ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་ཕྱི་དྲོ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་དྲོ་ཆུ་ཚོད་6་གི་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགོས་འདོད་དང་བྱིན་ཅན་གྱི་ནང་རྟེན་འདི་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་གཞུང་ནས་ཐིམ་ཕུག་ཁ་ཐུག་ལུ་གསོལ་ཐབ་བྱོན་གནང་ཡི། ཏེ་དེ་སྒང་གཞུང་ལམ་བདའ་སྟེ་སྦེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་འདི་ཚུ་གིས་བྱིན་ཅན་གྱི་ནང་རྟེན་འདི་ཚུ་ལས་ཕྱག་དབང་འདི་ཚུ་ཞུ་ནུག། ཏེ་འཕགས་པའི་དགོས་འདོད་འདི་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་སྦེ་ད་རེས་དགུང་ཞག་1་སེམས་རྟོགས་པ་རྫོང་ནང་བཞུགས་པའི་གི་ཤུལ་ལུ་ནངས་པ་རང་ཟླ་4་པའི་གི་ཚེས་1་ལུ་བཀྲ་ཤིས་ཆོས་རྫོང་ནང་ལུ་ཕེབས་གནང་ནི་ཨིན་མས། ཏེ་ད་ལས་ཕར་འཕགས་པའི་དགོས་འདོད་འདི་ཚུ་ཟླཝ་6་གི་རིང་ལུ་ཐིམ་ཕུག་ལུ་བཞུགས་ཏེ་སྦེ་རང་ཟླ་10་པའི་གི་ཚེས་1་ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་དུས་རབས་17་པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ཞལ་བཟོ་གནང་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལས་འགན་ལེན་ཤོག་འཛིན་འདི་ཚུ་ཉོ་ནི་གི་དུས་ཚོད་འདི་ཉིནམ་བཞི་ལས་བརྒལ་མེདཔ་ཨིན་མས། ཏེ་ད་ལྟོ་ཚུན་ཚོད་ལུ་འགན་ལེན་ཤོག་འཛིན་ཉོ་མི་མང་སུ་མང་སུ་ཐོན་དོ་ཡོད་མི་དང་ཏེ་ད་རེས་ཕྱི་རུ་ཆུ་ཚོད་ཕྱེད་དང་ལྔ་ཚུན་ཚོད་ལུ་མི་སྟོང་ཕྲག་13་མ་ལངམ་ཅིག་གིས་འགན་ལེན་ཤོག་འཛིན་འབུམ་11 དང་སྟོང་ཕྲག་22་ལྷགཔ་ཅིག་ཉོ་ནུག། ཏེ་འདི་ཚུ་ལས་མ་དངུལ་ཐེར་འབུམ་གཅིག་དང་ས་ཡ་123་མ་ལངམ་ཅིག་ཐོབ་ཡོདཔ་ཨིན་པས། ཏེ་འགན་ལེན་ཤོག་འཛིན་འདི་ཚུ་སྤྱི་ཟླ་འདི་གི་སྤྱི་ཚེས་2་ལས་བཙོང་ནི་འགོ་བཙུགས་ཡོདཔ་ཨིན་པས། ཏེ་འགན་ལེན་ཤོག་འཛིན་འདི་ནང་ལུ་མ་རྩ་བཙུགས་མི་འདི་ཚུ་ལུ་ལོ་ལྟར་བཞིན་དུ་ཁྲལ་མ་ཕོག་པའི་གི་སྐྱེད་བརྒྱ་ཆ་10་རེ་ཐོབ་ནི་ཨིན་མས། ཏེ་ཤོག་འཛིན་འདི་ཚུ་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་དེ་ལས་འབྲུག་རྒྱལ་ཉེན་སྲུང་ལས་འཛིན་དང་འབྲུག་གོང་འཕེལ་དངུལ་ཁང་དེ་བཟུམ་སྦེ་ཌི་ཀེ་དངུལ་ཁང་འདི་ཚུ་ནང་ལས་ཉོ་ཚུགས་ནི་ཨིནམ་མ་ཚད་རྒྱལ་གཞུང་འགན་ལེན་བདོག་གཏད་རྗེས་སུ་ཁང་གི་ཡོངས་འབྲེལ་ནང་ལས་ཐོབ་ཚུགས་ནི་ཨིན་མས། བེ་སི་ཀོབ་ཚེས་10་ཟེར་བའི་གི་གློག་བརྙན་གྱི་དུས་སྟོན་ལས་རིམ་འདི་ནང་ལུ་སྤ་རོ་ཨེཕ་སི་ཨེ་ཤི་ཡ་ཌྲིམ་དང་བདུན་ཟེར་མི་གི་གློག་བརྙན་གཉིས་ཀྱིས་རྒྱལ་ཁ་ཐོབ་ནུག། ཏེ་གློག་བརྙན་གྱི་འགྲན་བསྡུར་ལས་རིམ་འདི་ནང་ལུ་སྲུང་དང་དངོས་གསལ་གློག་བརྙན་བསྡོམས་ཏེ་16་གིས་དོ་འགྲན་འབད་ཡོདཔ་ཨིན་པས། ཏེ་ཉིནམ་བཞི་གི་ལས་རིམ་དེ་ཁ་ཙ་གསོལ་ར་འདི་ཚུ་བྱིན་ཏེ་སྦེ་མཇུག་བསྡུ་ཡོདཔ་ད་འདི་ཁར་ལུ་གློག་བརྙན་བཟོ་སྐྲུན་པ་དང་གཞུང་གི་འགོ་དཔོན་དེ་ལས་འཁྲབ་རྩེདཔ་དང་གློག་བརྙན་ནང་ལུ་སྤྲོ་བ་ཡོད་མི་འདི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་པས། རང་སོའི་རིག་པ་གཡོག་བཀོལ་ཏེ་སྲུང་བརྩམས་ཞིནམ་ལས་གློག་བརྙན་བཟོ་སྐྲུན་འབད་མི་གི་དབྱེ་ཁག་ནང་ལྷ་དབང་བློ་གྲོས་ཀྱིས་བཟོ་སྐྲུན་འབད་ཡོད་མི་གློག་བརྙན་བདུན་ཟེར་མི་གིས་གོལ་ཌེན་ཁ་དར་ཟེར་ཨང་དང་པ་ཐོན་ནུག། གློག་བརྙན་འདི་རང་སོའི་མི་ཚེ་ནང་འདྲོག་བྱེལ་དང་འཚེར་སྣང་སྐྱེས་ཏེ་ལཱ་འབད་མ་ནུམ་པར་སྡོད་དོ་ཡོད་མི་ཚུ་གི་སྐོར་ལས་སྦེ་བཟོ་ཡོདཔ་ཨིན་མས། དུས་ཅི་གི་བེ་སི་ཀོབ་ཚེས་10་གི་སྦེ་གནམ་མེད་ས་མེད་སེམས་དགའ་ཡི། ཏེ་ངེའི་གློག་བརྙན་གྱི་ཨིནསི་པི་རེ་ཤཱན་འདི་ང་ར་མཐོང་མི་དང་ང་ར་ཚོར་མི་ཨེགསི་པི་རི་ཡེནསི་འདི་ཚུ་ལས་ གཞི་བཞག་སྦེ་བཟོ་བཟོཝ་ཨིན་ཟེར་ཞུ་ནི། དེ་ལས་མངོན་གསལ་གློག་བརྙན་གྱི་དབྱེ་ཁག་ནང་སུ་རཇ་བྷ་ཊ་རའི་གིས་བཟོ་ཡོད་མི་སྤ་རོ་FC་A Shared Dream ཟེར་མི་གིས་ཨང་དང་པ་ཐོན་ནུག། ཏེ་མངོན་གསལ་གློག་བརྙན་འདི་སྤ་རོ་FC་འདི་འབྲུག་ལུ་རྐང་རྩེད་ཀྱི་སྡེ་ཚན་དྲག་ཤོས་ཅིག་སྦེ་འགྱོ་ཚུགས་མི་འདི་ལཱ་བརྩོན་ཤུགས་བསྐྱེད་དེ་འབད་བའི་གྲུབ་འབྲས་ཨིན་པའི་སྐོར་ལས་བཟོ་ཡོདཔ་ཨིན་མས། སུ་རཇ་བྷ་ཊ་རའི་གིས་སླབ་མི་ནང་རྒྱལ་ཁབ་ནང་དེ་བཟུམ་མའི་འགྲན་བསྡུར་ལས་རིམ་ཚུ་ནང་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར་ཨིན་མས། འགྲན་བསྡུར་འདི་ནང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་བདུན་ཡོད་ས་ལས་བསྟན་འཛིན་ཚེ་དབྱངས་ཀྱིས་བཟོ་ཡོད་མི་ཊེན་སི་པེ་རེན་སི་ཟེར་ཕོ་མོའི་དབྱེ་བ་གི་སྐོར་ལས་སྟོན་མི་མངོན་གསལ་གློག་བརྙན་འདི་གིས་ཨང་གཉིས་པ་ཐོན་ནུག། དུས་ཅི་གི་བེསི་ཀོབ་ནང་བཅའ་མར་གཏོགས་དེ་ལས་སི་ལ་ཁ་དར་ཐོབ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་བེསི་ཀོབ་ཀྱི་ཇུ་རི་དང་ཊིམ་ཚུ་ལུ་སེམས་ཀྱི་གཏིང་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ད་དེ་ལས་ཕར་ཨམ་སྲུ་དང་སློབ་ཕྲུག་གཞོན་ནུ་ཚུ་གློག་བརྙན་བཟོ་ནི་སྤྲོ་བ་ཡོད་པ་ཅིན་ཡང་མ་བཟོ་བར་གདོང་ཁར་འཐོན་གནང་ཟེར་ཞུ་ནི། རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་1000ལས་50གི་བར་ན་བྱིན་ནུག། འགྲན་བསྡུར་འདི་ནང་དྲང་པོའི་མི་ངོམ་དྲུག་ཡོདཔ་ད་ཁོང་ཆ་ཁྱབ་ནང་འཁོད་དང་ཕྱི་རྒྱལ་གྱི་གློག་བརྙན་བཟོ་སྐྲུན་འབད་མི་དང་སྒྱུ་རྩལ་མཁནམ་ཚུ་ཨིན་མས། ཏེ་དྲང་དཔོན་ཚུ་གིས་གློག་བརྙན་འདི་ཚུ་བརྗོད་དོན་ཁག་ཆེ་ཏོག་ཏོ་ཚུ་ལུ་གཞི་བཞག་སྟེ་ལེགས་ཤོམ་སྦེ་བཟོ་སྐྲུན་འབད་ནུག་ཟེར་བཤད་ཅི། Bhutanese film community. འབྲུག་ལུ་གློག་བརྙན་བཟོ་ནི་འགོ་བཙུགས་ཏེ་ར་གམ་མ་འགྱོཝ་ལས་ང་གིས་གློག་བརྙན་འདི་ཚུ་ག་ཅི་བཟུམ་ཐོན་འོང་ག་ཤེས་ར་མ་ཤེས། ཨིན་རུང་གློག་བརྙན་འདི་ཚུ་བལྟ་བའི་ཤུལ་ལུ་ནང་འཁོད་ཀྱི་སྲུང་འདི་ཚུ་ཤེས་ཐངས་ཧ་གོ་སྟེ་ཡིད་ཆེས་ཡི། ཏེ་སྲུང་འབྲི་མི་མང་ཤོས་ར་གཞོན་ཆུང་ཚུ་འབད་རུང་ལེགས་ཤོམ་སྦེ་ར་བཟོ་ནུག། Very young, but still have done a really wonderful job. ཏེ་དུས་ཅི་གི་བེསི་ཀོབ་ཚེས་10གི་ལས་རིམ་ནང་གྲལ་ཁར་གཏོགས་མི་མང་ཤོས་ཅིག་ར་ན་གཞོན་ཚུ་འབདཝ་ལས་ཤུལ་ལས་དེ་བ་ལྷགཔ་སྦེ་གློག་བརྙན་བཟོ་སྐྲུན་འབད་དེ་རྒྱལ་ཁབ་ནང་གློག་བརྙན་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་འབདཝ་ཨིན། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་གི་ཚེས་1གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ཐོག་དུས་ཆེན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཞིང་ཁར་སོན་བཏབ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་4པའི་གི་ཚེས་2ཆད་པའི་གི་3གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་ཆེན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་གཡང་ཁ་ཡོདཔ་ལས་ས་གཞི་འདི་ཚུ་ཕྱི་ཁར་བཙོང་ནི་རླུང་རྟ་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་འབདཝ་ད་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་ཀྱིས་གཙོས་པའི་རྒྱལ་བློན་འབངས་གསུམ་དང་སྤ་རོ་རྫོང་ཁག་གི་མི་སེར་ག་ར་གི་ཐུགས་འདོད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་རྒྱལ་ཁབ་ནང་མི་མཐུན་པའི་རྐྱེན་ངན་ཚུ་ཞི་ཐབས་ལུ་དམིགས་ཏེ་རང་ཟླ་གསུམ་པའི་གནམ་གང་སྤྱི་ཟླ་5པའི་སྤྱི་ཚེས་27ལས་སྤ་རོ་གདོང་དཀར་ལ་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་བྱིན་རླབས་ཅན་གྱི་རྒྱལ་བའི་བཀའ་འགྱུར་ཆེན་མོ་དག་གསར་འདི་དགེ་སློང་ཞལ་གྲངས་25གིས་ལྷག་གནང་ནི་དང་རང་ཟླ་4པའི་ཚེས་15ལུ་དུས་ཆེན་ལྔ་འཛོམས་དང་བསྟུན་དྲོ་པ་གནས་བརྟན་16དང་ཉི་མ་རྣམ་རྒྱལ་སྟོང་མཆོད་ཀྱི་ཚོགས་འཁོར་བསྐོར་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་སློབ་གྲྭ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་777-5156ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གསུམ་པའི་གནམ་གང་ལས་རང་ཟླ་4པའི་ཚེས་15ཚུན་ཉིན་གྲངས་16གི་རིང་ལུ་ཐིམ་ཕུག་སྟག་ལ་བཀྲ་ཤིས་འབྲུག་རྒྱལ་དགེ་འདུན་སློབ་གྲྭ་ནང་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བེམ་ཨ་ལེམ་མཆོག་གིས་དད་ཞིང་ཕུད་རྡོག་གཅིག་ལས་གཏེར་བཞེས་ཏེ་ཡོད་པའི་རྒྱལ་བའི་བཀའ་འགྱུར་ཆེན་པོ་འདི་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཤི་བུདྡྷ་རྣམ་གཉིས་ཀྱིས་སྦྱིན་བདག་མཛད་ཐོག་ལས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་པོ་དག་གསར་ལྷག་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་སྟག་ལ་སློབ་གྲྭའི་བླམ་དང་གཅིག་ཁར་17676538དང་ཡང་ཅིན་སློབ་དཔོན་དང་གཅིག་ཁར་17955758ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་4པའི་ཚེས་1ལས་འབྲུག་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་1ཚུན་ཉིན་གྲངས་ལྔ་གི་རིང་ལུ་གཞུང་གྲྭ་ཚང་གི་ཡོན་ཏན་སློབ་དཔོན་མཆོག་གི་དབུ་བཞུགས་ཐོག་བྱིན་ཅན་གྱི་གནས་བྱམས་པ་ལྷ་ཁང་ལུ་སྦེ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་སྒར་མདོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་4པའི་ཚེས་11དང་12་སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་2པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33-78888 དེ་ལས་33-787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956 ལུ་European Broadcasting Union གིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤེ་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་དེ་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ཨེ་ཤེ་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་འཇུག་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་6པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་776795དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདོད་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བདེ་ཆེན་ཆོས་གླིང་ལུ་ཕའི་བར་ཨེགསི་པེན་ཤཱན་གྱི་དོན་ལུ་HDPE ཌག་ལེ་ཡིང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714880དང་ཀླད་ཀོར་2343434དེ་ལས་ཐད་ཀར་ཨང་4027ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲེལ་ལོ་རང་ཟླ་3པའི་གི་གནམ་གང་སྤྱི་ཟླ་5པའི་སྤྱི་ཚེས་27ལུ་མཁན་སློབ་འདུ་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་ལྡན་གྲྭ་ཚང་དམངས་རྣམ་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཕེབས་གྲལ་བརྩམས་ཏེ་དགུང་ཞག་གསང་ཟབ་བཤད་གྲྭ་ནང་ལུ་བཞུགས་གནང་ནི་དང་རང་ཟླ་4པའི་ཚེས་1སྤྱི་ཟླ་5པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་རང་ལུགས་ཆིབས་གྲལ་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་ནི་ཟེར་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། གསོ་བ་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་25ཚུན་རང་ཟླ་4པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁ་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཡི་ཚང་ལ་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་29ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་གལ་ཆོག་ཚུ་དང་གྲོས་བསྡུར་འདི་དྲག་ཤོས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་དེ་ལས་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་ གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གིས་བསྡོམས་ཏེ་གི་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲས་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གི་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གི་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གི་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གི་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གི་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་ཅིག་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་ཇོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། ཇོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེསཔ་མས་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་སྦེ་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསལ་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། དེ་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགསཔ་ཟེར་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI། ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་ཁྱད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོཀ་ལགས་གཟེར་ནད་ཟེར་སི་ཊོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་འདུག། ད་ལྟོ་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པ་ཅིན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟེརཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་ངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད། ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོཔ་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགསཔ་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རུང་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་གཡས་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་གཡས་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་གཡས་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་གཡས་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ ད་སྣུམ་འཁོར་གྱིས་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། དེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཐོག་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོར་ང་བཅས་ཁག་ཕྱེ་སྟེ་སོ་སོ་སྦེ་ཁག་ཕྱེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕོག་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགསར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགསར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ལགས་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་སྡེར་མོ་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་འཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགསར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ལགས་ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས་ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེགསར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས་ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁར་གྱི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས་ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབབ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབབ་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པའི་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱིས་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ཏོ་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་ སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་གོ་བརྡ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ཏོ་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་ད་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོ་བ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ལགས་ཨ་ནེ་སྦེ་ཕར་ལས་ཨ་ནེ་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ད་ཞུཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་བྱས་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམས་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནང་ལུ་ཞུ་ནི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ངེ་གི་ནང་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་པ་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་སུ་160་ལས་ཡར་ད་མཐོ་ཤོས་འདི་160་ལས་ཡར་ད་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100་ལས་ཡར་ད་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་ཡང་མིན་འདུག་ཟེར། བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུང་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་ལུ་མཁས་མཆོག་ཚུ་གིས་གསུང་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདོད་ཁྲིའི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བདེ་ཆེན་ཆོས་གླིང་ལུ་ཕའི་བར་ཨེགསི་པེན་ཤཱན་གྱི་དོན་ལུ་HDPE duct laying གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་10ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714880དང་ཀླད་ཀོར་2343434དེ་ལས་ཐད་ཀར་ཨང་4027ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་གསུམ་པའི་གི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་27ལུ་མཁན་སློབ་འདུ་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་ལྡན་གྲྭ་ཚང་དམངས་རྣམ་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཕེབས་གྲལ་བརྩམས་ཏེ་དགུང་ཞག་གསང་ཟབ་བཤད་གྲྭ་ནང་ལུ་བཞུགས་གནང་ནི་དང་རང་ཟླ་བཞི་པའི་ཚེས་1་སྤྱི་ཟླ་ལྔ་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་རང་ལུགས་ཆིབས་གྲལ་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་ཐིམ་ཕུག་གི་གཞུང་ལམ་ལས་བྱོན་ནི་ཟེར་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། གསོ་བ་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་25ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁ་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཆོས་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཡིག་ཚང་ལ་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་5པའི་སྤྱི་ཚེས་29ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་ཐོག་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ལ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགོས་འདོད་དང་བྱིན་ཅན་གྱི་ནང་རྟེན་འདི་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་ཁ་ཐུག་ལུ་གསོལ་ཐབ་ཅིག་གནང་ཡི། འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལས་གནས་སྤོ་འགྱོ་མི་འདི་སྤྱི་ལོ་2021ལས་24གི་བར་ན་ལུ་ལོག་ལྟབ་ཀྱི་རྩིས་ཡར་སེང་སོང་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགོས་འདོད་དང་བྱིན་ཅན་གྱི་ནང་རྟེན་འདི་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་ཁ་ཐུག་ལུ་གསོལ་ཐབ་ཅིག་གནང་ཡི། ཏེ་དེ་སྒང་གཞུང་ལམ་བདའ་སྟེ་སྦེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་འདི་ཚུ་གིས་བྱིན་ཅན་གྱི་ནང་རྟེན་འདི་ཚུ་ལས་ཕྱག་དབང་འདི་ཚུ་ཞུ་ནུག། ཏེ་འཕགས་པའི་དགོས་འདོད་འདི་ཚུ་ཡང་སྔར་སྲོལ་ལམ་ལུགས་དང་འཁྲིལ་ཏེ་སྦེ་ད་རེས་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་གི་ཤུལ་ལུ་ནངས་པ་རང་ཟླ་4པའི་གི་ཚེས་1ལུ་བཀྲ་ཤིས་ཆོས་རྫོང་ནང་ཕེབས་གནང་ནི་ཨིན་མས། ཏེ་ད་ལས་ཕར་འཕགས་པའི་དགོས་འདོད་འདི་ཚུ་ཟླཝ་དྲུག་གི་རིང་ལུ་ཐིམ་ཕུག་ལུ་བཞུགས་ཏེ་སྦེ་རང་ཟླ་10པའི་གི་ཚེས་1ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་དུས་རབས་17པའི་གི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ཞལ་བཙུགས་གནང་ནུག། རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་བཏང་མི་ལེ་ཤ་ཐོན་དོ་ཡོད་མི་དང་བསྟུན་ཏེ་སྦེ་གཞུང་གིས་རྒྱལ་ཁབ་ཀྱི་ས་གནས་ཐེམ་ཐད་ཁ་ལས་ཕར་འཕྲུལ་རྟ་བསྐྱར་གསོ་འབད་ས་འདི་ཚུ་མང་སུ་སྦེ་བཙུགས་ནི་གི་ལཱ་འགོ་ཡོདཔ་སྦེ་གསལ་བསྒྲགས་འབད་ཡི། ཏེ་དེ་རྩིས་ཕབ་པ་ཅིན་སྤྱི་ལོ་2030ལས་གློག་ཤུགས་ཀྱི་སྣུམ་འཁོར་15ལུ་འཕྲུལ་རྟ་བསྐྱར་གསོ་འབད་ས་རེ་ཡོདཔ་སྦེ་བཟོ་ནི་གི་རྩིས་ཨིན་པས། ཏེ་དེ་སྦེ་ལཱ་འགོ་སྒྲིག་དགོ་མི་འདི་རྒྱལ་ཁབ་ནང་ལུ་གློག་ཤུགས་ཀྱི་གཞི་རྟེན་མཐུན་རྐྱེན་འདི་ཚུ་ཡར་རྒྱས་གཏང་ནི་དང་བཙོག་རླུང་མར་ཕབ་འབད་ནི་གི་རྒྱལ་ཡོངས་ཀྱི་ཐབས་ཇུས་ཡོད་མི་གི་ཆ་ཤས་ཅིག་ཨིན་མས། རྒྱལ་ཁབ་ནང་འཕྲུལ་རྟ་བསྐྱར་གསོ་འབད་ས་མང་སུ་སྦེ་བཙུགས་ནིའི་ལཱ་འགོ་ཡོད་པའི་སྐོར་ལས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ད་རེས་རྒྱལ་ཡོངས་ཚོགས་འདུ་གི་སྒྲིག་བཀོད་ལས་རིམ་ནང་ཞུ་ཡི། དེ་ཡང་ནུས་ཤུགས་རྩེ་ཕུད་ཀྱི་འཐུས་མི་གིས་རྒྱལ་ཁབ་ནང་འཕྲུལ་རྟ་བསྐྱར་གསོ་འབད་ས་ཉུང་སུ་ཅིག་ལས་བརྒལ་མེད་པའི་ནང་ལས་རྫོང་ཁག་གི་ཁྲོམ་དང་གཞུང་ལམ་བདའ་སྟེ་དག་པ་ཅིག་ལས་མེདཔ་མ་ཚད་ཡོད་མི་ཚུ་ཡང་ལེགས་ཤོམ་སྦེ་ལཱ་འབད་མ་བཏུབ་པར་འདུག་ཟེར་དྲི་བ་ཞུ་མི་ལུ་ལན་སྦེ་ཞུ་ཡོདཔ་ཨིན། ཏེ་ས་གོ་འདི་གཅིག་ལས་བརྒལ་མེད། དེ་གི་ཤུལ་ད་དེ་གི་སྦེ་སྣུམ་འཁོར་ཚུ་ཚད་མེདཔ་སྦེ་ཏེ་གྱལ་སྒུག་སྟེ་གི་སྦེ་གྱལ་སྒྲིག་སྟེ་གི་སྦེ་ཡོད་པའི་སྒོ་ལས་ཏེ་དེ་ཚུ་ད་ཏེ་ཡར་སོ་གི་ཟེར་བ་ཅིན་འཕྲུལ་རྟ་མེད། དེ་གི་ནུས་ཤུགས་ཀྱིས་མ་ལོང་། ཏེ་སྡོད་ད་གི་ཟེརཝ་ད་ལུ་རོགས་མགྱོནམ་གྱི་དུས་ཚོད་ཀྱིས་འགྱོ་མ་བཏུབ་པའི་གི་དཀའ་ངལ་ལས་ཏེ་དེ་སྦེ་མང་རབས་ཅིག་ར་ཏེ་ཐོན་ཏེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་རེས་རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་700ལྷགཔ་ཅིག་ཐོ་བཀོད་འབད་ནུག། ཨིན་རུང་ད་རེས་རྒྱལ་ཁབ་ནང་འཕྲུལ་རྟ་བསྐྱར་གསོ་འབད་ས་75རྐྱངམ་ཅིག་ཡོདཔ་ད་དེ་ཚུ་ཡང་མང་ཤོས་ར་ནུབ་ཕྱོགས་ཀྱི་ས་གནས་ཐིམ་ཕུག་སྤ་རོ་ཕུན་ཚོགས་གླིང་ལུ་ཡོདཔ་ཨིན་མས། ཏེ་འཐུས་མི་དང་འཁྲིལཝ་ད་ད་རེས་ཡོད་པའི་འཕྲུལ་རྟ་བསྐྱར་གསོ་འབད་ས་བཞི་མེདཔ་ཐལ་སོ་ནུག་ཟེར་ཨིནམ་ད་ལ་ལུ་ཅིག་གློག་ཤུགས་ཀྱི་སྣུམ་འཁོར་གསརཔ་ཐོན་མི་ཚུ་གིས་ལག་ལེན་འཐབ་མི་བཏུབ་པས་ཟེར་ཞུ་ཡི། དེ་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ངོས་ལེན་ཡོདཔ་སྦེ་ཞུ་སྟེ་འཕྲུལ་རྟ་བསྐྱར་གསོ་འབད་ས་བཟོ་སྐྲུན་དང་ཉམས་བཅོས་ཀྱི་ལཱ་དེ་ལས་བདག་དབང་གི་འགན་ཁུར་ཧྲིལ་བུམ་འབྲུག་གློག་མེ་ལས་འཛིན་ལུ་སྤྲོད་འོང་ཟེར་ཞུ་ཡི། ད་རུང་བློན་པོ་གིས་ལཱ་དེ་གི་དོན་ལུ་དངུལ་རྩིས་ལྷན་ཁག་གིས་མ་དངུལ་རྒྱབ་སྐྱོར་འབད་འོང་ཟེར་ཞུ་ཡི། ནཱ་ལས་ཕར་ད་ཚུར་ང་བཅས་ར་གི་རེ་བ་ར་འབད་དེ་འབད་རུང་ར་ད་ག་དེ་དྲག་དྲག་ནུས་ཤུགས་ལས་བཏོན་མི་གི་ཏེ་སྣུམ་འཁོར་འདི་ལག་ལེན་ཅིག་འཐབ་ཚུགས་པ་ཅིན་མར་ཁུ་འདི་ང་བཅས་ར་རྒྱལ་ཁབ་ནང་མིན་འདུག་ལགས། ཕྱི་ཁ་ལས་བཏོན་དགོ་པས། དེ་འབདཝ་ལས་བརྟེན་ཏེ་གློག་མེ་འདི་ང་བཅས་ར་རྒྱལ་ཁབ་ནང་འདུག། ཨ་ནི་ཅིག་ལོངས་སྤྱོད་ཚུགས་པ་ཅིན་ལགས་སྦེ་ཏེ་དེ་ར་དྲག་པས་ཟེར་སླབ་པས། ད་ང་བཅས་ལྷན་རྒྱས་གཞུང་ཚོགས་ཀྱི་གྲོས་ཐག་དེ་སྦེ་ར་ཆོད་ཅི། ད་རུང་བློན་པོ་གིས་ཞུ་མི་ནང་ལཱ་འདི་ཚུ་དུས་ཅི་ར་འགོ་བཙུགས་ཆོགཔ་སྦེ་ཡོད་ཟེར་ཨིནམ་ད་རྫོང་ཁག་ག་ར་ནང་འཕྲུལ་རྟ་བསྐྱར་གསོ་འབད་ས་འགྲན་ཟླ་འོང་ནི་གི་དོན་ལས་ས་གོ་ཚུ་གདམ་ཁ་རྐྱབ་འོང་ཟེར་ཨིན་མས། ཏེ་རྒྱལ་ཁབ་ནང་སྤྱི་ལོ་2030ལས་གློག་ཤུགས་ཀྱི་སྣུམ་འཁོར་སྟོང་ཕྲག་16ལྷགཔ་ཅིག་འོང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་ལས་ཕྱི་རྒྱལ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་འཛམ་གླིང་དངུལ་ཁང་གིས་ཁ་ཙ་འབྲུག་གི་གནས་སྟངས་སྙན་ཞུ་གསར་གཏོད་འབད་མི་ཅིག་དང་འཁྲིལ་བ་ཅིན་གནས་སྤོ་འགྱོ་མི་འདི་སྤྱི་ལོ་2021ལས་24གི་བར་ན་ལུ་ལོག་ལྟབ་ཀྱི་རྩིས་ཡར་སེང་འགྱོ་སྟེ་ཡོདཔ་སྦེ་བཀོད་ནུག། ཏེ་དེ་གི་ནང་ལས་མང་ཤོས་ར་ན་གཞོན་དང་ཞི་གཡོགཔ་འདི་ཚུ་འགྱོ་ཡོདཔ་ཨིན་པས། ཏེ་གནས་སྤོ་འགྱོ་མི་གི་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་དང་ཤུལ་ལས་དེ་གི་ཉེན་ཁ་ཡོད་མི་གི་དཀའ་ངལ་འདི་ཚུ་སེལ་ནི་གི་དོན་ལས་ཐབས་ལམ་འདི་ཚུ་ཡང་རྐྱབ་ནི་འབད་དེ་འབད་དོ། སྙན་ཞུ་དང་འཁྲིལཝ་ད་འབྲུག་མི་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་འགྱོ་མི་འདི་སྤྱི་ལོ་2015ལས་ཡར་སེང་འགྱོ་ནི་འགོ་བཙུགས་ཡོདཔ་ད་སྤྱི་ལོ་2021ལུ་སྟོང་ཕྲག་12ལྷགཔ་ཅིག་འབད་ས་ལས་སྤྱི་ལོ་2024ལུ་སྟོང་ཕྲག་25ལྷགཔ་ཅིག་ལུ་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་ནད་ཡམས་མ་ཐོན་པའི་ཧེ་མ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་ཟླ་རིམ་བཞིན་དུ་འབྲུག་མི་ཕྱི་རྒྱལ་ལུ་འགྱོ་མི་500དེ་ཅིག་འབད་ས་ལས་སྤྱི་ལོ་2023འགོ་བཙུགས་ཁམས་ཅིག་ལུ་5000ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་ཨིན་མས། དེ་ཚུ་གི་གྲས་ལས་མང་ཤོས་ར་འབྲུག་པའི་ན་གཞོན་དང་ཤེས་ཡོན་ཡོད་མི་ཨིནམ་ད་བརྒྱ་ཆ་ལས་53ལྷགཔ་ཅིག་མཐོ་རིམ་ཤེས་ཚད་ཡོད་མི་དང་བརྒྱ་ཆ་ལས་49ཤེས་ཡོདཔ་ཚུ་ཨིནམ་སྦེ་བཀོད་ནུག། ཏེ་ཤེས་རིག་ལས་སྡེ་ལས་ཕྱི་རྒྱལ་ལུ་འགྱོ་མི་བརྒྱ་ཆ་25ཡོདཔ་ད་ན་ཧིང་དགོངས་ཞུ་འབད་མི་ཚུ་གི་གྲས་ལས་བརྒྱ་ཆ་70མ་ལངམ་ཅིག་ཤེས་རིག་དང་གསོ་བའི་ལས་སྡེ་ནང་ལས་ཡོདཔ་སྦེ་ཨིན་མས། དེ་གིས་སྦེ་འཛམ་གླིང་དངུལ་ཁང་གིས་ཤེས་རིག་དང་གསོ་བའི་ལས་སྡེ་ལས་རིག་རྩལ་དང་ཉམས་མྱོང་ཡོད་མི་མང་ཤོས་ཅིག་ར་ཕྱི་རྒྱལ་ལུ་འགྱོ་མི་དེ་གིས་འབྲུག་ལུ་མི་མང་ཞབས་ཏོག་བྱིན་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། Shows is that this is a classic case of brain drain. ཨ་ནི་རིག་རྩལ་ཡོད་མི་མི་ངོམ་ཚུ་ཕྱི་རྒྱལ་ལུ་འགྱོཝ་ད་རྒྱལ་ཁབ་ཀྱི་དཔལ་འབྱོར་ལུ་ཐོ་ཕོགཔ་ཨིན། དེ་ཡང་ང་བཅས་ཀྱི་ཞི་གཡོགཔ་དང་དཔལ་འབྱོར་གྱི་གནས་སྟངས་སྐྱོ་སུ་འགྱོ་ས་མཐོངམ་མས། A weakening of some of the civil service. ཏེ་སྙན་ཞུ་དང་འཁྲིལ་བ་ཅིན་དེ་སྦེ་ཕྱི་རྒྱལ་ལུ་འགྱོ་མི་གནད་དོན་གཙོ་བོ་ཅིག་སྒེར་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཚད་ཅིག་ལས་མེད་མི་དང་མི་མང་ལས་སྡེ་ཚུ་ནང་ལཱ་གཡོག་གི་གནས་སྟངས་སྐྱོ་དྲགས་སྦེ་ཡོད་མི་དང་འོང་འབབ་མེད་མི་དེ་བཟུམ་སྦེ་ཤེས་ཡོན་ཡར་དྲག་བཏང་ནི་གི་གོ་སྐབས་མེད་ནི་དེ་གིས་ཨིནམ་སྦེ་བཀོད་ནུག། ཨིན་རུང་ཕྱི་རྒྱལ་ལུ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་ཁར་ཤེས་ཡོན་གྱི་གོ་སྐབས་དང་ཨོསི་ཊྲེ་ལི་ཡ་བཟུམ་གྱི་རྒྱལ་ཁབ་ཚུ་ནང་ལུ་སྤྱོད་ཐམ་གྱི་སྲིད་བྱུས་འདི་སྟབས་བདེ་ཏོག་ཏོ་སྦེ་ཡོད་མི་ལུ་བརྟེན་འབྲུག་མི་ཚུ་ཕྱི་རྒྱལ་ལུ་གནས་སྤོ་འགྱོཝ་མས་ཟེར་ཨིན་མས། ཏེ་འཛམ་གླིང་དངུལ་ཁང་གིས་འབད་བ་ཅིན་འབྲུག་ལུ་སྒེར་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཚུ་ལེགས་ཤོམ་བཟོ་དགོཔ་སྦེ་རྒྱབ་སྣོན་འབདཝ་ཨིན་མས། If Bhutan wants to keep some of this talent here, there need to be གནད་དོན་འདི་གདོང་ལེན་འབད་ནི་གི་དོན་ལས་ཐབས་ལམ་དང་སྲིད་བྱུས་ཚུ་སྒྲིང་སྒྲིང་སྦེ་བཟོ་དགོཔ་འདུག། མི་ཚུ་གིས་སྒེར་གྱི་ལས་སྡེ་འདི་གིས་གོ་སྐབས་དང་དཔལ་འབྱོར་ཡར་དྲག་བཏང་ནི་ནང་ཕན་ཐོགས་མ་ཚུགསཔ་ལས་དགོངས་ཞུ་འབད་དོ་ཡོདཔ་ལས་དེ་གི་དོན་ལུ་སྒེར་གྱི་ལས་སྡེ་ཚུ་ཡང་ཡར་དྲག་བཏང་དགོཔ་འདུག། Private sector are too constrained and that they don't have the opportunity to thrive and to grow in this economy. ད་རུང་སྙན་ཞུ་ནང་ལཱ་འབད་སའི་ས་གོ་ནང་གནས་སྟངས་ལེགས་ཤོམ་སྦེ་བཟོ་དགོ་པའི་ཁར་ཞི་གཡོགཔ་སྦེ་འབད་བ་ཅིན་གསོ་བ་དང་ཤེས་རིག་གི་ལས་སྡེ་ཚུ་ནང་འཐུས་ཀྱི་ཐབས་ལམ་ཡར་སེང་འབད་ནི་དང་གཞི་རྟེན་མཐུན་རྐྱེན་ཡར་དྲག་བཏང་ནི་དེ་ལས་རིག་རྩལ་གྱི་སྦྱོང་བརྡར་ཚུ་ཡང་བྱིན་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ཤེས་ཡོན་འཕྲོ་མཐུད་ལྷབ་ནི་གི་གདམ་ཁ་ཚུ་ཡང་བྱིན་དགོཔ་འདུག་ཟེར་བཀོད་ནུག། We now have a set of policy recommendations and we are also looking at international. ང་བཅས་ལུ་སྲིད་བྱུས་ཀྱི་རྒྱབ་སྣོན་དང་རྒྱལ་སྤྱི་གི་ཁྱད་ཆོས་ཚུ་ཡོད། ད་རུང་ཧེ་མམ་གྱི་བདུན་ཕྲག་ནང་ལས་སྡེ་ཁག་གི་བར་ན་ལྷོ་ཨེ་ཤི་ཡ་གི་ལས་མི་ཞལ་འཛོམས་ཅིག་ཚོགས་ཡི། ཏེ་གནད་དོན་འདི་ཚུ་ལུ་གཞི་བཞག་སྟེ་ང་བཅས་ཀྱིས་འབྲུག་གཞུང་དང་གཅིག་ཁར་མཉམ་འབྲེལ་འབད་དེ་ཐབས་ལམ་དྲག་ཤོས་ཚུ་བཟོ་བའི་སྒང་ར་ཡོད། What are the best policies that can help retain people or bring them back? ཏེ་སྙན་ཞུ་གསར་བཏོན་འབད་ས་ལུ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་འབྲུག་ལུ་ལཱ་འབད་སའི་ས་ཁོངས་སྟབས་བདེ་ཏོག་ཏོ་དང་དངུལ་ཕོགས་ཀྱི་ཐབས་ལམ་ཚུ་ཡར་དྲག་འབད་དགོཔ་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལས་སྐྱེལ་ལེན་ཤོག་འཛིན་འདི་ཚུ་ཉོ་ནི་གི་དུས་ཚོད་འདི་ཉིནམ་བཞི་ལས་བརྒལ་མེདཔ་ཨིན་མས། ཏེ་ད་ལྟོ་ཚུན་ཚོད་ལུ་སྐྱེལ་ལེན་ཤོག་འཛིན་ཉོ་མི་མང་སུ་མང་སུ་ཐོན་དོ་ཡོདཔ་ད་དེ་ད་རེས་ཕྱི་རུ་ཆུ་ཚོད་5་ཚུན་ཚོད་ལུ་མི་13,000མ་ལངམ་ཅིག་གིས་སྐྱེལ་ལེན་ཤོག་འཛིན་112,022ལྷགཔ་ཅིག་ཉོ་ནུག། ཏེ་དེ་ཚུ་ལས་དངུལ་ཀྲམ་ཐེར་འབུམ་གཅིག་དང་ས་ཡ་123མ་ལངམ་ཅིག་ཐོབ་ཡོདཔ་ཨིན་པས། ཏེ་སྐྱེལ་ལེན་ཤོག་འཛིན་འདི་ཚུ་སྤྱི་ཟླ་འདི་གི་ཕྱི་ཚེས་2ལས་བཙོང་ནི་འགོ་བཙུགས་ནུག། སྐྱེལ་ལེན་ཤོག་འཛིན་འདི་ནང་ལུ་མ་རྩ་བཙུགས་མི་འདི་ཚུ་ལུ་ལོ་ལྟར་བཞིན་དུ་ཁྲལ་མ་ཕོག་པའི་གི་སྐྱེད་བརྒྱ་ཆ་10རེ་ཐོབ་ནི་ཨིན་མས། ཏེ་ཤོག་འཛིན་འདི་ཚུ་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་དེ་ལས་འབྲུག་རྒྱལ་ཉེན་སྲུང་ལས་འཛིན་དང་འབྲུག་གོང་འཕེལ་དངུལ་ཁང་དེ་བཟུམ་སྦེ་སྒྲིག་བཀོད་དངུལ་ཁང་འདི་ཚུ་ནང་ལས་ཉོ་ཚུགས་ནི་ཨིནམ་མ་ཚད་རྒྱལ་གཞུང་རྒྱལ་ལེན་རྡོག་ཐེ་བརྗེ་སོར་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཐོབ་ནི་ཨིན་མས། བེས་ཀོབ་ཚེས་10ཟེར་བའི་གི་གློག་བརྙན་གྱི་དུས་སྟོན་ལས་རིམ་ནང་ལུ་སྤ་རོ་ཨེཕ་སི་ཨ་ཤི་ཡ་ཌྲིམ་དང་དོན་ཟེར་མི་གི་གློག་བརྙན་གཉིས་ཀྱིས་རྒྱལ་ཁ་ཐོབ་ནུག། ཏེ་གློག་བརྙན་གྱི་འགྲན་བསྡུར་ལས་རིམ་འདི་ནང་ལུ་སྲུང་དང་མངོན་གསལ་གློག་བརྙན་བསྡོམས་ཏེ་16གིས་དོ་འགྲན་འབད་ཡོདཔ་ཨིན་པས། ཏེ་ཉིནམ་བཞི་གི་ལས་རིམ་དེ་ཁ་ཙ་གསོལ་ར་དེ་ཚུ་བྱིན་ཏེ་སྦེ་མཇུག་བསྡུ་ཡོདཔ་ད་དེ་ཁར་ལུ་གློག་བརྙན་བཟོ་སྐྲུན་པ་དང་གཞུང་གི་འགོ་དཔོན་དེ་ལས་འཁྲབ་རྩེདཔ་དང་གློག་བརྙན་ནང་ལུ་སྤྲོ་བ་ཡོད་མི་དེ་ཚུ་གིས་གྲལ་ཁར་གཏོགས་ཡོདཔ་ཨིན་པས། རང་སོའི་རིག་པ་གཡོག་བཀོལ་ཏེ་སྲུང་བརྩམས་ཞིནམ་ལས་གློག་བརྙན་བཟོ་སྐྲུན་འབད་མི་གི་དབྱེ་ཁག་ནང་ལྷ་དབང་བློ་གྲོས་ཀྱིས་བཟོ་སྐྲུན་འབད་ཡོད་མི་གློག་བརྙན་དོན་ཟེར་མི་གིས་གོལ་ཌེན་ཁ་དར་ཟེར་ཨང་དང་པ་ཐོན་ནུག། གློག་བརྙན་འདི་རང་སོའི་མི་ཚེ་ནང་འདྲོག་བྱེལ་དང་འཚེར་སྣང་སྐྱེས་ཏེ་ལཱ་འབད་མ་ནུམ་པར་སྡོད་དོ་ཡོད་མི་ཚུ་གི་སྐོར་ལས་སྦེ་བཟོ་ཡོདཔ་ཨིན་མས། དུས་ཅི་གི་བེས་ཀོབ་ཚེས་10གི་སྦེ་གནམ་མེད་ས་མེད་སེམས་དགའ་ཡི། ཏེ་ངེའི་གློག་བརྙན་གྱི་ཨིནསི་པི་རེ་ཤཱན་འདི་ང་ར་མཐོང་མི་དང་ང་ར་ཚོར་མི་ཨེགསི་པི་རི་ཡེནསི་འདི་ཚུ་ལས་གཞི་བཞག་སྦེ་བཟོ་བཟོཝ་ཨིན་ཟེར་ཞུ་ནི། དེ་ལས་མངོན་གསལ་གློག་བརྙན་གྱི་དབྱེ་ཁག་ནང་སུ་རཇ་བྷ་ཊ་རའི་གིས་བཟོ་ཡོད་མི་སྤ་རོ་ཨེཕ་སི་ཨ་ཤི་ཡ་ཌྲིམ་ཟེར་མི་གིས་ཨང་དང་པ་ཐོན་ནུག། ཏེ་མངོན་གསལ་གློག་བརྙན་འདི་སྤ་རོ་ཨེཕ་སི་འདི་འབྲུག་ལུ་རྐང་རྩེད་ཀྱི་སྡེ་ཚན་དྲག་ཤོས་ཅིག་སྦེ་འགྱོ་ཚུགས་མི་འདི་ལཱ་བརྩོན་ཤུགས་བསྐྱེད་དེ་འབད་བའི་གྲུབ་འབྲས་ཨིན་པའི་སྐོར་ལས་བཟོ་ཡོདཔ་ཨིན་མས། སུ་རཇ་བྷ་ཊ་རའི་གིས་སླབ་མི་ནང་རྒྱལ་ཁབ་ནང་དེ་བཟུམ་མའི་འགྲན་བསྡུར་ལས་རིམ་ཚུ་ནང་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར་ཨིན་མས། འགྲན་བསྡུར་འདི་ནང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་བདུན་ཡོད་ས་ལས་བསྟན་འཛིན་ཚེ་དབྱངས་ཀྱིས་བཟོ་ཡོད་མི་ཊཱནས་པེ་རེན་སི་ཟེར་ཕོ་མོའི་དབྱེ་བ་གི་སྐོར་ལས་སྟོན་མི་མངོན་གསལ་གློག་བརྙན་འདི་གིས་ཨང་གཉིས་པ་ཐོན་ནུག། དུས་ཅི་གི་བེསི་ཀོབ་ནང་བཅའ་མར་གཏོགས་ད་ལས་གསོལ་རས་ཁ་དར་ཐོབ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་བེསི་ཀོབ་ཀྱི་ཇུ་རི་དང་ཊིམ་ཚུ་ལུ་སེམས་ཀྱི་གཏིང་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ད་དེ་ལས་ཕར་ཨམ་སྲུ་དང་སློབ་ཕྲུག་གཞོན་ནུ་ཚུ་གློག་བརྙན་བཟོ་ནི་སྤྲོ་བ་ཡོད་པ་ཅིན་ཡང་མ་བཟའ་བར་གདོང་ཁར་འཐོན་གནང་ཟེར་ཞུ་ནི། རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་20,000་ལས་50་གི་བར་ན་བྱིན་ནུག། འགྲན་བསྡུར་འདི་ནང་དྲང་པོའི་མི་ངོམ་དྲུག་ཡོདཔ་ད་ཁོང་ཆ་ཁྱབ་ནང་འཁོད་དང་ཕྱི་རྒྱལ་གྱི་གློག་བརྙན་བཟོ་སྐྲུན་འབད་མི་དང་སྒྱུ་རྩལ་མཁནམ་ཚུ་ཨིན་མས། ཏེ་དྲང་དཔོན་ཚུ་གིས་གློག་བརྙན་འདི་ཚུ་བརྗོད་དོན་ཁག་ཆེ་ཏོག་ཏོ་ཚུ་ལུ་གཞི་བཞག་སྟེ་ལེགས་ཤོམ་སྦེ་བཟོ་སྐྲུན་འབད་ནུག་ཟེར་བཤད་ཅི། Bhutanese film community. འབྲུག་ལུ་གློག་བརྙན་བཟོ་ནི་འགོ་བཙུགས་ཏེ་ར་གམ་མ་འགྱོཝ་ལས་ང་གིས་གློག་བརྙན་འདི་ཚུ་ག་ཅི་བཟུམ་ཐོན་འོང་ག་ཤེས་ར་མ་ཤེས། ཨིན་རུང་གློག་བརྙན་འདི་ཚུ་བལྟ་བའི་ཤུལ་ལུ་ནང་འཁོད་ཀྱི་སྲུང་འདི་ཚུ་ཤེས་ཐངས་ཧ་གོ་སྟེ་ཡིད་ཆེས་ཡི། ཏེ་སྲུང་འབྲི་མི་མང་ཤོས་ར་གཞོན་ཆུང་ཚུ་འབད་རུང་ལེགས་ཤོམ་སྦེ་ར་བཟོ་ནུག། Very young, but still have done a really wonderful job. ཏེ་དུས་ཅི་གི་བེསི་ཀོབ་ཚེས་10་གི་ལས་རིམ་ནང་གྲལ་ཁར་གཏོགས་མི་མང་ཤོས་ཅིག་ར་ན་གཞོན་ཚུ་འབདཝ་ལས་ཤུལ་ལས་དེ་བ་ལྷགཔ་སྦེ་གློག་བརྙན་བཟོ་སྐྲུན་འབད་དེ་རྒྱལ་ཁབ་ནང་གློག་བརྙན་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་འདི་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་ཁ་ཐུག་ལུ་གསོལ་ཐབ་བྱོན་གནང་ཡི། འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལས་གནས་སྤོ་འགྱོ་མི་འདི་སྤྱི་ལོ་2021་ལས་24་གི་བར་ན་ལུ་ལོག་ལྟབ་ཀྱི་རྩིས་ཡར་སེང་སོང་ཡོདཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4་པའི་གི་ཚེས་1་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཞིང་ཁར་སོན་བཏབ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4་པའི་གི་ཚེས་2་ཆད་པའི་གི་གསུམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་གཡང་ཁ་ཡོདཔ་ལས་ས་གཞི་འདི་ཚུ་ཕྱི་ཁར་བཙོང་ནི་རླུང་རྟ་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་ཀྱིས་གཙོས་པའི་རྒྱལ་བློན་འབངས་གསུམ་དང་སྤ་རོ་རྫོང་ཁག་གི་མི་སེར་ག་ར་གི་ཐུགས་འདོད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་རྒྱལ་ཁབ་ནང་མི་མཐུན་པའི་རྐྱེན་ངན་ཚུ་ཞི་ཐབས་ལུ་དམིགས་ཏེ་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་27ལས་སྤ་རོ་གདོང་དཀར་ལ་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་བྱིན་རླབས་ཅན་གྱི་རྒྱལ་བའི་བཀའ་འགྱུར་ཆེན་མོ་དག་གསར་འདི་དགེ་སློང་ཞལ་གྲངས་25གིས་ལྷག་གནང་ནི་དང་རང་ཟླ་བཞི་པའི་ཚེས་15ལུ་དུས་ཆེན་ལྔ་འཛོམས་དང་བསྟུན་དྲོ་པ་གནས་བརྟན་16དང་ཉི་མ་རྣམ་རྒྱལ་སྟོང་མཆོད་ཀྱི་ཚོགས་འཁོར་བསྐོར་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་སློབ་གྲྭ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་777-5156ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གསུམ་པའི་གནམ་གང་ལས་རང་ཟླ་བཞི་པའི་ཚེས་15ཚུན་ཉིན་གྲངས་16གི་རིང་ལུ་ཐིམ་ཕུག་སྟག་ལ་བཀྲ་ཤིས་འབྲུག་རྒྱལ་དགེ་འདུན་སློབ་གྲྭ་ནང་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བེམ་ཨ་ལེམ་མཆོག་གིས་དད་ཞིང་ཕུད་རྡོག་གཅིག་ལས་གཏེར་བཞེས་ཏེ་ཡོད་པའི་རྒྱལ་བའི་བཀའ་འགྱུར་ཆེན་པོ་འདི་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཤི་བུདྡྷ་རྣམ་གཉིས་ཀྱིས་སྦྱིན་བདག་མཛད་ཐོག་ལས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་པོ་དག་གསར་ལྷག་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་སྟག་ལ་སློབ་གྲྭའི་བླམ་དང་གཅིག་ཁར་17676538དང་ཡང་ཅིན་སློབ་དཔོན་དང་གཅིག་ཁར་17955758ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་བཞི་པའི་ཚེས་1ལས་6སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་1ཚུན་ཉིན་གྲངས་ལྔ་གི་རིང་ལུ་གཞུང་གྲྭ་ཚང་གི་ཡོན་ཏན་སློབ་དཔོན་མཆོག་གི་དབུ་བཞུགས་ཐོག་བྱིན་ཅན་གྱི་གནས་བྱམས་པ་ལྷ་ཁང་ལུ་སྦེ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་སྒར་མདོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་བཞི་པའི་ཚེས་11དང་12སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33-0788དེ་ལས་33-787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བྲོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་དེ་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་པའི་སྦེ་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་རྒྱུག་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདོད་ཁྲིའི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བདེ་ཆེན་ཆོས་གླིང་ལུ་ཕའི་བར་ཨེགསི་པེན་ཤཱན་གྱི་དོན་ལུ་HDPE ཌག་ལེ་ཡིང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714188་དང་ཀླད་ཀོར་2343434དེ་ལས་ཐད་ཀར་ཨང་4་27ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་100,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་གསུམ་པའི་གི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་27ལུ་མཁན་སློབ་འདུ་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཕེབས་གྲལ་བརྩམས་ཏེ་དགུང་ཞག་གསང་ཟབ་བཤད་གྲྭ་ནང་ལུ་བཞུགས་གནང་ནི་དང་རང་ཟླ་བཞི་པའི་ཚེས་1སྤྱི་ཟླ་ལྔ་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་རང་ལུགས་ཆིབས་འགྲུལ་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་ནི་ཟེར་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། གསོ་བ་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་25ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁ་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ ཁོང་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱངས་གནང་ས་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་རྒྱལ་སའི་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017 ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཡིག་ཚང་ལས་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་29ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟང་པོ་ཟེར་ཞུ་ནི་ལགས། ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གི་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགསཔ་ཨིན་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སི་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་འབད་འབད་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་ཁར་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་དོ་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50 ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱི་དཔའ་ཉམས་འདི་ཨ་ནཱ་ལས་སྐྱེས་ཏེ་གིས་སྦེ་ལཱ་འདི་གནམ་ལོ་ད་ འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་དོ་བཟུམ་ཚོརཝ་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུང་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་800,000རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་2,000ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་དོ་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁོངས་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་8,000འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གིས་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ཏི་རུ་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གིས་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་རྫས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས། ལགས་སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒར་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་གསར་འཇོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གི་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་ཁ་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེན་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་ཙམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་པི་ཨེཆ་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་པི་ཨེཆ་འདི་ལེགས་ཤོམ་སྦེ་པི་ཨེཆ་དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱིས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol སྦེ་ར་འབད་དོ་ཟེར་ཞུ་ནི་ཨིན་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་པི་ཨེཆ་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་ད་སི་མ་ འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500་གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་ཙམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཨལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ཧེབ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱིས་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་ཟས་བཅུད་ཚུ་ག་ར་མེདཔ་འགྱོ་ནི་གི་ཅང་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་ཙམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས། ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་པ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92་ཌི་གི་རི་ཟེར་འོང་མེན་པ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 degree ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མེན་པ་ལགས་ང་བཅས་ཀྱིས། དེ་ལས་ཨ་ནི་90་ལས་ཡར་ལྟ་འགྱོ་95་ལས་ཡར་ལྟ་འགྱོ་བ་ཅིན་ད་རུང་ཨོམ་གྱི་ཟས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚི་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚི་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་ པྲོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པྲོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་ལོང་པ་ལགས། ཨ་ནི་ག་ར་ལེགས་ཤོམ་སྦེ་ལགས་སོ་སྦེ་ འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པྲོ་སེསི་འབད་མ་ཚུགས་པ་ཅིན་ལགས། ད་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པྲོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པྲོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་3དང་4གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4ཌིག་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པྲོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པྲོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000kg དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000དེ་ཅིག་ཙམ་ཅིག་པྲོ་སེསི་འབད་དོ་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའི་ཡལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པྲོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90ཌིག་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པར་ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ཚུ་ག་ར་རོགས་དེ་འཕྲོ་ལས་ར་ཨ་ནི་ ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གི་སྦེ་ནཱ་ས་གོ་ནང་བསྐྱལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་མཚན་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གི་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གི་སྦེ་ལོ་ག་དེམ་ཅིག་ཡར་སོ་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས། དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་སྦེ་ཏེ་ང་ར་ཨོམ་བཀལ་ནི་ཨིན་ནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་སུམ་ཡོ་གར་ཟེར་ཅིག་ཨ་ནེམ་ཅིག་ཡོད། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་ཚུར་ཏེ་ཕར་འབདཝ་ལས་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོན་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གི་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་བློ་སླབ་ནེམ་སྦེ་སྦེ་ཏེ་གོང་དེ་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས། ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ལས་ལྷག་སྦེ་ད་རུང་ང་ར་2014ལས་འགོ་བཙུགས་ཏེ་གི་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད། མི་སེར་ཚུ་གིས་ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014ལས་ད་རེས་2024འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གི་ཟླ་རིམ་བཞིན་དུ་གི་ཁེབ་ས་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གི་ ཟད་འགྲོ་དང་གཏོང་སྒོ་དོན་དེ་འདི་ཏེ་རང་གི་ཁོང་གིས་ཨོམ་གྱི་རྩིས་ཁྲ་བཏོན། ང་རའི་གི་ག་རི་མར་ཁུ་གི་བཏོག། ང་རའི་ཉིམ་ཧ་ལ་བཏོག། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏོག། དེ་ལས་ཀྱི་ཕར་གྱི་ཅ་ལ་གི་ར་རུ་ག་ར་བཏོག་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེབ་ས། ཟླ་རིམ་བཞིན་དུ། ཨོ་ལགས། ཟད་འགྲོ་གཏང་དགོཔ་ཚུ་ག་ར་བཏང་ག་ར་བཏོག། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གིས་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གིས་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནེམ་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབད་དེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏོང་མི་འོང་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཧྲིལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏོང་མི་འོང་། ལག་ཏོ་བཅའ་སྟེ་གིས་སྦེ་མར་ལས་མར་ལུ་བཙོང་པར་འགྱོ་མི་འོང་། ག་ནི་ཡང་འབད་མི་འོང་ལགས། ག་ཡང་ང་གིས་ཁྲིག་ཁྲི་སྦེ་འབད་གཏོང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་སོཔ་ཅིག་ཡར་སོང་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོང་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་གཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ནི་འདི་མ་པ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་གནང་དོ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ནི་ང་བཅས་ཀྱི་སྒོ་ནོར་དོ་རུང་ནི་ཁོང་གི་སོ་སོ་ཡོད་པ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོད་པ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ང་རའི་འདི་ང་ར་ང་ར་པི་རའི་ཝེཊ་སྦེ་ང་རའི་རང་འབབ་སྦེ་ང་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གྱིས་འབད་མ་ཚུགས་པའི་ལྷག་མ་ལྷག་འཕྲོ་སྤུན་ཆ་ཡང་གཞན་ཁ་ལས་ཕར་ཁོང་གིས་མ་འཐབ་པའི་ས་གོ་ནང་ལུ་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ང་ར་ང་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་རྒྱ་ཆེ་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་སྦེ་དོ་རུང་ས་ཞུ་ནི་ཞུ་ད་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་ད་ལུ་ཁོང་གིས་ཏེ་ཚར་གཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་ད་ལགས། འབད་འོང་འབད་འོང་ཟེར་སླབ་ནི་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་པ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏོང་ནི་གི་མནོ་སོ་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨོམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨོམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན། བ་ཉོ་ཟེར། ནི་ལས་ཨོམ་ང་འབད་ས་འབག་ཤོག་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མི་ལགས། ལགས་སོ། ཨཔ་བསྟན་ཆོས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བསྟན་ཆོས་རྒྱལ་སྲས་ཨིན་པས། ཨཔ་བསྟན་ཆོས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེ་ཡང་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ་ དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེབས་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེབས་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱི་ང་བཅས་ར་ལ་ནང་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནང་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་ལྔ་ཏེ་10གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནང་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནང་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་ལྔ་10གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནང་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ། འདི་གི་ནང་དོན་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་འབདན་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གིས་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལས་འབདཝ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་ཨིན་མས། གསུམ་པ་གི་ཐད་ཁར་ལས་འབདཝ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདོད་ཁྲི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བདེ་ཆེན་ཆོས་གླིང་ལུ་ཕའི་བར་ཨེགསི་པེན་ཤཱན་གྱི་དོན་ལུ་HDPE duct laying གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714188དང་ཀླད་ཀོར་2343434དེ་ལས་ཐད་ཀར་ཨང་402ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་100,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་3པའི་གི་གནམ་གང་སྤྱི་ཟླ་5པའི་སྤྱི་ཚེས་27ལུ་མཁན་སློབ་འདུ་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་ཀུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཕེབས་གྲལ་བརྩམས་ཏེ་དགུང་ཞག་གསང་ཟབ་བཤད་གྲྭ་ནང་ལུ་བཞུགས་གནང་ནི་དང་རང་ཟླ་4པའི་ཚེས་1སྤྱི་ཟླ་5པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་རང་ལུགས་ཆིབས་གྲལ་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་ཏི་ཕུག་གི་གཞུང་ལམ་ལས་བྱོན་ནི་ཟེར་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། གསོ་བ་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་25ཚུན་རང་ཟླ་4པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁ་མཆུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་རྒྱལ་སའི་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཡིག་ཚང་ལ་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་29ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ད་རེས་རྒྱལ་ཡོངས་ཚོགས་སྡེ་ནང་ལུ་གཞུང་སྐྱོང་ལས་སྡེ་ཚོགས་ཆུང་གིས་སྦེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་འདི་བསྒྱུར་བཅོས་འབད་དགོཔ་ཡོདཔ་སྦེ་ཞུ་ཡི། འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལས་གནས་སྤོ་འགྱོ་མི་འདི་སྤྱི་ལོ་2021ལས་24གི་བར་ན་ལུ་ལོག་ལྟབ་ཀྱི་རྩིས་ཡར་སེང་སོང་ཡོདཔ་ཨིན་པས། ཐིམ་ཕུག་ལྕང་གླིང་མའི་ཐང་ནང་ལུ་འབྲུག་དང་མ་ལེ་ཤི་ཡ་དེ་ལས་ཧོང་ཀོང་གི་བར་ན་ལུ་ཨམ་སྲུ་གི་རྐང་རྩེད་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ད་རེས་རྒྱལ་ཡོངས་ཚོགས་སྡེ་ནང་ལུ་གཞུང་སྐྱོང་ལས་སྡེ་ཚོགས་ཆུང་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་འདི་བསྒྱུར་བཅོས་འབད་དགོཔ་ཡོདཔ་སྦེ་ཞུ་ཡི། དེ་ཏེ་ད་རེས་ཉེན་བཅོལ་གྱི་ཐོབ་ལམ་དངུལ་ཀྲམ་30000ཡོད་མི་འདི་ཡར་སེང་འབད་དགོ་པའི་གི་གྲོས་འདེབས་བཀོད་ནུག། ཏེ་ཚོགས་ཁང་གི་འཐུས་མི་མང་ཤོས་ཅིག་གིས་ར་ཚོགས་ཆུང་ལུ་ཉེན་བཅོལ་གྱི་ཐོབ་ལམ་འདི་ཡར་སེང་འབད་ནི་ཟེར་རྐྱངམ་ཅིག་མེན་པར་མཐའ་དཔྱད་སྦེ་དངུལ་ཀྲམ་150,000ལུ་ཡར་སེང་འབད་དགོ་པའི་ཞུ་ནུག། ཏེ་གྲོང་གསེབ་ཚེ་སྲོག་ཉེན་བཅོལ་འདི་ལོ་བརྒྱད་ཀྱི་ཤུལ་ལས་ད་རེས་འགོ་དང་པ་གྲོས་འཆར་བཙུགས་ཏེ་སྦེ་བསྐྱར་ཞིབ་འབདཝ་ཨིན་མས། རྒྱལ་ཁབ་ནང་ཅ་ནམ་དང་བཟའ་འཐུང་གི་གོང་ག་ཅི་ར་འབད་རུང་ཡར་སེང་སོང་དོ་ཡོདཔ་ལས་ཚོགས་ཁང་གི་འཐུས་མི་མང་ཤོས་ཅིག་གིས་ར་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་འདི་ཡང་ཡར་སེང་འབད་དགོ་པའི་ཞུ་ཡི། ད་རེས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ཐོབ་ལམ་འདི་དངུལ་ཀྲམ་30000ཨིནམ་ད་དེ་གི་དོན་ལུ་ལོ་ལྟར་བཞིན་དུ་དངུལ་ཀྲམ་195ཉེན་བཅོལ་སྦེ་བཏབ་ས་ལས་100བརྒལ་འདི་གཞུང་གི་ཧོངས་ལས་གནངམ་ཨིན་མས། ཏེ་འཐུས་མི་ཚུ་གིས་ཞུ་མི་ནང་ད་རེས་ཐོབ་དོ་ཡོད་མི་མ་དངུལ་འདི་གིས་མི་ལང་པས་ཟེར་ཨིནམ་ད་དེའི་ནང་ལས་གྲོང་གསེབ་ཀྱི་མི་སེར་ཉམ་ཆུང་ཚུ་གི་དོན་ལུ་དགེ་བ་དགེ་རྩ་གི་ཟད་འགྲོ་ར་མི་ལང་པས་ཟེར་ཨིན་མས། ང་བཅས་ར་ཡོདཔ་དང་མེད་པའི་གི་ཁྱད་པར་འདི་མང་ཤོས་ཅིག་ང་བཅས་མི་ཤི་རྐྱེན་བྱུངམ་ད་ལུ་ཚོརཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཡོད་མི་གིས་ཏེ་རོགས་ཏི་རུ་འབུམ་ཁལ་སྦེ་འགྲོ་སོང་བཏང་སྟེ་གི་སྦེ་འགྲོ་སྟེ་འབདཝ་ཨིན་མས། མེད་མི་གིས་ཨ་ནི་ཏི་རུ་30000འདི་ནང་ལས་ཏེ་21ཚུན་ཚོད་ཏེ་ཨ་ནི་བཟུམ་སྦེ་འབད་དགོ་པའི་གི་གནས་སྟངས་ཁར་ཐུག་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན། འབུམ་གཅིག་འབུམ་སྦེ་བཞག་ན་གཅིག་འབུམ་50སྦེ་བཞག་ན་ཏེ་མཐའ་མཇུག་འགྲེལ་བཤད་འདི་ཏེ་ང་བཅས་ཀྱིས་གདན་འདྲེན་ཕུལ་མི་འདི་ཚུ་ནང་གསུང་གྲོས་གནངམ་ད་ལུ་ཚོགས་མང་གི་ཤེས་རབ་ལུ་རག་ལས། ཚོགས་མང་གིས་རྒྱབ་སྐྱོར་ག་གནང་མི་འདི་ལུ་ཡང་ང་བཅས་ཀྱི་ཁ་ཐུག་ལས་མི་བཏུབ་ཟེར་མི་ཞུ་ཟེར་ཁ་ཙ་ལས་ར་ཞུ་ཚར་ཡི། ཨ་ལུ་སྐྱེས་ལོ་བརྒྱད་མན་ཆད་འབད་མི་ཚུ་གི་དོན་ལུ་ཡང་ཚེ་སྲོག་ཉེན་བཅོལ་གྱི་ཐོབ་ལམ་ཡོདཔ་སྦེ་བཟོ་ནི་གི་ཐད་ཁར་གསུང་གྲོས་གནང་བའི་སྐབས་བསམ་འཆར་འདྲ་མི་འདྲ་སྦེ་ཞུ་ཡོདཔ་ཨིན། ཨ་ལུ་འདི་སྐྱེཝ་ཅིག་ལོ་གཅིག་གི་ནང་འཁོད་ར་མི་ཚེ་རྐྱབ་དགོ་པས་པ་ལགས། ད་རུང་མི་ཚེ་གི་ནེམ་དང་འཁྲིལ་ནུག་ལས་རིམ་དང་འཁྲིལ་འབདཝ་ད་ཨ་ནི་ལོ་གཅིག་གི་ནང་འཁོད་འདི་མི་ཚེ་འདི་རྐྱབ་ཅི་མི་ཚེ་གི་ཐོ་བཀོད་ནང་འགྱོ་ནི་མས་པ་ལགས། ཨ་ནི་ལས་ཐོ་བཀོད་ནང་འགྱོཝ་ཅིག་མི་ངོམ་ཨ་ལུ་འདི་མི་ཚེ་འདི་རྐྱབ་ཅི་ཨ་ནི་མི་ཚེ་རྐྱབ་པའི་ཉིནམ་ལས་འགོ་བཙུགས་ཏེ་སྦེ་ཏེ་ཉེན་བཅོལ་ནང་ཚུདཔ་སྦེ་ཡར་སོང་རུང་ག་དེ་སྦེ་འཚམ་པས་ག་ཟེར། ཏེ་སྐྱེས་ལོ་བརྒྱད་ཀྱི་མན་ཆད་ཚུན་ཚོད་ལུ་ཏེ་ནཱ་ལས་ཕར་བལྟ་དགོཔ་ཚུ་འདུག། ཏེ་གནང་དགོཔ་འདུག་ཟེརཝ་ད་ལུ་ང་བཅས་ར་མི་སེར་གྱི་ཁ་ཐུག་ལས་བརྒྱ་ཆ་45གཞུང་གི་ཁ་ཐུག་ལས་55སྦེ་འབདཝ་ད་ད་ཨ་ནི་ཚུ་ནང་འབདཝ་ད་ལུ་ད་ཕུལ་ཚུགསཔ་དང་མ་ཚུགསཔ་ཀྱི་དེ་ལས་བལྟ་དགོཔ་ཁག་ཆེ་ཟེར་ཞུ་ནི། གཙོ་བོ་ར་ད་གཞུང་གི་ཁ་ཐུག་ལས་ཏེ་མ་དངུལ་ཚུ་འདི་ནང་ལུ་བཏང་ཚུགསཔ་དང་མ་ཚུགསཔ་དེ་ཚུ་འོས་འབབ་ཚུ་ཏེ་ལེགས་ཤོམ་སྦེ་གཟིགས་དགོཔ་ཅིག་འདུག་ཟེར། ཚོགས་ཆུང་གི་སྙན་ཞུ་དང་འཁྲིལཝ་ད་གཞུང་གི་ཉེན་བཅོལ་གྱི་ཐོབ་ལམ་འདི་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལུ་ཡར་སེང་འབད་བ་ཅིན་སྔོ་ལྗང་ཚུ་གིས་ལོ་ལྟར་གྱི་ཉེན་བཅོལ་འདི་དངུལ་ཀྲམ་1050་རེ་བཏབ་དགོ་ནི་མས་ཟེར་ཨིན་མས། དེ་གུ་ཚོགས་ཆུང་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་ནང་ཕབ་ཆག་གི་ཐབས་ལམ་མ་འདྲཝ་ཚུ་འགོ་བཙུགས་ཏེ་སྒྲིག་འཛུགས་དང་ལྡནམ་སྦེ་བཟོ་དགོཔ་འདུག་ཟེར་གྲོས་འདེབས་བཀོད་ནུག། ད་རུང་ཚོགས་ཆུང་གིས་འབྲུག་རྒྱལ་ཉེན་སྲུང་ལས་འཛིན་ལུ་ཉེན་བཅོལ་ཚུ་ཡོངས་འབྲེལ་བརྒྱུད་དེ་བཏབ་ནི་དང་དངུལ་རྐྱང་སྦེ་བཏབ་ནི་གི་ཐབས་ལམ་གཉིས་ཆ་ར་ཡོདཔ་སྦེ་བཟོ་དགོ་པའི་གྲོས་འདེབས་ཨིན་མས། དེ་ཡང་གཙོ་བོ་ར་གྲོང་གསེབ་ནང་གི་མི་ཚུ་ཨང་ཅན་གྱི་ཤེས་ཡོན་མེདཔ་མ་ཚད་ས་གནས་ཁག་ལུ་བྱིན་ལམ་གྱི་སྟབས་མ་བདེཝ་ཚུ་ཡོདཔ་ལས་མའི་RICB ཟེར་མི་འབྲེལ་ཕྲིན་རིམ་ལུགས་དེ་ལག་ལེན་འཐབ་ནི་ལུ་ལཱ་ཁག་རྐྱབ་དོ་ཡོད་ནི་དེ་གིས་ཨིན་མས། ཚོགས་ཁང་གི་གྲོས་འདེབས་གཞན་མི་ཚུ་གུ་ཤུལ་མའི་བདུན་ཕྲག་ནང་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བསམ་རྩེ་འོད་གསལ་རྩེ་དང་བསམ་གྲུབ་ལྗོངས་མཁར་བསམ་རང་ལུ་གནམ་གྲུ་ཐང་རྐྱབ་ནི་གི་དོན་ལས་ལྕོགས་པ་ར་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཟད་འགྲོ་ཁེ་ཕན་གྱི་དབྱེ་ཞིབ་ཅིག་འགོ་འདྲེན་འཐབ་ནི་ཨིན་མས། དེ་ལྷན་རྒྱས་གཞུང་ཚོགས་ཀྱིས་ལྷན་ཁག་དེ་ལུ་དབྱེ་ཞིབ་འགོ་འདྲེན་འཐབ་དགོ་པའི་གི་བཀའ་རྒྱ་ཡང་བྱིན་ཡོདཔ་ཨིན་མས། ན་ཧིང་འོས་འབབ་ཀྱི་བརྟག་ཞིབ་འགོ་འདྲེན་འཐབ་པའི་གི་སྐབས་ལུ་ས་གནས་དེ་ཚུ་ནང་ལུ་གནམ་གྲུ་ཐང་ཆགས་ནི་གི་འོས་འབབ་ཡོད་པའི་ངོས་འཛིན་འབད་ནུག། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་འོས་འབབ་ཀྱི་བརྟག་ཞིབ་སྐབས་ས་ཆ་དང་གནམ་གཤིས་གནས་སྟངས་དེ་ལས་གནམ་གྲུ་འཕུར་འགྲུལ་དང་འབྲེལ་བའི་གནས་སྟངས་ཚུ་དབྱེ་ཞིབ་འབད་ཡི་ཟེར་ཨིན་མས། དེ་ལྷན་ཁག་གིས་བསམ་གྲུབ་ལྗོངས་མཁར་དང་མོང་སྒར་དར་དཀར་ན་དང་བཀྲ་ཤིས་སྒང་དེ་ལས་གཞལམ་སྒང་ལུ་འོས་འབབ་ཀྱི་བརྟག་ཞིབ་ཚུ་འགོ་འདྲེན་འཐབ་པའི་ཤུལ་འོད་གསལ་རྩེ་དང་བསམ་རང་གི་ས་གནས་གཉིསཔོ་དེ་གདམ་ཁ་རྐྱབ་ནུག། ད་ང་བཅས་ར་ལྷན་ཁག་ལས་རྐྱངམ་ཅིག་མེན་པར་མཁས་མཆོག་གཞན་དང་གཞན་ག་ར་སྡོད་ཡི་ག་ཟེར་བ་ཅིན་ད་NCHM་ཟེར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ། དེ་ལས་རྒྱལ་ཡོངས་ས་ཆ་ལྷན་ཚོགས། དེ་ལས་ང་བཅས་རའི་DOAT་གནམ་གྲུའི་སྐྱེལ་འདྲེན་ལས་ཁུངས། དེ་ལས་འབྲུག་ཞི་བའི་མཁའ་འགྲུལ་དབང་འཛིན། དེ་ལས་ད་མཇུག་གི་ཞིབ་འཇུག་ནང་འདི་ཁོ་ར་གནམ་གྲུ་བཏང་མི་པའི་ལོཊ་ཁོ་ར་ཡང་སོང་སྟེ་སྦེ་ཕྱག་ལཱ་དེ་སྦེ་གནང་ཡི་ཟེར་ཞུ་ནི་ཨིན་ལགས། ཚོགས་ཁང་ནང་བཀྲ་ཤིས་གཡང་རྩེ་ཁམས་དྭངས་རབ་འབྱམས་ཀྱི་འཐུས་མི་གིས་གནམ་གྲུ་ཐང་དེ་ཚུ་གིས་མི་མང་ལུ་ཕན་ཐོགས་འོང་ག་ཟེར་དྲི་བ་ཞུ་ཡི། ཁོ་གིས་ཞུ་མི་ནང་ད་རེས་ཡོད་མི་སྤ་རོ་གནམ་གྲུ་ཐང་དང་གཞན་མི་ནང་འཁོད་ཀྱི་གནམ་གྲུ་ཐང་ཚུ་གིས་ཡང་གཞུང་ལུ་ཕོ་ཚོད་དཔག་སྟེ་ཡོད་མི་འོང་འབབ་ཚུ་བཟོ་མ་ཚུགས་པར་ཡོད་ཟེར་ཨིན་མས། ད་ཁེ་ཕན་དུ་འོང་ག་མི་འོང་ག་དེ་གནམ་མེད་ས་མེད་བརྟག་དཔྱད་འབད་དགོཔ་འདི་གལ་ཆེ་ཟེར་མནོ་ཡི། ག་ཅི་སྨོ་ཟེར་དེ་འབད་བ་ཅིན་རྒྱལ་སྤྱི་གི་གནམ་གྲུ་ཐང་ལས་ཡང་ཁེ་ཕན་མེད་པའི་གི་ལོ་རྒྱུས་དང་སབ་སི་ཌི་བཞག་སྟེ་གི་འབད་དོ། དེ་གིས་མ་དོ་བར་འབད་ཞིན་ན་བུམ་ཐང་ང་བཅས་ར་གི་ད་གནམ་གྲུ་ཐང་ལོ་མང་རབས་ཅིག་ཆགས་ཏེ་གི་སྦེ་ཡར་སོང་། དེ་ནང་ལས་ཕར་ཚུར་ཡང་གནམ་མེད་ས་མེད་ད་ཤེལ་དང་འགྲོ་འགྲུལ་འབད་མི་མེད་པར་འབདཝ་ད་ད་བསམ་རང་དང་འོད་གསལ་རྩེ་གི་འདི་གཞུང་གི་ཧོངས་ལས་ཏེ་གནམ་མེད་ས་མེད་ཐུགས་བསམ་རྒྱ་ཆེ་ས་ལས་གཟིགས་ཞིན་ན་གཙོ་རིམ་སྒྲིག་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ཟེར། དེ་ལུ་བློན་ཆེན་གྱིས་ཡང་ད་རེས་ཡོད་མི་གནམ་གྲུ་ཐང་ཚུ་ནང་མ་རྩ་བཏང་མི་དང་ཕྱདཔ་ད་ཁེབ་ས་དེ་ཅིག་ར་མེད་ཟེར་ཞུ་ཡི། ཨིན་རུང་བློན་ཆེན་གྱིས་མཇུག་ལས་མཇུག་སུ་མ་རྩ་བཙུགས་མི་བ་ལྷགཔ་སྦེ་ཕན་ཐོགས་ཟེར་ཨིན་མས། གཞོན་ཁ་ལས་ཕར་ཡང་ཏེ་ང་བཅས་གནམ་གྲུ་ཐང་ག་དེ་སྦེ་ཚུགས་ཚུགས་ག་ཏེ་མ་རྩ་རང་མེད་ལུ་རོགས་ལས་འཚོལ་ཏེ་གི་སྦེ་ཏེ་འགོ་བཙུགས་ནི་འདི་ཁག་ཆེ་ཟེར་ཞུ་ནི། ད་རེས་ཕན་མ་ཐོགས་རུང་མ་འོངས་པ་ལུ་ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལྷན་ཁག་གིས་ཟད་འགྲོའི་ཁེ་ཕན་གྱི་དབྱེ་ཞིབ་དང་གཞན་མི་འོས་འབབ་ཀྱི་བརྟག་ཞིབ་ཚུ་འགོ་འདྲེན་འཐབ་ཚར་ཞིནམ་ལས་གནམ་གྲུ་ཐང་ཚུ་རྐྱབ་ནི་འགོ་བཙུགས་ཟེར་ཨིན་མས། དེ་དང་གཅིག་ཁར་ཤར་ཕྱོགས་ཁ་ཐུག་ལུ་ལྟ་བཤལ་ཡར་དྲག་བཏང་ནི་དང་གོང་འཕེལ་འདྲ་མཉམ་གྱི་དོན་ལུ་གཞུང་གིས་ཡོན་ཕུ་ལ་གི་གནམ་གྲུ་ཐང་དེ་ཡང་རྒྱ་སྐྱེད་འབད་ནིའི་ཐབས་ལམ་ཚུ་བཏང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་བཏང་མི་ལེ་ཤ་ཐོན་དོ་ཡོད་མི་དང་བསྟུན་ཏེ་སྦེ་གཞུང་གིས་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་འཕྲུལ་རྟོག་བསྐྱར་གསོ་འབད་ས་དེ་ཚུ་མང་སུ་སྦེ་བཙུགས་ནི་གི་ལཱ་འགོ་ཡོདཔ་སྦེ་གསལ་བསྒྲགས་འབད་ཡི། ཏེ་དེ་རྩིས་ཕབ་པ་ཅིན་སྤྱི་ལོ་2030་ལས་གློག་ཤུགས་ཀྱི་སྣུམ་འཁོར་15་ལུ་འཕྲུལ་རྟོག་བསྐྱར་གསོ་འབད་ས་རེ་ཡོདཔ་སྦེ་བཟོ་ནི་གི་རྩིས་ཨིན་མས། ཏེ་དེ་སྦེ་ལཱ་འགོ་སྒྲིག་དགོ་མི་དེ་རྒྱལ་ཁབ་ནང་ལུ་གློག་ཤུགས་ཀྱི་གཞི་རྟེན་མཐུན་རྐྱེན་ཡར་རྒྱས་བཏང་ནི་དང་བཙོག་རླུང་མར་ཕབ་འབད་ནི་གི་རྒྱལ་ཡོངས་ཀྱི་ཐབས་ཇུས་ཡོད་མི་གི་ཆ་ཤས་ཅིག་ཨིན་མས། རྒྱལ་ཁབ་ནང་འཕྲུལ་རྟོག་བསྐྱར་གསོ་འབད་ས་མང་སུ་སྦེ་བཙུགས་ནིའི་ལཱ་འགོ་ཡོད་པའི་སྐོར་ལས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ད་རེས་རྒྱལ་ཡོངས་ཚོགས་འདུ་གི་སྒྲིག་བཀོད་ལས་རིམ་ནང་ཞུ་ཡི། དེ་ཡང་ནུས་ཤུགས་རྩེ་ཕུད་ཀྱི་འཐུས་མི་གིས་རྒྱལ་ཁབ་ནང་འཕྲུལ་རྟོག་བསྐྱར་གསོ་འབད་ས་ཉུང་སུ་ཅིག་ལས་བརྒལ་མེད་པའི་ནང་ལས་རྫོང་ཁག་གི་ཁྲོམ་དང་གཞུང་ལམ་དག་འདི་དག་པ་ཅིག་ལས་མེདཔ་མ་ཚད་ཡོད་མི་ཚུ་ཡང་ལེགས་ཤོམ་སྦེ་ལཱ་འབད་མ་བཏུབ་པར་འདུག་ཟེར་དྲི་བ་ཞུ་མི་ལུ་ལན་སྦེ་ཞུ་ཡོདཔ་ཨིན། ཏེ་ས་གོ་འདི་གཅིག་ལས་བརྒལ་མེད། དེ་གི་ཤུལ་ད་དེ་གི་སྦེ་སྣུམ་འཁོར་ཚུ་ཚད་མེདཔ་སྦེ་ཏེ་གྱལ་སྒུག་སྟེ་གི་སྦེ་གྱལ་སྒྲིག་སྟེ་གི་སྦེ་ཡོད་པའི་སྒོ་ལས་ཏེ་དེ་ཚུ་ད་ཏེ་ཡར་སོ་གི་ཟེར་བ་ཅིན་འཕྲུལ་རྟོག་མེད། དེ་གི་ནུས་ཤུགས་ཀྱིས་མ་ལོང་། ཏེ་སྡོད་ད་གི་ཟེརཝ་ད་ལུ་རོགས་མགྱོནམ་གྱི་དུས་ཚོད་ཀྱིས་འགྱོ་མ་བཏུབ་པའི་གི་དཀའ་ངལ་ལས་ཏེ་དེ་སྦེ་མང་རབས་ཅིག་ར་ཏེ་ཐོན་ཏེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་རེས་རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་700ལྷགཔ་ཅིག་ཐོ་བཀོད་འབད་ནུག། ཨིན་རུང་ད་རེས་རྒྱལ་ཁབ་ནང་འཕྲུལ་རྟ་བཅའ་བཟོ་འབད་ས་75རྐྱངམ་ཅིག་ཡོདཔ་ད་འདི་ཚུ་ཡང་མང་ཤོས་ར་ནུབ་ཕྱོགས་ཀྱི་ས་གནས་ཐིམ་ཕུག་སྤ་རོ་ཕུན་ཚོགས་གླིང་ལུ་ཡོདཔ་ཨིན་མས། ཏེ་འཐུས་མི་དང་འཁྲིལཝ་ད་ད་རེས་ཡོད་པའི་འཕྲུལ་རྟ་བཅའ་བཟོ་འབད་ས་བཞི་མེདཔ་ཐལ་སོ་ནུག་ཟེར་ཨིནམ་ད་ལ་ལུ་ཅིག་གློག་ཤུགས་ཀྱི་སྣུམ་འཁོར་གསརཔ་ཐོན་མི་ཚུ་གིས་ལག་ལེན་འཐབ་མི་བཏུབ་པས་ཟེར་ཞུ་ཡི། འདི་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ངོས་ལེན་ཡོདཔ་སྦེ་ཞུ་སྟེ་འཕྲུལ་རྟ་བཅའ་བཟོ་འབད་ས་བཟོ་སྐྲུན་དང་ཉམས་བཅོས་ཀྱི་ལཱ་དེ་ལས་བདག་དབང་གི་འགན་ཁུར་ཧྲིལ་བུམ་འབྲུག་གློག་མེ་ལས་འཛིན་ལུ་སྤྲོད་འོང་ཟེར་ཞུ་ཡི། ད་རུང་བློན་པོ་གིས་ལཱ་འདི་གི་དོན་ལུ་དངུལ་རྩིས་ལྷན་ཁག་གིས་མ་དངུལ་རྒྱབ་སྐྱོར་འབད་འོང་ཟེར་ཞུ་ཡི། ནཱ་ལས་ཕར་ད་ཚུར་ང་བཅས་ར་གི་རེ་བ་ར་འབད་དེ་འབད་རུང་ར་ད་ག་དེ་དྲག་དྲག་ནུས་ཤུགས་ལས་བཏོན་མི་གི་ཏེ་སྣུམ་འཁོར་འདི་ལག་ལེན་ཅིག་འཐབ་ཚུགས་པ་ཅིན་མར་ཁུ་འདི་ང་བཅས་ར་རྒྱལ་ཁབ་ནང་མིན་འདུག་ལགས། ཕྱི་ཁ་ལས་བཏོན་དགོ་པས། དེ་འབདཝ་ལས་བརྟེན་ཏེ་གློག་མེ་འདི་ང་བཅས་ར་རྒྱལ་ཁབ་ནང་འདུག། ཨ་ནི་ཅིག་ལོངས་སྤྱོད་ཚུགས་པ་ཅིན་ལགས་སྦེ་ཏེ་དེ་ར་དྲག་པས་ཟེར་སླབ་པས། ད་ང་བཅས་ལྷན་རྒྱས་གཞུང་ཚོགས་ཀྱི་གྲོས་ཐག་དེ་སྦེ་ར་ཆོད་ཅི། ད་རུང་བློན་པོ་གིས་ཞུ་མི་ནང་ལཱ་འདི་ཚུ་དུས་ཅི་ར་འགོ་བཙུགས་ཆོགཔ་སྦེ་ཡོད་ཟེར་ཨིནམ་ད་རྫོང་ཁག་ག་ར་ནང་འཕྲུལ་རྟ་བཅའ་བཟོ་འབད་ས་འགྲན་བསྡུར་འོང་ནི་གི་དོན་ལས་ས་གོ་ཚུ་གདམ་ཁ་རྐྱབ་འོང་ཟེར་ཨིན་མས། ཏེ་རྒྱལ་ཁབ་ནང་སྤྱི་ལོ་2030ལས་གློག་ཤུགས་ཀྱི་སྣུམ་འཁོར་160,000ལྷགཔ་ཅིག་འོང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་འདི་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་གཞུང་ནས་ཐིམ་ཕུག་ཁ་ཐུག་ལུ་གསོལ་ཐབ་བྱོན་གནང་ཡི། ཏེ་དེ་སྒང་གཞུང་ལམ་བདའ་སྟེ་སྦེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་འདི་ཚུ་གིས་བྱིན་ཅན་གྱི་ནང་རྟེན་འདི་ཚུ་ལས་ཕྱག་དབང་ཞུ་ནུག། ཏེ་འཕགས་པའི་དགེ་འདུན་འདི་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་སྦེ་ད་རེས་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་གི་ཤུལ་ལུ་ནངས་པ་རང་ཟླ་4པའི་གི་ཚེས་1ལུ་བཀྲ་ཤིས་ཆོས་རྫོང་ནང་ཕེབས་གནང་ནི་ཨིན་མས། ད་ལས་ཕར་འཕགས་པའི་དགེ་འདུན་འདི་ཚུ་ཟླཝ་དྲུག་གི་རིང་ལུ་ཐིམ་ཕུག་ལུ་བཞུགས་ཏེ་སྦེ་རང་ཟླ་10པའི་གི་ཚེས་1ལུ་གནམ་དགུན་གྱི་གཞུང་ནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་དུས་རབས་17པའི་གི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྦེ་གཞི་བཙུགས་གནང་ནུག། འབྲུག་ལས་ཕྱི་རྒྱལ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་འཛམ་གླིང་དངུལ་ཁང་གིས་ཁ་ཙ་འབྲུག་གི་གནས་སྟངས་སྙན་ཞུ་གསར་བཏོན་འབད་མི་དང་འཁྲིལ་བ་ཅིན་གནས་སྤོ་འགྱོ་མི་འདི་སྤྱི་ལོ་2021ལས་24གི་བར་ན་ལུ་ལོག་ལྟབ་ཀྱི་རྩིས་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། ཏེ་དེ་གི་ནང་ལས་མང་ཤོས་ར་ན་གཞོན་དང་ཞི་གཡོགཔ་འདི་ཚུ་འགྱོ་ཡོདཔ་ཨིན་པས། ཏེ་གནས་སྤོ་འགྱོ་མི་གི་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་དང་ཤུལ་ལས་དེ་གི་ཉེན་ཁ་འདི་ཚུ་ཡོད་མི་གི་དཀའ་ངལ་སེལ་ནི་གི་དོན་ལས་ཐབས་ལམ་འདི་ཚུ་ཡང་རྒྱབ་སྣོན་འབད་དེ་འདུག། སྙན་ཞུ་དང་འཁྲིལཝ་ད་འབྲུག་མི་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་འགྱོ་མི་འདི་སྤྱི་ལོ་2015ལས་ཡར་སེང་འགྱོ་ནི་འགོ་བཙུགས་ཡོདཔ་ད་སྤྱི་ལོ་2021ལུ་12000ལྷགཔ་ཅིག་འབད་ས་ལས་སྤྱི་ལོ་2024ལུ་25000ལྷགཔ་ཅིག་ལུ་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་ནད་ཡམས་མ་ཐོན་པའི་ཧེ་མ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་ཟླ་རིམ་བཞིན་དུ་འབྲུག་མི་ཕྱི་རྒྱལ་ལུ་འགྱོ་མི་500དེ་ཅིག་འབད་ས་ལས་སྤྱི་ལོ་2023འགོ་བཙུགས་ཁམས་ཅིག་ལུ་5000ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་ཨིན་མས། དེ་ཚུ་གི་གྲས་ལས་མང་ཤོས་ར་འབྲུག་པའི་ན་གཞོན་དང་ཤེས་ཡོན་ཡོད་མི་ཨིནམ་ད་བརྒྱ་ཆ་ལས་53ལྷགཔ་ཅིག་མཐོ་རིམ་ཤེས་ཚད་ཡོད་མི་དང་བརྒྱ་ཆ་ལས་49ཞི་གཡོགཔ་ཚུ་ཨིནམ་སྦེ་བཀོད་ནུག། ཏེ་ཤེས་རིག་ལས་སྡེ་ལས་ཕྱི་རྒྱལ་ལུ་འགྱོ་མི་བརྒྱ་ཆ་25ཡོདཔ་ད་ན་ཧིང་དགོངས་ཞུ་འབད་མི་ཚུ་གི་གྲས་ལས་བརྒྱ་ཆ་70མ་ལངམ་ཅིག་ཤེས་རིག་དང་གསོ་བའི་ལས་སྡེ་ནང་ལས་ཡོདཔ་སྦེ་ཨིན་མས། དེ་གིས་སྦེ་འཛམ་གླིང་དངུལ་ཁང་གིས་ཤེས་རིག་དང་གསོ་བའི་ལས་སྡེ་ལས་རིག་རྩལ་དང་ཉམས་མྱོང་ཡོད་མི་མང་ཤོས་ཅིག་ར་ཕྱི་རྒྱལ་ལུ་འགྱོ་མི་དེ་གིས་འབྲུག་ལུ་མི་མང་ཞབས་ཏོག་བྱིན་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། Shows is that this is a classic case of brain drain. ཨ་ནི་རིག་རྩལ་ཡོད་མི་མི་ངོམ་ཚུ་ཕྱི་རྒྱལ་ལུ་འགྱོཝ་ད་རྒྱལ་ཁབ་ཀྱི་དཔལ་འབྱོར་ལུ་ཐོ་ཕོགཔ་ཨིན། དེ་ཡང་ང་བཅས་ཀྱི་ཞི་གཡོགཔ་དང་དཔལ་འབྱོར་གྱི་གནས་སྟངས་སྐྱོ་སུ་འགྱོ་ས་མཐོངམ་མས། A weakening of some of the civil service. ཏེ་སྙན་ཞུ་དང་འཁྲིལ་བ་ཅིན་དེ་སྦེ་ཕྱི་རྒྱལ་ལུ་འགྱོ་མི་གནད་དོན་གཙོ་བོ་ཅིག་སྒེར་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཚད་ཅིག་ལས་མེད་མི་དང་མི་མང་ལས་སྡེ་ཚུ་ནང་ལཱ་གཡོག་གི་གནས་སྟངས་སྐྱོ་དྲགས་སྦེ་ཡོད་མི་དང་འོང་འབབ་མེད་མི་དེ་བཟུམ་སྦེ་ཤེས་ཡོན་ཡར་དྲག་བཏང་ནི་གི་གོ་སྐབས་མེད་ནི་དེ་གིས་ཨིནམ་སྦེ་བཀོད་ནུག། ཨིན་རུང་ཕྱི་རྒྱལ་ལུ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་ཁར་ཤེས་ཡོན་གྱི་གོ་སྐབས་དང་ཨོསི་ཊྲེ་ལི་ཡ་བཟུམ་གྱི་རྒྱལ་ཁབ་ཚུ་ནང་ལུ་སྤྱོད་ཐམ་གྱི་སྲིད་བྱུས་འདི་སྟབས་བདེ་ཏོག་ཏོ་སྦེ་ཡོད་མི་ལུ་བརྟེན་འབྲུག་མི་ཚུ་ཕྱི་རྒྱལ་ལུ་གནས་སྤོ་འགྱོཝ་མས་ཟེར་ཨིན་མས། ཏེ་འཛམ་གླིང་དངུལ་ཁང་གིས་འབད་བ་ཅིན་འབྲུག་ལུ་སྒེར་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཚུ་ལེགས་ཤོམ་བཟོ་དགོཔ་སྦེ་རྒྱབ་སྣོན་འབདཝ་ཨིན་མས། If Bhutan wants to keep some of this talent here, there need to be གནད་དོན་འདི་གདོང་ལེན་འབད་ནི་གི་དོན་ལས་ཐབས་ལམ་དང་སྲིད་བྱུས་ཚུ་སྒྲིང་སྒྲིང་སྦེ་བཟོ་དགོཔ་འདུག། མི་ཚུ་གིས་སྒེར་གྱི་ལས་སྡེ་འདི་གིས་གོ་སྐབས་དང་དཔལ་འབྱོར་ཡར་དྲག་བཏང་ནི་ནང་ཕན་ཐོགས་མ་ཚུགསཔ་ལས་དགོངས་ཞུ་འབད་དོ་ཡོདཔ་ལས་འདི་གི་དོན་ལུ་སྒེར་གྱི་ལས་སྡེ་ཚུ་ཡང་ཡར་དྲག་བཏང་དགོཔ་འདུག། Private sector are too constrained and that they don't have the opportunity to thrive and to grow in this economy. ད་རུང་སྙན་ཞུ་ནང་ལཱ་འབད་སའི་ས་གོ་ནང་གནས་སྟངས་ལེགས་ཤོམ་སྦེ་བཟོ་དགོ་པའི་ཁར་ཞི་གཡོགཔ་དཔེ་འབད་བ་ཅིན་གསོ་བ་དང་ཤེས་རིག་གི་ལས་སྡེ་ཚུ་ནང་འཐུས་ཀྱི་ཐོ་ལམ་ཡར་སེང་འབད་ནི་དང་གཞི་རྟེན་མཐུན་རྐྱེན་ཡར་དྲག་བཏང་ནི་ དེ་ལས་རིག་རྩལ་གྱི་སྦྱོང་བརྡར་ཚུ་ཡང་བྱིན་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ཤེས་ཡོན་འཕྲོ་མཐུད་ལྷབ་ནི་གི་གདམ་ཁ་ཚུ་ཡང་བྱིན་དགོཔ་འདུག་ཟེར་བཀོད་ནུག། We now have a set of policy recommendations, and we are also looking at international. ང་བཅས་ལུ་སྲིད་བྱུས་ཀྱི་རྒྱབ་སྣོན་དང་རྒྱལ་སྤྱི་གི་ཁྱད་ཆོས་ཚུ་ཡོད། ད་རུང་ཧེ་མམ་གྱི་བདུན་ཕྲག་ནང་ལས་སྡེ་ཁག་གི་བར་ན་ལྷོ་ཨེ་ཤི་ཡ་གི་ལས་མི་ཞལ་འཛོམས་ཅིག་ཚོགས་ཡི། ཏེ་གནད་དོན་འདི་ཚུ་ལུ་གཞི་བཞག་སྟེ་ང་བཅས་ཀྱིས་འབྲུག་གཞུང་དང་གཅིག་ཁར་མཉམ་འབྲེལ་འབད་དེ་ཐབས་ལམ་དྲག་ཤོས་ཚུ་བཟོ་བའི་བསྒང་ར་ཡོད། What are the best policies that can help retain people or bring them back? ཏེ་སྙན་ཞུ་གསར་བཏོན་འབད་ས་ལུ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་འབྲུག་ལུ་ལཱ་འབད་སའི་ས་ཁོངས་སྟབས་བདེ་ཏོག་ཏོ་དང་དངུལ་ཕོགས་ཀྱི་ཐོབ་ལམ་ཚུ་ཡར་དྲག་འབད་དགོཔ་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་རྒྱལ་བློན་ཤོག་འཛིན་འདི་ཚུ་ཉོ་ནི་གི་དུས་ཚོད་འདི་ཉིནམ་བཞི་ལས་བརྒལ་མེདཔ་ཨིན་མས། ཏེ་ད་ལྟོ་ཚུན་ཚོད་ལུ་རྒྱལ་བློན་ཤོག་འཛིན་ཉོ་མི་མང་སུ་མང་སུ་ཐོན་དོ་ཡོདཔ་ད་ཏེ་ད་རེས་ཕྱི་རུ་ཆུ་ཚོད་8:30ཚུན་ཚོད་ལུ་མི་14000མ་ལངམ་ཅིག་གིས་རྒྱལ་བློན་ཤོག་འཛིན་1130000ལྷགཔ་ཅིག་ཉོ་ནུག། ཏེ་དེ་ཚུ་ལས་དངུལ་ཀྲམ་ཐེར་འབུམ་གཅིག་དང་ས་ཡ་135མ་ལངམ་ཅིག་ཐོབ་ཡོདཔ་ཨིན་མས། རྒྱལ་བློན་ཤོག་འཛིན་འདི་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་2ལས་བཙོང་ནི་འགོ་བཙུགས་ནུག། རྒྱལ་བློན་ཤོག་འཛིན་འདི་ནང་ལུ་མ་རྩ་བཙུགས་མི་འདི་ཚུ་ལུ་ལོ་ལྟར་བཞིན་དུ་ཁྲལ་མ་ཕོག་པའི་གི་སྐྱེད་བརྒྱ་ཆ་10རེ་ཐོབ་ནི་ཨིན་མས། ཏེ་ཤོག་འཛིན་འདི་ཚུ་ཡང་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་། དེ་ལས་འབྲུག་རྒྱལ་ཉེན་སྲུང་ལས་འཛིན་དང་འབྲུག་གོང་འཕེལ་དངུལ་ཁང་དེ་བཟུམ་སྦེ་སྒྲིག་བཀོད་དངུལ་ཁང་འདི་ཚུ་ནང་ལས་ཉོ་ཚུགས་ནི་ཨིནམ་མ་ཚད། རྒྱལ་གཞུང་རྒྱལ་བློན་བརྡ་ཐོ་བརྗེ་སོར་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཐོབ་ནི་ཨིན་མས། བེ་སི་ཀོབ་ཚེས་10ཟེར་བའི་གི་གློག་བརྙན་གྱི་དུས་སྟོན་ལས་རིམ་འདི་ནང་ལུ་སྤ་རོ་ཨེཕ་སི་ཨ་ཤི་ཡ་ཌྲིམ་དང་དོན་ཟེར་མི་གི་གློག་བརྙན་གཉིས་ཀྱིས་རྒྱལ་ཁ་ཐོབ་ནུག། ཏེ་གློག་བརྙན་གྱི་འགྲན་བསྡུར་ལས་རིམ་འདི་ནང་ལུ་སྲུང་དང་མངོན་གསལ་གྱི་གློག་བརྙན་བསྡོམས་ཀྱིས་16དེ་ཅིག་གིས་དོ་འགྲན་འབད་ནུག། ཏེ་ཉིནམ་བཞི་གི་ལས་རིམ་དེ་ཁ་ཙ་གསོལ་ར་དེ་ཚུ་བྱིན་ཏེ་སྦེ་མཇུག་བསྡུ་ཡོདཔ་ད་འདི་ཁར་ལུ་གློག་བརྙན་བཟོ་མི་དང་གཞུང་གི་འགོ་དཔོན་དེ་ལས་འཁྲབ་རྩེདཔ་དང་གློག་བརྙན་ནང་སྤྲོ་བ་ཡོད་མི་དེ་ཚུ་གིས་གྲལ་ཁར་གཏོགས་ནུག། རང་སོའི་རིག་པ་གཡོག་བཀོལ་ཏེ་སྲུང་བརྩམས་ཞིནམ་ལས་གློག་བརྙན་བཟོ་སྐྲུན་འབད་མི་གི་དབྱེ་ཁག་ནང་ལྷ་དབང་བློ་གྲོས་ཀྱིས་བཟོ་སྐྲུན་འབད་ཡོད་མི་གློག་བརྙན་དོན་ཟེར་མི་གིས་གོལ་ཌེན་ཁ་དར་ཟེར་ཨང་དང་པ་ཐོན་ནུག། གློག་བརྙན་འདི་རང་སོའི་མི་ཚེ་ནང་འདྲོག་བྱེལ་དང་འཚེར་སྣང་སྐྱེས་ཏེ་ལཱ་འབད་མ་ནུམ་པར་སྡོད་དོ་ཡོད་མི་ཚུ་གི་སྐོར་ལས་སྦེ་བཟོ་ཡོདཔ་ཨིན་མས། དུས་ཅི་གི་བེ་སི་ཀོབ་ཚེས་10གིས་སྦེ་གནམ་མེད་ས་མེད་སེམས་དགའ་ཡི། ཏེ་ངེའི་གློག་བརྙན་གྱི་ཨིནསི་པི་རེ་ཤཱན་འདི་ང་ར་མཐོང་མི་དང་ང་ར་ཚོར་མི་ཨེགསི་པི་རི་ཡེན་སི་འདི་ཚུ་ལས་གཞི་བཞག་སྦེ་བཟོ་བཟོཝ་ཨིན་ཟེར་ཞུ་ནི། དེ་ལས་མངོན་གསལ་གློག་བརྙན་གྱི་དབྱེ་ཁག་ནང་སུ་རཇ་བྷ་ཊ་རའི་གིས་བཟོ་ཡོད་མི་སྤ་རོ་ཨེཕ་སི་ཨ་ཤི་ཡ་ཌྲིམ་ཟེར་མི་གིས་ཨང་དང་པ་ཐོན་ནུག། ཏེ་མངོན་གསལ་གློག་བརྙན་འདི་སྤ་རོ་ཨེཕ་སི་འདི་འབྲུག་ལུ་རྐང་རྩེད་ཀྱི་སྡེ་ཚན་དྲག་ཤོས་ཅིག་སྦེ་འགྱོ་ཚུགས་མི་འདི་ལཱ་བརྩོན་ཤུགས་བསྐྱེད་དེ་འབད་བའི་གྲུབ་འབྲས་ཨིན་པའི་སྐོར་ལས་བཟོ་ཡོདཔ་ཨིན་མས། སུ་རཇ་བྷ་ཊ་རའི་གིས་སླབ་མི་ནང་རྒྱལ་ཁབ་ནང་དེ་བཟུམ་མའི་འགྲན་བསྡུར་ལས་རིམ་ཚུ་ནང་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར་ཨིན་མས། འགྲན་བསྡུར་འདི་ནང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་བདུན་ཡོད་ས་ལས་བསྟན་འཛིན་ཚེ་དབྱངས་ཀྱིས་བཟོ་ཡོད་མི་ཊཱནསི་པེ་རེན་སི་ཟེར་ཕོ་མོའི་དབྱེ་བ་གི་སྐོར་ལས་སྟོན་མི་མངོན་གསལ་གློག་བརྙན་འདི་གིས་ཨང་གཉིས་པ་ཐོན་ནུག། དུས་ཅི་གི་བེ་སི་ཀོབ་ནང་བཅའ་མར་གཏོགས་དེ་ལས་སིལ་ཝར་ཁ་དར་ཐོབ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་བེ་སི་ཀོབ་ཀྱི་ཇུ་རི་དང་ཊིམ་ཚུ་ལུ་སེམས་ཀྱི་གཏིང་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ད་དེ་ལས་ཕར་ཨམ་སྲུ་དང་སློབ་ཕྲུག་གཞོནམ་ཚུ་གློག་བརྙན་བཟོ་ནི་སྤྲོ་བ་ཡོད་པ་ཅིན་ཡང་མ་བཟོ་བར་གདོང་ཁར་ཐོན་གནང་ཟེར་ཞུ་ནི། རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་20000ལས་50གི་བར་ན་བྱིན་ནུག། འགྲན་བསྡུར་འདི་ནང་དྲང་ཕོད་མི་ངོམ་དྲུག་ཡོདཔ་ད་ཁོང་ཆ་ཁྱབ་ནང་འཁོད་དང་ཕྱི་རྒྱལ་གྱི་གློག་བརྙན་བཟོ་སྐྲུན་འབད་མི་དང་སྒྱུ་རྩལ་མཁནམ་ཚུ་ཨིན་མས། ཏེ་དྲང་དཔོན་ཚུ་གིས་གློག་བརྙན་འདི་ཚུ་བརྗོད་དོན་ཁག་ཆེ་ཏོག་ཏོ་ཚུ་ལུ་གཞི་བཞག་སྟེ་ལེགས་ཤོམ་སྦེ་བཟོ་སྐྲུན་འབད་ནུག་ཟེར་བཤད་ཅི། Bhutanese film community. འབྲུག་ལུ་གློག་བརྙན་བཟོ་ནི་འགོ་བཙུགས་ཏེ་ར་གམ་མ་འགྱོཝ་ལས་ང་གིས་གློག་བརྙན་འདི་ཚུ་ག་ཅི་བཟུམ་ཐོན་འོང་ག་ཤེས་ར་མ་ཤེས། ཨིན་རུང་གློག་བརྙན་འདི་ཚུ་བལྟ་བའི་ཤུལ་ལུ་ནང་འཁོད་ཀྱི་སྲུང་འདི་ཚུ་ཤེས་ཐངས་ཧ་གོ་སྟེ་ཡིད་ཆེས་ཡི། ཏེ་སྲུང་འབྲི་མི་མང་ཤོས་ར་གཞོན་ཆུང་ཚུ་འབད་རུང་ལེགས་ཤོམ་སྦེ་ར་བཟོ་ནུག། It's very young, but still have done a really wonderful job. ཏེ་དུས་ཅི་གི་བེ་སི་ཀོབ་ཚེས་10གི་ལས་རིམ་ནང་གྲལ་ཁར་གཏོགས་མི་མང་ཤོས་ཅིག་ར་ན་གཞོན་ཚུ་འབདཝ་ལས་ཤུལ་ལས་དེ་བ་ལྷགཔ་སྦེ་གློག་བརྙན་བཟོ་སྐྲུན་འབད་དེ་རྒྱལ་ཁབ་ནང་གློག་བརྙན་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་འབདཝ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་ལུ་འབྲུག་དང་མ་ལེ་ཤི་ཡ་དེ་ལས་ཧོང་ཀོང་འདི་ཚུ་བརྩིས་ཏེ་སྦེ་རྒྱལ་ཁབ་གསུམ་གྱི་བར་ན་ལུ་Women's Tri Nation Cup ཟེར་མི་གི་ཨམ་སྲུ་གི་རྐང་རྩེད་འགྲན་བསྡུར་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འདི་ཚུ་ཚུད་དེ་ཡོདཔ་ཨིན་མས། ཏེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་འབྲུག་དང་ཧོང་ཀོང་གི་སྡེ་ཚན་གཉིས་ཆ་ར་གིས་རྩེད་འགྲན་དེ་ལས་རྒྱལ་ཁ་ཐོབ་པའི་གི་རེ་བ་དང་AFC དང་SAFF་གི་གོ་སྐབས་རྩེད་འགྲན་གྱི་དོན་ལས་གྲ་སྒྲིག་འབད་ནི་གི་གོ་སྐབས་ཅིག་ཨིན་པས་ཟེར་བཤད་ཅི། ཏེ་འབྲུག་གི་ཨམ་སྲུ་གི་རྐང་རྩེད་སྡེ་ཚན་དེ་གནས་རིམ་171གི་ནང་ལུ་ཚུད་ཡོདཔ་ད་ད་རེས་ཀྱི་འགྲན་བསྡུར་དེ་འབྲུག་ལུ་འབད་ནི་དེ་གིས་བློ་སྟོབས་དང་སེམས་ཤུགས་ཐོབ་སྟེ་འབད་དོ། འགྲན་བསྡུར་ནང་བཅའ་མར་གཏོགས་མི་ཚུ་གི་གྲས་ལས་གནས་རིམ་མཐོ་ཤོས་ར་གནས་རིམ་80པ་ནང་ཚུད་དེ་ཡོད་མི་ཧོང་ཀོང་གི་སྡེ་ཚན་འདི་ཨིན་མས། ཏེ་སྡེ་ཚན་འདི་གིས་འགྲན་བསྡུར་འདི་ལས་རྒྱལ་ཁ་ཐོབ་རྐྱངམ་གཅིག་གིས་མ་ཚད་AFC་གི་གོ་སྐབས་རྩེད་འགྲན་ནང་བཅའ་མར་གཏོགས་ནི་གི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། We need to prepare very, very hard. ང་བཅས་སྦྱང་བ་ལེགས་ཤོམ་སྦེ་ར་འབད་དགོཔ་ཡོད། ང་བཅས་ཀྱིས་AFC་གི་གོ་སྐབས་རྩེད་འགྲན་གྱི་དོན་ལུ་ཡར་རྒྱས་གཏང་དགོཔ་ཡོད། དེ་མ་ཚད་ད་རེས་ཀྱི་རྩེད་འགྲན་ནང་ལས་ཡང་རྒྱལ་ཁ་ཐོབ་ནི་གི་རེ་བ་ཡོད། དེ་གིས་ང་བཅས་བློ་སྤོབས་བཏང་ནི་ལུ་ལྷན་ཐབས་འབད་ནི་མས། Two matches here, which will help to boost our confidence. སྡེ་ཚན་འདི་གིས་འབྲུག་ལུ་ལྷོད་པའི་ཤུལ་སྦྱང་བ་འགོ་དང་པ་འདི་ཁ་ཙ་ཐིམ་ཕུག་ལྕང་གླིང་མའི་ཐང་ལུ་འབད་ནུག། དེ་བཟུམ་སྦེ་ར་འབྲུག་པའི་སྡེ་ཚན་གྱི་སློབ་སྟོན་པ་གོངམ་གིས་སྡེ་ཚན་འདི་གནས་རིམ་དམའ་ཤོས་ཅིག་ནང་ཚུད་དེ་ཡོད་རུང་སྦྱང་བ་ཚུ་མ་བཏུབ་བཏུབ་སྦེ་འབད་ཡོདཔ་ལས་རྩེད་འགྲན་འདི་དོ་འགྲན་ཅན་ཅིག་སྦེ་འབད་ནི་སྦེ་ཡོད་ཟེར་བཤད་ཅི། འབྲུག་འདི་གནས་རིམ་དམའ་ཤོས་ཅིག་ནང་ཚུད་དེ་ཡོད་རུང་དེ་གིས་སྡེ་ཚན་འདི་གི་རིག་རྩལ་ངོ་མ་སྟོནམ་མེན། ཏེ་ང་དང་ངེའི་སྡེ་ཚན་འདི་འགྲན་བསྡུར་འདི་གི་དོན་ལུ་སྦྱང་བ་འབད་བའི་སྐབས་ལུ་ཐབས་ལམ་དང་རིག་རྩལ་ཚུ་མ་འདྲཝ་སྟོན་ཏེ་རྩེད་འགྲན་འདི་དོ་འགྲན་ཅན་ཅིག་སྦེ་འབད་ནི་གི་རྩིས་རྐྱབ་དོ། 그래서 원팀을 굉장히 많이 준비를 했습니다. 지금 དེ་བཟུམ་སྦེ་གནས་རིམ་102པ་ནང་ཚུད་དེ་ཡོད་མི་མ་ལེ་ཤི་ཡ་གི་སྡེ་ཚན་འདི་འབྲུག་ལུ་རྩེད་འགྲན་གྱི་དོན་ལུ་གནངས་ཚེ་ལྷོད་ནི་སྦེ་འདུག། འགྲན་བསྡུར་འདི་གི་རྩེད་འགྲན་དང་པ་འདི་འབྲུག་པའི་སྡེ་ཚན་དང་ཧོང་ཀོང་གཉིས་ཀྱི་བར་ན་ནངས་པ་རྩེད་ནི་ཨིནམ་ད་གཟའ་ཉི་མའི་ཚེ་མ་ལེ་ཤི་ཡ་དང་ཧོང་ཀོང་གཉིས་ཀྱི་བར་ན་རྩེད་ནི་ཨིན་མས། ཏེ་འགྲན་བསྡུར་འདི་གི་རྩེད་འགྲན་མཇུག་ར་ཤུལ་མའི་བདུན་ཕྲག་གི་གཟའ་ལྷགཔ་ལུ་འབྲུག་གི་སྡེ་ཚན་དང་མ་ལེ་ཤི་ཡ་གི་སྡེ་ཚན་གཉིས་ཀྱི་བར་ན་རྩེད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། ད་རེས་རྒྱལ་ཡོངས་ཚོགས་སྡེ་ནང་ལུ་གཞུང་སྐྱོང་ལས་སྡེ་ཚོགས་ཆུང་གིས་སྦེ་གྲོང་གསེབ་ཚེ་སྲོག་ཉེན་ཅན་གྱི་ལམ་ལུགས་འདི་བསྒྱུར་བཅོས་འབད་དགོཔ་ཡོདཔ་སྦེ་ཞུ་བ་འབད་ཡི། འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལས་གནས་སྤོ་འགྱོ་མི་འདི་སྤྱི་ལོ་2021ལས་24གི་བར་ན་ལུ་ལོ་ལྟབ་ཀྱི་རྩིས་ཡར་སེང་སོང་ཡོདཔ་ཨིན་པས། ཐིམ་ཕུག་ལྕང་གླིང་མའི་ཐང་ནང་ལུ་འབྲུག་དང་མ་ལེ་ཤི་ཡ་དེ་ལས་ཧོང་ཀོང་གི་བར་ན་ལུ་ཨམ་སྲུ་གི་རྐང་རྩེད་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་འདི་ཚུ་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདོད་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བདེ་ཆེན་ཆོས་གླིང་ལུ་ཕའི་བར་ཨེགསི་པེན་ཤཱན་གྱི་དོན་ལུ་HDPE ཌག་ལེ་ཡིང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714880 དང་ཀླད་ཀོར་2343434དེ་ལས་ཐད་ཀར་ཨང་4་27ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3ཨིས་ཊར་དང་4ཨིས་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲེལ་ལོ་རང་ཟླ་གསུམ་པའི་གི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་27ལུ་མཁན་སློབ་འདུ་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་ལྡན་གྲྭ་ཚང་དམངས་རྣམ་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7:15ལས་གསོལ་ཕེབས་གྲལ་བཅར་ཏེ་དགུང་ཞག་གསང་ཟབ་བཤད་གྲྭ་ནང་ལུ་བཞུགས་གནང་ནི་དང་རང་ཟླ་བཞི་པའི་ཚེས་1སྤྱི་ཟླ་ལྔ་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་7:15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་རང་ལུགས་ཆིབས་འགྲུལ་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་ནི་ཟེར་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། གསོ་བ་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་25ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁ་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་རྒྱལ་སའི་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལ་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་29ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ཁ་ཙ་ང་བཅས་ར་ཏེ་རྒྱལ་ཡོངས་ཚོགས་འདུ་ནང་ལུ་སྦེ་ཏེ་མི་རྗེ་དངུལ་རྩིས་བློན་པོ་གི་ཁ་ཐུག་ལས་སྦེ་ཏེ་འདི་ནང་ལུ་ང་བཅས་ར་རྩིས་ལོ་2025དང་26གི་ ཏེ་འཆར་དངུལ་བཅའ་སྒོའི་དཔྱད་ཡིག་དང་ཏེ་དེ་ལས་ང་བཅས་ར་ཁྲལ་གྱི་དཔྱད་ཡིག་འདི་ཏེ་དེ་ནང་ལུ་ངོ་སྤྲོད་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རིས་ད་ང་བཅས་ར་དཔྱད་ཡིག་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ཏེ་དངུལ་རྩིས་ལྷན་ཁག་ནང་ལས་ཏེ་མི་རྗེ་དངུལ་རྩིས་བློན་པོ་ལེགས་ཀྱི་རྡོ་རྗེ་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལས་རིམ་ནང་ལུ་ཏེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དང་པ་ར་ད་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ད་ང་བཅས་ར་ད་རིས་རྒྱལ་ཁབ་ཀྱི་ད་དཔལ་འབྱོར་གྱི་གནས་སྟངས་ཅིག་ཏེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་དཔལ་འབྱོར་གྱི་གནས་སྟངས་ཟེརཝ་ད་ལུ་དེ་ནང་ལུ་ད་ང་བཅས་ར་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་ཚུ་ཡང་ཏེ་ལོ་གཅིག་བ་ལོ་གཅིག་ཡར་སེང་འགྱོ་སྟེ་གི་སྦེ་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར་དྲི་བ། ལགས་ལགས་བཀའ་དྲིན་ཆེ། སློབ་སྐལ་བཟང་གནམ་མེད་ས་མེད་བཀའ་དྲིན་ཆེ། ཏེ་ད་རིས་ཁ་ཙ་ཏེ་ང་ར་གིས་ཕར་ཏེ་དངུལ་རྩིས་བློན་པོ་སྦེ་ཏེ་རྒྱལ་ཡོངས་ཚོགས་འདུ་ནང་ལུ་ང་བཅས་ཀྱིས་ཏེ་ནཱ་གིས་ཞུ་དོ་བཟུམ་སྦེ་ར་ང་བཅས་ཀྱི་འཆར་དངུལ་གྱི་སྙན་ཞུ་འདི་ཚུ་ཕུལ། དེ་ལས་ང་བཅས་ཀྱི་ཁྲལ་གྱི་དཔྱད་ཡིག་23་དེ་ཅིག་ཕུལ་སྦེ་ཏེ་ད་རིས་ནཱ་ང་བཅས་ཏེ་རྒྱང་མཐོང་ཊེ་ལི་བི་ཞཱན་ནང་སྦེ་ང་བཅས་མི་མང་སྐུ་མདུན་ལུ་བཅར་ཏེ་གི་སྦེ་ཏེ་བརྡ་དོན་ཕུལ་སྤྲོད་ཚུགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་ནཱ་གི་དྲི་བ་ལུ་འགྱོ་བ་ཅིན་ཏེ་མ་པ་ང་བཅས་ར་གི་ཏེ་དཔལ་འབྱོར་གྱི་ཐོག་ནང་འབད་བ་ཅིན་ཨ་ཙི་ཅིག་ང་ར་གིས་བལྟ་བ་ཅིན་ལེགས་ཤོམ་སྦེ་ར་འགྱོ་དོ་ཚོརཝ་མས་ཞུ་ནི་ལགས། ཏེ་འགྱོ་དོ་ཚོརཝ་མས་ཟེར་མི་ག་ཅི་སྨོ་ཟེར་བ་ཅིན་འདི་ད་ང་བཅས་ར་གི་འཛམ་གླིང་གི་ཐོག་ནང་འདི་ཚུ་བལྟ་སྟེ་འབད་རུང་ཡང་ད་ལྟོ་ཏེ་ནང་འཁོད་ཐོན་སྐྱེད་ཡོངས་འབོར་གྱི་བརྒྱ་ཆ་ཨ་ནི་ཡར་སེང་འགྱོ་མི་འདི་ཡོདཔ་ཅིག་བརྒྱ་ཆ་3.3་དེ་ཅིག་འདུག་ཞུ་ནི་ལགས། ཏེ་དེའི་ནང་དོན་ལས་ང་བཅས་ལུང་ཕྱོགས་ནང་འབད་བ་ཅིན་ང་བཅས་སཱརཀ་གི་རི་ཇཱན་ནང་འབད་བ་ཅིན་འདི་ཏེ་ཡོདཔ་ཅིག་བརྒྱ་ཆ་6.3་དེ་ཅིག་ཏེ་གནས་ནི་ཨིན་མས་ཞུ་ནི། འདི་ཡང་ཏེ་མང་ཤོས་ར་རོགས་ང་བཅས་ར་གི་ནཱ་ལུང་ཕྱོགས་ཀྱི་རྒྱལ་ཁབ་སྦོམ་ཤོས་འདི་རྒྱ་གར་གཞུང་རྒྱ་གར་ཨིནམ་ལས་ཁོང་གིས་མར་ལེགས་ཤོམ་འགྱོ་ནི་འདི་གིས་ཏེ་ད་ཨ་ནི་སྦེ་ཨིན་པས་ཞུ་ནི་ར། ང་བཅས་ར་ནཱ་འབད་བ་ཅིན་ད་ང་བཅས་ར་གི་བརྡ་སྟོན་དག་པ་ཅིག་བལྟ་བ་ཅིན་ད་དཔེར་ན་ང་བཅས་ར་གི་པར་ཀེ་པི་ཊ་གོ་རོཐ་འབད་བ་ཅིན་ད་ང་བཅས་ཡར་སེང་འགྱོ་མི་འདི་བརྒྱ་ཆ་འབད་བ་ཅིན་ཡོདཔ་ཅིག་བརྒྱ་ཆ་6.3་དེ་ཅིག་འགྱོ་ནི་གི་ང་བཅས་ཚོད་བསྲེ་ཨ་ནི་སྦེ་འདུག། དེ་ལས་ང་བཅས་ར་གི་པར་ཀེ་པི་ཊ་ཨིན་ཀམ་པར་ཀེ་པི་ཊ་ཨིན་ཀམ་ཟེར་ང་བཅས་ར་གི་ངོ་རྐྱང་གི་ནང་འཁོད་ཐོན་སྐྱེད་ཡོངས་འབོར་རྩི་བ་ཅིན་ཏེ་2024དང་25་འབདཝ་ད་ལུ་ཡོདཔ་ཅིག་ཏེ་ཨ་ནི་ཡང་ཡོདཔ་ཅིག་ཡར་འགྱོ་ནི་གི་ཡོདཔ་ཅིག་ཏེ་ཡུ་ཨེསི་ཌོ་ལར་འབད་བ་ཅིན་ཡོདཔ་ཅིག་800་དེ་ཅིག་གི་ཡར་ཐེབས་ཐོན་ནི་གི་ཚོད་བསྲེ་འདུག་ཞུ་ནི་ལགས། ཏེ་ལཱ་གཡོག་གི་གོ་སྐབས་འབད་བ་ཅིན་ལཱ་གཡོག་གོ་སྐབས་འབད་རུང་ཡང་ལཱ་གཡོག་མེད་པའི་གི་ཨ་ནི་གྱངས་ཁ་འདི་ཚུ་འབད་རུང་ཡང་ད་ལྟོ་ང་བཅས་ར་གི་ནཱ་སི་ཊེ་ཊིསི་ཊིཀསི་འབད་བ་ཅིན་3.5%་འདུག། ཨ་ནི་འདི་ཡང་ཡོདཔ་ཅིག་ཏེ་སང་ཕོད་དེ་ཅིག་ཨ་ནི་ཡང་མར་3.4་དེ་ཅིག་ཁར་འགྱོ་ནི་གི་ཚོད་ཨ་ནི་སྦེ་འདུག་ཞུ་ནི་ལགས། ཏེ་དེ་འབདཝ་ད་ཁག་ཆེ་ཤོས་ཅིག་འདི་ད་ལཱ་གཡོག་གི་གོ་སྐབས་ང་བཅས་ར་གི་ནང་ཨ་ནི་ཨེ་ཝ་རེཇ་ནང་འབད་བ་ཅིན་3.45་འགྱོ་སྟེ་ར་འབད་རུང་མ་པ་ཁག་ཆེ་ཤོས་ཅིག་འདི་ང་བཅས་ར་གི་ལཱ་གཡོག་མེད་མི་གི་དཀའ་ངལ་ཐོན་མི་འདི་ང་བཅས་ན་གཞོན་བུ་ཚ་བུམོ་ཆོས་ཡོན་ཏན་བཏང་མི་འདི་ཚུ་གིས་ཨིན་པས་ཞུ་ནི་ལགས། ཁོང་གིས་འབད་བ་ཁོང་གིས་འདི་ཚུ་འབད་རུང་ཡང་ད་ལྟོ་འབད་བ་ཅིན་ཡོདཔ་ཅིག་བརྒྱ་ཆ་19.1་དེ་ཅིག་འདུག། ཨ་ནི་གི་ད་རུང་མར་ཕབ་འགྱོ་སྟེ་གི་སྦེ་བརྒྱ་ཆ་17་དེ་ཅིག་ཁར་འགྱོ་ནི་གི་ཚོད་ཨ་ནི་སྦེ་འདུག་ཞུ་ནི་ལགས། ཏེ་དེ་ལས་གཅིག་འདི་གོང་ཚད་ཡར་འཕར་མས་སྨོ་ལགས། ང་བཅས་ཨིན་ཕི་ལེ་ཤཱན་ཨིན་ཕི་ལེ་ཤཱན་འབད་རུང་ཡང་ཡོདཔ་ཅིག་བརྒྱ་ཆ་4དང་5་གི་བར་ན་གནས་ནི་གི་ཚོད་ཨ་ནི་སྦེ་འདུག། དེ་འབད་ནི་འདི་གིས་ད་ལྟོ་ང་གིས་ཞུ་མི་གི་འདི་དེ་ལས་གཞན་མི་འདི་ང་བཅས་ཀྱི་རྒྱུན་སྐྱོང་རྩིས་ཁའི་ལྷག་ཆད་ཟེར་ང་བཅས་ཀ་རེནཊ་ཨེ་ཀའུནཊ་བེ་ལེནསི་ང་བཅས་ཚོང་རྐྱབ་ང་བཅས་ཀྱི་ཅ་ཆས་འདི་ཚུ་ཕར་ཉོ་མི་དང་བཙོང་མི་འདི་ཚུ་ཨ་ནི་བཟུམ་འབདཝ་ད་ཡང་ཏེ་མ་པ་ད་ལྟོ་ང་བཅས་ལེགས་ཤོམ་སྦེ་ར་ཨ་ཙི་འགྱོ་དེས་ཞུ་ནི་ལགས། དེ་འབད་ནི་འདི་གིས་ཏེ་ཟུར་གསོག་གི་མ་དངུལ་འདི་ཚུ་འབད་རུང་ཡང་ཏེ་སྔོན་མ་དང་ཕྱདཔ་ད་འདི་ད་ཨ་ཙི་ལེགས་ཤོམ་སྦེ་ར་ཡར་སོ་ཡི་ཞུ་ནི་ལགས། སྔོན་མ་འབད་བ་ཅིན་ཡོདཔ་ཅིག་596་དེ་ཅིག་ཡོད་མི་འདི་ཚུ་ནང་ལས་ད་ལྟོ་ཡོདཔ་ཅིག་ཏེ་ས་ཡ་800་ས་ཡ་991་དེ་ཅིག་གི་གནས་ནི་གི་འདུག། དེ་འབད་ནི་འདི་གིས་ཏེ་ད་ལྟོ་ང་ར་གིས་བལྟ་བ་ཅིན་འདི་ད་ང་བཅས་ར་གི་དཔལ་འབྱོར་འདི་ཨ་ཙི་ལེགས་ཤོམ་སྦེ་ར་འགྱོ་དོ། ལགས་སོ། བརྡ་སྟོན་འདི་ཚུ་ཡང་ཏེ་ཨ་ནི་སྦེ་ར་སྟོན་དེས་ཞུ་ནི་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་སྤྱིར་བཏང་ང་བཅས་ར་རྒྱལ་ཁབ་ཀྱི་ད་དཔལ་འབྱོར་གྱི་གནས་སྟངས་འདི་ཚུ་ཏེ་ག་དེ་སྦེ་ཡོདཔ་ཨིན་ན་ད་ལྟོ་མི་བཏུབ་མ་བཏུབ་བཏུབ་སྦེ་ར་ཏེ་མི་རྗེ་ཏེ་དངུལ་རྩིས་བློན་པོ་གི་ཁ་ཐུག་ལས་གསུངས་གནང་མི་མས་ཟེར་ཞུ་ནི་ལགས། ད་ད་ལྟོ་གནད་དོན་འདི་ཚུ་ད་ང་བཅས་ར་གིས་གསུངས་པའི་བར་ད་ལུ་ད་ང་བཅས་ར་གི་དཔལ་འབྱོར་གྱི་ཏེ་གནས་སྟངས་འདི་ཏེ་ལེགས་ཤོམ་འགྱོ་བའི་གི་རྟགས་མཚན་འདི་ཚུ་ཏེ་གསུངས་གནང་དེས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ད་ང་བཅས་ར་འཆར་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ན་ཧིང་གི་ལོ་ནང་ལུ་བཟུམ་རྩིས་ལོ་ནང་ལུ་བཟུམ་ཅིག་འབད་བ་ཅིན་ད་འཆར་དངུལ་འདི་ག་དེམ་ཅིག་བཞག་ནུག་ཟེར་བ་ཅིན་ཏེ་ཐེར་འབུམ་97་བཞག་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ད་རེས་འབད་བའི་སྒང་ལས་ཏེ་ང་བཅས་ར་གི་དེ་ནང་ལུ་ད་འཆར་དངུལ་འདི་ཏེ་ཐེར་འབུམ་138.5་དེ་ཅིག་ཏེ་ན་ཧིང་དང་ཕྱདཔ་ད་ད་རེས་ཏེ་བརྒྱ་ཆ་42་དེ་ཅིག་ཏེ་ང་བཅས་ར་གི་ཏེ་འཆར་ལོ་ད་འཆར་དངུལ་འདི་ད་ཨ་ནེམ་ཅིག་ཏེ་ཡར་སེང་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ན་ཧིང་གི་ལོ་ནང་འབད་རུང་ཏེ་ང་བཅས་ར་གི་རྩིས་ལོ་གི་ལོ་ནང་ལུ་འཆར་དངུལ་འདི་ཏེ་ང་བཅས་ར་གི་ཏེ་འདི་ནང་ལུ་ སྦོམ་ཤོས་ཅིག་ཨིན་ཟེར་ཞུ་ནི། ད་རེས་འབད་བའི་སྒང་ལས་འདི་ཏེ་142་འདི་ནང་ལུ་ཏེ་ཡར་སེང་འགྱོ་འབདཝ་ད་ལུ་ད་རེས་འབད་བའི་སྒང་ལས་གནམ་མེད་ས་མེད་འདི་ཏེ་གནས་ཚད་བཟང་པོ་ཅིག་ང་བཅས་ཀྱིས་དེ་སྦེ་མཐོངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་མའི་གི་འཆར་དངུལ་འདི་ཚུ་ཏེ་ག་དེ་སྦེ་བསྡུ་སྒྲིག་འབད་ཚུགས་ཅི་ག། དེ་ལས་ང་བཅས་ར་གི་ད་རེས་འཆར་དངུལ་འདི་ཚུ་བགོ་བཀྲམ་གྱི་ཐད་ཁར་འབད་བ་ཅིན་ད་འདི་ཚུ་ག་དེ་སྦེ་མཛད་དོ་ག། གཙོ་རིམ་འདི་ཚུ་བཟུང་སྟེ་གིས་སྦེ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། བཀའ་དྲིན་ཆེ་སློབ་སྐལ་བཟང་། ད་ང་བཅས་ཁ་ཙ་ད་ང་ར་རྒྱལ་ཡོངས་ཚོགས་འདུ་ནང་སྙན་ཞུ་ཕུལ་བའི་སྐབས་ལུ་ཡང་ད་ལྟོ་གི་ང་བཅས་ནཱ་འཆར་དངུལ་ནང་ཕུལ་མི་འདི་ཏེ་ད་ལྟོ་ང་བཅས་རྒྱལ་རབས་ནང་ཏེ་སྦོམ་ཤོས་ཅིག་ཨིན་ཟེར་ང་ཨ་ནེ་སྦེ་ཞུ་ཡི་ཞུ་ནི་ལགས། ན་ཧིང་ང་བཅས་ཀྱི་འཆར་གཞི་13པའི་གི་ལོ་ངོ་དང་པའི་ནང་ལུ་ཐེར་འབུམ་97འདི་ཡང་ཏེ་སྔོན་མ་དང་ཕྱདཔ་ད་ཏེ་གནམ་མེད་ས་མེད་ཡར་སེང་འགྱོ་འགྱོཝ་གི་རྟགས་མཚན་ཨིན། ཏེ་ད་ལྟོ་གི་འདི་ཏེ་ན་ཧིང་ཐེར་འབུམ་97ལས་ཏེ་ཐེར་འབུམ་138འབདཝ་ད་འདི་བརྒྱ་ཆ་42ནཱ་གིས་གསུངས་བཟུམ་སྦེ་བརྒྱ་ཆ་འགྱོ་ཡི། ཨ་ནི་འགྱོ་མི་གི་འདི་ཏེ་ང་བཅས་ར་གི་རྒྱལ་རབས་ནང་ཏེ་ཁག་ཆེ་ཤོས་ཅིག་སྦོམ་ཤོས་ཅིག་ཨིན་ཞུ་ནི། ཏེ་ད་ཨ་ནི་ག་དེ་སྦེ་ཐོན་ཅི་ཟེར་བ་ཅིན་ད་ཐོན་ཁུངས་འདི་ད་ང་བཅས་ར་གི་ད་ལྟོ་ང་བཅས་ར་ཐོན་ཁུངས་ཟེར་བ་ཅིན་ཡོདཔ་ཅིག་ཐེར་འབུམ་97ལྷགཔ་ཅིག་འདི་ཐེར་འབུམ་97དང་ཚག་བརྒྱད་དེ་ཅིག་འདི་ང་བཅས་ནང་འཁོད་ནང་ལས་ཡོདཔ་ཅིག་ཐེར་འབུམ་72དེ་ཅིག་ང་བཅས་ནང་འཁོད་ནང་ལས། ལགས། ཏེ་ང་བཅས་ར་གི་ནང་འཁོད་ཀྱི་ཐོན་ཁུངས་ཨ་ནི་བཟུམ་ཅིག་འོང་ནི་གི་འདུག། དེ་ལས་ཕྱི་ནང་ལས་ང་བཅས་ར་གི་གྲོགས་རམ་བྱིན་མི་འདི་ཚུ་གི་གནང་སྦྱིན་འདི་ཚུ་ཡོདཔ་ཅིག་ཐེར་འབུམ་25དེ་ཅིག་ཨིན་ཞུ་ནི་ལགས། ཨ་ནི་སྦེ་ང་ཐོན་ཁུངས་འདི་ཚུ་ད་ལྟོ་ཨ་ནི་སྦེ་ང་མདོར་བསྡུས་ཅིག་སྦེ་ཞུ་བ་ཅིན། དེ་འབདཝ་ད་ད་ལྟོ་ང་བཅས་ཨ་ནི་ནང་ལས་ད་ལྟོ་ང་བཅས་དངུལ་རྩིས་རྩིས་ཆད་ཟེར་ཕིསི་ཀཱལ་ཌེ་ཕི་སིཊ། ལགས། ད་ལྟོ་ང་བཅས་ཀྱི་ཐེར་འབུམ་ཨ་ནཱ་ག་ར་འཆར་གཞི་ནང་ཨ་ནི་ཐེར་འབུམ་138ཨིན་དེ་ར་འབད་རུང་ད་ལྟོ་དངུལ་རྩིས་རྩིས་ཆད་འདི་ཡོདཔ་ཅིག་ཐེར་འབུམ་24དེ་ཅིག་ད་ལྟོ་རྩིས་ཆད་ཡོད་ཞུ་ནི་ལགས། ལགས། ཨ་ནི་འདི་ཚུ་ང་བཅས་མང་ཤོས་ར་ལ་ལུ་ཅིག་ང་བཅས་ར་གི་ཨིན་ཊར་ནཱལ་བོ་རོ་ཝིངསི་ང་བཅས་ནཱ་ལས་ཏེ་དངུལ་ཁང་འདི་ཚུ་ནང་ལེན། ལ་ལུ་ཅིག་ང་གིས་བོནཌ་འདི་ཚུ་པློཊ་རྐྱབ། ཏེ་ལ་ལུ་ཅིག་ང་བཅས་ཕྱི་ནང་ལས་ཕར་བསུ་སྦེ་ཨ་ནི་འབད་དགོཔ་འདུག་ཞུ་ནི་ལགས། ལགས། ཏེ་དེ་ཅིག་ནཱ་ཞུ་དོ་བཟུམ་སྦེ་ད་ཨ་ནི་འདི་ཚུ་ང་བཅས་ཀྱི་ཏི་རུ་ད་ལྟོ་ཡོད་མི་འདི་ཨ་ནི་གི་ནང་ལས་ཡང་ད་ཐེར་འབུམ་138འབདཝ་ད་ང་ཨ་ནི་ཞུ་དགོ་པས། ད་གསར་སྒྲུབ་ཀྱི་མ་དངུལ་འབད་བ་ཅིན་ཏེ་ད་གསར་སྒྲུབ་ཀྱི་མ་དངུལ་རྐྱངམ་ཅིག་ར་ཡོདཔ་ཅིག་ཐེར་འབུམ་60ལྷགཔ་ཅིག་ལགས། ལགས། 60དང་ཚག་བདུན་དེ་ཅིག་ང་བཅས་གསར་སྒྲུབ་ཀྱི་མ་དངུལ་མས་ལགས། གསར་སྒྲུབ་ཀྱི་མ་དངུལ་འདི་ང་བཅས་ར་གི་ཨ་ནི་མ་རྩ་འདི་ཚུ་བཙུགས་ནི་ལམ་འདི་ཚུ་བཏོན་ནི་ཟམ་པ་རྐྱབ་ནི་གི་ལགས། ཨ་ནི་འདི་ཚུ་གི་དོན་ལས་ཡོདཔ་ཅིག་ཐེར་འབུམ་60དང་ཚག་བདུན་དེ་ཅིག་གསར་སྒྲུབ་ཀྱི་ཨིན། ལགས། དེ་ལས་རི་ཀ་རིང་ཟེར་རྒྱུན་སྐྱོང་གི་མ་དངུལ་འདི་ཡོདཔ་ཅིག་ཐེར་འབུམ་58དང་ཚག་ལྔ་དེ་ཅིག་ཨ་ནི་ཨིན་པས་ཞུ་ནི་ལགས། ཨ་ནི་འབད་ནི་འདི་གིས། ལགས། དེ་ལས་དེ་ཅིག་ནཱ་གིས་ཞུ་དོ་བཟུམ་སྦེ་ད་ང་བཅས་ཏི་རུ་འདི་ཚུ་ག་དེ་སྦེ་བཏང་ནི་གི་ཨ་ནི་ཚུ་གཙོ་རིམ་འདི་ཚུ་ག་དེ་སྦེ་གཙོ་རིམ་འབད་བ་ཅིན་མ་པ་གཙོ་རིམ་མང་ཤོས་ར་ང་བཅས་ར་གི་ཏེ་ང་བཅས་གསོ་བ་དང་ཤེས་རིག་ནང་འགྱོ་དེས་ཞུ་དེས་ལགས། ལགས། གསོ་བ་དང་ཤེས་རིག་ལུ་འབད་བ་ཅིན་ཡོདཔ་ཅིག་བརྒྱ་ཆ་ལས་བཅད་པ་ཅིན་ཡོདཔ་ཅིག་བརྒྱ་ཆ་30དེ་ཅིག་ཨ་ནཱ་འགྱོཝ་མས་ལགས། ད་ཏེ་ང་བཅས་མང་ཉུང་ལས་འབད་བ་ཅིན་ཡོདཔ་ཅིག་ཐེར་འབུམ་41དེ་ཅིག་ཏེ་ང་བཅས་གསོ་བ་དང་ཤེས་རིག་ལུ་འགྱོཝ་མས་ལགས་ཨ་ནི། ལགས། ད་གསོ་བ་དང་ཤེས་རིག་ཡང་གནམ་མེད་ས་མེད་ཁག་ཆེ་བས། ག་ཅི་སྨོ་ཟེར་བ་ཅིན་ང་བཅས་རའི་རྒྱལ་ཁབ་ནང་ཏེ་ང་བཅས་ར་གི་དབང་ཕྱུག་རྗེ་བཙུན་རྒྱལཔོ་རིམ་བྱོན་ཚུ་གིས་ཤེས་རིག་དང་ཏེ་ང་བཅས་གསོ་བ་འདི་ཚུ་རིན་མེད་སྟོང་པ་སྦེ་མི་སེར་ལུ་ཕུལ་དགོ་ཟེར་ང་བཅས་རྩ་ཁྲིམས་ཆེན་མོ་ནང་ལུ་གསུངས་ནི་ར་འདི་གིས་ཨ་ནི་གསུངས་ནི་འདི་གལ་ཆེ་བས་ཟེར་ཅིག་ཨ་ནི་ཨིན་ཞུ་ནི་ལགས། ཏེ་འདི་གི་འོག་ལས་ར་ཁག་ཆེ་ཤོས་ཅིག་འདི་ང་བཅས་ར་འཆར་གཞི་13པ་ནང་ཁག་ཆེ་ཤོས་ཅིག་ང་བཅས་དཔལ་འབྱོར། ལགས། དཔལ་འབྱོར་འདི་ཚུ་ང་བཅས་ལེགས་ཤོམ་བཟོ་དགོ་པས། ཨ་ནི་འབད་ནི་འདི་ང་བཅས་དཔལ་འབྱོར་དང་མི་མང་གི་ཞབས་ཏོག་ཟེར་Economy and Public Service ལུ་བརྒྱ་ཆ་ལས་བཅད་པ་ཅིན་ཡོདཔ་ཅིག་བརྒྱ་ཆ་25དེ་ཅིག་ཨ་ནཱ་བཏང་དོ་ལགས། ཡོདཔ་ཅིག་ཏི་རུ་ལས་བཅད་པ་ཅིན་ཡོདཔ་ཅིག་ཐེར་འབུམ་35ལྷགཔ་ཅིག་ཨ་ནཱ་བཏང་དོ་ཞུ་ནི་ལགས། དེ་ལས་སྤྱིར་བཏང་མི་མང་ལས་དོན་ཟེར་ཨ་ནི་ང་བཅས་པབ་ལིག་སར་བིསི་དང་ད་ཨ་ནི་ཚུ་མང་ཤོས་ར་ང་བཅས་ཀྱི་ད་ཞི་གཡོགཔ་དང་ཨ་ནི་ཚུ་གི་དོན་ལས་འབད་དགོ་མི་འདི་ཚུ་ཨ་ནཱ་ཡོདཔ་ཅིག་ང་བཅས་བརྒྱ་ཆ་17དེ་ཅིག་ཨ་ནཱ་བཏང་དོ་ལགས། ལགས། དེ་ལས་ཁག་ཆེ་ཤོས་ཅིག་འདི་མ་པ་ང་བཅས་ར་གི་འབྲུག་གི་མི་སེར་མང་ཤོས་ར་ང་བཅས་ར་གི་ཏེ་རྒེད་འོག་དང་རྒེད་འོག་205 སྤྱི་འོག་1044དེ་ཅིག་འདུག། ཨ་ནཱ་ལས་ཕར་སྡོད་མི་མི་ཚུ་ང་བཅས་ས་གནས་ཀྱི་གཞུང་ཟེར་སྨོ་ལགས། ང་བཅས་ཀྱི་ལགས། རྫོང་ཁག་དང་རྒེད་འོག་ཁྲོམ་སྡེ་ཨ་ནི་འདི་ཚུ་ནང་ལུ་ཕར་ཡོདཔ་ཅིག་བསྡོམས་ཀྱིས་འབད་བ་ཅིན་ཡོདཔ་ཅིག་ཐེར་འབུམ་38དེ་ཅིག་ཨ་ནཱ་བཏང་དོ་ལགས། ཏེ་ན་ཧིང་འབད་བ་ཅིན་འཆར་གཞི་13པའི་གི་ལོ་ངོ་དང་པ་ནང་འབད་བ་ཅིན་ང་བཅས་རྒེད་འོག་འདི་ཚུ་ལུ་ཐབས་ཅིག་གནང་སྦྱིན་འདི་ང་བཅས་བརྒྱ་ཆ་10ཐམ་པ་བརྒྱ་ཆ་12པ་ཕུལ་མི་ཚུགས་ལགས། ཁོང་གིས་འཆར་གཞི་གི་ནང་ལས་ཡོད་མི་གི་ནང་ལས་ཏེ་དུས་ཅི་འབད་བ་ཅིན་ང་བཅས་ཨ་ནི་བརྒྱ་ཆ་འདི་བརྒྱ་ཆ་20ཕུལ་དོ་ཞུ་ནི་ལགས། 20% of the block grant. 34 billion ཡོད་མི་གི་ནང་ལས་20%, which is ཨ་ནི་འདི་ཡོདཔ་ཅིག་ཐེར་འབུམ་དྲུག་དང་ཚག་བརྒྱད་དེ་ཅིག་ཨ་ནི་ཐབས་ཅིག་གནང་སྦྱིན་ཕུལ་ནི་གི་རྒེད་འོག་ ནང་ལུ་ད་ལྟོ་ཨ་ནེམ་ཅིག་ཕུལ་དོ་ཞུ་ནི་ལགས། ཨ་ནི་ཚུ་མང་ཤོས་ར་ཨ་ནི་སྦེ་ཞུ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ཏེ་གཙོ་རིམ་དང་འཁྲིལ་ཏེ་གིས་སྦེ་འཆར་དངུལ་འདི་ཚུ་ག་དེ་སྦེ་ད་འདི་ནང་ལུ་བགོ་བཀྲམ་འབད་ཡི་ག་སྐོར་ལས་མ་བཏུབ་བཏུབ་སྦེ་གསུངས་གནང་ཡི། ད་འདི་དང་འབྲེལ་ཏེ་གིས་སྦེ་ཅིག་ད་ང་བཅས་ར་ཏེ་ད་རེས་གཞུང་གི་ཏེ་ང་བཅས་ར་ཁས་བླངས་འདི་ཚུ་ཡང་ལེ་ཤ་འབདཝ་ཡོད་ཟེར་ཞུ་ནི་ལགས། ཏེ་འཆར་དངུལ་བཙུགས་པའི་དང་འབྲེལ་ཁ་ལུ་ད་རེས་ད་ང་བཅས་ར་གི་ཁས་བླངས་འདི་ཚུ་གི་སྐོར་ལས་ང་གིས་མདོར་བསྡུས་རེ་ཅིག་ཞུ་གེ་ལགས། འདི་ཚུ་ག་དེ་སྦེ་ཚུད་དེ་ཡོད་ག་ཅིག་ད་ང་ནཱ་ཞུ་དགོ་པས་ཞུ་ནི་ལགས། ད་ང་བཅས་ར་གཅིག་འདི་གྲོང་གསེབ་ཚེ་སྲོག་ཉེན་བཅོལ་ད་ད་རེས་གཞུང་གི་ཁ་ཐུག་ལས་འདི་ནང་ལུ་ཁས་བླངས་ཅིག་འབད་དེ་གིས་སྦེ་འདི་མ་དངུལ་ད་ང་བཅས་ར་གི་འབུམ་གཅིག་དང་སྟོང་ཕྲག་50་དེ་དེ་སྦེ་བཟོ་ནི་གི་གཅིག། ཏེ་གཉིས་པ་གི་ཐད་ཁར་འབད་བ་ཅིན་ད་ང་བཅས་ར་གི་བཟའ་ཚང་རེ་རེ་ནང་ལས་ཏེ་ཨ་ལུ་གསུམ་པ་འདི་སྐྱེཝ་འདྲཝ་ཅིག་འབད་བ་ཅིན་ད་འཐུས་འདི་ཚུ་ད་སྟོང་ཕྲག་10་རེ་དེ་སྦེ་སྤྲོད་ནི་ཨིན་ཟེར། དེ་ལས་གཞན་ཡང་ཁས་བླངས་འབདཝ་ལེ་ཤ་ཨ་ནི་འབདཝ་ད་ལུ་ད་རེས་འཆར་དངུལ་འདི་ཚུ་ཏེ་དེ་སྦེ་བགོ་བཀྲམ་འབད་བའི་གི་ནམ་དུས་ལུ་ད་ང་བཅས་ར་གི་སྤྱི་ཁར་ལུ་འདི་ཚུ་ད་ཁས་བླངས་འབད་མི་འདི་ཚུ་ཡང་ག་དེ་སྦེ་གྲུབ་སྟེ་གིས་སྦེ་འདི་ཚུ་བཙུགས་ཏེ་ཡོད་ག་ཟེར་མི་ཅིག་ལགས། བཀའ་དྲིན་ཆེ། སློབ་སྐལ་བཟང་། ད་མ་པ་ད་ང་བཅས་ར་གི་ཏེ་དམངས་གཙོའི་རིང་ལུགས་ནང་ལུ་མི་སེར་གྱིས་གཞུང་ལུ་བློ་གཏད་དགོ་པ་ཅིན་ད་ང་བཅས་ར་གིས་ཁས་བླངས་འབད་མི་འདི་ཚུ་སྒྲུབ་དགོཔ་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ད་གཞུང་འདི་ད་གཞུང་སྐྱོང་ནི་གི་གོ་སྐབས་ཐོབ་མི་འདི་ར་ད་མི་སེར་གྱི་བཙག་འཐུ་གྲུབ་མི་སེར་གྱི་བློ་གཏད་བསྐྱེད་དེ་གིས་འབད་ནི་འདི་གིས་ཏེ་དུས་ཅི་མ་པ་ཤན་དེ་ཅིག་འབད་བ་ཅིན་ན་ཧིང་ལས་ར་ང་བཅས་ཀྱིས་གསུང་ནི་སྦེ་མནོ་བསམ་བཏང་ཡི། དེ་འབདཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་འཆར་དངུལ་དང་ཨ་ནི་ཚུ་གི་ཏེ་ཨ་ཙི་ཅིག་ཐོན་ཁུངས་འདི་ཚུ་མེདཔ་ལས་བརྟེན་ཏེ་གིས་ང་བཅས་ཕུལ་མ་ཚུགས། ད་དུས་ཅི་འབད་བ་ཅིན་འདི་ང་བཅས་ར་གི་ད་གྲོང་གསེབ་ཚེ་སྲོག་ཉེན་བཅོལ་འདི་ཚུ་གྲོང་གསེབ་ཚེ་སྲོག་ཉེན་བཅོལ་མང་ཤོས་ར་ང་བཅས་ར་གི་ངེས་ཏིག་སྦེ་གཡུས་ཁར་སྡོད་མི་གྲོང་གསེབ་ཚེ་སྲོག་ཉེན་བཅོལ་འདི་ཡང་ང་བཅས་ཀྱིས་ཨ་ནི་འབད་ནི་གི་འཆར་དངུལ་འདི་ཚུ་ཡང་ད་ལྟོ་བཙུགས་ཏེ་ཡོད་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ད་ཅི་ནཱ་གིས་ཞུ་དོ་བཟུམ་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་སྔོན་མ་1980་ལུ་འབད་བ་ཅིན་ཨམ་སྲུ་རེ་རེ་གིས་ཨ་ལུ་དྲུག་དེ་ཅིག་སྐྱེཝ་མས་ལགས། ཏེ་ད་ལྟོ་འབད་བ་ཅིན་འདི་ཏེ་ང་བཅས་ར་གི་གནས་སྡུད་འདི་ཚུ་ནང་བལྟ་བ་ཅིན་འདི་ཨ་ལུ་གཉིས་ཡང་མི་སྐྱེ་བས་ལགས། ད་ཡོད་པའི་ད་ང་བཅས་ཀྱི་ཨེ་ཝ་རེཇ་ཆ་སྙོམས་ལུ་འབད་བ་ཅིན་ཨ་ལུ་གཅིག་དང་ཚག་བདུན་དེ་ཅིག་ཨམ་སྲུ་རེ་རེ་གིས་ཨ་ནི་སྐྱེཝ་མས་ཟེར་མས་ལགས། ཏེ་དེ་ལས་ང་བཅས་རའི་རྒྱལ་ཁབ་ནང་ལུ་ཨ་ནི་རི་པི་ལེསི་མེནཊ་རེཊ་ཟེར་ང་བཅས་ད་བར་ཐ་རེཊ་དང་ཌེཐ་རེཊ་གི་བར་ན་སྐོར་འབད་བ་ཅིན་ཡོདཔ་ཅིག་འབད་དགོ་པ་ཅིན་འདི་ད་ང་བཅས་ཨ་པ་གི་ཧིਸਾབ་ཨའི་གི་ཧིਸਾབ་འབད་དགོ་པ་ཅིན་ཡོདཔ་ཅིག་བརྒྱ་ཆ་2.1་དེ་ཅིག་དགོ་པས། དེ་འབད་ནི་འདི་གིས་ཨ་ནི་འདི་ཚུ་འབད་ནི་གི་དོན་ལས་མ་པ་ཨིན་ནི་འདི་ད་ཅི་ནཱ་ཞུ་བཟུམ་སྦེ་ང་བཅས་ཁས་བླངས་ཡང་འབད་ཁས་བླངས་མ་འབད་དེ་འབད་རུང་འདི་ང་བཅས་ར་གི་རྒྱལ་ཡོངས་ཀྱི་གནམ་མེད་ས་མེད་ཁག་ཆེ་བའི་གི་གནད་དོན་ཅིག་ཨིན་མས་ཟེར། ད་ལྟོ་ཨ་ནི་འདི་ཚུ་འབད་ནི་གི་དོན་ལས་ཡང་ང་བཅས་གཞུང་གི་འཆར་དངུལ་འདི་ཚུ་ཡང་ནཱ་བཙུགས་ཏེ་ཡོད་ཡོད་ཞུ་ནི་ལགས། དེ་མ་ཚད་ཏེ་ང་བཅས་ཀྱི་སོ་ནམ་དང་སྒོ་ནོར་གྱི་ཉེན་བཅོལ་འདི་ཚུ་ཨིན་ཤུ་རེནསི་འདི་ཚུ་འབད་ནི་གི་ཨ་ནི་འདི་ཚུ་ཡང་ང་འཆར་གཞི་ད་ལྟོ་ང་བཅས་ཀྱིས་འབད་ནི་གི་དཔའ་བཅམ་འདུག། དེ་ལས་གཞན་མི་ཅིག་འདི་ད་ལྟོ་ང་བཅས་ར་གི་སློབ་གྲྭ་ཁག་ནང་ལུ་བུཚ་དང་བུམོ་འདི་ཚུ་ལུ་ང་བཅས་ར་གི་ལྟོ་འདི་ཚུ་བྱིན་འབདཝ་ད་ལུ་ཁོ་ཟས་བཅུད་མི་ལང་མས་ཟེར་ཞིབ་འཚོལ་ནི་ཨ་ནི་སྦེ་འདུག་པ་ལགས། ང་བཅས་ཀྱིས་ཨ་ནི་དེ་རུང་མ་འབད་དེ་འབད་རུང་ཡང་ཏེ་ལྟོ་ཕོགས་ཨ་ནི་ཨ་ལུ་འདི་ཚུ་གི་སི་ཊའི་པེནཌ་འདི་ཚུ་ཡང་ད་ལྟོ་1500་ཐྲི་མིལསི་འབད་བ་ཅིན་1500་ཡོད་མི་འདི་ཚུ་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་བསྲེ་སྟེ་གིས་སྦེ་3100་དེ་ཅིག་ཏེ་བཟོ་སྦེ་ཡོདཔ་ཅིག་ས་ཡ་འབད་བ་ཅིན་ས་ཡ་1022་དེ་ཅིག་ང་བཅས་ར་གི་ད་འཆར་གཞི་ནང་བཙུགས་ཏེ་ཡོད་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་གྲྭ་ཚང་འཕགས་པའི་དགེ་འདུན་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཏེ་ཐུགས་ཀྱི་བཀའ་རྒྱ་ལས་གནང་སྟེ་གིས་སྦེ་ཏེ་ཁོང་འདི་ཚུ་ལུ་ཡང་ད་ལྟོ་འབད་བ་ཅིན་ལྟོ་ཕོགས་འདི་ཡོདཔ་ཅིག་ཟླཝ་རེ་ལུ་1705་ཙམ་ཅིག་ཕོག་པས། ཏེ་ཨ་ནི་ཡང་ང་བཅས་བརྒྱ་ཆ་བརྒྱ་ཆ་བསྲེ་སྟེ་གིས་སྦེ་ཏེ་ཟླཝ་རེ་རེ་ལུ་3410་ཨ་ནི་འདི་ཚུ་གི་འབད་ནི་འདི་ཚུ་གིས་ང་བཅས་ཏི་རུ་འདི་ཚུ་ག་ར་བཙུགས་ཏེ་ཡོད་ཞུ་ནི་ལགས། དེ་ལས་གཞན་མི་ཅིག་ད་རུང་ཡང་ང་བཅས་ར་གི་ད་ཨ་ལུ་འདི་ཚུ་མང་ཤོས་སྐྱེ་ནི་གི་ཁག་ཆེ་བས་ལགས་ང་བཅས་ནཱ། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་ནཱ་མི་རློབས་འདི་ཚུ་མེད། ཏེ་འབྲུག་པའི་མི་ང་བཅས་ར་གནམ་མེད་ས་མེད་ཡུ་ནིཀ་ཨིན་སླབ་སྦེ་མེད་པ་ཅིན་མི་བཏུབ་པས་ཟེར། ད་མ་པ་དུས་ཅི་ར་ང་བཅས་ད་ལྟོ་གི་འཆར་དངུལ་ནང་ར་བཙུགས། ད་ལྟོ་གི་ཨ་ནི་24-25་བ་ཇེཊ་ནང་བཙུགས་ཏེ་ད་ལྟོ་ང་ལཱ་འཐབ་འདུག། ཨ་ནི་བཟུམ་ད་རུང་ཡང་ད་ལྟོ་25-26་བ་ཇེཊ་ནང་བཙུགས་ནི་གི་སྦེ་ཡོདཔ་ཅིག། ཨ་ནི་འདི་ད་ང་བཅས་ར་གི་ད་ཨམ་སྲུ་ཨ་ལུ་སྐྱེཝ་ད་ལུ་གཡུས་ཁ་ལས་ཕར་འོང་། ཏེ་ཁོང་གི་ཟད་འགྲོ་འདི་ཚུ་ད་མ་སུ་ད་སྨན་ཁང་ནང་འོངམ་ད་ལུ་ཏེ་ཁོང་དགོ་མི་འདི་ཚུ་ལུ་ཡོདཔ་ཅིག་སྨན་ཁང་ནང་ཚར་རེ་རེ་འོངམ་ད་ལུ་1500་དེ་ཅིག་སྤྲོད་ནི་གི་ཨ་ནི་ཡོད་པས་ལགས་ང་བཅས། ཨ་ནི་ཡང་ང་བཅས་ཇ་པཱན་གཞུང་གི་ཁོང་གི་གྲོགས་རམ་ལས་སྦེ་ང་བཅས་ད་ལྟོ་ཨ་ནི་འདི་ཚུ་གི་དོན་ལས་ཡང་ཡོདཔ་ཅིག་ས་ཡ་72་དེ་ཅིག་ཨ་ནཱ་བཀལ་ཏེ་ཡོད། དེ་ལས་འདི་མ་ཚད་ད་རུང་ང་བཅས་ཀྱིས་ད་ཨ་ནི་ལེ་ཤ་ད་རུང་ང་བཅས་ཁྲལ་གྱི་ནང་ལས་ཏེ་ནཱ་ཞུ་ཡི་སྨོ་ལགས། ང་བཅས་ཁྲལ་ང་བཅས་འོང་འབབ་ཁྲལ་ཟེར་འོང་འབབ་ཁྲལ་གྱི་ནང་ལུ་ཏེ་ཏི་རུ་འདི་ཚུ་བྱིན་མ་ཚུགས་ཏེ་འབད་རུང་ཡང་ཏེ་ཨ་ལུ་དང་པ་སྐྱེ་བ་ཅིན་ཏེ་ཨ་ནི་ཁྲལ་ཕབ་ཆག་གི་ཐོག་ལས་ཨ་ལུ་གཉིས་པ་སྐྱེ་བ་ཅིན་ཁྲལ་ཕབ་ཆག་མང་ཤོས། ཨ་ལུ་གསུམ་པ་སྐྱེ་བ་ཅིན་ཨ་ནི་འདི་ཚུ་ནང་ལུ་ཡོདཔ་ཅིག་མངམ་སྦེ་ང་བཅས་ཊེགསི་ཌི་ཌག་ཤཱན་ཨ་ནི་འདི་ཚུ་ཡང་ཡོད་ཞུ་ནི་ལགས། ད་འདི་མ་ཚད་ད་ང་བཅས་ར་གི་གཅིག་འདི་ང་བཅས་ར་གི་ཁྱིམ་གྱི་བདག་དབང་ཧོམ་ཨོ་ནར་ཤིཔ་གི་དོན་ལས་ལགས། ད་ལྟོ་འབད་བ་ཅིན་རང་གི་ཁྱིམ་ཅིག་ཡོད། ཏེ་ཨ་ནཱ་ལས་ཨིན་ཀམ་འདི་ཚུ་ག་ནི་ཡང་མེད། ཟླ་རིམ་གྱི་ཁྱིམ་གྱི་ཁང་གླ་འདི་ཚུ་ག་ནི་ཡང་མ་ཐོབ་པ་ཅིན་ཁྱིམ་གྱི་ལོན་བཏབ་ད་ང་བཅས་ཀྱིས་ཨ་ནི་ཨིན་ཊ་རེསཊ་འདི་ཚུ་གི་ཌི་ཌག་ཤཱན་མི་ཐོབ་པས་ལགས། ལགས་ལགས། ཨ་ནི་ཐོབ་ནི་གི་དོན་ལས་ཡོདཔ་ཅིག་འབུམ་གཉིས་གཉིས་ཚུན་ཚོད་ཐོབ་ནི་གི་ཨ་ནི་འདི་ཚུ་ཡང་ང་བཅས་ཀྱིས་ཨ་ནི་ནང་འཁྲིད་དེ་ཡོད་ཞུ་ནི་ལགས། ཨ་ནི་འབད་དགོ་མི་འདི་ད་ཅི་ཞུ་བཟུམ་སྦེ་ཏེ་མ་པ་ཁག་ཆེ་ཤོས་ཅིག་འདི་མ་པ་ང་བཅས་ར་གི་ཏེ་གཞུང་སྐྱོང་གི་ཨ་ནི་ཡང་ཁག་ཆེ་བས། པི་ལེཇ་ཨ་ནི་ཁས་བླངས་འབད་མི་འདི་ཁག་ཆེ་བས། ཁས་བླངས་མ་འབད་དེ་འབད་རུང་ཡང་ཏེ་ང་བཅས་ར་གི་མི་སེར་འདི་ཚུ་ལུ་ཏེ་མཐའ་དོན་དུ་གཟིགས་ཏེ་གིས་སྦེ་ཨ་ནི་འབད་དགོཔ་འདུག་ཟེར་ག་ར་ཨ་ནི་སྦེ་ད་ལྟོ་ང་བཅས་བཙུགས་ཏེ་ཡོད་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་ད་ཅི་ནཱ་ཏེ་མི་རྗེ་གི་ཁ་ཐུག་ལས་གསུངས་མི་གི་འཕྲོ་མཐུད་དེ་ད་ང་བཅས་ར་ཁྲལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ད་རིས་ཀྱི་ཏེ་ང་བཅས་ར་ཏེ་ཚོགས་འདུ་ནང་ལུ་འདི་ནང་ལུ་ད་མི་རྗེ་བློན་པོ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཁྲལ་གྱི་སྐོར་ལས་ད་ཁྲལ་གྱི་ཅིག་གསུམ་དེ་ཅིག་འདི་ནང་ལུ་ངོ་སྤྲོད་འབད་དེ་གིས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྲལ་གཅིག་འབད་བ་ཅིན་ད་ལྟོ་ཏེ་ང་བཅས་ར་འབྲུག་གི་འོང་འབབ་ཁྲལ་གྱི་བཅའ་ཡིག་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་གུ་ད་ད་རིས་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ར་གི་ཚོང་འབྲེལ་འབབ་ཁུངས་ཀྱི་ཁྲལ་འདི་ལགས། ད་བིཛ་ནེསི་ཨིན་ཀམ་ཊེགསི་འདི་ད་ད་རིས་ང་བཅས་ར་ཏེ་པར་སོ་ནཱལ་ཨིན་ཀམ་ཊེགསི་ལགས། ད་ང་བཅས་ར་རང་སོའི་འབབ་ཁུངས་ཁྲལ་གྱི་འོག་ལུ་ཏེ་བཏབ་ནི་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་ཡོདཔ་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། དེ་ལས་བརྟེན་ཏེ་གིས་སྦེ་ཁེ་ཕན་ཅིག་ག་དེ་སྦེ་འབྱུང་འོང་ག་ཟེར་མི་ཅིག་ལགས། ལགས་སོ་ལགས་སོ། བཀའ་དྲིན་ཆེ། མ་པ་ད་ང་བཅས་སྔོན་མ་འབད་བ་ཅིན་ང་བཅས་ར་གི་ཏེ་འབབ་ཁུངས་ཁྲལ་ཟེརཝ་ད་ལུ་གསུམ་འདུག་པ་ལགས། གཅིག་འདི་ང་བཅས་བིཛ་ནེསི་ཨིན་ཀམ་ཊེགསི། ལགས། དེ་ལས་ང་བཅས་ཀོར་པོ་རེཊ་ཨིན་ཀམ་ཊེགསི། དེ་ལས་པར་སོ་ནཱལ་ཨིན་ཀམ་ཊེགསི་ཟེར། ལགས། མ་པ་འཛམ་གླིང་གཞན་མི་ནང་བལྟཝ་ད་འདི་ཨ་ནི་བིཛ་ནེསི་ཨིན་ཀམ་ཊེགསི་དང་པར་སོ་ནཱལ་ཨིན་ཀམ་ཊེགསི་གཅིག་ཁར་སྦེ་ད་ཨིན་མས་ལགས། ང་བཅས་རྒྱ་གར་ནང་འབད་རུང་ག་ཏེ་ནང་འབད་རུང་ཨ་ནི་སྦེ་ཨིན་མས། ང་བཅས་འབྲུག་རྒྱལ་ཁབ་རྐྱངམ་ཅིག་ལུ་ད་ལྟོ་ཨ་ནི་གསུམ་འདུག་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་བིཛ་ནེསི་ཨིན་ཀམ་འདི་ད་ཨ་ནི་ཨིན་ཀོར་པོ་རེཊ་འབད་བ་ཅིན་ཨ་ནི་ཐོ་དེབ་སྦེ་འབད་བ་ཅིན་སོ་སོ་མས་པ་ལགས། ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་བིཛ་ནེསི་ཨིན་ཀམ་ཊེགསི་དང་པི་ཨའི་ཊི་ཨ་ནི་གཅིག་ཁར་སྦེ་བཏབ་མི་འདི་ག་ཅི་སྨོ་ཟེར་བ་ཅིན་འདི་ཏེ་མ་པ་རོགས་ཚོང་རྐྱབ་མི་འདི་ཚུ་ཚོང་རྐྱབ་ནི་འཇམ་ཏོང་ཏོ་བཟོ་དགོཔ་ཁག་ཆེ་བས་ཟེར། མ་པ་ད་གཞུང་འབད་བ་ཅིན་ཏེ་གཞུང་ལུ་འདི་འབབ་ཁུངས་འདི་ཨ་ཙི་ཅིག་མར་འགྱོ་ནི་མས། ལགས། འགྱོ་སྟེ་ར་འབད་རུང་ང་བཅས་དམིགས་པ་འདི་ཏེ་ང་བཅས་ར་ཚོང་རྐྱབ་མི་ལེ་ཤ་ཡོད། ད་ཨ་ནི་བཟུམ་འབད་བ་ཅིན་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་ཨ་ནི་ཝེལཐ་ཀྲི་ཨེ་ཤཱན། ལགས། དེ་ལས་གཡོག་གི་གོ་སྐབས་འདི་བཟོ་ནི་འདི་ཚུ་ལེ་ཤ་འོང་པ་ཅིན་ཟེར་ཅིག་ཨ་ནི་ཨིན་ཞུ་ནི་ལགས། ཏེ་མང་ཤོས་ར་རོགས་ཚོང་རྐྱབ་མི་འདི་ཚུ་ལུ་ཁེ་ཕན་ཡོད་ལགས། ཁེ་ཕན་ཡོད་མི་འདི་ག་ཅི་སྨོ་ཟེར་བ་ཅིན་འདི་ང་བཅས་ར་གི་འབབ་ཁུངས་ཁྲལ་གྱི་འོག་ལུ་སྦེ་ད་ལྟོ་ཨ་ནི་ཕབ་ཆ་འདི་ཚུ་ལེ་ཤ་ཤར་ཡི་ལགས། ང་བཅས་སྔོན་མ་འབད་བ་ཅིན་ད་ང་བཅས་ཀྱི་ཨེཌ་ཝར་ཊའིཛིང་ང་བཅས་མར་ཀེ་ཊིང་ཚོང་ནི་གི་དོན་ལས་མར་ཀེ་ཊིང་དོན་ལས་ལུ་དེ་ལས་ང་བཅས་ར་གི་ཞིབ་འཚོལ་འདི་ཚུ་སྦེ་རི་སརཆ་ཨེནཌ་ཌི་ཝེ་ལོབ་མེནཊ་འདི་ཚུ་རྐྱབ་ནི་གི་དོན་ལས་དེ་ལས་ང་བཅས་ཀྱི་ཧིའུ་མཱན་མི་སྟོབས་ཀྱི་འདི་ཚུ་འབདཝ་ད་ལུ་ཨ་ནི་མི་ཚུ་ལུ་ཨ་ནི་ཟླ་རིམ་དངུལ་ཕོགས་འདི་ཚུ་ཡང་ག་དེམ་ཅིག་སྤྲོད་དགོཔ་ཨིན་ན་ག་ཨ་ནི་ལྷག་མ་ཆོགཔ་ཅིག་འདུག་པ་ལགས། ལགས། ཨ་ནི་འདི་ཚུ་ད་ཏེ་ང་བཅས་སི་ལིང་འདི་ཚུ་ག་ནི་ཡང་མེདཔ་སྦེ་བཟོ་ཡི། ཏེ་འཇམ་ཏོང་ཏོ་སྦེ་བཟོ་ཚུགས་ནི་གི་དོན་ལས་ཨ་ནི་སྦེ་ཨིན་ཞུ་ནི་ལགས། ལགས། ད་པི་ཨའི་ཊི་དང་ཨ་ནི་བི་ཨའི་ཊི་མརཇ་གཅིག་ཁར་སྦེ་ཚུད་པ་ཅིན་འདི་མ་པ་གཞུང་གི་འདི་མ་པ་གཞུང་ལུ་རྒུད་མང་ཤོས་ཕོག་པས། ཕོག་སྟེ་ར་འབད་རུང་ཏེ་དེ་ལས་ང་བཅས་ཚོང་རྐྱབ་མི་འདི་ཚུ་ལུ་ཨ་ཙི་ཅིག་ལེགས་བཅོས་ཁོང་ལུ་ཁེབ་ས་སྦོམ་ཡོད་ཞུ་ནི་ལགས། ལགས་ལགས། ད་ཅི་ནཱ་ཏེ་མི་རྗེ་གིས་གསུངས་དོ་བཟུམ་སྦེ་ར་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གཞུང་ལུ་རྒུད་ག་དེམ་ཅིག་ཕོགཔ་ཨིན་ན་ཏེ་ང་བཅས་ར་ཁ་ཙ་ལས་ཏེ་ང་བཅས་ཏེ་གནས་ཚད་ནང་ལས་ཕར་ཡང་ནཱ་བུ་གི་ཁ་ཐུག་ལས་གཟིགས་གཟིགསཔ་འོང་ལགས། ད་རིས་ང་བཅས་ར་ཁྲལ་ཕབ་ཆ་འབད་མི་འདི་གིས་དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ད་མ་དངུལ་ཏེ་ཐེར་འབུམ་ལྔ་དང་ཚག་ལྔ་དེ་ཅིག་ལོ་ལྟར་བཞིན་དུ་ཨ་ནེམ་ཅིག་གཞུང་ལུ་རྒུད་ཕོག་ནི་ཨིན་ཟེར་ཏེ་གནས་ཚད་ནང་ལས་ཕར་འདི་ཚུ་དེ་སྦེ་འདུག་ཟེར་ཞུ་ནི་ལགས། ད་ཅི་ང་བཅས་ར་རང་སོའི་འབབ་ཁུངས་ཁྲལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་པར་སོ་ནཱལ་ཨིན་ཀམ་ཊེགསི་འདི་ཨིན་མས་ཟེར་ཞུ་ནི། ད་འདི་ནང་ལུ་ང་བཅས་ར་གི་ད་ཚད་གཞི་ཅིག་ད་སྔོན་མ་ང་བཅས་ར་གི་འདི་ནམ་ཏེ་ང་བཅས་ར་གི་ཏེ་འཕྲི་སྣོན་མཛད་ནུག་ཟེར་བ་ཅིན་ཏེ་ང་བཅས་ར་གི་འོང་འབབ་ཀྱི་ཁྲལ་འཕྲི་སྣོན་ཏེ་ང་བཅས་ར་གནམ་ལོ་2021ནང་ལུ་ཏེ་མཛད་མི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་ང་བཅས་ར་གི་ཚད་གཞི་འདི་ཚུ་འདུག་པ་ལགས། ད་འདི་དང་བསྟུན་ཏེ་གིས་སྦེ་ད་རིས་ཏེ་ང་བཅས་ར་ཊེགསི་དང་རི་ཕོརམ་ལགས། ད་ཁྲལ་གྱི་འདི་ནང་ལུ་བསྒྱུར་བཅོས་ནང་ལུ་ཅིག་ག་ཅི་ཡོད་ཟེར་བ་ཅིན་ད་བརྒྱ་ཆ་55འདི་འདི་ཚུ་ག་ར་ལས་ང་བཅས་ར་གི་ཁྲལ་གྱི་ཚད་གཞི་གི་ནང་གི་ནང་ལུ་ལགས། ད་འདི་ཚུ་ག་ར་བརྒྱ་ཆ་5555སྦེ་འདི་ཚུ་ཕབ་ནི་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག། ད་འདི་ཚུ་ག་དེ་སྦེ་ཨིན་ན་ཧིང་སངས་ས་སྦེ་ཅིག་གསུང་གནང་པ་ཅིན་ལགས། ལགས། ལགས། ཨ་ནི་མ་པ་ད་ཨ་ནི་མ་པ་ད་མང་ཤོས་ཀྱིས་ར་ང་བཅས་ར་གི་ནཱ་རྒྱལ་ཁབ་ནང་ལུ་ད་ང་བཅས་ཟླ་རིམ་གྱི་དངུལ་ཕོགས་ཕོག་མི་འདི་ཚུ་ལུ་ཨ་ནི་ལུ་ཨིན་ཞུ་ནི་ལགས། ང་བཅས་ཚོང་རྐྱབ་སྟེ་འབད་རུང་ད་དཔེར་ན་འབད་བ་ཅིན་ད་སྔོན་མ་འབད་བ་ཅིན་ད་ང་བཅས་ཀྱི་སྔོན་མ་འབད་བ་ཅིན་ཨ་ནི་སྦེ་འདུག་པ་ལགས། ང་བཅས་ད་འབུམ་གསུམ་འོག་འཇུག་ཨིན་པ་ཅིན་འདི་ཁྲལ་ག་ནི་ཡང་མ་ཕོག་པས། དེ་ལས་འབུམ་གསུམ་ལས་འབུམ་བཞི་ཚུན་ཚོད་འབད་བ་ཅིན་བརྒྱ་ཆ་10ཨ་ནི་སྤྲོད་དགོ་པས། དེ་ལས་འབུམ་བཞི་ལས་འབུམ་ཕྱེད་དང་བདུན་འབད་བ་ཅིན་འདི་བརྒྱ་ཆ་15ནང་འགྱོ། ཏེ་ཨ་ནི་མཐོ་ཤོས་འདི་ར་ཡོདཔ་ཅིག་ད་འབུམ་15ལས་ལྷགཔ་འགྱོ་བ་ཅིན་བརྒྱ་ཆ་30ཙམ་ཅིག་སྤྲོད་དགོ་པས་ལགས། ད་རུང་ཨ་ནི་གི་གུ་ལས་ཧེང་སྐལ་ཡོདཔ་ཅིག་ད་ཊེགསི་ཨེ་མའུནཊ་འདི་ཁྱོད་ཁྲལ་བཏབ་མི་འདི་ད་འབུམ་10ལྷགཔ་འགྱོ་བ་ཅིན་དེ་ལས་སར་ཅརཇ་ཟེར་བརྒྱ་ཆ་10ཧེང་སྐལ་སྦེ་བཀལཝ་མས་ལགས་ཁོང་། ཏེ་ད་ལྟོ་འབད་བ་ཅིན་ཏེ་ཡོདཔ་ཅིག་ཨ་ཙི་པོརོ་གེ་རེ་སིབ་སྦེ་ང་བཅས་ར་གིས་བལྟ་བ་ཅིན་ཏེ་ང་བཅས་ཞིབ་འཚོལ་འདི་ཚུ་ལེགས་ཤོམ་སྦེ་དེ་ལས་ང་བཅས་འཛམ་གླིང་ IMF, International Monetary Fund ཁོང་གི་ཨ་ནི་རྒྱབ་སྐྱོར་ཅིག་ལེན་སྦེ་དེ་ལས་ཁོང་གིས་ད་གཅིག་ཁར་འབད་དེ་གིས་སྦེ་པོ་རོ་གེ་སིབ་སྦེ་བཟོ་ཡི་ཞུ་ནི་ལགས། མ་པ་ཤིན་ཏུ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་ཤེས་ཡོན་དང་ཏེ་ནཱ་སྒེར་སྡེ་ནང་ལུ་ཏེ་ལས་འཛིན་ནང་ལུ་ཕྱག་ཞུ་མི་འདི་ཚུ་གིས་ཏེ་ཡོདཔ་ཅིག་འབུམ་གསུམ་འདི་མེན་པར་ཨ་ཙི་ཅིག་ཡར་མཐོ་སུ་ཅིག་འབད་བ་ཅིན་ཏེ་ག་ནི་མེད་ཟེར་ཨིན་མས་པ་ལགས། དེ་འབདཝ་ད་ལུ་ད་ང་བཅས་ཀྱིས་ཨ་ནི་ཡར་སེང་བཏང་པ་ཅིན་ཏེ་ད་རུང་ཨ་ཙི་མི་བཏུབ་པས་ཟེར། ཏེ་ད་ལྟོ་ང་བཅས་ག་ཅི་འབད་ཟེར་བ་ཅིན་ཏེ་འབུམ་གསུམ་ཚུན་ཚོད་འདི་ཁྲལ་ག་ནི་ཡང་མི་ཕོག། འབུམ་གསུམ་ཚུན་ཚོད་ཟེརཝ་ད་ལུ་ཨ་ནི་ང་བཅས་གོ་རོསི་ཨིན་ཀམ་འདི་མེན་པ་ལགས། ཊེག་སི་བཱལ་ཨིན་ཀམ་ཨིན་ལགས། ད་དཔེར་ན་ཁྱོད་ཀྱིས་ཏི་རུ་འབུམ་10 ཐམ་ཐོབ་སྟེ་འབད་རུང་ཨ་ནི་ཌི་ཌག་ཤཱན་དང་ཨ་ལུ་གི་ཡོད་པ་ཅིན་འབུམ་གསུམ་དང་ཕྱེད་ཀ་ཅིག་ཨིན་ཌི་ཌག་ཤཱན་ཐོབ་མི་འདི་ཚུ་དེ་ཅིག་ང་གིས་ཞུ་མི་འདི་ཚུ་ཧའུསི་ཨོ་ནར་འདི་ཚུ་ག་ར་ཌི་ཌག་རྐྱབ་སྦེ་ཊེག་སི་བཱལ་ཨིན་ཀམ་འདི་3 lakhs ཚུན་ཚོད་ཨིན་པ་ཅིན་འདི་ཁྲལ་ག་ནི་ཡང་མི་ཕོག་ཟེར། དེ་ལས་འབུམ་གསུམ་དང་ལྔ་གི་བར་ན་འབད་བ་ཅིན་ཁྱོད་ཀྱི་ཊེག་སི་བཱལ་ཨིན་ཀམ་འདི་ཨ་ནི་འབུམ་གསུམ་དང་ལྔ་གི་བར་ན་ཨིན་པ་ཅིན་བརྒྱ་ཆ་5། སྔོན་མ་འབད་བ་ཅིན་དེ་ཅིག་ང་ཞུ་དོ་བཟུམ་སྦེ་འབུམ་གསུམ་དང་བཞི་གི་བར་ན་བརྒྱ་ཆ་10 མས་སྨོ་ལགས། འབུམ་བཞི་དང་ཨ་ནི་དེ་ལས་དེ་བ་ཅིན་འདི་འབུམ་15གུ་འགྱོཝ་མས་པ་ལགས། ད་ལྟོ་འདི་ད་འབུམ་གསུམ་དང་བཞི་གི་ལྔ་གི་བར་ན་འདི་བརྒྱ་ཆ་5། དེ་ལས་འབུམ་ལྔ་དང་འབུམ་བདུན་གྱི་བར་ན་འདི་བརྒྱ་ཆ་10། ཏེ་ཨ་ནི་དེ་ལས་འབུམ་བདུན་དང་འབུམ་12ཀྱི་བར་ན་འབད་བ་ཅིན་བརྒྱ་ཆ་15། འབུམ་12དང་འབུམ་20འབད་བ་ཅིན་ཡོདཔ་ཅིག་10བརྒྱ་ཆ་10ཨ་ནི་20མས་ལགས། དེ་ལས་འབུམ་20ལས་35ཚུན་ཚོད་འབད་བ་ཅིན་རྐྱངམ་ཅིག་25%། དེ་ལས་ཁྱོད་ཁྲལ་སྤྲོད་དགོ་མི་འདི་འབུམ་35ལས་ལྷག་པ་ཅིན་རྐྱངམ་ཅིག་བརྒྱ་ཆ་30། ཏེ་ངེ་མ་དེ་ལས་འདི་རུ་སར་ཅརཇ་མེདཔ་ཨིན་ལགས། ག་ཅི་ཟེར་བ་ཅིན་སར་ཅརཇ་གིས་ཨ་ཙི་ཨ་ནི་མ་བདེཝ་འདུག་པ་ལགས། ག་ཅི་ཟེར་བ་ཅིན་ཨ་ནི་ལ་ལུ་ཅིག་ཨ་ནི་འབུམ་ཨ་ནི་དེ་ཅིག་ཞུ་དོ་བཟུམ་སྦེ་འབུམ་15ལས་ཨ་ཙི་ཅིག་ཡར་མཐོ་མི་འདི་ཚུ་གིས་མངམ་བཀལ། དེ་ལས་ཨ་ཙི་མངམ་འདི་ཚུ་གིས་ཨ་ཙི་ཨ་ནི་མ་བཏུབ་སྦེ་འདུག་ཟེར་ཏེ་སར་ཅརཇ་མེདཔ་སྦེ་བཟོ་ཡི་ཞུ་ནི་ལགས། དེ་ཅིག་ཞུ་དོ་བཟུམ་སྦེ་ད་ལྟོ་གི་འདི་མ་པ་ཕབ་ཆ་འདི་མ་པ་བརྒྱ་ཆ་55མེན་པར་འབད་ཞིནམ་ལས་སྔོན་མ་བརྒྱ་ཆ་5555འབད་དེ་ད་ལུ་ད་སྦོམ་ཤོས་འདི་ར་ཡོདཔ་ཅིག་འབུམ་15ལས་ལྷག་པ་ཅིན་བརྒྱ་ཆ་30ཁོ་འབད་བ་ལགས། ད་འདི་བརྒྱ་ཆ་30འགྱོ་དགོ་པ་ཅིན་འབུམ་35འགྱོ་དགོ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་བལྟ་བ་ཅིན་ཨ་ནི་གིས་གནམ་མེད་ས་མེད་ཏེ་བཏུབ་ར་བཏུབ་པས་ཟེར། ང་བཅས་ཀྱིས་ཞིབ་འཚོལ་འདི་ཚུ་ལེགས་ཤོམ་སྦེ་ར་འབད། མ་པ་འབད་ཚུགས་པ་ཅིན་དེ་ཅིག་ཞུ་དོ་བཟུམ་སྦེ་ང་བཅས་ཀྱིས་ད་ང་བཅས་ར་ཆ་རོགས་འདི་ཚུ་སླབ་དོ་རུང་མ་རྒྱ་གར་ཡུལ་ཁར་འབད་བ་ཅིན་འབུམ་12ཚུན་ཚོད་ཁྲལ་མ་པ་ར་མ་ཕོགཔ་འདུག། དེ་འབདཝ་ད་ལུ་ཁོང་གིས་མ་ཨེམ་ཅིག་འདི་མེན་མས་པ་ལགས། ད་ཐོབ་ཁུངས་མ་ཕོག་མི་ཚུ་ལེ་ཤ་འདུག་ལགས། ལགས་སོ། ད་འགྱུར་བ་ལེ་ཤ་ཡོད་ལགས། ད་ཨ་ནི་འབདཝ་ད་ལུ་ཨ་ཙི་ཅིག་ད་མདོར་བསྡུས་ཅིག་སྦེ་གསུང་གནང་ལགས། ད་ཅི་ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་འབྲུག་གི་ནང་ཁྲོལ་ཅིག་2025ཅན་མ་འདི་ད་རེས་འདི་ནང་ཡང་ངོ་སྤྲོད་ཅིག་འབད་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཏེ་ཁེ་ཕན་ཅིག་ག་ཅི་བྱུང་ག་ཟེར་མི་ཅིག་ལགས། དེ་ག་ཅི་ཨིན་ན་ད་མདོར་བསྡུས་མདོར་བསྡུས་སྦེ་གསུང་གནང་ལགས། ནང་ཁྲལ་ཨིན་སྨོ། ཨིན་ལགས། ནང་ཁྲལ་གྱི་སྐོར། ནང་ཁྲལ་ཟེརཝ་ད་མ་པ་ང་བཅས་ཨིང་སྐད་ནང་ཞུ་བ་ཅིན་ཨེག་སའིཛ་ཊེགསི་སླབ་མས། ཨེག་སའིཛ་ཊེགསི་འདི་ད་ཨ་ནི་ག་ར་ལུ་ཕོག་ནི་མེད་ལགས། ཨ་ནི་འདི་ང་བཅས་ཅ་ཆས་ཉུང་ཀུ་ཅིག་ནང་ལུ་ཨ་ནི་ཅ་ཆས་འདི་སྤྱོད་པ་ཅིན་ཨེ་སེན་ཤལ་ང་བཅས་ཉེ་བར་མཁོ་བའི་ཅ་ཆས་འདི་ཚུ་མེན་པ་ལགས། ང་བཅས་ཀྱིས་ད་ཨ་ནི་ད་ཨ་ནི་ཟས་ལྟོ་བཟའ་ནི་གི་ག་ར་བཟོ་མི་འདི་ཚུ་ལུ་འབད་བ་ཅིན་འདི་ཁྲལ་གནམ་མེད་ས་མེད་ཨེག་སའིཛ་ཊེགསི་ཡོད་ར་མེད་ལགས། ཨ་ནི་ནང་ཁྲལ་ཕོག་མི་འདི་ད་ང་བཅས་ར་གི་ཟས་ཨ་ནི་ཟས་བཟའ་མི་འདི་གིས་ད་ང་བཅས་ར་གི་གཟུགས་ཁམས་ཨ་ནི་གཟུགས་ཁམས་ལུ་གནོད། ད་ང་བཅས་ར་རང་བཞིན་མཐའ་འཁོར་ནང་གནོད་དེ་གིས་སྦེ་ད་རང་གིས་མནོ་བ་ད་ང་ཆང་ཅིག་འཐུང་པ་ཅིན་འདི་གཞན་མི་ལུ་ང་ཕོག་མེད་ང་ར་གི་ཨིན་སླབ་མས་ལགས། དེ་ད་ཁྱོད་ཆང་འཐུང་ནི་འདི་གིས་ང་བཅས་ར་གི་རྒྱལ་ཁབ་ཀྱིས་སྦེ་དེ་ཅིག་ང་ཞུ་དོ་བཟུམ་སྦེ་ཏེ་གཞུང་གིས་སྦེ་ཨ་ནི་ཁྱོད་གསོ་བའི་སྨན་བཅོས་འདི་ཚུ་རིན་མེད་སྟོང་པ་སྦེ་སྤྲོད་དགོ་པས་ལགས། ཨ་ནི་སྤྲོདཔ་ད་ལུ་ད་ཁོ་ཆང་འདི་ར་འཐུང་། ད་ཁོ་ཆང་ཡ་ཏི་རུ་བརྒྱ་གཅིག་གིས་འཐུང་འབད་རུང་ཨ་ནི་ཁོ་གི་ཏེ་ཁྱིམ་འདི་མེདཔ་འགྱོ་བ་ཅིན་དེ་ལས་བཅོ་ཁ་རྐྱབ་ད་གཞུང་གིས་གཏོགས་དགོ་པས་ལགས། ཨ་ནི་འབད་ནི་འདི་གིས་ཨ་ནི་འདི་ཚུ་མ་པ་བཀག་དམ་འདི་རྐྱབ་མི་ཚུགས། ད་མ་པ་རུང་སྔོན་མ་འབད་བ་ཅིན་ང་བཅས་ཨ་ནི་མ་པ་ར་མི་ཆོག་ཟེར་འབད་བ་ཅིན་འདི་མི་བཏུབ་པས་ལགས། དམངས་གཙོའི་རིང་ལུགས་ནང་ལུ་ད་ཁོང་གི་འགྲོ་བ་མིའི་དབང་ཆ་ཅིག་ཡང་འདུག་སྨོ་ལགས། ཨ་ནི་འབད་ནི་འདི་གིས་དེ་འབདཝ་ད་ལུ་ཨ་ནི་ནང་ཁྲལ་ཅིག་ཨ་ནི་བཀལ་ནི་སྦེ། དེ་ནང་ཁྲལ་བཀལ་མི་འདི་ང་བཅས་ཀྱི་ར་ཆང་ལུ་ཨིན། དེ་ལས་ང་བཅས་ར་གི་ཨ་ནི་ཏམ་ཁུ་འདི་ཏམ་ཁུ་འབད་བ་ཅིན་ང་བཅས་གློག་མེདཔ་འགྱོ་སྨོ་ལགས། དེ་ལ་ལུ་ཅིག་ད་རུང་ཨ་ནི་འདུག་པ་ལགས། ང་བཅས་རྡོག་མ་ལས་བརྟེན་ཏེ་འབད་མི་འདི་སུ་པ་རི་ལུ་ཨ་ནི་ཚུ་འདི་ཚུ་གཟུགས་ཁམས་ལུ་གནོད་མི་གི་མས། ཨ་ནི་ལུ་ཡང་ཁྲལ་ཅིག་བཀལ། དེ་ལས་གཞན་མི་ཅིག་འདི་ད་རུང་ང་བཅས་ཀར་བོ་ནེ་ཊེཌ་ཌིརིངཀ་ཟེར་ཨ་ནི་ཁུ་ཨ་ནི་ཡོད་མི་འདི་ཚུ། ཏེ་གཅིག་འདི་ང་བཅས་སྣུམ་འཁོར་ལགས། སྣུམ་འཁོར་གྱིས་འབད་བ་ཅིན་འདི་མ་པ་ཏེ་ང་བཅས་ར་གི་ཤན་ཁ་ལས་ཕར་འབད་བ་ཅིན་རུང་ང་བཅས་ར་གི་ཨ་ནི་ཌི་ཟེལ་དང་པེ་ཊོལ་འདི་ཚུ་བཀལཝ་མས། ཏེ་ད་ང་བཅས་ནཱ་འདི་ད་མ་བཀལ་ཞུ་ནི་ལགས། ཨ་ནི་འདི་ད་ནང་ཁྲལ་འདི་ཨ་ནི་ལགས། ཨ་ནི་ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་སྒོ་ཅིག་གསུང་གནང་ལགས། འདི་ལས་བརྟེན་ཏེ་གིས་སྦེ་ད་འགྱུར་བཅོས་ཚུ་ཏེ་ག་ཅི་བཟུམ་ཅིག་ར་ཐོན་ཚུགས་ག་ཟེར་མི་ཅིག་ལགས། ད་མ་པ་ང་བཅས་ད་ཅ་ཆས་དང་ཞབས་ཏོག་གི་ཁྲལ་འདི་ད་འཛམ་བུ་གླིང་ལེགས་ཤོམ་རྒྱལ་ཁབ་ལེགས་ཤོམ་འགྱོ་མི་འདི་ཚུ་ནང་མང་ཤོས་ར་ཨ་ནི་སྦེ་འདུག་ཞུ་ནི་ལགས། ང་བཅས་ར་ནཱ་འབད་བ་ཅིན་ང་བཅས་དཔྱེ་འདི་ང་བཅས་ནིའུ་ཛི་ལེནཌ་འདི་ཚུ་ནང་ད་ང་བཅས་ར་གི་ཀམ་པིའུ་ཊར་སིསི་ཊེམ་འདི་ཚུ་འབད་རུང་ཁོང་གིས་སྦེ་མར་ལས་འབད་སྦེ་ད་ལྟོ་ང་བཅས་ཀྱིས་ཁོང་གིས་སྦེ་བཟོ་དོ་ལགས། མ་པ་ཀམ་པིའུ་ཊར་སིསི་ཊེམ་འདི་ཚུ་ད་ལྟོ་ལེགས་ཤོམ་འགྱོ་ཡི། ཨ་ནི་ཞབས་ཏོག་གི་ཁྲལ་ལུ་འབད་བ་ཅིན་ད་ཡོདཔ་ཅིག་ཁྲལ་གྱི་ཨ་ནི་གོང་ཚད་འདི་བརྒྱ་ཆ་7ཨིན་ལགས། ལགས། ད་ང་བཅས་ག་ཅི་ར་འབད་རུང་བརྒྱ་ཆ་7། སྔོན་མ་འབད་བ་ཅིན་ང་བཅས་ཚོང་ཁྲལ་སེལསི་ཊེགསི་སླབ་མས་སྨོ་ལགས། ཚོང་ཁྲལ་ནང་འབད་བ་ཅིན་ལ་ལུ་ཅིག་ལུ་ག་ནི་ཡང་མ་ཕོགཔ། ལ་ལུ་ཅིག་ལུ་བརྒྱ་ཆ་5ཕོགཔ། ལ་ལུ་བརྒྱ་ཆ་10 15 20 30 100ཚུན་ཚོད་ཡོད་ལགས། ལགས། ད་ཨ་ནི་ཨིན་པ་ཅིན་འདི་མ་པ་ང་བཅས་ར་གིས་ད་ཨ་ནི་ལག་ལེན་འཐབ་པའི་སྐབས་ལུ་ཡང་ང་བཅས་ར་གི་ཨ་ནི་ཞུ་གཡོགཔ་དང་ཉོ་མི་འདི་ཚུ་གིས་ད་ཁྲལ་འདི་ཡོདཔ་ཅིག་ཁྲལ་བཀལ་དགོ་མི་འདི་བརྒྱ་ཆ་30ནང་ཨིན་ཏེ་འབད་རུང་ཡང་ད་ཨ་ནི་གི་བརྒྱ་ཆ་མ་ཕོག་མི་ཨིན་པས་ཟེར་བ་ཅིན་གནམ་མེད་ས་མེད་ལཱ་ཁག་འདུག་པ་ལགས། ལགས། ད་འདི་རུང་ཁྲལ་ཨ་ནི་འོང་ས་མི་ཅིག་འདི་བརྒྱ་ཆ་10མེན་བརྒྱ་ཆ་7། 7 འདི་ལགས། ག་ར་ལུ་འབད་ནི་འདི་གིས་ཏེ་ཨ་ནི་འཛམ་བུ་གླིང་ནང་ལུ་རྒྱལ་ཁབ་ཡར་རྒྱས་འགྱོ་མི་འདི་ཚུ་ནང་ག་ར་ལུ་ཨ་ནི་བཟུམ་འདུག་ཞུ་ནི་ལགས། ལགས་སོ། GST or value added tax། རྒྱལ་སྤྱི་གི་གནས་ཚད་ནང་ལུ་ད་རེས་ཨ་ནི་ང་བཅས་ཀྱི་ཏེ་དཔྱད་ཡིག་འདི་ ཨ་ནི་བཟུམ་འབད་བ་ཅིན་ང་བཅས་ར་རྒྱལ་ཁབ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་ད་ང་བཅས་ཀྱིས་ཨ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་འདི་ང་བཅས་ར་མི་མང་བུ་ལོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་དུས་ཅི་གི་ལོ་ནང་ལུ་མི་མང་བུ་ལོན་འདི་ག་དེམ་ཅིག་འདུག་ཟེར་བ་ཅིན་ད་ཐེར་འབུམ་ཏེ་298དང་ཚག་གཅིག་མས་ཟེར་ཞུ་ནི་ལགས། ད་ན་ཧིང་གི་ལོ་ནང་ལུ་བཟུམ་ཅིག་འབད་བ་ཅིན་ད་ཐེར་འབུམ་293། ཏེ་ད་རེས་འབད་བའི་སྒང་ལས་ད་ང་བཅས་ར་གི་མི་མང་བུ་ལོན་འདི་ད་ཐེར་འབུམ་5དེ་ཅིག་གིས་ཡར་སེང་འགྱོ་སྟེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་ལོ་གཅིག་བ་ལོ་གཅིག་ང་བཅས་ཀྱི་མི་མང་བུ་ལོན་འདི་ཡར་སེང་འགྱོ་འབདཝ་ད་ལུ་དེ་ཚུ་ག་དེ་སྦེ་ཅིག་འགྱོ་དོ་ག་ཟེར་མི་ཅིག་ལགས། ཨིན། མ་པ་ཨ་ནི་ཡང་ད་མི་མང་བུ་ལོན་འདི་གནམ་མེད་ས་མེད་ཚ་གྱང་ཅན་ཅིག་ཨིན། ཨིན་དེ་ར་འབད་རུང་ང་གིས་ཨ་ནི་ང་བཅས་ར་གིས་ད་ལྟོ་བུ་ལོན་ལེན་མི་འདི་ཚུ་ང་བཅས་བུ་ལོན་ལེན་སྦེ་དེ་ལས་འདི་ང་བཅས་ཀྱི་ཨ་ནི་སེན་ཊྲལ་གོ་ཝར་མེནཊ་གི་གཞུང་གི་ཟེར་རུང་ད་གི་དེ་ལས་མེན་པ་ལགས། ང་བཅས་བུ་ལོན་ལེན་མི་འདི་ཚུ་མང་ཤོས་ར་ང་བཅས་ར་གི་ཨ་ནི་མ་རྩ་བཙུགས་ནི་གི་དོན་ལས། ལགས་སོ། ད་དཔེར་ན་ང་བཅས་ཀྱི་ཆུ་ལས་བརྟེན་མི་གློག་མེ་འདི་ཚུ་རྐྱབ་ནི་གི་དོན་ལས་ཨ་ནི་རྐྱངམ་ཅིག་མ་གཏོགས་ད་ལྟོ་ཐེར་འབུམ་5འབད་དེ་གནམ་མེད་ས་མེད་བཏུབ་པས་མེན་ལགས། ང་ར་འབད་བ་ཅིན་ལོ་གཅིག་གི་ནང་འཁོད་ཨ་ནེམ་ཅིག་འགྱོ་བ་ཅིན་གནམ་མེད་ས་མེད་ང་བཅས་ཚ་གྱང་ལང་དགོཔ་མིན་འདུག་ཞུ་ནི། ཨིན་དེ་ར་འབད་རུང་ང་བཅས་ར་གི་ཏེ་ང་བཅས་ར་གི་ཨ་ནི་སི་ཊེ་ཊིས་ཊིཀསི་ནང་འབད་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་ལས་ཏེ་ང་བཅས་ར་གི་ཨ་ནི་ཇི་ཌི་པི་པར་སེན་ཊེཇ་འབད་བ་ཅིན་འདི་མ་པ་ད་ལྟོ་ཨ་ཙི་ཅིག་མར་ཕབ་སྟེ་ཡོད་ཞུ་ནི་ལགས། ཏེ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་འདི་འབོར་ཚད་ཡར་འགྱོ་བ་ཅིན་དེ་ལས་ང་བཅས་བུ་ལོན་གྱི་ཚད་འདི་ཨ་ཙི་མངམ་ལེན་ཚུགས་པས་ལགས། ཨ་ནི་འབད་ནི་འདི་གིས་ང་བཅས་ར་མི་རྗེ་བློན་ཆེན་གྱིས་དེ་ར་ནངས་པ་ང་བཅས་ར་10XGDP ལོ་ཟེར། ཏེ་2029ལུ་ང་བཅས་ཀྱིས་ཌབལ་ཇི་ཌི་པི་བཟོ་ནི་ལོ་ཟེར། 2034ལུ་ཀོ་ཌི་པལ་བཞི་ལྟབ་བཟོ་ནི་ཟེར་མི་འདི་ཚུ་འདི་དམིགས་ཡུལ་ངོ་མ་ར་ཨ་ནི་ཨིན་པས་ཞུ་ནི་ལགས། དེ་འབདཝ་ད་ང་ལོག་སྟེ་ར་ཞུ་གེ། ད་ང་བཅས་ར་གི་ད་ལྟོ་གནམ་མེད་ས་མེད་ང་བཅས་ཡར་རྒྱས་ཀྱི་རྩ་བ་སྦོམ་ཡོདཔ་ཡོད་ནི་འདི་གིས་ད་བུ་ལོན་འདི་ཡར་འགྱོ་ནི་གི་ཉེན་ཁ་ཡོད་ཞུ་ནི་ལགས། མར་འགྱོ་ཡང་འགྱོ་དགོ་པས། ག་ཅི་ཞུ་ད་བུ་ལོན་ལེན་ཏེ་གི་སྦེ་ཨ་ནི་བུ་ལོན་ལེན་ཏེ་གི་སྦེ་དགའ་མི་མགུ་མི་སྤྱོད་པ་ཅིན་འབདན་ང་བཅས་ཚ་གྱང་ལང་དགོ་པས་སྨོ་ལགས། ད་ཞུ་དོ་བཟུམ་སྦེ་ང་བཅས་བུ་ལོན་ལེན་མི་འདི་གིས་ང་བཅས་ར་མ་རྩ་ལུ་བཙུགས་ཏེ་གི་སྦེ་ཨ་ནི་མ་རྩ་ལུ་བརྟེན་ཏེ་གི་སྦེ་ང་བཅས་འབྲུག་པའི་མི་སེར་གྱི་རྡོ་སྟེགས་བཟུམ་སྦེ་བཙུགས་མི་འདི་གིས་ད་ང་ར་གིས་འབད་བ་ཅིན་གནམ་མེད་ས་མེད་ཚ་གྱང་ལང་དགོཔ་མིན་འདུག་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ཁ་ཙ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གསུང་གྲོས་གནང་མི་ཏེ་ང་བཅས་ར་ཏེ་རྩིས་ལོ་2025དང་26གི་ད་འཆར་དངུལ་དཔྱད་སྒོའི་ད་དཔྱད་ཡིག་དང་དེ་ལས་ཁྲལ་གྱི་འདི་ཚུ་ད་ང་བཅས་ར་ངོ་སྤྲོད་འབད་དེ་ཡོད་པ་ལས་བརྟེན་ཏེ་གི་སྦེ་དོན་ཚན་འདི་གུ་ད་རིས་ང་བཅས་ཀྱི་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་ཀྱིས་གཙོས་པའི་རྒྱལ་བློན་འབངས་གསུམ་དང་སྤ་རོ་རྫོང་ཁག་གི་མི་སེར་ག་ར་གི་ཐུགས་འདོད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་རྒྱལ་ཁབ་ནང་མི་མཐུན་པའི་རྐྱེན་ངན་ཚུ་ཞི་ཐབས་ལུ་དམིགས་ཏེ་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་27ལས་སྤ་རོ་གདོང་དཀར་ལ་དགེ་འདུན་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་བྱིན་རླབས་ཅན་གྱི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་འདི་དགེ་སློང་ཞལ་གྲངས་25གིས་ལྷག་གནང་ནི་དང་རང་ཟླ་བཞི་པའི་ཚེས་15ལུ་དུས་ཆེན་ལྔ་འཛོམས་དང་བསྟུན་དྲོ་པ་གནས་བརྟན་16དང་ཉི་མ་རྣམ་རྒྱལ་སྟོང་མཆོད་ཀྱི་ཚོགས་འཁོར་བསྐོར་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་སློབ་གྲྭ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་777-5156ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གསུམ་པའི་གནམ་གང་ལས་རང་ཟླ་བཞི་པའི་ཚེས་15ཚུན་ཉིན་གྲངས་16གི་རིང་ལུ་ཐིམ་ཕུག་སྟག་ལ་བཀྲ་ཤིས་འབྲུག་རྒྱལ་དགེ་འདུན་སློབ་གྲྭ་ནང་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བེམ་ཨ་ལེམ་མཆོག་གིས་དད་ཞིང་ཕུད་རྡོག་གཅིག་ལས་གཏེར་བཞེས་ཏེ་ཡོད་པའི་རྒྱལ་བའི་བཀའ་འགྱུར་ཆེན་པོ་འདི་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བུདྡྷ་རྣམ་གཉིས་ཀྱིས་སྦྱིན་བདག་མཛད་ཐོག་ལས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་པོ་དག་ཚར་ལྷག་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་སྟག་ལ་སློབ་གྲྭའི་བླམ་དང་གཅིག་ཁར་17676538དང་ཡང་ཅིན་སློབ་དཔོན་དང་གཅིག་ཁར་17955758ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་བཞི་པའི་ཚེས་1ལས་འབྲུག་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་1ཚུན་ཉིན་གྲངས་ལྔ་གི་རིང་ལུ་གཞུང་གྲྭ་ཚང་གི་ཡོན་ཏན་སློབ་དཔོན་མཆོག་གི་དབུ་བཞུགས་ཐོག་བྱིན་ཅན་གྱི་གནས་བྱམས་པ་ལྷ་ཁང་ལུ་སྦེ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་སྒར་མདོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་བཞི་པའི་ཚེས་11དང་12་སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33ཀླད་ཀོར་788དེ་ལས་33ཀླད་ཀོར་787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, a very warm welcome to the English news segment of the BBS. I am Pupke. In our main stories tonight, National Council's Good Governance Committee proposes increasing rural life insurance. World Bank report flags brain drain and weakening public service delivery due to rapid external migration trend. And Bhutan to host Hong Kong for Women's Tri-Nation Cup at Changlimithang tomorrow. At the National Council today, the Good Governance Committee called for major changes to the Rural Life Insurance Scheme. The committee recommended increasing the current sum assured and premium, which now stands at 30,000 ngultrum. Most of the members urged the committee to set the minimum increase to 150,000 ngultrum rather than leaving it open. This marks the first proposed revision to the scheme in nearly 8 years. During the session, several members of the House called for an increase in the insurance claim amount, emphasizing the increase in the prices of goods and commodities in the market, which the current amount barely covers. The scheme currently offers a sum assured of 30,000 ngultrum with an annual premium of 195 ngultrum, of which 108 ngultrum is paid by the government. Members highlighted that the current sum is no longer adequate, especially for rural families struggling to meet funeral expenses. The true burden of the limited insurance amount is felt when a person dies. While the wealthy may spend up to 200,000 ngultrum on funeral rites, economically disadvantaged families have to stretch the current 30,000 ngultrum to cover all expenses for the entire 21-day rites. Whether the insurance claim amount should be set at 100,000 or 150,000 ngultrum will be decided when we discuss our recommendation at the end of the deliberation. We have stated that our position will align with the level of support expressed by the House. Meanwhile, the proposal to extend life insurance coverage to children aged 8 and below received a mixed response in the House. ཨ་ལོ་འདི་སྐྱེཝ་ཅིག་ལོ་གཅིག་གི་ནང་འཁོད་ར་མི་རྩིས་རྐྱབ་དགོ་པས་ལགས། A child is required to be registered in the census within a year of birth. So it would be practical to include the child in the insurance scheme at the time of census registration. ཨ་ནི་མི་རྩིས་རྐྱབ་པའི་ཉིནམ་ལས་འགོ་བཙུགས་ཏེ་སྦེ། སྐྱེས་ལོ་བརྒྱད་ཀྱི་མན་ཆད་ཚུན་ཚོད་ལས། When we talk about including children below the age of 8 in the insurance scheme, we must consider the government's budget and whether it can afford to provide the necessary subsidies. Currently, the government covers 55% of the insurance cost, while individuals pay the remaining 45% as premiums. According to the committee's report, if the government increases the insurance claim amount to 150,000 ngultrum, individuals will need to pay an annual premium of 1,050 ngultrum. Furthermore, the committee has recommended making the rural life insurance scheme more inclusive by introducing a differentiated subsidy modality. Urban population who have the capacity to pay insurance premiums would receive less support, while those who are economically vulnerable would get increased financial assistance. The committee has also recommended RICBL to facilitate both online and offline payment options. This is because rural people, in particular, face difficulty in using My RICB app due to digital illiteracy and the problem of internet connectivity. The House will deliberate the remaining recommendations next week. For Karma Wangdi and Tashi Dekar, Sonam Yuden for BBS News. The Infrastructure and Transport Ministry will soon carry out the final cost-benefit analysis for the construction of airstrips at Usultse in Samtse and Samrang in Samdrup Jongkhar. The ministry has received directives from the cabinet to conduct the analysis. The two sites were identified as suitable for developing airstrips following a pre-feasibility study carried out last year. According to the Minister of Infrastructure and Transport, the pre-feasibility assessment examined terrain and soil conditions for runway, weather, airspace and air flights paths of the sites. The two sites at Usultse and Samrang has been selected after the ministry conducted on-site feasibility assessments in places in Samdrup Jongkhar, Mongar, Dagana, Trashigang and Zhemgang last year. ད་ང་བཅས་ར་ལྷན་ཁག་ལས་རྐྱངམ་ཅིག་མེན་པར་མཁས་མཆོག་གཞན་དང་གཞན་ག་ར་སྡོད་ཡི་ག་ཟེར་བ་ཅིན། Besides the ministry, we consulted experts such as the National Center for Hydrology and Meteorology, National Land Commission Secretariat, Department of Air Transport, and Bhutan Civil Aviation Authority. At the end, we consulted with the pilots as well. ཞིབ་འཇུག་ནང་འདི་ཁོ་ར་གནམ་གྲུ་བཏང་མི་པའི་ལོཊ་ཁོ་ར་ཡང་སོང་སྟེ་སྦེ་ཕྱག་ལཱ་དེ་སྦེ་གནང་ཡི་ཟེར་ཞུ་ནི་ཨིན་ལགས། The Member of Parliament from Khamdang Ramjar constituency in Trashiyangtse questioned whether the airstrips will benefit the public. He added that the existing international airport in Paro and the domestic airports have yet to generate the expected revenue for the government. ད་ཁེ་ཕན་དུ་འོང་ག་མི་འོང་ག་འདི་གནམ་མེད་ས་མེད་བརྟག་དཔྱད་འབད་དགོཔ་འདི་གལ་ཆེ་ཟེར་མནོ་ཡི། It is very important to weigh the benefits of the airstrip because even the international airport in Paro is not generating much profit. Likewise, the airstrip in Bumthang does not see many travelers. So the government needs to think this through and accordingly prioritize. ཏེ་གནམ་མེད་ས་མེད་ཐུགས་བསམ་རྒྱ་ཆེ་ས་ལས་གཟིགས་ཞིནམ་ལས་གཙོ་རིམ་སྒྲིག་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ཟེར། The Prime Minister acknowledged that the profit from the existing airports is less compared to investments. Nonetheless, he added the benefits will outweigh the investments in the long run. གཞན་ཁ་ལས་ཕར་ཡང་ཏེ་ང་བཅས་གནམ་གྲུ་ཐང་ག་དེ་སྦེ། It is important to check the feasibility of constructing an airstrip and acquire funds. This might not bring immediate benefits, but it will in the future. ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། The Infrastructure and Transport Minister said his ministry will commence construction of the airstrips after assessing cost-benefit analysis and other feasibility studies. Meanwhile, to promote balanced development and boost tourism in the East, the government said they will explore ways to enhance and improve the existing airstrip at Yonphula. This is Singye Dema for BBS News. To keep pace with the country's growing electric vehicle fleet, the government has announced plans to install additional charging stations across the country. If everything works as planned, there will be one EV charging station for every 15 vehicles by 2030. The move is part of Bhutan's national strategy to expand EV infrastructure, reduce carbon emissions, and promote clean transportation. The Energy and Natural Resources Minister shared the plan during the National Assembly's question answer session today. Nishchu Seifus, Member of Parliament, expressed concerns over the limited number of charging stations, especially in district towns and along highways, and the inadequate maintenance of existing facilities. When taxi drivers reach a district and their vehicles run out of battery, they often struggle because there is usually only one charging station, with many vehicles already waiting in line. They cannot risk leaving their low battery. At the same time, their passengers, especially tourists, are unwilling to wait for long periods. These are some of the common challenges drivers face. Currently, Bhutan has over 700 registered electric vehicles. However, the country has only 75 charging stations, with more than half of these facilities concentrated in the western region, including Thimphu, Paro, and Phuentsholing. According to the MP, four stations are currently damaged and many are not compatible with newer EV models, limiting their utility. Acknowledging the concerns, the Minister for Energy and Natural Resources announced that the Bhutan Power Corporation will be assigned full responsibility for the construction, maintenance, and ownership of EV charging stations. He added that the Minister of Finance will provide budgetary support for the rollout. ནཱ་ལས་ཕར་ད་ཚུ་ང་བཅས་ར་གི་རེ་བ་ར་འབད་དེ་འབད་རུང་ར། Bhutanese should no longer be concerned. Moving forward, our plan is to increase the use of electric vehicles. This will help reduce fuel imports. While our country lacks fossil fuel resources, we do have electricity, and it is only wise to make the best use of the resources we already have. ད་ང་བཅས་ལྷན་རྒྱས་གཞུང་ཚོགས་ཀྱི་གྲོས་ཐག་དེ་སྦེ་ར་བཅད་ཅི། The minister added that work is ready to begin this year and that strategic locations across all districts will be selected to ensure equal distribution. With the number of EVs expected to grow more than 16,000 by 2030, the government's new infrastructure goal aims to ensure that EV adoption is supported by reliable, accessible, and modern charging facilities. Devika Pradhan for BBS News. The Central Monastic Body, led by the Dorji Lopen, moved to their summer residence in Thimphu from Punakha today. The entourage will halt the night at Simtokha Dzong and arrive at Tashichho Dzong tomorrow. Hundreds of people received blessings from the sacred relics along the way. The latest World Bank Bhutan Development Update flags brain drain and weakening public service delivery due to rapid external migration trend observed in recent years. The annual report launched yesterday reveals that migration doubled between 2020 and 2024, with the large share of migrants being youth and civil servants. It outlines the drivers, challenges, and future implications of this migration trend and provides recommendations to manage it within the country. According to the report, Bhutanese leaving for Australia steadily increased after 2015 and doubled within 4 years from over 12,400 in 2020 to over 25,300 last year. Monthly departures from Paro International Airport also increased from fewer than 500 before the pandemic to over 5,000 by early 2023. A large share of migrants are young and educated, with 53% holding university degrees and 49% were civil servants. The report shows that from over 2,000 resignations in 2024 in the civil service, 1,400 were voluntary due to concerns over career progression, financial compensation, and heavy workload, among others. The education sector accounts for 25% of migrants, and almost 70% of civil service resignations last year came from the education and health sectors. According to the World Bank, this trend has led to a loss of skilled labor, particularly in the education and health sectors, contributing to brain drain and weakening public service delivery in Bhutan. Shows is that this is a classic case of brain drain. So these are truly the most skilled people who are leaving the country, and that it directly impacts the economy. We've seen a weakening of some of the civil service. We've seen also a weakening of the economy overall. According to the report, key factors driving the trend include limited job opportunities in the private sector and dissatisfaction with public sector conditions, low wages, and limited career growth. In contrast, higher earning potential abroad, better educational opportunities, and flexible visa policies, particularly in countries like Australia, are attributed to the emigration of Bhutanese to foreign countries. The World Bank recommends that Bhutan manage migration by creating more and better job opportunities, particularly in the private sector. What is needed is a vibrant private sector, because people are leaving because they feel that they don't have the right opportunities, that some of the opportunities in private sector are too constrained and that they don't have the opportunity to thrive and to grow in this economy. It also suggests improving working conditions in the civil service to retain skilled workers. In the health sector, the report suggests the government to focus on retention through better compensation, career growth, and reduced administrative burdens. Likewise, in the education sector, it recommends prioritizing improved infrastructure and teacher development to boost skills and motivation. Moreover, it also recommends policymakers to strengthen education and training systems by expanding academic and technical study options within the country. We brought a number of stakeholders here to Thimphu. Just last week, we had the first South Asia Labour Mobility Conference. And based on all of that, the data we have, the evidence, the global experience, we are now partnering with the government of Bhutan to see what are the best policies that can help retain people or bring them back. Meanwhile, the Department of Employment and Entrepreneurship, in a panel discussion at the launch event, said it is important for Bhutan to build attractive and conducive environment in terms of remuneration and working conditions to be able to attract the Bhutanese workforce that is lost overseas. For Sangay Chezom, this is Deki Lhazom for BBS News. With just four days remaining before subscriptions close, the Gelephu Mindfulness City Nation Building Bond has raised over 1.1 billion ngultrum so far. The Gelephu Investment and Development Corporation launched the bond on 2nd May. More than 12,000 investors have bought over 1.1 million bonds. The funds raised will finance the construction of the Gelephu International Airport. The bonds are available for purchase through BNB, BOB, RICBL, BDBL and DK Bank. Investors can also subscribe directly via the Royal Securities Exchange of Bhutan's website. A documentary featuring Paro FC's untold journey and a short film that explores the quiet reflection of fear and memory were the winners of this year's Beskop Tshechu Awards. 16 fiction and documentary films competed in their respective categories. The four-day festival concluded yesterday with the award ceremony, drawing filmmakers, government officials, actors and cinegoers. In the fiction film category, the Golden Khadak or the first prize was awarded to Lhawang Lodel for his film Din. Described as a quiet journey through fear, memory, and the courage to move forward, Din struck a chord with both jury and audience alike. I'm very happy to be winning this year's edition of Beskop Tshechu, and I'm also quite pleased not just with myself, but with my team as well, because this is what we worked for. And the inspiration behind this film, it came from what I've experienced. In the documentary category, Suraj Bhattarai claimed the top honor for his film Paro FC, A Shared Dream. His powerful storytelling highlighted the passion, discipline, and resilience that shaped Paro FC into one of Bhutan's leading football clubs. There aren't too many platforms to showcase art and our, you know, artistic work in the country. So I think a platform like this has to really grow. I would say, like, Beskop Tshechu itself for cinema, for film, you know, we don't need to have too many festivals, but it's important for this festival to grow and this festival to get all the support. Out of seven women filmmakers, Tenzin Tseyang's Transparency, a personal and honest documentary about gender identity, bagged the Silver Khaddar in the documentary category. I'm grateful to all the Beskop team and the juries for recognizing the potential that our documentary had, and I wish to keep exploring filmmaking more. Well, to all the young filmmakers, I would love to advise them to not be afraid of rejection and to take risks, because you never know how events might unfold. Winners received certificates and cash prizes ranging from 20,000 to 50,000 ngultrum. The six-member jury included both national and international filmmakers and artists. They praised the films for their originality, bold themes, and emotional depth. Bhutanese film community, it's at a very early stage in its history, so I didn't know what to expect. But then seeing all the films, I was really amazed how, you know, local stories are being told, and many of the storytellers are beginners, very young, but still have done a really wonderful job. As the curtain falls on this year's Beskop Tshechu, the applause continues not just for the winners, but for all who dare to tell the stories. For Kinley Bidha, Sonam Yuden for BBS News. In sports, Bhutan is all set to host Hong Kong and Malaysia at the Changlimithang Stadium tomorrow for the Women's Tri-Nation Cup. Ranked 171, Bhutan enters the tournament as the underdog, but is counting on the home advantage as it hosts a Tri-Nation tournament for the first time. While Malaysia has yet to arrive, Bhutan and Hong Kong shared their strong intentions to win the cup and also capitalize on it to prepare for AFC and SAFF qualifiers in the pre-match conference today. Ranked 80th in the world, Hong Kong is the highest ranked team in the tournament. It is aiming to perform strongly while also using the tournament as an opportunity to prepare for the upcoming AFC qualifiers. We need to prepare very, very hard, very strong. First, because we want to achieve a better improvement for the AFC competition, and also we want to have a win on these two matches here, which will help to boost our confidence. Upon their arrival, the team had their first official training at Changlimithang yesterday. Meanwhile, the Bhutanese coach expressed optimism despite being the lowest ranked team going into the tournament. He expressed the team's strong preparation and focus on gaining valuable experience while aiming to compete fiercely on home ground. 부탄 여자 축구 Both the players and I are in the process of building the team based on a new concept. Although it's not yet complete, we have put in a great deal of preparation with the new formation and new tactics, especially since the match will be held in Bhutan. 원팀을 굉장히 많이 준비를 했습니다. 지금 The Malaysian side, ranked 102nd, will be in the country on Thursday. The first match of the round-robin tournament will see Bhutan take on Hong Kong tomorrow, followed by Malaysia versus Hong Kong on Saturday. The tournament will conclude with Bhutan taking on Malaysia next Tuesday. For Namgay Wangdi, Devika Pradhan for BBS News. A recap of our main stories. National Council's Good Governance Committee proposes increasing rural life insurance. World Bank report flags brain drain and weakening public service delivery due to rapid external migration trend. And Bhutan to host Hong Kong for Women's Tri-Nation Cup at Changlimithang tomorrow. In the weather forecast, mostly cloudy to cloudy weather with light to moderate rain is expected over the country with thunderstorms at isolated places during the next 3 days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025, to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. The Bhutan Telecom Limited invites e-tender from small class contractors for the laying of HDPE duct for fiber expansion at Dechencholing in Thimphu. Tender must be submitted online within 10th of June 2025 before 12 noon, and it will be opened on the same day at 2:30 p.m. in the Western Regional Office in Thimphu. For more details, please visit www.tender.bt or call 17141880 or 02343434 or extension number 4027. The Bhutan Broadcasting Service would like to re-invite sealed quotations from eligible firms for the supply of chairs. The complete set of bidding documents can be purchased from the procurement section during office hours. Bids must be submitted within 10th of June 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02322600 during office hours, or you may log on to www.bbs.bt. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Are you planning to pursue your higher education in Australia this September 2025? SK Education Consultancy and Placement Firm is pleased to announce that we are now accepting applications for the upcoming intake. As the official representative for a distinguished group of Australian universities such as Charles Darwin University, Flinders University, University of Tasmania, QUT, Charles Sturt University, and many more, we are here to guide you every step of the way. With up to 30% scholarships available, your dream of studying in Australia has never been more achievable. Let SK be your trusted partner on this journey. Our expert team is ready to assist you in making the right choices for your future. For more information, contact us at the following number or email address. The Ministry of Health, Bhutan Food and Drug Authority informs the general public that in view of observing the auspicious fourth month of the Bhutanese calendar, slaughtering, sale, import and export of any meat items in the country will be strictly banned from 28th of May till 25th of June 2025. In this regard, the Bhutan Food and Drug Authority will firmly monitor and investigate at the entry and exit point and across the country. However, if anyone fails to adhere to this notification, they shall be liable to face the consequences as per the Livestock Rules and Regulations 2017. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service is pleased to announce that the written examination for the post of Radio News Editor Tshangla will be held on 29th May 2025 at the BBS head office. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. Kuzuzangpo and welcome. I'm Samten Dolkar. The Gelephu Mindfulness City Nation Building Bond, launched earlier this month, has already seen a surge of interest with over half a billion ngultrums subscribed so far. Now, with just 9 days left before the subscription window closes, if you are still asking, "Is this the right opportunity?" and if you are on the fence, this discussion is for you. We are here to unpack the details, answer your questions, and help you make an informed decision. And to answer this question, we have with me three esteemed panelists to give us the details on the bond. First off, we have Mr. Ujjwal Deep Dahal, who is the Chief Executive Officer at the DHI and Interim CEO of Gelephu Investment and Development Corporation of the GMC. We have the National Land Commission's Secretary, Gyaltshen Penjor, who is also the chairman of the Royal Securities Exchange of Bhutan Limited. Lastly, we have Rabsel Dorji, who is the Chief Communications Officer at the Gelephu Mindfulness City. Welcome and thank you for joining us today. Now, let's start with the basics. Ujjwal sir, for someone out there hearing about this Gelephu Nation Building Bond for the first time, can you walk us through the key details, like things like, you know, coupon rate, maturity period, and whether there's a lock-in, and all the jargons that we have to do with the bond? Right. Thank you, Samten. For all of us, I think the GMC Nation Building Bond is an opportunity for us to participate in this vision. The proceeds of the bond would be used for the construction of the Gelephu International Airport, which is one of the major projects of GMC. So it's an opportunity for all of us, and I would urge all of us to look at the prospectus for details. But I can unpack some of the quick details about the bond. The interest rate is 10%, which is higher than the fixed deposit bonds, the fixed deposit schemes that we have. So it's an opportunity as an investment for an individual to look at this bond, apart from being a part of the larger vision of GMC and Bhutan. So 10% is a good number, I would say, and something for us to look at. The interest would be paid annually for the subscribers and the investors. And it has a lock-in period of 5 years. What that means is, the investor will not be able to take the money out before 5 years from GIDC, which is the issuer of the bond. So GIDC is the issuer, and the investor would have to invest it minimum for 5 years. But the total term of the bond is, of course, 10 years. But after 5 years, the investor, if he or she wishes to, can actually redeem or get the money back if it is required by the investor. But then there's also an opportunity after 1 year, after the first year, to actually sell or trade the bond between other investors, which will be facilitated by the RSEBL, the security exchange system. So you can have, after 1 year, you can trade in the secondary market and sell amongst and between the citizens. After 5 years, you could give it back to GIDC, and GIDC will have to pay the money back. And otherwise, the investor has the opportunity to keep it for 10 years and earn 10% interest right from year number 1 to the 10th year. So those are some of the quick details about the bond. Yes. Just to clarify, who exactly is eligible to invest in the bond, and what kind of documentation would someone need to get started? Eligibility, as we know that we also had a bond for the international Bhutanese a couple of months ago, on which we had an overwhelming interest and subscription. For this, this is positioned mainly for Bhutanese residing in Bhutan, and the details of the documents required are also there in the prospectus, but of course, minimum documentation such as the citizenship identity card and other details would be required. But for exact details of all the documents, I would request that we look at the website and the prospectus. And of course, we have Security Exchange, which is the cornerstone of the bond for operations. We also have five of our banks, which are our brokers, who have been very actively, all the banks have been very actively participating to ensure that, you know, the information and the advantage and the prospectus reaches every corner of the country, and every one of us, whoever would want to be a part of this historic journey, has an opportunity to participate. Right. Now, I'm sure a lot of people out there, and even personally, there's this one question: is this a one-time opportunity, or could this bond be the start of more public-led investments options in the country? Oh, definitely, I would say that this is not a one-time opportunity. There would be opportunities with the success of this bond. This also ensures that there is an active market for us to, and liquidity for us, and there are opportunities for all of us to invest and be a part of, you know, fundraising, be a part of bringing liquidity and thing in the market. So definitely not a one-time opportunity, but this is a historic opportunity, I would say. GMC Nation Building Bond, which would be utilized for construction of the international airport, which is one of the, you know, major critical project of GMC. But there would be, depending on the success of this, there would be other instruments that would be available in the future too. Yes, yes. We have been talking about Gelephu Nation Building Bond a lot of times, but what exactly is a bond? Yeah, so a bond is a very simple instrument. It's very similar to a loan. So in this example, what I can mention to all of us is, when you subscribe, let's say for 10,000 ngultrum, that 10,000 is equivalent, very much like you're giving the 10,000 to GIDC as a loan, and against that, GIDC GMC would give an interest of 10% every year at the end of the year. And of course, at the end of 10 years, or whenever you are redeeming it as per the prospectus, you will also get your principal back. So that's a simple way to look at a bond, but a very effective way to participate in GMC. Right. Now over to the chairman. To start with the big picture, why are we launching this GMC Nation Building Bond now? And what's the thinking behind it, and how is it different from something like the fixed term deposit, which we have with the Oro Bank? Thank you, Samten. The Gelephu Mindfulness City Nation Building Bond, it's an opportunity to participate in this vision for GMC, starting with what is the most critical infrastructure aspect of GMC, which is the Gelephu International Airport. So, in a nutshell, it's an opportunity for all citizens to participate in the GMC vision. As you recall, following His Majesty's visit to Australia, there was an overwhelming expression of support from all our Bhutanese living in Australia of wanting to participate in the vision of GMC. So following that, GMC worked on what is now called the fixed term deposit scheme for the diaspora abroad. So not just in Australia, but the entire Bhutanese diaspora abroad, to provide them this opportunity to fulfill their expressions of support and wanting to participate in the GMC. The fixed term deposit scheme, we've had good success in it. In many ways, it's not just about raising funds, but it was an expression of solidarity of our people from all over the world. Yes. It's also a testimony that Bhutanese, no matter where they may be living, when the occasion requires it, Bhutanese all over the world will be willing to step up to, you know, to support nation building, given the right opportunity. So having done that, having done the fixed term deposit scheme for diaspora abroad, the GMC Nation Building Bond is now provides an opportunity for Bhutanese living in Bhutan itself, as again a similar opportunity to support the vision, especially at this very important milestone of the international airport. Yes. So very broadly, that's the main purpose of the Gelephu Mindfulness City Nation Building Bond. In a nutshell, the FTD was designed for the diaspora. It was essentially, of course, promoted through the bank, the Oro Bank, and it was in foreign exchange and in hard currency. The GMC Nation Building Bond, it's for the domestic citizens living in Bhutan. It's market-based through the platform of RACB, and essentially, of course, it's in ngultrums. But what's important to emphasize here is that both are equally important. So the FTD bonds that were floated to the diaspora, as well as the current bond that's here for the domestic citizens, they're both vitally important, and jointly together, I think what's most important is they provide an expression of unified national support and solidarity to the vision of GMC, and at this juncture, the Gelephu International Airport. Yes, la. Now, to Rabsel sir la, let's talk about the bigger picture behind this bond. Now, let's make a connection between the GMC Nation Building Bond and the vision of Gelephu Mindfulness City, the connection between the two, and the kind of city we are trying to build. Well, I think the vision of the GMC is quite clear. It's to build a place of mindful prosperity, where we have economic transformation that is rooted in Bhutanese values of harmony, of compassion, of long-term stewardship. And I think the GMC Nation Building Bond reflects that same philosophy of progress with purpose. And so while it may be a financial instrument, I think it's also a very powerful platform for national participation, for a sense of national pride. And I think that it invites every Bhutanese, regardless of your background, regardless of your profession, to be part of this direct contribution to nation building. And this is not just for ourselves, this is also for future generations. So nation building is not very much, I think, about the size of one's contribution. It's also about the strength of the collective will. And so when thousands and thousands of Bhutanese are contributing to this bond, what we are saying really all together is that we believe in the GMC, we believe in the vision, we trust in the future. And that spirit, I think, is priceless. So I think that we are now creating this sense of ownership of our collective future. And that's what the GMC Nation Building Bond is able to do. Yes, yes. Now back to Ujjwal sir. For practical purposes, is there a minimum and maximum amount that we can invest in this bond? Right. So the minimum amount is 10 units, which is 1,000 per unit, and then hence 10,000. Ngultrum. We have kept it at a level that would be palatable for many of us, all of us rather, to be a part of the historic effort in terms of contributing to the vision of GMC. And we are hoping and we are expecting that the interest will be big and there will be a lot of participation. So accordingly, the distribution eventually for an individual would be on equal allocation basis, which means that every individual, whoever has provided the minimum to the extent of 2 billion that we are trying to raise, would be able to subscribe to the minimum that they have applied for. Okay. So now let's talk more about the returns, because I'm sure a lot of people are excited about that. So how and when will the interest payments be made? Of course, you touched on the detail about this earlier, but if you could elaborate on that. Right. So the interest payment, which is at 10% per annum, will be made at the end of every year. So, for example, if we subscribed on 31st of May 2025, at the end of 1 year of that, we would, you know, deposit the interest back into the investor's amount at 10%. So if you have applied for 100 Ngultrum, or let's say 10,000 Ngultrum, then you would get 1,000 Ngultrum as interest at the end of 1 year. Okay. Now, to the chairman la. For someone who has never invested in a bond before, or maybe has never used the RSEBL, personally, I never did. So this might all sound a bit technical. It is technical. So what would you say to someone who feels unsure or unfamiliar with how this whole thing works? We've kept that in mind, and the entire process has been designed keeping in mind it should be simple, it should be safe, and widely accessible, easily accessible. Because it's, as Rabsel was mentioning also, and as Ujjwal has highlighted, it's not about just raising the finance, but providing an opportunity for every Bhutanese to participate in this milestone project. So in that regard, as I mentioned, it's simple, safe, and widely accessible. We have two options. One is online through the RSEB platform, and we also have the option to go in person to any of the five participating financial institutions. But what I'd like to add for potential investors out there, or people who are thinking about it, or people who may not understand the bond market, is not to so much look at it from a financial perspective alone. Obviously, it's a financial decision, an investment decision. But as, you know, my colleagues also have just shared, it's really about an opportunity for personal expression of support to this vision, you know, on this very important national milestone project, which will serve future generations. Yes, ལགས་ལགས། Now, Rabsel sir la, so one of the key projects tied to this vision is the Gelephu International Airport that we have been talking about loudly, frequently. Why is this airport such a crucial piece for Bhutan's future? Thank you, Samten. Well, the Gelephu International Airport is foundational. It's going to be a catalytic infrastructure for the GMC. It's very strategically located. It's going to be a vital link for Bhutan connected to the world. It's going to enhance our international air connectivity. It's going to enhance our efficient logistics. It's going to enhance the flow of ideas, the flow of investments, the flow of people. And so it positions, I think, the GMC and Bhutan as a hub for spirituality, for innovation, for mindfulness. But I think even more than that, it is also a symbol of our national ambition and our self-belief. I think that it tells our children that Bhutan is not just standing still, that we are moving forward, that we are taking these steps, that we are doing it confidently, and that we are doing it in our own way. And so the pilgrims, the students, the entrepreneurs, the investors who come to GMC will come via this international airport into a city that is designed not just for economic growth, but also for well-being, for sustainability, and for a new economic model. And I think that through the GMC Nation Building Bond, there is a chance and an opportunity for every Bhutanese to build that future directly and together. Yes, yes. Sir, a question that keeps coming up is once someone has bought the bond, on the technical aspect, can they resell it or transfer it to someone else? Yes, so after 1 year of having subscribed or bought the bond, we are, for the first time actually, you know, our SEBL, our security exchange, has been very forthcoming in terms of developing a secondary market for the bond, which means that after 1 year of subscription, individuals, investors, will be able to resell it amongst each other in the secondary market. And this is only limited to individuals and not to institutions. Yes. So the short answer is yes, you can resell it after 1 year. And what if the investor decides to change his or her mind and, you know, they really need the money at some point in their life, and what happens if someone wants to pull out that money before the 10-year maturity period? Right. So that's where the lock-in period comes in. So minimum 5 years, the investor will not be able to pull out from GIDC side, but the investor will have an opportunity to trade it in the secondary market. Yes. But otherwise, at least for 5 years, it's important that it's very clear with the lock-in period that the investor, GIDC is not liable or obliged to return to the investor within the first 5 years. But after the 5 years, if the investor so wants, GIDC is liable to return the money after 5 years before the redemption period, which is 10 years. Yes. And there's one interesting aspect to the prospectus, that GIDC at any point cannot ask the investor to take the money back before the end of redemption period. So if somebody wants to invest it for full 10 years, the investor has the full right to keep it with GIDC for 10 years. Yes, yes, yes. Now, to the chairman, just to make it simple for those watching today, of course, you said a few things on how to go about start the subscription, but how does one actually, I mean, to make it more simpler, how does one actually sign up on RSEBL and apply to buy the bond? Is it a complicated process or fairly straightforward, just that? Okay. Very straightforward, something, and here you can just register on the RSEB online platform. Yes. You have the option to use your NDI, which makes it even, is much more faster. And so let me share with you, I myself registered for the bond yesterday. It took me 5 minutes using my NDI. So that's all it takes, and it requires very simple information. Your CID, you need to give a phone number to get an OTP, and pretty much just your address, which is with Dzongkha Gyoen, and that's about it. And you go straight to the subscription screen. So it was all done in 5 minutes. So that's what I took yesterday. So you also have a second option, which is option in person, to go to any of the five participating financial institutions. We have the Bank of Bhutan, we have the Bhutan National Bank, we have BDBL, we have RICB, and then we have the DK Bank. So any of these five institutions you could go, and we have dedicated officers there who will guide you step by step in the entire process. So it's a very simple, straightforward process. Very straightforward. Right. Now, let's end this conversation with Rabsel Sir la. Now, let's step back a bit la. Sir, what message do you think this bond sends to the world about Bhutan, not just in terms of investment, but who we are and where we are headed as a country? Well, I think the GMC Nation Building Bond sends a very clear and powerful message that the people of Bhutan believe in their future and that we are ready to invest in it directly. In fact, I think it reflects this deep sense of ownership, and it reflects this sense of readiness to be part of this next phase of Bhutan's future and Bhutan's development. I think by contributing to this bond, we're not just funding the infrastructure of the international airport, we're also really expressing a commitment to this collective national vision. It also shows to the world that Bhutan's development is not charity driven, it's citizen led, and it is fueled by the will of the people, that we are ready to come together across backgrounds, across generations, to support His Majesty's vision. And we do that with unity, with conviction, and with the sense of purpose. And so the GMC Nation Building Bond is a message of confidence, but of responsibility, of national pride. And I think that's what the bond will be able to do for us and for Bhutan. Yes, ལགས་ལགས། Thank you so much to all the three panelists for taking us through the many layers of GMC Nation Building Bond. Now to our audience, with the subscription window closing at the end of this month, the momentum is building. But if you're still considering whether to invest, now is the time to explore, ask, and act. On that note, thank you for joining us in this conversation. I'm Samten Dolkar, and until next time, please take care. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025, to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. The Bhutan Telecom Limited invites e-tender from small class contractors for the laying of HDPE duct for fiber expansion at Dechencholing in Thimphu. Tender must be submitted online within 10th of June 2025 before 12 noon, and it will be opened on the same day at 2:30 PM in the Western Regional Office in Thimphu. For more details, please visit www.tender.bt or call 17141880 or 02343434 or extension number 4027. The Bhutan Broadcasting Service would like to re-invite sealed quotations from eligible firms for the supply of chairs. The complete set of bidding documents can be purchased from the procurement section during office hours. Bids must be submitted within 10th of June 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02322600 during office hours, or you may log on to www.bbs.bt. In order to ensure safe, secure, and career-enriching overseas employment, the Ministry of Industry, Commerce and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Are you planning to pursue your higher education in Australia this September 2025? SK Education Consultancy and Placement Firm is pleased to announce that we are now accepting applications for the upcoming intake. As the official representative for a distinguished group of Australian universities such as Charles Darwin University, Flinders University, University of Tasmania, QUT, Charles Sturt University, and many more, we are here to guide you every step of the way. With up to 30% scholarships available, your dream of studying in Australia has never been more achievable. Let SK be your trusted partner on this journey. Our expert team is ready to assist you in making the right choices for your future. For more information, contact us at the following number or email address. The Ministry of Health, Bhutan Food and Drug Authority informs the general public that in view of observing the auspicious fourth month of the Bhutanese calendar, slaughtering, sale, import and export of any meat items in the country will be strictly banned from 28th of May till 25th of June 2025. In this regard, the Bhutan Food and Drug Authority will firmly monitor and investigate at the entry and exit point and across the country. However, if anyone fails to adhere to this notification, they shall be liable to face the consequences as per the Livestock Rules and Regulations 2017. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service is pleased to announce that the written examination for the post of Radio News Editor, Tshangla, will be held on 29th May 2025 at the BBS head office. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. Kuzuzangpo, a very warm welcome to the English news segment of the BBS. I am Pupkya. In our main stories tonight, National Council's Good Governance Committee proposes increasing rural life insurance. World Bank report flags brain drain and weakening public service delivery due to rapid external migration trend. And Bhutan to host Hong Kong for Women's Tri-Nation Cup at Changlimithang tomorrow. At the National Council today, the Good Governance Committee called for major changes to the Rural Life Insurance Scheme. The committee recommended increasing the current sum assured and premium, which now stands at 30,000 ngultrum. Most of the members urged the committee to set the minimum increase to 150,000 ngultrum rather than leaving it open. This marks the first proposed revision to the scheme in nearly 8 years. During the session, several members of the House called for an increase in the insurance claim amount, emphasizing the increase in the prices of goods and commodities in the market, which the current amount barely covers. The scheme currently offers a sum assured of 30,000 ngultrum with an annual premium of 195 ngultrum, of which 108 ngultrum is paid by the government. Members highlighted that the current sum is no longer adequate, especially for rural families struggling to meet funeral expenses. The true burden of the limited insurance amount is felt when a person dies. While the wealthy may spend up to 200,000 ngultrum on funeral rites, economically disadvantaged families have to stretch the current 30,000 ngultrum to cover all expenses for the entire 21-day rites. Whether the insurance claim amount should be set at 100,000 or 150,000 ngultrum will be decided when we discuss our recommendation at the end of the deliberation. We have stated that our position will align with the level of support expressed by the House. Meanwhile, the proposal to extend life insurance coverage to children aged 8 and below received a mixed response in the House. ཨ་ལོ་འདི་སྐྱེཝ་ཅིག་ལོ་གཅིག་གི་ནང་འཁོད་ར་མི་རྩིས་རྐྱབ་དགོ་པས་ལགས། A child is required to be registered in the census within a year of birth. So, it would be practical to include the child in the insurance scheme at the time of census registration. ཨ་ནི་མི་རྩིས་རྐྱབ་པའི་ཉིནམ་ལས་འགོ་བཙུགས་ཏེ་སྦེ། སྐྱེས་ལོ་བརྒྱད་ཀྱི་མན་ཆད་ཚུན་ཚོད་ལས། When we talk about including children below the age of 8 in the insurance scheme, we must consider the government's budget and whether it can afford to provide the necessary subsidies. Currently, the government covers 55% of the insurance cost, while individuals pay the remaining 45% as premiums. According to the committee's report, if the government increases the insurance claim amount to 150,000 ngultrum, individuals will need to pay an annual premium of 1,050 ngultrum. Furthermore, the committee has recommended making the rural life insurance scheme more inclusive by introducing a differentiated subsidy modality. Urban population who have the capacity to pay insurance premiums would receive less support, while those who are economically vulnerable would get increased financial assistance. The committee has also recommended RICBL to facilitate both online and offline payment options. This is because rural people, in particular, face difficulty in using My RICB app due to digital illiteracy and the problem of internet connectivity. The House will deliberate the remaining recommendations next week. For Karma Wangdi and Tashi Dekar, Sonam Yuden for BBS News. The Infrastructure and Transport Ministry will soon carry out the final cost-benefit analysis for the construction of airstrips at Usultse in Samtse and Samrang in Samdrup Jongkhar. The ministry has received directives from the cabinet to conduct the analysis. The two sites were identified as suitable for developing airstrips following a pre-feasibility study carried out last year. According to the Minister of Infrastructure and Transport, the pre-feasibility assessment examined terrain and soil conditions for runway, weather, airspace and air flights paths of the sites. The two sites at Usultse and Samrang has been selected after the ministry conducted on-site feasibility assessments in places in Samdrup Jongkhar, Mongar, Dagana, Trashigang and Zhemgang last year. ད་ང་བཅས་ར་ལྷན་ཁག་ལས་རྐྱངམ་ཅིག་མེན་པར་མཁས་མཆོག་གཞན་དང་གཞན་ག་ར་སྡོད་ཡི་ག་ཟེར་བ་ཅིན། Besides the ministry, we consulted experts such as the National Center for Hydrology and Meteorology, National Land Commission Secretariat, Department of Air Transport, and Bhutan Civil Aviation Authority. At the end, we consulted with the pilots as well. ཁོ་ར་གནམ་གྲུ་བཏང་མི་པའི་ལོཊ་ཁོ་ར་ཡང་སོང་སྟེ་སྦེ་ཕྱག་ལཱ་དེ་སྦེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། The Member of Parliament from Khamdang Ramjar constituency in Trashiyangtse questioned whether the airstrips will benefit the public. He added that the existing international airport in Paro and the domestic airports have yet to generate the expected revenue for the government. ད་ཁེ་ཕན་དུ་འོང་ག་མི་འོང་ག་འདི་གནམ་མེད་ས་མེད་བརྟག་དཔྱད་འབད་དགོཔ་འདི་གལ་ཆེ་ཟེར་མནོ་ཡི། It is very important to weigh the benefits of the airstrip because even the international airport in Paro is not generating much profit. Likewise, the airstrip in Bumthang does not see many travelers. So the government needs to think this through and accordingly prioritize. ཏེ་གནམ་མེད་ས་མེད་ཐུགས་བསམ་རྒྱ་ཆེ་ས་ལས་གཟིགས་ཞིནམ་ལས་གཙོ་རིམ་སྒྲིག་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ཟེར། The Prime Minister acknowledged that the profit from the existing airports is less compared to investments. Nonetheless, he added, the benefits will outweigh the investments in the long run. གཞན་ཁ་ལས་ཕར་ཡང་ཏེ་ང་བཅས་གནམ་གྲུ་ཐང་ག་དེ་སྦེ་ It is important to check the feasibility of constructing an airstrip and acquire funds. This might not bring immediate benefits, but it will in the future. ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། The Infrastructure and Transport Minister said his ministry will commence construction of the airstrips after assessing cost-benefit analysis and other feasibility studies. Meanwhile, to promote balanced development and boost tourism in the East, the government said they will explore ways to enhance and improve the existing airstrip at Yonphula. This is Singye Dema for BBS News. To keep pace with the country's growing electric vehicle fleet, the government has announced plans to install additional charging stations across the country. If everything works as planned, there will be one EV charging station for every 15 vehicles by 2030. The move is part of Bhutan's national strategy to expand EV infrastructure, reduce carbon emissions, and promote clean transportation. The Energy and Natural Resources Minister shared the plan during the National Assembly's question answer session today. Nitshu Cephus, Member of Parliament, expressed concerns over the limited number of charging stations, especially in district towns and along highways, and the inadequate maintenance of existing facilities. When taxi drivers reach a district and their vehicles run out of battery, they often struggle because there is usually only one charging station, with many vehicles already waiting in line. They cannot risk leaving their low battery. At the same time, their passengers, especially tourists, are unwilling to wait for long periods. These are some of the common challenges drivers face. Currently, Bhutan has over 700 registered electric vehicles. However, the country has only 75 charging stations, with more than half of these facilities concentrated in the western region, including Thimphu, Paro, and Phuentsholing. According to the MP, four stations are currently damaged and many are not compatible with newer EV models, limiting their utility. Acknowledging the concerns, the Minister for Energy and Natural Resources announced that the Bhutan Power Corporation will be assigned full responsibility for the construction, maintenance, and ownership of EV charging stations. He added that the Minister of Finance will provide budgetary support for the rollout. ནཱ་ལས་ཕར་ད་ཚུར་ང་བཅས་ར་གི་རེ་བ་ར་འབད་དེ་འབད་རུང་ར། Bhutanese should no longer be concerned. Moving forward, our plan is to increase the use of electric vehicles. This will help reduce fuel imports. While our country lacks fossil fuel resources, we do have electricity, and it is only wise to make the best use of the resources we already have. ད་ང་བཅས་ལྷན་རྒྱས་གཞུང་ཚོགས་ཀྱི་གྲོས་ཐག་དེ་སྦེ་ར་བཅད་ཅི། The minister added that work is ready to begin this year and that strategic locations across all districts will be selected to ensure equal distribution. With the number of EVs expected to grow more than 16,000 by 2030, the government's new infrastructure goal aims to ensure that EV adoption is supported by reliable, accessible, and modern charging facilities. Devika Pradhan for BBS News. The Central Monastic Body, led by the Dorji Lopen, moved to their summer residence in Thimphu from Punakha today. The entourage will halt the night at Simtokha Dzong and arrive at Tashichho Dzong tomorrow. Hundreds of people received blessings from the sacred relics along the way. The latest World Bank Bhutan Development Update flags brain drain and weakening public service delivery due to rapid external migration trend observed in recent years. The annual report launched yesterday reveals that migration doubled between 2020 and 2024, with the large share of migrants being youth and civil servants. It outlines the drivers, challenges and future implications of this migration trend and provides recommendations to manage it within the country. According to the report, Bhutanese leaving for Australia steadily increased after 2015 and doubled within 4 years from over 12,400 in 2020 to over 25,300 last year. Monthly departures from Paro International Airport also increased from fewer than 500 before the pandemic to over 5,000 by early 2023. A large share of migrants are young and educated, with 53% holding university degrees and 49% were civil servants. The report shows that from over 2,000 resignations in 2024 in the civil service, 1,400 were voluntary due to concerns over career progression, financial compensation, and heavy workload, among others. The education sector accounts for 25% of migrants, and almost 70% of civil service resignations last year came from the education and health sectors. According to the World Bank, this trend has led to a loss of skilled labor, particularly in the education and health sectors, contributing to brain drain and weakening public service delivery in Bhutan. Shows is that this is a classic case of brain drain. So these are truly the most skilled people who are leaving the country, and that it directly impacts the economy. We've seen a weakening of some of the civil service. We've seen also a weakening of the economy overall. According to the report, key factors driving the trend include limited job opportunities in the private sector and dissatisfaction with public sector conditions, low wages, and limited career growth. In contrast, higher earning potential abroad, better educational opportunities, and flexible visa policies, particularly in countries like Australia, are attributed to the emigration of Bhutanese to foreign countries. The World Bank recommends that Bhutan manage migration by creating more and better job opportunities, particularly in the private sector. What is needed is a vibrant private sector, because people are leaving because they feel that they don't have the right opportunities, that some of the opportunities in private sector are too constrained and that they don't have the opportunity to thrive and to grow in this economy. It also suggests improving working conditions in the civil service to retain skilled workers. In the health sector, the report suggests the government to focus on retention through better compensation, career growth, and reduced administrative burdens. Likewise, in the education sector, it recommends prioritizing improved infrastructure and teacher development to boost skills and motivation. Moreover, it also recommends policymakers to strengthen education and training systems by expanding academic and technical study options within the country. We brought a number of stakeholders here to Thimphu. Just last week, we had the first South Asia Labour Mobility Conference. And based on all of that, the data we have, the evidence, the global experience, we are now partnering with the government of Bhutan to see what are the best policies that can help retain people or bring them back. Meanwhile, the Department of Employment and Entrepreneurship, in a panel discussion at the launch event, said it is important for Bhutan to build attractive and conducive environment in terms of remuneration and working conditions to be able to attract the Bhutanese workforce that is lost overseas. For Sangay Chezom, this is Deki Lhazom for BBS News. With just four days remaining before subscriptions close, the Gelephu Mindfulness City Nation Building Bond has raised over 1.1 billion ngultrum so far. The Gelephu Investment and Development Corporation launched the bond on 2nd May. More than 12,000 investors have bought over 1.1 million bonds. The funds raised will finance the construction of the Gelephu International Airport. The bonds are available for purchase through BNB, BOB, RICBL, BDBL and DK Bank. Investors can also subscribe directly via the Royal Securities Exchange of Bhutan's website. A documentary featuring Paro FC's untold journey and a short film that explores the quiet reflection of fear and memory were the winners of this year's Beskop Tshechu Awards. 16 fiction and documentary films competed in their respective categories. The four-day festival concluded yesterday with the award ceremony, drawing filmmakers, government officials, actors and cinegoers. In the fiction film category, the Golden Khadak or the first prize was awarded to Lhawang Loedel for his film Din. Described as a quiet journey through fear, memory, and the courage to move forward, Dane struck a chord with both jury and audience alike. I'm very happy to be winning this year's edition of Best Cop Tsechu, and I'm also quite pleased, not just with myself, but with my team as well, because this is what we worked for. And the inspiration behind this film, it came from what I've experienced. In the documentary category, Suraj Bhattarai claimed the top honor for his film Paro FC, A Shared Dream. His powerful storytelling highlighted the passion, discipline, and resilience that shaped Paro FC into one of Bhutan's leading football clubs. There aren't too many platforms to showcase art and our, you know, artistic work in the country. So I think a platform like this has to really grow. I would say, like, Best Cop Tsechu itself for cinema, for film, you know, we don't need to have too many festivals, but it's important for this festival to grow and this festival to get all the support. Out of seven women filmmakers, Tenzin Tseyang's Transparency, a personal and honest documentary about gender identity, bagged the silver khaddar in the documentary category. I'm grateful to all the Best Cop team and the juries for recognizing the potential that our documentary had, and I wish to keep exploring filmmaking more. To all the young filmmakers, I would love to advise them to not be afraid of rejection and to take risks, because you never know how events might unfold. Winners received certificates and cash prizes ranging from 20,000 to 50,000 ngultrum. The six-member jury included both national and international filmmakers and artists. They praised the films for their originality, bold themes, and emotional depth. Bhutanese film community, it's at a very early stage in its history, so I didn't know what to expect. But then seeing all the films, I was really amazed how, you know, local stories are being told, and many of the storytellers are beginners, very young, but still have done a really wonderful job. As the curtain falls on this year's Beskop Tshechu, the applause continues not just for the winners, but for all who dare to tell the stories. For Kinley Bidha, Sonam Yuden for BBS News. In sports, Bhutan is all set to host Hong Kong and Malaysia at the Changlimithang Stadium tomorrow for the Women's Tri-Nation Cup. Ranked 171, Bhutan enters the tournament as the underdog, but is counting on the home advantage as it hosts a Tri-Nation tournament for the first time. While Malaysia has yet to arrive, Bhutan and Hong Kong shared their strong intentions to win the cup and also capitalize on it to prepare for AFC and SAFF qualifiers in the pre-match conference today. Ranked 80th in the world, Hong Kong is the highest ranked team in the tournament. It is aiming to perform strongly while also using the tournament as an opportunity to prepare for the upcoming AFC qualifiers. We need to prepare very, very hard, very strong. First, because we want to achieve a better improvement for the AFC competition, and also we want to have a win on these two matches here, which will help to boost our confidence. Upon their arrival, the team had their first official training at Changlimithang yesterday. Meanwhile, the Bhutanese coach expressed optimism despite being the lowest ranked team going into the tournament. He expressed the team's strong preparation and focus on gaining valuable experience while aiming to compete fiercely on home ground. 부탄 여자 축구 Both the players and I are in the process of building the team based on a new concept. Although it's not yet complete, we have put in a great deal of preparation with the new formation and new tactics, especially since the match will be held in Bhutan. 원팀을 굉장히 많이 준비를 했습니다. 지금 The Malaysian side, ranked 102nd, will be in the country on Thursday. The first match of the round-robin tournament will see Bhutan take on Hong Kong tomorrow, followed by Malaysia versus Hong Kong on Saturday. The tournament will conclude with Bhutan taking on Malaysia next Tuesday. For Namgay Wangdi, Devika Pradhan for BBS News. A recap of our main stories. National Council's Good Governance Committee proposes increasing rural life insurance. World Bank report flags brain drain and weakening public service delivery due to rapid external migration trend. And Bhutan to host Hong Kong for Women's Tri-Nation Cup at Changlimithang tomorrow. In the weather forecast, mostly cloudy to cloudy weather with light rain, light to moderate rain is expected over the country with thunderstorms at isolated places during the next 3 days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025, to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. The Bhutan Telecom Limited invites e-tender from small class contractors for the laying of HDPE duct for fiber expansion at Dechencholing in Thimphu. Tender must be submitted online within 10th of June 2025 before 12 noon, and it will be opened on the same day at 2:30 PM in the Western Regional Office in Thimphu. For more details, please visit www.tender.bt or call 17141880 or 02343434 or extension number 4027. The Bhutan Broadcasting Service would like to re-invite sealed quotations from eligible firms for the supply of chairs. The complete set of bidding documents can be purchased from the procurement section during office hours. Bids must be submitted within 10th of June 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02322600 during office hours, or you may log on to www.bbs.bt. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 33 330788 or 330787 during office hours or email at overseas@moice.gov.bt. Are you planning to pursue your higher education in Australia this September 2025? SK Education Consultancy and Placement Firm is pleased to announce that we are now accepting applications for the upcoming intake. As the official representative for a distinguished group of Australian universities such as Charles Darwin University, Flinders University, University of Tasmania, QUT, Charles Sturt University, and many more, we are here to guide you every step of the way. With up to 30% scholarships available, your dream of studying in Australia has never been more achievable. Let SK be your trusted partner on this journey. Our expert team is ready to assist you in making the right choices for your future. For more information, contact us at the following number or email address. The Ministry of Health, Bhutan Food and Drug Authority informs the general public that in view of observing the auspicious fourth month of the Bhutanese calendar, slaughtering, sale, import and export of any meat items in the country will be strictly banned from 28th of May till 25th of June 2025. In this regard, the Bhutan Food and Drug Authority will firmly monitor and investigate at the entry and exit point and across the country. However, if anyone fails to adhere to this notification, they shall be liable to face the consequences as per the Livestock Rules and Regulations 2017. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service is pleased to announce that the written examination for the post of Radio News Editor Tshangla will be held on 29th May 2025 at the BBS head office. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. Kuzuzangpo and welcome. I'm Samten Dolkar. The Gelephu Mindfulness City Nation Building Bond, launched earlier this month, has already seen a surge of interest with over half a billion ngultrum subscribed so far. Now, with just 9 days left before the subscription window closes, if you are still asking, "Is this the right opportunity?" and if you are on the fence, this discussion is for you. We are here to unpack the details, answer your questions, and help you make an informed decision. And to answer this question, we have with me three esteemed panelists to give us the details on the bond. First off, we have Mr. Ujjwal Deep Dahal, who is the Chief Executive Officer at the DHI and Interim CEO of Gelephu Investment and Development Corporation of the GMC. We have the National Land Commission's Secretary, Gyaltshen Penjor, who is also the chairman of the Royal Securities Exchange of Bhutan Limited. Lastly, we have Rabsel Dorji, who is the Chief Communications Officer at the Gelephu Mindfulness City. Welcome and thank you for joining us today. Now, let's start with the basics, Ujjwal sir. For someone out there hearing about this Gelephu Nation Building Bond for the first time, can you walk us through the key details, like things like, you know, coupon rate, maturity period, and whether there's a lock-in, and all the jargons that we have to do with the bond? Right. Thank you, Samten. For all of us, I think the GMC Nation Building Bond is an opportunity for us to participate in this vision. The proceeds of the bond would be used for the construction of the Gelephu International Airport, which is one of the major projects of GMC. So it's an opportunity for all of us, and I would urge all of us to look at the prospectus for details. But I can unpack some of the quick details about the bond. The interest rate is 10%, which is higher than the fixed deposit bonds, the fixed deposit schemes that we have. So it's an opportunity as an investment for an individual to look at this bond, apart from being a part of the larger vision of GMC and Bhutan. So 10% is a good number, I would say, and something for us to look at. The interest would be paid annually for the subscribers and the investors. And it has a lock-in period of 5 years. What that means is the investor will not be able to take the money out before 5 years from GIDC, which is the issuer of the bond. So GIDC is the issuer, and the investor would have to invest it minimum for 5 years. But the total term of the bond is, of course, 10 years. But after 5 years, the investor, if he or she wishes to, can actually redeem or get the money back if it is required by the investor. But then there's also an opportunity after 1 year, after the first year, to actually sell or trade the bond between other investors, which will be facilitated by the RSEBL, the security exchange system. So you can have, after 1 year, you can trade in the secondary market and sell amongst and between the citizens. After 5 years, you could give it back to GIDC, and GIDC will have to pay the money back. And otherwise, the investor has the opportunity to keep it for 10 years and earn 10% interest right from year number 1 to the 10th year. So those are some of the quick details about the bond. Yes. Just to clarify, who exactly is eligible to invest in the bond, and what kind of documentation would someone need to get started? Eligibility, as we know that we also had the bond, a bond for the international Bhutanese a couple of months ago, on which we had an overwhelming interest and subscription. For this, this is positioned mainly for Bhutanese residing in Bhutan. And the details of the documents required are also there in the prospectus, but of course, minimum documentation such as the citizenship identity card and other details would be required. But for exact details of all the documents, I would request that we look at the website and the prospectus. And of course, we have Security Exchange, which is the cornerstone of the bond for operations. We also have five of our banks, which are our brokers, who have been very actively, all the banks have been very actively participating to ensure that, you know, the information and the advantage and the prospectus reaches every corner of the country, and every one of us, whoever would want to be a part of this historic journey, has an opportunity to participate. Right. Now, I'm sure a lot of people out there, and even personally, there's this one question: is this a one-time opportunity, or could this bond be the start of more public-led investments options in the country? Oh, definitely, I would say that this is not a one-time opportunity. There would be opportunities with the success of this bond. This also ensures that there is an active market for us to, and liquidity for us, and there are opportunities for all of us to invest and be a part of, you know, fundraising, be a part of bringing liquidity and thing in the market. So definitely not a one-time opportunity, but this is a historic opportunity, I would say. GMC Nation Building Bond, which would be utilized for construction of the international airport, which is one of the, you know, major critical project of GMC. But there would be, depending on the success of this, there would be other instruments that would be available in the future too. Yes, yes. We have been talking about Gelephu Nation Building Bond a lot of times, but what exactly is a bond? Yeah, so a bond is a very simple instrument. It's very similar to a loan. So in this example, what I can mention to all of us is, when you subscribe, let's say for 10,000 ngultrum, that 10,000 is equivalent, very much like you're giving the 10,000 to GIDC as a loan, and against that, GIDC GMC would give an interest of 10% every year at the end of the year. And of course, at the end of 10 years, or whenever you are redeeming it as per the prospectus, you will also get your principal back. So that's a simple way to look at a bond, but a very effective way to participate in GMC. Right. Now over to the chairman. To start with the big picture, why are we launching this GMC Nation Building Bond now? And what's the thinking behind it, and how is it different from something like the fixed term deposit which we have with the Oro Bank? Thank you, Samten. The Gelephu Mindfulness City Nation Building Bond, it's an opportunity to participate in this vision for GMC, starting with what is the most critical infrastructure aspect of GMC, which is the Gelephu International Airport. So, in a nutshell, it's an opportunity for all citizens to participate in the GMC vision. As you recall, following His Majesty's visit to Australia, there was an overwhelming expression of support from all our Bhutanese living in Australia of wanting to participate in the vision of GMC. So following that, GMC worked on what is now called the fixed term deposit scheme for the diaspora abroad. So not just in Australia, but the entire Bhutanese diaspora abroad, to provide them this opportunity to fulfill their expressions of support and wanting to participate in the GMC. The fixed term deposit scheme, we've had good success in it. In many ways, it's not just about raising funds, but it was an expression of solidarity of our people from all over the world. Yes. It's also a testimony that Bhutanese, no matter where they may be living, when the occasion requires it, Bhutanese all over the world will be willing to step up to, you know, to support nation building, given the right opportunity. So, having done that, having done the fixed term deposit scheme for diaspora abroad, the GMC Nation Building Bond is now provides an opportunity for Bhutanese living in Bhutan itself, as again a similar opportunity to support the vision, especially at this very important milestone of the international airport. Yes. So very broadly, that's the main purpose of the Gelephu Mindfulness City Nation Building Bond. In a nutshell, the FTD was designed for the diaspora. It was essentially, of course, promoted through the bank, the Oro Bank, and it was in foreign exchange and in hard currency. The GMC Nation Building Bond, it's for the domestic citizens living in Bhutan. It's market-based through the platform of RACB, and essentially, of course, it's in ngultrums. But what's important to emphasize here is that both are equally important. So the FTD bonds that were floated to the diaspora, as well as the current bond that's here for the domestic citizens, they're both vitally important, and jointly together, I think what's most important is they provide an expression of unified national support and solidarity to the vision of GMC, and at this juncture, the Gelephu International Airport. Yes, la. Now, to Rabsel sir, la, let's talk about the bigger picture behind this bond. Now, let's make a connection between the GMC Nation Building Bond and the vision of Gelephu Mindfulness City, the connection between the two, and the kind of city we are trying to build. Well, I think the vision of the GMC is quite clear. It's to build a place of mindful prosperity, where we have economic transformation that is rooted in Bhutanese values of harmony, of compassion, of long-term stewardship. And I think the GMC Nation Building Bond reflects that same philosophy of progress with purpose. And so while it might be a financial instrument, I think it's also a very powerful platform for national participation, for a sense of national pride. And I think that it invites every Bhutanese, regardless of your background, regardless of your profession, to be part of this direct contribution to nation building. And this is not just for ourselves, this is also for future generations. So nation building is not very much, I think, about the size of one's contribution. It's also about the strength of the collective will. And so when thousands and thousands of Bhutanese are contributing to this bond, what we are saying really all together is that we believe in the GMC, we believe in the vision, we trust in the future. And that spirit, I think, is priceless. So I think that we are now creating this sense of ownership of our collective future, and that's what the GMC Nation Building Bond is able to do. Yes, yes. Now back to Ujjwal sir. For practical purposes, is there a minimum and maximum amount that we can invest in this bond? Right. So the minimum amount is 10 units, which is 1,000 per unit, and then hence 10,000 ngultrum. We have kept it at a level that would be palatable for many of us, all of us rather, to be a part of the historic effort in terms of contributing to the vision of GMC. And we are hoping and we are expecting that the interest will be big and there will be a lot of participation. So accordingly, the distribution eventually for an individual would be on equal allocation basis, which means that every individual, whoever has provided the minimum to the extent of 2 billion that we are trying to raise, would be able to subscribe to the minimum that they have applied for. Okay. So now let's talk more about the returns, because I'm sure a lot of people are excited about that. So how and when will the interest payments be made? Of course, you touched on the detail about this earlier, but if you could elaborate on that. Right. So the interest payment, which is at 10% per annum, will be made at the end of every year. So, for example, if we subscribed on 31st of May 2025, at the end of 1 year of that, we would, you know, deposit the interest back into the investor's amount at 10%. So if you have applied for 100 ngultrum, or let's say 10,000 ngultrum, then you would get 1,000 ngultrum as interest at the end of 1 year. Okay. Now, to the chairman la. For someone who has never invested in a bond before, or maybe has never used the RSEBL, personally, I never did. So this might all sound a bit technical. It is technical. So what would you say to someone who feels unsure or unfamiliar with how this whole thing works? We've kept that in mind, and the entire process has been designed keeping in mind it should be simple, it should be safe, and widely accessible, easily accessible. Because it's, as Rabsel was mentioning also, and as Ujjwal has highlighted, it's not about just raising the finance, but providing an opportunity for every Bhutanese to participate in this milestone project. So in that regard, as I mentioned, it's simple, safe, and widely accessible. We have two options. One is online through the RSEB platform, and we also have the option to go in person to any of the five participating financial institutions. But what I'd like to add for potential investors out there, or people who are thinking about it, or people who may not understand the bond market, is not to so much look at it from a financial perspective alone. Obviously, it's a financial decision, an investment decision. But as you know, my colleagues also have just shared, it's really about an opportunity for personal expression of support to this vision, you know, on this very important national milestone project, which will serve future generations. Yes, ལགས་ལགས། Now, Rabsel sir la, so one of the key projects tied to this vision is the Gelephu International Airport that we have been talking about loudly, frequently. Why is this airport such a crucial piece for Bhutan's future? Thank you, Samten. Well, the Gelephu International Airport is foundational. It's going to be a catalytic infrastructure for the GMC. It's very strategically located. It's going to be a vital link for Bhutan connected to the world. It's going to enhance our international air connectivity. It's going to enhance our efficient logistics. It's going to enhance the flow of ideas, the flow of investments, the flow of people. And so it positions, I think, the GMC and Bhutan as a hub for spirituality, for innovation, for mindfulness. But I think even more than that, it is also a symbol of our national ambition and our self-belief. I think that it tells our children that Bhutan is not just standing still, that we are moving forward, that we are taking these steps, that we are doing it confidently and that we are doing it in our own way. And so the pilgrims, the students, the entrepreneurs, the investors who come to GMC will come via this international airport into a city that is designed not just for economic growth, but also for well-being, for sustainability, and for a new economic model. And I think that through the GMC Nation Building Bond, there is a chance and an opportunity for every Bhutanese to build that future directly and together. Yes. Sir, a question that keeps coming up is once someone has bought the bond, on the technical aspect, can they resell it or transfer it to someone else? Yes, so after 1 year of having subscribed or bought the bond, we are, for the first time actually, you know, our RSEBL, our security exchange, has been very forthcoming in terms of developing a secondary market for the bond, which means that after 1 year of subscription, individuals, investors, will be able to resell it amongst each other in the secondary market. And this is only limited to individuals and not to institutions. Yes. So the short answer is yes, you can resell it after 1 year. And what if the investor decides to change his or her mind and, you know, they really need the money at some point in their life, and what happens if someone wants to pull out that money before the 10-year maturity period? Right. So that's where the lock-in period comes in. So minimum 5 years, the investor will not be able to pull out from GIDC side, but the investor will have an opportunity to trade it in the secondary market. Yes. But otherwise, at least for 5 years, it's important that it's very clear with the lock-in period that the investor, GIDC is not liable or obliged to return to the investor within the first 5 years. But after the 5 years, if the investor so wants, GIDC is liable to return the money after 5 years before the redemption period, which is 10 years. Yes. And there's one interesting aspect to the prospectus, that GIDC at any point cannot ask the investor to take the money back before the end of redemption period. So if somebody wants to invest it for full 10 years, the investor has the full right to keep it with GIDC for 10 years. Yes, yes, yes. Now, to the chairman, just to make it simple for those watching today, of course, you said a few things on how to go about start the subscription, but how does one actually, I mean, to make it more simpler, how does one actually sign up on RSEBL and apply to buy the bond? Is it a complicated process or fairly straightforward, just that? Okay. Very straightforward, something, and here you can just register on the RSEB online platform. Yes. You have the option to use your NDI, which makes it even, is much more faster. And so let me share with you, I myself registered for the bond yesterday. It took me 5 minutes using my NDI. So that's all it takes, and it requires very simple information. Your CID, you need to give a phone number to get an OTP, and pretty much just your address, which is with Dzongkhag you're in, and that's about it. And you go straight to the subscription screen. So it was all done in 5 minutes. So that's what I took yesterday. So you also have a second option, which is option in person, to go to any of the five participating financial institutions. We have the Bank of Bhutan, we have the Bhutan National Bank, we have BDBL, we have RICB, and then we have the DK Bank. So any of these five institutions you could go, and we have dedicated officers there who will guide you step by step in the entire process. So it's a very simple, straightforward process. Very straightforward, right. Now, let's end this conversation with Rabsel Sir. Now, let's step back a bit. Sir, what message do you think this bond sends to the world about Bhutan, not just in terms of investment, but who we are and where we are headed as a country? Well, I think the GMC Nation Building Bond sends a very clear and powerful message that the people of Bhutan believe in their future and that we are ready to invest in it directly. In fact, I think it reflects this deep sense of ownership, and it reflects this sense of readiness to be part of this next phase of Bhutan's future and Bhutan's development. I think by contributing to this bond, we're not just funding the infrastructure of the international airport, we're also really expressing a commitment to this collective national vision. It also shows to the world that Bhutan's development is not charity driven, it's citizen led, and it is fueled by the will of the people, that we are ready to come together across backgrounds, across generations, to support His Majesty's vision. And we do that with unity, with conviction, and with the sense of purpose. And so the GMC Nation Building Bond is a message of confidence, but of responsibility, of national pride. And I think that's what the bond will be able to do for us and for Bhutan. Yes, yes la. Thank you so much to all the three panelists for taking us through the many layers of GMC Nation Building Bond. Now to our audience, with the subscription window closing at the end of this month, the momentum is building. But if you're still considering whether to invest, now is the time to explore, ask, and act. On that note, thank you for joining us in this conversation. I'm Samten Dolkar, and until next time, please take care. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025, to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. The Bhutan Telecom Limited invites e-tender from small class contractors for the laying of HDPE duct for fiber expansion at Dechencholing in Thimphu. Tender must be submitted online within 10th of June 2025 before 12 noon, and it will be opened on the same day at 2:30 PM in the Western Regional Office in Thimphu. For more details, please visit www.tender.bt or call 17141880 or 02343434 or extension number 4027. The Bhutan Broadcasting Service would like to re-invite sealed quotations from eligible firms for the supply of chairs. The complete set of bidding documents can be purchased from the procurement section during office hours. Bids must be submitted within 10th of June 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02322600 during office hours, or you may log on to www.bbs.bt. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wanchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Are you planning to pursue your higher education in Australia this September 2025? SK Education Consultancy and Placement Firm is pleased to announce that we are now accepting applications for the upcoming intake. As the official representative for a distinguished group of Australian universities such as Charles Darwin University, Flinders University, University of Tasmania, QUT, Charles Sturt University, and many more, we are here to guide you every step of the way. With up to 30% scholarships available, your dream of studying in Australia has never been more achievable. Let SK be your trusted partner on this journey. Our expert team is ready to assist you in making the right choices for your future. For more information, contact us at the following number or email address. The Ministry of Health, Bhutan Food and Drug Authority informs the general public that in view of observing the auspicious fourth month of the Bhutanese calendar, slaughtering, sale, import and export of any meat items in the country will be strictly banned from 28th of May till 25th of June 2025. In this regard, the Bhutan Food and Drug Authority will firmly monitor and investigate at the entry and exit point and across the country. However, if anyone fails to adhere to this notification, they shall be liable to face the consequences as per the Livestock Rules and Regulations 2017. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service is pleased to announce that the written examination for the post of Radio News Editor, Tshangla, will be held on 29th May 2025 at the BBS head office. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. ཟླ་བ་ཡར་ལས་རྒྱུགས་ཟེར་ཡར་ལས། ཁྱོད་ཅི་ཅང་མི་མ་བྱུང་གཅིག་ཁར་རྩེ་གེ། རྩེདམོ་རྩེ་དོ་གཅིག་ཁར་རྩེ་བ་ཅིན་དྲག་པ་དེ་ག་ར་ལྟ་མ་རྒྱུག་རུང་ཤི་མོ། བསྟན་འཛིན། ཝའི་བསྟན་འཛིན། གནམ་ནམ་ཕྱེད་དེ་ཕྱི་ཁ་ནས་སུན་སུན་སྐད་རྐྱབ་སྟེ་ད་ལྟོ་ཡང་མ་ཉལ་བར་ག་ཅི་འབདཝ་ཟེར། ཨའི་ཨ་ཙི་ང་མ་སྤྲོ་སི། ང་ལ་ཆ་རོགས་ཚུ་གཅིག་ཁར་ཡོངས་འབྲེལ་གྱི་རྩེདམོ་པབ་ཇི་རྩེ་དོ། ཨ་ཙི་སྡོད་ཟེར་ནེམ། ཡར་ལས་རྒྱུག་ཡར་ལས་ཡར་ལས་ཡར་ལས་ཁྱིམ་རྒྱབ་ཁར་ཡར་སོ་གོ་ཁྱིམ་རྒྱབ་ཁར་རྒྱུག་པ་རྒྱུག་པ་རྒྱུག་པ། བསྟན་འཛིན། ཝའི་བསྟན་འཛིན། བསྟན་འཛིན་ཟེར། ལྟ་ཤོག་ཨེ་ཛ་ཡི་ཨ་ལོ་འདི་ང་ནཱ་འབོ་ས་ས་སྐད་རྐྱབ་རུང་ལན་ག་ནི་སླབ་ནི་མིན་འདུག་ས་དྲོ་པ་ལས་འགྲུལ་འཕྲིན་དཀྲོག་སྟེ་མས་ཏེ། དེ་སྦེ་མ་སྡོད་པར་ཁ་ལོ་འཕྱོག་སོང་བས། ད་ཆུ་ཚོད་8་ལང་སོ་ནུག། སློབ་གྲྭ་ནང་ཕྱི་དེ་མས། ཡ་ལ་མ་ཨིན་མས་ཏེ་ཨའི། ང་ཊིག་ཊོག་བལྟ་སྦེ་ཡོད་སོང་མས། བསྟན་འཛིན། ཁ་ཙ་གི་ཁྱིམ་གླ་འདི་ག་ལས་ཏེ། ཁྱིམ་གླ་ཡ་སློབ་དཔོན། ཡ། མགུ་མ་ཁྲེལ་མས་ལགས་སློབ་དཔོན། ང་འདི་བརྗེད་ར་བརྗེད་སོང་ལགས། ད་རེས་ཁྱིམ་གླ་འདི་མ་འབད་དེ་སྨོ་ཤིག། ཏེ་དྲོ་པ་ལས་ག་ཅི་འབད་ད་སྨོ། གནམ་མེད་ས་མེད་འུ་སྡུག་ཐང་ཆད་ཆདཔ་བཟུམ་སྦེ་ལྟ་ཤིག་ཕར་མིག་ཏོ་ར་དམར་ཚད་ཚད་སྦེ། ང་ད་ནི་ཞག་ཡང་མ་ཉལ་ནུབ་གཅིག་འགྲུལ་འཕྲིན་འདི་ར་དཀྲོག་སྦེ་སྡོད་དོ་ཡོདཔ་འདྲས་མེན་ན། ཨིན་ལགས་སློབ་དཔོན། སྐབས་ཅིག་ང་ར་སློབ་དཔོན་གྱིས་དཔེ་ཆ་སྟོན་རུང་སེམས་བག་ཡངས་ཤོར། ཁྱིམ་ནང་འབད་རུང་འགྲུལ་འཕྲིན་མེད་པ་ཅིན་སེམས་མ་པ་ལས་ར་བག་མ་ཆགསཔ་ཡར་སོ་ཡི་ལགས། ད་ག་ཅི་འབད་བ་ཅིན་དྲག་ག་སྨོ་ལགས་སློབ་དཔོན། ཟ་བཞིན་སྨན་དང་ཟ་མ་བཞིན་དུག་ཟེར་སླབ་ནི་ཡོད་མས། མ་གཞི་འགྲུལ་འཕྲིན་འདི་སྤྱོད་ཤེས་པ་ཅིན་འདི་གི་ཕན་པ་ཡང་ལེ་ཤ་ཡོད། ཨིན་རུང་སྤྱོད་མ་ཤེསཔ་འདྲཝ་ཅིག་འབད་བ་ཅིན་འདི་གི་གནོད་པ་སྦོམ་ཡོད་མས། འགྲུལ་འཕྲིན་དཀྲོག་ནི་ལུ་ལང་ཤོར་ཐལ་བ་ཅིན་འདི་ལུ་སེམས་ཡེངས་སྡོད་ཞིནམ་ད་ཏེ་དཔེ་ཆ་ལྟ་མི་ཚུགས། ཏེ་དེ་མ་ཚད་ ལགས་སོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་རྒྱང་བསྒྲགས་འཕྲུལ་ཁང་ནང་ལུ་ཉིནམ་གི་ཆུ་ཚོད་2་བརྡུང་སྟེ་གི་སྦེ་ལྷོད་ཟེར་ཞུ་ནི་ལགས། ཏེ་དེ་འབདཝ་ལས་ཏེ་ཆུ་ཚོད་2་དང་སྐར་མ་6་ལས་འབད་བ་ཅིན་ཏེ་ད་ད་རེས་ཀྱི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ཞུ་རིམ་གསུམ་པ་ཏེ་ད་རེས་གསུང་གྲོས་གནང་ཡོད་པའི་ཏེ་ད་ཅི་དྲོ་པ་ཆུ་ཚོད་10་ལས་འབད་དེ་ད་ཅི་ཆུ་ཚོད་12་ཚུན་ཚོད་ཀྱི་ནང་འཁོད་ལུ་ཏེ་གྲོང་གསེབ་ཚེ་སྲོག་ཉེན་བཅོལ་གུ་ཏེ་བསྐྱར་ཞིབ་སྙན་ཞུ་གུ་ཏེ་གསུང་གྲོས་གནང་ཡོད་མི་ཏེ་སྒྲ་བཟུང་འབད་བཞག་མི་འདི་ཚུ་ཏེ་ལོག་སྟེ་ར་ཕུལ་འོང་ཟེར་ཞུ་ནི་ལགས། ག་ར་གིས་ཏེ་ལེགས་ཤོམ་སྦེ་གསན་གནང་ལགས། ཚོགས་མི་ལུ་སྔ་དྲོ་བདེ་ལེགས་ཟེར་ཞུ་གེ་ལགས། ད་ད་རིས་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་35་པའི་གི་ཞུ་རིམ་གསུམ་པ་ཨིན་ཟེར་ཞུ་ནི། ཏེ་ང་བཅས་ཞུ་རིམ་གསུམ་པ་འདི་ཁ་ཙ་གི་ངོ་སྤྲོད་ཀྱི་ལས་རིམ་ལས་འཕྲོ་མཐུད་དེ་གི་སྦེ་ཏེ་ད་རིས་ནཱ་ལས་ཕར་ཉིནམ་གཅིག་གི་བྱ་སྒོའི་རིམ་པ་ནང་ལུ་ང་བཅས་ར་གྲོང་གསེབ་ཚེ་སྲོག་ཉེན་བཅོལ་གྱི་བསྐྱར་ཞིབ་ཀྱི་སྙན་ཞུ་གུ་ལུ་ཨིན་ཟེར་ཞུ་ནི་ལགས། ཏེ་ཁ་ཙ་ང་བཅས་ར་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་སྦེ་གྲོང་གསེབ་ཚེ་སྲོག་ཉེན་བཅོལ་གུ་ལུ་ཏེ་སྙན་ཞུ་འདི་ཚུ་ཏེ་མ་བཏུབ་བཏུབ་སྦེ་ཕུལ་གནང་། དེ་ལས་འདི་ནང་ལུ་ཏེ་ང་བཅས་ར་དོགས་སེལ་ཡོད་དེ་འབད་རུང་ཏེ་བཀོད་ནི་གི་གོ་སྐབས་ཡོད་ཟེར་ཏེ་ཞུ་བཞིན་དུ་ཏེ་ད་རིས་ང་བཅས་ར་ཉིནམ་གཅིག་གི་བྱ་སྒོའི་རིམ་པ་ནང་ལུ་ཏེ་དང་པ་ར་སྤྱིར་བཏང་གི་ཐུགས་འཆར་འདི་ཚུ་ཞུ། དེ་ལས་མཇུག་ར་མར་ང་བཅས་ར་དོན་ཚན་རེ་རེ་བཞིན་དུ་ཏེ་གསུང་གྲོས་གནང་སྟེ་གི་སྦེ་འགྱོ་ནི་ཟེར་ཞུ་ནི། ཏེ་སྤྱིར་བཏང་གི་ཏེ་ཐུགས་འཆར་ལེན་དགོ་མི་འདི་གལ་སྲིད་ད་འདི་ནང་ལུ་སྙན་ཞུ་འདི་ནང་ལུ་མ་ཚངམ་འདྲཝ་རེ་ཡོད་པ་ཅིན་ ཏེ་མར་གྲོས་འདེབས་ནང་ལུ་ཡང་ཕན་རླབས་ཆེ་བའི་གི་ཏེ་གསུང་གྲོས་འབད་ནི་འདི་གིས་ཏེ་ང་བཅས་ཨ་རྟག་ར་དུས་རྒྱུན་དུ་གནང་དོ་བཟུམ་སྦེ་ར་ཏེ་དང་པ་ར་ཚོགས་དམངས་ལུ་སྤྱིར་བཏང་གི་གོ་སྐབས་ཀྱི་དོན་ལུ་ང་བཅས་ཀྱིས་ནཱ་ལས་གོ་སྐབས་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མ་གཞི་གི་སྙན་ཞུ་འདི་ཏེ་ང་བཅས་ར་ག་ར་གིས་མ་མཁྱེན་མི་ད་སྔོན་མ་ལས་ར་ད་ཚེ་སྲོག་ཉེན་བཅོལ་གྱི་བསྐྱར་ཞིབ་འདི་འབད་དགོ་པས། ཁག་ཆེ་བ་ལུ་གཟིགས་ཏེ་གིས་སྦེ་ང་བཅས་ར་ཚོགས་དམངས་ཀྱི་ཁ་ཐུག་ལས་ནང་འཁོད་ཞལ་འཛོམས་ནང་ལུ་ཞལ་འཆམ་བྱུང་། འཆར་གཞི་ནང་ལུ་བཙུགས། དེའི་ཕྱག་ལཱ་གི་འགོ་ཁྲིདཔ་འདི་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་ཕུལ་ཏེ་གིས་སྦེ་ད་ཧ་ལམ་ཅིག་ཟླ་ངོ་མང་རབས་ཅིག་ཏེ་འདི་ནང་ལུ་བསྐྱར་ཞིབ་ཀྱི་ཕྱག་ལཱ་གནང་། བསྐྱར་ཞིབ་ཀྱི་ཕྱག་ལཱ་གནང་མི་གི་ཏེ་རྒྱུ་མཚན་དང་འདི་ཚུ་གི་ད་ཏེ་ཨིང་སྐད་ནང་ཨཔ་ཌེཊ་ཟེརཝ་མས་ལགས། ང་བཅས་ར་ཚོགས་དམངས་ལུ་དུས་དང་དུས་སུ་ད་འདི་གི་སྐོར་ལས་སྙན་ཞུ་འདི་ཚུ་ཕུལ། ཚོགས་དམངས་ཀྱི་ཁ་ཐུག་ལས་ར་འབད་དེ་འབད་རུང་ལྷན་བཞུགས་ཚུ་ནང་ལས་ཕར་ལུ་བཀའ་སློབ་དང་ལམ་སྟོན་འདི་ཚུ་ཡང་གནང་ཡི་ཟེར་ཞུ་ནི། ད་འདི་འབདཝ་ལས་བརྟེན་ཏེ་ད་རིས་ང་བཅས་ཏེ་ཡོངས་རྫོགས་ཀྱི་སྙན་ཞུ་ཕུལ་སྦེ་འབདཝ་ད་ལུ་ད་ཡོངས་རྫོགས་ཀྱི་སྙན་ཞུ་ནང་ལུ་གསུང་གྲོས་འདི་ཚུ་གནང་། འདི་དང་རིགས་འགྲེ་བའི་གི་ཏེ་གྲོས་འདེབས་འདི་ཚུ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་ཏེ་ལེགས་ཤོམ་སྦེ་ར་འགྱོ་སྟེ་འདུག། ལན་ཐེངས་གསུམ་དེ་ཅིག་ཏེ་བསྒྱུར་བཅོས་འགྱོ་སྟེ་གིས་སྦེ་ད་སྔར་བས་ལྷགཔ་སྦེ་མཛད་དེ་གིས་སྦེ་འདུག། ད་རུང་ནཱ་ལས་ཕར་ཧེང་སྐལ་ར་ང་བཅས་ར་མི་སེར་ཆ་མཉམ་ལུ་ཕན་ཐོགས་ནི་གི་ཏེ་རྒྱུ་མཚན་ལུ་སྦེ་ཏེ་ང་བཅས་ར་གསུང་གྲོས་དེ་སྦེ་ར་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁ་ཙ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་སྦེ་ང་བཅས་ར་སྙན་ཞུ་ཡོངས་རྫོགས་སྦེ་ཏེ་ང་བཅས་ར་ཚོགས་དམངས་ལུ་ཕུལ་གནང་ཡི། འདི་ནང་ཡང་ང་ར་གིས་ཞུ་དོ་བཟུམ་སྦེ་སྙན་ཞུ་འདི་གི་ཐིག་ཁྲམ་འདི་མཇལཝ་འདྲཝ་ཅིག་འབད་བ་ཅིན་བསྡོམས་ཀྱིས་ཏེ་ལེའུ་དྲུག་དེ་ཅིག་ནང་ལུ་བཀོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ལེའུ་ལྔ་པ་འདི་ཏེ་འདི་ནང་ལུ་གྲོས་འདེབས་མས། ཏེ་གྲོས་འདེབས་ཁག་ལྔ་དེ་ཅིག་ཡོད་ཟེར། ད་དང་པ་ར་ང་བཅས་ར་དོན་ཚན་རེ་རེ་བཞིན་དུ་སྦེ་ཏེ་མ་འགྱོ་བའི་གི་སྔོན་མ་ལུ་ཡར་ལས་དོན་ཚན་དང་པ་གཉིས་པ་གསུམ་པ་བཞི་པ་ཏེ་ཨ་ནཱ་ལས་ཕར་ལུ་ཏེ་ནཱ་བུ་གི་ཧོངས་ལས་ཏེ་སྤྱིར་བཏང་གི་ཐུགས་འཆར་རེ་ཡོད་པ་ཅིན་ཏེ་ད་དམིགས་བསལ་སྦེ་ང་བཅས་ར་དོན་ཚན་རེ་རེ་བཞིན་དུ་ནང་ལུ་དམིགས་བསལ་སྦེ་གབ་ཚུགས་མི་འབད་བ་ཅིན་འདི་ད་མ་ང་བཅས་དོན་ཚན་རེ་རེ་བཞིན་དུ་སྦེ་འགྱོཝ་ད་ལུ་ཏེ་གསུང་ད་རུང་མ་བཏུབ་མི་ཏེ་ཞུ་ད་རུང་མ་བཏུབ་མི་ཟེར་ཞུ་ནི་ལགས། ཨིན་རུང་ད་ལྟོ་འདི་ནང་ལུ་ཏེ་མདང་ཞག་ང་བཅས་ར་ལྷན་བཞུགས་ནང་ལུ་ཡང་ཏེ་དེ་སྦེ་ར་ཞུ་ཡི། ཏེ་ཁ་ཙ་ང་བཅས་ར་ནཱ་ལས་ཚོགས་ཆུང་གི་ཁྲི་འཛིན་གྱིས་ཏེ་འདི་སྙན་ཞུ་འདི་ཕུལཝ་ད་ལུ་ཡང་ཏེ་ཡོངས་རྫོགས་སྦེ་ར་ཕུལ་གནང་དེས་ལགས། ཨིན་དེ་འབད་ས་ཅིག་རུང་ད་འདི་ནང་ལུ་གབ་མ་ཚུགས་མི་ཁག་ཆེ་བ་ལུ་དམིགས་ཏེ་གིས་སྦེ་འདི་ནང་ལུ་ང་བཅས་ར་ཡར་ལས་ཀྱི་སྤྱིར་བཏང་གི་ཐུགས་འཆར་འདི་བཀོད། དེ་ལས་ལྟག་མ་འདི་ནང་ལུ་དོན་ཚན་ནང་ལུ་ཡང་ང་བཅས་ཀྱིས་གོ་སྐབས་ཕུལ་འོང་། མཇུག་ར་ད་ང་བཅས་ཀྱིས་སྤྱིར་བཏང་དང་དོན་ཚན་རེ་རེ་བཞིན་དུ་གི་གསུང་གྲོས་འདི་གིས་སྦེ་མར་ལུ་ཕན་རླབས་ཆེ་བའི་གི་གྲོས་འདེབས་ཐོན་ཏེ་འབད་རུང་ཡང་ཏེ་ང་བཅས་ར་ག་ར་སྤྱིར་བཏང་ཏེ་མི་སེར་ལུ་ཕན་པའི་གི་ཏེ་གོ་སྐབས་ཨིན་མས་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་ད་ཁ་ཙ་སྙན་ཞུ་འདི་ཡོངས་རྫོགས་ཕུལ་ཚར་བའི་གི་རྗེས་སུ་ལུ་ཏེ་ད་རིས་དང་པ་ར་ཏེ་ང་བཅས་ར་སྤྱིར་བཏང་གི་ཐུགས་འཆར་ཕུལ་ནི་གི་གོ་སྐབས་ཕུལ་གེ། འདི་འབདཝ་ལས་བརྟེན་ཏེ་གིས་སྦེ་དང་པ་འཐུས་མི་ག་དེམ་ཅིག་ཡོད་ག་ད་ག་ར་གིས་འདི་ནང་ལུ་དོན་ཚན་འདི་ཚུ་ལེགས་ཤོམ་སྦེ་ར་མཇལ་འགྱོ་འོང་ལགས། འདི་ནང་ལུ་ཡིག་ཆ་འདི་ཚུ་ག་ར་བཀྲམ་སྤེལ་འབད་ཉིན་གྲངས་གསུམ་བཞི་ཅིག་གི་སྔོན་མ་ལས་ར་ཏེ་གནང་སྟེ་གིས་སྦེ་ཡོད། འདི་གིས་མ་ཚད་པར་ཞིནམ་ད་ལུ་མདང་ཞག་ང་བཅས་ར་ནང་འཁོད་ཀྱི་ལྷན་བཞུགས་17པའི་ནང་ལུ་ཡང་ད་རུང་ཚོགས་ཆུང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་འདི་ནང་ལུ་གསལ་ཞུ་ཕུལ་གནང་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་བལྟཝ་ད་ལུ་ཏེ་འཐུས་མི་དག་པ་ཅིག་འདུག། འདི་འབདཝ་ལས་བརྟེན་ནཱ་ལས་མར་རིམ་པ་བཞིན་དུ་སྦེ་ད་སྤྱིར་བཏང་གི་ཐུགས་འཆར་བཀོད་ནི་གི་དོན་ལུ་གོ་སྐབས་ཕུལ་གེ་ཟེར་ཞུ་ནི་ལགས། པདྨ་དགའ་ཚལ་གྱི་ཆེ་བསྟོད་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། མི་རྗེ་ཁྲི་འཛིན་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཁ་ཙ་ང་བཅས་ར་ནཱ་ཚོགས་ཁང་གི་གཞུང་སྐྱོང་ལེགས་ལྡན་ཚོགས་ཆུང་གི་གྲོང་གསེབ་ཚེ་སྲོག་ཉེན་བཅོལ་གྱི་སྐོར་ལུ་སྙན་ཞུ་འདི་ཕུལ་གནངམ་ད་ལུ་གནམ་མེད་ས་མེད་བཟོ་ཅི་ཟེར་ཞུ་ནི་ལགས། ཏེ་འདི་གི་གསུང་གྲོས་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ལགས། ང་བཅས་ར་གི་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་བསྒྱུར་བཅོས་མ་འབད་བར་ལོ་བརྒྱད་ཡར་སོ་ནུག་ལགས། 2017ལུ་བསྒྱུར་བཅོས་གནང་ནུག་ཟེར་ཞུ་ནི་ལགས། འདི་ནང་ལུ་ལགས། ང་བཅས་ར་མི་རེ་རེ་བཞིན་དུ་གིས་བཏབ་དགོཔ་འདི་དངུལ་ཀྲམ་87། གཞུང་གི་ཁ་ཐུག་ལས་དངུལ་ཀྲམ་108དང་དེ་ལས་ཤི་རྐྱེན་འདི་ཚུ་བྱུང་འབདཝ་ད་ལུ་དངུལ་ཀྲམ་30000ཐོབ་མི་འདི་2017གྱི་གནས་སྟངས་ཨིན་མས་ཟེར་ཞུ་ནི་ལགས། འདི་བསྒྱུར་བཅོས་མ་མཛད་པར་ལོ་བརྒྱད་ཡར་སོ་ནུག་ལགས། ཏེ་ང་བཅས་ར་ནཱ་ཚོགས་ཆུང་གི་ཁ་ཐུག་ལས་ཞིབ་འཚོལ་འདི་ཚུ་འབད་དེ་གིས་སྦེ་ཏེ་ད་རིས་ནཱ་གསུང་གྲོས་གནང་ཚུགས་མི་ལུ་བལྟ་བ་ཅིན་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་ལོ་བརྒྱད་ཀྱི་ནང་འཁོད་ནང་ལུ་རྒྱལ་ཁབ་ནང་ལུ་བསྒྱུར་བཅོས་ལེ་ཤ་འོང་ཡི་ཟེར་ཞུ་ནི་ལགས། འདི་ནང་ལུ་ད་སྤྱི་ཚོགས་ཀྱི་འཐུས་མི་གི་དངུལ་ཕོགས་ཨེབ་སོ་ལུཊ་སེ་ལ་རི་གུ་ལུ་བལྟ་སྟེ་གིས་འབད་རུང་བརྒྱ་ཆ་24གི་ཡར་སེང་ཡར་སོ་ཡི་ལགས། ད་ང་བཅས་ར་གི་GDP per capita income ཟེར་སླབ་པས་ལགས། ཨ་ནི་གུ་ལུ་ཨིན་རུང་ད་ལྟོ་ཡུ་ཨེསི་ཌོ་ལར་4230གུ་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་དེ་མ་ཚད་ང་བཅས་ར་གི་2022ཀྱི Bhutan Living Standard Survey དང་འཁྲིལ་བ་ཅིན་འདི་ང་བཅས་ར་གི་འབྲུག་པའི་གི་བཟའ་ཚང་རེ་རེ་གིས་ཟླཝ་རེ་རེ་ནང་ལུ་ཟད་འགྲོ་ག་དེམ་ཅིག་བཏངམ་སྨོ་ཟེར་བ་ཅིན་འདི་དངུལ་ཀྲམ་52813བཏང་སྟེ་འདུག་ཟེར་ཞུ་ནི་ལགས། འོང་འབབ་ཀྱི་ཁ་ཐུག་ལས་བལྟ་སྟེ་གིས་འབད་རུང་ང་བཅས་ར་འབྲུག་པའི་བཟའ་ཚང་རེ་རེ་གི་གྲོང་གསེབ་ཀྱི་བཟའ་ཚང་འདི་ཚུ་གི་ལོ་རྒྱུས་ཨིན་ལགས། འོང་འབབ་ཀྱི་ཁ་ཐུག་ལས་བལྟ་སྟེ་གིས་འབད་རུང་དངུལ་ཀྲམ་15745གུ་ལུ་ལྷོད་ཅི་ནུག་ཟེར་ཞུ་ནི་ལགས། ད་གཞུང་གི་ཁ་ཐུག་ལས་ཨིན་ཏེ་གིས་འབད་རུང་སེང་ནི་རན་ར་རན་ཅི་ལགས། ད་མི་སེར་གྱི་ཁ་ཐུག་ལས་ཨིན་ཏེ་གིས་འབད་རུང་དངུལ་ཀྲམ་87འདི་གྲོང་གསེབ་ནང་ལས་ཕར་ད་རིས་ནངས་པ་བིར་བོ་ཊལ་རེ་རེ་གི་གོང་ཚད་ར་མེན་པས་ཟེར་ཞུ་ནི་ལགས། ལོ་རེ་རེ་ནང་ལུ་དངུལ་ཀྲམ་87ལས་ལྷག་སྟེ་འདི་བཏབ་ཚུགས་ནི་གི་འོས་འབབ་མི་སེར་ལུ་ཡང་འདུག། ཏེ་གནས་སྟངས་ཅིག་ད་ལྟོ་གོང་ཚད་ཡར་འཕར་གྱི་གནས་སྟངས་རྒྱལ་ཁབ་ཀྱི་འགྱུར་བ་གི་གནས་སྟངས་ལས་བལྟ་སྟེ་གིས་འབད་རུང་ཏེ་སེང་ནི་འདི་རན་ར་རན་ཅི་ཟེར་ཞུ་ནི་ལགས། ད་ད་རུང་ཁག་ཆེཝ་ཅིག་འདི་ང་བཅས་ར་གི་སྔོན་ཆད་ཀྱི་གཙུག་སྡེ་འདི་ཚུ་གི་ཉེན་ཁ་འདི་ཚུ་ཡང་མར་ཕབ་སྟེ་ཡོད་ལགས། ད་ང་བཅས་ར་རྒྱལ་ཁབ་ནང་ལུ་མི་ཤི་བའི་གི་ཚད་བལྟ་བ་ཅིན་འདི་བརྒྱ་ཆ་ཚག་བདུན་གྱིས་མར་ཕབ་སྟེ་ཡོད་ལགས། དུས་ཅི་གི་ལོ་ནང་བལྟ་སྟེ་འབད་བ་ཅིན་འདི་ཨ་ལོ་ཆུང་ཀུ་ཤི་རྐྱེན་ལུ་བལྟ་བ་ཅིན་འདི་བརྒྱ་ཆ་ཚག་བཞི་དང་ཚག་གཉིས་ཀྱིས་སྦེ་མར་བབས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་སྔོན་ཆད་ཀྱི་གཙུག་སྡེ་འདི་ཚུ་ལུ་ཡང་ཉེན་ཁ་འདི་མར་བབས་ཏེ་གིས་སྦེ་འགྱོཝ་ལས་བརྟེན་ཏེ་གིས་སྦེ་ད་ཁག་ཆེ་བའི་གི་དོན་ཚན་ཅིག་འདི་ད་ལྟོ་ལོ་བརྒྱད་ལས་ཡན་ཆད་ཏེ་སྔོན་ཆད་ཀྱི་ལས་རིམ་ཅིག་སྤྲོདཔ་ཨིན་པས། གྲོང་གསེབ་ཀྱི་ཚེ་སྲོག་སྔོན་བཅོལ་འདི། ད་ལོ་བརྒྱད་ཀྱི་མར་ལྟག་གི་ཨ་ལོ་འདི་ཚུ་ལུ་སྤྲོད་ནི་གི་འོས་འབབ་ཅིག་ཏེ་སྦོམ་སྦེ་མཐོངམ་མས་ཟེར་ཞུ་ནི་ལགས། ད་མནོ་བསམ་ཅིག་གསུང་གྲོས་ཅིག་ཨ་ནི་སྦེ་གནང་སྦེ་བལྟཝ་ད་ལུ་ཅིག་འདི་ད་གྲོང་གསེབ་ཀྱི་ཚེ་སྲོག་སྔོན་བཅོལ་ཟེར་མིང་འདི་གྲོང་གསེབ་སྦེ་འདི་གི་ལས་རིམ་འདི་གིས་འདི་ཁྲོམ་ཚོགས་ནང་སྡོད་མི་ག་ར་རྒབ་ཚུགས་པས་ཟེར་བའི་གི་ལོ་རྒྱུས་ཅིག་ཐོན་མས་ལགས། སྙན་ཞུ་འདི་ནང་ལས་ལགས། ཨིན་དེ་གིས་འབད་རུང་ང་བཅས་ར་གིས་ལེགས་ཤོམ་སྦེ་བལྟ་བ་ཅིན་འདི་ད་ལྟོ་ཚུན་ཚོད་གྲོང་གསེབ་དང་འབྲེལ་བ་མེད་མི་གི་མི་འདི་འབྲུག་པའི་མི་ཕུད་རྡོག་ཅིག་ར་མེད་ཟེར་ཞུ་ནི་ལགས། ང་བཅས་ར་གྲོང་གསེབ་དང་གྲོང་གསེབ་ཀྱི་མི་རློབས་དང་ཁྲོམ་ཚོགས་ཀྱི་མི་རློབས་སྦེ་དབྱེ་བ་ཕྱེ་སྟེ་གིས་བལྟ་སྟེ་གིས་འབད་རུང་2047ལུ་རྐྱངམ་ཅིག་ཁྲོམ་ཚོགས་ནང་སྡོད་མི་འདི་གྲོང་གསེབ་ལས་མངམ་སྦེ་ཐོན་འགྱོ་ནི་མས་ལགས། 2047ཚུན་ཚོད་འདི་མི་རློབས་ཀྱི་ཁ་ཐུག་ལས་བལྟ་སྟེ་གིས་འབད་རུང་གྲོང་གསེབ་ནང་ལུ་སྡོད་མི་ར་མང་ནི་སྦེ་ཏེ་ཕོ་ཚོད་དེ་སྦེ་དཔག་སྟེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་ནཱ་གསུང་གྲོས་གནང་ཡང་གནང་ནི་འོང་ལགས། ང་བཅས་ར་གི་ཁ་ཐུག་ལས་ཐག་ཡང་བཅད་ནི་འོང་ལགས། ང་ར་ཁ་ཐུག་ལས་འདི་འདི་གནམ་མེད་ས་མེད་མི་སེར་ལུ་ཕན་པའི་གི་ཕྱག་ལཱ་ཅིག་ཏེ་ཚོགས་ཆུང་གི་ཁ་ཐུག་ལས་ལེགས་ཤོམ་སྦེ་མཛད་གནང་ནུག། སྙན་ཞུ་འདི་ནང་ལུ་ཡང་ཏེ་ང་བཅས་ཚོགས་སྡེ་གི་ཁ་ཐུག་ལས་ཨིན་དེ་གིས་འབད་རུང་ཏེ་སྔོན་བཅོལ་འདི་ཨིན་ཅི་མིན་ཅི་100050ལུ་འདི་བསྐྱེད་དགོ་པའི་གི་རྒྱབ་སྐྱོར་ཡང་ཡོད་ཟེར་ཞུ་ནི་ལགས། ད་30000འདི་ད་རིས་ནངས་པ་མནོ་བསམ་ཅིག་ལེགས་ཤོམ་སྦེ་བཏང་བལྟཝ་ད་ལུ་འདི་གིས་དགེ་བ་དགེ་རྩ་འབད་ནི་འདི་ཕར་བཞག་མེདཔ་བཞག་འབད་ནི་གི་ཟད་འགྲོ་ཡང་མི་ལང་པས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། འཐུས་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་པ་སྤྱིར་བཏང་འདི་རུ་ཚོགས་ཆུང་གིས་ཏེ་འདི་ནང་ལུ་བསྐྱར་ཞིབ་མཛད་མི་འདི་ལུ་རྒྱབ་སྐྱོར་ད་འདི་བཟུམ་སྦེ་འདི་ལུ་རྒྱབ་སྐྱོར་གནང་བ་གིས་མ་ཚད་ད་རུང་ནཱ་ལས་ཕར་ཁུངས་དང་ལྡནམ་སྦེ་ཏེ་ཧེང་སྐལ་ར་གྲོས་འདེབས་འདི་ཚུ་ནང་ལུ་ཏེ་ལེགས་བཅོས་འབད་དགོཔ་དང་ཧེང་སྐལ་ར་བཙུགས་དགོ་པའི་གི་ཏེ་བཀའ་སློབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་མ་པ་ད་ལྟོ་ནཱ་ལས་འཐུས་མི་གིས་གསུངས་མི་གི་ལོ་བརྒྱད་མན་ཆད་བཙུགས་དགོ་པས་ཟེར་མི་གི་རྒྱབ་ཁུངས་དེ་ལས་འདི་བཟུམ་མའི་གྲོང་གསེབ་ནང་ལས་ཕར་དང་དེ་ལས་ཁྲོམ་ཁ་ལས་ཕར་གྱི་གནས་སྟངས་འདི་དང་གཅིག་ཁར་ལུ་ཏེ་ཚེ་སྲོག་ཉེན་བཅོལ་གྱི་ཏེ་ཁྱབ་ཚད་རྐྱངམ་ཅིག་མེན་པར་མ་དངུལ་གྱི་ཏེ་གྱངས་ཁ་འདི་ཏེ་ཕར་ང་བཅས་ར་གྲོས་འདེབས་ནང་ལུ་ཡང་མཇལ་ཡི་ཟེར་ཞུ་ནི་ལགས། ད་མ་ཕར་གྲོས་འདེབས་ནང་ལུ་ཡང་ཏེ་ནཱ་བུ་གིས་འདི་བཟུམ་གྱི་བཀའ་སློབ་གནང་ཐབས་ཡོད་པ་ཅིན་ད་གྲོས་འདེབས་འདི་ཏེ་ལེགས་བཅོས་འབད་དེ་གིས་སྦེ་ཏེ་ལེགས་ཤོམ་འགྱོ་ཚུགས་པའི་གི་ནུས་པ་འདུག་ཟེར་ཞུ་ནི། ད་འཕྲོ་མཐུད་དེ་གིས་སྦེ་ར་ང་བཅས་ནཱ་ལས་འཐུས་མི་དག་པ་ཅིག་གིས་ཏེ་འདི་ནང་ལུ་ཐོ་བཀོད་མཛད་ཡོད་ནི་འདི་གིས་གོ་སྐབས་ཕུལ་གེ་ཟེར་ཞུ་ནི། ད་སྤྱིར་བཏང་གི་ཐུགས་འཆར་ད་ཨ་ནི་སྤྱིར་བཏང་གི་ཐུགས་འཆར་འདི་གིས་སྦེ་ད་ཅི་ཡང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་ཕར་གྲོས་འདེབས་ལུ་ཡང་ཕན་ཐོགས། འདི་གིས་མ་ཚད་པར་ང་བཅས་ར་གཙུག་སྡེ་ནང་ལུ་ཏེ་འདི་ནང་ལུ་ཐོ་བཀོད་བཞགཔ་ད་ལུ་ཡང་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འོང་འདི་གིས་ཆེ་མཐོ་ཅན་གྱི་འཐུས་མི་ཞུ་གནང་ལགས། ལགས། མི་རྗེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་སྐབས་སུ་བབ་པ་ལུ་ང་བཅས་ར་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་ཏེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་ཏེ་བསྐྱར་ཞིབ་ཀྱི་ཕྱག་ལཱ་ཅིག་གནང་མ་གིས་མ་ཚད་ཏེ་ཁ་ཙ་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཚོགས་ཁང་ཆེན་མོ་ནང་ལུ་བསྐྱར་ཞིབ་ཀྱི་ཏེ་གསུང་གྲོས་འདི་ཚུ་རྒྱས་ཤིང་རྒྱསཔ་སྦེ་ད་ང་བཅས་ར་མི་མང་ཚོགས་ཁང་ནང་ལུ་གནང་ཚུགས་མི་འདི་གིས་ཏེ་ང་བཅས་ཧེང་སྐལ་ར་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་ད་ལྟོ་ནཱ་པདྨ་དགའ་ཚལ་གྱི་འཐུས་མི་གི་ཁ་ཐུག་ལས་ཞུ་དོ་བཟུམ་སྦེ་ར་ང་བཅས་ར་རྒྱལ་ཁབ་ནང་ལུ་མི་རློབས་འདི་ ཏེ་ཁྲོམ་ཚོགས་དང་གཡུས་སྒོ་འབད་བ་ཅིན་བརྒྱ་ཆ་ལས་མང་ཤོས་ཅིག་ང་བཅས་གཡུས་སྒོ་ནང་སྡོད་མི་ཨིན་པས་ཟེར་ཞུ་ནི་སྦེ་ཨིན། ཚེ་སྲིང་ཉེན་བཅོལ་གྱི་ཐོབ་ཐང་འདི་ད་ལྟོ་ཏེ་ཏི་རུ་30000་ཨིན་པས་ལགས། 30་འདི་ཏེ་ད་ང་བཅས་ར་གི་ལས་མི་འདི་ཏེ་རོགས་ཡོད་མི་ཚུ་གིས་ཏེ་འདི་ཚུ་ལུ་གནམ་མེད་ས་མེད་ཅིག་གནང་ད་ཡང་མི་འོང་། ཏེ་འདི་ཚུ་མང་ཤོས་ཅིག་ང་བཅས་ར་གྲོང་གསེབ་མི་ནག་པའི་གི་གཡུས་ཁ་ལས་མར་ཏེ་དཔལ་འབྱོར་གྱི་དཀའ་ངལ་ཡོད་མི་དེ་ལས་དེ་བཟུམ་སྦེ་མི་འདི་ཚེ་ལས་འདས་སོཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཏི་རུ་30000་འདི་གིས་ཏེ་འགྲོ་དེ་འབད་དགོ་པའི་གི་ཏེ་གནས་སྟངས་ཁར་ཐོན་ཏེ་མི་ཏེ་གྱངས་ཁ་མ་ཆོདཔ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་མ་པ་ཨིན་ནི་འདི་ད་ཏི་རུ་87་འདི་མི་སེར་གྱིས་བཙུགསཔ་ཨིན་པས། དེ་ལས་108་དེ་ཅིག་ཏི་རུ་གཞུང་གི་ཁ་ཐུག་ལས་སྦེ་གནངམ་ཨིན་པས། ཏེ་དེ་ཚུ་ཡང་འཛམ་གླིང་ནང་ལུ་ད་ཁ་ཙ་ཚོགས་ཆུང་གི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ཨིན་ཅི་མིན་ཅི་ང་བཅས་ར་དཔེ་ལེགས་ཤོམ་འདི་རྒྱལ་ཁབ་གཞན་ཁ་ལས་ར་བལྟ་དགོཔ་མིན་འདུག་ལགས། ལ་ལུ་ཅིག་དཔེ་ལེགས་ཤོམ་འདི་ང་བཅས་ར་གི་ནང་ལས་སྟོན་ཚུགས་པས། ཏེ་ཨ་ནི་བཟུམ་སྦེ་འབདཝ་ད་ཏེ་ཨ་ནི་ཚུ་ཡང་གནམ་མེད་ས་མེད་དཔེ་ཅན་ཅིག་ཨིན་པས་ཟེར་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ད་མ་པ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཟླ་རིམ་ཏི་རུ་30000་འདི་ང་བཅས་ར་མི་སེར་གྱི་གཡུས་ཁ་ལས་མར་ད་དེ་ཁྱིམ་ནང་ལུ་མི་ཅིག་ཤི་རྐྱེན་བྱུང་སོངམ་སྦེ་དེ་འདུག་ད་ལུ་ད་ལ་ལུ་ཅིག་ད་ཁོང་ར་ལོ་གཅིག་ད་བཙུགས་ནི་བརྗེད་སོངམ་ལས་བརྟེན་ཏེ་གིས་སྦེ་ཏེ་དེ་ཐོབ་མ་ཚུགས་མི་གྱངས་ཁ་མ་ཆོདཔ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལ་ལུ་ཅིག་ད་མ་པ་ཨིན་ནི་འདི་ཏི་རུ་87་ཟེར་མི་འདི་མི་སེར་གྱིས་བཙུགས་མ་ཚུགས་པས་མི་འོང་། དེ་འོས་འབབ་མེད་པས་མེན་པས། ཏེ་ཏི་རུ་87་འདི་བཙུགས་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ལ་ལུ་ཅིག་ད་བུ་ཚུ་ཁྲོམ་ཁ་ལས་མར་སྦེ་བུ་ཚུ་གིས་ཕར་གཡུས་ཁ་ལུ་དེ་བཟུམ་གྱི་ད་བཙུགས་དགོ་པའི་གི་གནས་སྟངས་འདི་ཁོང་གིས་ཧ་མ་གོ། ཕར་གཡུས་ཁ་ལུ་སྡོད་མི་འདི་མི་ནག་པའི་གི་ཕམ་སྒང་ག་རྒན་གྱིས་ཏེ་ད་རེ་རེ་གཉིས་གཉིས་སྦེ་འབདཝ་ད་དེ་ཚུ་གིས་ཕར་བཙུགས་ནི་གི་འོས་འབབ་ཅིག་མ་མཐོང་། བཙུགས་ནི་གི་ལམ་ལུགས་ཅིག་ཁོང་གིས་ལེགས་ཤོམ་སྦེ་ཧ་མ་གོ། ནཱ་ལས་ཕར་གོ་བ་བརྡ་སྤྲོད་འདི་ང་བཅས་ར་རྒེད་འོག་གིས་སྦེ་གནངམ་ཨིན་པས། དེ་གོ་བ་བརྡ་སྤྲོད་འདི་ཕར་ཏེ་ང་བཅས་ར་མང་ཤོས་ཅིག་ད་རེས་ནངས་པ་ཏེ་ད་ཝི་ཅེཊ་སྡེ་ཚན་གྱི་ཐོག་ལས་སྦེ་དེ་སྦེ་འབདཝ་ཨིན་པས་ལགས། ད་མི་ནག་པའི་མི་ལ་ལུ་ཅིག་དེ་གི་མཐུན་རྐྱེན་འདི་མེད་སྦེ་འབད་བའི་སྒང་ལས་དེ་གི་གནས་ཚུལ་འདི་མ་ཐོབ་སྦེ་འབད་བའི་སྒང་ལས་ཏེ་དེ་བཙུགས་ནི་གི་གནང་བ་འདི་ཁོང་ལུ་བཞག་མ་ཚུགས་སྦེ་འབདཝ་ད་ཏེ་དོ་རུང་མི་འདི་གྱོངས་སོང་པའི་སྒང་ལས་ཏེ་དེ་ལས་དེ་ལེན་པར་འགྱོཝ་ད་ལུ་དེ་མ་ཐོབ་སྦེ་ཡར་སོང་སྦེ་འབདཝ་ད་ལུ་ང་བཅས་ར་ཡོདཔ་དང་མེད་པའི་གི་ཁྱད་པར་འདི་མང་ཤོས་ཅིག་ང་བཅས་མི་ཤི་རྐྱེན་བྱུངམ་ད་ལུ་ཚོརཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཡོད་མི་གིས་ཏེ་རོགས་ཏི་རུ་འབུམ་ཁལ་སྦེ་འགྲོ་སོང་བཏང་སྟེ་གིས་སྦེ་འགྲོ་སྟེ་འབདཝ་ཨིན་མས། མེད་མི་གིས་ཨ་ནི་ཏི་རུ་30000་འདི་ནང་ལས་ཏེ་21་ཚུན་ཚོད་ཏེ་ཨ་ནི་བཟུམ་སྦེ་འབད་དགོ་པའི་གི་གནས་སྟངས་ཁར་ཐུག་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ད་ཚོགས་ཆུང་གི་ཁ་ཐུག་ལས་ད་ག་དེམ་ཅིག་སྦེ་ཨ་ནི་ནཱ་ལས་མར་འཐུས་ཏི་རུ་87་འདི་ལོ་ལྟར་བཙུགས་ཏེ་གིས་སྦེ་ད་ཁྲི་ཁྲི་ཅིག་ད་ཅི་ང་ཞུ་མི་འདི་བཟུམ་སྦེ་ར་བཙུགས་ནི་བརྗེད་སོངམ་འདྲཝ་ཅིག་སྦེ་དེ་ཚ་ཁ་མ་ཚུདཔ་སྦེ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་དེ་ལས་དེ་ད་མི་འདི་གྱོངས་སོང་པའི་གི་ཤུལ་ལས་དེ་མ་ཐོབ་སྦེ་ཡར་སོང་སྦེ་འབདཝ་ད་ཨ་ནི་བཟུམ་གྱི་གསུང་གྲོས་ཅིག་ག་དེ་སྦེ་ཏེ་ཚོགས་ཆུང་གིས་གནང་ཚུགས་ཅི་ག་ཟེར། ད་ནཱ་ལས་ཕར་ག་དེམ་ཅིག་སྦེ་ད་ཡང་ཅིན་མ་ང་ཞུ་མི་འདི་འོས་འབབ་མེད་པའི་གི་ཏེ་ལོ་རྒྱུས་ཅིག་འོང་། ཡང་ཅིན་མ་འོས་འབབ་ཡོད་པའི་གི་ལོ་རྒྱུས་ཅིག་འོང་། ནཱ་ལས་ཕར་ང་བཅས་ར་གསུང་གྲོས་འདི་གནང་གྲོས་འདེབས་འདི་ཕུལ་སྦེ་འགྱོཝ་ད་ལུ་ད་ཏི་རུ་30000་འདི་ད་ཅི་ང་ཞུ་དོ་བཟུམ་སྦེ་ར་དེ་ཡོད་མི་གིས་གནམ་མེད་ས་མེད་ཅིག་དེ་ལུ་ཚ་གྱང་མེད་ལགས། ཏི་རུ་30000་འདི་ང་བཅས་ར་མི་མེད་མི་དཀའ་ངལ་ཆེ་དྲགས་ཏི་རུ་1000་དང་2་གིས་སྡོད་མི་གི་མི་སེར་ཆ་ཁྱབ་འབད་དོ་བ་ལགས། ད་ཨ་ནི་སྦེ་འབདཝ་ད་དེ་ལོ་གཅིག་མ་བཙུགས་པ་ཅིན་མ་ཐོབ་པས་མེན་པར་ཞིནམ་ལས་ཡང་ཅིན་མ་བརྒྱ་ཆ་ལས་ལོ་གཅིག་མ་བཙུགས་པ་ཅིན་བརྒྱ་ཆ་ལས་ཨ་ནེམ་ཅིག་བཏོག་འགྱོ་ཡི་ཟེར་མི་འདི་ད་ཨ་ནི་བཟུམ་སྦེ་ཕུལ་ཚུགས་ཏེ་གིས་ར་འབད་རུང་དེ་ལུ་འོས་འབབ་ཅིག་ག་དེ་སྦེ་ཡོད་ག་ཟེར། བཀའ་དྲིན་ཆེ་ལགས། ལགས། འཐུས་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ནཱ་ལས་མར་འཐུས་མི་མཉམ་རོགས་ཚུ་གིས་སྦེ་སྤྱིར་བཏང་གི་ཐུགས་འཆར་བཀོདཔ་ད་ལུ་ཚོགས་ཆུང་གི་ཁ་ཐུག་ལས་འབད་རུང་ཐོ་བཀོད་མཛད་དོ་འོང་ནི་ཡོད་ཀྱི་རེ་བ་ཡོད་ཟེར་ཞུ་ནི། ཏེ་ད་ལྟོ་དམིགས་བསལ་སྦེ་ཏེ་དབང་འདུས་རྫོང་ཁག་གི་འཐུས་མི་གིས་འབད་བ་ཅིན་ད་ནཱ་ལས་ཕར་ང་བཅས་ར་གོ་བ་བརྡ་སྤྲོད་འདི་ཚུ་ཁྱབ་སྤེལ་ག་དེ་སྦེ་འགྱོ་ཡི་ག་ཟེར། འདི་མ་འགྱོ་བ་ལས་བརྟེན་ཏེ་གིས་སྦེ་གནས་སྟངས་དུམ་གྲ་རེ་ནང་ལུ་ཏེ་མི་འདི་ཤི་རྐྱེན་བྱུང་། ཏེ་འདི་ལོ་གཅིག་གི་ཏེ་གནས་ཚད་བཏབ་དགོ་མི་འདི་བཏབ་མ་ཚུགས་པའི་གི་ཏེ་གནས་སྟངས་བྱུང་སྦེ་ཡར་སོངམ་ད་ལུ་ཏེ་ཨ་ནི་གི་སྐོར་ལས་ཐབས་ལམ་དང་ཐབས་ཤེས་ཏེ་སྒྲིག་ཚུགས་པ་ཅིན་ཟེར་བའི་གི་གསུང་གྲོས་འདི་ཚུ་ཡང་ག་དེ་སྦེ་གནང་ཡི་ག་ཟེར་མི་ཚུ་ཏེ་ཐོ་བཀོད་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ནཱ་ད་ལྟོ་ཐབས་ལམ་ཡང་གསུངས་གནང་སྟེ་ཡང་འདི་མ་པ་ལས་མ་ཐོབ་སྦེ་མེན་པར་ཞིནམ་ད་ལུ་ལོ་གཅིག་གི་ཏེ་ཨ་ནི་བཟུམ་མའི་གི་ཚེ་སྲོག་ཉེན་བཅོལ་འདི་མ་ཕུལ་འགྱོ་ཅི་འབད་བ་ཅིན་ཏེ་ཐོབ་ད་ལུ་ཡང་ཏེ་དུམ་གྲ་ཅིག་ཉུང་དྲགས་ཅིག་སྦེ་ཏེ་བགོ་བཀྲམ་ཅིག་བགོ་བཤའ་ཅིག་སྦེ་ཡོད་པ་ཅིན་ཟེར་བའི་གི་གནས་སྟངས་ཚུ་ཏེ་ནཱ་བུ་གི་གྲོས་བསྟུན་ཞལ་འཛོམས་ནང་ལུ་ཏེ་འདི་གི་རིགས་འགྲེ་བའི་གི་ དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་གསུངམ་ད་ཏེ་ག་དེ་སྦེ་ར་བྱོན་ཡི་ག་ད་མར་ནཱ་ཚོགས་མང་ལུ་ཏེ་གསལ་ཞུ་ཡོད་པ་ཅིན་ཕུལ་གནང་ཟེར་ཞུ་ནི་ལགས། ད་ལྟོ་ང་བཅས་ར་ནཱ་ལས་མར་འཕྲོ་མཐུད་དེ་གི་སྦེ་ར་ཏེ་ང་བཅས་སྤྱིར་བཏང་གི་བསམ་འཆར་འདི་ཚུ་བསྡུ་ལེན་འབད་གེ་ཟེར་ཞུ་ནི། ཏེ་མ་གཞི་གིས་ད་ལྟོ་ང་བཅས་ར་གི་བསྐྱར་ཞིབ་ཡོངས་རྫོགས་ལུ་འདི་ད་རུང་ཆེ་བསྟོད་ཅན་གྱི་འཐུས་མི་ག་གིས་ར་ཞུ་སྟེ་འབད་རུང་གནམ་མེད་ས་མེད་ཁག་ཆེཝ་སྦེ་འདི་གནས་སྟངས་དང་འཁྲིལ་བའི་གི་བསྒྱུར་བཅོས་བཟུམ་ཅིག་སྦེ་ག་ར་གིས་རྒྱབ་སྐྱོར་གསུང་གནང་སྟེ་ཟེར་ཞུ་ནི་ལགས། ལགས་བཀྲ་ཤིས་གཡང་རྩེ་གི་ཆེ་བསྟོད་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ལགས་མི་རྗེ་ཁྲི་འཛིན་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ཁ་ཙ་ང་བཅས་ར་གི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱིས་ཡོངས་རྫོགས་ཀྱི་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་གྱི་སྐོར་ལས་སྙན་ཞུ་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཡོངས་རྫོགས་སྦེ་ར་ཕུལ་གནང་མི་འདི་ལུ་ཟེར། ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འདི་བཟུམ་མའི་བསྐྱར་ཞིབ་གནང་འབདཝ་ད་ལུ་ཏེ་ཐེམ་ཐད་ཁ་ལས་ཕར་བྱོན་ཏེ་གི་སྦེ་གནང་མི་འདི་ལུ་ཡང་ད་ང་བཅས་གྲོང་གསེབ་ལུ་མང་རབས་ཅིག་ར་ཕན་ཐོགས་དོ་འོང་ཟེར། ད་རེས་ཞུ་དགོ་མི་གནས་སྟངས་འདི་ད་མ་གཞི་གིས་ང་བཅས་ར་གི་ནཱ་དབང་འདུས་ཕོ་བྲང་གི་ཆེ་བསྟོད་ཅན་གྱི་འཐུས་མི་གིས་ཞུ་དོ་བཟུམ་སྦེ་གི་ངོ་མ་འདི་ར་ང་བཅས་ར་གི་གོ་བ་བརྡ་སྤྲོད་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། གྲོང་གསེབ་ལས་ཕར་ད་ལྟོ་ཨང་ཅན་གྱིས་ཏེ་ཁོང་ར་གི་གོ་བ་བརྡ་སྤྲོད་སྤྲོད་དགོ་པའི་གི་ཁོང་ར་གི་ནང་ཁྱད་འདི་གིས་འདུག། ཞིབ་རྟོག་ནང་ལུ་ཡང་འདུག་ཟེར། ཌི་ཇི་ཊལ་ལི་ཊ་རེ་སི་འདི་གནམ་མེད་ས་མེད་མ་ལྷོདཔ་ལས་བརྟེན་ཏེ་གི་སྦེ་ཁོང་ར་གི་ནང་ལུ་ཞིབ་རྟོག་ཚུད་དེ་གི་འདུག། ང་བཅས་ཀྱིས་ཕར་འདེམས་ཁོངས་ལྟ་སྐོར་ལས་ཕར་འགྱོ་མི་སེར་འདི་ཚུ་གཅིག་ཁར་མཇལ་འབདཝ་ད་ལུ་ཡང་ཏེ་གནས་སྟངས་འདི་སྐྱོ་བ་ར་ཐེབས་པས་ཟེར། ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་རྐྱངམ་ཅིག་མེན་པར་ལྷོ་ཨེ་ཤི་ཡ་རྒྱལ་ཁབ་ལས་ཕར་ཡང་ཚེ་སྲོག་ཉེན་བཅོལ་གྱི་བརྒྱ་ཆ་ལས་འབད་བ་ཅིན་ཉུང་དྲགས་འདུག་ཟེར་ཞུ་ནི་ཨིན། འདི་ཡོད་དགོ་མི་འདི་ཡང་རྒྱུ་མཚན་ངོ་མ་འདི་ར་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་མ་སྤྲོདཔ་ལས་འདི་ཨིན་པས་ཟེར། གཉིས་པ་འདི་བློ་གཏད་ཏེ་ཚེ་སྲོག་ཉེན་བཅོལ་གྱི་ཏེ་ཨ་ནི་ལག་ལེན་འཐབ་མི་གི་ལས་འཛིན་ཚད་འདི་ཚུ་ལུ་བློ་གཏད་ག་དེ་སྦེ་གཏད་ཚུགས་ག་ཟེར། རྒྱལ་ཁབ་གཞན་ལས་ཕར་འབད་བ་ཅིན་དེ་སྦེ་ཨིན་པས་ཟེར། རྒྱ་གཞུང་རྒྱ་གར་ལས་ཕར་པ་ཀི་སི་ཐན་ལས་ཕར་ཨིན་པ་བརྒྱ་ཆ་3་དེ་ཅིག་ར་ཨིན་པས་ལགས། ཏེ་ཚེ་སྲོག་ཉེན་སེལ་ལུ་ཉེན་བཅོལ་འབད་མི་ཏེ་ཁོང་གི་ཁ་ཐུག་ལས་འབད་བ་ཅིན་རྒྱུ་མཚན་འདི་ལས་བརྟེན་ཏེ་གི་ཨིན་པས་ཟེར། ཨ་ནི་འབདཝ་ད་ལུ་ད་ད་ཅི་ནཱ་དབང་འདུས་ཕོ་བྲང་གིས་ཞུ་བའི་གི་ལྟ་སྟངས་འདི་གིས་སྦེ་ང་བཅས་ཀྱི་ཁ་ཐུག་ལས་གཡུས་ཁ་ལུ་ད་ཁ་ཙ་ནཱ་ཁྲི་འཛིན་ཚོགས་ཆུང་གི་ཁྲི་འཛིན་ཁོ་ར་ཡང་ཞུ་དེས། བརྒྱ་ཆ་85་དེ་ཅིག་གིས་གྲོང་གསེབ་ཀྱི་མི་སེར་ཨིན་ཟེར། ཨ་ནི་འབདཝ་ད་ལུ་ཏེ་ཨང་ཅན་གྱི་ཐོག་ལས་སྦེ་གོ་བ་བརྡ་སྤྲོད་ག་ར་གིས་འཕྲུལ་རིག་གི་ཐོག་ལས་སྦེ་ཏེ་མོ་བཱའིལ་ལག་ལེན་འཐབ་སྟེ་གི་མཛད་ཚུགས་པའི་གི་གནས་སྟངས་མིན་འདུག་ཟེར་ད་ལྟོ། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཁྲལ་ཁྲལ་ཁོང་ར་གི་ཁ་ཐུག་ལས་ཏི་རུ་87་འདི་མེད་དེ་ཟེར་རྩ་དང་སྤུ་ལས་ར་མེན་པས། ཨིནམ་ད་ལུ་ཏེ་ད་རིས་ནངས་པ་མ་གཞི་གི་ཝི་ཅེཊ་གི་ཐོག་ལས་སྦེ་ཏེ་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་གོ་བ་བརྡ་སྤྲོད་སྤྲོད་དེ་གི་གནངམ་ཨིན་པས། ཨིན་དེ་གི་ར་འབད་རུང་ག་ར་གིས་སྤྲོད་ཚུགསཔ་མིན་འདུག། འབད་ཚུགསཔ་རྣ་བ་གི་དབང་པོ་ལུ་ལྷོད་མི་ཚུགས་པས་ཟེར། མ་གཞི་གི་དབྱིན་ཟླ་དང་པ་ལས་12པ་ཚུན་ཚོད་ལུ་ཏེ་ཁོང་ར་གིས་ཏེ་སྤྲོད་ནི་གི་འདི་དབྱིན་ཟླ་དགུ་པ་ལས་12པ་ཚུན་ཚོད་འགོ་བཙུགསཔ་ཨིན་པས། ཨིན་དེ་གི་འབད་རུང་ཁོང་གི་ནང་ལུ་ཏེ་ཁྲལ་ཁྲལ་ཨ་ནི་སྦེ་འཛག་ལུས་ལུས་མས་ཟེར་ད་དཀའ་ངལ་འདི་བཤདཔ་ཨིན་པས་ཟེར་ཞུ་ནི་ཨིན། ཨ་ནི་འབདཝ་ད་ཁོང་ར་གི་ད་ལྟོ་འགོ་འཛིན་པ་འདི་འབྲུག་རྒྱལ་ཨ་ནི་ཨར་ཨའི་སི་སྦེ་ཨིན་པས་ལགས། ད་ཁོང་གི་ཁ་ཐུག་ལས་ཨ་ནི་བཟུམ་གྱི་ཚོགས་ཆུང་གི་ཁ་ཐུག་ལས་སྦེ་ཏེ་ཐབས་ལམ་ཅིག་ཁོང་དང་གཅིག་ཁར་ལུ་གསུང་གྲོས་གནང་གནངམ་རེ་ཡོད་པ་ཅིན་ཏེ་ངེས་ཏིག་སྦེ་ར་དགོཔ་སྦེ་ར་མཇལ་ཡི་ཟེར་ཞུ་ནི་ཨིན་པས་ལགས། ཏེ་ཁོང་གིས་རིག་པ་གི་ཐོག་ལས་སྦེ་ཧ་གོ་སྟེ་གི་སྦེ་མ་སྤྲོད་རྩ་དང་སྤུ་ལས་ར་མེན་པས་ཟེར། ཏེ་ད་འདི་བཟུམ་མའི་གི་ད་དཔྱེ་བཟུམ་ཅིག་སྦེ་ཞུ་བ་ཅིན་ད་ལྟོ་ཐིག་ཁྲམ་གྱི་ཐོ་བཀོད་ནང་མཇལ་བལྟ་བ་ཅིན་མགར་ས་རྫོང་ཁག་ནང་ལུ་ཏེ་ན་ཧིང་2024གི་ནང་ལུ་དུ་བླང་འདི་འབད་ནུག་ལགས། དེ་འབདཝ་ད་ལུ་ཕར་སྤྲོད་སྤྲོད་པའི་གི་ཅི་ཡང་མིན་འདུག་ཟེར་ཞུ་ནི་ཨིན། ཡང་ཏེ་ཚེ་འདི་ཅི་ཡང་མ་འགྱོཝ་སྦེ་ཨིན་ན་མགར་ས་རྫོང་ཁག་ལས་2024ལུ་ཏེ་དེ་སྦེ་ར་འདི་མེན་མོ་ཟེར་ར་མནོཝ་མས་ལགས། ཏེ་ཡང་གོ་བ་བརྡ་སྤྲོད་ཀྱི་ཡང་ལྷོད་མ་ཚུགསཔ་ཨིན་ན་ཡང་མི་སེར་གྱིས་ཁོང་ལས་རེ་ཆ་བཀུམ་དཔ་ཨིན་ན་ཏེ་ཨ་ནི་ཅིག་ལས་འདི་ཅིག་ཨིན་ར་ཨིན་པས་ཟེར། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་མི་སེར་འདི་ཚུ་ལུ་གནམ་མེད་ས་མེད་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་ཁག་ཆེཝ་གཟིགས་ཏེ་གི་སྦེ་ར་ཚོགས་ཆུང་གིས་མཛད་གནང་ཡི། ཨིནམ་ད་ལུ་ཨ་ནི་ཅིག་ཏེ་ད་བཙུགས་ཚུགས་པ་ཅིན་ཟེར། གཉིས་པ་འདི་མ་གཞི་གི་འབྲུག་རྒྱལ་ཉེན་སྲུང་ལས་འཛིན་རྩེ་གི་ཁ་ཐུག་ལས་ཁོང་ར་གིས་ཡར་དངུལ་རྩིས་ལྷན་ཁག་ལུ་ད་70000་ཐོབ་པ་ཅིན་དེམ་ཅིག་ཐོབ་ནི་ཨིན་པས་ཟེར། 100000་འབད་བ་ཅིན་དེམ་ཅིག་ཨིན་པས། ཏེ་100000་དང་50་ཨིན་པ་ཅིན་བཏབ་དགོཔ་དེམ་ཅིག་ཨིན་པས་ཟེར་མི་འདི་ཐིག་ཁྲམ་ཅིག་ནང་ལུ་ཐོན་ཏེ་གི་འདུག་ཟེར། ཏེ་490་དེ་ཅིག་ཐོན་དགོཔ་འདུག། ལ་ལུ་ཅིག་ནང་ལུ་ལ་ལུ་ཅིག་700་སྦེ་སྤྲོད་དགོཔ་འདུག། ལ་ལུ་1050་སྦེ་སྤྲོད་དགོཔ་འདུག། ཁ་གསལ་སྦེ་ར་རོགས་ཚོགས་ཆུང་གི་ཁྲི་འཛིན་གྱིས་ཁ་ཙ་ཞུ་གནང་ཡི། ཨིནམ་ད་ལུ་ཨ་ནི་འདི་ཏེ་ཁོང་ར་ཨར་ཨའི་སི་བི་གིས་སྦེ་དངུལ་རྩིས་ལྷན་ཁག་ལུ་ཕུལ་ཕུལཝ་གི་ཐིག་ཁྲམ་ཨིན་པས་ཟེར་ཞུ་ནི་སྦེ། ང་བཅས་ཚོགས་ཆུང་གི་ཁ་ཐུག་ལས་ཡང་ཞིབ་འཚོལ་ཨིན་ཌི་པེན་ཌེནཊ་ཕའིན་ཌིངསི་ཅིག་ཏེ་བལྟ་ཚུགས་པ་ཅིན་མི་སེར་ལུ་ ཏེ་ལེགས་ཤོམ་སྦེ་ཕན་ཐོགས་འབྱུང་ནི་ཨིན་པས་ཟེར། མ་གཞི་གི་དེ་རྩིས་འདི་མ་པ་རྐྱབ་རྐྱབ་འོང་། ཨིན་དེ་གིས་འབད་རུང་ཁོང་ར་ཚོགས་ཆུང་གི་ཁ་ཐུག་ལས་དེ་བཟུམ་ཅིག་གནང་ཚུགས་པ་ཅིན་ཟེར་ཏེ་ང་བཅས་བསམ་འཆར་སྦེ་ཕུལ་དོ་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། ལགས། འཐུས་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ནང་ལུ་བསམ་འཆར་ཏེ་ཐད་ཀར་དུ་ཁག་གཉིས་བཀོད་གནང་སྟེ་ད་འདི་ཚུ་ཚོགས་ཆུང་གི་ཁ་ཐུག་ལས་ཏེ་ག་དེ་སྦེ་གྲོས་བསྟུན་ཞལ་འཛོམས་གནང་སྟེ་བསྐྱར་ཞིབ་ཀྱི་གནས་སྟངས་ནང་ལུ་བྱུང་ཡི་ག་ད་མ་གསུང་ལན་ཡོད་པ་ཅིན་ཕུལ་གནང་ཟེར་ཞུ་ནི་ལགས། ད་ལྟོ་ཚོགས་མང་ལུ་གནས་ཚུལ་བཟུམ་སྦེ་ཕུལ་བ་ཅིན་ད་ལྟོ་ནཱ་ལས་བཀྲ་ཤིས་གཡང་རྩེ་གི་ཆེ་མཐོ་ཅན་གྱི་འཐུས་མི་གིས་མཇུག་གི་ཐིག་ཕྲེང་དང་པ་འདི་ལགས། མཇུག་གི་གནས་ཚད་དང་པ་འདི་ནང་ལུ་ཡང་ཏེ་འདི་ནང་ལུ་གཞི་བཞག་སྟེ་གིས་སྦེ་མགར་ས་རྫོང་ཁག་ནང་ལུ་ཏེ་ཤི་རྐྱེན་མ་པ་ལས་མ་བྱུངམ་ཨིན་ན་ཟེར་བའི་གི་གནས་ཚད་ཅིག་གསུངས་གནང་སྟེ་ཨ་ནི་མཇུག་གི་འདི་འབད་བ་ཅིན་ཏེ་ད་ལྟོ་ནཱ་ལུ་ཐོ་བཀོད་ཡོད་མི་འདི་ང་བཅས་ར་གི་ཚེ་སྲོག་ཉེན་བཅོལ་མེན་པར་ཞིནམ་ད་ལུ་ཁྱིམ་གྱི་ཨིན་མས་ཟེར་ཞུ་ནི་ལགས། སྡོད་ཁྱིམ་གྱི་ཨིན་མས། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གསུང་གྲོས་ནང་ལུ་མ་གཞི་གི་འདི་བཀབ་མི་ཚུགས་ནི་མས་ཟེར་ཞུ་ནི། ཨ་ནི་ནཱ་གཅིག་ཁར་བཞག་སྟེ་ར་ཡོད་དེ་འབད་རུང་ད་ལྟོ་ཚེ་སྲོག་ཉེན་བཅོལ་གྱི་མེན་པར་ཞིནམ་ད་འདི་ཚུ་ང་བཅས་ཏེ་ད་སོ་སོ་ཁྱིམ་གྱི་ཉེན་བཅོལ་གྱི་གནས་ཚད་ནང་ལུ་སྦེ་རྩིས་གནང་ཟེར་ཞུ་ནི་ལགས། ཏེ་ང་ད་ཅི་ཏེ་ནང་ན་འཛུལ་རནམ་ད་ལུ་ཏེ་གནས་ཚུལ་གསརཔ་སྦེ་ཏེ་རུང་ཚོགས་ཆུང་གི་ཁ་ཐུག་ལས་ཏེ་དེ་སྦེ་གསུངས་གནང་སྟེ་ཨ་ནི་ཅིག་ད་ཅི་འགོ་བཙུགསཔ་ད་ལུ་ཏེ་ནཱ་ལུ་ཞུ་ནི་འཛོལ་སོ་ནུག་ཟེར་ཞུ་ནི། ལགས་འཕྲོ་མཐུད་དེ་གིས་སྦེ་ར་ཏེ་ང་བཅས་ར་ནཱ་ལས་མར་གྱི་སྤྱིར་བཏང་གི་ཐུགས་འཆར་ནང་ལུ་ཐིམ་ཕུག་གི་ཆེ་མཐོ་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ལགས་ལགས། དང་པ་ར་མི་རྗེ་ལུ་གོ་སྐབས་གནང་མི་འདི་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་རའི་ཁ་ཐུག་ལས་འབད་དེ་འབད་རུང་ཏེ་ད་རེས་གཞུང་སྐྱོང་ལས་སྡེ་གིས་ཕྱག་ལཱ་གནང་མི་འདི་ལུ་ཏེ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ར་དུས་དང་བསྟུན་ཏེ་གིས་སྦེ་འབདཝ་ད་ལུ་ཏེ་ད་ཚེ་སྲོག་ཉེན་བཅོལ་འདི་ཏེ་སྟོང་ཕྲག་30་ལས་ལྷག་སྟེ་གིས་སྦེ་ཏེ་ཡར་འགྱོ་དགོ་པའི་གི་ཏེ་གནས་སྟངས་ལྷོད་ཅི་ཟེར་ཏེ་ང་རའི་ཁ་ཐུག་ལས་རྒྱབ་སྐྱོར་ཡོད་ཟེར། ཏེ་དེ་དང་གཅིག་ཁར་ཏེ་ད་ཅི་གོང་ལས་ཞུ་མི་གི་ཏེ་དབང་འདུས་ཀྱི་ཆེ་མཐོ་ཅན་གྱི་འཐུས་མི་གིས་ཞུ་མི་འདི་ལུ་ཏེ་གོ་བ་བརྡ་སྤྲོད་དང་ཨ་ནི་ཚུ་གི་ནང་ལུ་ཏེ་ད་ཚོགས་ཆུང་གི་ཁ་ཐུག་ལས་འབད་ཐབས་ཅིག་ཡོད་པ་ཅིན་ཏེ་དེ་ནང་ལས་ལེགས་ཤོམ་ཅིག་སྦེ་གཟིགས་བཀའ་དྲིན་བསྐྱང་པ་ཅིན་ཏེ་ལེགས་ཤོམ་འོང་ནི་མས་ཟེར་བའི་གི་རྒྱབ་སྐྱོར་ཅིག་ཕུལ་ནི་ལགས། ད་ང་ར་གིས་ཞུ་དགོ་མི་འདི་ལགས། ད་ཅི་གོང་གི་ད་པདྨ་དགའ་ཚལ་གྱི་ཆེ་མཐོ་ཅན་གྱི་འཐུས་མི་གིས་ཞུ་མི་དང་ད་ཨ་ཙི་ཙི་འགལ་བ་ཨིན་པས་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ཏེ་ད་ནཱ་ལུ་ང་བཅས་ར་ཚོགས་ཆུང་གི་ཁ་ཐུག་ལས་ཀྱི་ནཱ་ལུ་ཏེ་ཁོང་གིས་གནང་མི་གི་ནང་ལུ་ཏེ་མཇལ་བལྟ་སྦེ་འབདཝ་ད་ལུ་ཏེ་ད་ང་བཅས་ར་ཧེ་མ་གནམ་ལོ་སྤྱི་ལོ་1982་ལས་ཏེ་ང་བཅས་ར་འབྲུག་རྒྱལ་བཞི་པའི་གི་བཀའ་ཤོག་དང་འཁྲིལ་ཏེ་གིས་སྦེ་ཏེ་དང་པ་ར་སྟོང་ཕྲག་10་ཟེར། གཉིས་པ་15། དེ་ལས་གནམ་ལོ་2017་ལུ་ཏེ་སྟོང་ཕྲག་30་གུ་འགྱོ་དགོ་མི་དམིགས་ཡུལ་འདི་ཏེ་ད་ང་བཅས་ར་མི་སེར་ཚུ་ལུ་ཏེ་ཚེ་སྲོག་ཉེན་བཅོལ་ཏེ་རྐྱབ་དགོ་མི་འདི་ཏེ་མི་ཤི་ཁྱིམ་ཤི་ཏེ་དེ་དང་བསྟུན་ཏེ་སྦེ་དགེ་བ་དགེ་རྩ་འདི་ཚུ་སྒྲུབ་དགོ་པའི་གི་གནས་སྟངས་ནང་ལྷོདཔ་ད་ལུ་ཏེ་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་ཨིན་པས་ཟེར་བའི་གི་ཏེ་ད་གཞི་ངོ་མ་འདི་དེ་ལུ་བཞག་སྟེ་ཨིན་པས་ཟེར། ད་ཨིནམ་ད་ལུ་ཏེ་ལོགས་གཅིག་ཁ་ཐུག་ལས་བལྟ་བ་ཅིན་ཏེ་ད་ཨ་ལུ་སྐྱེས་ལོ་8་ལས་མན་ཆད་ཏེ་དེ་ནང་ལུ་ཚེ་སྲོག་ཉེན་བཅོལ་འདི་ཏེ་བཀབ་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་མི་འདི་ལུ་ཏེ་ད་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་ཡར་ལས་ཀྱི་གནད་དོན་ནང་ཡར་ལས་མར་གྱི་ཏེ་དེ་ནང་ཕར་བལྟ་སྟེ་འབད་དེ་འབད་རུང་ད་གཙོ་བོ་ར་སྐྱེས་ལོ་8་ལས་ཡན་ཆད་སྦེ་འབད་དགོ་མི་འདི་ཏེ་ད་ཨ་ལུ་ཨ་ནེམ་ཅིག་ལས་ཐལ་བའི་སྒང་ལས་ཏེ་ང་བཅས་ར་དང་པ་མི་བརྒྱ། གཉིས་པ་ཏེ་དེ་དང་བསྟུན་ཏེ་སྦེ་བདུན་ཚིགས་ལོ་14་དེ་ལས་21་ཟེར་དགེ་བ་ལེ་ཤ་འབད་དགོཔ་ད་ལུ་ཏེ་དེ་གི་བཀབ་ནི་གི་དོན་ལུ་ཨིན་པས་ཟེར་ང་ར་གིས་ཏེ་གོ་བ་ཨ་ནི་སྦེ་ར་ལེན་ཟེར་ལགས། ཏེ་ང་ར་གིས་བལྟ་སྟེ་འབད་དེ་འབད་རུང་ཏེ་དེ་ཚུ་དེ་སྦེ་ར་འགྱོ་དོ་ཟེར། ད་ཨིནམ་ད་ལུ་ད་སྐྱེས་ལོ་8་ལས་མན་ཆད་ལུ་ཏེ་ཉེན་བཅོལ་འབད་དགོ་ཟེརཝ་ད་ལུ་ཏེ་ང་རའི་ཁ་ཐུག་ལས་འབད་བ་ཅིན་སྐྱེས་ལོ་8་ལས་མན་ཆད་ཀྱི་འདི་ད་རུང་དེ་དང་བསྟུན་ཏེ་སྦེ་གི་དགེ་བ་ཨ་ཙི་རེ་འདི་ཏེ་འབད་སྲོལ་འདུག་ལགས། ཨིན་དེ་འབད་ཞུ་རུང་ཏེ་ད་དེ་དང་བསྟུན་ཏེ་སྦེ་གི་ཏེ་ཁོང་ར་ཚིག་ཚིག་ཏུ་ཟེར་ཏེ་བཟུང་ས་ཡང་མ་མཇལ། ཏེ་ཨ་ནི་འབདཝ་ད་ལུ་ད་དེ་ཚུ་ཡང་མར་ལུ་ཏེ་ཉེན་བཅོལ་ལུ་བཀབ་སྦེ་འབད་དགོ་པ་ཅིན་ཏེ་དེ་ནང་ལུ་ཏེ་ད་དང་པ་མི་སེར་འདི་ཚུ་གིས་འབད་དེ་འབད་རུང་དེ་དང་བསྟུན་ཏེ་སྦེ་གི་ཉེན་བཅོལ་འབད་དགོ་པས། དེ་ལུ་དེ་རྐྱངམ་གཅིག་གིས་མི་འདུག་ལགས། གཞུང་གིས་འབད་དེ་འབད་རུང་བརྒྱ་ཆ་55་དེ་ཅིག་ཏེ་བཏང་དགོཔ་འབད་སྦེ་འབདཝ་ད་ལུ་ཨ་ནི་ཚུ་ཡང་ཏེ་ཚོགས་ཆུང་གིས་ག་དེ་སྦེ་ཐུགས་བསམ་ཅིག་བཞེས་ཅི་ག་ཟེར། ག་ཅི་སྨོ་ཟེར་བ་ཅིན་གཙོ་བོ་ར་ཉེན་བཅོལ་འབད་དགོ་པས། གཞུང་གིས་ཞབས་ཏོག་གནང་དགོ་པས་ཟེརཝ་ད་ལུ་ཏེ་ད་དེ་ནང་ལུ་དོན་དག་ཅིག་དགོ་པས། ཏེ་དོན་དག་ངོ་མ་འདི་ར་ཏེ་དེ་དང་བསྟུན་ཏེ་སྦེ་གི་དགེ་བ་དགེ་རྩ་ཚུ་འབད་དགོཔ་ཨིན་ཟེརཝ་ད་ལུ་ཏེ་མར་གྱི་ཚུ་དེ་ནང་ལུ་ག་དེ་སྦེ་བཀབ་ཚུགས་ག་ཟེར་བའི་གི་ཏེ་ཅིག་ཨ་ནི་ཅིག་གུ་སྦེ་ཞུ་གེ་ཟེར་ཨིན་ལགས། ཏེ་དེ་གུ་ལུ་དོ་རུང་རིགས་བསྒྲེས་ཏེ་ར་ཞུ་བ་ཅིན་ཏེ་ཁོང་ར་གི་ཞིབ་འཚོལ་ནང་འབད་དེ་འབད་རུང་ན་ཧིང་གི་ལོ་འདི་ནང་བཟུམ་ཅིག་མ་ཤེས་ཨ་ལུ་སྐྱེས་ལོ་8་ལས་མན་ཆད་འདི་ཏེ་སྟོང་ཕྲག་96་དེ་ཅིག་ཨིན་པས་ཟེར་མི་ཅིག་ནང་ལུ་བཀོད་དེ་འདུག་ལགས། ཨིནམ་ད་ལུ་ད་ཨ་ནི་ལོ་8་ལས་མན་ཆད་ནང་ལུ་ཏེ་ད་ཤི་རྐྱེན་འབད་བ་ཅིན་ཨ་ནེམ་ཅིག་བྱུང་ཡི་ཟེར་གྱི་གནས་ཚུལ་ཅིག་མ་མཇལ་བ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་གྲོས་འབུལ་འདི་ཚུ་ནང་ལུ་ཏེ་རྒྱབ་སྐྱོར་འབད་ནི་གི་དོན་ལུ་ཨ་ནི་ཚུ་གི་གནད་དོན་ཚུད་སྦེ་ཡར་སོང་པ་ཅིན་ཏེ་ད་དགོཔ་ངེས་ཏིག་འདུག་མནོ་བ་ཅིན་ཏེ་དེ་ལུ་རྒྱབ་སྐྱོར་ཕུལ་ནི་ལུ་ཏེ་འོས་འབབ་ཅིག་སྦེ་མཇལཝ་མས་ཟེར་ལགས། ད་དེ་མེན་པ་ཅིན་ཏེ་ཡང་ཅིན་དགེ་བ་དགེ་རྩ་འབད་དེ་འབད་རུང་དེ་བཟུམ་སྦེ་འབད་དགོ་པའི་གི་ཏེ་ད་དུས་དང་བསྟུན་ཏེ་གི་སྦེ་ཡར་སོང་མེན་ན་མནོ་བའི་གི་ཏེ་མནོ་བསམ་ཡང་བཏངམ་མས་ལགས། དེ་འབདཝ་ལས་བརྟེན་ཏེ་གི་སྦེ་ལོག་ད་མར་ཕོག་དགོ་པས་ཟེརཝ་ད་ལུ་ཏེ་ནཱ་བུ་གི་ཚོགས་ཆུང་གི་ཁ་ཐུག་ལས་ཏེ་ཚུལ་འཛིན་ལྷན་ཚོགས་དང་ཏེ་གྲྭ་ཚང་ལྷན་ཚོགས་ཚུ་གིས་ཏེ་བསྟུན་གྲོས་ཅིག་འབད་དེ་གི་སྦེ་ཚད་གཞི་ཅིག་ཨ་ནི་བཟུམ་སྦེ་བཀལ་ཚུགས་པ་ཅིན་དེ་གིས་ང་བཅས་ར་ནཱ་ལས་ཕར་རྒྱབ་སྐྱོར་ཕུལ་ནི་ལུ་ཕན་རླབས་ཅིག་ཆེ་ནི་མས་མནོ་སྟེ་གི་སྦེ་ད་ཨ་ནི་ཚུ་གྲོས་བསྡུར་ཅིག་ག་དེ་སྦེ་མཛད་ཅི་ག་ཟེར་བའི་གི་ཏེ་ང་རའི་ཁ་ཐུག་ལས་འདི་ཏེ་ད་ལྟོ་ཞུ་ནི་ཚུ་ར་ཨ་ནེམ་ཅིག་ར་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ལྟོ་ཐིམ་ཕུག་གི་ཆེད་དུ་བཅས་ཀྱི་འཐུས་མི་གིས་ཞུ་མི་འདི་ནང་ལུ་ཡང་ཏེ་ད་ཅི་ཡང་གོང་གི་འཐུས་མི་ཚུ་གིས་ཞུ་དོ་བཟུམ་སྦེ་གཅིག་འདི་འདི་ནང་གོ་བ་བརྡ་སྤྲོད་ཀྱི་གནས་ཚད་འདི་ར་ཐོན་དེས་ཟེར་ཞུ་ནི་ལགས། དེ་ཚུ་ད་མ་ང་བཅས་ར་ཚོགས་ཆུང་གི་ཁ་ཐུག་ལས་ཏེ་འདི་ནང་ལུ་གསལ་ཞུ་ཕུལ་གནངམ་ད་ལུ་ཏེ་ཐུགས་ཁུར་ཅིག་སྦེ་བཞག་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ནཱ་ལས་ཕར་ང་བཅས་ར་འདི་ནང་ལུ་ཏེ་ཐིམ་ཕུག་གི་ཆེད་དུ་བཅས་ཀྱི་འཐུས་མི་གིས་ཡོངས་བསྡོམས་ཀྱི་འདི་ནང་ལུ་ཐུགས་ཚ་གྱང་བཞི་དེ་ཅིག་བཀོད་གནང་སྟེ་ད་འདི་ཚུ་ཡང་ནཱ་བུ་གིས་ཐུགས་ཁུར་བཞག་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ང་བཅས་ར་འཕྲོ་མཐུད་དེ་གི་སྦེ་ར་བཀའ་སློབ་འདི་ཚུ་ཞུ་གེ་ལགས། མགར་ས་གི་ཆེད་དུ་བཅས་ཀྱི་འཐུས་མི་ཞུ་གནང་ལགས། ལགས་ལགས། མི་རྗེ་ཁྲི་འཛིན་མཆོག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ཏེ་དེ་བཟུམ་སྦེ་གཞུང་སྐྱོང་ལས་སྡེ་གི་ཁྲི་འཛིན་དང་འཐུས་མི་ཡོངས་ལུ་ཏེ་ཁ་ཙ་གསལ་ཞུ་མ་བཏུབ་བཏུབ་སྦེ་གནང་མི་འདི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་རའི་གི་འདི་ད་མ་པ་སྤྱིར་བཏང་གི་བསམ་འཆར་འབདཝ་ད་ཏེ་ཚ་གྱང་བཟུམ་ཅིག་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ཁ་ཙ་གསལ་ཞུ་འདི་ང་བཅས་མཇལ་འབདཝ་ད་ལུ་ཏེ་ག་ཅི་ཧ་གོ་ཡི་ཟེར་བ་ཅིན་ཤེས་རྟོགས་བྱུང་ཡི་ཟེར་བ་ཅིན་ད་ང་བཅས་རའི་རྒྱལ་ཁབ་ནང་ལུ་ཏེ་འབྲུག་རྒྱལ་ཉེན་སྲུང་གི་ཡིག་ཚང་འདི་ཏེ་གཙོ་བོ་ར་ང་བཅས་ར་གི་ཏེ་སྤྱི་ལོ་1982ཀྱི་ལོ་ལུ་ང་བཅས་ར་གི་ད་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་གིས་ཏེ་འབྲུག་རྒྱལ་བཞི་པ་ཐུགས་ཀྱི་དགོངས་བཞེད་བླ་ན་མེད་པའི་གི་ཐོག་ལས་སྦེ་བྱམས་པའི་ཐུགས་ཀྱི་དགོངས་བརྩེ་བའི་སྤྱན་གྱིས་གཟིགས་ཏེ་གི་སྦེ་ང་བཅས་མི་སེར་ཡོངས་ལུ་ཕན་རླབས་ཆེ་བའི་གི་དོན་ལས་སྦེ་བཙུགས་གནང་ནུག་ཟེར་ཞུ་ནི། དེ་ནང་དེ་ཉིད་ལས་ཏེ་ང་བཅས་ཀྱི་མི་སེར་ལུ་ཏེ་ད་རྐྱེན་ངན་འདི་ཕོག་པའི་སྐབས་སུ་ལུ་ཏེ་གནམ་མེད་ས་མེད་ཕན་ཐབས་ཀྱི་དོན་ལས་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ལགས། ད་ཨིན་དེ་འབད་ས་ཅིག་རུང་ད་ང་བཅས་ར་ང་ར་བཟུམ་ཅིག་ལུ་ཆ་བཞག་པ་ཅིན་ད་ཁ་ཙ་ཁ་ཉིནམ་ཟླ་ངོ་གཉིས་ཀྱི་ཧེ་མ་ཏེ་མགར་ས་ལུ་ཏེ་ད་ས་གནས་ནང་ལུ་འགྱོ་སྦེ་འབདཝ་ད་ལུ་མི་སེར་གྱི་ཁ་ཐུག་ལས་ཚ་གྱང་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ད་ང་བཅས་མགར་ས་གི་གནས་སྟངས་འདི་ལུ་མཇལ་སྦེ་འབདཝ་ད་ལུ་ད་ང་བཅས་ཀྱི་འབྲུག་རྒྱལ་ཉེན་སྲུང་གི་ཡིག་ཚང་འདི་ཏེ་སྒོ་བསྡམ་ད་ནུག་པ་ལགས། ཏེ་སྒོ་བསྡམ་ཞིནམ་ལས་དེ་གིས་ད་རེས་མར་གནས་སྟངས་འདི་སྤུ་ན་ཁ་དང་གཅིག་ཁར་སྦེ་ཏེ་ཡམ་དེ་སྦེ་ཡར་སོང་ནུག་ཟེར་ཞུ་ནི་སྦེ། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་མགར་ས་རྫོང་ཁག་འདི་དང་པ་ཅིག་ལ་གོང་གསུམ་ནང་འདུས་པའི་རྒྱལ་ཁབ་ཨིན་རྫོང་ཁག་ཨིན། ཏེ་དེ་ནང་ལུ་ད་ང་བཅས་རྒེད་འོག་བཞི་འབདཝ་ད་ལུ་ཏེ་ལྷག་པར་དུ་ང་བཅས་ཀྱི་ལ་ཡ་གི་རྒེད་འོག་གི་མི་སེར་དང་ལུང་ནག་གི་རྒེད་འོག་གི་མི་སེར་ལུ་གནམ་མེད་ས་མེད་དཀའ་ངལ་ཡོད་ལགས། ད་ཧ་ལམ་ཏེ་ལུང་ནག་ནང་བཟུམ་འབད་བ་ཅིན་ཏེ་ཉིན་ལམ་14ལས་བཅད་དེ་སྦེ་ད་ཧེ་མ་འབད་བ་ཅིན་མགར་ས་མས། ད་ཡ་ཉེན་སྲུང་གི་ཡིག་ཚང་འདི་ད་འབྲུག་རྒྱལ་ཉེན་སྲུང་གི་ཡིག་ཚང་འདི་མར་སྤུ་ན་ཁ་ཡམ་དེ་སྦེ་དེ་སྦེ་ད་སྤུ་ན་ཁ་ལུ་དེ་གི་ཞབས་ཏོག་འདི་ཏེ་ལེན་པར་འགྱོ་དགོཔ་སྦེ་འབདཝ་ད་ལུ་གནམ་མེད་ས་མེད་ཀྱི་ཏེ་དཀའ་ངལ་འདི་ཏེ་ད་དཀའ་ངལ་དང་གདོང་ལེན་འདི་ཏེ་དེ་ཞུ་དགོཔ་མིན་འདུག། ཏེ་ག་ར་མཁྱེན་ས་ཨིན་པས། དེ་ནང་དེ་ཉིད་ལས་ང་བཅས་ར་གི་མགར་ས་ལུ་ཏེ་ཕྱག་ལཱ་གནང་མི་གི་ཞི་གཡོགཔ་ཚུ་ལུ་ཡང་དེ་སྦེ་ཨིན་པས་ལགས། ཧེ་མ་འབད་བ་ཅིན་ཞབས་ཏོག་འདི་ཚུ་ག་ར་རང་གི་ས་གནས་ནང་ལས་ཐོབ་པས་ལགས། ད་ད་ལྟོ་འབད་བའི་སྒང་ལས་དེ་སྤུ་ན་ཁ་འགྱོ་དགོཔ་སྦེ་འབདཝ་ད་ལུ་དེ་གིས་གནམ་མེད་ས་མེད་དཀའ་ངལ་དང་གདོང་ལེན་འདི་ཏེ་ཡོད་དང་ཡོད་བཞིན་ཨིན་པས། དེ་ལུ་གཞི་བཞག་སྟེ་གི་སྦེ་ཏེ་མདང་ཞག་མགར་ས་གི་ཚོགས་འདུ་ཐེངས་བདུན་པ་ནང་ལུ་ཏེ་རུང་ཁོང་ས་གནས་གཞུང་གི་འགོ་ཁྲིདཔ་ཚུ་གི་ཁ་ཐུག་ལས་མི་སེར་གྱི་ཐུགས་ཀྱི་ཚ་གྱང་འདི་རེ་བ་འདི་ཏེ་ང་བཅས་ཡར་ལུ་གསུང་གྲོས་གནང་ཡི་ཟེར་ཞུ་ནི་སྦེ། གནང་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱི་ཏེ་ཉེན་སྲུང་གི་ཁོང་རའི་འགོ་དཔོན་ཆ་ཁྱབ་ལུ་དེ་སྦེ་ག་ཅི་ལས་བརྟེན་ཏེ་གི་སྦེ་ཏེ་སྒོ་བསྡམ་དགོཔ་ཨིན་ན་ཟེར་ཏེ་དྲི་བཀོད་རེ་ཞུ་སྦེ་འབདཝ་ད་ལུ་ཁོང་ཁ་ཐུག་ལས་འབད་བ་ཅིན་ཏེ་རུང་མ་པ་ཁོང་ལུ་ཁག་མིན་ནུག་ཟེར་ཞུ་ནི་སྦེ་ལགས། དང་པ་ར་ང་བཅས་མགར་ས་རྫོང་ཁག་འདི་མི་རློབས་ཆུང་ཀུ་ཨིན་མས་ལགས་དང་པ། གཉིས་པ་སོངམ་ད་ལུ་ཏེ་ད་ཚོང་འབྲེལ་མིན་འདུག་ལགས། ཚོང་འབྲེལ་མེད་པའི་སྒང་ལས་ཁེབ་ས་མིན་འདུག་ལགས། ཁེབ་ས་མེད་པའི་སྒང་ལས་ཏེ་སྒོ་བསྡམ་འགྱོ་དགོ་པའི་གནས་སྟངས་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ད་གཅིག་ཁ་ཐུག་ལས་བལྟ་སྟེ་འབད་བ་ཅིན་ད་དེ་བཟུམ་སྦེ་རྫོང་ཁག་ཆུང་ཀུ་ཨིན་པས། མི་རློབས་མིན་འདུག། ཏེ་ཁེབ་ས་མིན་འདུག། ཏེ་དེ་ལས་དེ་གི་ཁེ་ཕན་མིན་འདུག་ཟེར་སྦེ་སྒོ་བསྡམ་ཡར་སོང་བཟུམ་འབད་བ་ཅིན་དེ་གིས་མི་སེར་གྱི་ཞབས་ཏོག་འདི་ག་གིས་ཕུལ་ནི་ཨིན་ན་ཟེར་ཏེ་ཚ་གྱང་ཅིག་ཡོད་ཟེར་ཞུ་ནི་སྦེ་ལགས། དེ་གིས་ང་བཅས་ར་གི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འགལཝ་མེན་པ་ག་ཟེར། ད་ཅི་གོང་ལུ་ཞུ་དོ་བཟུམ་སྦེ་མངའ་ཞབས་ཀྱིས་ང་བཅས་ཐུགས་ཀྱི་བརྩེ་བ་གཟིགས་ཏེ་སྦེ་འབྲུག་མི་ཡོངས་ལུ་ཏེ་དེ་ཕན་རླབས་སྦེ་གནང་གནངམ་ཨིན་པས་ལགས། ཨིནམ་ད་ལུ་ད་རེས་ཏེ་གནད་དོན་ལེ་ཤ་གི་ཐོག་ལས་སྦེ་དེ་སྒོ་བསྡམ་དགོ་ཟེར་ཟེརཝ་ད་ལུ་ང་བཅས་ཨ་ཙི་ཅིག་ཏེ་སེམས་མ་དགའ་བའི་གཞི་ཅིག་ཨིན་པས་ཟེར་ཞུ་ནི། ཨིན་ཏེ་འབད་ས་ཅིག་རུང་ཏེ་རང་སོ་སོ་གི་དཀའ་ངལ་དང་གདོང་ལེན་འདི་ག་ཏེ་ལས་ཡོདཔ་འོང་ལགས། ཡོད་དེ་འབད་ས་ཅིག་རུང་དེ་ཚུ་ག་ར་ཏེ་སྦུག་ལུ་བཙུགས་ཏེ་སྦེ་ཏེ་ཚོགས་ཆུང་གི་ཁ་ཐུག་ལས་དེ་ནང་ལུ་དཀའ་ངལ་སེལ་ནི་གི་ཏེ་ཐུགས་འཆར་ཅིག་ག་ཅི་བཟུམ་ཅིག་ཡོད་ག་ཟེར་ཏེ་གསུང་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ལྟོ་མགར་ས་གི་ཆེད་དུ་ཅན་གྱི་འཐུས་མི་གིས་མ་པ་དམིགས་བསལ་སྦེ་ཏེ་མགར་ས་རྫོང་ཁག་གི་ཏེ་འབྲུག་རྒྱལ་ཉེན་སྲུང་གི་ཡིག་ཚང་བསྡུ་ད་པའི་གི་ཐུགས་ཚ་གྱང་ཨིན་མས་ཟེར་ཞུ་ནི་ལགས། ད་མ་པ་ད་ལྟོ་འདི་ནང་ལུ་ཐད་ཀར་དུ་ང་བཅས་ར་ནཱ་གི་བཅའ་གཞིམ་ནང་ལུ་འདི་བཀབ་མ་ཚུགསཔ་འོང་། ཨིན་དེ་ར་འབད་ས་ཅིག་རུང་ཡིག་ཚང་གི་གྱངས་ཁ་དང་ཁྱབ་ཚད་ནང་ལས་ཕར་ལུ་ནཱ་བུ་གིས་གསུང་གྲོས་རེ་ཐོན་ཐོནམ་འབད་བ་ཅིན་ད་མ་འདི་ནང་ལུ་སྙན་ཞུ་བཟུམ་སྦེ་ཕུལ་ད་རུང་ཡང་མ་བཏུབ་ཅིག་མིན་འདུག་ཟེར་ཞུ་ནི་ལགས། ད་ང་བཅས་ར་ནཱ་ལས་མར་ལུ་ད་འཐུས་མི་མང་རབས་ཅིག་ར་བཀོད་དེ་གི་སྦེ་འདུག། ཨིན་རུང་ད་ལྟོ་སྤྱིར་བཏང་གི་ཏེ་ཐུགས་ཚ་གྱང་ཨིན་པ་གིས་མ་ཚད་ད་འདི་ནང་འཐུས་མི་ཚུ་གིས་ཏེ་བཀའ་སློབ་གནང་མི་འདི་ཚུ་ཧ་ལམ་ཅོག་ར་གཅིག་ནི་འདི་གིས་དང་པ་ར་འཐུས་མི་ཚུ་ག་ར་ལུ་གོ་སྐབས་ཕུལ། དེ་ལས་སྦེ་མཇུག་ལུ་རོགས་ནཱ་ང་བཅས་ར་ཚོགས་ཆུང་གི་འཐུས་མི་ཡོངས་ལུ་ཏེ་འདི་དོགས་སེལ་འབད་ནི་གི་ཏེ་གོ་སྐབས་ཕུལ་གེ་ཟེར་ཞུ་ནི་ལགས། འཕྲོ་མཐུད་དེ་གི་སྤ་རོ་གི་ཆེད་དུ་ཅན་གྱི་འཐུས་མི་ཞུ་གནང་ལགས། ལགས། མི་རྗེ་ཁྲི་འཛིན་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཚོགས་མང་ལུ་ སྐུ་གཟུགས་བཟང་ཟེར་ཞུ་གེ་ལགས། ད་ད་རིས་ང་བཅས་ར་འབྲུག་པའི་ཟླཝ་གསུམ་པའི་གི་གནམ་གང་ཨིན་ལགས། ཏེ་གནམ་མེད་ས་མེད་གཟའ་སྐར་འཕྲོད་སྦྱོར་བཟང་པོའི་ཉིནམ་དང་འབྲེལ་ཏེ་སྦེ་ད་ནངས་པ་ལས་བཟུམ་ཅིག་འབདན་ཏེ་ང་བཅས་ཟླཝ་བཞི་པའི་གི་ཚེས་1་ཟེར་ས་ག་ཟླཝ་ཨིན་པས་ལགས། ཏེ་ཨ་ནི་འབདཝ་ད་ང་རའི་ཁ་ཐུག་ལས་སྨོན་ལམ་བཏབ་ནི་ཟེར་རུང་ང་བཅས་ནཱ་ཚོགས་ཁང་ཆེན་པོའི་ནང་གསུང་གྲོས་གནང་ལས་གནང་ཚེ་སྐབས་ག་ར་ཏེ་ང་བཅས་འབྲུག་རྒྱལ་ཁབ་མི་སེར་ག་ར་ལུ་ཕན་ཆོད་ཅི་ཟེར་བའི་གི་ཏེ་ད་རིས་གཟའ་སྐར་དགེ་བའི་ཉིནམ་དང་འབྲེལ་ཏེ་སྦེ་ང་ར་གིས་ནཱ་ལས་སྨོན་ལམ་བཏབ་ནི་ཨིན་ཟེར་ཞུ་ནི་དང་གཅིག་ཁར་ད་ང་བཅས་ཀྱི་གྲོང་གསེབ་ཚེ་སྲོག་གི་ཉེན་བཅོལ་གྱི་ཐད་ཁར་ལྷོདཔ་ད་འདི་ཏེ་ད་ཨ་ནི་གི་ཁག་ཆེཝ་འདི་ག་དེ་སྦེ་ཨིན་ན་ང་ར་གིས་ཞུ་དགོཔ་མེད་ལགས། རོགས་ང་ར་གི་གོང་ལས་འཐུས་མི་ཆ་རོགས་འདི་ཚུ་གིས་དྲག་ཤོས་འདི་ཚུ་གིས་ག་ར་ནཱ་ཞུ་གནང་ཡི། ཏེ་ཨ་ནི་ང་གིས་ཤེས་ཀྱི་སྦེ་ཞུ་དགོཔ་མེད་ཟེར་ཞུ་ནི་ལགས། ཏེ་ག་དེ་ཅིག་ཁག་ཆེཝ་ཨིན་ན་ཏེ་ཨ་ནི་གི་མི་བཀོལ་ནི་གི་རྒྱབ་ཁུངས་འདི་ཚུ་ཡང་ཁ་ཙ་རོགས་ག་ར་ཚོགས་ཆུང་གི་ཁྲི་འཛིན་ཁ་ཐུག་ལས་ཆུ་དྭངས་པོ་ཉ་གསལཝ་སྦེ་ནཱ་ལུ་ཧིང་སངས་ས་སྦེ་ཚོགས་མང་ལུ་ཞུ་འབདཝ་ད་འདི་ཏེ་གནམ་མེད་ས་མེད་ག་ཅི་ཞུ་དགོཔ་མེད་ཟེར་ཞུ་ནི་ལགས། ད་ཨིན་དེ་འབད་ཟེར་རུང་ད་ད་ལྟོ་ཡང་འཕྲལ་ལས་ང་བཅས་ཀྱིས་སྤྱིར་བཏང་གི་བསམ་འཆར་ཅིག་འབད་འབདཝ་ད་ཏེ་ད་མ་གྲོས་འདེབས་དང་ཏེ་གྲོས་འདེབས་ཕུལ་ནི་ནང་ཁོང་གི་གྲོས་འདེབས་ཁག་ལྔ་འདུག་ལགས། ཏེ་ཨ་ནཱ་ཨ་ཙི་རེ་ཕན་ཐབས་ཅིག་མི་འོང་མནོ་སྦེ་ཏེ་ང་རའི་ཁ་ཐུག་ལས་ད་དང་པ་ར་ང་བཅས་ར་གི་ཚེ་སྲོག་གི་ཉེན་བཅོལ་གྱི་ཐད་ཁར་ལྷོདཔ་ད་ཁོང་གི་ཚད་གཞི་འདི་ཏེ་ཧེ་མ་འབདན་ང་བཅས་ར་30000་ཏེ་མི་ཚེ་ལུ་ཏེ་རྐྱེན་བྱུང་སྦེ་30000་ཨིན་པས་ལགས། ཏེ་ཨ་ནི་30ལས་ཏེ་ད་རུང་ད་རེས་ཚོགས་ཆུང་གི་ཁ་ཐུག་ལས་འབདན་ཏེ་ཉུང་མཐའ་ཟེར་ཏེ་རུང་ཡར་འབུམ་གཅིག་དེ་ཅིག་གུ་སྦེ་ཏེ་དཔའ་བཅམ་སྦེ་ཏེ་ནཱ་ལུ་ང་བཅས་རའི་ཚོགས་མང་ལུ་ཁོང་ར་གིས་ཏེ་ཤེས་རྟོགས་དེ་ལས་གྲོས་འདེབས་འདི་ཚུ་ཏེ་ག་ར་ཧིང་སངས་ས་སྦེ་ཕུལ་འབདཝ་ད་ཏེ་ང་རའི་ཁ་ཐུག་ལས་འདི་མ་པ་འདི་ལས་མ་བཏུབ་མིན་འདུག་ཟེར་ཞུཝ་མེན་ལགས། ཨིན་དེ་འབད་ཟེར་རུང་ད་ང་རའི་ཁ་ཐུག་ལས་ཨ་ནི་ང་བཅས་ཀྱི་གྲོང་གསེབ་ཀྱི་ཚེ་སྲོག་གི་ཉེན་བཅོལ་འདི་གནམ་མེད་ས་མེད་ཁག་ཆེ་བ་ལས་གཟིགས་ཏེ་སྦེ་རོགས་སྐབས་སུ་བབ་པའི་གི་གཞུང་གི་ཁ་ཐུག་ལས་འབད་རུང་གཞུང་སྐྱོང་ཨིན་རུང་འདྲ་ལྡོག་སྐྱོང་ཨིན་རུང་འདྲ་ཧེ་མ་རོགས་ཁོང་ར་གི་སྲིད་ཚོགས་ནང་གི་བཅའ་མར་གཏོགས་མི་གི་སྲིད་དོན་ཚོགས་པ་ག་ར་གི་ཁ་ཐུག་ལས་འདི་ལེགས་ཤོམ་སྦེ་གཟིགས་ཞིནམ་ལས་ད་ང་བཅས་ལུ་མི་སེར་ལུ་ནི་འདི་ཕུལ་དགོཔ་ཁག་ཆེ་ཟེར། ད་30000འདི་ཧེ་མ་ལས་ར་མས་ཟེར། ད་འདི་ད་ད་རེས་ནངས་པ་གནས་སྟངས་ང་བཅས་ར་གི་ཅ་ཆས་ཀྱི་གོང་ཚད་འབད་རུང་ག་ཅི་ར་འབད་རུང་ཏེ་ཡར་འཛེགས་ཡར་སོ་ཡི། ཨ་ནི་འབདཝ་ལས་བརྟེན་ཏེ་ད་ནི་འདི་གསན་དགོཔ་ཁག་ཆེ་ཟེར། ཏེ་རོགས་གཞུང་སྐྱོང་གི་ཁ་ཐུག་ལས་ད་ལྟོ་གི་སྐབས་སུ་བབ་པའི་གི་གཞུང་སྐྱོང་གི་ཁ་ཐུག་ལས་འབད་རུང་ཁོང་ར་གིས་ཁས་བླངས་གསལ་བསྒྲགས་ནང་ཁས་བླངས་སྦེ་མེན་པར་འབད་ཞིནམ་དམ་བཅའ་སྦེ་ར་ཏེ་ནི་ནཱ་ཕུལ། ཏེ་མི་སེར་ལས་ཏེ་ད་རུང་ལྷག་པར་དུ་ཁོང་གིས་ག་ཅི་གསུངས་ཡི་གོ་ཟེར་རུང་མི་སེར་ལས་མི་སེར་གྱིས་ཕུལ་ནི་མི་སེར་གྱི་ཁ་ཐུག་ལས་ཕུལ་ནི་གི་ད་པི་རི་མི་ཡམ་ཟེར་སླབ་མས་ལགས། འཐུས་འདི་ཚུ་87་སྦེ་ར་བཞག་དགོ་ནི་ཟེར། ཏེ་ཨ་ནི་ལུ་བལྟ་འབདཝ་ད་འདི་ང་རའི་ཁ་ཐུག་ལས་འབད་བ་ཅིན་རུང་ཚོང་མ་རྐྱབ་རྩིས་རྐྱབ་ཟེར་ཁོང་གིས་ཧེ་མ་ལས་གཟིགས་ས་ནུག་པ་ལགས། ཏེ་ཨ་ནི་གཟིགས་མི་འདི་གུ་ད་རུང་ང་བཅས་ཀྱི་ཁ་ཐུག་ལས་ང་བཅས་རྒྱལ་ཡོངས་ཚོགས་སྡེ་འདི་བསྐྱར་ཞིབ་ཀྱི་ཚོགས་ཁང་འདི་ཨིན་ལགས། ཨིན་དེ་འབད་ཟེར་རུང་གཞུང་གི་ཁ་ཐུག་ལས་10000་ཏེ་ཁོང་གིས་གནང་ནི་ཟེར་ཐག་བཏོག་མི་འདི་གུ་ད་རུང་ང་བཅས་ནི་གུ་གསུང་གྲོས་ཅིག་གནང་ཞིནམ་ནི་མར་ཕབ་དགོཔ་འདུག་ག་ཟེར་གི་དང་པ་ང་རའི་ཁ་ཐུག་ལས་ཅིག་ད་ཨ་ནི་ཤར་ཡི་ཟེར་ཞུ་ནི་ལགས། ཏེ་ང་རའི་ཁ་ཐུག་ལས་རོགས་ཚོགས་ཆུང་གི་ནང་ལུ་ཕུལ་མི་གི་སྙན་ཞུ་འདི་ཏེ་ལེགས་ཤོམ་སྦེ་ར་ཡར་དང་མར་ལེགས་ཤོམ་སྦེ་ར་ཚར་ནི་དེ་ཅིག་བལྟ་དགོཔ་ཐལ་ཡི་ལགས། དེ་ལས་ཕར་ཉེན་སྲུང་ལེགས་བཅོས་ནང་གི་ཁོང་ཨིན་ཤུ་རེནསི་ཀམ་པ་ནི་RICB་དང་BIL་གི་ཏེ་ཁོང་གི་འགོ་དཔོན་དག་པ་ཅིག་དང་གཅིག་ཁར་གསུང་གྲོས་ཕུལ་དགོཔ་ཐལ་ཡི་ལགས། ད་ཨ་ནི་འབདཝ་ད་ག་དེ་སྦེ་འབད་བ་ཅིན་བཟང་པས་ག་སྨོ། ནཱ་གི་ཁ་ཐུག་ལས་ནཱ་བུ་ཧེ་མ་གསུང་གྲོས་གནང་བའི་སྐོར་ག་དེ་སྦེ་ཡོདཔ་ཨིན་ན་ཟེར། ད་རུང་གཞུང་ལུ་འབད་རུང་གཞུང་གིས་ཧེ་མ་ཁས་བླངས་གསལ་བསྒྲགས་དེ་འབད་དགོཔ་ལས་ཁོང་ལས་དྲི་བཀོད་ཅིག་འབད་འོངམ་ལགས། ཏེ་ཨ་ནི་ཚུ་ག་ར་ཨ་ནི་འབདཝ་ད་ང་བཅས་ཁ་ཐུག་ལས་ད་ལྟོ་ནཱ་ལུ་ག་ར་ཚོགས་ཆུང་གི་མ་པ་ནཱ་ཐིག་ཁྲམ་ནང་བྲིས་འདུག། ཏེ་དཔེར་ན་70000་དེ་ཅིག་ཕུལ་བ་ཅིན་ཨ་ནི་བཙུགས་དགོ་པས་ཟེར། 90་འབད་ན་ཨ་ནི་བྱོན་པས་ཟེར། ཏེ་འབུམ་གཅིག་འབད་ན་ཨ་ནི་ཅིག་པས་ཟེར། འབུམ་གཅིག་དང་50་འབད་ན་ང་ཨིན་པ་ཅིན་འདི་ཚུ་ད་རེས་ཀྱི་ཚེ་སྲོག་ཉེན་བཅོལ་འདི་རུང་གཞུང་གི་ཁ་ཐུག་ལས་ཁས་བླངས་དམ་བཅའ་སྦེ་ཕུལ་མི་འདི་གུ་10000་འདི་ར་ཏེ་རུང་ཕུལ་ནི་ཡོདཔ་ཅིག་ཨིན་ཟེར་ང་རའི་ཁ་ཐུག་ལས་འབད་བ་ཅིན་ཏེ་ཨ་ནི་སྦེ་འབད་བཏང་པ་ཨིན། ཚད་གཞི་འདི་ང་བཅས་བཟོ་དགོཔ་འདུག་ག་ཟེར། ཏེ་རོགས་རྩིས་ཁོང་རྐྱབ་ས་ནུག་མས་ལགས། མ་དངུལ་ག་དེ་འགྱོ་ན་ང་བཅས་ནཱ་ལ་ལུ་གསུང་གྲོས་གནང་མས་པ་ལགས། ད་གནམ་མེད་ས་མེད་མ་དངུལ་འགྱོ་འོང་། གཞུང་གི་ཁ་ཐུག་ལས་ཨ་ནི་སྦེ་འགྱོ་ནི་མས་ཟེར། ཏེ་ནི་རུང་གཞུང་གི་ཁ་ཐུག་ལས་འགྱོ་ནི་ཨིནམ་ཁོང་ར་གིས་མཁྱེན་ཏེ་སྦེ་ར་ཏེ་རུང་ཧེ་མ་ལས་ག་ར་ཏེ་ཁོང་རའི་འཆར་གཞི་གི་ནེམ་ནང་བཙུགས་མ་དངུལ་ནང་བཙུགས་འབད་ས་ལུ་བརྟེན་ཏེ་ངེའི་ཁ་ཐུག་ལས་འབདན་མི་སེར་ལུ་ཕན་པ་ཅིག་མེད་པ་ལགས། མི་སེར་ལུ་བརྒྱ་དང་འབུམ་གཅིག་དང་50་ཐམ་པ་འདི་ང་བཅས་ཁ་ཐུག་ལས་ནཱ་ལས་གྲོས་འདེབས་ཏེ་འབུམ་གཅིག་སྦེ་ཆ་འཇོག་གྲུབ་སྦེ་ཡར་སོང་པ་ཅིན་སང་ཕོད་ཡར་མར་གྲོས་ཆོད་དང་ལེན་ནང་ཏེ་ཁོང་གིས་ཐོན་ནུག་ལགས། གཞུང་གི་ཁ་ཐུག་ལས་ཁ་ཙ་ང་བཅས་ནཱ་གྲོས་ཆོད་དང་ལེན་སྐོར་ལས་གནམ་མེད་ས་མེད་གསུང་གྲོས་གནང་ཡི་པ་ལགས། སང་ཕོད་ཨ་ནི་ཅིག་ཁར་ཟླཝ་དྲུག་གི་རྒྱབ་ལས་ནངས་པ་གནངས་ཚེ་དགུན་གྱི་ཚོགས་འཛོམས་ནང་ཁོང་གིས་ཡར་མར་གྲོས་ཆོད་དང་ལེན་ཁ་ཐུག་ལས་གཞན་དེ་བཞིན་ང་བཅས་གཞུང་གི་ཁ་ཐུག་ལས་འབུམ་གཅིག་དང་སྟོང་ཕྲག་50་ཕུལ་ནི་འབད་ཡི་པ། ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་རུང་འབུམ་གཅིག་སྦེ་བཞག་ད་ཁོང་མར་དུས་ཚོད་སྦེ་རྩིས་རྐྱབ་རྐྱབ་མས། ད་ང་བཅས་ཀྱིས་འབུམ་གཅིག་གུ་བཞག་སྟེ་ཡི་ཟེར་སླབ་པ་ཅིན་ད་ཨ་ནི་ནངས་པ་གནངས་ཚེ་ཏེ་ནེམ་འདི་ག་ར་ཕོག་འོང་ཟེར། ད་རེས་ཨ་ཙི་ཅིག་ང་བཅས་མནོ་བསམ་གཏང་དགོཔ་མིན་འདུག་ག་ཟེར་ང་རའི་ཁ་ཐུག་ལས་འདི་ཅིག་ཨ་ནི་ཤར་འོང་ཡི་ཟེར་ཞུ་ནི་ལགས། ད་གཉིས་པ་མར་ང་བཅས་ཀྱི་ཨ་ནི་ཨ་ལུ་ཏེ་སྐྱེས་ལོ་ལོ་8་ལས་མར་བཏབ་ཀྱི་སྐོར་ལས་ཅིག་གསུངས་ཏེ། ཏེ་ཧེ་མ་གི་འབད་བ་ཅིན་ཚེ་སྲོག་ཉེན་བཅོལ་ལས་འབདན་ལོ་8་ལས་ཡར་བཏབ་ཨིན་མས་པ་ལགས། ད་དེ་མ་པ་མ་གཞི་ང་ར་གིས་ལེགས་ཤོམ་སྦེ་བལྟ་ཡི་ལགས། ད་ཨ་ནི་གི་སྟབས་མ་བདེཝ་ངེའི་ཕར་སྤ་རོ་རྫོང་ཁག་ནང་མི་ངོམ་གཉིས་དེ་ཅིག་ལུ་ཐོན་ཡི་ཟེར་ཞུ་ནི་ལགས། ཨ་ནི་ཨ་པ་འདི་RSEBགི་ཡིག་ཚང་ནང་འགྱོ་སྦེ་ངུ་ཡི་ལགས། ངེའི་གདོང་ཁར་ར་ལགས། ང་ར་འགྱོ་ཡི་ཟེར་ཞུ་ནི་ལགས། ཨིན་དེ་འབད་ཟེར་རུང་སྟབས་མ་བདེཝ་འདི་ཨ་ནི་སྲིད་བྱུས་ལས་ཡར་སོངམ་ལས་བརྟེན་ཏེ་ཨ་ལུ་འདི་ལོ་5་མས་ལགས། བུམོ་ཅིག་ལགས། གནམ་མེད་ས་མེད་ཏེ་མེ་ཏོག་དང་ཕྲ་ཞིང་ཕྲ་བ་འབད་མི་བུམོ་ཅིག་ཨ་ནི་སྦེ་ཚེ་འདས་སྦེ་འགྱོ་བའི་སྐབས་ལུ་ཨ་པ་འདི་ངུ་སྟེ་ཨ་ནི་སྦེ་འོང་ཡར་RSEBནང་འགྱོ་བའི་སྒང་ལས་ཏེ་ཁོང་གི་ཁ་ཐུག་ལས་ཨ་ནི་སྦེ་འགྱོ་བའི་སྒང་ལས་སྟབས་མ་བདེཝ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་མ་པ་མ་གཞི་ད་ཅི་ཡར་ཐིམ་ཕུག་གི་ཆེ་མཐོའི་ཐིམ་གྱི་ཏེ་ཨ་ནི་ང་བཅས་ར་གི་ཐིམ་ཕུག་གི་འཐུས་མི་གིས་ནཱ་ཞུ་གནང་དེས་པ་ལགས། ད་ཨ་ནི་མར་འབད་བ་ཅིན་གཞུང་ལུ་ཨ་ཙི་ཅིག་སྐུ་འགྱངས་ཏེ་ལེ་ཤ་ཅིག་ར་འགྱོ་ནི་གི་ཉེན་ཁ་འདུག་ཟེར་གི་ཏེ་མ་པ་ནཱ་གསུངས་གནང་སྟེ་ཏེ་འདི་ལུ་ཡང་ང་རའི་ཁ་ཐུག་ལས་འབད་རུང་འདི་ལུ་ཡང་རྒྱབ་སྐྱོར་ཅིག་འདི་འདུག་ཟེར་ཞུ་ནི། ཨིན་དེ་འབད་ཟེར་རུང་ང་བཅས་ཨ་ནི་ཁ་འདི་ཨེ་ཏེ་བལྟ་དགོཔ་ཁག་ཆེ་ལགས། འདི་ནང་བསྟན་ནི་ལས་ཁོང་གི་སྙན་ཞུ་ནང་གནམ་ལོ་2022གི་projected population ཟེར་ཨ་ནཱ་གི་ཁོང་གི་ཨ་ལུ་གི་སྐྱེས་ལོ་8ལས་མར་ཐབ་འདི་ཏེ་993་ཟེར་སླབ་དེས་པ་ལགས། 993་འབད་ན་ཨ་ནི་93ནང་ལས་སྟབས་མ་བདེཝ་ག་དེ་ཅིག་ཐོན་ཏེ་འབད་ན། ཨ་ནི་འདི་ཚུ་ཡང་ད་ཅི་ནཱ་ཞུ་དོ་བཟུམ་སྦེ་ར་ཧིང་སངས་ས་སྦེ་ཡོད་པ་ཅིན་ང་བཅས་ནང་པ་རྒྱབ་སྐྱོར་ཕུལ་ནི་སྟབས་བདེ་ལགས། འདི་མེན་པ་ཅིན་གནམ་ལོ་2022ནང་ད་ཨ་ནི་ཅིག་ཨིན་པས་པ། ཨ་ལུ་ཨ་ནི་ཅིག་ཨིན་པས་ཟེར་དེ་སྦེ་སླབ་ནི་ནི་གི་ཕར་ཏེ་ང་བཅས་ནང་པ་རྒྱབ་སྐྱོར་ཕུལ་ནི་ཨ་ཙི་ཅིག་ཏེ་བསམ་པ་མི་བཟོད་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཨ་ནི་འདི་ཚུ་ཁ་ནང་ང་རའི་ཁ་ཐུག་ལས་ཨ་ནི་འདི་ཁག་གཉིས་སྦེ་ཨིན་ལགས། ག་དེམ་ཅིག་སྦེ་གལ་སྲིད་མར་ལོ་8ལས་མར་འབད་མི་ལུ་རྒྱབ་སྐྱོར་ཡོད་ལགས་ང་རའི་ཁ་ཐུག་ལས་འདི། ག་ཅི་སྨོ་ད་ཅི་ང་ར་སྟབས་མ་བདེ་ཞུ་ཡི་པ་ལགས། ཨ་ནི་འབདཝ་ལས་འདི་འབདཝ་ད་ཨ་ནི་རབ་བྱུང་སོང་པ་ཅིན་ལོ་5དང་6ཟེར་མེན་པར་འབད་ཞིན་ན་ང་རའི་ཁ་ཐུག་ལས་འབད་བ་ཅིན་འདི་ཨ་ནི་ང་བཅས་ཀྱི་ཨ་ལུ་འདི་སྐྱེཝ་ཅིག་ལོ་1གི་ནང་འཁོད་ར་མི་རྩིས་རྐྱབ་དགོ་པས་པ་ལགས། ད་རུང་མི་རྩིས་ཀྱི་ནེམ་དང་འཁྲིལ་ནུག་ལས་རིམ་དང་འཁྲིལ་འབདཝ་ད་ཨ་ནི་ལོ་1གི་ནང་འཁོད་འདི་མི་རྩིས་འདི་རྐྱབ་ཅི། མི་རྩིས་ཀྱི་ཐོ་བཀོད་ནང་འགྱོ་ནི་མས་པ་ལགས། ནཱ་ལས་ཐོ་བཀོད་ནང་འགྱོ་ཅི། མི་ངོམ་ཨ་ལུ་འདི་མི་རྩིས་འདི་རྐྱབ་ཅི། ཨ་ནི་མི་རྩིས་རྐྱབ་པའི་ཉིནམ་ལས་འགོ་བཙུགས་ཏེ་སྦེ་ཏེ་ཉེན་བཅོལ་ནང་ཚུད་སྦེ་ཡར་སོང་རུང་ག་དེ་སྦེ་འཚམས་པས་ག་ཟེར་ཅིག་ཨ་ནི་ཞུ་ནི་ལགས། ཨ་ནི་འབད་བ་ཅིན་ང་བཅས་ལོ་5ལོ་6ལུ་ཟེར་བཟོ་དགོཔ་སྟབས་མ་བདེཝ་ག་ཅི་མིན་འདུག་པ་ལགས། ཏེ་ཨ་ནི་ལོ་1ལུ་རུང་ང་བཅས་མ་པ་ལས་བཙུགས་རུང་བཙུགས་དགོ་པས་ལགས། ལོ་1གི་རྒྱབ་ལས་ཐལ་སོང་པ་ཅིན་དེ་ལས་འདི་ལུ་སྟབས་མ་བདེཝ་ག་ཅི་སྦེ་བཙུགས་མ་ཚུགས། མི་རྩིས་ག་དེ་སྦེ་རྫ་ལུ་ཤོར་སོང་མ་ཟེར་གོ་ལས་གནམ་མེད་ས་མེད་དྲི་སྐྱེ་འོངམ་མས་ལགས། ཨ་ནི་འབདཝ་ད་ལོ་1གི་ནང་འཁོད་བཙུགས་དགོ་པས། ཨ་ནི་འབདཝ་ལས་མི་རྩིས་ཀྱི་ཡར་ཐོ་དེབ་ནང་འཛུལ་ཅི། མི་ངོམ་གྱི་མིང་འདི་དེ་ལས་ཨ་ནི་ལས་ཉེན་བཅོལ་འདི་ཕར་ཕུལ་བཏང་པ་ཅིན་ག་དེ་སྦེ་འཚམས་པས་ག་ཟེར་ཅིག་ཨ་ནི་ཞུ་ནི་སྦེ་ལགས་ང་རའི་ཁ་ཐུག་ལས། དེ་ལས་ད་མ་པ་གསུམ་པ་བཞི་པ་ནི་ད་མ་ར་མར་གྲོས་འདེབས་ནང་ཏེ་ད་མ་ཐད་ཀར་དུ་མར་འགྱོ་ནི་ཕུལ་གེ་ཟེར་ཞུ་ནི་ལགས། ད་ཏེ་སྤྱིར་བཏང་གི་ད་ཨ་ནི་ཅིག་སྦེ་བཞག་སྦེ་ཏེ་ད་མ་མར་ལུ་ཕུལ་ནི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་འཐུས་མི་མཉམ་རུབ་ཚུ་གིས་ཞུཝ་ད་ལུ་ཐད་ཀར་དུ་ཏེ་དུས་ཡུན་གནམ་མེད་ས་མེད་བཞེས་མ་ཆེ་བར་སྦེ་ཞུ་གནང་ཟེར་ཞུ་ནི། འདི་ནང་ལུ་འཐུས་མི་མང་རབས་ཅིག་གིས་ར་ཐུགས་ཁུར་མཛད་དེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཉིནམ་གཅིག་ར་ཏེ་ད་རིས་གྲོང་གསེབ་ཚེ་སྲོག་ཉེན་བཅོལ་གུ་ལུ་ཏེ་གསུང་གྲོས་གནང་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་ཧོངས་ལས་འབད་རུང་གོ་སྐབས་ག་དེམ་ཅིག་ཕུལ་ཚུགས་ཚུགས་ཕུལ་གེ་ཟེར་ཞུ་ནི། ཨིན་རུང་ཞུ་མི་འདི་ཚུ་གིས་ད་ཅི་ཡང་གོང་གི་འཐུས་མི་ཚུ་གིས་གབ་སོང་པ་ཅིན་ད་འདི་ལོག་སྟེ་ཏེ་མ་ཞུ་རུང་ཡང་བཏུབ་པས་ཟེར། ད་མ་གསུང་ལན་འདི་ཅོག་ར་གཅིག་ཟེར་ཞུ་ནི་ལགས། ད་ང་བཅས་ར་ནཱ་ལས་མར་ད་ལྟོ་སྤ་རོ་གི་ཆེ་མཐོ་ཅན་གྱི་འཐུས་མི་གིས་འབད་རུང་དོན་ཚན་ཁག་གཉིས་དེ་ཅིག་ད་ཚོགས་ཆུང་ལས་ཏེ་དོགས་སེལ་དགོཔ་སྦེ་ཏེ་གསུང་གནང་སྟེ་འདི་ཚུ་ཐུགས་ཁུར་མཛད་དེ་གིས་སྦེ་བཀའ་དྲིན་བསྐྱང་བསྐྱངམ་འོང་ནི་རེ་བ་ཡོད་ཟེར་ཞུ་ནི་ལགས། འཕྲོ་མཐུད་དེ་གིས་སྦེ་ར་ང་བཅས་དར་དཀར་ན་གི་ཆེ་མཐོ་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ད་ཅི་ཡང་གོང་ལུ་འཐུས་མི་ཚུ་གིས་གབ་སོང་པ་ཅིན་ཨ་ནི་འདི་བསྐྱར་ལོག་སྦེ་མཛད་མ་ད་ཏེ་ནཱ་བུ་ལས་ཏེ་ཐུགས་འཆར་གསརཔ་ཡོད་པ་ཅིན་བཀོད་གནང་ཟེར་ཞུ་ནི། ལགས། མི་རྗེ་ཁྲི་འཛིན་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཚོགས་ཆུང་གིས་ནི་བཟུམ་གྱི་ཕྱག་ལཱ་གནངམ་ད་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཕན་ཐོགས་པའི་གི་ཏེ་གསུང་གྲོས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཚོགས་ཆུང་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་རྒྱལ་ཁབ་འདི་ཏེ་UNགི་ཐོ་གུ་གཟིགས་ཏེ་འབད་རུང་ཡང་least developed countryལས་ཏེ་developed nation ཟེར་ཡར་རྒྱས་འགྱོ་བའི་གི་རྒྱལ་ཁབ་ཟེར་2023ནང་ལུ་ཏེ་དེ་སྦེ་འཁོད་དེ་འདུག་ཟེར་ཞུ་ནི་སྦེ་ཨིན་ལགས། འདི་གིས་ཡང་མ་དོ་བར་བི་ཕོར་གྱི་ཐོ་poverty rateདང་འཁྲིལ་ཏེ་འབད་རུང་ཡང་ང་བཅས་རྒྱལ་ཁབ་འདི་2002 2003 དང་2004གི་ཚད་འདི་བལྟ་སྟེ་འབད་བ་ཅིན་གནམ་མེད་ས་མེད་མར་ཕབ་འགྱོ་ནུག་ཟེར་ཞུ་ནི་སྦེ་ཨིན་ལགས། 2024ལུ་འབད་བ་ཅིན་5.9ཙམ་ཅིག་ཨིན་པས་ཟེར། ཨ་ནི་ལྟཝ་འདྲཝ་ཅིག་འབད་བ་ཅིན་ང་བཅས་མི་སེར་འདི་ཡང་གནམ་མེད་ས་མེད་ཡར་རྒྱས་འགྱོ་བའི་གི་རྟགས་མཚན་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ད་རིས་ནི་བཟུམ་གྱི་གསུང་གྲོས་གནངམ་ད་ལུ་ཏེ་ཏི་རུ་རྡོག་ཏོ་ཡོད་པའི་གི་མ་དངུལ་30000འདི་ཏེ་ཉུངམ་སྦེ་ར་ཨིན་པས་ཟེར་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒེད་འོག་ནང་ལས་ཕར་གསུང་གྲོས་གནང་སྟེ་འབད་ས་ཅིག་རུང་ཨ་ནེམ་ཅིག་གིས་འདི་ང་བཅས་མ་པ་ལས་ར་ཏེ་ཕྱག་ལཱ་ག་ཅི་ར་གནང་རུང་སྟབས་མ་བདེཝ་བྱུངམ་ད་ལུ་མ་པ་ལས་ར་བདའ་མི་ཟུན་པས་ཟེར་ག་ར་གིས་གསུངམ་ཨིན་པས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ད་ལྟོ་ནཱ་རོགས་ཚོགས་ཆུང་གིས་འབད་རུང་ཡང་དབྱེ་ཁག་གསུམ་སྦེ་ཏེ་བཀོད་གནང་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ང་བཅས་ཀྱིས་ཨེ་ཀར་གསུམ་ནང་ལས་ཏེ་150,000 ར་བཀལ་ཚུགས་པ་ཅིན་དྲག་ནི་མས་ཟེར་ཞུ་ནི་སྦེ་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་ད་ལྟོ་གཡུས་ཁ་ལུ་The Financial Service Act 2011 གིས་ད་གཡུས་ཁ་ནང་གཅིག་གིས་གཅིག་ལུ་ཏེ་ཏི་རུ་ཕར་དང་ཚུར་སྤྲོད་ནི་མེདཔ་གི་ཏེ་ཁྲིམས་ཅིག་ཡང་བརྩམས་ཏེ་འདུག་ཟེར་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་བེངཀ་ནང་ལས་ལེན་པར་འགྱོཝ་ད་ཏེ་བེངཀ་གིས་གནམ་མེད་ས་མེད་དུས་ཡུན་འགོར། ཆ་རོགས་ལས་ལེན་པ་ཏེ་སྟབས་མ་བདེཝ་ཐོན་མི་གི་སྒང་ལས་ཏེ་30000 གི་འདི་མ་པ་ལས་ར་ཐོན་མི་ཚུགས་པས་ཟེར་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་མ་དངུལ་འདི་ར་ཏེ་150,000 གུ་བཀལ་བཞག་ད་པ་ཅིན་ཏེ་ཁོ་ར་སྟབས་མ་བདེ་བའི་གི་གདོང་ཁ་ལུ་འཇམ་ཏོང་ཏོ་སྦེ་ཕྱག་ལཱ་འདི་གནང་ཚུགས་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཅིག། གཉིས་ཀྱི་ཐད་ཁར་ཡོདཔ་ད་ལུ་ལགས། ད་ལྟོ་ང་བཅས་ཀྱི་ཐོ་འདི་བལྟ་བ་ཅིན་92གི་མི་སེར་འདི་ཚུ་གིས་ཚར་ཨ་ནེམ་ཅིག་འདི་དེ་ལས་ཚེ་སྲོག་དངུལ་སྦྱིན་གྱི་ཞབས་ཏོག་འདི་ལེན་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཚར་བརྒྱད་འདི་མ་ལེན་མི་འདི་ཡང་ཅིན་འབདན་30000འབད་ནི་འདི་གིས་ད་ཨ་ནེམ་ཅིག་གིས་ཏེ་ག་ནི་འབད་མི་ཚུགས་པས་ཟེར་ལ་ལུ་གིས་ཏེ་དེ་སྦེ་ར་བཞག་བཞགཔ་མེན་ན་ཟེར། 150,000ཨིན་མི་སྒང་ལས་འདི་བརྒྱ་ཆ་ལས་བརྒྱ་ཆ་མི་འགྱོ་ག་ཟེར། ག་ཅི་སྦེ་ཟེར་བ་ཅིན་འདི་སྤྱིར་བཏང་འབྲུག་པའི་མི་ག་ར་ལུ་ཕན་ཐོགས་ནི་གི་དོན་ལས་གཞི་བཙུགས་གནང་མི་འདི་ང་བཅས་ར་སྐྱིད་སྡུག་གི་ཕམ་འབྲུག་རྒྱལ་བཞི་པ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་ཨ་ནི་གིས་ཕན་ཐོགས་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ཨ་ནི་མཇུག་ར་ལགས་ལོ་ཚད་ཀྱི་ལྷོདཔ་ད་ལུ་དྲག་ཤོས་སྤ་རོ་གིས་ཞུ་མི་ལུ་འདི་ང་ཁ་སྐོང་བཀོད་དགོཔ་མེད། 2024གི་ཐོ་བལྟ་བ་ཅིན་ལོ་8ལས་མང་ཆེ་ཤི་རྐྱེན་བྱུང་མི་གི་ཨ་ལུ་གི་གྱངས་ཁ་འདི་5115ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་ལུ་སྟབས་མ་བདེཝ་ཐོནམ་ད་ལུ་འདི་ཨ་ནི་གི་ཕ་མ་འདི་ཚུ་ཡང་ང་བཅས་ཀྱིས་ནཱ་མཇལཝ་འདྲཝ་ཅིག་འབད་བ་ཅིན་མངམ་ར་ཏེ་གཡུས་ཁ་ལས་ཕར་བཞུགས་མི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཐོ་འདི་བལྟ་བ་ཅིན་ཌེཐ་རེཊ་འདི་ཡར་སེང་འགྱོ་སྟེ་ར་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ཧེལཐ་གི་སེཀ་ཊར་ནང་ལས་ཕར་ཡང་ཏེ་ག་དེ་སྦེ་ཡར་རྒྱས་འགྱོ་དོ་ག་ཟེར་མི་ཐུགས་ཁར་བསྣམ་དགོཔ་འདུག། ཏེ་ཨ་ནི་ད་རྒྱབ་སྐྱོར་འདི་ཐོབ་པ་ཅིན་ཁོ་ར་གི་ཕ་མ་ལུ་ཡང་སྟབས་བདེ་ནི་མས། དེ་འབདཝ་ད་མ་དངུལ་འདི་ག་དེམ་ཅིག་གུ་བཞག་ནི་ཨིན་ན། 150,000སྦེ་བཞག་ནི་ཨིན་ན་ཡང་50000རྐྱངམ་ཅིག་30རྐྱངམ་ཅིག་ཨ་ནི་འདི་ང་བཅས་ནཱ་ཚོགས་ཁང་ནང་ལུ་གསུང་གྲོས་གནང་སྟེ་གིས་སྦེ་ལོ་8ལས་མང་ཆེ་འདི་བསྟུན་གྲོས་རྐྱབ་པ་ལུ་མ་བཏུབ་ཅིག་མིན་འདུག་ཟེར་ཨ་ནེམ་ཅིག་ཞུ་ནི། གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཁྲི་འཛིན་ལགས། ལགས། ད་ག་ནཱ་ཆེ་བསྟོད་ཅན་གྱི་འཐུས་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ནང་ལུ་ཅིག་གསལ་དགོཔ་ཅིག་ག་ཅི་འདུག་གོ་ཟེར་བ་ཅིན་ད་ང་བཅས་ར་ད་ལྟོ་ཚུན་ཚོད་གྲོང་གསེབ་ཚེ་སྲོག་ཉེན་བཅོལ་འདི་ཏེ་བརྒྱ་ཆ་ལས་བརྒྱ་ཆ་མིན་འདུག་ཟེར། ཨ་ནི་འདི་ང་བཅས་ར་ཐོབ་ནི་འདི་ཡར་སེང་རྐྱབ་ད་པ་ཅིན་བརྒྱ་ཆ་ལས་བརྒྱ་ཆ་འགྱོ་འོང་ཟེར་མི་འདི་ད་ང་བཅས་ར་ཡར་ལས་མར་ལུ་སྙན་ཞུ་ནང་ལུ་ཡང་ཏེ་མ་བཏུབ་བཏུབ་སྦེ་ར་ཕུལ་གནང་སྟེ་དེ་ལས་ང་བཅས་ར་མི་སེར་ཡོངས་ཀྱིས་འབད་རུང་འདི་གོ་བ་འདི་ཕྱི་འགྱུར་སྦེ་བཞེས་ནི་མི་འོང་ཟེར། གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་ང་བཅས་ར་མི་དབང་མངའ་ཞབས་མཆོག་གིས་གསོལ་རས་འབད་ནི་འདི་གིས་འདི་ག་ར་ལུ་ཁྱབ་སྟེ་ར་ཡོད་ཟེར་ཞུ་ནི་ལགས། ཏེ་གདམ་ཁ་ཅན་གྱི་ཉེན་བཅོལ་འབད་བ་ཅིན་མེན་འདི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ཡོད་ཟེར་ཞུ་ནི། ད་རུང་ང་བཅས་ར་མི་སེར་ཚུ་གིས་ཏེ་འདི་མ་བཞེས་རུང་བཏུབ་ནི་འདྲས་མནོ་བའི་གི་ཏེ་མནོ་བསམ་ཡང་བཏང་སྟེ་འོང་། མར་ལས་མར་བདག་སྐྱོང་དང་འཛིན་སྐྱོང་ལུ་ཡང་ཏེ་འདི་གིས་སྦེ་བྱ་སྟབས་མ་བདེཝ་ཐོན་ནི་གི་ཏེ་ཉེན་ཁ་ཡང་འདུག་ཟེར་མནོ་སྦེ་ད་ལྟོ་གྲོང་གསེབ་ཚེ་སྲོག་ཉེན་བཅོལ་འདི་འབད་སྦེ་ཐོན་སོང་པ་ཅིན་བརྒྱ་ཆ་ལས་བརྒྱ་ཆ་གབ་གབ་བཟུམ་སྦེ་ར་ཕར་ལུ་མི་སེར་ང་བཅས་ར་མཇལ་ཏེ་འབད་རུང་འབུམ་དྲུག་ལྷགཔ་ཅིག་གིས་འདི་ལུ་བཅོལ་ཏེ་གིས་སྦེ་འདུག། ཏེ་འདི་མ་ལང་མི་འདི་ང་བཅས་ར་ཏེ་ཨ་ལུ་ཆུང་ཀུ་ལོ་8མན་ཆད་ལུ་ཏེ་ད་ལྟོ་མེད་ནི་འདི་གིས་སྦེ་ད་ཨ་ནི་གི་བརྒྱ་ཆ་ཐོན་མ་ཚུགས་མི་འདི་འདི་ལས་བརྟེན་ཏེ་གིས་སྦེ་ཨིན་ཟེར་ད་ཨ་ནི་ཅིག་གོ་བ་གསལ་དོ་ཟེར་ཞུ་ནི་ལགས། ད་གཞན་མི་འདི་ཚུ་ཏེ་ལྟ་མ་ང་བཅས་ར་ཚོགས་ཆུང་གིས་སྦེ་གསུང་གླེང་གནངམ་ད་ལུ་ཏེ་གབ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་ནཱ་ལས་ཕར་ང་བཅས་ར་འཐུས་མི་བཞི་དེ་ཅིག་གིས་ད་རུང་ར་གོ་སྐབས་བཞེས་ཏེ་གིས་སྦེ་འདུག། ད་ཨ་ནི་བཞི་ལས་ཏེ་ད་གཞན་མི་མི་ཐོན་འོང་མནོ་བའི་གི་རེ་བ་ཡོད་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་གོང་གི་འཐུས་མི་འདི་ཚུ་གིས་བཀོད་ད་པ་ཅིན་འདི་ལོག་སྟེ་ར་འདི་ནང་ལུ་ཏེ་བཀོད་དགོཔ་ཅིག་མ་མཇལ་ཟེར་ཏེ་ནཱ་བུ་གིས་ཐད་ཀར་ཏེ་བཀའ་སློབ་འདི་གུ་ར་གཙོ་བོ་བཏོན་གནང་ཟེར་ཞུ་ནི་ལགས། སྤུ་ན་ཁ་གི་ཆེ་བསྟོད་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས་མི་རྗེ་ཁྲི་འཛིན། ད་ཚེ་ཚད་ཉེན་བཅོལ་འདི་གི་ཐད་ཁར་ལྷོདཔ་ད་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་30000རེ་སྦེ། ཏེ་ད་ང་བཅས་ར་གྲོང་གསེབ་གཡུས་ཁ་ལས་ཕར་ལུ་འགྱོ་སྟེ་གིས་སྦེ་ཏེ་30000འདི་ཏེ་ད་ག་ནི་མེད་མས་ཟེར། ཏེ་གྲོང་གསེབ་གཡུས་ཁ་ལས་ཕར་འགྱོ་ལྟ་བའི་སྐབས་འདི་ལུ་ད་མི་ཤི་ས་རེ་འགྱོ་ཨ་ནི་སྦེ་ལྟ་བའི་སྐབས་སུ་ལུ་ད་ད་ཅི་ནཱ་འཐུས་མི་མཉམ་རུབ་ཚུ་གིས་ཞུ་དོ་བཟུམ་སྦེ་ཏེ་ད་གཅིག་ཁར་སྡོད་པའི་གི་བཤད་ཐོ་ར་ཏེ་ད་མ་གཞུང་ལས་དམ་བཅའ་འདི་གནང་ད་རུང་བཏུབ་པས་ཟེར། ཏེ་འདི་ག་ཅི་སླབ་ཨིན་ན་ཟེར་མནོ་བ་གིས་ཏེ་ད་ཚེ་སྲོག་ཉེན་བཅོལ་འདི་30000གུ་ལས་100050གནང་ནི་ཨིན་ཟེར་སླབ་སླབ་ཨིན་ཟེར། ཏེ་ད་འདི་དང་ཆ་འདྲ་འདི་དང་འབྲེལ་ཏེ་གིས་སྦེ་ཏེ་ད་ད་རེས་ང་བཅས་ར་གཞུང་སྐྱོང་ལས་དོན་ཚོགས་ཆུང་གིས་དེ་གུ་ལུ་གསུང་གྲོས་གནང་སྦེ་འབདཝ་ད་ལུ་ཏེ་ཡར་སེང་ཅིག་རྐྱབ་དགོཔ་སྦེ་ར་ཏེ་དེ་སྦེ་ཚུད་དེ་གིས་སྦེ་འདུག། དེ་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ལགས། དེ་འབདཝ་ད་ལུ་ད་ང་བཅས་རའི་ཚོགས་ཆུང་གི་ཁ་ཐུག་ལས་དེ་ཁར་ལུ་ཏེ་ཡར་སེང་འདི་ད་1000རྐྱབ་ནི་སྦེ། ཏེ་ད་རུང་གཞུང་གི་དམ་བཅའ་མི་སེར་ལུ་ བཀོད་དེ་གི་སྦེ་གནང་མི་འདི་100050་ཟེར་འབདཝ་ད་ལུ་དོ་རུང་དེ་ནང་ལུ་ནམ་རྒྱུན་ལུ་ཏེ་སྟབས་བདེཝ་མ་བདེཝ་རེ་མི་ཐོན་ག་ཟེར། ཏེ་ཨ་ནི་འབདཝ་ད་ལུ་ང་བཅས་ར་ཚོགས་ཆུང་གི་ཁ་ཐུག་ལས་འདི་ད་ལྟོ་ལས་ར་ཏེ་1050་སྦེ་ར་ཚུད་དེ་གི་སྦེ་གནང་ཚུགས་པ་ཅིན་ཟེར་ལགས། ཏེ་གཅིག་འདི་ད་ང་བཅས་ར་སྐྱེས་ལོ་འདི་ཨིན་མས། སྐྱེས་ལོ་འདི་བརྒལ་ཡར་ད་ལས་རྐྱངམ་ཅིག་ཨིན་ཟེརཝ་ད་ལུ་ཏེ་ད་ད་ཅི་མ་པ་འཐུས་མི་མཉམ་རོགས་ག་ར་གིས་ཞུ་ནི་ཏེ་དེ་ལུ་ཏེ་ང་ར་འབད་རུང་ད་མི་རྩིས་འདི་རྐྱབ་པའི་སྐབས་ལས་ར་ཏེ་ཚེ་སྲོག་ཉེན་བཅོལ་ནང་ལུ་ཚུདཔ་ཅིག་སྦེ་ར་ཏེ་དེའི་ལོ་ཚད་འདི་དེ་སྦེ་བཟོ་ཚུགས་པ་ཅིན་ལེགས་ཤོམ་འགྱོ་ནི་ཨིན་མས་ཟེར་ལགས། དེ་ལས་གཅིག་འདི་ད་བར་སྐབས་ཅིག་ཁར་ལུ་ད་2023་དབྱིན་ཟླ་9་པའི་ནང་ལུ་ཏེ་ད་RICBL གི་ཁ་ཐུག་ལས་སྦེ་འབྲུག་ཀུལ་ལའིཕ་ཨིན་ཤུ་རེནསི་ཟེར་འབྲུག་ཀུལ་ཚེ་སྲོག་གི་ཉེན་བཅོལ་གྱི་ཏེ་སི་ཀིམ་ཅིག་འགོ་བཙུགས་སྦེ་འབདཝ་ད་ལུ་ད་དེ་ཏེ་མ་པ་ད་ནཱ་ཌེ་ཊ་དང་འཁྲིལཝ་ད་ལུ་འདི་ཏེ་དེ་ཁར་ལུ་ད་RICB ལུ་གུས་ཕོག་པའི་གི་ཏེ་ཐོ་སྦེ་བཙུགས་ཏེ་གི་སྦེ་འདུག། ཨིན་རུང་ར་ད་ལྟོ་མི་སྡེ་ནང་ལུ་འདི་ག་ཅི་ལས་བརྟེན་ཏེ་གི་སྦེ་བཞག་དགོཔ་ཨིན་ན། འདི་ད་ལྟོ་འཕྲོ་མཐུད་དེ་ར་ཡོད་ག་ཟེར་བ་ཅིན་ཡ་འདི་ཅིག་བཙུགས་པར་འགྱོ་ཡི་ང་ལས་ད་འདི་བཞག་ད་ཡི་ཟེར། ཏེ་ད་འདི་ལ་ལུ་ཅིག་ཁྱིམ་ནང་ལུ་ཤི་རྐྱེན་བྱུང་སྟེ་གི་སྦེ་འབད་བ་ཅིན་ཏེ་དེ་ཚུ་འདི་ཏེ་ལེན་ཆེད་དུ་ཐོབ་ཆེད་དུ་ལགས། ད་ལ་ལུ་ཅིག་འདི་བཙུགས་ད་སྦེ་ཁྱིམ་ནང་ཤི་རྐྱེན་མ་བྱུང་ཐོབ་ལམ་མ་བྱུང་ད་ད་ལས་ཕར་འདི་མེད་ཟེརཝ་ད་ལུ་ག་དེ་སྦེ་ཨིན་ན་ཟེར་མི་འདི་ཏེ་རྒྱལ་ཁབ་ནང་ར་མི་སེར་ལུ་དེ་ཅིག་གོ་བརྡ་ལེགས་ཤོམ་སྦེ་འཕྲོད་མ་ཚུགས་པར་འདུག། ཏེ་དེ་ཅིག་གོ་བརྡ་ལེགས་ཤོམ་སྦེ་སྤེལ་དགོཔ་འདུག་ཟེར་ལགས། ཏེ་མཇུག་ར་ད་གཅིག་འདི་ང་བཅས་ར་ད་ཚེ་སྲོག་ཉེན་བཅོལ་གྱི་ལའིཕ་ཨིན་ཤུ་རེནསི་འདི་རྐྱབ་པའི་སྐབས་འདི་ལུ་ད་ག་ར་ཨང་ཅན་གྱི་ཨང་གནས་ཅན་གྱི་ཐོག་ལས་སྦེ་འབདཝ་ད་ལུ་ཨང་ཅན་གྱི་ཐོག་ལས་སྦེ་འབདཝ་ད་ལུ་ཏེ་ད་ཅི་དྲག་ཤོས་དབང་འདུས་ཀྱིས་ཞུ་དོ་བཟུམ་སྦེ་ད་ཉིནམ་གཅིག་དང་གཉིས་ཕར་ཕྱི་ཡར་སོང་སྟེ་འབད་རུང་ད་བསྡུ་ཡི་གི་དུས་ཚོད་འདི་གུ་ལས་ཕྱིསཔ་མས་ཟེར་མས་པ་ལགས། ཕྱིས་མི་འདི་མི་སེར་ལུ་ཁག་མིན་ནུག། མེད་མི་འདི་ག་ཅི་སྨོ་ཟེར་བ་ཅིན་ད་འདི་ག་ཨང་ཅན་གྱི་ཐོག་ལས་སྦེ་འབད་དགོཔ་ད་ལུ་ཏེ་སྐབས་འདི་ཏེ་སར་བར་མི་བཏུབ་པས་ཟེར། ལ་ལུ་ཅིག་ནང་མི་སེར་གྱིས་ཏེ་ལག་ལེན་འཐབ་མ་ཤེས། ཏི་རུ་ཡོད་དུས་ཚོད་འདི་གུ་བཙུགས་དགོ་པས་ཟེར་མནོ་འགྱོ་སྟེ་འབད་རུང་འཕྲུལ་ཆས་ཀྱིས་འཐུས་ཤོར་ཏེ་གི་སྦེ་སྡོད་དོ་ད་ལུ་དེ་ཚུ་ནང་ལུ་ཅིག་ཏེ་ད་མ་འོངས་པ་ལུ་དེ་ཚུ་གི་སྟབས་མ་བདེཝ་མ་བྱུང་ནི་གི་དོན་ལུ་ག་དེ་སྦེ་མཛད་དོ་ག་ཟེར་ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ར་སྤུ་ན་ཁ་ཆེ་མཐོ་ཅན་གྱི་འཐུས་མི་གིས་འདི་ནང་ལུ་དོན་ཚན་ཁག་གསུམ་དེ་ཅིག་ད་ཐད་ཀར་སྦེ་གསུངས་གནང་སྟེ་འདི་ལུ་ཡང་ཏེ་ནཱ་བུ་གིས་ཐུགས་ཁུར་ཅིག་མཛད་དེ་གི་སྦེ་ཏེ་མ་གཞི་གིས་ང་བཅས་ར་ཡོངས་རྫོགས་ཀྱི་ཏེ་སྙན་ཞུ་ནང་ལུ་ཡང་ཐོན་ཐོནམ་བཟུམ་ཅིག་ཡོད་དེ་ར་འབད་རུང་ད་འདི་ནང་ལུ་འབྲུག་ཀུལ་ཉེན་བཅོལ་གྱི་སྐོར་ལས་དེ་ལས་ང་བཅས་ར་ཏེ་30000་འདི་ད་མ་འགྲིག་པས། ཏེ་ག་ར་གིས་འདི་ལུ་ར་བཀའ་སློབ་གནང་སྟེ་ཟེར་ཞུ་ནི་ལགས། དེ་ལས་འདི་བཟུམ་སྦེ་ཏེ་ང་བཅས་ར་ཨ་ལོ་ར་འབད་དེ་འབད་རུང་ལོ་8་ཡན་ཆད་མེན་པར་ཏེ་ཡང་སྐྱེ་བའི་གི་སྒང་ལས་ར་མི་ཚེ་བཙུགས་པའི་སྒང་ལས་ར་ཟེར་མི་གི་ཏེ་བཀའ་སློབ་འདི་ཚུ་ཡང་གནང་སྟེ་ལགས། འདི་ཚུ་ཡང་ད་མ་པ་སྔོན་མ་ང་བཅས་ར་གི་ཚེ་སྲོག་ཉེན་བཅོལ་འདི་ཚུ་ལོ་8་ཡན་ཆད་བཟོ་ཡི་སྒང་གི་རྒྱབ་ཁུངས་འདི་ཚུ་ཡང་ཏེ་མ་པ་ཏེ་ནཱ་བུ་གིས་གསུངས་གནང་སྟེ་འདི་ཚུ་ཡང་ད་མ་འདི་ནང་ལུ་དུམ་གྲ་ཅིག་དོགས་སེལ་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་གཅིག་ཁར་ལུ་ད་མཇུག་གི་འཐུས་མི་གསུམ་འདི་མཇུག་བསྡུ་སྦེ་དེ་ལས་འབདན་ཚོགས་ཆུང་ལུ་ཕུལ་གེ་ཟེར་ཞུ་ནི་ལགས། བསམ་རྫོང་ཁག་གི་ཆེ་མཐོ་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། མི་རྗེ་ཁྲི་འཛིན་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ཨིན་ལགས། ཏེ་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ཁ་ཙ་ཏེ་གྲོང་གསེབ་ཉེན་བཅོལ་གྱི་ཏེ་སྙན་ཞུ་ཡོངས་སུ་རྫོགས་སྦེ་ཕུལ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་བཀའ་དྲིན་ཆེ་ཞུ་ནི་ཨིན་ལགས། ད་ང་བཅས་ནཱ་ཚོགས་མང་ལུ་ཞུ་དོ་བཟུམ་འབད་བ་ཅིན་ང་བཅས་རའི་རྒྱལ་ཁབ་འདི་ལྔ་པ་བདེ་སྐྱིད་ལྡན་པའི་གི་རྒྱལ་ཁབ་ཟེར་ཝེལ་ཕེར་སི་ཊེཊ་ཟེར་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ལུ་ང་བཅས་ཚེ་སྲོག་ཉེན་བཅོལ་གྱི་ལས་རིམ་འདི་ད་རེས་སྙན་ཞུ་ཕུལ་མི་དང་ང་བཅས་གསུང་གྲོས་གནང་མི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཁག་ཆེ་མི་ནང་ལས་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འབདཝ་ལས་བརྟེན་ཏེ་གིས་གནམ་མེད་ས་མེད་དམིགས་བསལ་དུ་འདི་གནམ་མེད་ས་མེད་ང་བཅས་ཏེ་གྲོང་གསེབ་ཀྱི་ཏེ་བཞུགས་མི་གི་ཏེ་ང་བཅས་ར་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་ཕན་ཐོགས་པའི་གི་ཏེ་ལས་རིམ་ཅིག་ཏེ་ཨིན་མས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་རའི་ཁ་ཐུག་ཞུ་དགོ་མི་འདི་ཡང་ཏེ་མ་པ་ང་བཅས་རའི་ཏེ་མི་ལུ་ཏེ་སྐྱེ་རྒ་ན་འཆི་གི་ཏེ་རྐྱེན་འོང་ནི་འདི་ཏེ་སྲིད་ལགས། ཨིནམ་ད་ལུ་ད་རེས་ཡོད་པའི་གི་མདུན་ལམ་ལུ་ཏེ་སེམས་ལས་བློ་གཏད་ཚུགས་པའི་གི་ཏེ་ཉེན་བཅོལ་གྱི་ལས་རིམ་ཅིག་ཡོད་པ་ཅིན་ང་བཅས་བློ་གཏད་ཚུགས་པ་ལས་བརྟེན་ཏེ་གིས་སྦེ་སེམས་ཡང་དགའ་ཏོག་ཏོ་སྦེ་སྡོད་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། གཉིས་པ་ཟེར་བ་ད་འཇིག་རྟེན་ཕ་རོལ་ཏུ་འགྱོ་བའི་སྒང་ལས་ཏེ་གནམ་མེད་ས་མེད་ཁག་ཆེ་བ་འདི་དགེ་བ་དགེ་རྩ་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་མཇུག་ལུ་ང་བཅས་དགེ་བ་དགེ་རྩ་ལུ་ལེགས་ཤོམ་སྦེ་ཏེ་བཏང་ཚུགས་པ་ཅིན་ཏེ་ཕྱི་མ་གི་ཚེ་ཕྱི་མ་ལམ་ལེགས་ཤོམ་འགྱོ་ནི་གི་འདི་ཏེ་ག་ར་འདི་ཉེན་བཅོལ་ལས་རིམ་ཐོག་ཁ་ལས་འབད་ཚུགས་ནི་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་མས་ཟེར་ཞུ་མི་འདི་ལས་བརྟེན་ཏེ་ཨིན་ལགས། ཏེ་ཚེ་སྲོག་ཉེན་བཅོལ་འབདཝ་ད་ལུ་ང་བཅས་ནཱ་ཏེ་རྒྱལ་ཁབ་ནང་ལུ་འབད་བ་ཅིན་ད་ཆོས་ཀྱི་དར་བའི་གི་རྒྱལ་ཁབ་འབདཝ་ལས་བརྟེན་ཏེ་གིས་སྦེ་ང་བཅས་སྐུ་རིམ་འདི་ཚུ་སྒྲུབ་འབདཝ་ད་ལུ་དེ་ཡང་ཧ་ལམ་ཚེ་སྲོག་ཉེན་བཅོལ་གྱི་ལས་རིམ་བཟུམ་ཅིག་ར་འགྱོཝ་མས་ཟེར་ཞུ་ནི་ལགས། རྐྱེན་བར་ཆད་སེལ་ནི་མས། ཨིནམ་ད་ལུ་ད་རེས་དེང་སང་གི་ཉེན་བཅོལ་གྱི་ལས་རིམ་འདི་ཏེ་1705་ལུ་སྦེ་ཏེ་འགོ་བཙུགས་ནུག་ཟེར་ཞུ་ནི་ལགས། དེ་ཡང་ལོན་ཌོན་རྒྱལ་ཁབ་ནང་ལུ་Amicable Society for Insurance, Perpetual Assurance གི་ནང་ལུ་ཁོང་ཏེ་ཝི་ལི་ཡམ་ཊེལ་བོཊ་དང་སར་ཐོ་མཱས་ཨེ་ལེན་དང་མི་གིས་དེ་ནང་ལུ་འགོ་བཙུགས་འབདཝ་ད་ལུ་ད་རེས་ཚུན་ཚོད་འབདཝ་ད་ལུ་ཏེ་གནམ་མེད་ས་མེད་རྒྱལ་ཁབ་སྤྱིར་བཏང་ཡར་རྒྱས་ཡར་སོང་ནུག་ཟེར་ཞུ་ནི་ལགས། རྒྱལ་སྤྱི་གི་གནས་ཚད་འབད་རུང་འདི་གནམ་མེད་ས་མེད་ཡོངས་གྲགས་ཅན་སྦེ་ཡར་སོང་ནུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་ཚོགས་ཆུང་ལུ་ཏེ་ཞུ་དོ་ཅིག་འབད་བ་ཅིན་ ད་རྒྱལ་སྤྱི་གི་གནས་ཚད་ནང་ལུ་ག་དེ་སྦེ་གཟིགས་ཅི་ག་ཟེར་མི་ཅིག་ཨིན་ཟེར་ཞུ་ནི་ལགས། དང་པ་ར། གཉིས་པ་ཟེརཝ་ད་ང་བཅས་རྒྱལ་ཁབ་ནང་ལུ་ཞིབ་འཚོལ་འདི་ཁྱབ་ཁུངས་ལྡན་ཏོག་ཏོ་སྦེ་ག་དེ་སྦེ་མཛད་ཅི་ག་ཟེར། ཨ་ནི་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ཞིབ་འཚོལ་ནང་ལུ་སྙན་ཞུ་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་རྫོང་ཁག་ཧ་ལམ་དབུས་ཕྱོགས་དང་ཏེ་དབུས་ལྷོ་ཕྱོགས་ཁ་ཐུག་ལས་རྐྱངམ་ཅིག་གསུང་གྲོས་གནང་དོ་བཟུམ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། སྤྱིར་བཏང་ང་བཅས་ར་ད་བྱང་ཕྱོགས་ཁ་ཐུག་ཤར་ཕྱོགས་ཁ་ཐུག་དང་ཏེ་ནུབ་ཕྱོགས་ཁ་ཐུག་གི་ཏེ་མི་སེར་འདི་ཚུ་ག་བསྟུན་ཏེ་འདི་ཚུ་ག་དེ་སྦེ་གནང་ཡི་ག་ཟེར་ཏེ་ཞུ་ནི་ཞུ་ནི་ལགས། ད་ཚེ་སྲོག་ཉེན་བཅོལ་གྱི་ལས་རིམ་ནང་ལུ་ལས་རིམ་དབྱེ་ཁག་མ་འདྲཝ་ལེ་ཤ་ར་འདུག་ཟེར་ཞུ་ནི་ལགས། ཨིན་མི་ནང་ལས་ད་རེས་ཀྱི་གནས་སྟངས་ནང་ལྷོདཔ་ད་ལུ་ད་ཚེ་སྲོག་ཉེན་བཅོལ་གྱི་ལས་རིམ་ནང་ལུ་ནཱ་བུ་འདི་ཚུ་གིས་ད་ཚོགས་ཆུང་ཁ་ཐུག་ལས་ཏེ་གྲོས་འདེབས་གསུངས་གནང་ནུག། ཨིནམ་ད་ལུ་འདི་ག་ལུ་དགོ་མི་ན་ཟེར་ཏེ་ཨ་ནི་ཅིག་བདེན་ཁུངས་ལེགས་ཤོམ་ཅིག་ཧ་གོ་མ་ཚུགས་ཞུ་ནི་ལགས། འདི་དུས་བཏབ་ཀྱི་ཚེ་སྲོག་ཉེན་བཅོལ་གྱི་ཨིན་ན། འདི་སྤྱིར་བཏང་གི་ང་བཅས་ཡུ་ནི་བར་སལ་གྱི་ཚེ་སྲོག་ཉེན་བཅོལ་གྱི་ཨིན་ན། ཡང་ན་འདི་ང་བཅས་ཧོལ་ལའིཕ་ཨིན་ཤུ་རེནསི་ཡོད་པ་ལགས། ཨ་ནི་བཟུམ་གྱི་ནང་ཨིན་ན་ག་དེ་ཨིན་ན་ཟེར་ཨ་ནི་ཅིག་ཁ་གསལ་སྦེ་གསུངས་གནང་ཚུགས་པ་ཅིན་འདི་གིས་ཏེ་ང་བཅས་འཐུས་མི་ཡོངས་ཐུགས་ཐག་བཅད་ནི་གི་དོན་ལུ་རྒྱབ་སྐྱོར་ཕུལ་ནི་གི་དོན་ལུ་གནམ་མེད་ས་མེད་ཕན་རླབས་ཆེ་ནི་མས་ཞུ་ནི་ལགས། ད་གསུམ་པ་ཟེརཝ་ད་ལུ་ད་བརྒྱ་ཆ་གི་ད་ལྕགས་སྒོ་གི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ད་ལྟོ་ཚུན་ཚོད་ང་བཅས་ཚེ་སྲོག་ཉེན་བཅོལ་འདི་ལྕགས་སྒོ་གི་བརྒྱ་ཆ་འབད་བ་ཅིན་45དང་55ཨིན་མས་ཞུ་ནི་ལགས། 195ང་བཅས་ད་རེས་ཕུལ་མི་ལོ་ལྟར་བཞིན་དུ་ཡང་ཏེ་ང་བཅས་ཚེ་སྲོག་ཉེན་བཅོལ་གྱི་བཙུགས་མི་འདི་བརྒྱ་ཆ་55འདི་གཞུང་གི་ལྷན་ཐབས་ཀྱིས་འཐུས་སྦེ་གནངམ་ཨིན་མས་ལགས། ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་87ད་ཅི་ཞུཝ་ཨིན་མས། ཨ་ནི་འདི་ང་བཅས་མི་སེར་ཁ་ཐུག་ལས་འདི་45ཨིན་མས་ལགས་བརྒྱ་ཆ། ཏེ་ནཱ་ལས་ཕར་ཏེ་འབུམ་གཅིག་དང་ཏེ་འབུམ་གཅིག་སྟོང་ཕྲག་50ཟེར་གསུངམ་ཨིན་མས། འདི་ནང་ལུ་བརྒྱ་ཆ་གི་དབྱེ་རིམ་འདི་ཚུ་དེ་སྦེ་ར་བཞག་ནི་ཨིན་ན་ཟེར། ཡང་བརྒྱ་ཆ་70དང་30སྦེ་བཟོ་མི་བཏུབ་ག། ཡང་80དང་20སྦེ་བཟོ་ཐབས་འདི་ཚུ་མེད་ག་ཟེར། དེ་གི་སྐོར་ལས་ཐུགས་བཞེད་ག་དེ་སྦེ་གནང་ཡི་ག་ཅིག་གསུང་གནང་ཟེར་ཞུ་ནི་ལགས། ཏེ་ཨ་ནི་གསུང་གནང་འབད་བ་ཅིན་ང་བཅས་ཧེང་སྐལ་ལྷག་པར་དུ་ང་བཅས་མི་སེར་ལུ་ཏེ་ད་ཅི་མངའ་འབངས་བདེ་སྐྱིད་ལྡན་པའི་གི་རྒྱལ་ཁབ་ཟེར་ཞུ་བཞིན་དུ་ཏེ་གནམ་མེད་ས་མེད་འདི་མིང་དང་སྦྲགས་ཏེ་གི་དོན་ཡང་འདི་ནང་ལུ་གཅིག་ཁར་སྦེ་ཏེ་འགྱོ་ཚུགས་ནི་མས་ཟེར་ཞུ་ནི་ལགས། ད་ལྔ་པ་ཟེརཝ་ད་ལུ་ཅིག་ད་ཚེ་སྲོག་ཉེན་བཅོལ་གྱི་ལས་རིམ་འདི་བཙུགས་ད་པ་ལགས། འདི་ང་བཅས་ལུ་ཕན་རླབས་ཆེ་ལགས། ཨིནམ་ད་ལུ་ད་རེས་གསར་པའི་གི་ཡོད་པའི་གི་ཚེ་སྲོག་ཉེན་བཅོལ་གྱི་ལས་རིམ་ནང་ལུ་མ་དངུལ་བསགས་ཏེ་སྡོད་འོང་ལགས། ཕར་ང་བཅས་ཏི་རུ་བཏབ་མི་འདི། ཨ་ནི་གི་ཐོག་ཁ་ལས་སྐྱིན་འགྲུལ་གྱི་ལས་རིམ་འདི་ཚུ་གི་སྐོར་ལས་ནཱ་བུ་འདི་ཚུ་གཟིགས་ཅི་ག་ཟེར། ཏེ་སྐྱིན་འགྲུལ་གནང་ཚུགས་པ་ཅིན་འདི་གིས་ད་རེས་སྡོདཔ་ད་ལུ་ཕན་ཐོགས་པའི་གི་ཏེ་ཕྱག་ལཱ་འདི་ཚུ་བྱ་བ་འདི་ཚུ་ལེ་ཤ་ཅིག་བརྩམས་ཚུགས། བརྩམས་ཚུགས་པ་གི་ཐོག་ཁ་ལས་ང་བཅས་འོང་འབབ་ད་ལས་ཕར་གྱི་བྱ་སྟབས་བདེཝ་མ་བདེཝ་འདི་ཚུ་སེལ་ནི་གི་འདི་སྐྱིན་འགྲུལ་གྱི་ཐོག་ཁ་ལས་ཏེ་ང་བཅས་ར་ཏེ་ལག་པར་ལུ་ཏི་རུ་ལྷོད་ནི་གི་ཏེ་གནས་སྐབས་དང་ཏེ་ལཱ་འདི་ཚུ་འབད་ཚུགས་ནི་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་འདི་ཚུ་སྐྱིན་འགྲུལ་གནང་ཐབས་ཅིག་ག་དེ་སྦེ་གཟིགས་ཅི་ག་ཟེར། དེ་ལས་འདི་དང་གཅིག་ཁར་ང་བཅས་གྲོས་འདེབས་ནང་ལུ་ཅིག་ང་བཅས་ད་ཅི་གསུངམ་ཨིན་མས། ཏེ་སྐྱེས་ལོ་ཏེ་ད་ལྟོ་ང་བཅས་ཀྱི་སྔོན་རྩིས་ཀྱི་ལས་རིམ་འདི་སྐྱེས་ལོ་8ལས་ཡར་ད་ཨིན་མས་ཟེར་ལགས། རོགས་ཚེ་སྲོག་ཉེན་བཅོལ་གྱི་ཏེ་ཡིག་ཚང་དང་གཅིག་ཁར་གསུང་གྲོས་གནང་འབདཝ་ད་ལུ་ང་བཅས་ཏེ་སྔོན་རྩིས་ཀྱི་ལས་རིམ་གསུང་གྲོས་གནང་འབདཝ་ད་ལུ་ཁོང་གིས་ཏེ་ལོ་2ལས་ཡར་འབད་རུང་ང་བཅས་ཀྱིས་བལྟ་མ་བཏུབ་མེད་ཟེར་གསུངམ་ཨིན་མས་ལགས། ཨ་ནི་འབདཝ་ད་ལུ་འདི་ཚུ་གི་ཏེ་བསྐྱར་ཞིབ་གནང་མི་གི་སྐབས་ལུ་ཏེ་གསུང་གྲོས་ག་དེ་སྦེ་ར་བྱུང་ཡི་ག་ཟེར་ད་ལྟོ་སྤྱིར་བཏང་གི་ཏེ་དེ་སྦེ་ང་རའི་ཁ་ཐུག་ལས་ཞུ་ཡི་ཞུ་ནི་ལགས། བཀའ་དྲིན་ཆེ་ལགས། གོ་སྐབས་གནང་། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ར་ས་བུམ་རྫོང་ཁག་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་འབད་དེ་འབད་རུང་ཡོངས་བསྡོམས་ཀྱི་བཀའ་སློབ་ཁག་ལྔ་དེ་ཅིག་ཏེ་འདི་ནང་ལུ་ནཱ་བུ་གསུང་གྲོས་གནངམ་ད་ལུ་ཏེ་དོགས་སེལ་རེ་དགོ་པའི་གི་ཏེ་བཀའ་སློབ་རེ་གནང་དེས་ཟེར་ཞུ་ནི། དེ་བཟུམ་སྦེ་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་གྱི་འདི་ཚུ་ཡང་ག་དེ་སྦེ་མཛད་ཡི་ག་ཟེར། འདི་དང་གཅིག་ཁར་ལུ་ཏེ་གྲོས་བསྟུན་ཞལ་འཛོམས་གནངམ་ད་གི་ས་གོ་གི་གདམ་ཁ་འདི་ཚུ་སྐོར་ལས་ཏེ་ཐུགས་ཁུར་ཅིག་གནང་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལགས་དེ་བཟུམ་སྦེ་ར་ཏེ་ང་བཅས་ར་ཧཱ་གི་ཆེ་མཐོ་ཅན་གྱི་འཐུས་མི་ཚོགས་ཁང་གི་ཁྲི་འཛིན་འོགམ་ལུ་ཏེ་གོ་སྐབས་ཕུལ་གེ་ལགས། ཞུ་ནི་གི་གོ་སྐབས་གནང་མི་ལུ་ཏེ་མི་རྗེ་ཁྲི་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་སྦེ་ཏེ་ང་བཅས་ར་ད་གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་ཏེ་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་གྱི་འདི་གུ་ལུ་མ་བཏུབ་བཏུབ་སྦེ་བསྐྱར་ཞིབ་འབད་དེ་འདི་གི་སྙན་ཞུ་ཚུ་ཡང་ནཱ་མ་བཏུབ་སྦེ་ཕུལ་མི་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་གསུང་གྲོས་ཀྱི་བཅུད་ཚུ་ག་དེ་སྦེ་ཉན་བལྟ་སྟེ་འབད་ཟེར་ཅི་རུང་ཏེ་དེ་ལས་ནཱ་བསྐྱར་ཞིབ་ཀྱི་སྙན་ཞུ་ཚོགས་ཁང་ནང་ཕུལ་ཏེ་གིས་སྦེ་ཏེ་ང་བཅས་ཀྱི་གདོང་ཁ་ལས་ཕར་བཀྲམ་སྟེ་ཡོད་མི་ནང་ལུ་ཡང་མཇལ་ཏེ་འབད་ཟེར་ཅི་རུང་བཅུད་ངོ་མ་འདི་ར་ཏེ་ད་ཚུན་ཚོད་ད་གྲོང་གསེབ་ཀྱི་ཏེ་ཚེ་སྲོག་ཉེན་བཅོལ་འདི་ཏེ་ད་ལྟོ་ཐོབ་ཐང་ཡོད་མི་འདི་གུ་གཞུང་གིས་གནང་སྟེ་ཡོད་མི་འདི་གུ་ལུ་ད་སེང་སྟེ་གིས་སྦེ་འབད་དགོཔ་འདུག་ཟེར་བའི་གི་ཏེ་གསུང་གྲོས་ཀྱི་བཅུད་འདི་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ག་དེ་སྦེ་དགོ་འབད་རུང་ད་ད་ལྟོ་ཏེ་ང་བཅས་མི་སེར་གྱི་ཁ་ཐུག་ལས་འབད་བ་ཅིན་ཏེ་དངུལ་ཀྲམ་87། ཏེ་ང་བཅས་ར་གཞུང་གི་ཁ་ཐུག་ལས་འབད་བ་ཅིན་108འབདཝ་ད་ལུ་199པི་རི་མི་ཡམ་འདི་ཨ་ནི་སྦེ་ཕུལ་དོ་པ་ལགས། ད་སྟོང་ཕྲག་30གུ་ལས་འབུམ་གཅིག་གུ་སེང་སྟེ་འབད་རུང་ཡང་ན་འབུམ་ཕྱེད་དང་གཉིས་གུ་སེང་སྟེ་འབད་ཟེར་ཅི་རུང་འདི་གུ་རག་འདི་ག་ཅི་ལེན་ནི་མས་ཟེར་བ་ཅིན་པི་རི་མི་ཡམ་འདི་གུ་རག་ལེན་ནི་མས་པ་ལགས། ད་ཨ་ནི་འབདཝ་ད་ཏེ་1975ལས་ཏེ་ད་ང་བཅས་ར་གི་འབྲུག་རྒྱལ་གཞུང་ཉེན་བཅོལ་ལས་འཛིན་གྱི་ཚད་འདི་ཏེ་གཞི་བཙུགས་འབད་ནུག་རྒྱལ་ཁབ་ནང་། ཏེ་ཨ་ནི་བཟུམ་སྦེ་2009ལུ་འབད་བ་ཅིན་ཏེ་འབྲུག་ཉེན་བཅོལ་ལས་འཛིན་ཚད་འདི་ཨིན་པས་ལགས། BIL ཨ་ནི་བཙུགས་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་ང་བཅས་ཀྱི་ཚེ་སྲོག་གི་ཉེན་བཅོལ་གྱི་ད་འབད་ཡོད་མི་འདི་འབད་ འབད་བ་ཅིན་འདི་ཏེ་ང་བཅས་ར་ད་འབྲུག་ཉེན་བཅོལ་འབྲུག་རྒྱལ་གཞུང་ཉེན་བཅོལ་ཚད་འཛིན་འདི་ཨིན་པས་ལགས། ཏེ་BIL་ལུ་འདི་ད་ད་ལྟོ་གོ་སྐབས་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ད་དེ་འབད་མ་ཚུགས་མི་འདི་ཏེ་ང་བཅས་ར་གི་ད་དངུལ་འབྲེལ་གྱི་ཞབས་ཏོག་གི་བཅའ་ཁྲིམས་2011་ཅན་མ་གི་ཏེ་དོན་ཚན་251་པའི་གི་ཁ་པར་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་private insurance company ག་ར་འབད་དེ་འབད་རུང་ཏེ་ཨ་ནི་ཇེ་ནེ་རལ་ཨིན་ཤུ་རེནསི་འདི་དང་ཏེ་ཚེ་སྲོག་གི་ཉེན་བཅོལ་འདི་གཉིས་གཅིག་ཁར་སྦེ་ཏེ་འབད་ནི་མེདཔ་སྦེ་ཨ་ནི་སྦེ་དགག་བཞག་བཀོད་དེ་འདུག་ཟེར་ཞུ་ནི། ཏེ་ཨ་ནི་ཅིག་ད་གཙོ་བོ་ར་ཚེ་སྲོག་ཉེན་བཅོལ་འདི་ཡར་སེང་འབདཝ་ད་ལུ་གཙོ་བོ་ར་ད་ཨ་ནི་པི་རི་མི་ཡམ་བཏབ་ཚུགས་དང་མ་ཚུགས་ལུ་རག་ལས་ནི་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ད་ལྟོ་RICBL་རྐྱངམ་གཅིག་གིས་ཏེ་ཚེ་སྲོག་ཉེན་བཅོལ་འདི་འབདཝ་མས། BIL་ལུ་འདི་གོ་སྐབས་མིན་འདུག་ལགས། ད་ཨ་ནི་ང་བཅས་ར་གི་མར་ཀེཊ་ནང་ལུ་ཏེ་ད་དོ་འགྲན་འབད་མི་ཅིག་འགྲན་བསྡུར་འབད་མི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་པི་རི་མི་ཡམ་འདི་མར་འབབ་འོང་ནི་མས་པ་ལགས། འགྲན་བསྡུར་འབད་བའི་སྒང་ལས། ཏེ་ཨ་ནི་འབད་ནི་འདི་གིས་ཏེ་ད་ལྟོ་མ་པ་རུང་ནཱ་ཚོགས་ཆུང་གི་ཁ་ཐུག་ལས་ཏེ་གནམ་མེད་ས་མེད་ཐུགས་རྗེ་ལེགས་ཤོམ་སྦེ་གནང་སྟེ་གིས་སྦེ་བཅའ་ཁྲིམས་འདི་ཚུ་ནང་ཕར་ག་དེ་སྦེ་ཡོདཔ་ཨིན་ན་ལེགས་ཤོམ་སྦེ་མཇལ། ཏེ་ཁོང་ར་གིས་ནཱ་ཏེ་ད་ཞིབ་རྟོག་འདི་ཚུ་ནང་ལས་ཕར་ཁ་གསལ་སྦེ་བཙུགས་ཏེ་འདུག་ཟེར་ཞུ་ནི། ཏེ་ཨིན་དེ་འབད་རུང་ད་ང་རའི་ཁ་ཐུག་ལས་འདི་ནང་ལུ་ལོགས་སུ་ཅིག་སྦེ་ཞུ་དགོ་མི་འདི་ད་ལྟོ་གི་གསུང་གྲོས་བཅུད་འདི་མང་ཤོས་ར་གསན་དགོ་པས་གསན་དགོ་པས་ཟེར་ར་ཐུགས་རྗེ་གནང་། དེ་འབདཝ་ད་ལུ་ད་ཨ་ནི་གསན་ཏེ་ཕུལཝ་ད་ལུ་འདི་ནང་ལུ་པི་རི་མི་ཡམ་འདི་ཉུང་སུ་ཅིག་སྦེ་ལེན། དེ་འབདཝ་ད་ཕར་ལུ་ཚེ་སྲོག་ཉེན་བཅོལ་འདི་གི་ཐད་ཁར་ལྷོདཔ་ད་མི་སེར་ལུ་མང་སུ་ཅིག་སྦེ་སྤྲོད་ནི་གི་ཐབས་ལམ་འདི་ད་ཅི་འདི་འགྲན་བསྡུར་འབད་དགོཔ་འདི་ར་ཁག་ཆེ་ཟེར། ཏེ་ཨ་ནི་འབད་ནི་འདི་གིས་ཏེ་ད་ལྟོ་ནཱ་ཚོགས་ཆུང་གིས་བཀོད་ཡོད་མི་འདི་ལུ་རྒྱབ་སྐྱོར་ཡོདཔ་མ་ཚད་ད་ཨ་ནི་དངུལ་འབྲེལ་ཞབས་ཏོག་གི་བཅའ་ཁྲིམས་2011་ཅན་མའི་གི་དོན་ཚན་251་པའི་ཁ་པར་འདི་ཏེ་བསྒྱུར་བཅོས་མ་འབདཝ་འདྲཝ་ཅིག་འབད་བ་ཅིན་འཕྲི་སྣོན་མ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ད་ང་བཅས་ར་གི་BIL Bhutan Insurance Limited ལུ་ཏེ་འདི་ནང་ལུ་གོ་སྐབས་འདི་དཀོན་སུ་ཅིག་འོང་ནི་མས་ཞུ་ནི། ཏེ་ཨ་ནི་ཅིག་ཏེ་ཚོགས་ཆུང་གི་ཁ་ཐུག་ལས་ད་ང་བཅས་རའི་ནངས་པ་གནངས་ཚེ་གི་སི་ཊེ་ཊི་ཇིཀ་པི་ལེ་ནིང་ནང་ཕར་བཙུགས་ནི་གི་ཐབས་ལམ་དང་ཐུགས་བཞེད་ཚུ་ག་དེ་སྦེ་གནང་དོ་ག། ཏེ་འདི་ཚུ་འཕྲལ་མགྱོགས་ར་འབད་ནི་གི་ཏེ་འཆར་གཞི་ཚུ་ག་དེ་སྦེ་ཡོད་ག་མེད་ག་ཅིག་ཏེ་ནཱ་ཐུགས་ཐག་ཅིག་ལེགས་ཤོམ་སྦེ་ཅིག་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་དེ་སྦེ་ཞུ་ནི་ལགས། ད་གཅིག་འདི་ང་བཅས་ར་ད་ལྟོ་གི་ལམ་ལུགས་ནང་ག་དེ་སྦེ་འདུག་ཟེར་བ་ཅིན་ཏེ་ཚེ་སྲོག་ཉེན་བཅོལ་འདི་སྐྱེས་ལོ་8་ལས་ཡར་ཆད་ཨིན་མས་པ་ལགས། ཏེ་ཨ་ནི་ཅིག་ང་གིས་ཕར་དང་ཚུར་དྲིས་བལྟ་ཡི་ལགས། ཏེ་ང་ར་གིས་དུམ་གྲ་ཅིག་འདི་ནང་ལུ་མ་གཞི་ཡར་ལས་ཁྲི་འཛིན་གྱིས་བཀའ་གནང་ཚར་ཡི། ལོག་ཅི་ལོག་ཅི་ཞུ་དགོཔ་མིན་འདུག་ཟེར། ཏེ་ཨིན་དེ་འབད་རུང་ད་ལྟོ་ཆུང་ཀུ་ཅིག་ཞུ་དགོ་མི་འདི་ང་ར་གིས་རྒན་ཤོས་དག་པ་ཅིག་ལུ་དྲིས་ཏེ་བལྟ། གཡུས་ཁ་གི་ལམ་ལུགས་སྲོལ་ཚུ་དྲིས་བལྟ་འབདཝ་ད་ད་ལྟོ་སྐྱེས་ལོ་8་ཡན་ཆད་སྦེ་བཞག་དགོ་མི་འདི་ང་བཅས་འབྲུག་རྒྱལ་ཁབ་ནང་ལུ་ད་མི་ཚེ་ལས་འདསཔ་ད་ལུ་མེ་བྱ་འབད་ས་གི་སྲོལ་འདི་སྐྱེས་ལོ་9་ལས་ཡར་བཏབ་ཧེ་མ་འབད་བ་ཅིན་དེ་སྦེ་ཨིན་ཟེར་མས་པ་ལགས། ཏེ་ཨ་ནི་འབདཝ་ད་གལ་སྲིད་ག་དེམ་ཅིག་སྦེ་ཨ་ལུ་ལོ་8་ནང་ལུ་ཤི་རྐྱེན་བྱུང་སོང་པ་ཅིན་ཏེ་ལུགས་སྲོལ་ལས་སྦེ་ང་བཅས་ར་གིས་ལོ་9་གི་རྩིས་རྐྱབ་སྟེ་འདི་ནང་ལུ་ཏེ་དཀར་འབད་རུང་ནག་འབད་རུང་བྲེ་གང་དེ་ཅིག་ཁ་སྐོང་རྐྱབ་བླུགས་འབད་ཞིནམ་ལས་ཏེ་མེ་བྱ་འབད་བའི་གི་སྲོལ་དེ་སྦེ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་གུ་གཞི་བཞག་སྟེ་གིས་སྦེ་ཧེ་མ་འབད་བ་ཅིན་སྐྱེས་ལོ་8་གུ་ལུ་ཏེ་བཞག་བཞགཔ་འོང་ནི་མས་ཟེར། ཏེ་ཨིན་དེ་འབད་ཟེར་ཅི་རུང་ང་བཅས་ར་ད་ནང་པའི་གི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་ནང་པའི་གི་ལུགས་ལས་བརྩི་མཐོང་ཅིག་ག་ཅི་ཡོད་ཟེར་བ་ཅིན་ཚེ་ད་ལྟོ་ཤི་ཞིནམ་ལས་སྐྱེ་བ་ཕྱི་མ་འདི་ཡོད་ཟེར་དེ་སྦེ་ར་ཨིན་པས་ལགས། ཏེ་ཨ་ནི་འབདཝ་ད་ད་སྐྱེ་བ་ཕྱི་མ་ལུ་ལེགས་ཤོམ་ཅིག་སྦེ་སྐྱེ་བཅུག་གེ་ཟེར། ཏེ་མཐར་ཐུག་སངས་རྒྱས་ཀྱི་གོ་འཕང་འདི་མ་ཐོབ་སྟེ་འབད་ཟེར་ཅི་རུང་ཏེ་ལྷ་དང་མིའི་གོ་འཕང་ཅིག་ལུ་ཏེ་ཐོབ་ཚུགསཔ་ཅིག་སྦེ་འབད་གེ་ཟེར་མནོ་བསམ་བཏང་ཞིནམ་ལས་བརྟུལ་ཞུགས་སྡོད་མི་ཚུ་གི་དགེ་རྩ་འདི་རྩ་འགེངས་འབདཝ་མས་པ་ལགས། ཏེ་ཨ་ནི་དགེ་རྩ་འདི་རྩ་འགེངས་དུམ་གྲ་ཅིག་འབད་འབདཝ་ད་དེ་ལམ་ལུགས་དང་འཁྲིལཝ་ད་ལུ་ཏེ་ང་བཅས་ར་མི་རྒན་ཤོས་བཟུམ་སྦེ་ཏེ་མ་ཉིནམ་དང་པ་ལས་འགོ་བཟུང་སྟེ་གིས་སྦེ་ཏེ་ཉིན་གྲངས་49་ཚུན་ཚོད་སྦེ་གི་འབད་སྲོལ་གྱི་ཨ་ལུ་གི་སྲོལ་འདི་མ་དགོ། ཏེ་ཨིན་དེ་འབད་རུང་ད་རེས་རང་སོ་གི་འབྱོར་པ་དང་འཁྲིལ་ཏེ་འབདཝ་ད་ལུ་ཏེ་འདི་ཚུ་འབད་ཐངས་ཀྱི་ལམ་ལུགས་སྲོལ་ཅིག་ཏེ་སོ་སོ་སྦེ་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་ད་རེས་སྐྱེས་ལོ་8་ཀྱི་མན་ཆད་ཚུན་ཚོད་ལས་ཏེ་ནཱ་ལས་ཕར་བལྟ་དགོཔ་ཚུ་འདུག། ཏེ་གནང་དགོཔ་འདུག་ཟེརཝ་ད་ལས་ཏེ་དང་པ་ཅིག་ང་བཅས་ར་གི་ལམ་ལུགས་སྲོལ་འདི་ལུ་ག་དེ་སྦེ་ཡོདཔ་ཨིན་ན་དབྱེ་བ་ཅིག་དཔྱད་དགོཔ་ཁག་ཆེ། གཉིས་པ་ཅིག་ལུ་འདི་ཚུ་ཕུལཝ་ད་ལུ་ཏེ་ད་ཅི་ནཱ་གསང་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་གིས་ཞུ་དོ་བཟུམ་ཨིན་པས། ང་བཅས་ར་མི་སེར་གྱི་ཁ་ཐུག་ལས་བརྒྱ་ཆ་45། གཞུང་གི་ཁ་ཐུག་ལས་55་སྦེ་འབདཝ་ད་ད་ཨ་ནི་ཚུ་ནང་འབདཝ་ད་ལུ་ད་ཕུལ་ཚུགསཔ་དང་མ་ཚུགསཔ་ཀྱི་དེ་ལས་བལྟ་དགོཔ་ཁག་ཆེ་ཟེར་ཞུ་ནི། ད་གཙོ་བོ་ར་འདི་ནང་ལུ་རྒྱ་ཆེ་ཤོས་ཅིག་ང་བཅས་གཞུང་གིས་འབད་འབདཝ་ད་ཏེ་གཞུང་གི་མ་དངུལ་འདི་ག་ཏེ་ལས་འོང་དོ་ཟེར་བ་ཅིན་གཙོ་བོ་ར་ད་ང་བཅས་ར་གློག་མེ་འཕྲུལ་ཁང་ཨིན་པས། ཁྲལ་བསྡུ་ལེན་ནང་ལས་ཨིན་པས། དེ་བཟུམ་སྦེ་ལྟ་བཤལ་ལས་ཨིན་པས། སོ་ནམ་གྱི་ཏེ་འདི་ནང་ལས་བརྟེན་ཏེ་ཨིན་པས། ཏེ་ཨ་ནི་ཚུ་ནང་ལས་ཟད་འགྲོ་འགྱོ་དགོཔ་ལེ་ཤ་ཅིག་འདུག། ཏེ་ཨ་ནི་ཚུ་གཙོ་བོ་ར་ད་གཞུང་གི་ཁ་ཐུག་ལས་ཏེ་མ་དངུལ་ཚུ་འདི་ནང་ལུ་བཏང་ཚུགསཔ་དང་མ་ཚུགསཔ་འདི་ཚུ་འོས་འབབ་ཚུ་ཏེ་ལེགས་ཤོམ་སྦེ་གཟིགས་དགོཔ་ཅིག་འདུག་ཟེར་ང་རའི་ཁ་ཐུག་ལས་ཏེ་དྲན་གསོ་དང་འདྲཝ་ཅིག་སྦེ་བསམ་འཆར་སྦེ་ཞུཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ཚོགས་ཁང་གི་ཁྲི་འཛིན་འོགམ་ལུ་ཏེ་འདི་ནང་ལུ་ཚོགས་ཆུང་ལུ་ཧེང་སྐལ་ར་ཕན་རླབས་ཆེ་ནི་གི་དོན་ལུ་ བཀའ་སློབ་ཁག་གསུམ་དེ་ཅིག་གནང་སྟེ་ད་འདི་ཚུ་ཡང་ད་མ་གསུང་གླེང་ནང་ལུ་ཡང་ཧིང་སངས་ས་འགྱོ་འོང་ག་མི་ཤེས་ཟེར་ཞུ་ནི་ལགས། ད་ང་བཅས་ར་ད་ལྟོ་སྤྱིར་བཏང་གི་ཐུགས་འཆར་གྱི་མཇུག་ཅིག་ཕུལ་གེ་ལགས། དེ་ལས་སྦེ་ང་གིས་ནཱ་ཚོགས་ཆུང་ལུ་ཕུལ་གེ་ཟེར་ཞུ་ནི། མ་གཞི་གི་འདི་ནང་ལུ་ད་སྤྱིར་བཏང་གི་ཐུགས་འཆར་མཇུག་གི་འཐུས་མི་འདི་ལུ་ཕུལ་བའི་སྒང་ལས་ཡོངས་བསྡོམས་ཀྱི་འཐུས་མི་11་དེ་ཅིག་གིས་གོ་སྐབས་བཞེས་ཅི་ཟེར། དེ་འབདཝ་ལས་བརྟེན་ང་ར་བློ་སྤོབས་ག་ཅི་ཐོབ་ཅི་ཟེར་བ་ཅིན་ད་མ་ནཱ་ལས་མར་དོན་ཚན་ནང་ལས་ཕར་འགྱོ་རུང་ད་ཅི་ཡང་སྤྱིར་བཏང་ནང་ལུ་ཧ་ལམ་ཅིག་གབ་སོང་ནི་འདི་གིས་འདི་ལུ་ཡང་ཕན་རླབས་ཆེ་འོང་ནི་གི་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ད་མཇུག་ར་གཞལམ་སྒང་གི་ཆེ་མཐོ་ཅན་གྱི་འཐུས་མི་གིས་ཏེ་འདི་ནང་ལུ་བཀའ་སློབ་གནང་སྟེ་བཀའ་དྲིན་བསྐྱང་གནང་ལགས། གོ་སྐབས་ཕུལ་གེ་ལགས། མི་རྗེ་ཁྲི་འཛིན་གྱིས་ད་སྤྱིར་བཏང་གི་ད་མཇུག་གི་བསམ་འཆར་བཀོད་ནི་གི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། གཞན་དེ་བཞིན་ཏེ་ད་མི་ཞུ་ཟེར་མནོ་སྦེ་སྡོད་ཡི་ལགས། ཨིན་དེ་ར་འབད་རུང་ར་ཏེ་སྤྱིར་བཏང་གི་བསམ་འཆར་ང་བཅས་ར་གི་འཐུས་མི་ཡོངས་ཀྱིས་ཏེ་གཅིག་ཤུལ་གཉིས་ཤུལ་སྦེ་སྦེ་ཏེ་ཐུགས་འཆར་བཀོདཔ་ད་ལུ་ཏེ་ང་ར་དུམ་གྲ་ཅིག་ཏེ་མགུ་འཐོམས་ཞིནམ་ལས་ཏེ་མ་ཞུ་ཏེ་ཐབས་མེདཔ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ཡང་ད་ངེ་གི་ཧོངས་ཏོ་ལས་འབད་བ་ཅིན་ད་སྤྱིར་བཏང་གི་བསམ་འཆར་ཟེར་མི་འདི་ད་ཚོགས་ཆུང་གི་ད་ཕྱག་ལཱ་གནང་གནངམ་གི་ད་ཡོངས་རྫོགས་ཀྱི་སྙན་ཞུ་འདི་ད་ང་བཅས་ག་ར་ལུ་ར་བཀྲམ་སྤེལ་མཛད་གནང་ཡི་ལགས། ད་འདི་ནང་ལུ་དོན་ཚན་དང་པ་ལས་དོན་ཚན་དྲུག་ཚུན་ཚོད་རུང་གསལ་རི་རི་སྦེ་ལེགས་ཤོམ་སྦེ་ར་བཀོད་དེ་འདུག་ཟེར་ལགས། ཏེ་འདི་ནང་ལུ་ཡང་ད་ཁོང་གི་ཕྱག་ལཱ་འདི་ཚུ་ཏེ་ད་ཞིབ་འཚོལ་འབད་རུང་ར་མ་བཏུབ་བཏུབ་སྦེ་གནང་། ཏེ་འདི་ནང་ལུ་ཞིབ་འཚོལ་དང་གཅིག་ཁར་ལུ་ཏེ་གནད་དོན་འདི་ཚུ་ཡང་ཏེ་ཌེ་ཊ་ཌི་རི་ཝེན་སྦེ་སྦེ་ལེགས་ཤོམ་སྦེ་ར་བཀོད་གནང་ནུག། ཏེ་དེ་ལས་དུས་ཚོད་དང་འཁྲིལ་ཏེ་ད་ཊའིམ་ལི་རི་བིའུ་ཨིན་པས་ཟེར་མི་འདི་ཏེ་ང་གིས་ཨ་ནི་སྦེ་མཇལ་ཚུགསཔ་ཅིག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ད་འདི་ནང་ལུ་ད་དོན་ཚན་དང་པ་ལས་ང་བཅས་ར་གི་ད་དོན་ཚན་དྲུག་ཚུན་ཚོད་ལྟ་མ་ཏེ་ད་རེ་རེ་བཞིན་དུ་སྦེ་སྦེ་ད་འདི་ནང་ལུ་ད་ང་བཅས་ར་གིས་ད་གསུང་གྲོས་གནང་ནི་ཨིན་པ་ཅིན་ད་སྤྱིར་བཏང་གི་བསམ་འཆར་ནང་ལུ་འདི་འདི་ནང་གབ་མ་ཚུགས་པའི་གི་གནད་དོན་ཡོད་པ་ཅིན་རྐྱངམ་ཅིག་ཞུ་ནི་ཨིནམ་འདྲས་ཟེར་མནོ་སྟེ་ཏེ་ང་ཏེ་གོ་སྐབས་འདི་མ་ལེནམ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་གསུང་གྲོས་གནང་མ་པ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ལགས། དགའ་བསུ་བསྐྱེད་དགོ་པས། ཏེ་ད་དོན་ཚན་དང་པ་ལས་ད་དོན་ཚན་དྲུག་པ་ཚུན་ཚོད་འདི་འདི་ད་ཡུདཔ་ཅིག་ག་ར་ཏེ་འདི་ནང་ལུ་ད་བསམ་འཆར་འདི་ཚུ་བཀོད་པའི་སྒང་ལས་ལྟ་མ་མཇུག་མཐའ་མཇུག་ལུ་འདི་ད་ང་བཅས་ར་གི་བཅུད་ངོ་མ་འདི་ད་གསུང་གྲོས་ཀྱི་གཞི་འདི་ད་ག་ཅི་ལུ་བཞག་ན་ཟེར་གི་ཏེ་མནོ་བསམ་ཅིག་ཡང་ཏེ་མཇུག་ཏེ་རྒྱབ་ལུ་སྡོད་འབདཝ་ད་ཏེ་མནོ་བསམ་ཨ་ནི་བཟུམ་ཅིག་ཡང་ཏེ་བཏང་སྟེ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཞུ་ནི་གནམ་མེད་ས་མེད་ཅིག་ག་ནི་ཡང་མེད་ལགས། ཏེ་ཨ་ནེམ་ཅིག་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ལྟོ་འཐུས་མི་གིས་ད་ང་བཅས་ར་ཚོགས་མང་ལུ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཨིན་མས་ཟེར་ཞུ་ནི། སྤྱིར་བཏང་གི་ཐུགས་འཆར་ཟེར་ག་ལས་ད་ཅི་ནཱ་ལས་མར་ལུ་ད་ང་བཅས་ར་ཨ་ལོ་ལོ་8་ལས་ཡན་ཆད་མེན་པར་ཞིནམ་ད་ལུ་8་ཀྱི་མན་ཆད་བཙུགས་དགོ་པ་ཅིན་ཟེར། ད་ཨ་ནི་བཙུགས་པ་ཅིན་འདི་ནང་གི་གནས་སྡུད་འདི་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་སྤྱི་ལོ་2024་གི་གནས་སྡུད་འབད་བ་ཅིན་993་འདུག་ཟེར། ད་ཨ་ནི་993་གྱི་ནང་འཁོད་ནང་ལུ་ཤི་རྐྱེན་ག་དེམ་ཅིག་བྱུང་ཡི་ག་ཟེར་ཨ་ནི་དབྱེ་བ་ཕྱེ་དགོ་པའི་གི་གནས་སྡུད་འདི་ཚུ་དགོ་པའི་གི་སྤྱིར་བཏང་ཏེ་དེ་སྦེ་བཀོད་གནང་དེས་ཟེར་ཞུ་ནི་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ད་ཡར་ལས་མར་སྤྱིར་བཏང་གི་གནས་སྟངས་འདི་ད་ཐུགས་འཆར་འདི་བཀོད་པའི་སྒང་ལས་ཧ་ལམ་དོན་ཚན་ག་ར་ནང་ལུ་གབ་སོང་ནི་འདི་གིས་ལྟ་མ་ང་བཅས་ར་དོན་ཚན་རེ་རེ་བཞིན་དུ་འགྱོཝ་ད་ལུ་ཕན་རླབས་ཆེ་ནི་མས་ཟེར། ད་མ་པ་མགུ་མ་འཐོམ་འོང་ནི་གི་ད་རེ་བ་དེ་སྦེ་ར་བསྐྱེད་དོ་ཟེར་ཞུ་ནི། ད་དེ་འབདཝ་ལས་བརྟེན་ཏེ་གིས་སྦེ་འདི་ནང་ལུ་ཚོགས་མང་ལུ་ཐུགས་ཀྱི་དྲན་གསོ་གནང་མི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལས་མར་ང་བཅས་ར་ཚོགས་ཆུང་གི་ཁ་ཐུག་ལས་ད་ནཱ་ལས་མར་འཐུས་མི་ཏེ་མ་པ་ད་ལྟོ་རུང་གཞལམ་སྒང་གི་ཁ་ཐུག་ལས་འདི་ཐུགས་འཆར་རྐྱངམ་ཅིག་ཨིན་མས། དོགས་སེལ་ད་ཧ་ལམ་འཐུས་མི་10་དེ་ཅིག་གིས་ར་དོགས་སེལ་འདུག་ལགས། ལ་ལུ་ཅིག་ཕར་ཡོད་པའི་གི་དོན་ཚན་གུ་ལུ་དོགས་སེལ་འདུག། ལ་ལུ་ཅིག་འདི་ནང་ལུ་དོན་ཚན་ནང་ལུ་མ་ཚུད་མི་ད་གནས་སྡུད་དགོ་པའི་གི་དོགས་སེལ་འདི་ཚུ་ཡང་འདུག། དཔྱེ་འབད་བ་ཅིན་ད་རུང་ང་བཅས་ར་གི་ཨེ་ཤི་ཡན་རྒྱལ་ཁབ་ལ་ལུ་ནང་ལས་ཕར་འབད་བ་ཅིན་ཚེ་སྲོག་ཉེན་བཅོལ་ནང་ལུ་བཅའ་མར་གཏོགས་མི་གི་བརྒྱ་ཆ་འབད་བ་ཅིན་3་དེ་ཅིག་ར་ཨིན་མས་ཟེར། དེ་བཟུམ་སྦེ་ལ་ལུ་ཕར་ལས་ཕར་གྱི་རྒྱལ་སྤྱི་གི་གནས་ཚད་ནང་ལས་ཕར་འབད་བ་ཅིན་རང་རང་སོ་སོ་གི་གནས་སྡུད་འདི་ཚུ་འདུག། འདི་ཚུ་ཡང་རྒྱབ་ཁུངས་ག་དེ་སྦེ་འདུག་ག་ཟེར་བའི་གི་གནས་ཚད་འདི་ཚུ་ཡང་བཀོད་གནང་སྟེ་གིས་སྦེ་ཡོད་པ་གིས་མ་ཚད། ད་ནཱ་ལས་ཕར་ལུ་ལོ་8་ཡན་ཆད་འབད་དགོ་མི་དང་ཡང་འབད་མ་དགོ་པའི་གི་གནས་སྡུད་འདི་ཚུ་གྲྭ་ཚང་ལྷན་ཚོགས་དང་གཅིག་ཁར་ལུ་ནཱ་བུ་གིས་གྲོས་བསྟུན་རེ་གནང་སྟེ་གིས་སྦེ་བཀའ་སློབ་ག་དེ་སྦེ་ཞུ་ཡི་ག་ཟེར། དེ་ལས་འདི་བཟུམ་སྦེ་ནཱ་ལས་ཕར་ལུ་ད་གལ་སྲིད་ མི་སེར་གྱི་ནང་ལས་ཕུལ་མི་འདི་དང་གཞུང་གིས་ཕུལ་མི་འདི་ཡར་སེང་འབད། ཕར་ལས་ཚེ་སྲོག་ཉེན་བཅོལ་འདི་ཡར་སེང་འདི་འབད་དཔ་འདྲཝ་ཅིག་འབད་བ་ཅིན་འདི་གི་ཅ་དགོ་གི་རིམ་པ་འདི་ཚུ་ནང་ལུ་སྔོན་མ་བཟུམ་སྦེ་ར་45་དང་55་སྦེ་ར་བཞག་ན་ཡང་ནཱ་ལས་ཕར་ལུ་ཏེ་ཅ་དགོ་འདི་ཚུ་ཡང་30་དང་70་80་དང་20་འབད་བའི་གི་གནས་སྟངས་འདི་ཚུ་ཡང་ནཱ་བུ་གི་ཐུགས་ཁར་ལུ་ག་དེ་སྦེ་བསྣམས་ཡི་ག་ཟེར་བའི་གི་ཏེ་ད་ཐུགས་འཆར་འདི་ཚུ་ཡང་བཀོད་གནང་དེས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་ལྟོ་ང་གིས་སྤྱིར་བཏང་སྦེ་ཏེ་ད་ཐུགས་འཆར་ཞུ་ཞུཝ་འབད་ནི་འདི་གིས་ཏེ་ཚོགས་དམངས་ཀྱིས་བཀོད་མི་འདི་ཚུ་ཡང་ཏེ་ང་བཅས་ར་ཚོགས་ཆུང་གི་ཁ་ཐུག་ལས་ཐོ་བཀོད་གནང་ནུག་སྨོ། དེ་འབདཝ་ལས་བརྟེན་ད་ཚོགས་ཆུང་ལུ་འདི་གི་དོགས་སེལ་རེ་ཡོད་པ་ཅིན་ཕུལ་ནི་གི་གོ་སྐབས་ཕུལ། འདི་ནང་ལུ་ཏེ་མ་ཚུདཔ་རེ་རེ་གཉིས་གཉིས་རེ་ཡོད་པ་ཅིན་ད་མ་ང་གིས་ཐུགས་ཀྱི་དྲན་གསོ་སྦེ་ཕུལ་གེ་ཟེར་ཞུ་ནི་ལགས། ལགས་དང་པ་ར་ཚོགས་ཆུང་གི་ཁྲི་འཛིན་ལུ་ཏེ་བཀྲ་ཤིས་སྒང་གི་ཆེ་མཐོ་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ལགས། མི་རྗེ་ཁྲི་འཛིན་གོ་སྐབས་གནང་མི་ལུ་བཀའ་དྲིན་ཆེ་ལགས། ད་འདི་དང་འདྲཝ་སྦེ་ར་ཏེ་འཐུས་མི་ཧ་ལམ་11་དེ་ཅིག་གིས་ཏེ་ཐུགས་འཆར་འདི་ཚུ་མ་བཏུབ་བཏུབ་སྦེ་ར་ཏེ་ཞུ་གནང་སྟེ་དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ད་སྲོག་མེད་རུང་ར་ཟཝ་མི་དགོ་པའི་གི་ད་གནས་སྟངས་ཅིག་ཨིན་མས་ཞུ་ནི་ལགས། ད་ང་ར་ཚོགས་ཆུང་གི་ཁྲི་འཛིན་ཅིག་འབད་འབདཝ་ད་ལུ་ད་ཅི་མ་གཞི་གི་ཁ་ཙ་ང་རའི་ཁ་ཐུག་ལས་སྙན་ཞུ་ཡོངས་རྫོགས་འདི་ཕུལ་བའི་གི་ནམ་དུས་ལུ་དེ་ནང་ལུ་ཡང་ལེགས་ཤོམ་སྦེ་ར་གསལ་ཏེ་གི་སྦེ་ཞུ་ཡི་ཟེར་ཞུ་ནི་ལགས། འདི་གི་ལྷན་ཐབས་ལུ་སྦེ་ཏེ་ཁྲི་ཁ་ལས་ཡང་མི་རྗེ་ཁྲི་འཛིན་གྱིས་ཡང་ཡང་བསྐྱར་ཏེ་ཚོགས་མང་ལུ་ཏེ་ཞུ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་རེས་གསུང་གྲོས་གནངམ་ད་ལུ་འཐུས་མི་རེ་རེ་གཉིས་གཉིས་ཀྱིས་དུམ་གྲ་ཅིག་ཏེ་ད་ལྟོ་ཡང་ལེགས་ཤོམ་ཅིག་མ་མཁྱེན་མི་གི་གནས་སྟངས་ཀྱི་ཐོག་ལས་དེ་སྦེ་ཞུཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དུམ་གྲ་ཅིག་སེམས་ཕམ་ཅི་ཞུ་ནི་ལགས། ཕྲང་སྟེ་ར་ཞུ་དགོ་ལགས། ང་བཅས་ཀྱི་ད་ལྟོ་གི་གྲོང་གསེབ་ཚེ་སྲོག་ཉེན་བཅོལ་གྱི་བསྐྱར་ཞིབ་ཀྱི་ཆ་རྐྱེན་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་ནམ་གནང་ནུག་སྨོ་ཟེར་བ་ཅིན་ད་རེས་སྤྱི་ཚོགས་བཞི་པའི་གི་གཞུང་དབུ་མ་བརྙེས་པའི་གི་ཧེ་མ་སྤྱི་ལོ་2023་སྤྱི་ཟླ་ལྔ་པའི་གི་སྤྱི་ཚེས་10ལ་རྒྱལ་ཡོངས་ཚོགས་སྡེ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་འདི་དབུ་བརྙེས། 2023་ཟླ་བརྒྱད་པའི་གི་ནང་ལུ་ང་བཅས་ར་སྤ་རོ་ལུ་སྦེ་ལགས། ད་ལས་ཕར་གྱི་མདུན་ལམ་གྱི་གཙོ་རིམ་གྱི་འཆར་གཞི་སྒྲིག་ནི་གི་ཞལ་འཛོམས་ཉིནམ་གསུམ་བཞི་སྦེ་དེ་ནང་ཚོགས་པའི་གི་ནམ་དུས་ལུ་སྦེ་ཚོགས་མང་གི་ཁ་ཐུག་ལས་དེ་ནང་ལུ་ཏེ་རང་གི་ཐུགས་ཁར་ཡོད་མི་གི་གནད་དོན་ཁག་ཆེ་བའི་འདི་ཚུ་ག་ར་དེ་ནང་ལུ་ཟིན་བྲིས་བཏབ། ཟིན་བྲིས་བཏབ་པའི་གི་མཐའ་མ་ལུ་ད་འདི་འོས་འབབ་དང་འཁྲིལ་ཏེ་གཙོ་རིམ་བཟུང་ནི་གི་དེ་ལས་དེ་ནང་ལུ་ཏེ་ག་ར་གིས་ཞལ་འཆམ་བྱུང་སྟེ་གི་སྦེ་ཁག་ཆེ་མནོ་སྟེ་གི་སྦེ་གནང་མི་གི་གནད་དོན་ཨིན། ཏེ་གཞུང་གིས་ཁས་བླངས་ག་དེ་སྦེ་གནང་ཡི་ག། དམ་བཅའ་ག་དེ་སྦེ་ཕུལ་ཡི་ག། ད་རེས་སྤྱི་ཚོགས་བཞི་པ་དབུ་བརྙེས་ཏེ་གི་སྦེ་ཚོགས་ཐེངས་ད་གསུམ་པ་ད་ཚོགས་བཞུགས་གནངམ་ཨིན་མས། ཏེ་གནང་ཡི་ག་མ་གནང་ག་ད་ཨ་ནི་འཐུས་མི་ཞུ་མི་འདི་གིས་ར་མཁྱེན་གསལ་ཆེ་ཟེར་ཞུ་ནི། དེ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་གིས་ད་རེས་བསྐྱར་ཞིབ་གནང་མི་གི་ཆ་རྐྱེན་འདི་གཞུང་གིས་མཛད་ན་མ་མཛད་ན་གཞུང་གིས་ཁས་བླངས་འབད་ཡི་ག་མ་འབད་གི་སྐོར་ལས་མེན་ཟེར་ཞུ་ནི་ལགས། ག་ནི་བ་ཁག་ཆེ་བའི་གི་རྒྱལ་ཡོངས་ཚོགས་སྡེ་ཟེར་ཞུ་ཡི་མས། བསྐྱར་ཞིབ་ཀྱི་ཚོགས་ཁང་ཟེར་ཞུ་ཡི་མས། དེ་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིནམ་ལས་བརྟེན་ཏེ་གི་སྦེ་ད་ཆ་རྐྱེན་འདི་ང་བཅས་ལུ་གནང་། ང་བཅས་ཁ་ཐུག་ལས་ཏེ་འབད་ཚུགས་མི་ཡར་འབད་མ་ཚུགས་མི་མར་སྦེ་ཕྱག་ཞུ་ཡི། ཏེ་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་འཐུས་མི་མང་ཆེ་བ་ཅིག་གིས་ཞུ་མི་གི་གནད་དོན་གྱི་ཐོག་ལུ་ད་བཅུད་བསྡུ་སྟེ་གི་སྦེ་ཞུ་བ་ཅིན་མ་པ་འཐུས་མི་ང་ར་གི་ཚོགས་ཆུང་གི་འཐུས་མི་གཞན་མི་ཚུ་གིས་ཡང་ཏེ་ད་མ་ཐོག་གི་མཛད་ན་ད་ང་ར་གིས་དུམ་གྲ་རེ་མཛད་ལེ་ཤོ་འབད་བ་ཅིན་ང་གིས་འབད་བ་ཅིན་ཁག་ཆེ་ཤོས་འདི་གནད་དོན་ཁག་གསུམ་སྦེ་མཇལ་ཡི་ཟེར་ཞུ་ནི་ལགས། གཅིག་འདི་ཨིན་ཅི་མིན་ཅི་1059་ར་སེང་དགོ་ཟེར་མི་འདི་གི་ཏེ་ཞུ་བ་འདི་དེ་སྦེ་ར་མང་སུ་ཅིག་གིས་དེ་སྦེ་ཞུ་མི་འདི་མཇལ་ཡི་ཟེར་ཞུ་ནི་ལགས། གཅིག་འདི་ལ་ལུ་ཅིག་གིས་འབད་བ་ཅིན་རོགས་ལོ་8་ཡན་ཆད་འབད་མི་འདི་ག་ཨིནམ་སྦེ་ར་བཞག་དགོ་པའི་གི་འདི་ནང་ལུ་རྒྱབ་ཁུངས་དུམ་གྲ་རེ་ཕུལ་མི་ཡང་ཐོན་ཡི་ཟེར་ཞུ་ནི་ལགས། ལོགས་གཅིག་ཁ་ལས་ལ་ལུ་གིས་འབད་བ་ཅིན་ཏེ་ལོ་8་ཀྱི་མན་ཆད་འདི་ཚུ་ཡང་འདི་ནང་ལུ་ཚུད་དགོཔ་ཅིག་འདུག་ཟེར། ད་དེ་སྦེ་ཞུ་མི་གི་གནས་སྟངས་ཅིག་ཡང་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ལན་གཅིག་འདི་ཚད་གཞི་གི་སྐོར་ལས་ཡང་གསུང་གནང་མི་མས་ལགས། ད་ད་ལྟོ་འབད་བ་ཅིན་ཏེ་བརྒྱ་ཆ་55་དང་45་བཟུམ་སྦེ་ར་ད་རེས་ང་བཅས་ཀྱིས་ཡར་ལས་ཕུལཝ་ད་ནཱ་ལས་ཕུལཝ་ད་ར་ད་འདི་ནང་ལུ་དེ་སྦེ་བཟོ་སྟེ་གི་སྦེ་ཕུལ་བ་ཅིན་མི་འཚམ་ག་ཟེར་ལེགས་ཤོམ་མི་འགྱོ་ག་ཟེར་དེ་སྦེ་གི་ཏེ་ཞུ་བ་ཕུལ་བའི་གི་ཏེ་ཚོར་སྣང་དེ་སྦེ་བྱུང་ཡི་ཟེར་ཞུ་ནི་ལགས། ཨིན་དེ་ར་འབད་རུང་དང་པ་ར་ད་ང་གིས་པདྨ་དགའ་ཚལ་གྱིས་ཞུ་མི་གི་འདི་ལུ་ད་འདི་ཁ་ཙ་ལས་ཞུ་ཡི་ལགས། 100000་སྦེ་བཞག་ན་1050་སྦེ་བཞག་ན་འདི་མཐའ་མཇུག་འགྲེལ་བཤད་འདི་ཏེ་ང་བཅས་ཀྱིས་གདན་འདྲེན་ཕུལ་མི་འདི་ཚུ་ནང་གསུང་གྲོས་གནངམ་ད་ལུ་ཚོགས་མང་གི་ཤེས་རབ་ལུ་རག་ལས། ཚོགས་མང་གིས་རྒྱབ་སྐྱོར་ག་གནང་མི་འདི་ལུ་ཡང་ང་བཅས་ཀྱི་ཁ་ཐུག་ལས་མི་བཏུབ་ཟེར་མི་ཞུ་ཟེར་ཁ་ཙ་ལས་ར་ཞུ་ཚར་ཡི། ད་འདི་ལྟ་བུ་ཏེ་དོན་ཚན་རེ་རེ་སྦེ་ཏེ་གདན་འདྲེན་གུ་ལྷོདཔ་ད་ལུ་ཏེ་ག་དེ་སྦེ་ཏེ་རྒྱབ་སྐྱོར་ཕུལ་ན་མ་ཕུལ་ན་འདི་ནང་ལུ་ཏེ་གསུང་ད་པ་ཁྱད་མིན་འདུག་ཟེར་ཞུ་ནི་ལགས། ད་མང་ཆེ་བ་ཅིག་གིས་སྐྱེས་ལོ་8་ཀྱི་སྐོར་ལས་ཞུ་འབདཝ་ད་ལུ་ང་བཅས་ཚོགས་ཆུང་གི་ཁ་ཐུག་ལས་དེ་ཞིབ་འཚོལ་ག་ནི་ཡང་མ་འབད་བར་པུས་མོ་གུ་ལས་འཐུ་སྟེ་གི་སྦེ་ཞུ་ཚར་ད་པུ་ལས་ར་མེན་ཟེར་ཞུ་ནི་ལགས། ཡིག་ཆ་ལེགས་ཤོམ་རེ་ཤ་ཅིག་ར་མཇལ་ཡི་ལགས། ལོ་ལྟར་ཞུ་ན་གནང་སྟེ་ར་ཡོད་པའི་གི་རྒཔོ་འདི་ཚུ་གི་གྲོས་འཛོམས་གྲོས་ཚོགས་ཟེར་ཞུ་ཡི་མས། དེ་ནང་ལུ་ཡང་ཡང་བསྐྱར་བཞིན་དུ་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་དེ་སྦེ་ད་སྐྱེས་ལོ་འདི་ད་བརྒྱད་ཀྱི་མན་ཆད་འདི་ཚུ་ཡང་ཚུད་དགོ་པའི་སྐོར་ལས་ཞུ་སྟེ་གི་སྦེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་རྒེད་འོག་རང་རྫོང་ཁག་རང་རང་སོ་སོ་གི་ཚོགས་འདུ་རྫོང་ཁག་ཚོགས་འདུ་གི་ནང་ལུ་ཡང་གསུང་གྲོས་མང་རབས་ཅིག་གནང་ཡོད་པའི་གི་ཡིག་ཆ་འདི་ཚུ་ཡང་ང་བཅས་ཀྱིས་ཏེ་ངོ་སྦྱོར་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་རྫོང་ཁག་དང་རྒེད་འོག་ཚུ་ནང་ལས་ཕར་འགྱོ་སྟེ་མི་སེར་ཚུ་དང་གཅིག་ཁར་གྲོས་བསྟུན་འབད་བའི་གི་སྐབས་ལུ་ཡང་ཁོང་རའི་ཁ་ཐུག་ལས་ཞུ་བ་ཅིན་འདི་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་ཚོགས་ཆུང་གི་ཁ་ཐུག་ལས་འོས་འབབ་ཅིག་ཡང་འདུག་ཟེར་ཏེ་ཁ་ཙ་ཡང་ཞུ་ཡི་ལགས། ཨིན་དེ་འདི་ད་ང་བཅས་ར་གི་ཆོས་དང་ལམ་སྲོལ་འདི་ལུ་གུས་ཞབས་བསྐྱེད་དགོ་པས། བརྩི་མཐོང་བསྐྱེད་དགོ་པས། ཨིནམ་ད་ལུ་ད་ག་ཅི་ར་འབད་རུང་ད་རེས་དེང་སང་ནང་ལུ་ཧེ་མ་གི་སྲོལ་འདི་བཞག་པའི་གི་ཁར་ལུ་ད་འདི་ནང་ལུ་དུམ་གྲ་རེ་དག་བཅོས་ལེགས་བཅོས་འབད་བ་འདི་ཏེ་ཁྱད་མི་འོང་མེན་ན་ཟེར་ལགས། ད་ག་ར་གིས་སླབ་མི་ད་ཨི་ནོ་བེ་ཤཱན་གྱི་ཐོག་ལས་སྦེ་ཏེ་རང་གི་གཞི་རྩ་ངོ་མ་འདི་བཞག་འདི་དང་རིགས་བསྒྲེས་ཏེ་གི་དུམ་གྲ་རེ་བསྒྱུར་བཅོས་འབད་བ་འདི་ཁྱད་མིན་འདུག་ཟེར་མནོ་སྟེ་གི་སྦེ་ང་བཅས་ཀྱིས་དེ་སྦེ་བཙུགས་བཙུགསཔ་ཨིན། དེ་ཡང་ཁ་ཙ་ལས་ཞུ་ཡི། ཏེ་ག་དེ་སྦེ་ཏེ་རྒྱབ་སྐྱོར་ཕུལ་ན་མ་ཕུལ་ན་ཚོགས་མང་གི་ཤེས་རབ་ལུ་རག་ལས་ཟེར་ཞུ་ཡི། ཏེ་དེ་སྦེ་ཨིན་ཟེར་ཞུ་ནི་ལགས། ད་ཁག་ཆེ་ཤོས་འདི་དབང་འདུས་ཀྱི་ཐད་ཁར་འབདཝ་ད་ལུ་དུམ་གྲ་ཅིག་སོ་སོ་སྦེ་མཇལ་ཡི་ཟེར་ཞུ་ནི་ལགས། དབང་འདུས་ཀྱིས་ཞུ་མི་གི་འདི་བདེན་ཟེར་ཞུ་ནི་ལགས། དེ་འབདཝ་ད་ལུ་ལོགས་ཅིག་ཁ་ལས་འབད་བ་ཅིན་ང་བཅས་ཚོགས་ཆུང་གིས་ལོགས་ཅིག་ར་ཞུ་ཡི་ལགས། ཡང་ཟླཝ་གཅིག་གི་ནང་འཁོད་ལུ་ཡང་ཟླཝ་གསུམ་གསུམ་གྱི་བར་ན་ལུ་ཟེར་ཟླཝ་དྲུག་དྲུག་གི་བར་ན་ལུ་བཏབ་སའི་གི་ཡོད་པའི་གི་གནས་སྟངས་ཅིག་བཟོ་ད་རུང་མི་བཏུབ་པས་ག་ཟེར། ཏེ་རྫ་ལུ་ལེ་ཤ་ཅིག་ར་ཤོར། དཔེ་འབད་བ་ཅིན་ད་སྤྱི་ཟླ་དང་པ་གི་སྤྱི་ཚེས་15ལུ་ཏེ་ག་ར་ཏེ་རྒེད་འོག་གི་ཡིག་ཚང་གིས་སྦེ་མར་ཉེ་འདབས་ཀྱི་ཉེན་ཅན་གྱི་ཡིག་ཚང་ནང་ལུ་བཙུགས་དགོ་པས་ལགས། ཏི་རུ་དེ་ལས་ཤུལ་ལས་ད་འདི་གི་ནང་འཁོད་ནང་ལུ་ཏེ་དངུལ་འདི་མ་བཏབ། 87འདི་མ་བཏབ། འབད་བ་ཅིན་འདི་གིས་ལོ་གཅིག་གི་རིང་ལུ་རང་ལུ་སྟབས་བདེ་མ་བདེཝ་ཐོན་པ་ཅིན་འདི་ནང་ལུ་ཏེ་ཞབས་ཏོག་འདི་མི་ཐོབ་པས་ལགས། ཉེན་བཅོལ་འདི་མི་ཐོབ་པས་ལགས། ཉིནམ་གཅིག་ཕྱིས་ཏེ་གི་ར་འབད་རུང་། དེ་འབདཝ་ད་ལུ་དེ་གི་སྤྱི་ཚེས་15གི་ཤུལ་ལས་རང་གི་87སྟབས་བདེ་ར་སྡོད་ནི་ཨིན་ན་ཟེར་བ་ཅིན་འདི་སྟབས་བདེ་ཆོག་པས། དེ་འབདཝ་ད་ལུ་ཉེན་བཅོལ་གྱི་ཞབས་ཏོག་འདི་མི་ཐོབ་པས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གྲོས་བསྟུན་ཚུ་འབད་གསུང་གྲོས་ཚུ་གནང་འབདཝ་ད་ལུ་གཅིག་ལས་འབད་བ་ཅིན་གནམ་མེད་ས་མེད་དཀའ་ངལ་སྦོམ་ཅིག་མ་མཇལ་ཟེར་ཞུ་ནི་ལགས། དེང་སང་ད་རེས་ཁ་ཙ་ཞུ་དོ་བཟུམ་སྦེ་ཧ་ལམ་ཞབས་ཏོག་ག་ར་སྤྱོད་ཚུགས་པའི་གི་འབྲེལ་ཕྲེང་ང་བཅས་མི་སེར་ཡོངས་ལུ་མེད་ག་ཟེར་བ་ཅིན་ཡོད་ཟེར། དེ་གི་ནང་ལས་ཁྱབ་ཆེ་ཤོས་འདི་ཝི་ཅེཊ་ཟེར་མི་འདི་རྒེད་འོག་རྒེད་འོག་སྤྱི་འོག་སྤྱི་འོག་གཡུས་ཚན་གཡུས་ཚན་ནང་ལུ་སྡེ་ཚན་བཟོ་སྟེ་གི་སྦེ་འདུག་ཟེར། ཚེ་སྲོག་ཉེན་བཅོལ་བསྡུ་ལེན་འདི་རང་སོའི་སྤྱི་འོག་ནང་ལུ་ཚོགས་པ་གིས་སྦེ་བསྡུ་ལེན་འབདཝ་མས་ཟེར་ལགས། རྒཔོ་དང་དམག་མི་འགྱོ་སྟེ་གི་མེན་པས་ཟེར་ལགས། དེ་གི་ནང་ལས་ཡང་ཞག་གྲངས་ཟེར་ཡང་མེན་པས་ལགས། ཟླཝ་བཞི་འདུག་ལགས། སྤྱི་ཟླ་9པ་ལས་ཏེ་སྤྱི་ཟླ་12པ་ཚུན་ཚོད་འདུག་ལགས། September to December འདུག་ལགས། ཟླཝ་བཞི་ལགས། ད་ཨ་ནེམ་ཅིག་གི་ནང་ན་ལུ་ཏེ་ག་དེ་སྦེ་རྫ་ལས་ཤོར་རུང་མ་ཤེས་ཟེར་རུང་ར་ཤེས་ནི་གི་དུས་ཚོད་ཅིག་འོང་ནི་མས་ཟེར་ལགས། རོགས་མི་སྡེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་དྲན་གསོ་ཕུལ་ནི་གི་དུས་ཚོད་མ་ར་ལུ་ལངམ་སྦེ་ར་འདུག་ཟེར་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་དེ་ནང་ལུ་ཏེ་ང་བཅས་ཀྱིས་གནམ་མེད་ས་མེད་སྟབས་བདེཝ་མ་བདེཝ་སྦོམ་མ་མཇལ་ཟེར་ཞུ་ནི་ལགས། ཟླཝ་བཞི་གི་ནང་འཁོད་ནང་ལུ་ཏེ་ད་ག་དེ་སྦེ་ར་འབད་རུང་ར་ཏེ་གནས་སྟངས་ཐབས་ལམ་ཅིག་ཏེ་འདུག་ཟེར་ལགས། ཏེ་འདི་དང་གཅིག་ཁར་ལུ་ང་བཅས་ཀྱིས་གསུང་གྲོས་གནངམ་ད་ལུ་ཅིག་ག་དེ་སྦེ་ཨིན་ན་ཟེར་ཡང་ན་ཨིན་མས་ད་རུང་སྤྱི་ཟླ་དང་པ་གི་ད་སྤྱི་ཟླ་12པའི་གི་ནང་འཁོད་ལུ་སྟབས་མ་ཚུགས་པ་ཅིན་ད་རུང་ཟླཝ་གཅིག་གཉིས་དེ་ཅིག་གྲེ་སི་པི་རི་ཡོཌ་ཟེར་ད་རུང་ལུ་ད་དེ་གི་ཐབས་ལམ་ཅིག་མེད་ག་ཟེར་བ་ཅིན་ད་ཨ་ནི་སྦེ་བྱིན་པ་ཅིན་ག་ཟེར་མི་ལུ་བྱིན་ཏེ་ནི་ཟེར། དེ་ལས་ཏེ་ཉེན་བཅོལ་གྱི་ཏེ་རིམ་ལུགས་འདི་ནང་ལུ་ཏེ་དེ་ལས་ཏེ་གནམ་མེད་ས་མེད་རྙོག་ལེ་ཤ་ཐོན་འོང་ཟེར་ལགས། སྟབས་བདེ་མ་བདེཝ་ཐོན་འོང་ཟེར། ཏེ་ལོགས་ཅིག་ཁ་ལས་ང་བཅས་ཚོགས་ཆུང་གིས་ཡང་ལེགས་ཤོམ་སྦེ་དབྱེ་དཔྱད་འབད་དེ་གིས་སྦེ་བལྟཝ་ད་ལུ་དེ་གིས་ཏེ་སྟབས་མི་བདེ་ནི་མས་ཟེར། ད་ཨ་ནི་འབདཝ་ད་ལུ་ཡང་བསྐྱར་ཏེ་ང་གིས་ནཱ་ཞུ་མི་འདི་ཏེ་ཐད་རི་བ་རི་ཟླཝ་བཞི་གི་ནང་འཁོད་ནང་ལུ་ཏེ་ག་ཅི་ཡང་འབད་ནི་གི་དུས་ཚོད་འདུག་ཟེར་ཞུ་ནི་ལགས། ཏེ་བརྡ་དོན་མ་ཐོབ་པའི་གི་གནས་སྟངས་ཡང་མི་ཤར་ནི་མས་ལགས། ཟླཝ་བཞི་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་ལས་ཕར་ཏེ་མ་པ་ལེགས་བཅོས་འབད་ཐབས་ཅིག་འབད་བ་ཅིན་དེ་ཡང་ད་མ་ནཱ་ཚོགས་མང་གི་ཁ་ཐུག་ལས་ད་གྲོས་འདེབས་གསརཔ་སྦེ་བཙུགས་ནི་ཨིན་ན། ད་འདི་ནང་ལུ་ག་དེ་སྦེ་ག་ཏེ་ལུ་བཙུགས་ནི་ཨིན་ན་འདི་ནཱ་ཚོགས་མང་གི་ཏེ་ཤེས་རབ་ལུ་རག་ལས་ཟེར་ཞུ་ནི་ལགས། དེ་ལས་ད་བཀྲ་ཤིས་གཡང་རྩེ་གིས་ཅིག་ད་ཨ་ནི་གསུངམ་མེན་པ་ལགས། མ་པ་ཡོངས་འབྲེལ་གྱི་ཐོག་ལས་ཨང་གནས་ཅན་གྱི་ཏེ་ཁ་ཙ་ཡང་ཞུ་ཡི་ལགས། སྟབས་བདེ་མ་བདེཝ་འདི་འདུག་ལགས། ག་ར་གིས་ཤེས་པས་ཟེར་བ་ཅིན་མི་ཤེས་པས། དེ་འབདཝ་ད་རུང་ལོགས་ཅིག་ཁ་ལས་ཅིག་ང་བཅས་ཀྱིས་ཐུགས་རྗེ་ཅིག་གནང་དགོཔ་ཅིག་ཡང་འདུག་གསུངམ་མས་ལགས། ད་རེས་ང་བཅས་ར་གི་འབྲུག་རྒྱལ་ཁབ་འདི་ག་ཅི་གི་ཐད་ལས་འབད་རུང་ད་མི་དབང་མངའ་བདག་རིམ་བྱོན་དང་གཞུང་བཀའ་དྲིན་ཆེ་ནི་གིས་གོམ་པ་མདུན་དུ་སྤོ་བའི་གི་ནམ་དུས་ལུ་ཁྱིམ་གུང་རེ་རེ་ནང་ལས་ཁྲོམ་ཁར་མ་བཞུགས་མི་ ཤེས་ཡོན་མ་སྦྱང་མི་ཞི་གཡོགཔ་དང་སྤྱི་གཡོགཔ་ནང་འབད་མི་ཕུད་རྡོག་ཅིག་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཡུས་ཁར་སྡོད་མི་ཅིག་གིས་རང་གི་བུ་གཞི་བུཚ་འབད་རུང་བུམོ་འབད་རུང་དེ་ནང་ལུ་ད་ངན་ཅིག་གིས་དུས་ཚོད་བཏབ་ནི་འདི་རན་དོ་སྨ་རེ་ཟེར་སླབ་སྟེ་གིས་འབད་བ་ཅིན་ཁ་ཙ་ཞུ་དོ་བཟུམ་སྦེ་pay for self ཟེར་མི་འདི་རང་རྐྱང་རང་རང་སོ་སོ་གིས་བཏབ་འགྱོ་ནི་འདི་མིན་འདུག། རང་གི་བཟའ་ཚང་ནང་འདི་pay for others ཟེར་མི་འདི་ཨ་ནི་བུཚ་འདི་གིས་ཡང་བཏབ་ཚུགས་པས་ཟེར་ཞུ་ནི་ལགས། བུམོ་འདི་གིས་ཡང་བཏབ་ཚུགས་པས་ཟེར་ཞུ་ནི་ལགས། དེ་འབདཝ་ད་ལུ་བཟའ་ཚང་གི་ནང་ལུ་ཏེ་འབྲེལ་བ་འདི་ལེགས་ཤོམ་དགོ་པས་ཟེར་ཞུ་ནི། ཏེ་རང་གི་འབྲེལ་བ་འདི་ར་ལེགས་ཤོམ་ཨིན། ལྟ་བུ་ན་བུ་ཏེ་ད་ཕར་སླབ་ཚུར་སླབ་སྡོད་མི་གིས་འབད་བ་ཅིན་སྟབས་མ་བདེཝ་མ་བཏུབ་གནམ་མེད་ས་མེད་ཅིག་མིན་འདུག་ཟེར། ཨིན་དེ་ག་ར་འབད་རུང་ང་བཅས་ཚོགས་ཆུང་གི་ཁ་ཐུག་ལས་ད་ལྟོ་བར་སྐབས་ཅིག་འདི་གནས་སྐབས་ཅིག་འདི་ཨོཕ་ལའིན་ཨོན་ལའིན་གཉིས་ཆ་ར་བཞག་དགོ་པས། རོགས་མི་ངོ་གིས་ད་རུང་ཏི་རུ་འབག་སྟེ་གིས་སྦེ་སྤྲོད་ནི་གི་ལམ་ལུགས་ཅིག་ཡང་དེ་སྦེ་ར་ཞབས་ཏོག་འདི་ཡང་བཞག། ཏེ་ཡོངས་འབྲེལ་གྱི་ཐོག་ལས་བཏབ་མི་གི་དེ་ཡང་དེ་སྦེ་ར་ཏེ་བཞག་དགོ་པས། དེ་སྦེ་ཕུལ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་དཀའ་ངལ་སྦོམ་ཅིག་འདི་མ་མཇལ་ཟེར་ཞུ་ནི་ལགས། ད་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ཨ་ལུ་སྐྱེས་ལོ་8་མན་ཆད་འདི་ཡང་འདི་ནང་ལུ་བཙུགས་ཐབས་འབད་བ་ཅིན་ཏེ་འདི་ནང་ལུ་ཏེ་མེ་སྦྱང་ཟེར་བའི་གི་ཐོབ་ལམ་འདི་མིན་འདུག་ཟེར། ཚེ་གཟུངས་ཟེར་ཡང་མ་མཐོང་ཟེར། དགེཝ་དགེ་རྩ་འབད་ས་ཡང་མ་མཇལ་ཟེར་བའི་གི་ལོ་རྒྱུས་དེ་སྦེ་གསུངས་གནང་མས། ང་འདི་སེམས་ཕམ་ཅི་ཞུ་ནི་ལགས། ཕམ་ཅི་འབདཝ་ལས་བརྟེན་ཏེ་གིས་སྦེ་ལགས། ཕྲང་སྟེ་འབད་བ་ཅིན་མི་རྒན་གྱིས་ཤི་བ་འདི་རང་གི་ཨ་ལུ་འདི་ཤི་བ་ཅིན་ན་ཟུག་འདི་འདི་ཆེ་ལགས། ག་ཅི་སྨོ་ཟེར་འཛམ་གླིང་ནང་འོང་སྟེ་གིས་སྦེ་ག་ཅི་ཨིན་ན་ར་འཛམ་གླིང་ནང་ག་ཅི་ཨིན་ན་ར་མ་ཤེས། ཟས་བཅུད་ག་ཅི་ཨིན་ན་ར་མ་ཤེས། རྒྱལ་ཁབ་ག་ཅི་ཨིན་ན་ར་ཡང་མ་ཤེས། ཕམ་ག་ཨིན་ན་ལེགས་ཤོམ་སྦེ་ར་ཨིན་ན་ངོ་མ་ཤེས་པའི་གི་གནས་སྟངས་ནང་ལུ་ཚར་གཅིག་འོང་སྦེ་དེ་འཕྲལ་ལས་ཡར་སོངམ་འབདཝ་ད་འདི་སྡུག་བསྔལ་འདི་འདི་བ་ལྷགཔ་མེད་ཟེར་མནོཝ་མས་ལགས་ང་གིས་འདི། ཨིན་ཅི་མིན་ཅི་མེ་སྦྱང་འབད་དགོ་མི་དང་དགེཝ་དགེ་རྩ་གི་དོན་ལུ་ཙམ་ཅིག་ངན་བྱེལ་འདི་ཁག་ཆེ་ག་ལགས། དེ་ལུ་གཞི་བཞག་ནི་ཨིན་ན་ཟེར་ལགས། དེ་འབདཝ་ད་ལུ་རང་གི་ཨ་ལུ་ཤི་མི་འདི་ལུ་ཚེ་མ་བཟུང་ལུ་དགེ་བ་དགེ་རྩ་འབད་ནི་མེད་ཟེར་མི་འདི་ཡང་ང་འདི་ད་རེས་གནས་ཚུལ་གསརཔ་ཅིག་སྦེ་གོ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དེ་ཡང་ད་ནཱ་བུ་གིས་བཙུགས་ན་མ་བཙུགས་ན་འདི་ང་གིས་ཞུ་ནི་མེད་ལགས། ཏེ་ཐད་རི་བ་རི་ཞུ་དགོ། ང་བཅས་ཀྱི་གཞུང་གྲྭ་ཚང་དང་ཆོས་སྡེ་ཚུ་དང་གཅིག་ཁར་ལུ་གསུང་གྲོས་མ་གནང་ལགས། གསུང་གྲོས་གནང་དགོ་པའི་གི་འོས་འབབ་ཅིག་ཡང་མ་མཇལ་ཟེར་ཞུ་ནི་ལགས་ང་བཅས་ཀྱིས་དེ་སྦེ། ཏེ་དེ་སྒང་ལུ་མི་དབང་མངའ་བདག་རིན་པོ་ཆེ་བཀའ་དྲིན་ཅན་གྱི་བདག་ཉིད་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་བཀའ་ཤོག་གནངམ་ད་ལུ་འདི་ཨ་ལུ་སྐྱེས་ལོ་8་མན་ཆད་ལུ་མེ་སྦྱང་མེད། དགེ་བ་དགེ་རྩ་འབད་དགོཔ་མེད་ཟེར་ཏེ་གིས་མ་ཚུགས་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་ག་ར་འདི་ཨིན་ཊར་པི་རི་ཊེ་ཤཱན་ཟེར་རང་གིས་སྦེ་གོ་བ་གི་ཐོག་ལས་སྦེ་གདན་འདྲེན་འབད་དེ་གིས་སྦེ་འགྱོ་འབདཝ་ད་ལུ་ཏེ་གྲོས་བསྟུན་འབད་དགོཔ་ཅིག་ཡང་མ་མཇལ། ཏེ་ཨིན་ཅི་མིན་ཅི་ཏེ་ནཱ་བུ་གིས་ད་ང་བཅས་ཀྱིས་གྲོས་བསྟུན་གནང་དགོ་ཟེར་བ་ཅིན་ཏེ་ང་བཅས་ཀྱིས་ཏེ་ཨིན་ཅི་མིན་ཅི་ཟེར་དོན་ཚོགས་དགོཔ་མིན་འདུག། ཏེ་ལམ་དག་པ་ཅིག་ལུ་ད་མ་གཞན་ནཱ་གི་ཚོགས་བཞུགས་ཀྱི་ཤུལ་ལས་འཇུ་ཆེན་རེ་ཕུལ་ཏེ་གིས་སྦེ་ཁོང་གི་ཐུགས་འཆར་ལེན་ནི་ནང་ལུ་ཡང་ཏེ་དཀའ་ངལ་ག་ནི་ཡང་མེད་ཟེར་ཞུ་ནི་ལགས། ད་ཅི་ད་མགར་ས་གི་ཐོག་ལས་ཏེ་མགར་ས་གི་གནད་དོན་ནང་ལུ་ཏེ་ང་གནམ་མེད་ས་མེད་མི་ཞུ་ལགས། ཏེ་དྲི་བ་ཁོ་ར་གིས་ཞུ་སྟེ་ལན་ཡང་ཁོ་ར་གིས་གསུང་གནང་དོ་བཟུམ་སྦེ་ཚོར་ཡི་ལགས། མི་རློབས་ཡང་མེད། ཚོང་འབྲེལ་ཡང་མེད། ཚོང་འབྲེལ་མེད་པའི་གི་ལས་གི་ཨིན་ཟེར། གི་ཨིན་པ་ཅིན་ཏེ་ཡིག་ཚང་འདི་སྒོ་ཕྱེ་སྟེ་གིས་སྦེ་མཐུན་རྐྱེན་ག་ར་བཙུགས་ཏེ་མི་ལྔ་ལྔ་དྲུག་དྲུག་དེ་སྦེ་བཙུགས་བཞག་ད་ལགས། ད་འདི་ག་ར་གིས་ཏེ་འདི་ནང་ལུ་ལན་ཞུ་དགོ་པའི་གི་གནས་སྟངས་ཅིག་ཏེ་མ་མཇལ་ལགས། ད་ཨིན་དེ་ག་ར་འབད་རུང་ད་ང་བཅས་ཀྱིས་ཐད་ཀར་དུ་མགར་ས་ཨིན་ཟེར་མི་འདི་ང་བཅས་ཀྱིས་འདི་ནང་ལུ་གསུང་གྲོས་མ་ཕུལ། དེ་འབདཝ་ད་ལུ་ང་བཅས་ཀྱིས་འབྲུག་རྒྱལ་ཡོངས་ཏེ་ངན་བྱེལ་ཚད་འཛིན་དང་འབྲུག་རྒྱལ་ངན་བྱེལ་ཚད་གཉིས་ཆ་ར་གཅིག་ཁར་ལུ་ང་བཅས་ཀྱིས་ཨོ་པ་རེ་ཤ་ནཱལ་ཀོསཊ་ཟེར་ཆ་ར་གི་འཛིན་སྐྱོང་གི་ནང་ལུ་ད་ག་དེ་སྦེ་ར་འགྱོཝ་མས་ག་ཟེར། ཡིག་ཚང་ག་ཏེ་ག་ཏེ་ར་ཡོད་ག་ཟེར། ད་འདི་གིས་ལྟ་མ་ཅིག་གནམ་མེད་ས་མེད་ཀྱི་ད་རང་གི་ད་ལྟོ་ཚར་ཅིག་ད་ཞབས་ཏོག་གི་དོན་ལས་ཨིན་ཟེར་གནམ་མེད་ས་མེད་ལྟཝ་མཐོ་དྲགས་ཀྱི་ཐོག་ལས་ག་ཏེ་འགོ་འདི་བཙུགས། ཤུལ་བསྡུ་བའི་སྒང་ལས་མི་སེར་གྱིས་སྐད་རྐྱབ། དེ་ལས་ཏེ་ཕྱག་གི་ཡིག་ཚང་འདི་ལུ་ཡིད་ཆེས་མེདཔ་འགྱོཝ་མས་ཟེར་མི་གི་གསུང་གྲོས་འདི་ང་བཅས་ཀྱིས་ཕུལ། ད་དམིགས་བསལ་དུ་མགར་ས་རྫོང་ཁག་ཟེར་མི་འདི་ཏེ་མ་ཞུ་ཟེར་ཞུ་ནི་ལགས། ཨིནམ་ད་ལུ་འདི་ག་ར་ད་ག་ར་གིས་མཁྱེན་གསལ་ཆེ། ཏེ་འདི་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཟད་འགྲོ་མ་ཧེ་ཟེར་ཅིག་དང་ད་ཨ་ནི་སྦེ་ཐོབ་ནི་ནང་ལུ་ཏེ་ག་ནི་ཡང་མེདཔ་འབད་བ་ཅིན་ད་དུམ་གྲ་ཅིག་འདི་ཏེ་འདི་གནས་སྟངས་བལྟ་དགོ་འོང་ཟེར་ཞུ་ནི་ལགས། ད་སྤ་རོ་གི་ཁ་ཐུག་ལས་ཏེ་ད་ང་ལོག་སྟེ་ཞུ་དགོཔ་ཅིག་མ་མཇལ་ལགས། ད་ཅི་ག་ཨིན་ཞུ་དོ་བཟུམ་སྦེ་ར་ཨིན། གཞུང་གི་ཁས་བླངས་ཨིན་ན་དམ་བཅའ་ཨིན་ན་ཡང་ང་གིས་ཞུ་དགོཔ་ཡང་མེད། ཞུ་ནི་གི་དབང་ཚད་ཡང་མེད་ལགས། འདི་གཞུང་ཨིན་མས་ལགས། ང་ར་ད་ལྟོ་རྒྱལ་ཡོངས་ཚོགས་སྡེ་ས་ང་བཅས་ར་གི་གཞུང་སྐྱོང་ལེགས་ལྡན་ཚོགས་གཞོན་གྱི་ཁྲི་འཛིན་གྱི་དབང་གི་ཐོག་ལས་སྦེ་ང་བཅས་ཀྱི་བསྐྱར་ཞིབ་ཀྱི་མཛད་མི་གི་འདི་ཁག་ཆེ་ཤོས་ཅིག་ར་ད་ང་བཅས་ཀྱི་དུས་ཚོད་འདི་ད་ཅི་གོང་ལས་ འཐུས་མི་མང་ཤོས་ཅིག་གིས་ར་རྒྱབ་སྐྱོར་ཡོད་པའི་གི་གནས་ལུགས་ཚུ་ཞུཝ་ད་ལུ་ལོ་བརྒྱད་དེ་ཅིག་ཡར་སོ་ནུག་ཟེར། ད་ལོ་བརྒྱད་དེ་ཅིག་འགྱོ་བའི་ཤུལ་མ་ལུ་དཔལ་འབྱོར་གྱི་ཐད་ཁར་ལས་ཡར་རྒྱས་འགྱོཝ་མས་ཟེར། ད་གནས་གོང་འདི་ཡང་མར་ཕབ་འགྱོཝ་མས་ཟེར། ཨིན་ཕི་ལེ་ཤཱན་རེཊ་འདི་ཡང་ད་མར་མར་འགྱོཝ་མས་ཟེར། ཏེ་ད་ཅི་པདྨ་དགའ་ཚལ་གྱིས་ཞུ་དོ་བཟུམ་སྦེ་ཏེ་མི་ངོ་རེ་རེ་གི་ཐོབ་ལམ་རིམ་པ་འདི་ཚུ་ཡང་ཡར་སེང་འགྱོཝ་མས་ཟེར། ད་ཨ་ནི་འབད་ནི་འདི་གིས་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་དང་གནང་བཞིན་དུ་ཁར་ད་ང་བཅས་མི་སེར་གྱི་ཁ་ཐུག་ལས་དུམ་གྲ་རེ་ཡར་སེང་འབད་དེ་གིས་ཕུལ་ཏེ་གིས་སྦེ་འབད་བ་ཅིན་ཏེ་ས་མཉམ་དུ་རྒྱུ་བའི་གི་རྟེན་འབྲེལ་བཟུམ་ཅིག་གིས་སྦེ་ད་ང་བཅས་ག་ར་ལུ་ཕན་ནི་མས་མནོ་སྟེ་གིས་སྦེ་ཏེ་དེ་སྦེ་མཛད་མཛདཔ་ཨིན་ཟེར་ཞུ་ནི་ལགས། ད་དར་དཀར་ན་གི་འདི་ཡང་ད་ཅི་ལོག་སྟེ་ར་ད་གཅིག་འབུམ་50་འདི་ལུ་ར་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་ཞུ་དགོཔ་མ་མཇལ། ད་འདི་ད་ཅི་ག་ཞུ་བཟུམ་སྦེ་མང་ཆེ་བ་ཅིག་གིས་ར་གཅིག་འབུམ་50་ཐད་ཀྱི་གནས་ཀྱི་སྦེ་ར་བཙུགས་དགོ་པའི་གི་ཞུ་བ་དེ་སྦེ་ར་མཇལ་ཡི་ལགས། ད་ཨ་ནི་འབད་ནི་འདི་གིས་ལོགས་སུ་སྦེ་མི་མཇལ་མི་ཞུ། ད་ལན་ཅིག་འདི་ད་ཅི་མི་རྗེ་གིས་ཁྲི་ཁ་ལས་བཀའ་གནང་དོ་བཟུམ་སྦེ་ལགས། ད་བརྒྱ་ཆ་92འབདཝ་ད་ལུ་ལྷག་ལུས་ཀྱི་ད་ལྟ་མ་གོ་བ་འདི་ལོགས་སུ་སྦེ་ཏེ་འགྱོ་ནི་གི་ཉེན་ཁ་ཡང་འདུག་ལགས། ད་འདི་ཏི་རུ་87གྱི་སྟོང་ཕྲག་30ཐོབ་མི་ནང་ལུ་འདི་ག་ར་གིས་ཡ་མེད་བཙོང་སྟེ་གིས་མ་འཛོལ་ཏེ་མི་སྡོད་ལགས། རང་ལུ་ཐད་ཀར་ཕན་པའི་གི་ཞབས་ཏོག་ཨིན་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཡར་སེང་པ་ཅིན་ད་རུང་ག་ར་གིས་འདི་ནང་ལུ་འཛུལ་ཞུགས་འབད་ནི་མས་ཟེར་བའི་གི་ཏེ་གནས་སྟངས་ཡང་མི་ཤར་འོང་། འདི་རང་གི་ཐད་ཀར་རང་གི་བཟའ་ཚང་རང་གི་སྤུན་ཆ་ལུ་ཕན་པའི་གི་གནད་དོན་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཡར་སེང་དང་མར་ཕབ་ཀྱི་ནང་གི་ལགས་གནམ་མེད་ས་མེད་ད་འདི་ནང་ལུ་ཁྱད་པར་མི་ཞུ་ཟེར་ཞུ་ནི་ལགས། ད་སྤུ་ན་ཁའི་ཁ་ཐུག་ལས་འབྲུག་ཡུལ་གྱི་སྐོར་ལས་འདི་ང་མ་པ་ཁ་ཙ་གི་ནང་ལུ་ཡང་ཡོངས་རྫོགས་ཀྱི་སྙན་ཞུ་ནང་ལུ་ལེགས་ཤོམ་སྦེ་ར་ཞུ་ཡི་ལགས། ད་ཨིན་པས་ལགས། ཁོང་གིས་ཚར་གཅིག་འགོ་བཙུགས་ད་ནུག་ཟེར། འགོ་བཙུགས་ཏེ་གིས་སྦེ་ད་ཧ་ལམ་ད་འདི་ནང་ལུ་རོགས་ངན་འབྲེལ་འབད་མི་ཡང་སྟོང་ཕྲག་17དང་ད་711དེ་ཅིག་འདུག་ཟེར་བའི་འདི་ཁ་ཙ་ང་ལེགས་ཤོམ་སྦེ་ར་ཞུ་ཡི་ཟེར་ཞུ་ནི་ལགས། ཨིནམ་ད་ལུ་འདི་འགོ་ད་ཐད་ཀར་དུ་ད་རེས་གནས་སྐབས་ཅིག་མཚམས་འཇོག་སྦེ་བཞག་དགོ་པའི་གི་གནད་དོན་སྐོར་ལས་ཡང་ད་ཁ་ཙ་ཞུ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཚུར་ལེན་མི་ལས་ཕར་བཏབ་ནི་འདི་ཏེ་ལེ་ཤ་གིས་ཏེ་མཐོ་དྲགས་སྦེ་ཡར་སོངམ་འབདཝ་ད་ལུ་ཏེ་འདི་གིས་ད་འཛིན་སྐྱོང་གི་ནང་ལུ་དཀའ་ངལ་སྦོམ་སྦེ་ར་ཐོན། ད་འོང་འབབ་བཟོ་ནི་གི་དམིགས་གཏད་འདི་མེན་པས། མི་སེར་བཏང་པ་དུ་འབདཝ་ད་ལུ་ཏེ་ཞབས་ཏོག་ཕུལ་ནི་སྦེ་ཨིན་དེ་ར་འབད་རུང་ད་བང་འཛིན་ནང་མེད་པའི་སྒང་ལས་ད་བྱིན་གེ་ཟེར་བ་ལུ་དགའ་མི་འོང་པས་ལགས། ད་འདི་འབད་ནི་གི་ད་ཐབས་ར་མེད་པར་ད་རེས་ད་མཚམས་འཇོག་ཟེར་ད་ཡང་བསྐྱར་ཁ་ཙ་ཡང་ཞུ་ཡི། ང་གིས་ད་ཊར་མི་ནེ་ཊེཌ་མེན་པས། སཱས་པེན་ཌེཌ་ཨིན་པས་ཟེར་ལགས། ད་ཨ་ནི་འབད་ནི་འདི་གིས་ད་ལོག་སྟེ་ར་གསུང་གྲོས་གནང་ནི་གི་གོ་སྐབས་ཡོད། ང་བཅས་ཀྱིས་ཞུ་བ་ཕུལ་ཏེ་གིས་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཡང་དུམ་གྲ་ཅིག་ལམ་ལུགས་ཚུ་སྒྲིག་གཞི་ཚུ་ལེགས་བཅོས་འབད་དགོ་པས་ཟེར་བཀའ་གནང་དེས་ཟེར་ཞུ་ནི་ལགས། ད་བསམ་གྲུབ་ལྗོངས་མཁར་གྱི་ཐད་ཁར་འབདཝ་ད་ལུ་ཏེ་མ་པ་སྙན་ཞུ་ནང་ལུ་ཏེ་ཕུལ་ཏེ་གིས་ཡོད་ལགས། དེ་འབདཝ་ད་ལུ་ད་བསམ་གྲུབ་ལྗོངས་མཁར་གྱི་ཐུགས་ཀྱི་རེ་འདོད་བཟུམ་ཅིག་སྦེ་མ་བྱུངམ་འོང་ནི་མས་ལགས། ང་བཅས་ཀྱིས་ཁ་ཙ་ཡང་ཞུ་ཡི་ལགས། རྒྱལ་སྤྱི་གི་གནས་སྟངས་ནང་ལུ་ཉིན་གཅིག་གི་གནས་སྟངས་ཤར་ལྷོ་ཨེ་ཤི་ཡ་གི་གནས་སྟངས་འདི་ཚུ་ཡང་བལྟ་ཡི་ཟེར། ཨིནམ་ད་ལུ་མོ་ཌ་ལི་ཊི་ར་མི་འདྲ་ཟེར། ང་བཅས་ཀྱིས་འདི་གནམ་མེད་ས་མེད་མ་འདྲཝ་ཅིག་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་ཁག་ཆེ་བའི་གི་ཞབས་ཏོག་ཅིག་འབདཝ་ལས་བརྟེན་ཏེ་གིས་མི་འདྲ་ཟེར། ང་བཅས་ཀྱི་སྙན་ཞུ་འདི་ནང་ལུ་ག་དེ་སྦེ་བཀོད་དེ་ཟེར། རྒྱ་གར་རྒྱལ་ཁབ་ནང་འབད་བ་ཅིན་གྲོང་གསེབ་ཀྱི་མི་སེར་བརྒྱ་ཆ་25ཙམ་ཅིག་མས་ལགས། པ་ཀི་སི་ཐན་ནང་ལུ་2022ཀྱི་ནང་ལུ་འབད་བ་ཅིན་མི་རློབས་བརྒྱ་ཆ་3ཙམ་ཅིག་གིས་ཚེ་སྲོག་ཉེན་བཅོལ་འབད་དེ་གིས་སྦེ་འདུག་ལགས། ད་ཨ་ནི་ཚུ་ག་ར་དེ་སྦེ་འབད་དགོ་མི་གི་གནས་སྟངས་ར་ག་དེ་སྦེ་འདུག་ཟེར་བ་ཅིན་ཉེན་བཅོལ་གྱི་སྐོར་ལས་གོ་བརྡ་སྤྲོད་དེ་ཡང་ར་མིན་འདུག་ལགས། ད་ལན་ཅིག་ཏེ་ཚེ་སྲོག་ཉེན་བཅོལ་ཚུ་ག་ར་སྒེར་སྡེ་གིས་འབད། ད་སྒེར་སྡེ་ལུ་ཡིད་ཆེས་དང་བློ་གཏད་མི། ད་ལན་ཉེན་བཅོལ་འདི་ཚུ་དུས་ཚོད་ཁར་སྟབས་མ་བདེཝ་ཐོན་ལས་མ་འགྱོ་བའི་སྒང་ལས་ཐོབ་མ་ཚུགས་པའི་གི་དཀའ་ངལ། ད་ལན་ཉེན་བཅོལ་དང་འབྲེལ་བའི་གི་ཁྲལ་མཐོ་དྲགས་འདུག་ལགས། ད་ཁྲལ་བཏབ་དགོ་པས་ལགས། ད་ཨ་ནི་ཚུ་གི་གནད་དོན་རྒྱུ་རྐྱེན་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་ར་གཅིག་ཁར་ལུ་དོ་འགྲན་འབད་དེ་གིས་སྦེ་ད་རྒྱལ་སྤྱི་གི་གནས་སྟངས་ཕུལ་དགོ་པའི་ཅིག་མ་མཇལ་ཟེར་མནོ་སྟེ་གིས་སྦེ་ར་ད་ཁ་ཙ་ཡང་དེ་སྦེ་ར་ཞུ་ཡི། ད་ད་རེས་ཡང་དེ་སྦེ་ར་ཞུ་དོ་ཟེར་ཞུ་ནི་ལགས། ད་ཅི་ཀོན་སཱལ་ཊེ་ཤཱན་ཟེར་གྲོས་སྟོན་གྱི་ཞལ་འཛོམས་ཟེར་དེ་ཅིག་གི་ཁ་ཙ་ལེགས་ཤོམ་སྦེ་ར་ཞུ་ཡི་ལགས། རང་ལས་བརྟེན་གེ་ཟེར་བ་ཅིན་མིན་འདུག། ཏེ་གཞན་མི་གིས་གནང་མི་གནམ་མེད་ས་མེད་ཅིག་མིན་འདུག། ཏེ་གནང་མི་ཡོད་དེ་ར་འབད་རུང་ལེན་ཏེ་གིས་སྦེ་རང་དབང་ཅན་གྱི་བསྐྱར་ཞིབ་ཚོགས་ཁང་གི་མ་དངུལ་དང་རྒྱབ་སྐྱོར་འདི་ཚུ་གཞན་མི་ལས་ལེན་ཏེ་གིས་སྦེ་ད་དེ་བཟུམ་མའི་གི་བསྐྱར་ཞིབ་ཀྱི་སྙན་ཞུ་འདི་ཚུ་ཕུལཝ་ད་ལུ་སྟབས་བདེ་མ་བདེཝ་ག་དེ་སྦེ་ཨིན་ན་འཐུས་མི་ཁྱོད་ར་གིས་ཡང་མཁྱེན་ཟེར་ཞུ་ནི་ལགས། དགག་བཞག་ཚད་མཉམ་ལུ་ག་དེ་སྦེ་ཐོ་ཕོག་འོང་ག་ཟེར། ཁེ་ཕན་བརྟག་དཔྱད་ནང་ལུ་ག་དེ་སྦེ་ཐོ་ཕོག་འོང་ག་ཟེར། གྲོས་འདེབས་འདི་ཚུ་ལྟ་མ་མ་དངུལ་བྱིན་མི་གི་དབང་ལུ་ཐལ་ཏེ་གིས་ཁོང་གི་གྲོས་འདེབས་འདི་ལུ་ཤུགས་མི་ཐལ་ག་ཟེར་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་གཞུང་ལས་དུམ་གྲ་རེ་གནང་མི་ ཐད་ཀར་དུ་ཞུ་བཞག་གེ་ལགས། ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ངོས་ལས་ཉུང་ཤོས་འདི་ར་སྙན་ཞུ་ང་བཅས་ཀྱིས་ཡོངས་རྫོགས་སྦེ་མ་པ་ད་དགྲ་དང་སྤུན་ཟླ་སྦེ་ཏེ་ཕུལ་མ་ཚུགས་འོང་བསམ་བཟོ་ཏོག་ཏོ་སྦེ་ཏེ་ཨིན་དེ་ར་འབད་རུང་མ་དངུལ་ལས་བྱས་པ་ཅིན་འབུམ་གཉིས་སྟོང་ཕྲག་ 30 གི་སྦེ་སྙན་ཞུ་འདི་ཕུལ་ཚར་སོང་ཨིན་ཞུ་ནི་ལགས། གཞན་མི་བཟུམ་སྦེ་ཞལ་འཛོམས་ཁག་ 30 ལུ་ 50 ལུ་འབད་མ་ཚུགས་ལགས། རྫོང་ཁག་ག་ར་ནང་ཁྱབ་མ་ཚུགས་ལགས། མ་དངུལ་ར་མེད་ཟེར་ཞུ་ནི། མ་དངུལ་མེད་པའི་སྒང་ལས་ཐབས་ཆག་སྦེ་ཨིན་དེ་ར་འབད་རུང་ང་བཅས་ཀྱིས་ཧ་ལམ་ཅིག་གནད་དོན་འདི་ཐད་ཀར་གྱི་གནད་དོན་ཟེར་ག་ཙ་ལས་ཞུ་ཡི་ལགས། ཌའི་རེཀཊ་ཨི་ཤུ་ཨིན་མས་པ་ལགས། ཧ་ལམ་ག་ཏེ་འགྱོ་རུང་འབད་རུང་ཐུགས་ཆ་བསམ་ཆ་འདི་ཧ་ལམ་བསམ་ནི་འདི་ཅོག་ར་འཐདཔ་ར་འོང་ནི་མས་ཟེར་ཡར་སེང་དགོ་ཟེར་ར་གསུངས་ཟེར། ད་ཨ་ནི་འབད་ནི་འདི་གིས་ཧ་ལམ་སེམ་པི་ལིང་བེ་སིས་ཀྱི་ཐོག་ལས་སྦེ་ང་བཅས་ཀྱིས་ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་ཤར་ཕྱོགས་རྫོང་ཁག་ཨིན་རུང་འདྲ་ལྷོ་ཕྱོགས་ཨིན་རུང་འདྲ་ནུབ་ཕྱོགས་བྱང་ཕྱོགས་ད་ག་ར་ནང་ལུ་ད་དབུས་ཕྱོགས་ནང་ལས་ད་འདྲ་མཉམ་སྦེ་ཁྱབ་མ་ཚུགས། ད་མི་སེར་ཡོངས་ཐུགས་མ་ཕམ་ལགས། ད་ཤུལ་ལས་གཞུང་ལས་མ་དངུལ་ད་མ་ལང་ལངམ་སྦེ་གནང་སྟེ་འབད་བ་ཅིན་ད་ལས་ཕར་བསྐྱར་ཞིབ་ཀྱི་ཆ་རྐྱེན་ལེ་ཤ་ཅིག་ར་ཡོད། ང་བཅས་ཀྱིས་འདི་ནང་བཅར་གེ་ཟེར་ཞུ་གེ་ལགས། ད་མཇུག་འདི་ད་བརྒྱ་ཆ་ཟེར་བཟོ་གེ་ཟེར་ཞུ་གེ་ལགས། ཨ་ནི་འདི་ང་ཁྲི་ཁ་ལས་གནང་བ་ཞུ་སྟེ་གིས་སྦེ་ནཱ་འཐུས་མི་ཡོངས་ལུ་ཡང་ཞུ་གེ། ང་བཅས་ཀྱིས་དེ་སྦེ་བཟོ་སྟེ་གིས་སྦེ་ཕུལ་ནི་ཨིན་ན་ཟེར། ཨིན་པ་ཅིན་འདི་ཡང་འཐུས་མི་ཡོངས་ཀྱི་ཏེ་ཤ་རབ་ལུ་རག་ལས་ནི་མས། ད་རེས་ང་བཅས་ཀྱིས་ནཱ་ཕུལ་མི་འདི་ཚོགས་ཆུང་གིས་བཟོ་བཟོཝ་མེན་ཟེར་མི་འདི་ནཱ་ལུ་ཞུ་དགོ་པས་ལགས། རོགས་ཀྱིས་ད་ཅི་ལ་ལུ་གིས་ཞུ་དོ་ལགས། གཞུང་གིས་རྩིས་རྐྱབ་ཚར་སོང་འོང་ཟེར། རྩིས་རྐྱབ་སྟེ་གིས་སྦེ་ར་འབུམ་གཅིག་དང་ 50 བྱིན་ནི་སྦེ་ཁས་ལེན་གནང་གནང་འོང་ཟེར་ཞུ་དོ། དེ་ང་གིས་ཞུ་ནི་མེད། ད་རེས་ང་བཅས་ཀྱིས་ནཱ་ཕུལ་མི་འདི་རུང་རྒྱལ་གཞུང་རོགས་ངན་བྱང་ཚད་འཛིན་ལས་འཛིན་གྱིས་ 2022 ལུ་དངུལ་རྩིས་ལྷན་ཁག་ལུ་ལགས་ཕུལ་བའི་གི་སྟོང་ཕྲག་ 70 འབུམ་གཅིག 1 འབུམ་ 50 དེ་ནང་ལུ་ 490 700 1000 150 འབད་མི་འདི་ང་བཅས་ཀྱིས་བཟོ་བཟོཝ་མེན་ཟེར་མི་འདི་ནཱ་བུ་གིས་མཁྱེན་དགོ་ལགས། རོགས་ལས་འཛིན་གྱི་ཁ་ཐུག་ལས་ཡང་ཞབས་ཏོག་ཕུལ་མི་ཅིག་འབདཝ་ད་ལུ་ཚ་གྱང་ཡོད། དུས་ཚོད་རན་མི་མཁྱེན་ཏེ་གིས་སྦེ་ཏེ་དངུལ་རྩིས་ལྷན་ཁག་ལུ་ཕུལ་ནུག་ཞུ་ནི་ལགས། 2022 ལུ། ད་ལྟོ་ལུ་ཡར་ལས་ངོས་ལེན་དང་རྒྱབ་སྐྱོར་མ་གནངམ་ལས་བརྟེན་ཏེ་གིས་སྦེ་ད་རེས་ཡང་བསྐྱར་དེ་གི་ནང་ལུ་གསུང་གྲོས་རེ་གནང་གྲོས་འདེབས་རེ་ཕུལཝ་ད་ལུ་ལྷན་ཐབས་བྱུང་པ་ཅིན་མནོ་སྟེ་གིས་སྦེ་ད་ང་བཅས་ཀྱིས་དེ་སྦེ་ཕུལ་ཕུལཝ་ཨིན། ཏེ་དེ་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། ད་སྐྱིན་འགྲུལ་གྱི་ཐད་ཁར་གྱི་ཅིག་ཡང་ཞུ་གནང་དེས་ལགས། ད་འདི་ནང་ལུ་ཏེ་ལན་ག་དེ་སྦེ་ཞུ་ནི་ཡང་མི་ཤེས་པས་ལགས། ལོ་གཅིག་ནང་ལུ་ཏི་རུ་ 87 ཨིན་མས་ལགས། ད་ལོ་ལྔ་གི་དོན་ལས་སྦེ་སྐྱིན་འགྲུལ་ཅིག་ཞུ་གེ་ཟེར་བ་ཅིན་དེ་ནང་ལུ་ཏེ་ཡོངས་བསྡོམས་རང་གི་ 435 ལས་བཏབ་བཏབ་མིན་འདུག། ཏེ་ད་སྐྱིན་འགྲུལ་ག་བཟུམ་ཅིག་ལེན་ན་ལགས། ཏི་རུ་ 10 ལེན་ན་ཏི་རུ་ 5 སྐྱིན་འགྲུལ་ལེན་ན་ལགས། ཕར་རང་གིས་གསོག་འཇོག་འབད་བའི་གི་དངུལ་མེད་པ་ཅིན་ཕར་ལས་ཞབས་ཏོག་འདི་ག་བཟུམ་ཅིག་ལེན་ན་ཟེར་མི་འདི་ང་འདི་སྐྱིན་འགྲུལ་གྱི་ལོ་རྒྱུས་གསུངམ་ད་ལུ་ད་ཐེ་ཚོམ་སྦོམ་ཟ་ཡི་ཟེར་ཞུ་ནི་ལགས། ད་གཞན་མི་གི་རོགས་ངན་བྱང་མེན་པའི་གི་སྤྱིར་བཏང་གི་ངན་བྱང་གི་ཐོག་ལས་འབད་བ་ཅིན་རོགས་སྐྱིན་འགྲུལ་གྱི་ཐབས་ལམ་འདི་རིམ་པ་ལེ་ཤ་ར་འདུག། དེ་ང་གིས་འགྲེལ་བཤད་རྐྱབ་སྟེ་ཞུ་དགོཔ་མེད། སླ་བསྲེ་རྐྱབ་དགོཔ་མེད་ཟེར་ཞུ་ནི་ལགས། ད་ཅི་དོ་འགྲན་གྱི་ཐོག་ལས་ད་ང་བཅས་ར་ཚོགས་ཁང་གི་ཁྲི་འཛིན་འོགམ་གིས་ད་ཞུ་གནང་དེས། ད་འདི་ང་བཅས་ཀྱི་ཧོངས་ལས་ཚ་གྱང་ཅིག་ཡོད་ཟེར་ཞུ་ནི་ལགས། ང་བཅས་ཡང་ཁོང་ལུ་ཞུ་ཡི་ལགས། ཞུཝ་ད་ལུ་ཏེ་ཁྱེད་ 2009 ལུ་ར་ད་ངན་བྱང་གི་ཡིག་ཚང་འདི་བཙུགསཔ་ད་ལུ་གཉིས་ཆ་ར་ངན་བྱང་དང་སྤྱིར་བཏང་གཉིས་ཆ་ར་འབད་ནི་གི་ཟེར་མ་བཙུགས་པས་ཟེར། ག་ཅི་སྨོ་ཟེར་བ་ཅིན་བཅའ་ཁྲིམས་འདི་གི་རྒྱལ་གཞུང་དངུལ་ལས་དབང་འཛིན་གྱིས་དེ་ནང་ལུ་གནང་མི་གི་སྐད་ཆ་དང་འཁྲིལ་བ་ཅིན་ 2009 གི་ཧེ་མ་ལས་ཟེར་འདུག་པ་ལགས། ཏེ་ཁོང་ 2009 ལུ་སྒེར་སྡེ་འདི་གཞི་བཙུགསཔ་ཨིན་ནུག། ད་ལྟོ་ར་འདི་སྒང་ལུ་ཁོང་སྤྱིར་བཏང་རྐྱངམ་ཅིག་ཆོག་ཟེར་སླབ་ལས་བརྟེན་ཏེ་གིས་སྦེ་ཏེ་མ་པ་ར་གོ་སྐབས་མ་ཐོབ་ཟེར་མས་ལགས། ད་ད་ལས་ཕར་གྱི་གནས་སྟངས་འདི་ག་དེ་སྦེ་འདུག་ཟེར་བ་ཅིན་ང་བཅས་ཀྱི་བཅའ་ཁྲིམས་འདི་ 2011 ཅན་པ་འདི་འཕྲི་སྣོན་མ་མཛདཔ་འབད་བ་ཅིན་ད་ལས་ཕར་འདི་ཡང་སྤྱིར་བཏང་ཡང་ངན་བྱང་རྐྱངམ་ཅིག་ཨིན་ཟེར། ནཱ་ལུ་ནཱ་བུ་ལུ་ད་སྙན་སེང་བཟུམ་ཅིག་སྦེ་སྙན་སེང་ཕབ་པ་ཅིན་ངན་བྱང་གི་དོན་ལས་སྦེ་གསལ་བསྒྲགས་ཅིག་འབད་ནུག་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་ངན་བྱང་གི་ཞབས་ཏོག་གི་སྒེར་སྡེ་ཚོང་ལས་ཟེར། ཚར་འདི་ནང་ལུ་ཞུ་ཡིག་བཙུགས་མི་གཉིས་ཐོན་ནུག་ལགས། གཉིས་ཐོནམ་ད་ལུ་ད་ཧེ་མ་འབད་ས་རང་གི་དུམ་གྲ་རེ་ཏེ་ཞིབ་འཚོལ་རེ་མ་མཛད་པར་འོང་ནི་མས། ཤུལ་ལས་ཧ་གོ་བའི་སྒང་ལས་གཉིས་ཆ་ར་གིས་རྒྱབ་སྐྱོར་རྐྱབ་སྡོད་ནུག་ལགས། ད་ཨ་ནི་འབདཝ་ད་ངན་བྱང་རྐྱངམ་ཅིག་གུ་གཞི་བཞག་སྟེ་གིས་འབད་བ་ཅིན་ཡུན་བརྟན་སྦེ་གནས་ཏེ་ཏེ་ལཱ་ཁག་འོང་ཟེར། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདི་མ་པ་ཚོགས་ཁང་གི་ཁྲི་འཛིན་འོགམ་གིས་ཞུ་གནང་སྟེ་ད་པ་ནང་ཚེ་ང་བཅས་ཀྱིས་ད་རུང་ར་ད་ལས་ཕར་གྱི་མདུན་ལམ་གྱི་ཐབས་བྱུས་ཀྱི་ཏེ་སི་ཊེ་ཊི་ཇི་པི་ལེ་ནིང་གི་ཞལ་འཛོམས་ཚུ་ནང་ལས་ཕར་ད་ང་བཅས་ཀྱིས་སེམས་ཁར་བཞག་འོང་། ད་འདི་ནང་ལུ་འོས་འབབ་ཅིག་འབད་བ་ཅིན་ད་འཐུས་མི་ཡོངས་ཀྱིས་རྒྱབ་སྐྱོར་གནང་པ་ཅིན་ཏེ་ཕྱག་ཞུ་གེ་ཟེར་ཞུ་ནི་ལགས། ད་འདི་ནང་ལུ་ཏེ་ཅིག་ད་རུང་ར་ད་སྐྱེས་ལོ་རྒས་ཀྱིས་ར་ཞུ་གནང་སྟེ་འདི་ང་ལོག་སྟེ་གིས་སྦེ་ད་འགྲེལ་བཤད་རྐྱབ་སྟེ་མི་ཞུ། ད་མཇུག་འདི་གཞན་མ་གིས་ཞུ་མི་འདི་ལུ་ཏེ་ག་དེ་སྦེ་ཞུ་ནི་ཨིན་མི་ཤེས་པས། ད་སྤྱིར་བཏང་བསམ་འཆར་ཟེར་བ་ཅིན་ཏེ་མ་པ་གོ་སྐབས་བཟང་པོ་ཅིག་ཨིན་མས། ད་ལོགས་ཅིག་ཁ་ལས་གནད་དོན་དང་འབྲེལ་ཏེ་གིས་སྦེ་ད་ཞུ་དགོ་པའི་གི་གནས་སྟངས་ཅིག་ཨིན་མས། ཡང་ཅིག་གིས་ཞུ། ཏེ་རང་ཡང་མ་ཞུ་བ་ཅིན་བསམ་མི་བཏུབ་ནི་མས་མནོ་སྟེ་གིས་སྦེ་ཡར་བཞེངས་ཏེ་ཞུ་མི་ཡང་ཐོནམ་མས། ད་ཨ་ནི་འབདཝ་ད་ལུ་ད་མ་པ་ག་ར་རང་སོའི་གི་ཁེ་དབང་ཨིན་མས། ཏེ་ག་ར་ལུ་བཀའ་དྲིན་ཆེ་ཞུ་ནི་ལགས། ལགས། ད་ལྟོ་ང་བཅས་ར་ཚོགས་ཆུང་གི་ཁྲི་འཛིན་གྱིས་སྦེ་ཏེ་འཐུས་མི་ག་ར་གི་དོགས་སེལ་འདི་ཚུ་ཏེ་བསམ་རྫོགས་ཏོག་ཏོ་སྦེ་ར་གནང་དེས་ཟེར་ཞུ་ནི། ཨིན་རུང་ཡང་འདི་ནང་ཁ་སྐོང་གི་གསུང་གླེང་གནང་མི་ཏེ་ང་བཅས་ར་ཚོགས་ཆུང་གི་འཐུས་མི་གཉིས་ཀྱིས་ར་ཏེ་ཐོ་བཀོད་གནང་སྟེ་གིས་སྦེ་འདུག། འདི་བམ་གྱི་ཤུལ་མ་ལུ་གོ་སྐབས་ཕུལ་གེ་ཟེར་ཞུ་ནི་དང་གཅིག་ཁར་ལུ་ད་ལྟོ་ང་བཅས་ར་དུས་ཡུན་སྐར་མ་30་དེ་ཅིག་ཏེ་བམ་གྲོལ་ནི་ཟེར་ཞུ་ནི་ལགས། ག་ར་ལུ་བཀའ་དྲིན་ཆེ་ལགས། ལགས་ལགས། ད་ད་ལྟོ་ད་རིས་ཀྱི་ཏེ་རྒྱལ་ཡོངས་ཚོགས་སྡེ་གི་ཞུ་རིམ་གསུམ་པ་ཏེ་ད་ཅི་དྲོ་པ་ཆུ་ཚོད་10་ལས་འབད་དེ་ཆུ་ཚོད་11་དང་སྐར་མ་30་ཚུན་ཚོད་ཀྱི་ནང་འཁོད་ལུ་ཏེ་གྲོང་གསེབ་ཚེ་སྲོག་ཉེན་བཅོལ་གུ་ལུ་ཏེ་བསྐྱར་ཞིབ་སྙན་ཞུ་གི་གསུང་གྲོས་གནང་མི་འདི་ཏེ་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ལགས། ད་ཏེ་ད་ཅི་དྲོ་པ་ཆུ་ཚོད་11་དང་སྐར་མ་30་ལུ་ཏེ་གསོལ་ཇ་གི་བམ་གྲོལ་ཞིནམ་ལས་ཏེ་ཆུ་ཚོད་12་ལས་འབད་དེ་ལོག་སྟེ་ར་ཏེ་གྲོང་གསེབ་ཚེ་སྲོག་ཉེན་བཅོལ་གུ་ལུ་ཏེ་བསྐྱར་ཞིབ་སྙན་ཞུའི་གསུང་གྲོས་འཕྲོ་མཐུད་དེ་གནང་མི་འདི་ཕུལ་གེ། གསན་གནང་ལགས། ལགས། ཡང་བསྐྱར་དུ་ཚོགས་མང་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་ར་ད་ཅི་བམ་མ་གྲོལ་བའི་གི་ཚོགས་བཞུགས་འདི་ནང་ལུ་ཏེ་ང་བཅས་ར་ཁ་ཙ་ལས་ངོ་སྤྲོད་འབད་ཡོད་པའི་གི་ཏེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་གུ་ལུ་ཏེ་བསྐྱར་ཞིབ་ཀྱི་ཏེ་གསུང་གྲོས་གནང་ཡོད་མི་འདི་གུ་ལུ་སྤྱིར་བཏང་གི་ཐུགས་འཆར་ཏེ་ད་འཐུས་མི་མང་ཧེང་རྫོགསཔ་ཅིག་ལུ་གོ་སྐབས་ཕུལ་ཡི་ཟེར་ཞུ་ནི། ད་འདི་གི་དོགས་སེལ་འདི་ཚུ་ཡང་ང་བཅས་ར་ད་ཅི་ཚོགས་ཆུང་གི་ཁྲི་འཛིན་གྱིས་སྦེ་ཏེ་མ་བཏུབ་བཏུབ་སྦེ་གནང་ཡི། ད་རུང་ནཱ་ལས་ཕར་འཕྲོ་མཐུད་དེ་གིས་སྦེ་ར་ཏེ་རྒྱབ་མ་ཚུགས་མི་རེ་ཡོད་པ་ཅིན་ཏེ་ཚོགས་ཆུང་གི་འཐུས་མི་གིས་ཞུ་གནང་ཟེར་ང་ར་གི་ཧོངས་ལས་ཏེ་གོ་སྐབས་ཕུལ་མི་འདི་ལུ་ཏེ་ཚོགས་ཆུང་གི་འཐུས་མི་འདི་ཚུ་གིས་ཏེ་གོ་སྐབས་བཞེས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་དང་པ་ར་ཁྱད་ལྡན་གྱི་འཐུས་མི་དྲག་ཤོས་ཕུན་ཚོགས་རབ་བརྟན་ལུ་གོ་སྐབས་ཕུལ་གེ་ལགས། ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས་མི་རྗེ། ད་ཁ་སྐོང་གི་དོགས་སེལ་ཕུལ་དགོཔ་ཅིག་འབད་བ་ཅིན་ཏེ་ད་ཅི་ནཱ་དབང་འདུས་ཕོ་བྲང་གི་ཏེ་ཆེ་བསྟོད་ཅན་གྱི་འཐུས་མི་གིས་ཞུ་མི་གི་ནང་ལུ་ད་ང་བཅས་ར་རུ་རལ་ལའིཕ་ཨིན་ཤུ་རེནསི་ཟེར་ཏེ་གྲོང་གསེབ་ཉེན་བཅོལ་ཉེན་སྲུང་གི་ཐད་ཁར་ལུ་ལྷོདཔ་ད་ལུ་ཨིན་ཤུ་རེནསི་གི་ཐད་ཁར་ལུ་ལྷོདཔ་ད་ལུ་འདི་ཏེ་ད་མི་མཁྱེན་ཟེར་ཞུ་རྩ་ལས་ར་མེན། ཨིན་དེ་འབད་ཞུ་རུང་ད་སྤྱིར་བཏང་ང་བཅས་ར་གསུང་གྲོས་འདི་གནང་འབདཝ་ད་ཕན་རླབས་འབྱུང་ནི་གི་དོན་ལས་ཞུ་དགོཔ་ཅིག་འབད་བ་ཅིན་ཨ་ནི་ཨིན་ཤུ་རེནསི་འདི་ཊའིམ་བེསཌ་པོ་ལི་སི་ཨིན་ཟེར་ཞུ་ནི་ཨིན་ལགས། འདི་ཨིན་ཤུ་རེནསི་འདི་ཉིནམ་གཅིག་ལོ་གཅིག་ཉིནམ་གཅིག་ལོ་གཉིས་ཨ་ནི་སྦེ་སྡོད་འོང་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་རུ་རལ་ལའིཕ་ཨིན་ཤུ་རེནསི་གི་ཐད་ཁར་ལྷོདཔ་ད་ལུ་འདི་ཁ་པར་རིལ་བ་ལོ་གཅིག་ཨིན་ཟེར་ཞུ་ནི། དེ་ལས་ལོ་གཅིག་ཚང་བའི་སྒང་ལས་ད་རུང་ཤུལ་མ་གི་ལོ་གི་དོན་ལས་ད་རུང་རང་གི་ནང་ཏེ་ཚེ་སྲོག་གི་མ་དངུལ་འདི་ཚུ་བཙུགས་དགོཔ་འདི་ཚུ་དུས་ཚོད་ནང་དེ་སྦེ་བཙུགས་ཏེ་སྦེ་ཡར་འགྱོ་འོང་ཟེར། དང་པ་འདི་it is a time based policy ཨིན་ཟེར། For a specific period. ད་གཉིས་པ་གི་ཐད་ཁར་ལུ་ལྷོདཔ་ད་ལུ་གལ་སྲིད་ག་དེམ་ཅིག་སྦེ་ཨ་ནི་དུས་ཚོད་ནང་ལུ་ང་ར་གིས་ཏི་རུ་འདི་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་འབདན་ཏེ་ང་ར་གི་ཐོབ་ནི་ནང་ལས་བྱིན་ནི་གི་ཏེ་ཉེན་ཁ་ཡོདཔ་སྦེ་ནཱ་ལུ་ཞུ་གནང་དེས་ཟེར་ཞུ་ནི། ད་འདི་ནང་ལུ་ཟླཝ་གསུམ་གྱི་རིང་གི་ནང་ལུ་རང་གིས་བཏབ་དགོཔ་འདི་87། གཞུང་གི་ཕབ་ཆ་འདི་108། ཨ་ནི་དུས་ཡུན་ནང་ལུ་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཨིན་རུང་ད་རང་གི་ཐད་རི་བ་རི་ཚེ་སྲོག་གི་ཉེན་བཅོལ་འདི་རང་ལུ་དགོ་པའི་ཁག་ཆེ་བས། དུས་ཚོད་ལས་འཇིགས་ཏེ་འབད་རུང་ང་ར་བཏབ་ནི་ཨིན་ཟེར་བ་ཅིན་འདི་བཏབ་ཆོག་ཟེར་ཞུ་ནི་ཨིན། དེ་འབདཝ་ད་ལུ་འདི་བཏབ་པའི་སྒང་ལུ་གཞུང་གི་ཕབ་ཆ་འདི་གཞུང་ལས་མི་ཐོབ། གཞུང་གི་ཕབ་ཆ་འདི་རང་གིས་སྦེ་བཏབ་དགོ། ཨ་ནི་ནང་ལུ་རང་གིས་བཏབ་དགོ་མི་87་དང་གཞུང་གི་ཕབ་ཆ་མ་ཐོབ་པ་ལས་བརྟེན་ཏེ་གིས་སྦེ་108་བསྡོམས་ཏེ་འབདཝ་ད་ལུ་ལོ་གཅིག་གི་དོན་ལས་རང་གི་གྲོང་གསེབ་ཉེན་བཅོལ་གྱི་ཉེན་སྲུང་གི་ནང་ལུ་195། དུས་ཚོད་འདི་འཇིགས་ཏེ་འབད་དེ་འབད་རུང་རང་གིས་བཏབ་བཏབ་འདྲཝ་ཅིག་འབད་བ་ཅིན་གལ་སྲིད་ག་དེམ་ཅིག་སྦེ་གློ་བུར་གྱི་རྐྱེན་ངན་བྱུངམ་འདྲཝ་ཅིག་འབད་བ་ཅིན་འདི་ཐོབ་སྲོལ་ཡོད་ཟེར་ཞུ་ནི་ལགས། ད་མང་ཤོས་ཅིག་ཏེ་འདི་ནང་ལུ་མི་སེར་འདི་ཚུ་གིས་ཏེ་མ་མཁྱེན་པའི་གི་ནང་ལུ་དེ་སྦེ་ཞུ་གནང་སྟེ། ཏེ་ལེགས་ཤོམ་སྦེ་དབྱེ་བ་ཅིག་དཔྱད་བལྟཝ་འདྲཝ་ཅིག་འབད་བ་ཅིན་འདི་ང་བཅས་ར་ཏེ་དྲིན་ཅན་གྱི་ཕམ་ཏེ་འབྲུག་རྗེ་བཞི་པ་གིས་དབྱིན་ལོ་1982་ལུ་འདི་ཉེན་བཅོལ་གྱི་ལམ་ལུགས་འདི་བཙུགས་གནང་། ད་རེས་འབདཝ་ད་ལུ་ ང་བཅས་ར་གི་མི་ལོ་33ཡར་སོང་ཟེར་ཞུ་ནི་ཨིན་ལགས། ཏེ་ད་ལྟོ་མི་ལོ་33འགྱོ་སྟེ་འབད་དེ་འབད་རུང་ད་གྲོང་གསེབ་འདི་ཚུ་ནང་ལས་ཕར་ད་ང་བཅས་ར་གྲོང་གསེབ་ཉེན་སྲུང་གི་སྐོར་ལས་མི་སེར་འདི་ཚུ་གིས་མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་འདི་ད་ག་དེ་སྦེ་ཡར་སོངམ་ཨིན་ན་ཏེ་ད་ག་ར་གིས་ཏེ་ཐུགས་བཞེད་ཅིག་གནང་དགོཔ་འདི་ཁག་ཆེ་བས་ཟེར་ཞུ་ནི་ཨིན་ལགས། ད་གཉིས་པ་གི་ཐད་ཁར་ལུ་ལྷོདཔ་ད་ལུ་ད་ཅི་བཀྲ་ཤིས་གཡང་རྩེ་གི་ནང་ལུ་ད་ང་བཅས་ར་ཚོགས་ཆུང་གི་ཧོངས་ལས་འདི་ནང་ལུ་ཏེ་ཁོང་གིས་འབད་མི་ནང་མེན་པར་ང་བཅས་ར་གིས་མཐའ་འདི་གི་ཞིབ་འཚོལ་ཅིག་འབད་དགོ་པའི་ཐུགས་འཆར་ཅིག་ནཱ་ལུ་བསྐྱལ་གནང་སྟེ། ད་འདི་ནང་ལུ་ཁག་ཆེ་ཤོས་ཆེ་ཤོས་འདི་ང་བཅས་ར་གིས་བསྐྱར་ཞིབ་འདི་མཛདཔ་ད་ལུ་གནད་འདི་འདི་ཨིན་པས་ཟེར་ཞུ་ནི་ཨིན། ཏེ་གནད་འདི་འདི་འབྱུང་ས་འདི་ཁག་གཉིས་བ་གིས་མིན་འདུག་ཟེར། གཅིག་འདི་ཧེ་མ་2017གྱི་ཧེ་མ་ལུ་ང་བཅས་ར་གྲོང་གསེབ་ཉེན་བཅོལ་ཉེན་སྲུང་འདི་འགོ་འདྲེན་འདི་ག་གིས་འཐབ་སྟེ་གོ་ཟེར་བ་ཅིན་ས་གནས་གཞུང་གིས་སྦེ་འགོ་འདྲེན་འཐབ་སྟེ་ནུག་ཟེར། ས་གནས་གཞུང་ཟེརཝ་ད་ལུ་ང་བཅས་ར་རྫོང་ཁག་དང་རྒེད་འོག་གི་ཨིན་པས་ཟེར་ཞུ་ནི་ལགས། ད་ཧེ་མ་གི་གནད་འདི་འདི་ག་དེ་སྦེ་ཨིན་ན་ཟེར་ཁོང་འདི་ཚུ་ལུ་ཞུཝ་ད་ལུ་ཁོང་གིས་འདི་ཡིག་ཆ་འདི་རྩ་ལས་ར་མིན་འདུག་ཟེར་ཞུ་ནི་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་གི་གནད་འདི་འདི་ཁོང་ལས་ཐོབ་ཚུགས་པའི་གི་ཏེ་ལམ་རྩ་ལས་ར་མ་མཐོང་ཟེར། ཨིན་དེ་འབད་ཞུ་རུང་ང་བཅས་དངུལ་རྩིས་ལྷན་ཁག་དང་གཅིག་ཁར་འབྲེལ་བ་འཐབ་སྟེ་འབདཝ་ད་ལུ་ཨེ་ནུ་ཨལ་ཕའི་ནན་ཤལ་སི་ཊེཊ་མེནཊ་ནང་ལས་ཏེ་2005ལས་2016ཚུན་ཚོད་ཐོབ་མི་འདི་ཏེ་ང་བཅས་ཀྱི་གནད་འདི་འདི་ཏེ་ཁོང་ལུ་གཞི་མ་བཞག་པར་ང་བཅས་ར་གིས་ཐག་བཅད་དེ་འབད་བའི་གི་ལམ་མིན་འདུག་ཟེར། ཏེ་གཉིས་པ་ཐད་ཁར་ལྷོདཔ་ད་ལུ་2017ལས་ཏེ་ང་བཅས་ར་ནཱ་ཨར་ཨེས་སི་བི་ཨེལ་གྱི་འགོ་བཙུགས་འབདཝ་ད་ལུ་ཏེ་གནད་འདི་འདི་ཚུ་ག་ར་ཏེ་ཁོང་དང་གཅིག་ཁར་ཡོད་པ་ལུ་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་འབྲེལ་བ་འཐབ་འབདཝ་ད་ཏེ་ཁོང་གི་གནད་འདི་ལུ་བཀལ་མི་འདི་ལུ་ཏེ་གཞི་བཞག་དགོཔ་འདི་ཨ་ནེ་སྦེ་བྱུང་ཡི། ཏེ་སོ་སོ་ཅིག་ལས་བྱུང་ས་འདི་རྩ་ལས་ར་མ་བྱུང་ཟེར་ཨ་ནི་ཞུ་ནི་ལགས། ད་གཉིས་པ་ང་བཅས་ར་འཐུས་མི་དག་པ་ཅིག་གིས་ཏེ་ད་འདི་ནང་ལུ་ང་བཅས་ར་གི་ཉེན་བཅོལ་གྱི་ཐོབ་ལམ་འདི་སམ་ཨེ་ཤུར་གྱི་ཐད་ཁར་ལུ་ལྷོདཔ་ད་ལུ་ང་བཅས་ཚོགས་ཆུང་གིས་འདི་ནང་ལུ་འབུམ་གཅིག་སྦེ་བཀལ་བཞག་ནུག། ཏེ་གཞུང་གི་དམ་བཅའ་འདི་འབུམ་གཅིག་དང་སྟོང་ཕྲག་50ཨིན་ཟེར་མི་འདི། དེ་འབདཝ་ད་ལེགས་ཤོམ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གྲོས་འདེབས་ཀྱི་ནང་ལུ་ང་བཅས་ཚོགས་ཆུང་གི་ཧོངས་ལས་ད་ཚུར་ཐོབ་ནི་གི་ནང་ལུ་སམ་ཨེ་ཤུར་འདི་སེང་དགོཔ་འདི་ངེས་ཏིག་ཨིན་པས་ཟེརཝ་མ་གཏོགས་འདི་ནང་ལུ་འབུམ་གཅིག་སེང་དགོ་པས་འབུམ་གཅིག་དང་སྟོང་ཕྲག་50སེང་དགོ་པས་ཟེར་མི་འདི་ང་བཅས་ཀྱི་གྲོས་འདེབས་ནང་མེད་ཟེར་ཞུ་ནི་ཨིན། ཨིན་རུང་མེན་རུང་མཇུག་བསྡུ་གི་ནང་ལུ་ཀོན་ཀུ་ལུ་ཤཱན་གྱི་ནང་ལུ་མི་སེར་གྱི་རེ་འདུན་འདི་ག་དེ་སྦེ་འདུག་གོ་ཟེར་བ་ཅིན་སྤྱིར་བཏང་ཨཔ་ཊུ་ཟེར་མི་འདི་མི་ནི་མམ་ཉུང་མཐའ་འདི་འབུམ་གཅིག་སེང་ཚུགས་པ་ཅིན་ཟེར་མི་འདི་ཨ་ནི་སྦེ་མི་སེར་གྱི་རེ་བ་འདུག་ཟེར་མི་འདི་ང་བཅས་ཀྱི་མཇུག་བསྡུ་ནང་ལུ་འཁོད་འཁོདཔ་ཨིན། ང་བཅས་ཀྱི་གྲོས་འདེབས་ནང་ལུ་འཁོད་དེ་གིས་སྦེ་འདི་རྩ་ལས་ར་མེད་ཟེར་ཞུ་ནི་ལགས། ད་ཅི་འདི་ད་ཅི་ནཱ་བསམ་གྲུབ་ལྗོངས་མཁར་གྱི་ཆེ་བསྟོད་ཅན་གྱིས་ཏེ་ནཱ་ལུ་ཞུ་གནངམ་ཨིན་པས། ཏེ་གཙོ་བོ་ར་ཞིབ་འཚོལ་འདི་ཚུ་ག་དེ་སྦེ་འབད་ཡི་ག་ཨ་ནི་གི་སྐོར་ལས། ད་ཞིབ་འཚོལ་གྱི་ཐད་ཁར་ལྷོདཔ་ད་ལུ་ཏེ་ཐུགས་དོགས་པ་འདི་རྩ་ལས་ར་གཞན་མ་ཆེ་ཟེར་ཞུ་ནི་མས། ཏེ་མི་རང་རྐྱང་གསུམ་ཅིག་འབད་དེ་འབད་རུང་ཞིབ་འཚོལ་ཡིག་ཚང་ནང་ལོ་ངོ་བཅུ་ཕྲག་ལས་ཕྱག་ཞུ་བ་ལུ་བརྟེན་ཏེ་གིས་སྦེ་འདི་ནང་ལུ་ཏེ་དོགས་པ་འདི་སྤུ་ཙམ་ཅིག་བཞེས་ནི་མི་འོང་ཟེར་ཞུ་ནི། ད་འདི་ནང་ལུ་ད་ཅི་ནཱ་ལུ་ཞུཝ་ད་ལུ་རུ་རལ་ལའིཕ་ཨིན་ཤུ་རེནསི་འདི་ང་བཅས་ར་ད་རེས་ནཱ་ཨིན་ཤུ་རེནསི་གི་ཀམ་པ་ནི་གིས་ཧོལ་ལའིཕ་ཨིན་ཤུ་རེནསི་ཨིན་ན་ཨེན་ཌོ་མེནཊ་ཨིན་ན་འདི་ག་དེ་སྦེ་ཨིན་ན་ཟེར་མི་ཅིག་ནཱ་ལུ་ཞུ་གནང་སྟེ། འདི་ང་བཅས་ཀྱི་སྙན་ཞུ་གི་ཐིག་ཕྲེང་དང་པ་ནང་གཟིགས་པ་ཅིན་ཧིང་སངས་ས་སྦེ་ང་བཅས་ར་ད་རེས་ཨར་ཨེས་སི་བི་གི་ཉེན་བཅོལ་གྱི་ཐད་ཁར་ལུ་ལྷོདཔ་ད་ལུ་ཁོང་གི་ཚོང་ག་དེ་སྦེ་ར་ཡོདཔ་ཨིན་ན་སྲིད་བྱུས་ག་དེ་སྦེ་ཡོདཔ་ཨིན་ན་དེ་ག་ར་ཕར་ལུ་འཁོད་དེ་ཡོད། འདི་སོ་སོ་ཨིན་ཟེར་ཞུ་ནི་ཨིན། གཉིས་པ་ཟེརཝ་ད་ལུ་རྒྱལ་སྤྱི་གི་ནང་ལུ་ལྷོདཔ་ད་ལུ་ང་བཅས་ཀྱིས་ཞིབ་འཚོལ་འདི་ཚུ་ག་དེ་སྦེ་འབད་ག་དེ་སྦེ་བཀའ་བསྡུར་འབད་དགོ་ཟེར་མི་གི་ཐུགས་འཆར་ཅིག་ནཱ་ལུ་བསྐྱལ་གནང་སྟེ། དེ་ད་ཅི་ང་བཅས་ནཱ་ཚོགས་ཆུང་གི་ཁྲི་འཛིན་གྱིས་ཞུ་གནང་ཡི། ཨིན་དེ་འབད་ཟེར་ཞུ་རུང་ང་བཅས་ཀྱིས་ཞིབ་འཚོལ་འདི་འབདཝ་ད་ལུ་དང་པ་ཅིག་ཟེརཝ་ད་ཁྱིམ་ཚང་རྒྱ་གར་གྱི་རྒྱལ་ཁབ་ནང་ག་དེ་སྦེ་འདུག་ག། གཉིས་པ་ཟེརཝ་ད་ལུ་བལ་ཡུལ་གྱི་རྒྱལ་ཁབ་ནང་ག་དེ་སྦེ་འདུག་ག། དེ་ལས་བང་ལ་དེཤ་ལུ་ག་དེ་སྦེ་འདུག་ག། དེ་ལས་པ་ཀི་སི་ཐན་ལུ་ག་དེ་སྦེ་འདུག་ག། དེ་ང་བཅས་ཀྱིས་དབྱེ་ཞིབ་འབད་ཡི་ཟེར་ཞུ་ནི་མས། རབ་བྱུང་པ་ཅིན་ང་བཅས་ཀྱིས་ཐིག་ཕྲེང་ཅིག་བཀལ་ཏེ་ར་དེ་ནང་ལུ་སོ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 ་ག་དེ་སྦེ་ཨིན་ན་འཁོད་དགོ་པས། ང་བཅས་ག་ར་དེ་ནང་ལུ་དོན་གཉེར་བསྐྱེད་དེ་གིས་སྦེ་ལཱ་འབད་ཡི། ཨིན་དེ་འབད་ཟེར་ཞུ་རུང་མིང་གི་རྣམ་གྲངས་དང་ཕྱི་གི་པགས་ཀོ་འདི་ཅོག་ར་འཐདཔ་སྦེ་ཟེར་ཞུ་ནི་མས། དཔེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ཧོལ་ལའིཕ་ཨིན་ཤུ་རེནསི་ལོ། ཨེན་ཌོ་མེནཊ་པོ་ལི་སི་ལོ། ཅིལ་ཌེན་པོ་ལི་སི་ལོ་ཟེར་མི་འདི་ཚུ་འདི་ཨ་ནི་རྒྱལ་ཁབ་འདི་ཚུ་ནང་འདུག་ཟེར་ཞུ་ནི། ཕྱི་གི་པགས་ཀོ་འདི་ཅོག་ར་འཐདཔ་སྦེ་ཟེར་མི་འདི་ཨ་ནི་ལགས། དེ་འབདཝ་ད་ནང་ན་འཛུལ་ཏེ་གིས་སྦེ་ལེགས་ཤོམ་སྦེ་བལྟཝ་ད་ལུ་དོན་གྱི་སྙིང་པོ་འདི་སོ་སོ་ཨིན་པས་ཟེར་ཞུ་ནི། སོ་སོ་ཨིན་པས་ཟེར་མི་འདི་ག་ཅི་སྨོ་ཟེར་བ་ཅིན་དེ་ནང་ལུ་ང་བཅས་ཀྱིས་ཁག་ཆེ་དགོཔ་འདི་ཁག་གསུམ་སྦེ་འདུག་ཟེར་ཞུ་ནི། ཨིན་ཤུ་རེནསི་ཉེན་བཅོལ་གྱི་ནང་ལུ་ཐོབ་ལམ་འདི་ཡོདཔ་ད་ལ་ལུ་གིས་འདི་ནང་ལུ་ཉུང་མཐའ་གི་ལོ་ 15 སྦེ་འོངམ་མས་ཟེར་ཞུ་ནི་ཨིན། ང་བཅས་ཀྱི་འདི་ལོ་8 ལས་ཡར་ད་ཨིན་པས་ཟེར། མང་ཆེ་བ་ཅིག་ནང་ལུ་ག་དེ་སྦེ་རྒྱལ་ཁབ་སོ་སོ་ནང་ག་དེ་སྦེ་འདུག་གོ་ཟེར་བ་ཅིན་ཉེན་བཅོལ་གྱི་ཐད་ཁར་ལྷོདཔ་ད་ལུ་མེག་སི་མམ་ཨེཇ་སི་ལིང་ཅིག་འདུག་ཟེར་ཞུ་ནི་ཨིན་ལགས། ལོ་ངོ་ཉག་གཅིག་55 ཉག་གཅིག་60 ལྷོད་པའི་སྒང་ལས་ཨ་ནི་འདི་ཏེ་སྲིད་བྱུས་འདི་མཇུག་བསྡུཝ་མས་ཟེར་ཞུ་ནི། ཏེ་ང་བཅས་ཀྱི་འདི་ནང་ལུ་སི་ལིང་མེད་ཟེར་ཞུ་ནི་ཨིན། དེ་ལས་གཅིག་འདི་འདི་བར་ན་ལུ་ལྷོདཔ་ད་ལུ་གནད་དོན་བདུན་འདི་ག་དེམ་ཅིག་ཨིན་ན། ལ་ལུ་གིས་ལོ་ངོ་10 སྦེ་བདུན་ཕུལ་མས། ལ་ལུ་ལོ་ངོ་20 གི་བར་ན་ལྷོདཔ་ད་རང་གིས་ཧེ་མ་བཙུགས་མི་འདི་ཏེ་ཚུར་ལེན་ཏེ་འབད་རུང་མ་ཐོབ་མི་སྦེ་ཨ་ནི་སྦེ་ཁག་སོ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 ་སྦེ་འདུག། མི་དངུལ་རྣམ་གྲངས་དང་ཕྱི་པར་ཁོ་འདི་ཅོག་ར་འཐདཔ་སྦེ་ནང་སྲིད་འདི་སོ་སོ་སྦེ་འབདཝ་ད་ལུ་ང་བཅས་ཀྱིས་ད་ཨེ་པཱལ་དང་ཚལ་ལུ་གཉིས་གབ་བསྡུར་འབད་ནི་གི་འོས་འབབ་ཅིག་རྩ་ལས་ར་མ་བྱུང་། ཨ་ནི་འབད་ནི་འདི་གིས་ང་བཅས་ནཱ་ལུ་མ་བཀོད་མི་ནི་ཨིན་ཟེར་ཞུ་ནི་ལགས། ད་ཅི་ནཱ་ལུ་ག་ཅི་ཞུ་དོ་གོ་ཟེར་བ་ཅིན་ད་ཨ་ལུ་ང་བཅས་ར་ལོ་ངོ་2 ལས་ཡར་བཏབ་ཀྱི་ནང་ལུ་ཡང་འདི་ནང་ལུ་ཚེ་སྲོག་ཅིག་ཡོད་པ་ཅིན་ང་བཅས་ཀྱིས་ད་ཨར་ཨེས་སི་བི་ཨེལ་དང་གཅིག་ཁར་ལུ་གསུང་གྲོས་ག་དེ་སྦེ་གནང་ཡི་གོ་ཟེར། ད་འདི་གི་ཐད་ཁར་ལུ་ལྷོདཔ་ད་ལུ་གསུང་གྲོས་འདི་མ་གནངམ་རྩ་ལས་ར་མེད། རོགས་ཨར་ཨེས་སི་བི་ཨེལ་གྱི་ཐད་ཁར་ལྷོད་དེ་འབད་དེ་འབད་རུང་2022 ལུ་ར་གཞུང་ལུ་ཁོང་གིས་གྲོས་འཆར་ཅིག་ཕུལ་ཚར་ནུག་ཟེར་ཞུ་ནི་ཨིན། ཨ་ནི་གྲོས་འཆར་འདི་ཕུལ་བའི་གི་ནང་ལུ་ག་དེ་སྦེ་འདུག་གོ་ཟེར་བ་ཅིན་ལོ་ངོ་5 ལས་ཡར་བཏབ་སྦེ་གཞུང་གིས་འདི་ནང་ལུ་ཁེ་སུབ་ཅིག་ཡོད་པ་ཅིན་ཟེར་མི་ཅིག་ཁོང་གིས་འདི་ནང་ལུ་ཚུད་དེ་འདུག་ཟེར་ཞུ་ནི་ལགས། དེ་ལས་མ་དངུལ་གྱི་ཐད་ཁར་ལུ་ལྷོདཔ་ད་ལུ་ད་རེས་ཐོབ་ལམ་འདི་30000 ད་70000 ནང་འབད་བ་ཅིན་ག་དེ་སྦེ་ཨིན་ན། 100000 ནང་སོན་པ་ཅིན་ག་དེ་སྦེ་ཨིན་ན། 100000 དང་50000 ནང་སོན་པ་ཅིན་ག་དེ་སྦེ་ཨིན་ན། དེ་ཚུ་ག་ར་ཧིང་སངས་ས་སྦེ་འཁོད་དེ་འདུག་ཟེར་ཞུ་ནི་ཨིན་ལགས། ཏེ་ད་རེས་ཏེ་ད་གཞན་མི་འདི་ཚུ་འདི་ཧ་ལམ་བརྒལ་ཚར་ཡི། ཏེ་ང་ར་གིས་ད་ལྟོ་ནཱ་ཞུ་ནི་ཨིན་མི་འདི་ཨ་ནི་གཉིས་ནང་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ཚོགས་ཆུང་གི་འཐུས་མི་ཁྱད་ལྡན་གྱི་འཐུས་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ང་བཅས་ར་སྤྱིར་བཏང་གི་དོགས་སེལ་འདི་ཚུ་གནང་བའི་སྒང་ལས་མར་དོན་ཚན་ནང་ལས་ཕར་ཡོད་པའི་གི་དོགས་སེལ་འདི་ཚུ་ག་ར་བཀབ་འགྱོཝ་མས། ཏེ་འདི་གིས་སྦེ་ཕན་རླབས་སྦོམ་སྦེ་ར་བྱུང་ནི་མས་ཟེར་ཞུ་ནི་ཨིན་ལགས། ད་འཕྲོ་མཐུད་དེ་གི་སྦེ་ར་འདི་ནང་ལུ་ཚོགས་ཆུང་གི་འཐུས་མི་གཉིས་ཀྱིས་སྦེ་ཏེ་གོ་སྐབས་བཞེས་ཏེ་གི་སྦེ་འདུག། དང་པ་ར་བུམ་ཐང་གི་ཆེ་བསྟོད་ཅན་གྱི་འཐུས་མི་ཚོགས་ཆུང་གི་ཁྲི་འཛིན་འོགམ་གོ་སྐབས་ཕུལ་གེ་ཟེར་ཞུ་ནི་ལགས། མི་རྗེ་ཁྲི་འཛིན་མཆོག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཧོངས་ལས་སྦེ་གྲོང་གསེབ་ཚེ་སྲོག་ཉེན་བཅོལ་འདི་གུ་ཏེ་ད་ཕྱག་ལཱ་འདི་ཚུ་མཛད་ཚར་བའི་གི་རྗེས་སུ་ཏེ་ད་རིས་དྲོ་པ་ལས་ར་ང་བཅས་ར་གི་ནཱ་འཐུས་མི་འདི་ཚུ་གིས་ཏེ་འདི་ནང་ལུ་བསམ་པ་རྫོགས་པའི་གི་གསུང་བཤད་འདི་ཚུ་གནང་སྦེ་འབདཝ་ད་ལུ་ཏེ་ང་ར་གནམ་མེད་ས་མེད་ཏེ་ད་ངལ་རངས་ཨིན་ཟེར་ཞུ་དོ་ལགས། ལཱ་འབད་མི་འདི་ལུ་ལགས། དེ་དང་གཅིག་ཁར་ལུ་ད་ང་ར་གི་ད་ལྟོ་ནཱ་ལས་ཏེ་ང་ར་གི་སྤྱིར་བཏང་གི་བསམ་འཆར་ཅིག་དང་དེ་ལས་ད་ཅི་ཏེ་ང་བཅས་ར་ནཱ་འཐུས་མི་རྣམ་པ་གཉིས་ཀྱིས་ཏེ་ཞུ་མི་འདི་གུ་ཏེ་ཁ་སྐོང་ཅིག་དང་ཏེ་ཨ་ཙི་རེ་ཟ་ལུས་ཤོར་མི་འདི་གུ་ང་ར་གི་ཧོངས་ལས་ལྷན་ཐབས་ཅིག་འབད་ནི་གི་གོ་སྐབས་ལེན་དོ་ཟེར་ཞུ་དོ་ལགས། ད་ང་བཅས་ར་གི་རྒྱལ་ཁབ་འདི་ནང་ལུ་རྒྱལཔོ་རིམ་བྱོན་འདི་ཚུ་གི་བཀའ་དྲིན་ལས་ཏེ་ད་རྒྱལ་ཁབ་འདི་ནང་ལུ་ཏེ་ཁྲལ་འདི་ཚུ་ཡངས་ཆག་བཏང་། འུ་ལག་འདི་ཚུ་ཡངས་ཆག་བཏང་། དེ་གིས་མ་དོ་བར་མི་སེར་གྱི་མཐའ་དོན་ལུ་དོ་རུང་ར་དམིགས་བསལ་གྱི་ཏེ་ཨ་ནི་བཟུམ་གྱི་དཀའ་ངལ་ཡོད་གྲོང་གསེབ་ནང་ལས་ཕར་ཏེ་ད་ཚེ་སྲོག་ཉེན་བཅོལ་གྱི་ཏེ་བཀའ་ཤོག་འདི་ཚུ་ལོགས་སུ་སྦེ་གནང་ཞིནམ་ལས་སྦེ་མི་སེར་གྱི་བདེ་ཐབས་ལུ་གཟིགས་ཏེ་ཏེ་ཨ་ནི་བཟུམ་གྱི་ཕྱག་ལཱ་གནང་མི་འདི་ང་བཅས་ར་ག་ར་གིས་ཏེ་ཧ་གོ་དགོ་ཟེར་ཞུ་དོ་ལགས། ད་ར་མི་ངོམ་རང་བཟུམ་ཅིག་ཧེ་མ་ས་གནས་གཞུང་ནང་ལུ་ལཱ་འབད་བའི་གི་སྐབས་འདི་ལུ་ད་རིས་གཡུས་སྒོ་ཅིག་ནང་ལུ་མི་གཅིག་གྱོངས་སོ་ཡི་ཟེར་གོཝ་ད་ལུ་ད་རིས་ཕྱི་རུ་བཟུམ་ཅིག་འབད་བའི་སྒང་ལས་ཏེ་དེ་ནང་མི་གི་བཟའ་ཚང་འདི་གིས་ཏེ་ག་རྒེད་འོག་གི་ཚང་འདི་ནང་ལུ་ཚེ་སྲོག་ཉེན་བཅོལ་འདི་ལེནམ་ཨིན་ཟེར་བའི་སྒང་ལས་དེ་སྒང་རྣམ་རྟོག་ལང་ཡི་ལགས། རྣམ་རྟོག་ལང་དགོཔ་ཐལ་སོ་ཡི། ཁ་བཏང་དགོཔ་སྦེ་ཐལ་སོ་ཡི་ཟེར་ཞུ་དོ་ལགས། ཕར་ཕུ་མི་གི་གྲོས་འདི་མ་བཞག་མི་སྔ་གོང་ལས་ར་ཏེ་ནཱ་ནང་མི་བཟའ་ཚང་འདི་གིས་ནཱ་ཚེ་སྲོག་ཉེན་བཅོལ་འདི་ལེནམ་འོང་ནུག་ཟེར། ད་རིས་འབད་འབདཝ་ད་ལུ་ང་བཅས་ཀྱི་གཞུང་སྐྱོང་ལེགས་ལྡན་ཚོགས་ཆུང་གིས་རྒེད་འོག་11རྫོང་ཁག་དྲུག་དེ་ཅིག་བསྐོར་ཏེ་འགྱོ་བའི་སྒང་ལས་ང་ར་གི་སེམས་ཁ་ལུ་སྣང་བ་ཅིག་ག་ཅི་ཤར་ཡི་གོ་ཟེར་བ་ཅིན་དེ་སྒང་ནང་མི་བཟའ་ཚང་འདི་གིས་འགྱོ་ས་ཅིག་སྦེ་ལེནམ་འོངམ་མེན་པར་སྦེ་ནང་མི་བཟའ་ཚང་འདི་གིས་ཏེ་ད་གནམ་མེད་ས་མེད་ནང་དོག་སྟེ་སྐྱིད་དེ་བཅའ་སྟེ་འགྱོ་གེ་ཟེར་བ་ཅིན་ཁྱིམ་ཚང་དང་རེ་འདི་དང་རེ་ནང་ལས་ཕར་སྐྱིད་གེ་ཟེར་ཏི་རུ་སྟོང་ཕྲག་གཅིག་གཉིས་ཐོབ་པ་ཡང་ལཱ་ཁག་འདུག་ཟེར། ཨ་ནི་འབད་ནི་འདི་གིས་ད་ལྟོ་སླབ་དགོ་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་གིས་ཏེ་ང་བཅས་མི་སེར་ཉམ་ཆུང་མཐའ་ཟུར་ནང་སྡོད་མི་འདི་ཚུ་ལུ་ག་དེ་ཅིག་ཕན་ཐོགས་པས་ན་ཏེ་ཨ་ནི་ལུ་ང་བཅས་ར་གོ་བ་འདི་ལེན་ཚུགས་པས་ཟེར་ཞུ་དོ་ལགས། དེ་དང་གཅིག་ཁར་ལུ་ད་ད་ཅི་ང་བཅས་ར་ནཱ་གི་འཐུས་མི་འདི་ཚུ་གིས་ཏེ་ད་ལོག་ལོག་སྟེ་ར་ཞུ་དེས་ལགས། ད་ང་བཅས་ར་ད་རེས་གཞུང་གི་ཧོངས་ལས་ཁས་བླངས་མི་དམ་བཅའ་ཨིན་100000་ཨིན་ཟེར། ང་བཅས་ར་ཚོགས་ཆུང་གི་ཧོངས་ལས་ཏེ་ད་100000 གི་ཚད་གཞི་བཀལ་བཞག་ནུག་ཟེར། དེ་སྦེ་མེན་ལགས། ད་ལྟོ་ང་བཅས་ར་གི་ནཱ་ཁྱད་ལྡན་གྱི་འཐུས་མི་དྲག་ཤོས་ཕུན་ཚོགས་རབ་བརྟན་གྱིས་དེ་ནང་ལུ་གསུངས་ཡི་ལགས། དེ་གུ་ང་ར་གིས་ཁ་སྐོང་སྦེ་ཞུ་བ་ཅིན་100050 ཐོབ་པ་ཅིན་ཏེ་ང་ ང་ར་གི་ཧོངས་ལས་ཏེ་ད་རབ་ཀྱི་ནང་ན་ལས་རབ་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་རང་ཡང་འབྲུག་མི་འབྲུག་རྒྱལ་ཁབ་ཀྱི་ཏེ་མི་ཁོངས་ཅིག་ཨིན་ལགས། དེ་གི་ཁེ་ཕན་འདི་རང་གིས་ཐོབ་ཟེར་ཞུ་དོ་ལགས། འབུམ་གཅིག་དང་སྟོང་ཕྲག་50་ར་ཐོབ་པ་ཅིན་ལགས། ཏེ་གཞུང་གི་ཁས་བླངས་གསལ་བསྒྲགས་འདི་ར་གྲུབ་ཚུགས་པ་ཅིན། གལ་སྲིད་གྲུབ་མ་ཚུགས་པ་ཅིན་ང་བཅས་ར་གི་མངོན་པར་མཐོ་བའི་གི་ཚོགས་ཁང་ང་བཅས་ཀྱི་འགན་ཁུར་ངོ་མ་འདི་ར་བསྐྱར་ཞིབ་འདི་འབད་ནི་ཨིན་ཟེར་ཞུ་དོ་ལགས། ད་ལྟོ་སྙན་ཞུ་འདི་ནང་ལུ་ཡང་རོགས་ཧིང་སངས་ས་སྦེ་ར་ཚུད་དེ་ཡོད་ལགས། ཨེཊ་ལིསཊ་ཟེར་ཉུང་མཐའ་འདི་ར་འབུམ་གཅིག་དེ་ཅིག་མི་སེར་གྱི་རེ་བ་ར་འདི་ཨིན་ཟེར། ད་ལྟོ་ནཱ་ལུ་འཐུས་མི་འདི་ཚུ་གི་བསམ་འཆར་ཅིག་ག་ཅི་འདུག་གོ་ཟེར་བ་ཅིན་ཏེ་དོགས་པ་ཅིག་ག་ཅི་འདུག་གོ་ཟེར་བ་ཅིན་ཨ་ནི་ཚད་གཞི་འདི་ཏེ་ང་བཅས་ནཱ་འཐུས་མི་འདི་ཚུ་གིས་ཏེ་བཟོ་བཞག་བཞག་པའི་གི་ཏེ་ཚོར་སྣང་ཅིག་འདུག་ལགས། དེ་སྦེ་མེན་ཟེར་ཞུ་དོ་ལགས། དེ་ག་ར་ང་བཅས་ར་གིས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། རྫོང་ཁག་དྲུག་རྒེད་འོག་11་དེ་ཚུ་11་དེ་ཅིག་བཀོ་ཚར་བའི་གི་རྗེས་སུ་མི་སེར་འདི་ཚུ་གི་རེ་བ་ར་ཨ་ནི་མས་ལགས། གལ་སྲིད་ག་དེ་ཅིག་སྦེ་འབུམ་གཅིག་དང་སྟོང་ཕྲག་50་དེ་གཞུང་གི་ཧོངས་ལས་ཁས་བླངས་གསལ་བསྒྲགས་དེ་གྲུབ་མ་ཚུགས་པ་ཅིན་ཏེ་ག་དེ་འབད་ནི་སྦེ་བཀོ་བཞག་ནི་སྦེ་ཨིན་ན་ལགས། བཀོ་བཞག་པར་འགྱོ་མི་བཏུབ་ཟེར་མནོཝ་མས་ལགས། ང་ར་འབད་བ་ཅིན་བར་ལམ་ཅིག་སྟོན་དགོཔ་འོང་ཟེར། ཨ་ནི་འབད་ནི་དེ་གིས་ཉུང་མཐའ་འདི་ར་འབུམ་གཅིག་ཨེཊ་ལིསཊ་ཟེར་བཙུགས་ཏེ་ཡོད་ལགས་སྨོ་ལགས། འབུམ་གཅིག་དེ་དེ་མེན་པར་སྦེ་གནང་ཚུགས་པ་ཅིན་འབུམ་གཉིས་ཡར་ཏེ་མི་སེར་འདི་ཚུ་གི་རེ་བ་དེ་དེ་སྦེ་འདུག་ལགས། དེ་འབདཝ་ད་ལུ་ད་ལྟོ་གི་ང་བཅས་ར་གི་ཆ་མཉམ་གྱི་གོང་ཚད་འདི་ཚུ་ཡར་འགྱོ། ང་བཅས་ར་དགེ་བ་དགེ་རྩ་དང་ཆོསཔ་འདི་ཚུ་གི་ཏེ་རྒྱབ་ཆ་དེ་ལས་འདི་ནང་ལུ་ཏེ་རིམ་པ་སྒྲིག་དགོཔ་ལེ་ཤ་ཅིག་ཡོད་ནི་དེ་གིས་ཨ་ནི་གིས་མི་ལང་མས་ཟེར། ད་ཉུང་མཐའ་འདི་ར་འབུམ་གཅིག་དེ་ཅིག་བཞག་གནང་ཟེར་བའི་གི་ཏེ་ཞུ་བ་ཨིན་ཟེར་ཞུ་དོ་ལགས། དེ་གིས་མ་དོ་བར་ད་ང་བཅས་ད་ཅི་གལ་སྲིད་ད་ང་བཅས་ར་གི་ཉེན་བཅོལ་གྱི་འཐུས་འདི་པི་རི་མི་ཡམ་འདི་བཏབ་མ་ཚུགས་པར་སྦེ་ཟ་ལེ་རེ་ཤོར་ཡར་སོང་པ་ཅིན་ཏེ་ད་RICBL ཅིག་ཁར་ག་དེ་སྦེ་གསུང་གྲོས་གནང་ཡི་ག་ཟེར་མི་ཅིག་ང་བཅས་ར་འབྲུག་རྒྱལ་ཉེན་སྲུང་ཚད་འཛིན་ཅིག་ཁར་ག་དེ་སྦེ་གསུང་གྲོས་གནང་ཡི་ག་ཟེར་བའི་གི་ཏེ་ད་དྲི་བ་ཅིག་དོགས་པ་འདི་ཚུ་ནཱ་ལས་བཀོད་གནང་དེ་ལགས། ཨ་ནི་སྦེ་དེ་གུ་ང་ར་གིས་ཞུ་བ་ཅིན་དེ་གི་ལོ་རྒྱུས་མ་ཐོན་མེན་ལགས། ང་བཅས་ར་གི་གྲོས་བསྟུན་གྱི་ཞལ་འཛོམས་འདི་ནང་ལུ་RICBL ཅིག་ཁར་ང་བཅས་ཀྱིས་ཁ་སླབ་ཞིནམ་ལས་སྦེ་གི་རེསི་པི་རི་ཡོཌ་ཟེར་མི་ཅིག་གི་ང་བཅས་ཞུ་བ་འབད་ཡི་ལགས། གི་རེསི་པི་རི་ཡོཌ་ཅིག་གལ་སྲིད་ད་ཨ་ནི་སྤྲོད་དགོ་པའི་གི་དུས་ཚོད་འདི་ནང་སྤྲོད་མ་ཚུགས་པ་ཅིན་ཨ་ཙི་ཙི་ཟླཝ་གཅིག་གཉིས་དེ་ཅིག་ཕར་འཕུལ་འབད་སྦེ་བཀའ་དྲིན་བསྐྱང་གནང་ཟེར། ཨ་ནི་འབད་ནི་གིས་ད་ལྟོ་ནཱ་ལུ་གྲོས་འདེབས་ནང་མ་ཚུད་མི་འདི་ག་ཅི་སྨོ་ཟེར་བ་ཅིན་RICBL གི་ཧོངས་ལས་རོགས་ངོས་ལེན་འབད་དེ་ཡོད་ལགས། ཏེ་ཨ་ནི་འབད་ནི་ང་བཅས་ཀྱིས་བལྟ་གེ་ཟེར་མི་ཅིག། ཏེ་རོགས་ཁོང་གི་ཧོངས་ལས་བལྟ་གེ་ཟེར་བ་ཅིན་དོ་རུང་གྲོས་འདེབས་ནང་ལོགས་སུ་སྦེ་བཙུགས་ཞིནམ་ལས་སྦེ་དོ་རུང་ཡར་ལས་མཇུག་འདི་ལོག་ཏེ་ད་ལྷོད་ས་མཇུག་མཐའ་མཇུག་ལུ་ཏེ་ཁོང་འབད་ས་ར་ཨིན་པས་མནོ་ཞིནམ་ལས་སྦེ་ད་ལྟོ་ང་བཅས་ཀྱི་གྲོས་འདེབས་ནང་མ་ཚུད་མི་གི་གནད་དོན་ཅིག་ཨ་ནི་ཨིན་ཟེར་ཞུ་དོ་ལགས། དེ་ལས་ཅིག་ད་ང་བཅས་ར་གི་མི་སེར་འདི་ཚུ་ལུ་ཁེ་ཕན་ཐོབ་པ་ཅིན་གཞུང་གིས་ཏེ་ད་གོང་ཚད་མར་ཕབ་སབ་སི་ཌི་འདི་ཏེ་མར་ཕབ་དགོ་པ་ཅིན་རིན་བསྡུར་འདི་དགོ་པས་ལགས། རིན་བསྡུར་འདི་གི་ཀམ་པི་ཊི་ཤཱན་འདི་ལགས། རིན་བསྡུར་འདི་ཡོད་པ་ཅིན་དེ་གི་ཁེ་ཕན་འདི་ཏེ་ད་ང་བཅས་མི་སེར་གྱིས་ཐད་རི་བ་རི་སྦེ་ཐོབ་ལགས། དེ་འབདཝ་ད་ལུ་ད་ལྟོ་ནཱ་ད་ཅི་ང་བཅས་ནཱ་ཚོགས་ཁང་གི་ཁྲི་འཛིན་འོགམ་གིས་གསུངས་གནང་དེ་ལགས། དེ་ནང་ལུ་ཏེ་ད་སྟབས་མ་བདེཝ་ཅིག་འདུག་ཟེར། ཐུགས་བདེན་ཟེར་ཞུ་དོ་ལགས། དེ་ནང་ལུ་སྟབས་མ་བདེཝ་ཐད་རི་བ་རི་སྦེ་ར་ཡོད་ལགས། དངུལ་འབྲེལ་གྱི་ཞབས་ཏོག་སྤྱི་ལོ་2011དང་འཁྲིལ་སྦེ་འབདཝ་ད་ལུ་དེ་ནང་ལུ་སྤྲོད་ཐབས་ཅིག་མིན་འདུག་ལགས། སྤྱི་ལོ་2011གི་ཧེ་མ་བཟུམ་ཅིག་གི་ཚོང་འདི་ང་བཅས་ར་གི་ཉེན་སྲུང་གི་ཨིན་ཤུ་རེནསི་གི་ཕྱག་ལཱ་འདི་མཛད་དེ་ཡོད་པས་འབད་བ་ཅིན་དེ་ག་ཨིནམ་སྦེ་བཞག་ད་ཟེར་མས་ལགས། དེ་ལུ་ཏེ་ཐོབ་དགོ་མི་ཟེར། སྤྱི་ལོ་2011ལས་ཡར་ད་སྦེ་འབད་བ་ཅིན་ཏེ་ད་འདི་གིས་ང་བཅས་ར་གི་ཇེ་ནེ་རལ་ཨིན་ཤུ་རེནསི་དང་ལའིཕ་ཨིན་ཤུ་རེནསི་འདི་ཚུ་གུ་ཏེ་ད་ཕྱག་ལཱ་མཛད་པ་ཅིན་སེཔ་རེཊ་བུཀ་ཅིག་ར་མེན་ཊེན་འབད་དགོ་ཟེར། རྩིས་དེབ་ཅིག་ར་སོ་སོ་སྦེ་ར་མེན་ཊེན་འབད་དགོ་ཟེར་བཞག་དགོ་ཟེར་བའི་སྒང་ལས་དེ་ནང་ལུ་སྟབས་མ་བདེཝ་ཡར་སོ་ཡི་ལགས། ད་ལྟོ་ང་བཅས་ར་གི་དངུལ་འབྲེལ་ཞབས་ཏོག་གི་བཅའ་ཁྲིམས་འདི་མཇལ་བལྟ་སྦེ་འབདཝ་ད་ལུ་ང་བཅས་ར་རྩ་ཁྲིམས་ཆེན་པོའི་གི་ཏེ་ད་རྩ་ཚན་14པའི་གི་དོན་ཚན་16ལས་བརྒལ་བ་སྦེ་ང་བཅས་ར་གིས་དེ་སྦེ་མཇལཝ་མས་ལགས། དེ་ནང་ལུ་ག་ཅི་བཀོད་དེ་འདུག་གོ་ཟེར་བ་ཅིན་ང་བཅས་ར་སྤྱི་ཚོགས་ཀྱི་ཧོངས་ལས་རྐྱང་འཛིན་གྱི་མོ་ནོ་པོ་ལི་གི་ཚོང་འབྲེལ་འདི་ཡོད་པས་འབད་བ་ཅིན་སྤྱི་ཚོགས་ཀྱི་ཧོངས་ལས་སྦེ་དེ་ཆ་འཇོག་གནང་ནི་མི་འོང་ཟེར་མི་ཅིག་རོགས་ཧིང་སངས་ས་སྦེ་མཇལཝ་མས་ལགས། ཨ་ནི་འབད་ནི་དེ་གིས་བཅའ་ཁྲིམས་འདི་ད་ལྟོ་ང་ར་གིས་མཇལ་ཏེ་བལྟ་སྦེ་འབདཝ་ད་ལུ་ཏེ་རྩ་ཁྲིམས་ཆེན་པོ་ལས་བརྒལ་བ་སྦེ་ཏེ་ཨ་ནི་མཇལཝ་མས་ལགས། ཨ་ནི་འབད་ནི་དེ་གིས་ད་ལྟོ་ཚོགས་ཆུང་གི་ཧོངས་ལས་འབད་དེ་འབད་རུང་ར་ཏེ་ད་ང་བཅས་གྲོས་འདེབས་ནང་ལུ་དེ་སྦེ་བཙུགས་ཏེ་ཡོད་ལགས། ཏེ་ནངས་པ་གནངས་ཚེ་ད་ཅི་རོགས་ནཱ་ལུ་གསུང་ཡང་གསུངས་ཏེ་ནངས་པ་གནངས་ཚེ་ང་བཅས་ར་གི་ཏེ་ད་ལས་ཕར་གྱི་འཆར་གཞི་འདི་ཚུ་བཟོ་བའི་གི་ནམ་འདི་ལུ་ཏེ་ཨ་ནི་ང་བཅས་ར་གི་ཏེ་ད་ཤུལ་ལས་ཀྱི་ཚོགས་ཐེངས་འདི་ཚུ་ནང་ལུ་ཕར་ང་བཅས་ར་གིས་གསུང་གྲོས་གནང་ཚུགས་པ་ཅིན་ཟེར་བའི་གི་ཨ་ནི་ཅིག་འདུག་ལགས། དེ་ལས་ཅིག་ད་མཇུག་ཨིན་ལགས། ད་ད་ཅི་ང་བཅས་ར་ནཱ་མགར་ས་གི་ཆོས་དད་ཅན་གྱི་འཐུས་མི་གིས་ནཱ་ལུ་ཞུ་དེས་ལགས། ད་རྫོང་ཁག་20ག་ཏེ་ལུ་ཡང་ཏེ་ང་བཅས་ར་གི་འབྲུག་རྒྱལ་ཉེན་སྲུང་གི་ཡིག་ཚང་འདི་འདུག་ཟེར། དེ་འབདཝ་ད་ལུ་མགར་ས་ལུ་མིན་འདུག་ཟེར། ཏེ་ང་ར་གིས་ཏེ་ད་ལྟོ་རྐྱངམ་ཅིག་མ་ཤེས་ཟེར་ཞུ་དོ་ལགས། ད་ཨ་ནི་འབད་ནི་དེ་གིས་འབྲུག་རྒྱལ་ཁབ་འདི་ནང་ལུ་ཞབས་ཏོག་འདི་དབང་འཛིན་ཕྱི་སྤེལ་གྱི་དབང་ལུ་བཏང་སྟེ་འབད་བ་ཅིན་ཞབས་ཏོག་འདི་ག་དེ་ཅིག་དྲག་དྲག་ཡར་ཏེ་རྫོང་ཁག་ནང་མས་ལགས། རབ་ཏུ་བྱུང་པ་ཅིན་འདི་མར་ང་བཅས་ར་གི་རྒེད་འོག་སྤྱི་འོག་གི་གནས་ཚད་ནང་ཕར་བསྐྱལ་དགོ་ལགས། དེ་འབདཝ་ད་ལུ་ད་ལྟོ་ཨ་ནི་བཟུམ་གྱི་གནས་ཚུལ་འདི་ཚུ་གོ་བལྟ་འབད་འབདཝ་ད་བློ་ཕམ་སི་སི་ཨིན་པས་ལགས། ཨིན་དེ་འབད་ཞུ་རུང་ད་ལས་ཕར་ཡང་ང་བཅས་ར་ཚོགས་ཆུང་གི་ཧོངས་ལས་ཏེ་ད་འབད་ཐབས་དང་འགྲིག་ཐབས་འདི་ཚུ་ཡོད་པས་འབད་བ་ཅིན་ཏེ་ད་ང་བཅས་ར་གི་འབྲུག་རྒྱལ་ཉེན་སྲུང་ཚད་འཛིན་ལུ་ཡང་ཏེ་ང་བཅས་རའི་ཧོངས་ལས་ཞུ་བ་འབད་ནི་གི་ཏེ་ད་ གོ་སྐབས་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་དོ་ལགས། ལགས་ལགས། ད་ད་ཅི་ང་བཅས་ར་གི་ཁྲི་འཛིན་དང་དྲག་ཤོས་ཁྱད་ལྡན་གྱིས་ཞུ་མི་འདི་གུ་ང་ར་གིས་ལྷན་ཐབས་དེམ་ཅིག་ར་ཨིན་ཟེར་ཞུ་དོ་ལགས། ལགས། ཚོགས་ཆུང་གི་ཁྲི་འཛིན་འོགམ་གིས་འབད་དེ་འབད་རུང་ཏེ་ད་ཅི་ཡར་ལས་མར་གྱི་ང་བཅས་ར་འཐུས་མི་མཉམ་རུབ་11་དེ་ཅིག་གིས་ཏེ་དོགས་སེལ་གནང་། ད་འདི་ནང་ལུ་ད་ཅི་གོང་གི་ཚོགས་ཆུང་གི་འཐུས་མི་གིས་མ་དགའ་མི་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ཁ་ཁོག་བཀལ་གནང་དེས་ཟེར་ཞུ་ནི། ད་འདི་གིས་སྦེ་ང་བཅས་ར་མར་ལས་མར་ད་རུང་དོན་ཚན་རེ་རེ་བཞིན་དུ་དང་དམིགས་བསལ་དུ་ཏེ་གྲོས་འདེབས་ནང་ལུ་ཕན་རླབས་ཆེ་འོང་ཟེར། ད་འདི་གི་དོན་ལུ་ང་བཅས་ར་མཇུག་ར་ད་ཚོགས་ཆུང་གི་འཐུས་མི་ཀྲོང་གསར་གྱི་ཆེ་བསྟོད་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། མི་རྗེ་ཁྲི་འཛིན་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གིས་ནཱ་ཞུ་དགོ་མི་འདི་ཏེ་ང་བཅས་ར་ཚེ་སྲོག་ཉེན་བཅོལ་གྱི་ལྷོདཔ་ད་ལུ་མང་ཆེ་བ་ཅིག་གིས་ར་ཏེ་གོ་བ་བརྡ་སྤྲོད་འདི་ཚུ་ཡང་ཅིན་ཤེས་ཡོན་འདི་ཚུ་གནམ་མེད་ས་མེད་ཅིག་མེད་པའི་གི་སྐོར་ལས་ཞུཝ་ཨིན་པས་ཟེར་ཞུ་ནི་ལགས། ད་འདི་གྲོང་གསེབ་ཚེ་སྲོག་ཉེན་བཅོལ་འདི་འགོ་བཙུགས་ཏེ་གིས་འགོ་ནམ་བཙུགས་ནུག་ཟེར་བ་ཅིན་སྤྱི་ལོ་1982་ལས་འགོ་བཙུགས་པའི་སྒང་ལས་འདི་ཏེ་ང་བཅས་ར་གི་གྲོང་གསེབ་ནང་ལས་ཕར་བཞུགས་མི་མི་སེར་འདི་ཚུ་གིས་ཧ་མ་གོཝ་འདི་མི་འོང་ཟེར་ཞུ་ནི་ལགས། ཨིན་དེ་འབད་དེ་འབད་ཟེར་ཅི་རུང་ར་ཏེ་ཡང་རོགས་RICB གི་ཁ་ཐུག་ལས་ག་ཅི་གཟིགས་ཏེ་འདུག་ཟེར་བ་ཅིན་དང་པ་འདི་ང་བཅས་ར་ཁོ་ར་མི་རྗེ་བརྡ་བརྒྱུད་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་འདི་གི་ཐོག་ལས་སྦེ་ཡང་ཁོང་གིས་ག་དེ་དྲག་དྲག་མི་སེར་ཚུ་ལུ་གོ་བ་བརྡ་སྤྲོད་འབད་དོ་ཟེར་ཨིན་པས་ལགས། ཏེ་གཉིས་པ་གུ་ལྷོདཔ་ད་ལུ་ད་གོ་རྟོགས་གད་སྙིགས་ཟེར་མི་ཅིག་ཏེ་ང་བཅས་ར་ནང་སྲིད་ལྷན་ཁག་དེ་ལས་དངུལ་རྩིས་ལྷན་ཁག་དེ་ལས་RICB གི་བར་ན་ལུ་སྦེ་ཏེ་གོ་རྟོགས་གད་སྙིགས་ཅིག་ཡང་བཟོ་སྟེ་འདུག་ཟེར་ཞུ་ནི་ལགས། ཨ་ནི་གད་སྙིགས་འདི་མཇལ་བལྟ་བ་ཅིན་འདི་ནང་ལུ་ཧིང་སངས་ས་སྦེ་ང་བཅས་ར་ས་གནས་གཞུང་ནང་ལུ་ཡོད་མི་གི་རྒཔོ་དམངས་མི་ཚོགས་པ་འདི་ཚུ་གིས་ཏེ་ང་བཅས་ར་གྲོང་གསེབ་ཚེ་སྲོག་ཉེན་བཅོལ་གྱི་དོན་ལས་ག་ཅི་མཛད་དགོཔ་ཨིན་ན་ག་ཅི་འབད་དགོཔ་ཨིན་ན་ག་ར་འདི་ནང་ལུ་ཧིང་སངས་ས་བཀོད་དེ་ཡོད། ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་མེདཔ་འདི་མི་འོང་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་སྐྱིན་འགྲུལ་གྱི་སྐོར་ལས་ཞུཝ་ཨིན་པས། ཏེ་ང་བཅས་ཐིག་ཀྲམ་ལྔ་པ་དེ་ལས་ཤོག་གྲངས་བདུན་པ་འདི་ནང་ལུ་མཇལ་བལྟ་བ་ཅིན་འདི་ཏེ་འདི་ནང་ལུ་ལོ་བརྒྱད་ཀྱི་རྩིས་ཅིག་ཕབ་སྦེ་བལྟཝ་ད་ལུ་ཏེ་འདི་ནང་ལུ་ག་ཅི་བཀོད་དེ་འདུག་ཟེར་བ་ཅིན་ཏེ་RICB ཁ་ཐུག་ལས་འབད་རུང་ར་ཏེ་ཁོ་ར་ལུ་གནམ་མེད་ས་མེད་རྒྱུས་ཡོད་པའི་གི་ཏེ་རྩིས་མར་བཏོན་ཏེ་ཡོད་ཟེར་ཞུ་ནི་ལགས། ཨ་ནི་འབད་བའི་སྒང་ལས་ང་བཅས་ཀྱི་གྲོང་གསེབ་ཚེ་སྲོག་ཉེན་བཅོལ་གྱི་མ་དངུལ་ནང་ལས་ཏེ་ང་བཅས་མི་སེར་ཚུ་ལུ་སྐྱིན་འགྲུལ་འདི་གནང་ཚུགས་པ་ལུ་ཨ་ཙི་ཅིག་སྟབས་མི་བདེ་ནི་མས་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ཊརན་ཨ་རའུནཌ་ཊའིམ་དུས་ཚོད་ལུ་དུས་ཚོད་ཁར་ལུ་ཐོབ་མ་ཚུགས་པའི་གི་འདི་ད་དེ་ཡང་རོགས་RICB ཁ་ཐུག་ལས་ཧིང་སངས་ས་བཀོད་དེ་འདུག་ལགས། ང་བཅས་ར་ཡིག་ཆ་འདི་ར་ཧིང་སངས་ས་སྦེ་ཁོང་ལུ་སྤྲོད་ཚུགས་པ་ཅིན་འདི་ཉིནམ་བདུན་གྱི་ནང་འཁོད་ནང་ལུ་ཏེ་ཁོང་གི་ཁ་ཐུག་ལས་ག་དེ་དྲག་དྲག་སྤྲོད་དགོཔ་ཨིན། ཏེ་ཁོང་གིས་སྤྲོད་ཡང་ཚུགས་ཟེར་ཏེ་ཡང་ནི་ཧིང་སངས་ས་བཀོད་དེ་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་གི་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་གྱི་བསྐྱར་ཞིབ་འདི་ཏེ་ཡོངས་རྫོགས་སྦེ་ང་བཅས་ར་ཚོགས་མང་ལུ་ཕུལ། ཏེ་འདི་ནང་ལུ་སྤྱིར་བཏང་གི་ཐུགས་འཆར་འདི་ཚུ་འཐུས་མི་11་དེ་ཅིག་གིས་ད་དྲི་བ་འབད་བ་ཅིན་དྲི་བ་དབྱེ་ཁག་དོགས་སེལ་འབད་རུང་འདྲ་བས། དྲི་བ་འབད་རུང་འདྲ་ཏེ་25་དེ་ཅིག་བཀོད་ནུག་ཟེར་ཞུ་ནི་ལགས། ད་འདི་ནང་ལུ་ཨིན་རུང་ང་བཅས་ར་ཚོགས་ཆུང་གི་ཁ་ཐུག་ལས་ག་ར་གོ་བ་འདི་ཚུ་ཏེ་མ་བཏུབ་བཏུབ་སྦེ་གསལ་གནང་། ཏེ་འདི་ནང་ལུ་ཏེ་མ་དགའ་བཞིན་ག་ནི་མིན་འདུག་ལགས། གཅིག་ང་བཅས་ར་ད་ད་ཅི་བསམ་རྫོང་གི་ཆེ་བསྟོད་ཅན་གྱི་འཐུས་མི་གིས་ད་ཁོང་ར་ཏེ་གཞུང་འབྲེལ་སྦེ་ཏེ་ང་བཅས་ར་ཕར་གྱི་ཉེན་བཅོལ་གྱི་ཡིག་ཚང་དང་གཅིག་ཁར་ལུ་འབྲེལ་བ་འཐབ་བལྟཝ་ད་ལུ་ཨ་ལུ་ལོ་གཉིས་ལས་ཡན་ཆད་བཏུབ་ཟེར་ཏེ་དེ་སྦེ་ཞུ་མི་འདི་ཚུ་ཏེ་ད་ཅི་མ་པ་རུང་ཚོགས་ཆུང་གི་འཐུས་མི་ཁ་ཐུག་ལས་འབད་རུང་ཏེ་ཡིག་ཚང་གི་ཁ་ཐུག་ལས་ལོ་ལྔ་ཡན་ཆད་རུང་ཁོང་གི་ནང་ལས་ཏེ་དེ་བཟུམ་སྦེ་བཀོད་དེ་གི་སྦེ་འདུག། ཨིན་རུང་ཏེ་ད་ལྟོ་ཚུན་ཚོད་གཞུང་གི་ནང་ལས་ཆ་འཇོག་མ་གྲུབ་པར་སྦེ་ཏེ་ཡོད་མི་འདི་ཚུ་གནས་ཚུལ་འདི་ཚུ་ཁ་སྐོང་སྦེ་ཏེ་ཞུ་གནང་དེས་ཟེར་ཞུ་ནི་ལགས། ཏེ་གཞན་མི་འདི་ཚུ་ག་ར་ཕར་ལས་ཕར་གྱི་དོན་ཚན་ནང་རིགས་བསྒྲེ་བའི་གི་ཏེ་དོགས་སེལ་ཙང་ཙ་འབད་བ་ལས་བརྟེན་ཏེ་འདི་གིས་མ་ཚད་པར་ཞིནམ་ད་ལུ་ང་བཅས་ར་རྒྱལ་སྤྱི་དང་ང་བཅས་ར་ལུང་ཕྱོགས་ཁ་ཐུག་གི་གནས་སྟངས་ནང་ལས་ཕར་གྱི་ཏེ་གནས་ཚུལ་འདི་ཚུ་དང་གནད་དོན་འདི་ཚུ་ཏེ་མ་བཏུབ་བཏུབ་སྦེ་བཀོད་གནང་སྦེ་འབདཝ་ད་ནཱ་ལས་ཕར་ང་བཅས་ར་དོན་ཚན་རེ་རེ་བཞིན་དུ་དེ་ལས་འདི་བཟུམ་སྦེ་མར་གྲོས་ཆོད་ནང་ལུ་ཏེ་ཐད་ཀར་དུ་ར་གབ་ཚུགས་པའི་གི་ཏེ་ད་གནས་ཚུལ་དང་ཕན་རླབས་ཆེ་འོང་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འཐུས་མི་ག་ར་གིས་སྤྱིར་བཏང་གི་ཏེ་གནད་དོན་འདི་ནང་ལུ་གོ་སྐབས་བཞེས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་ནཱ་ལས་མར་ཨ་རྟག་འབད་སྲོལ་ཡོད་དོ་བཟུམ་སྦེ་ད་ཨ་ནི་བཟུམ་མའི་གི་བསྐྱར་ཞིབ་འབད་དེ་འབད་རུང་ད་གཞན་མི་གི་ཏེ་གནས་སྟངས་ང་བཅས་ར་བཅའ་ཡིག་ནང་ལས་ཕར་འབད་དེ་འབད་རུང་ཏེ་བར་མཚམས་ཀྱི་སྙན་ཞུ་ནང་ལུ་ཏེ་དེ་སྦེ་ར་འགྱོ་སྲོལ་ཡོད་ཟེར་ཞུ་ནི། དང་པ་སྤྱིར་བཏང་གི་གནས་ཚུལ་ཅིག་ཏེ་བསྡུ་ལེན་འབད་ནི་གི་གོ་སྐབས་ཅིག་ཕུལ། དེ་ལས་ནཱ་ལས་མར་ང་བཅས་ར་དོན་ཚན་རེ་རེ་བཞིན་དུ་སྦེ་ཏེ་འགྱོ། དེ་ལས་མཇུག་ར་ཏེ་ང་བཅས་ར་མར་གྲོས་འདེབས་ནང་ལུ་ཏེ་གསུང་གྲོས་འདི་ཚུ་གནང་བའི་གི་རྗེས་སུ་ལུ་གྲོས་འདེབས་ནང་ལུ་བཏུབ་མ་བཏུབ་དང་ཏེ་འདི་ནང་ལུ་བཀའ་སློབ་ཐེབས་ཡོད་པ་ཅིན་ང་བཅས་ཀྱིས་ལོག་སྟེ་ར་ཏེ་ནང་འཁོད་ཞལ་འཛོམས་ནང་ལུ་ཏེ་ཚོགས་ཆུང་གི་འགོ་འདྲེན་ཐོག་ལུ་སྦེ་ཕུལ་སྲོལ་ཡོད་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ང་བཅས་ཤོག་གྲངས་དང་པ་ལས་ད་ང་བཅས་ར་གི་སྙན་ཞུ་གི་ད་འདི་ནང་སྤྱིར་བཏང་སྙན་ཞུ་གི་དོན་ཚན་རེ་རེ་བཞིན་དུ་གུ་ལས་ཕར་འགྱོ་གེ་ཟེར་ཞུ་ནི་ལགས། ཏེ་དང་པ་གི་ཏེ་སྙན་ཞུ་ནང་འབད་བ་ཅིན་རྒྱབ་ཁུངས་ཟེར་འདི་ནང་བཀོད་དེ་གི་སྦེ་འདུག། ཤོག་གྲངས་གཉིས་དེ་ཅིག་འདི་ནང་ལུ་གབ་ནི་མས། ད་འདི་ནང་ལུ་རྒྱབ་ཁུངས་ནང་ལུ་ད་དམིགས་བསལ་གྱི་ད་ཐུགས་འཆར་བཀོད་མི་ཡོད་པ་ཅིན་ཐུགས་བསྐྱེད་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཚོགས་ཆུང་གི་རྒྱབ་ཁུངས་ནང་ལུ་ཏེ་ད་ཤོག་གྲངས་ཁག་གཉིས་ནང་ལུ་སྦེ་ཐིག་ཁྲམ་ཅིག་བཀོད་དེ་གི་སྦེ་འདུག། ད་འདི་ཚུ་ཡང་སྙན་ཞུ་ཡོངས་རྫོགས་ཕུལཝ་ད་ལུ་ཡང་ཏེ་མ་བཏུབ་བཏུབ་སྦེ་ར་ཞུ་གནང་སྟེ་ཏེ་ད་ཅི་སྤྱིར་བཏང་ནང་ལུ་ཡང་ཏེ་འདི་གི་དོགས་སེལ་འདི་ཚུ་ཐོན་པའི་འབདཝ་ད་ཚོགས་ཆུང་གི་ཁ་ཐུག་ལས་ཏེ་དོགས་སེལ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་བཀོད་གནང་ནུག་བཟུམ་སྦེ་ར་མཇལ་ཡི་ལགས། ཨིན་རུང་ཡང་དམིགས་བསལ་སྦེ་ཏེ་ཐུགས་འཆར་བཀོད་མི་ཡོད་པ་ཅིན་ཏེ་གོ་སྐབས་ཕུལ་གེ་ཟེར་ཞུ་ནི། ལགས། ད་ལྟོ་ལགས་ལགས། དེ་ནང་ལུ་ཏེ་དོགས་སེལ་བཀོད་མི་བསམ་རྫོང་གི་ཆེ་མཐོ་ཅན་གྱི་འཐུས་མི་ཏེ་ཐོ་བཀོད་གནང་སྟེ་གི་སྦེ་འདུག། གོ་སྐབས་བཞེས་གནང་ལགས། མི་རྗེ་ཡང་ཆ་དུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ཨིན་ལགས། ད་ད་ཅི་ང་གིས་ནཱ་རྒྱབ་ཁུངས་ནང་ལུ་ཞུ་དགོ་མི་འདི་གཙོ་བོ་ར་གཅིག་འདི་ང་བཅས་སྤྱིར་བཏང་གི་རྒྱལ་སྤྱི་གི་གནས་སྟངས་འདི་ཚུ་གཟིགས་ཅི་ག་ཟེར་མ་པ་གཟིགས་ཟེར་ད་ག་དང་ཞ་ཚུ་ཁ་ཙ་ང་བཅས་ནཱ་སྙན་ཞུ་ཕུལཝ་ད་ལུ་དེ་སྦེ་གསུངས་གནངམ་ཨིན་མས་ལགས། ཨིན་རུང་ར་ནཱ་ལུ་ང་བཅས་རྒྱ་གར་རྒྱལ་ཁབ་རྐྱངམ་ཅིག་ཚུད་པ་ལས་བརྟེན་ནཱ་ལུ་འདི་རྐྱངམ་ཅིག་འདུག་ལགས། ཏེ་མ་མཐོངམ་ལས་བརྟེན་ཏེ་གིས་སྦེ་ད་མིན་འདུག་ཟེར་ར་འགྱོ་དགོཔ་བཟུམ་ཅིག་སྦེ་དེ་སྦེ་ང་ར་འདི་དེ་སྦེ་མནོ་བསམ་བཏང་དོ་ཞུ་ནི་ལགས། ཨ་ནི་འབདཝ་ལས་བརྟེན་འཕྲལ་འཕྲལ་སྐབས་ང་བཅས་ཆུ་རྫིང་གི་འབདཝ་འདི་རྒྱ་མཚོ་ལྷོདཔ་ད་ལུ་འདྲེས་མའི་རྒྱལ་འགྱོ་དོ་བཟུམ་སྦེ་གནང་བ་ན་ཟེར་ཏེ་ང་བཅས་སྙན་ཚིག་གི་ལས་རིམ་འདི་ཚུ་བཟོཝ་ད་ལུ་སྤྱིར་བཏང་རྒྱལ་སྤྱི་གི་མ་པ་ཏེ་ང་བཅས་ནཱ་འཐུས་མི་འདི་ཚུ་གཞུང་སྐྱོང་ལས་དོན་གྱི་འཐུས་མི་ཏེ་དྲག་ཤོས་ཁོ་ར་ནཱ་ཞུ་སྟེ་ད་ཅི་གསུངས་ཏེ་དོ་ཞིབ་འཚོལ་གྱི་ཨིན་ལགས། ཞིབ་འཚོལ་ཁྱད་ཆོས་སྦེ་ར་བརྩི་དོ་ཟེར་ང་བཅས་ཁ་ཐུག་དེ་སྦེ་ར་བརྩི་བཀུར་ཡོད་ཟེར་ཞུ་ནི་ལགས། ཏེ་ད་ཅི་ཁ་ལུ་འཐུས་མི་ཡོངས་ཀྱི་ཁ་ཐུག་ལས་དེ་སྦེ་ཏེ་ཞིབ་འཚོལ་གནང་ནུག་ལགས། རྒྱ་ནག་གི་རྒྱལ་ཁབ་གནང་ནུག། ད་ཅི་འབདཝ་ད་ལུ་བརྒྱ་ཆ་23ཨིན་མས། ཏེ་ང་བཅས་གྲོང་གསེབ་ཀྱི་ཚེ་སྲོག་ཉེན་ཚུལ་འདི་བརྒྱ་ཆ་2མེན་པར་བརྒྱ་ཆ་ཧ་ལམ་30དེམ་ཅིག་ར་ཨིན་མས་ཟེར་ཞུ་ནི་ཅའི་ན་ལུ་ལགས། ད་ཨ་ནི་བཟུམ་སྦེ་ད་ཨ་ཙི་ཅིག་ང་བཅས་ཁེབས་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཡིད་ཆེས་སྦོམ་སྦེ་ར་འདྲོངས་ཚུགས་ནི་མས་ཟེར་ཞུ་ནི་ལགས། དང་པ་ལུ། གཉིས་པ་ཟེརཝ་ད་ལུ་ཏེ་འདི་ནང་ལུ་ལས་རིམ་ཁག་མ་འདྲཝ་དབྱེ་ཁག་ཏེ་ཧ་ལམ་11དེམ་ཅིག་མ་པ་ང་བཅས་རྒྱལ་ཡོངས་ཉེན་ཚུལ་ལས་རིམ་ཡིག་ཚང་ཁ་ཐུག་ལས་དེ་སྦེ་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་དཔེ་འདི་ཨེ་པཱལ་དང་མེང་གོ་གི་གསུངས་གནངམ་ཨིན་པས། ད་ཨེ་པཱལ་དང་མེང་གོ་འདི་འདི་གཉིས་ང་བཅས་ད་གཅིག་ཁར་སྦེ་ཏེ་རིགས་བསྒྲེས་ཏེ་གི་མ་ཞུ་ཟེར་ཞུ་ནི། ཏེ་ཨེ་པཱལ་གྱི་ནང་ཁོངས་ནང་ཏེ་ལེ་ཤ་འདུག་པ་ལགས། ཏེ་ཨལ་ཕོན་སོ་སླབ་མི་གི་ཨེ་པཱལ་འདུག། དེ་ལས་ཨ་ནི་བཟུམ་སྦེ་ཏེ་ཌེ་ལི་ཤེས་ཨེ་པཱལ་སླབ་མི་འདུག། ཨ་ནཱ་ལས་དབྱེ་བ་ཁག་མ་འདྲཝ་ཨེ་པཱལ་གྱི་ནང་ཁོངས་ནང་ལུ་ནང་གསེས་ང་བཅས་གྲོང་གསེབ་ཀྱི་སྐྱིན་འགྲུལ་གྱི་ནང་ཁོངས་ནང་ལུ་ཏེ་ཨ་ཙི་རེ་འདི་ནང་ལུ་ཏེ་མ་འདྲཝ་ཁག་མ་འདྲཝ་དབྱེ་ཁག་མ་འདྲཝ་ཡོད་པ་ཅིན་ཟེར་ཞུ་ཞུ་ཡི། ཨིན་རུང་ར་ཏེ་འདི་ནང་མར་ལས་ད་གཤམ་གྱི་ལྟར་དུ་གི་མར་ཚུད་དེ་ཡོདཔ་འོང་ནི་མས། ཨ་ནི་ད་མ་ཏེ་ང་བཅས་ནཱ་ལས་མར་འགྱོ་བའི་གི་རིམ་པ་དང་འཁྲིལ་ཏེ་གི་སྦེ་ཞུ་འོང་ཟེར་ཞུ་ནི་ལགས། ད་ལྟོ་གོ་སྐབས་གནང་སྟེ་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་མ་པ་འདི་ནང་ལུ་འཐུས་མི་གིས་རྒྱབ་སྐྱོར་མེདཔ་སྦེ་མེན་པར་ཞིནམ་ད་ལུ་ད་ཅི་རུང་ང་བཅས་ར་ཚོགས་ཆུང་གི་ཁ་ཐུག་ལས་དོགས་སེལ་འབདཝ་ད་ཏེ་ག་ར་དང་གཅིག་ཁར་ལུ་འབྲེལ་བ་འཐབ་གནང་ནུག། ཞིབ་འཚོལ་འདི་ཚུ་མཛད་གནང་ནུག། ཏེ་ནཱ་མ་འཁྱུད་པ་ལས་བརྟེན་ཏེ་གིས་སྦེ་དོགས་པ་ཅིག་ཞུ་ཞུཝ་ཨིན་ཟེར་བའི་གི་ཏེ་ད་འདི་དོགས་སེལ་རྐྱངམ་ཅིག་མས་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ད་ད་ལྟོ་གི་འདི་ནང་ལུ་ཏེ་གཞན་མི་གི་ཐུགས་བཀོད་ལྷོད་ལྷོདཔ་མིན་ནུག། འདི་འབདཝ་ལས་བརྟེན་ཏེ་རྒྱབ་ཁུངས་ཀྱི་གནད་དོན་འདི་ནང་ལུ་འབད་བ་ཅིན་ཚོགས་ཆུང་གིས་ག་བཀོད་དོ་བཟུམ་སྦེ་ར་ང་བཅས་ར་ཚོགས་དམངས་ཀྱི་ཁ་ཐུག་ལས་འབད་རུང་ཆ་འཇོག་གྲུབ་ཡི་ཟེར་ཞུ་ནི་ལགས། ད་ང་བཅས་ར་བསྐྱར་ཞིབ་ཀྱི་དོན་ཚན་གཉིས་པ་ཏེ་བསྐྱར་ཞིབ་ཀྱི་རྒྱུ་མཚན་དང་ཏེ་རྒྱབ་ཁུངས་འདི་ནང་ལུ་ཤོག་གྲངས་གསུམ་པ་ནང་ཡོད་མི་འདི་གནད་དོན་གཉིས་པ་འདི་ནང་ལུ་ཏེ་དམིགས་བསལ་སྦེ་ཞུ་མི་ཡོད་པ་ཅིན་ཏེ་གོ་སྐབས་བཞེས་གནང་ཟེར་ཞུ་དོ་ལགས། ལགས་ལགས། མོང་སྒར་གྱི་ཆེ་མཐོ་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། མི་རྗེ་ཁྲི་འཛིན་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དམིགས་བསལ་གྱི་དོན་ཚན་གཉིས་པ་གི་ཐད་ཁར་ལྷོདཔ་ད་ལུ་འདི་མ་ཞུ་བའི་གི་སྔོན་མ་ལུ་དང་པ་ར་ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱིས་དབུ་གཙོས་ཏེ་གི་ཏེ་འཐུས་མི་འདི་ཚུ་དང་དེ་ལས་ཞིབ་འཚོལ་པ་ཡོངས་ལུ་ད་བསྐྱར་ཞིབ་འདི་ད་ང་བཅས་ར་གྲོང་གསེབ་དང་འབྲེལ་བའི་གི་གྲོང་གསེབ་ལུ་ཕན་ཐོགས་པའི་གི་བསྐྱར་ཞིབ་ཡོངས་སུ་རྫོགསཔ་སྦེ་ཞུན་དག་ཏོག་ཏོ་སྦེ་གནང་མི་འདི་ལུ་ཏེ་རྗེས་སུ་ཡི་རང་དང་གཅིག་ཁར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་གྲོང་གསེབ་འདི་གི་ཐད་ཁར་ལྷོདཔ་ད་ལུ་ཏེ་ད་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་ཧོངས་ལས་ཏེ་ཚོགས་ཐེངས་31པ་ཏེ་ད་སྤྱི་ཚོགས་བཞི་པའི་གི་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་འདི་ཚོགས་ཐེངས་དང་པ་བཟུམ་ཅིག་ཨིན་མས་ལགས། ཚོགས་བཞུགས་དང་པ་ཅིག། དེ་སྒང་ལས་ར་ང་བཅས་ཀྱི་གྲོང་གསེབ་ཀྱི་ཏེ་དཀའ་ངལ་འདི་ཚུ་སེལ་ནི་གི་ཐབས་ཤེས་ཐབས་ལམ་མ་འདྲཝ་གནད་དོན་འདི་ཚུ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཏེ་འདི་གུ་ར་ང་བཅས་གསུང་གྲོས་གནང་དོ། དེ་གིས་འབདཝ་ད་ལུ་གནམ་མེད་ས་མེད་ཏེ་ང་བཅས་ར་གྲོང་གསེབ་ཀྱི་མི་སེར་ཚུ་གིས་འདི་མཁྱེན་དགོཔ་འདི་ཡང་གནམ་མེད་ས་མེད་ཁག་ཆེ་བས་ཟེར་ད་ལྟོ་ཞག་དང་ཞོགས་ཁ་ལུ་ཞུ་བཞག་དོ་ཟེར་ཞུ་ནི་ཨིན་ལགས། ད་ང་རའི་གི་ཐད་ཁར་ལྷོདཔ་ད་ལུ་ནཱ་དོགས་སེལ་ཅིག་ཨིན་ལགས་མ་པ། འདི་ནང་ལུ་ཏེ་ད་ང་བཅས་ར་བསྐྱར་ཞིབ་ཀྱི་ཐབས་ལམ་འདྲ་མིན་སྣ་ཚོགས་ཡོད་པའི་གི་ནང་ལས་ཁག་ཆེ་ཤོས་ཅིག་གྲོས་བསྟུན་འདི་ཨིན་པས་ཟེར་ཞུ་ནི། དེ་རུང་ཚོགས་ཆུང་གི་ཧོངས་ལས་གྲོས་བསྟུན་འདི་རྫོང་ཁག་ལྔ་དྲུང་ཁག་གཅིག་ཏེ་ད་རྒེད་འོག་འབད་བ་ཅིན་རྒེད་འོག་11ཏེ་ཅིག་ནང་ལུ་ཏེ་ད་བྱོན་ཏེ་གི་སྦེ་གྲོས་བསྟུན་མ་བཏུབ་བཏུབ་སྦེ་མཛད་གནང་ནུག་ཟེར་ཞུ་ནི། དེ་གིས་མ་ཚད་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་ འབྲུག་ཉེན་བཅོལ་ཚད་འཛིན་དང་གཅིག་ཁར་ལས་ཏེ་གྲོས་བསྟུན་འབད་འབདཝ་ད་ལུ་ད་འདི་ནང་ལུ་ད་དོགས་སེལ་འབད་དགོཔ་གཙོ་བོ་འདི་ར་ཏེ་མ་པ་ད་ཅི་འདི་གི་སྐོར་ལས་མ་པ་ང་བཅས་ར་ཆེ་བསྟོད་ཅན་གྱི་འཐུས་མི་འདི་ཚུ་གིས་ཞུ་གནང་དེས་ལགས། ད་ལྟོ་གི་གཞུང་གིས་འབད་དེ་འབད་ས་ཅིག་རུང་ཏེ་མ་པ་མ་གཞི་གནད་དོན་འདི་ཏེ་ད་ཅི་ནཱ་རོ་ཚོགས་ཆུང་གི་ཁྲི་འཛིན་གྱིས་མ་བཏུབ་བཏུབ་སྦེ་གསུངས་གནང་ཡི། གནད་དོན་འདི་གི་ཐད་ཁར་ལྷོདཔ་ད་འདི་ཁས་བླངས་གུ་བཀལ་ཏེ་གིས་སྦེ་ང་བཅས་གནད་དོན་འདི་ཏེ་གདམ་ཁ་འབདཝ་མེན་ཟེར། ཨིན་ས་ཅིག་རུང་ད་གནད་དོན་འདི་གི་ཐོག་ལུ་ཏེ་ད་བསྐྱར་ཞིབ་ཅིག་འབད་འབདཝ་ད་ལུ་ཏེ་ད་གཞུང་གི་ཡང་ཁས་བླངས་ཀྱི་གྲལ་ཁར་ཅིག་འདི་ཚེ་སྲོག་ཉེན་བཅོལ་གྱི་ཐད་ཁར་ཨིན་པ་ལས་བརྟེན་ཏེ་གིས་སྦེ་ད་གཞུང་གི་ཧོངས་ལས་ཏེ་རུང་ཁས་བླངས་མེན་པར་ཁས་བླངས་གསལ་བསྒྲགས་རྐྱངམ་ཅིག་མེན་པར་ཁས་བླངས་དམ་བཅའ་ཨིན་ཟེར་ཏེ་མི་སེར་ཀུན་གྱིས་མཁྱེན་ཟེར་ཞུ་ནི། ད་ཨ་ནེ་སྦེ་འབདཝ་ད་ལུ་ད་ང་བཅས་ཀྱིས་བསྐྱར་ཞིབ་འབད་བའི་གི་སྐབས་ལུ་གྲོས་བསྟུན་ཅིག་ང་བཅས་གཞུང་དང་གཅིག་ཁར་ཡང་གཞུང་ཟེར་དེ་འབད་ས་ཅིག་རུང་ཏེ་གཙོ་བོ་འདི་ར་ཏེ་དངུལ་རྩིས་ལྷན་ཁག་ཨིན་མས། དེ་དང་གཅིག་ཁར་ནང་སྲིད་ལྷན་ཁག་འབད་དེ་འབད་ས་ཅིག་རུང་ག་ཅི་སྦེ་ཟེར་བ་ཅིན་གོ་རྟོགས་ཀྱི་འགན་ནི་གིས་རུང་ནང་སྲིད་ལྷན་ཁག་དང་གཅིག་ཁར་ཡང་དེ་སྦེ་འབད་བའི་གི་ལོ་རྒྱུས་ཅིག་ཨིན་མས་པ་ལགས། དེ་ལས་ཁག་ཆེ་ཤོས་ཅིག་འདི་ཏེ་ད་ལྷན་རྒྱས་གཞུང་ཚོགས་དང་གཅིག་ཁར་ཡང་ཏེ་གྲོས་བསྟུན་ཅིག་ཏེ་ད་ཡང་ཅིན་དོན་དག་ཅིག་ཡོདཔ་འོང་ལགས། གྲོས་བསྟུན་འབད་མ་དགོ་པའི་གི་གནད་དོན་ཡོདཔ་འོང་། ཏེ་ད་དང་ཞག་མ་པ་ང་བཅས་ར་ནང་འཁོད་ཀྱི་ལྷན་བཞུགས་ནང་ཡང་ཏེ་གཙོ་གསུངས་གནང་སྟེ་ད་རེས་མི་སེར་གྱིས་མཁྱེན་ནི་གི་དོན་ལུ་ཏེ་དེ་ཡང་ཏེ་ཁ་གསལ་སྦེ་ཏེ་ད་གྲོས་བསྟུན་འདི་གཞུང་གི་ལས་སྡེ་དང་གཅིག་ཁར་ལུ་ཏེ་ད་འབད་མ་དགོ་པའི་གི་གནད་དོན་ཁུངས་གསལ་ཅིག་ཁུངས་ར་ཁུངས་ཅིག་ཡོད་ཁ་གསལ་ཅིག་གསུངས་གནང་ཚུགས་པ་ཅིན་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས། འཐུས་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ར་དོན་ཚན་གཉིས་པ་འདི་ནང་ལུ་བསྐྱར་ཞིབ་ཀྱི་འབད་དགོ་པའི་གི་རྒྱུ་མཚན་དང་རྒྱབ་ཁུངས་ནང་ལྷོདཔ་ད་ལུ་ཏེ་མ་གཞི་གི་གྲོས་བསྟུན་ཞལ་འཛོམས་དང་ཏེ་ནཱ་ལས་ཕར་ལུ་ས་གནས་མཐའ་མཐའི་ཁ་ལས་ཕར་ལུ་བྱོན་གནང་འདུག་ཟེར། ཨིན་རུང་ད་ཏེ་གཞུང་གི་ཁས་བླངས་ནང་ཚུད་པས་ཟེར་རྐྱངམ་ཅིག་མེན་པར་ཞིནམ་ད་ལུ་ཏེ་མར་ལས་མར་ལུ་འབྲེལ་བ་འཐབ་དགོ་པའི་ལེ་ཤ་ར་འདུག། དཔྱེ་འབད་བ་ཅིན་ད་དངུལ་རྩིས་ལྷན་ཁག་ནང་སྲིད་ལྷན་ཁག་འདི་བཟུམ་སྦེ་ལྷན་རྒྱས་གཞུང་ཚོགས་དང་གཅིག་ཁར་ལུ་ཡང་ང་བཅས་ར་ཚོགས་ཆུང་གི་ཁ་ཐུག་ལས་གོ་སྐབས་ཅིག་ཞུ་སྟེ་གིས་སྦེ་ཁོང་གི་བཀའ་སློབ་འདི་ཚུ་ག་དེ་སྦེ་ལེན་ཨིན་ག། ཏེ་མ་ལེནམ་འདྲཝ་ཅིག་འབད་བ་ཅིན་འདི་ལེན་མ་དགོ་པའི་གི་རྒྱུ་མཚན་ཅིག་གསལ་རི་རི་སྦེ་གནང་ཚུགས་པ་ཅིན་ཟེར་མི་འདི་ལུ་གསུང་གླེང་དང་དོགས་སེལ་རེ་ཡོད་པ་ཅིན་ཐུགས་ཁུར་མཛད་གནང་ཟེར་ཞུ་ནི། ལགས་ལགས། ཚོགས་ཆུང་གི་ཁྲི་འཛིན་ལུ་གོ་སྐབས་ཕུལ་གེ་ཟེར་ཞུ་ནི་ལགས། ལགས། མི་རྗེ་ཡང་བསྐྱར་གོ་སྐབས་གནང་མི་ལུ་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ཏེ་མོང་སྒར་གྱི་ཏེ་ཆེ་བསྟོད་ཅན་གྱི་འཐུས་མི་གིས་ཏེ་དྲི་བ་ད་དེ་བཟུམ་སྦེ་གི་ཞུ་ཚོགས་མང་ལུ་ཞུ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་གནམ་མེད་ས་མེད་དོན་ཚན་ཁག་ཆེ་ཏོག་ཏོ་ཅིག་ཨིན་པས་ཞུ་ནི་ལགས། ཨིནམ་ད་ལུ་ཅིག་ད་རེས་ང་བཅས་ཀྱིས་གནད་དོན་འདི་གཙོ་རིམ་བཟུང་ཚོགས་མང་གིས་རྒྱབ་སྐྱོར་གནང་སྟེ་གིས་སྦེ་ཕྱག་འགན་འདི་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་གནང་སྟེ་གིས་སྦེ་ང་བཅས་ཀྱི་བསྐྱར་ཞིབ་ཀྱི་དམིགས་གཏད་ངོ་མ་འདི་ར་དང་པ་འདི་ག་ཅི་སྨོ་ཟེར་བ་ཅིན་ད་རེས་ད་ཚེ་སྲོག་ཉེན་བཅོལ་དང་འབྲེལ་བའི་གི་གནས་སྟངས་འདི་ག་དེ་སྦེ་ཡོདཔ་ཨིན་ན་འདི་བསྐྱར་ཞིབ་འབད་ནི་གི་ཅིག། དེ་ལས་ད་རེས་ཚེ་སྲོག་ཉེན་བཅོལ་དང་འབྲེལ་བའི་གི་གནད་དོན་གྱི་ཐོག་ཁར་ལུ་གདོང་ལེན་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ལེགས་ཤོམ་སྦེ་ཧ་གོ་ནི་གི་དོན་ལས་ཀྱི་དམིགས་གཏད་སྦེ་ཏེ་ང་བཅས་ཀྱིས་དེ་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ད་ཨ་ནི་འགོ་འདྲེན་འཐབ་འབདཝ་ད་ལུ་དང་པ་དང་པ་འདི་ར་ག་ཁག་ཆེ་སྨོ་ཟེར་བ་ཅིན་ཏེ་ཆབ་སྲིད་འདི་ང་བཅས་ར་འབྲུག་མི་ཡོངས་འབདཝ་ད་ལུ་མི་སེར་དང་གཅིག་ཁར་འབྲེལ་ཏེ་གནང་ནི་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། མི་སེར་ལས་ད་གཅིག་ཁར་ལུ་འབྲེལ་ཏེ་གནང་སྟེ་གིས་སྦེ་འདི་གིས་ཏེ་ཁོང་ར་གི་ཐུགས་འཆར་བསམ་འཆར་འདི་ཚུ་བསྡུ་ལེན་འབད་དེ་གིས་སྦེ་ཐད་ཀར་ཞབས་ཏོག་ཕུལ་མི་འདི་ག་ཨིན་མས་ཟེར་བ་ཅིན་འབྲུག་རྒྱལ་ཉེན་བཅོལ་ཚད་འཛིན་འདི་ཨིན་པ་ལུ་བརྟེན་ཏེ་གིས་སྦེ་RICBL འདི་ཨིན་པ་ལུ་བརྟེན་ཏེ་གིས་སྦེ་ཁོ་དང་གཅིག་ཁར་ལུ་ད་རེས་ག་དེ་སྦེ་ཕུལ་དོ་ག། ཕུལཝ་ད་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག། ད་ལས་ཕར་གྱི་མདུན་ལམ་ཝེ་ཕོར་ཝརཌ་འདི་ཚུ་ག་དེ་སྦེ་འཆར་གཞི་ལས་རིམ་ཚུ་ག་དེ་སྦེ་ཨིན་ན་འདི་ཧ་གོ་དགོཔ་ཁག་ཆེ་ཟེར། འདི་ཧ་གོ་བ་གིས་མ་ཚད་པར་འདི་བསྐྱར་ཞིབ་འབད་དེ་གིས་སྦེ་ཞིབ་འཚོལ་ཚུ་འབད་དེ་གིས་སྦེ་གཞུང་ལུ་གྲོས་བསྟུན་དང་གྲོས་འབུལ་ཚུ་ཡང་ག་དེ་སྦེ་ཕུལ་ཏེ་ཡོད་ག་ཟེར། དེ་ལུ་གཞུང་གིས་རྒྱབ་སྐྱོར་དང་ངོས་ལེན་ཚུ་ག་དེ་སྦེ་གནང་ཡི་ག་འདི་ཧ་གོ་ནི་གི་ཆེད་དུ་སྦེ་ཏེ་ང་བཅས་ཀྱིས་ཏེ་བསྐྱར་ཞིབ་དང་ཞིབ་འཚོལ་ལས་དེ་སྦེ་འབད་ཡི་ཟེར་ཞུ་ནི་ལགས། ད་ཨིནམ་ད་ལུ་ད་ལྟོ་འཐུས་མི་གིས་ཞུ་དོ་བཟུམ་སྦེ་ར་ཁག་ཆེ་ཤོས་འདི་ག་དང་གཅིག་ཁར་བསྟུན་གྲོས་འབད་དགོ་ནི་མས་ཟེར་བ་ཅིན་དང་པ་ར་གཞུང་གི་དབུ་ཁྲིདཔ་མི་རྗེ་བློན་ཆེན་ལགས། གཉིས་པ་དུ་ཐད་ཀར་ད་མ་དངུལ་གྱི་ཏེ་སྲོག་ཤིང་འདི་དངུལ་རྩིས་ལྷན་ཁག་ལས་འབདཝ་ལུ་བརྟེན་ཏེ་གིས་སྦེ་དངུལ་རྩིས་ལྷན་ཁག་གཉིས་དང་གཅིག་ཁར་ལུ་ཏེ་གྲོས་བསྟུན་འབད་དགོ་ནི་འདི་ཁག་ཆེ་ལགས། ཨིནམ་ད་ལུ་ང་བཅས་ཀྱི་མི་སེར་དང་ཐད་ཀར་གྱི་རོགས་ཞབས་ཏོག་ཕུལ་མི་གི་གཙུག་སྡེ་གཉིས་དང་གཅིག་ཁར་ལུ་བསམ་འཆར་འདི་ཚུ་བསྡུ་ལེན་འབད་གདོང་ལེན་འདི་ཚུ་ངོས་འཛིན་འབད་སྟབས་བདེཝ་མ་བདེཝ་འདི་ཚུ་ཟིན་བྲིས་བཏབ་སྟེ་གིས་སྦེ་ དངུལ་རྩིས་ལྷན་ཁག་དང་གཞུང་གི་དབུ་ཁྲིདཔ་དང་གཅིག་ཁར་ལུ་གསུང་གྲོས་གནང་སྟེ་གི་སྦེ་འབད་བ་ཅིན་བསྐྱར་ཞིབ་ཀྱི་ཡོངས་རྫོགས་ཀྱི་སྙན་ཞུ་འདི་མཐའ་མཇུག་ཁར་ལུ་ག་ལུ་ཕུལ་ནི་སྨོ་ཟེར་ལགས། ལོག་སྟེ་RICBL་འབྲུག་རྒྱལ་ཉེན་ཚད་འཛིན་ལུ་ཕུལ་ནི་ཨིན་ན། ཡང་མི་སེར་གྱིས་རེ་རེ་བཞིན་དུ་གི་ཕྱག་ལུ་ཕུལ་ནི་སྨོ་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱིས་གཙོ་བོ་དེ་ར་སྟབས་བདེཝ་མ་བདེཝ་ཛ་ལི་འདི་ཚུ་དཀའ་ངལ་འདི་ཚུ་གདོང་ལེན་ཚུ་ག་དེ་སྦེ་ཨིན་ན་ཟིན་བྲིས་འཐབ། དེ་དང་བསྟུན་པའི་གི་ད་ཐབས་ལམ་གྱི་གྲོས་འདེབས་འདི་ཚུ་ཕུལ་ཏེ་གི་སྦེ་མཐའ་མཇུག་ཁར་ལུ་ག་ལུ་ཕུལ་ནི་སྨོ་ཟེར་བ་ཅིན་གཞུང་གི་དབུ་ཁྲིདཔ་མི་རྗེ་བློན་ཆེན་ཐད་ཀར་དངུལ་རྩིས་ལྷན་ཁག་ལུ་ཕུལ་ནི་ཨིན་ཟེར་ཞུ་ནི་ལགས། དེ་ནང་ལུ་ཕུལ་བའི་སྒང་ལས་ཡར་ལས་ཕྱག་ལཱ་ག་ཅི་གནང་ནི་སྨོ་ཟེར་བ་ཅིན་ང་ནཱ་རྒྱལ་ཡོངས་ཚོགས་སྡེ་ལས་ཕུལ་མི་གི་སྙན་ཞུ་གི་གྲུབ་འབྲས་ཀྱི་གྲོས་འདེབས་དང་འཁྲིལ་ཏེ་གི་སྦེ་བསྟར་སྤྱོད་ག་དེ་སྦེ་གནང་ན་གི་ཆ་རྐྱེན་ངོ་མ་འདི་ཏེ་ཁོང་ལུ་ཕོགཔ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ཐད་ཀར་ད་གནད་དོན་འདི་གི་སྐོར་ལས་ཡང་མི་རྗེ་བློན་ཆེན་དང་དངུལ་རྩིས་ལྷན་ཁག་གཅིག་ཁར་གྲོས་བསྟུན་མ་འབད་མི་འདི་འདི་ཨིན་ཟེར་ཞུ་ནི་ལགས། ད་ད་རེས་ནཱ་གསུང་གྲོས་འདི་གནང་། གྲོས་འདེབས་འདི་ཚུ་དག་ཆ་ལེགས་བཅོས་འབད་ཁ་སྐོང་བཀོད་ནི་ཡོད་རུང་བཀོད། ད་མ་གནང་ཟེར་ནཱ་ལས་ཆ་འཇོག་གནང་བའི་གི་མཐའ་མ་ལུ་རྒྱལ་ཡོངས་ཚོགས་སྡེ་གི་ཧོངས་ལས་སྦེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་ཏེ་གྲོས་འདེབས་འདི་ཡར་ཕུལ་བའི་གི་ནམ་དུས་ལས་ད་ལོག་སྟེ་ལན་གསལ་འོང་པའི་སྒང་ལས་ཏེ་ཁ་སྐོང་གི་གྲོས་འདེབས་ཟེར་རུང་འདྲ། ཏེ་ཁ་སྐོང་གི་ཞལ་འཛོམས་ཟེར་རུང་འདྲ། ཏེ་ཨ་ནཱ་ལུ་ཚུད་འགྱོ་འོང་ཟེར་ཞུ་ནི་ལགས། ཨ་ནི་འབད་བ་ཅིན་བྱ་རིམ་གཙོ་རིམ་དང་འགྲིག་སྟེ་གི་སྦེ་གྲུབ་འབྲས་ཡང་ལེགས་ཤོམ་ཐོན་སྲིད། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ཏེ་ཞལ་འཛོམས་འགོ་འདྲེན་མ་འཐབ་པའི་འདི་ཨིན་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། མ་པ་ད་ཅི་རུང་མོང་སྒར་གྱི་ཆེ་བསྟོད་ཅན་གྱི་འཐུས་མི་གིས་འབད་རུང་ཨ་ནི་དོགས་སེལ་ཅིག་ཟེར་བཀོད་གནངམ་མ་གཏོགས་འདི་ནང་ལུ་མ་མཛད་པས། འདི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་བསྐྱར་ཞིབ་ལུ་བྱོན་འདུག་ཟེར་བའི་གི་ཐུགས་འཆར་མེན་ཟེར་ཞུ་ནི། འདི་འབདཝ་ལས་བརྟེན་རུང་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་འབད་རུང་མ་འོངས་པ་ལུ་ང་བཅས་ར་གི་གྲོས་འདེབས་ཕུལ་སའི་གི་ས་གོ་འདི་ཏེ་ཁོང་ཆ་ཁྱབ་ལུ་ཐུག་ནི་མས་ཟེར། འདི་འབདཝ་ལས་བརྟེན་ཏེ་གི་སྦེ་ཁེ་ཕན་ལྟ་སྤྲོད་ཡོད་པའི་གི་ཁར་ལུ་ད་རུང་ཤུལ་མ་ལུ་ང་བཅས་ཀྱིས་ལྟ་རྟོག་འབདཝ་ད་ལུ་འདི་གི་གནས་སྟངས་ལུ་གཟིགས་ཏེ་གི་སྦེ་བཞག་ཡི་ཟེར་མི་གི་དོགས་སེལ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནང་ལུ་ཐོ་བཀོད་གཞན་མི་ག་ཡང་མ་འོང་པ་ལས་བརྟེན་ཏེ་གི་སྦེ་དོན་ཚན་གཉིས་པ་བསྐྱར་ཞིབ་ཀྱི་རྒྱབ་ཁུངས་འདི་དང་རྒྱུ་མཚན་འདི་ད་ལྟོ་ཚོགས་ཆུང་གིས་ག་བཀོད་དོ་བཟུམ་སྦེ་ར་ང་བཅས་ར་ཚོགས་མང་གི་ཁ་ཐུག་ལས་འབད་རུང་ཆ་འཇོག་གྲུབ་པས་ཟེར་ཞུ་ནི་ལགས། ད་དོན་ཚན་གསུམ་པ་འདི་ནང་ལུ་དབྱེ་ཁག་ཁག་གསུམ་སྦེ་བཀོད་དེ་གི་སྦེ་འདུག། ད་ང་བཅས་ར་གི་གྲོང་གསེབ་ཚེ་སྲོག་ཉེན་བཅོལ་གྱི་གནས་སྟངས་ད་ང་བཅས་ར་ཚར་གསུམ་དང་གཅིག་ཚར་གསུམ་དང་གཉིས་གསུམ་དང་གསུམ་སྦེ་ཏེ་ཤོག་གྲངས་དྲུག་ཚུན་ཚོད་ཡོད་མི་གི་གནས་སྟངས་ནང་ལུ་ཏེ་ཚར་གསུམ་དང་གཅིག་འབད་བ་ཅིན་ད་འདི་གི་ཏེ་གད་སྙིགས་ཀྱི་གནས་སྟངས་མས། ད་ཅི་ང་བཅས་ར་གི་སྤྱིར་བཏང་གི་གསུང་གྲོས་ནང་ལུ་ཡང་ཐོན་ཡི། དེ་ལས་ཏེ་ཚར་གསུམ་དང་གཉིས་ནང་འབད་བ་ཅིན་ཁ་ཚིག་འབད་རུང་འདྲ་བས་རྒྱན་ཆ་འབད་རུང་འདྲ་བས་འདི་ཚུ་གི་གནས་སྟངས་ཨིན་མས། ཚར་གསུམ་དང་གསུམ་གྱི་བར་ན་འབད་བ་ཅིན་ཏེ་གཉེན་ཉེ་གི་རིམ་གྲོ་གི་ཏེ་ཚད་འཛིན་འདི་ཚུ་འདུག་ཟེར་ཞུ་ནི་ལགས། ད་ནཱ་ལུ་དམིགས་བསལ་གྱི་ད་ཐུགས་འཆར་བཀོད་མི་ཡོད་འབད་བ་ཅིན་ཐོ་བཀོད་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། དོན་ཚན་གསུམ་པ་ལགས། ལགས་དོན་ཚན་གསུམ་པ་ནང་ལུ་གོ་སྐབས་ཞུ་མི་བཀྲ་ཤིས་གཡང་རྩེ་གི་ཆེ་བསྟོད་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། མི་རྗེ་ཁྲི་འཛིན་ཡང་བསྐྱར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་ཚོགས་ཆུང་གི་ཁ་ཐུག་ལས་སྦེ་དངུལ་རྩིས་ལྷན་ཁག་དང་དེ་ལས་ནང་སྲིད་ལྷན་ཁག་འདི་ཚུ་ལུ་ཏེ་གྲོས་བསྟུན་འབད་ནི་གི་ཏེ་ཧིང་སངས་ས་སྦེ་ར་འབད་མ་དགོ་པའི་གི་གནས་སྟངས་འདི་ཚུ་གསུངས་གནང་ཡི། ཨིན་དེ་གིས་འབད་རུང་ད་ལྟོ་དོན་ཚན་གསུམ་པ་ཚར་གཅིག་ནང་ལྷོདཔ་ད་ལུ་ད་ཨ་ནཱ་ཁེལ་ཏེ་གི་འདུག། ཁོང་ར་གི་གོ་རྟོགས་གན་ཡིག་གི་སྐོར་ལས་ད་ག་དེ་སྦེ་མཛད་མཛདཔ་ཨིན་ན། དེ་མ་པ་ནངས་པ་གནངས་ཚེ་གནང་ནི་ཨིན་པ་ཅིན་ནཱ་ཁེལ་དགོཔ་ཡང་འདུག་ག་ཟེར། ད་ཨ་ནི་ཅིག་ད་མ་པ་ད་ལྟོ་འགོ་དང་པ་ནང་ལུ་ཁོང་ར་འབྲེལ་གཏོགས་འབད་མ་དགོ་པའི་གི་གསུངས་ཏེ། གཉིས་པ་གི་ནང་ལུ་ནཱ་ཁེལ་ཏེ་གི་འདུག། ཨ་ནི་འབདཝ་ད་ཨ་ཙི་ཅིག་ག་དེ་སྦེ་ཨིན་ན་ཁ་གསལ་སྦེ་གསུང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན། ལགས། ད་ལྟོ་ད་ང་བཅས་ར་འཐུས་མི་གི་ཁ་ཐུག་ལས་འབད་བ་ཅིན་ད་འདི་ཚུ་འབྲེལ་བ་འཐབ་དགོཔ་འདི་མིན་འདུག་ཟེར་མི་འདི་ར་འབད་རུང་དོན་ཚན་གསུམ་དང་ཚར་གཅིག་གི་ནང་ལུ་འབད་བ་ཅིན་ཁོང་ར་གསུམ་ཏེ་ནང་སྲིད་དང་དངུལ་རྩིས་འདི་བཟུམ་སྦེ་ང་བཅས་ར་ཡང་ཉེན་བཅོལ་གྱི་ཡིག་ཚང་གི་ཁ་ཐུག་ལས་ཏེ་གན་ཡིག་བཀོད་མི་འདི་ནཱ་བཀོད་དེ་གི་སྦེ་འདུག། ད་འདི་བཀོད་དགོཔ་ཅིག་འདུག་ག་ཟེར་བའི་གི་དོགས་སེལ། ལགས། ཚོགས་ཆུང་གི་འཐུས་མི་མཁྱེན་ལྡན་གྱི་འཐུས་མི་བཀྲ་ཤིས་ཕུན་ཚོགས་རབ་བརྟན་ལུ་ཕུལ་གེ་ལགས། རེ་ཆེ་ལགས། ད་ལོག་ཅི་ལོག་ཅི་ར་ང་བཅས་ཀྱི་གཞུང་དང་གཅིག་ཁར་ལུ་ག་ཅི་སྦེ་གྲོས་བསྟུན་མ་འབད་ན་ཟེར་མི་འདི་ཏེ་ཡང་ལས་ཡང་ལས་ནཱ་ལུ་ཞུ་གནང་སྟེ་ཞུ་ནི་སྦེ་ཨིན། ད་ཕྱག་ལཱ་འདི་གནང་འབདཝ་ད་ལུ་འཕྲལ་འཕྲལ་འདི་ད་གཟིགས་དགོཔ་འདི་ག་དེ་སྨོ་ཟེར་བ་ཅིན་འཕྲལ་འཕྲལ་ལོགས་ཅིག་ཁར་ལུ་གཞུང་གི་ཁས་བླངས་ཀྱི་གསལ་བསྒྲགས་འདི་ཡོད། འཕྲལ་འཕྲལ་ང་བཅས་ར་མཐའ་དོན་གྱི་བསྐྱར་ཞིབ་འདི་གནང་དགོཔ་འབད་འབདཝ་ད་ལུ་ཨ་ནི་གཉིས་ཀྱི་བར་ན་ལུ་ལྟ་མ་གོ་བ་ལེན་ཐངས་འདི་ང་བཅས་ཀྱི་གཞུང་གི་ ཁས་བླངས་གསལ་བསྒྲགས་འབད་རུང་འདྲ་བས་དམ་བཅའ་འབད་རུང་འདྲ་བས་ཨ་ནི་གི་རྗེས་སུ་འཇུག་སྟེ་གི་སྦེ་ང་བཅས་ཀྱི་གཞུང་ལུ་ཏེ་དཔྱད་ཞིབ་སྙན་ཞུ་ཏེ་ཨེབ་དོ་བཟུམ་མའི་གི་ཚོར་སྣང་ཡང་མི་འབྱུང་ང་ཟེར་མི་ཅིག་ཏེ་ཨ་ནི་བཟུམ་ཅིག་ང་བཅས་ལུ་ཤར་ཡི་ཟེར་ཞུ་ནི་ཨིན། ཨིན་ནི་འདི་ང་བཅས་ར་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན། དེ་ལས་ལ་ལུ་གིས་འདི་དེ་སྦེ་ཐུགས་བཞེད་གནངམ་མས། ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་པ་ལས་བརྟེན་ཏེ་གི་སྦེ་ཏེ་ཁོང་གི་གསལ་བསྒྲགས་ལུ་ཡང་ང་བཅས་བསྐྱར་ཞིབ་འབད་བར་ཁྱད་མེད་ཟེར། དེ་འབདཝ་ད་ལུ་ཏེ་གཞུང་གིས་ཏེ་ཁས་བླངས་གསལ་བསྒྲགས་འབད་རུང་འདྲ་འདི་ནང་ལུ་དམ་བཅའ་འབད་རུང་འདྲ་ཏེ་ཁག་ལེ་ཤ་ཡོད། ཏེ་ལེ་ཤ་ཡོད་པའི་གི་ནང་ལས་ཅིག་གདམ་འཐུ་འབད་དེ་གི་སྦེ་ང་བཅས་ཀྱིས་ཨ་ནི་བཟུམ་ཅིག་གི་སྲོལ་ནང་ཡར་སོངམ་འདྲཝ་ཅིག་འབད་བ་ཅིན་ད་རུང་གོ་བ་ལེན་ཐངས་འདི་ག་དེ་སྦེ་འོང་ག་ཟེར་མནོ་སྟེ་གི་སྦེ་ཏེ་ང་བཅས་ཀྱིས་ཐད་ཀར་དུ་གཞུང་ནང་གཅིག་ཁར་ལུ་མ་མཛད་མི་འདི་གནད་དོན་འདི་ཨིན་ཟེར་ཞུ་ནི་ཨིན། ད་གཉིས་པ་གི་ཐད་ཁར་ལུ་ལྷོདཔ་ད་ལུ་ང་བཅས་ཀྱིས་ད་གཞུང་དང་གཅིག་ཁར་གྲོས་བསྟུན་མཛད་དགོཔ་འདྲཝ་ཅིག་འབད་བ་ཅིན་ཏེ་ཁག་ཆེ་ཤོས་འདི་ང་བཅས་ཀྱི་དངུལ་རྩིས་ལྷན་ཁག་འདི་ཨིན་པས་ཟེར་ཞུ་ནི་ཨིན། དངུལ་རྩིས་ལྷན་ཁག་ལུ་ཏེ་ང་བཅས་ཀྱིས་གཞུང་འབྲེལ་གྱི་ཐོག་ལས་འབད་དེ་ང་བཅས་ཀྱིས་འབྲེལ་བ་མ་འཐབ། ཨིན་ཏེ་འབད་ཟེར་ཅི་རུང་ང་ར་གི་ཚོགས་ཆུང་གི་ཧོངས་ལས་སྦེ་ལུགས་ཡངས་ཀྱི་ཐོག་ལས་སྦེ་ཏེ་རོགས་ཕར་ཕྱག་ལཱ་གནང་སྟེ་ཡོད་མི་ལོ་བཅུ་ཕྲག་གཉིས་ལྷགཔ་ཅིག་ལུ་ཏེ་ད་གནད་དོན་ཅིག་དགོ་པས། དེ་ནང་ལུ་ག་གིས་ཅིག་གིས་ག་དེ་སྦེ་བཤད་ག་ཟེརཝ་ད་ལུ་དེ་ནང་ལུ་བཤད་མི་མིན་འདུག་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ལོ་20གི་ནང་འཁོད་ནང་ལུ་མི་ལཱ་འདི་སོར་ཏེ་སོར་ཏེ་འགྱོ་འབདཝ་ད་ལུ་ཕར་ལུ་གནད་དོན་ཅིག་སྒྲིང་སྒྲིང་མེད། ཨ་ནི་འབདཝ་ད་ཧིས་ཊོ་རི་ཀལ་མེ་མོ་རི་འདི་མིན་འདུག་ཟེར་ཞུ་ནི་ལགས། ཨིན་ཏེ་འབད་ཟེར་ཅི་རུང་གནད་དོན་འདི་ད་ཅི་ང་གིས་གོང་ལུ་ཞུ་དོ་བཟུམ་དེ་ལས་ཨེ་ནུ་ཝལ་ཕའི་ནེན་ཤལ་སི་ཊེཊ་མེནཊ་ནང་འགྱོ་འབདཝ་ད་ལུ་ཏེ་གནད་དོན་ཅིག་ཨ་ནི་ལས་ཐོབ་ཅི། དེ་ལས་ཨ་ནི་ལས་ལྟ་དྲངས་ཏེ་གི་སྦེ་འབད་ཡི་ཟེར། ད་ཁག་ཆེ་ཤོས་ཅིག་འདི་ནཱ་བུ་གིས་གསུངམ་ཨིན་པས། ང་བཅས་ཀྱི་ནང་སྲིད་ལྷན་ཁག་ཏེ་འདི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་ཡིག་ཚང་འདི་ཨིན་པས་ཟེར། འདི་ནང་ཡང་ཅོག་ར་འཐད་ཟེར་ཞུ་ནི་ཨིན། ས་གནས་གཞུང་གི་ནང་ལུ་ང་བཅས་གྲོས་བསྟུན་འབད་དགོ་པས་ཟེརཝ་ད་ལུ་དང་པ་ར་གཞི་གསར་ཤོས་ཅིག་དགོ་པས་ཟེར། འདི་ནང་ལུ་ཏེ་གཞི་བཞགཔ་ད་ལུ་གནད་དོན་འདི་ཁག་ཆེ་བས་ཟེར། འདི་ནང་ལས་ང་ར་གིས་ལུགས་ཡངས་ཀྱི་ཐོག་ལས་སྦེ་ང་བཅས་ཚོགས་ཆུང་གི་ཧོངས་ལས་སྦེ་ཏེ་ཕར་ས་གནས་གཞུང་གི་ཏེ་ཡིག་ཚང་གི་འགོ་དཔོན་ཅིག་ཁར་འབྲེལ་བ་འཐབ་ཅི་ཟེར་ཞུ་ནི་ཨིན། ད་གནད་དོན་ཅིག་ག་ཏེ་ལས་ག་དེ་སྦེ་ཐོབ་ག་སྨོ་ཟེར། ཨ་ནི་སྦེ་འབད་བ་ཅིན་གྲོས་བསྟུན་མཛད་ནི་གི་ནང་ལུ་ཁྱོད་དང་གཅིག་ཁར་ཕན་རླབས་ཆེ་ནི་མས་ཟེརཝ་ད་ཁོང་གིས་མི་མཁྱེན་མས་ལགས། གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་ས་གནས་གཞུང་ཟེརཝ་ད་ལུ་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་གིས་མཛད་བཞིན་ཡོད་པ་ལུ་བརྟེན་ཏེ་སྦེ་ཧེ་མ་2007གི་ཧེ་མ་ད་ཨ་ནི་བཟུམ་ནང་འབདཝ་ད་ལུ་དེ་ལས་གནད་དོན་ཅིག་མེད། འདི་ནང་ལུ་བཤད་མི་ཅིག་མེད་འབདཝ་ད་ལུ་ཏེ་ང་བཅས་ཀྱིས་ཁོང་དང་གཅིག་ཁར་ལུ་ཏེ་གྲོས་བསྟུན་ཅིག་མཛད་དེ་འབད་དེ་འབད་རུང་འདི་ནང་ལུ་ག་ཅི་སྨོ་ཟེར་བ་ཅིན་གྲོས་བསྟུན་འདི་མཛདཔ་ད་ལུ་འདི་ནང་ལུ་རང་གི་དམིགས་ཡུལ་ཅིག་ཡོད་པ་ལགས། ད་ཨ་ནི་ཅིག་དོན་སྒྲུབ་ནི་གི་ནང་ལུ་ཏེ་ང་བཅས་ར་ཐེ་ཚོམ་ཅིག་ཆགས་པ་ལུ་བརྟེན་ཏེ་གིས་སྦེ་དེ་སྦེ་མ་མཛད་ཟེར་ཞུ་ནི་སྦེ་ཨིན་ལགས། ད་ཁག་ཆེ་ཤོས་ཅིག་འདི་ང་བཅས་ར་གིས་ཏེ་ད་ཨ་ནི་བཟུམ་གྱི་ས་གོ་ནང་ལུ་ཕྱག་ལཱ་འདི་གནང་འབདཝ་ད་ལུ་ཁྲེ་ཁྲེ་འདི་རང་ལུ་རིག་ཤེས་འདི་མེད་དེ་འབད་དེ་འབད་རུང་ཧ་ལམ་ཕོ་ཚོད་ཅིག་འདི་མཐོངམ་མས་པ་ལགས། ད་ཨ་ནི་བཟུམ་ཅིག་གསུང་གྲོས་འདི་ང་བཅས་ཀྱིས་ཏེ་འབྲེལ་བ་ཡོད་པའི་གི་ལྷན་ཁག་ཅིག་དང་གནང་དཔ་འདྲཝ་ཅིག་འབད་བ་ཅིན་ཕར་ལས་ཀྱི་ལན་འདི་ཨ་ནི་བཟུམ་ཅིག་འོང་པ་ཅིན་ཨ་ནི་སྦེ་འོང་པ་ཅིན་ང་བཅས་ཀྱིས་ད་རེས་ཏེ་འབད་འཕྲོ་ཡོད་པའི་གི་ལཱ་ནང་ལུ་ག་དེ་སྦེ་ཟེར་མི་ཅིག་འགྱོ་འོང་ག་ཟེར་མི་འདི་ཏེ་ང་བཅས་ཀྱིས་ཕོ་ཚོད་མཐོངམ་མས་ཟེར་ཞུ་ནི་སྦེ། ཏེ་ཁྲེ་ཁྲེ་ཏེ་ང་བཅས་ར་དཀརཔོའི་གུ་ལུ་གནགཔོ་བཀལ་ཏེ་དེ་སྦེ་འབད་དེ་མི་རུང་པས། ཨིན་དེ་འབད་ཟེར་ཅི་རུང་ད་ལོ་ན་ཚོད་ཨ་ནེམ་ཅིག་འགྱོ་ཕོ་ཚོད་ཅིག་མཐོང་འབདཝ་ད་ལུ་དེ་ལས་ཨ་ནི་འདི་ཕྱི་གསལ་ནང་གསལ་རྐྱབ་དགོཔ་འདི་ང་བཅས་ར་གི་ཁག་ཆེ་བས་ཟེར་ཞུ་ནི་སྦེ། ཏེ་ཨ་ནི་ཨིན་པ་ལུ་བརྟེན་ཏེ་གིས་སྦེ་ཏེ་ནཱ་ལུ་འདི་ང་བཅས་ཀྱི་ནཱ་བུ་གིས་ཏེ་ཐུགས་ཀྱི་དོགས་སེལ་བསྐྱེད་དོ་བཟུམ་སྦེ་ཐུགས་བདེན། ཨིན་དེ་འབད་ཟེར་ཅི་རུང་ང་བཅས་ར་ཚོགས་ཆུང་ནང་ལུ་ཏེ་ཕྱག་ལཱ་འདི་གནང་འབདཝ་ད་ལུ་ཏེ་ཁྲེ་ཁྲེ་ཨ་ནི་ཕའིན་ལའིན་ཟེར་ཏེ་ཕར་ཁོང་ར་སྲིད་སྡེ་དང་ང་བཅས་ར་མཐའ་སྡེ་གི་གཉིས་ཀྱི་བར་ན་ལུ་ཁྲེ་ཁྲེ་ག་དེ་སྦེ་འབདཝ་དྲག་ག། ཁོང་གི་དམ་བཅའ་ནང་འཛུལ་ཏེ་གིས་སྦེ་ང་བཅས་ཀྱིས་སློང་ནི་ཨིན་ན་ཡང་ཅིན་ང་བཅས་ར་གི་མཐའ་སྡེ་གི་ཐོག་ལས་སྦེ་ར་མཛད་དེ་གིས་སྦེ་དེ་སྦེ་འབད་བ་ཅིན་ག་དེ་སྦེ་དྲག་ག་ཟེར། ཏེ་གཅིག་འདི་ང་བཅས་ར་གི་རྒྱལ་ཁབ་འདི་ད་རེས་གནས་སྟངས་ཏེ་ག་ར་གིས་མཁྱེན་ས་ཨིན། ཏེ་ནད་ཡམས་ཀྱི་ཤུལ་ལས་འབད་འབདཝ་ད་ཨིན་ནི་འདི་ད་ཨ་ཙི་རེ་ཡར་ལེགས་ཤོམ་སྦེ་གོམ་པ་མདུན་དུ་སྤོ་སྟེ་ཨིན་དེ་འབད་ཟེར་ཅི་རུང་ད་རེས་མ་དངུལ་འདི་ཏེ་མང་ཆེ་བ་ཅིག་ང་བཅས་ར་གི་གནད་དོན་ནང་ལས་ཕར་བརྗེ་སྟེ་འབདཝ་ད་ལུ་ད་རེས་ཧེ་མ་དང་ཕྱདཔ་ད་དྲག་སྟེ་འབད་དེ་འབད་རུང་དེ་ནང་ལུ་དཀའ་ངལ་ཡོདཔ་འདི་ག་ར་གིས་མཁྱེན་མས་ཟེར། ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ཀྱི་འབྲེལ་བ་ཡོད་པའི་གི་ལྷན་ཁག་དང་གཅིག་ཁར་ལུ་ག་དེ་སྨོ་ཟེརཝ་ད་ལུ་ཕར་འོང་མི་གིས་ང་བཅས་ལུ་མ་དངུལ་མེད་ཟེར་ལན་ཨ་ནི་སྦེ་འགྱོ་འདྲཝ་ཅིག་འབད་བ་ཅིན་ག་ཏེ་ཟེར་མི་འདི་གདོང་བཟང་འགྱོ་ནི་སྨོ་ལགས། ཁྲེ་ཁྲེ་ཨ་ནི་བཟུམ་གྱི་སྣང་བ་ག་དེ་སྦེ་ཤར་ནི་འདུག་པ་ལགས། དེ་བ་འདི་ཕར་གྱི་ལན་ཨ་ནི་བཟུམ་ཅིག་འོང་ནི་ཨིན་མས་ཟེར་རང་གི་སེམས་ཀྱི་ཚོར་བ་ལུ་བརྟེན་ཏེ་གིས་སྦེ་འདི་གི་ཐོག་ཁར་ལུ་རང་གི་མཐའ་སྡེ་གི་ཐོག་ལས་སྦེ་ཏེ་ཐབས་ཤེས་གནང་བརྟེན་ཏེ་གིས་སྦེ་ཏེ་ཕར་དང་ཚུར་སྦེ་ང་བཅས་ར་ཚོགས་ཁང་ནང་ལུ་གསུང་གྲོས་ཅིག་གནང་པ་ཅིན་ག་དེ་སྦེ་དྲག་ག་ཟེར་མནོ་སྟེ་གིས་སྦེ་ད་རེས་གཙོ་བོ་ར་ད་ཅི་ང་བཅས་ཚོགས་ཆུང་གི་ནང་ཁྲི་འཛིན་གྱི་ནང་ལུ་ཞུ་གནང་དོ་བཟུམ་སྦེ་ཏེ་ད་ཚོགས་མི་ཡོངས་ཀྱིས་འདི་ནང་ལུ་ཏེ་ལྟ་མ་ང་བཅས་ཀྱི་གྲོས་འདེབས་དང་འདི་ནང་ལུ་ཏེ་རིག་ཤེས་ཀྱི་ཐོག་ལས་འདི་ནང་ལུ་ད་ཨ་ནི་བཟུམ་ཅིག་མཛད་དགོཔ་ཅིག་འདུག་ཟེར། ཨ་ནི་སྦེ་འབད་བ་ཅིན་དྲག་ནི་མས་ཟེར། ཏེ་ནཱ་བུ་གིས་གསུངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ང་བཅས་ར་ཏེ་གྲོས་ཐག་འདི་མ་ཆོད། ཨིན་ཏེ་འབད་ཟེར་རུང་དེ་ནང་ལུ་བཀའ་སློབ་ཅིག་ཨ་ནི་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ཅི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཏེ་ཕྱག་ཞུ་གེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། འཕྲོ་མཐུད་དེ་གི་སྦེ་ར་ད་རུང་ཚོགས་ཆུང་གི་ཁྲི་འཛིན་གྱིས་འདི་ནང་ལུ་ཁ་སྐོང་ཡོདཔ་འོང་ནི་མས། གོ་སྐབས་བཞེས་གནང་ལགས། མདོར་བསྡུས་ཅིག་སྦེ་ལགས། ལགས། མི་རྗེ་བཀའ་དྲིན་ཆེ་ལགས། མདོར་བསྡུས་ཅིག་སྦེ་ར་ཨིན་ལགས། ཏེ་ད་ལྟོ་འདི་ཨ་ནི་ཐད་ཀར་གྱི་ད་བཀྲ་ཤིས་གཡང་འཛོམས་ཆོས་དད་ཅན་གྱི་འཐུས་མི་གིས་ཏེ་ཞུ་མི་གི་ལན་བཟུམ་ཅིག་ཨིན་ལགས། ད་ཡི་གུ་འབྲི་ཐངས་ར་ཏེ་མ་ཕོགཔ་ཨིན་ན་གོ་བ་ལེན་ཐངས་ར་ད་ང་བཅས་ར་འཛོལ་ཨིན་ན་མ་ཤེས་ལགས། ད་ལྟོ་གི་ཐད་ཁར་འབདཝ་ད་ལུ་ཏེ་གྲོས་བསྟུན་འབད་བའི་གི་མེན་ཟེར་ཞུ་ནི་ལགས། སྤྱི་ལོ་2017ཚུན་ཚོད་འདི་དངུལ་རྩིས་ལྷན་ཁག་དང་ནང་སྲིད་ལྷན་ཁག་གཉིས་ཀྱིས་སྦེ་བདག་འཛིན་འཐབ་སྟེ་གི་སྦེ་ས་གནས་གཞུང་ལུ་སྤྲོད་དེ་གི་སྦེ་སྡོད་ནུག་ཟེར་ཞུ་ནི་ལགས། གྲོང་གསེབ་ཚེ་སྲོག་གི་ཉེན་བཅོལ་འདི་ལགས། 2017སྤྱི་ཟླ་དགུ་པའི་གི་ནང་ལུ་སྦེ་འབད་བ་ཅིན་འགན་འཛིན་འདི་ར་བཟོ་སྟེ་གི་སྦེ་དབང་ཚད་ཧྲིལ་བུ་སྦེ་ར་ད་ང་བཅས་ཀྱི་གྲོང་གསེབ་ཉེན་བཅོལ་འདི་ང་བཅས་ཀྱི་རྒྱལ་ཡོངས་ཉེན་བཅོལ་ཚད་འཛིན་RCBL གིས་སྦེ་གནང་དགོ་ཟེར་བའི་གི་འགན་འཛིན་འདི་ཨིན་ཟེར་ཞུ་ནི་ལགས། གྲོས་བསྟུན་འབད་བའི་གི་གནད་འདི་མེན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་མ་པ་འདི་ནང་ལུ་རོགས་དོགས་སེལ་ཅིག་རྐྱངམ་ཅིག་བཀོདཔ་མ་གཏོགས་འདི་ནང་བཙུགས་ད་ནུག་མི་བཏུབ་པས་ཟེར་ད་རུང་འཐུས་མི་གི་ཧོངས་ལས་ཏེ་ཐུགས་འཆར་དེ་སྦེ་མེན་ཟེར་ཞུ་ནི། ཨིན་རུང་ཡང་འདི་ནང་ང་བཅས་ར་ཚོགས་ཆུང་གི་ཁ་ཐུག་ལས་ཧིང་སངས་ས་སྦེ་ཏེ་དོགས་སེལ་འདི་ལུ་ཡང་ཁ་སྐོང་སྦེ་མཛད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ར་གི་དོན་ཚན་གསུམ་པ་འདི་ནང་ལུ་གསུམ་དང་ཚག་གཅིག་ལས་གསུམ་དང་ཚག་གསུམ་ཚུན་ཚོད་ད་གཞན་མི་ཐོ་བཀོད་ག་ཡང་མ་འོངམ་ལས་བརྟེན་ཏེ་གི་སྦེ་ད་ཅི་ཡང་གོང་གི་དོགས་སེལ་འདི་ད་རུང་ཚོགས་ཆུང་གི་ཁ་ཐུག་ལས་མ་བཏུབ་བཏུབ་སྦེ་མཛད་གནང་ཡི། དེ་འབདཝ་ལས་བརྟེན་ཚོགས་ཆུང་གིས་ག་བཀོད་དོ་བཟུམ་སྦེ་ར་དོན་ཚན་གསུམ་པ་འདི་ད་ང་བཅས་ར་ཚོགས་དམངས་ཀྱི་ཁ་ཐུག་ལས་ཆ་འཇོག་གྲུབ་ཡི་ཟེར་ཞུ་ནི་ལགས། ད་ང་བཅས་ར་ཤོག་གྲངས་འབད་བ་ཅིན་ཤོག་གྲངས་བདུན་པ་ནང་ལུ་ཡོད། ད་ནཱ་ལུ་ཤོག་གྲངས་བདུན་པ་ནང་ལུ་དོན་ཚན་བཞི་པ་ལགས། ད་ཚོགས་ཆུང་གི་ཁ་ཐུག་ལས་ཞིབ་རྟོག་ཨིན་མས་ལགས། ད་ཨ་ནི་ཞིབ་རྟོག་ནང་ལུ་ད་དབྱེ་ཁག་འབད་བ་ཅིན་བཞི་དང་ཚག་གཅིག་ལས་འགོ་བཙུགས་ཏེ་གི་སྦེ་བཞི་དང་ཚག་བདུན་ཚུན་ཚོད་ཡོད། བཞི་དང་ཚག་གཅིག་འབད་བ་ཅིན་ད་ང་བཅས་ར་གི་ཁྱབ་ཚད་མས་ལགས། འགོ་བ་གི་ཁྱབ་ཚད་འདི་ཚུ། དེ་ལས་བཞི་དང་ཚག་གཉིས་འབད་བ་ཅིན་ད་ངན་དངུལ་གྱི་རིམ་སྤྲོད། ད་འདི་བཟུམ་སྦེ་ར་ཏེ་ཕར་ལས་ཕར་བཞི་དང་ཚག་བཞི་འབད་བ་ཅིན་MyRICBL ཨེཔ། དེ་ལས་ཏེ་བཞི་དང་ཚག་ལྔ་ནང་ལུ་ཏེ་འདི་གི་ཏེ་ད་ཁྱབ་ཚད་འདི་ནང་ལོག་སྟེ་ར་བཀོད་དེ་གི་སྦེ་འདུག། བཞི་དང་ཚག་དྲུག་འབད་བ་ཅིན་ད་ཅི་ཡང་གོང་ལུ་བཀོད་དོ་བཟུམ་སྦེ་ར་ཏེ་ང་བཅས་ར་འབྲུག་བརྒྱུད་ལའིཕ་ཨིན་ཤུ་རེནསི། དེ་ལས་མཇུག་འབད་བ་ཅིན་དེ་ལས་ཚོང་འབྲེལ་གྱི་ཏེ་འགྲན་བསྡུར་གྱི་ནང་ལུ་བཀོད་དེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་ཤོག་གྲངས་10པ་ཚུན་ཚོད་ནང་ལུ་ཏེ་དོགས་སེལ་རེ་ཡོད། དམིགས་བསལ་གྱི་ཐུགས་འཆར་རེ་ཡོད་འབད་བ་ཅིན་ཏེ་གོ་སྐབས་ཕུལ་དོ་ཟེར་ཞུ་ནི་ལགས། ལགས་ལགས། གསར་སྤང་གི་ཆེ་བསྟོད་ཅན་གྱི་འཐུས་མི་གོ་སྐབས་ཕུལ་དོ་ལགས། མི་རྗེ་ཁྲི་འཛིན་མཆོག་གིས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་ར་གི་དམིགས་བསལ་གྱི་ནང་ལུ་འདི་དོན་ཚན་བཞི་དང་ཚག་དྲུག་ལུ་ཕུལ་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འབྲུག་ཡུལ་ལའིཕ་ཨིན་ཤུ་རེནསི་གི་སྐོར་ལས་གནད་དོན་གྱི་སྐོར་ལས་སྦེ་ཞུ་ནི་ཨིན་ཟེར་ཞུ་ནི། ད་ཨ་ནི་ཞུ་དགོ་པའི་གི་གནད་དོན་འདི་ཡང་མ་པ་མ་གཞི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་སྙན་ཞུ་འདི་ང་བཅས་ར་གྲོང་གསེབ་ཀྱི་ཉེན་བཅོལ་གྱི་སྐོར་ལས་ཨིན་པས་ཞུ་ནི། ཨིནམ་ད་ལུ་དོན་ཚན་འདི་ནང་ལུ་ཨོབ་ཛར་བེ་ཤཱན་ཨེནཌ་ཕའིན་ཌིང་ནང་ལུ་དོན་ཚན་བཞི་དང་ཚག་དྲུག་ལུ་ཁྱད་པར་ལུ་བརྟེན་ཏེ་གི་སྦེ་འདི་ནང་ལུ་སྤྱིར་བཏང་གི་གནད་དོན་སྐོར་ལས་ཞུ་དགོཔ་བྱུང་ཡི་ཟེར་ཞུ་ནི་ལགས། དང་པ་འདི། ད་གཉིས་པ་འདི་ང་བཅས་ར་གི་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་10པའི་གི་དོན་ཚན་གཉིས་པ་ནང་འབདཝ་འདྲཝ་ཅིག་འབད་བ་ཅིན། The parliamentary shall ensure that the government safeguard the interests of the nations and fulfill the aspirations of the people ཟེར་འདུག་ཟེར་ཞུ་ནི་ལགས། Through the public reviews of policies and issues, དེ་བཟུམ་སྦེ་bills and legislation and scrutiny of the state functions ཟེར་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་སྤྱི་ཚོགས་ནང་ལུ་འདི་ནང་ལུ་ཅིག་འགན་ཁུར་ཅིག་ཁྱེར་ཏེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འདི་ནང་ལུ་འབྲུག་ཡུལ་ལའིཕ་ཨིན་ཤུ་རེནསི་གི་ནང་ལུ་སྟབས་མ་བདེ་བའི་གི་གནད་དོན་འདི་ཚུ་འདི་མི་ངོམ་ག་ར་གིས་མཁྱེན་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་གི་སྦེ་དོན་ཚན་འདི་གཉིས་གུ་གཞི་བཞག་སྟེ་གི་སྦེ་ཞུ་བ་ཕུལ་དགོཔ་བྱུང་ཡི་ཟེར་ཞུ་ནི། ད་དེ་བཟུམ་སྦེ་ར་ད་སྙན་ཞུ་ནང་ལུ་ཅིག་འདི་ག་ཅི་བཀོད་དེ་གི་འདུག་ཟེར་བ་ཅིན་འདི་ད་འབྲུག་ཡུལ་ལའིཕ་ཨིན་ཤུ་རེནསི་འདི་ཨིན་ཟླ་དགུ་པའི་གི་སྤྱི་ལོ་2023ལུ་གཞི་བཙུགས་འབད་དེ་གི་སྦེ་མི་ངོམ་འབདཝ་འདྲཝ་ཅིག་འབད་བ་ཅིན་ཐོ་བཀོད་བཀོད་མི་འདི་17711འདུག་ཟེར་ཞུ་ནི། ད་དེ་འབདཝ་ལུ་འདི་ནང་ལུ་ཤི་རྐྱེན་བྱུང་མི་མི་ངོམ་འབད་བ་ཅིན་384འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཤི་རྐྱེན་བྱུང་བའི་གི་མཐའ་མ་ལུ་འབྱུང་སྒོ་ཕོག་ཅི་ཟེར་མནོ་སྟེ་གི་སྦེ་ཁོང་གིས་སཱསི་པེནཌ་འབད་ནུག་ཟེར་ཞུ་ནི། ད་སཱསི་པེནཌ་འབད་མི་འདི་ཡང་ནམ་འབད་ནུག་ཟེར་བ་ཅིན་ཨིན་ཟླ་གསུམ་པའི་གི་ད་སྤྱི་ཚེས་2024ལུ་ཏེ་ཁོང་གིས་སཱསི་པེན་ཤཱན་འབད་བཞག་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་སཱསི་པེནཌ་འབད་དེ་ར་འབད་རུང་ད་རེས་མི་ངོམ་17000ལྷག་ལུས་འདི་མི་ངོམ་ག་དེམ་ཅིག་ལུས་ཟེར་བ་ཅིན་མི་ངོམ་17327གྱི་འགན་འཁྲི་དང་འགན་ཁུར་འདི་ག་གིས་འབག་ནི་སྨོ་ཟེར་ཞུ་ནི་ལགས། ད་ཨ་ནི་གི་སེཕ་གཱརཌ་ཨ་ནི་མི་ངོམ་གྱི་ཐོབ་དབང་གི་སེཕ་གཱརཌ་འདི་ག་གིས་འབད་དགོཔ་སྨོ། ད་ཨ་ནི་གི་ཐོབ་དབང་འདི་འགན་ཁུར་འདི་ག་གིས་འབག་དགོཔ་སྨོ་འདུག་ཟེར་བ་ཅིན་ང་བཅས་སྤྱི་ཚོགས་ཀྱིས་འགན་ཁུར་འབག་སྟེ་གི་སྦེ་འབད་དགོཔ་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་འདི་འགན་ཁུར་འབག་ཐབས་ཀྱི་ཐབས་ལམ་དང་ཐབས་ཤེས་འདི་ཚུ་ག་དེ་སྦེ་བཏོན་ཏེ་ཡོད་ག་སྐོར་ལས་ཨིན་ཟེར་ཞུ་ནི། ད་དེ་བཟུམ་སྦེ་ར་འདི་སཱསི་པེནཌ་འབད་དགོ་པའི་གི་གནད་དོན་ཅིག་འདི་ག་ཅི་ལས་བརྟེན་ཏེ་གི་ཐོན་ནུག་ཟེར་བ་ཅིན་ཁོང་ལུ་འབྱུང་སྒོ་ཕོག་ཅི་ཟེར་བའི་གི་ཨིན་པས་ཟེར་ཞུ་ནི་ལགས། ད་འབྱུང་སྒོ་ཕོ་ཅི་ཟེར་ལོ་འདི་ནང་ལུ་ཞིབ་འཚོལ་ལེགས་ཤོམ་སྦེ་མཛདཔ་འདྲཝ་ཅིག་འབད་བ་ཅིན་ཐད་ཀར་དུ་ཕོག་ནུག་ག་ཟེར་བ་ཅིན་འདི་ནང་ལུ་དོགས་པ་ཡོད་ཡོད་ཟེར་ཞུ་ནི་ལགས། ད་འདི་ག་ཅི་སྨོ་ཟེར་བ་ཅིན་འདི་དང་པ་འདི་24 April2024ནང་ལུ་ཤེར་ཧོལ་ཌར་གྱི་ཌི་བི་ཌེནཌ་འདི་ག་ཅི་ཌི་ཀི་ལེར་འབད་ནུག་ཟེར་བ་ཅིན་འདི་42% for the financial year2023གི་མཛད་ནུག་ཟེར་ཞུ་ནི་ལགས། དང་པ་འདི། གཉིས་པ་འདི་8 May2024ནང་ལུ་35.24% for shareholder གི་ཕའི་ནན་ཤལ་ཡར་གྱི་འབད་བ་ཅིན་2024གི་ཨིན་པས་ཟེར་ཞུ་ནི་ལགས། ཨ་ནེམ་ཅིག་ཌི་ཀི་ལེར་འབད་ནུག་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་7 April2024ནང་ལུ་ཤེར་ཧོལ་ཌར་གྱི་ཌི་བི་ཌེནཌ་འདི་33.19 for the financial year of2025གི་མཛད་དེ་གི་སྦེ་འདུག་ཟེར་ཞུ་ནི། ད་ཨ་ནཱ་ལུ་འདི་ད་ལྟོ་བོ་ནཱས་ཀྱི་ལོ་རྒྱུས་འདི་ང་བཅས་ཞུ་བར་ཕེབས་པའི་མེད་ཟེར་ཞུ་ནི་ལགས། འདི་ནང་ལུ་བོ་ནཱས་ཡང་ཁེབ་འདྲཝ་ཅིག་འབད་བ་ཅིན་ཐད་ཀར་དུ་ད་RCFL འདི་འབྱུང་སྒོ་ཕོག་ནུག་ག་ཟེར་བ་ཅིན་འདི་ཕོག་པའི་གི་དོན་ཚན་མེན་པས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ར་ད་རིས་ཅིག་འབད་བ་ཅིན་འདི་ད་ང་བཅས་ར་གི་འབྲུག་གི་ངོས་འགལ་ཁྲིམས་དེབ་2004ནང་ལུ་དོན་ཚན་38ནང་གཟིགསཔ་འདྲཝ་ཅིག་འབད་བ་ཅིན་འདི་འབྱུང་སྒོ་གི་འཐུས་སྤྲོད་ཐངས་ཀྱི་ལམ་ལུགས་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ག་དེ་སྦེ་སྨོ་ཟེར་བ་ཅིན་མི་ངོམ་གང་རུང་ཅིག་གིས་ངན་ལྷད་འཐབ་མི་མི་འདི་ཏེ་འདི་ནང་ལུ་ཉམས་རྒུད་པ་ལུ་ཏེ་འབྱུང་སྒོ་སྤྲོད་ཐངས་ཀྱི་ལམ་ལུགས་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ར་RMA versus BOB གི་སྤྱི་ལོ་2022ནང་ལུ་ག་ཅི་ཐོན་ནུག་གོ་ཟེར་བ་ཅིན་འདི་སྤྱི་ལོ་2022ནང་ལུ་BOB གི་སར་བིསི་འདི་འདི་ནང་ལུ་སྟབས་མ་བདེཝ་ཐོན་པ་ལས་བརྟེན་ཏེ་གི་སྦེ་མི་ངོམ་ལུ་སར་བིསི་འདི་བྱིན་མ་ཚུགས་པས་ཞུ་ནི་ལགས། ད་སར་བིསི་འདི་གནས་སྟངས་འདི་ག་ཅི་ལས་བརྟེན་ཏེ་གི་ཐོན་དགོ་ཟེར་བ་ཅིན་སིསི་ཊེམ་གྱི་ཨི་ཤུ་ནང་ལས་བརྟེན་ཏེ་གི་ཐོན་ནུག་ཟེར་ཞུ་ནི། ཁོ་ར་གིས་ཤེས་ཅི་མཐོང་ཅི་གི་སྦེ་མེན་པས་ཞུ་ནི། ཨིནམ་ད་ལུ་RMA གིས་ག་ཅི་འབད་དགོ་ཟེར་བ་ཅིན་6.2 མི་ལི་ཡོན་རུ་ཉེས་བྱ་འདི་བཀལ་ནུག་ཟེར་ཞུ་ནི་ལགས། པེ་ནལ་ཊི་བཀལ་ནུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཨ་ནི་བཟུམ་སྦེ་ར་ད་རིས་RACVL གི་ཌུའལ་ལའིཕ་ཨིན་ཤུ་རེནསི་འདི་ག་ཏེ་ལས་བརྟེན་ཏེ་གི་སྟབས་མ་བདེཝ་ཐོནམ་སྨོ་ཟེར་བ་ཅིན་ཁོང་ར་གིས་ཕྱག་ལཱ་གནང་བ་ལས་བརྟེན་ཏེ་གི་སྟབས་མ་བདེཝ་ཐོན་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མི་ངོམ་སྟོང་ཕྲག་17འདི་ཅིག་གི་ཐོབ་དབང་འདི་ཚུ་འདི་མེདཔ་སྦེ་ཡར་སོ་ཡི་ཟེར་ཞུ་ནི། ད་ཨ་ནི་གི་ཨེ་ཀའུན་ཊེ་བི་ལི་ཊི་འདི་འགན་ཁུར་ཕོག་དགོཔ་འདི་གལ་ཆེ་བས་ཟེར་ཞུ་ནི། ད་དེ་བཟུམ་སྦེ་ར་ཁོང་གིས་ཅིག་ཕྱག་ལཱ་གནང་བའི་གི་སྐབས་ལུ་སྟབས་མ་བདེཝ་འདི་ག་ཅི་ལས་བྱུང་ནུག་ཟེར་བ་ཅིན་ད་ང་བཅས་ར་གི་breach of trust འདི་ཟེར་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་breach of trust འདི་ཡང་ཡར་སོ་ནུག། དེ་བཟུམ་སྦེ་ཌི་སི་ཊིབ་པེ་རེཀ་ཊིསི་ཨིན་མི་བཟུམ་གྱི་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་breach of contract ཡང་འགྱོ་འགྱོཝ་བཟུམ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་ལུ་breach of contract ནང་ལུ་or agreement ནང་ལུ་ག་ཅི་ཁེ་པོ་ཟེར་བ་ཅིན་ལི་གལ་གྱི་ཨེགསི་ཀིའུ་སེསི་མ་བྱིནམ་འདྲཝ་ཅིག་འབད་བ་ཅིན་ཁོང་གི་པར་ཕོར་མེནསི་ཁོང་གིས་པར་ཕོརམ་འབད་ནི་ཟེར་བའི་འགན་འཁྲི་དང་པོརོ་མིསི་འབད་མི་འདི་འབད་དགོ་པའི་གི་གནད་དོན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་contract and performance agreement འདི་ག་ཏེ་ལུ་ཁ་གསལ་སྦེ་ངེས་ཚིག་འཁྱིད་དེ་ཡོད་ག་ཟེར་བ་ཅིན་Contract Act2013ནང་གཟིགསཔ་འདྲཝ་ཅིག་འབད་བ་ཅིན་chapter 2 འདི་ནང་ལུ་Formation of Contract ནང་ལུ་འཁྱིད་དེ་གི་སྦེ་ཡོད་ཟེར་ཞུ་ནི་ལགས། ཁ་གསལ་སྦེ་འཁྱིད་དེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དམིགས་ཡུལ་ངོ་མ་འདི་ར་ད་རེས་འབྲུག་གི་ལའིཕ་ཨིན་ཤུ་རེནསི་འབདཝ་ད་ལུ་ད་ཨིན་ཤུ་རེནསི་ག་ཅི་ར་ཨིན་དེ་ར་འབད་རུང་སྤྱིར་བཏང་འདི་ཊརམ་ཨིན་ཤུ་རེནསི་འདི་ཨིན་ཟེར་ག་ར་གིས་མཁྱེན་ཟེར་ཞུ་ནི་ལགས། ད་རེས་དཔེ་འབད་བ་ཅིན་ལའིཕ་ཨིན་ཤུ་རེནསི་ཨིན་པས། རུ་རལ་ལའིཕ་ཨིན་ཤུ་རེནསི་ཨིན་པས་ཟེར་ཞུ་ནི། རུ་རལ་ལའིཕ་ཨིན་ཤུ་རེནསི་དང་ཊརམ་ཨིན་ཤུ་རེནསི་ཨིན། ཨིནམ་ད་ལུ་འདི་ག་ཅི་སྨོ་ཟེར་ཀོན་ཊི་ནུ་ཨེ་ཤཱན་ཨིན་ཟེར་ཞུ་ནི་ལགས། ཀོན་ཊི་ནུ་ཨེ་ཤཱན་སར་བིསི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འབྲུག་གི་ལའིཕ་ཨིན་ཤུ་རེནསི་འདི་ཡང་མི་ངོམ་འདི་ཚུ་གིས་ཐོ་བཀོད་འབད་དེ་གི་སྦེ་བཟོ་བའི་གི་སྐབས་ལུ་ལོ་གཅིག་གི་དོན་ལུ་ཨིན་ན་ཟེར་བ་ཅིན་འདི་ཊརམ་འདི་ལོ་གཅིག་གི་དོན་ལུ་ཨིན། དེ་འབདཝ་ད་ལུ་ཨ་ནི་གི་དམིགས་ཡུལ་འདི་འདི་གཏན་འཇགས་བཞག་དགོཔ་ཨིན་ཟེར་ཞུ་ནི་ལགས། མི་འདི་ཚེ་སྲོག་མ་འགྱོ་ཚུན་ཚོད་ཀྱི་བར་ན་ལུ་འདི་ངན་ལྷད་མཛད་དགོཔ་འདུག་ཟེར། དེ་འབདཝ་ད་ལུ་ག་དེ་སྦེ་མནོ་ཟེར་བ་ཅིན་འབྱུང་སྒོ་ཕོག་ཅི་ཟེར་སཱསི་པེནཌ་འབདཝ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་ད་རེས་དཔེ་ཅིག་ཞུ་གེ་ལགས། གཅིག་འདི་ང་བཅས་བྷུ་ཊཱན་ཨིན་ཤུ་རེནསི་ཨིན་པས། ད་འདི་ནང་ལུ་RACV ཨིན་པས། ད་ཤུལ་ལས་དེ་བཟུམ་མའི་གི་གནས་སྟངས་འདི་བྷུ་ཊཱན་ཨིན་ཤུ་རེནསི་གི་ཁ་ཐུག་ལས་ཡང་ད་ཨིན་ཤུ་རེནསི་གསརཔ་ཅིག་པྲོ་ཊེག་ཤཱན་གསརཔ་ཅིག་འོང་སྟེ་གི་སྦེ་འབདཝ་འདྲཝ་ཅིག་འབད། མི་སེར་ལས་བསྡུ་ལེན་ལེན་ཏེ་གི་སྦེ་པོརོ་མིསི་འབད་དེ་གི་བསྡུ་ལེན་ལེན་ག་ཅི་ར་ལེན་ཏེ་གི་སྦེ་ཤུལ་ལས་འདི་འབྱུང་སྒོ་ཕོག་ཅི་ཟེར་ང་སཱསི་པེནཌ་འབད་འབད་ཟེར་སླབ་ད་ལུ་འདི་ཁེ་ཕན་བཏུབ་ག་ཟེར། འདི་ཁྲིམས་འགལ་མེན་ག་ཟེར། དེ་འབདཝ་ལས་བརྟེན་ཏེ་གི་སྦེ་འགན་འཁྲི་དང་འགན་ཁུར་ཁོང་ལུ་བཀལ་དགོཔ་ཡོད་པ་ལས་བརྟེན་ཏེ་གི་སྦེ་ད་རེས་ཚོགས་ཆུང་གི་ཁ་ཐུག་ལས་འགན་འཁྲི་དང་འགན་ཁུར་བཀལ་དགོ་པའི་གི་གནད་དོན་གྱི་སྐོར་ལས་ཁ་གསལ་ག་ཅི་ཁྱེར་ཏེ་ཡོད་ག་དེའི་སྐོར་ལས་གསུངས་ཏེ་སྦེ་བཀའ་དྲིན་བསྐྱང་གནང་ཞུ། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། འདི་ནང་ལུ་དོན་ཚན་བཞི་དང་ཚག་དྲུག་གི་ཨིན་མས་ཟེར་ཞུ་ནི་ལགས། ད་ལྟོ་ང་བཅས་ར་ཚོགས་ཆུང་གི་ཁ་ཐུག་ལས་ད་འདི་གི་དོན་ལུ་ཏེ་གསུང་གྲོས་ག་དེ་སྦེ་ར་གནང་ཡི་ག་ཅིག་ཞུ་ནི་མ་གཏོགས་ད་འདི་ཁྲིམས་འགལ་ཨིན་ན་མེན་ན་ད་འདི་ང་བཅས་ར་ནཱ་ཚོགས་ཁང་ནང་ལུ་ད་ལྟོ་རྩོད་གཞི་ཆེ་ས་བཟུམ་སྦེ་འདི་འོས་འབབ་ཨིན་མི་ཅིག་ཟེར་ཞུ་ནི། ཨ་ནི་ཚུ་ང་བཅས་ར་འཐུས་མི་ཚུ་གིས་ཐུགས་ལུ་བསྣམ་དགོ་ཟེར་ཞུ་ནི་ལགས། འདི་ལུ་འདི་ཁྲིམས་འགལ་འགྱོ་ཡི་ག་མ་འགྱོ་ག་འདི་ནང་ལུ་ཀོན་ཊེཀ་གི་ཊརམ་ནང་འགྱོ་ཡི་ག་PCB ལས་བརྒལ་ཡི་ག་མ་བརྒལ་ག་འདི་ད་འདི་གིས་ཏེ་མ་གཞི་གི་ཡང་བརྒལ་དགོ་འོང་ག་ཡང་མི་ཤེས། ཡང་མ་བརྒལ་འོང་ག་ཡང་མི་ཤེས། ད་འདི་ཚུ་ད་ལྟོ་ང་བཅས་ར་ནཱ་གསུང་གྲོས་ཀྱི་གནས་ཚད་ནང་ལུ་མི་ཚུད་ཟེར་ཐུགས་ཀྱི་དྲན་གསོ་སྦེ་ཕུལ་དོ་ཟེར་ཞུ་ནི་ལགས། ཨིན་རུང་ཡང་འདི་ནང་ལུ་བཀའ་སློབ་བཟང་མི་མས། ད་ནཱ་ལས་ཕར་ད་ད་ལས་ཚུར་ད་རུང་འདི་བཟུམ་མའི་གི་སྟབས་མ་བདེཝ་ཐོན་ཆི་བ་ཅིན་ང་བཅས་ར་འབྲུག་པའི་གི་མི་ལུ་ར་ཏེ་ཉམས་རྒུད་པ་འགྱོ་ནི་མས་ཟེར་བའི་གི་ཐུགས་ཚ་གྱང་བསྐྱེད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། འཕྲོ་མཐུད་དེ་གི་སྦེ་ར་འཐུས་མི་གཉིས་ཀྱིས་འདི་ནང་ལུ་ཐོ་བཀོད་མཛད་དེ་གི་སྦེ་འདུག། དང་པ་ར་འཐུས་མི་གཉིས་ཀྱིས་ཏེ་བཀའ་སློབ་འདི་ཞུ་སྦེ་ཏེ་ཚོགས་ཆུང་ལུ་ཕུལ་གེ་ཟེར་ཞུ་ནི་ལགས། བཀྲ་ཤིས་གཡང་རྩེ་གི་ཆེ་མཐོ་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ལགས། ཡང་བསྐྱར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ། ངེ་གི་འདི་དོན་ཚན་བཞི་དང་ཚག་གཉིས་གུ་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ར་གི་ ཚེ་སྲོག་ཉེན་བཅོལ་གྱི་ནང་ལུ་ན་ཧིང་དབྱིན་ཟླ་2024གི་ཐིག་ཁྲམ་ནང་ལུ་མཇལ་བལྟཝ་ད་ལུ་ཏེ་ཉེན་བཅོལ་གྱི་འཐུས་མི་633,136 དེ་ཅིག་ཨིན་པས་ཟེར་ཨིན་པས། ད་ཁོང་ར་གིས་ཀི་ལེམ་ལེན་མི་འདི་ད་3400ཀླད་ཀོར་བཞི་ཨིན་པས། ཨ་ནེམ་ཅིག་འབུམ་དྲུག་ལས་ཏེ་སྟོང་ཕྲག་གསུམ་ལྷགཔ་ཅིག་གིས་ལེན་ཏེ་གིས་ར་འབད་རུང་ཏེ་ཁོང་ར་གི་ཏེ་ཉེན་བཅོལ་གྱི་ལས་སྡེ་འདི་ཚུ་གནམ་མེད་ས་མེད་འབྱུང་ཁུངས་ཕོག་སྟེ་གིས་འདུག། ལོསི་ཕོགཔ་མས་ཟེར་བཙུགས་ཏེ་གིས་འདུག། ད་དེ་སྦེ་ང་བཅས་ར་གིས་སིམ་པཱལ་མེ་ཐེ་མེ་ཊིཀསི་སྦེ་རྐྱབ་ད་ལུ་འདི་ང་བཅས་ཀྱིས་ལེགས་ཤོམ་ཅིག་སྦེ་ཧ་གོ་མ་ཚུགས། ད་ཨ་ནི་ཅིག་ད་ཚོགས་ཆུང་གི་ཁ་ཐུག་ལས་ད་ང་བཅས་ཀྱིས་རྩིས་རྐྱབ་ད་སོ་སོ་སྦེ་ར་མཇལཝ་མས། ད་མ་གཞི་གི་ད་ཁོང་ར་གི་ནང་ལུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་ད་ཚོགས་ཆུང་གི་ཁ་ཐུག་ལས་ག་དེ་སྦེ་མཛད་ག་ཟེར་ཞུ་ནི་ཨིན། དེ་ལས་ཅིག་བཞི་དང་ཚག་ལྔ་གི་ད་ལྟོ་གསར་སྤང་གི་ཆོས་ཅན་གྱི་འཐུས་མི་གིས་ཞུ་དོ་བཟུམ་སྦེ་འབྲུག་ཡུལ་ལའིཕ་ཨིན་ཤུ་རེནསི་གི་ཐད་ཁར་ལྷོདཔ་ད་ལུ་འདི་ད་མ་གཞི་གི་ཐུགས་ཀྱི་དགོངས་བཞེད་བཟང་པོ་སྦེ་ར་གནང་གནངམ་སྨོ། རོགས་ཀྱི་ཁ་ཐུག་ལས་མི་སེར་འདི་ཚུ་ལུ་ཕན་ཐོགས་ཐོགས། མི་སེར་སྟོང་ཕྲག་17ལྷགཔ་ཅིག་གིས་འདི་ཏེ་མཛད་གནང་ནུག་ཟེར་ཞུ་ནི་སྦེ། ད་ང་ར་གི་ཁ་ཐུག་ལས་ཏེ་ཚ་གྱང་ཅིག་ག་ཅི་ཞུ་དགོ་མི་ཟེར་བ་ཅིན་ལྷོ་ཨེ་ཤི་ཡ་རྒྱལ་ཁབ་ནང་ལས་ཕར་ངོ་མ་འདི་ར་ཚེ་སྲོག་ཉེན་བཅོལ་གྱི་གྲོང་གསེབ་ཀྱི་ནང་ལུ་མ་བཙུགས་མི་གི་དོན་དག་ངོ་མ་འདི་ར་ཏེ་པ་ཀི་སི་ཐན་བཟུམ་ཨིན་པ་བརྒྱ་ཆ་3ཡོད་དགོ་མི་འདི་ད་ཕའི་ནེན་ཤལ་མེན་པར་ཨིན་ཤུ་རེནསི་ཀམ་པ་ནི་ནང་ལེཀ་ཨོཕ་ཊརསཊ། ད་ད་ལྟོ་འབྲུག་ཡུལ་གྱི་ཐད་ཁར་ལྷོདཔ་ད་ཡང་ད་མ་འོངས་ཀྱི་ནང་ལུ་ད་ཨ་ནི་བཟུམ་མའི་གི་མི་སེར་གྱི་ཊརསཊ་འདི་ཚུ་ག་དེ་སྦེ་ཅིག་ལེན་ཚུགས་ག་ཟེར། མ་གཞི་གི་ཨིན་པས། ད་ལོསི་ཕོག་སྟེ་གིས་སྦེ་སཱས་པེནཌ་འབད་དགོཔ་ཐལ་སོ་ཡི་ཟེར་སྟབས་མ་བདེཝ་ཨ་ཙི་རེ་བྱུང་ནུག། འདི་བདེན་ཟེར་ཞུ་ནི་སྦེ། ཨིན་ཏེ་གིས་ར་འབད་རུང་ད་ང་བཅས་ར་མ་འོངས་ཀྱི་མངོན་ཤེས་ག་ལུ་ཡང་མེད། ཨ་ནི་འབདཝ་ད་ང་བཅས་ད་ལྟོ་སྲིད་བྱུས་ལམ་ལུགས་འདི་ཚུ་སྒྲིང་སྒྲིང་བཟོ་དགོ་པའི་གི་གནས་སྟངས་ཅིག་སྦེ་མཇལ་ཡི་ཟེར་ཨ་ནི་ཚ་གྱང་ཅིག་བཟུམ་ཅིག་སྦེ་ཞུ་དོ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་པདྨ་དགའ་ཚལ་གྱི་ཆེ་བསྟོད་ཅན་གྱི་འཐུས་མི་འཕྲོ་མཐུད་དེ་ར་ཞུ་གནང་། བཀའ་དྲིན་ཆེ་ལགས། མི་རྗེ་ཁྲི་འཛིན། ཨ་ནི་བཞི་དང་ཚག་དྲུག་འབྲུག་ཡུལ་ཉེན་སྲུང་གི་སྐོར་ལས་ཐོ་བཀོད་ཀྱི་དོན་ལུ་ཞུ་ནི་ཨིན་ཟེར་ཞུ་ནི་ལགས། དེ་ནང་ལུ་གཞན་འདི་བཞིན་མ་པ་ཨ་ནི་འབྲུག་ཡུལ་ཉེན་སྲུང་གི་འདི་ནང་ཚུད་དགོཔ་ཅིག་མིན་འདུག་ཟེར་ཞུ་ནི་ལགས། དེ་མ་པ་ང་བཅས་ར་ནཱ་གསུང་གྲོས་གནངམ་ད་འདི་གྲོང་གསེབ་ཚེ་སྲོག་ཉེན་བཅོལ་གྱི་གུ་ལུ་འདི་འདི་ནང་ལུ་འདི་ཚུད་དགོཔ་ཅིག་ཡང་མ་འདི་སྦེ་ཨིན་རུང་གསུང་གྲོས་འདི་ནང་ལུ་འགོ་བཙུགས་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ནཱ་ཉེན་བཅོལ་གྱི་གཙུག་སྡེ་འདི་ཚུ་དངུལ་འབྲེལ་གྱི་གཙུག་སྡེ་འདི་ཚུ་ཧ་གོ་ནི་གི་ཕྱིར་དུ་སྦེ་དུམ་གྲ་ཅིག་ནཱ་ཐོ་བཀོད་ཀྱི་དོན་ལུ་ཞུ་བཞག་གེ་ལགས། གོ་སྐབས་ལེན་ཏེ། འབྲུག་ཡུལ་ཉེན་སྲུང་འདི་འགོ་བཙུགསཔ་ད་ལུ་ལོ་གཅིག་གི་རིང་ཁ་ལུ་ཨིན་ཟེར་བ་ཅིན་འདི་བཟའ་ཚང་3362ཀྱིས་ཨིན་ཤུ་རེནསི་འདི་མ་ཉོ་ཉོ་ཟེར་ཞུ་ནི་ལགས། མི་ངོམ་འབད་བ་ཅིན་འདི་མི་17700གིས་ཏི་རུ་མས་ལགས་ཨ་ནི་ལགས། ལོ་གཅིག་གི་དོན་ལུ་ཨིན་ཟེར་བ་ཅིན་འདི་མ་ཉོ་ཉོ་ཟེར་ཞུ་ནི་ལགས། ལོ་མང་ཟེར་ཅིག་གི་དོན་ལུ་བཞག་ནི་ཟེརཝ་ད་ལུ་འདི་དེ་པོ་ལི་སི་ཨ་ནི་སྲིད་བྱུས་འདི་ལེགས་ཤོམ་འདུག་ཟེར་མནོ་བསམ་བཏང་སྟེ་གིས་སྦེ་ཏེ་མི་སེར་འདི་ཚུ་ཡོདཔ་རང་ལས་བརྟེན་མེདཔ་རོགས་ལས་འཚོལ་ཏེ་གིས་སྦེ་ཉོ་ཉོཝ་ཨིན་ཟེར་ཞུ་ནི་ལགས། ཨ་ནི་འདི་ཐད་ཀར་དུ་འགན་འཁྲི་བཀལ་ན་མི་བཀལ་ན་གི་ལོ་རྒྱུས་འདི་ང་བཅས་ར་གིས་མེན་པར་འབད་ཞིན་ན་ད་ལྟོ་དྲན་གསོ་ཅིག་ནང་ཨར་ཨའི་སི་བི་བཟུམ་ཅིག་ནང་ལུ་ཕུལ་བ་ཅིན་འདི་འདི་ཚུ་འདི་ཧེ་མ་ལས་ཞིབ་འཚོལ་ལེགས་ཤོམ་འབད་དེ་གིས་སྦེ་འབད་དགོ་ཟེར་ཞུ་ནི་ལགས། ཨ་ནི་འདི་ལགས། ག་ཅི་སྨོ་ཟེར་བ་ཅིན་འདི་བཟའ་ཚང་3000དེ་ཅིག་ད་ཨ་ནི་ཤི་རྐྱེན་བྱུང་མི་འདི་ཚུ་འདི་ཐོབ་པས་པ་ལགས། ཤི་རྐྱེན་བྱུང་མི་འདི་ཚུ་ལུ་སྤྲོད་ཡང་སྤྲོད་ཡི་ལགས། ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ། ཨིན་དེ་གིས་འབད་རུང་འབད་ཐངས་བྱ་ཐངས་ཨ་ཙི་ཅིག་འཛོལ་སོ་ཡི་ཟེར་མནོཝ་མས་ལགས། ངེའི་ཁ་ཐུག་ལས་འབད་བ་ཅིན་ལགས། ཨ་ནི་འདི་འགོ་བཙུགསཔ་ད་ར་ལེགས་ཤོམ་སྦེ་འགོ་བཙུགས་བཙུགསཔ་ཨིན་པ་ཅིན་འདི་ང་བཅས་ར་རྫོང་ཁག་21རྒེད་འོག་205ནང་ལས་ཕར་མི་སེར་ནང་ཉམས་རྒུད་ཕོག་སྟེ་གིས་སྦེ་འབྲུག་ཡུལ་གྱི་ཉེན་སྲུང་འདི་ཉོ། སང་ཕོད་ཡང་པྲོ་ཌག་འདི་ཉོ། ལོ་གསུམ་བཞི་ཨ་ནི་ཉོ་སྟེ་གིས་སྦེ་ཏེ་སེཕ་ཊི་ནེཊ་ཕའི་ནེན་ཤལ་སེཕ་ཊི་ནེཊ་བཟོ་ནི་ཟེར་མི་འདི་ཚུ་གི་ཌྲིམསི་འདི་ཚུ་གཉིད་ལམ་སྦེ་རེ་བ་བསྐྱེད་མི་འདི་ཚུ་འདི་ཏེ་ཨར་ཨའི་སི་བི་གིས་ཨ་ནི་འདི་བཀལ་ས་བཀལ་ད་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ཕར་ཨར་ཨའི་སི་བི་ཨིན་དེ་གིས་འབད་རུང་དངུལ་འབྲེལ་གྱི་གཙུག་སྡེ་ཉེན་བཅོལ་གྱི་གཙུག་སྡེ་འདི་ཚུ་ཨིན་དེ་གིས་འབད་རུང་ཨ་ནི་འདི་དཔེ་བཟང་པོ་ཟེར་ཏེ་ཏེ་ང་མི་ཞུ་ལགས། དཔེ་འདི་བཟུམ་ཅིག་བལྟ་སྟེ་གིས་སྦེ་ཨ་ཙི་ཅིག་ཏེ་དྲན་པ་ཐེབས་ཅིག་བཙུགས་ཏེ་གིས་སྦེ་མནོ་བསམ་ལེགས་ཤོམ་བཏང་སྟེ་གིས་སྦེ་འབད་དགོཔ་འདི་ཁག་ཆེཝ་ཨིན་མས་ཟེར་ཐོ་བཀོད་ཀྱི་དོན་ལུ་སྦེ་ཞུ་ཡི་ལགས། ནཱ་ཚོགས་ཆུང་ལུ་བཀའ་སློབ་ཡང་མེད་གྲོས་འདེབས་ཡང་མེད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། འཐུས་མི་གིས་མདོར་བསྡུས་སྦེ་བཞག་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནང་ལུ་ད་རུང་འཐུས་མི་གཉིས་ཀྱིས་ཏེ་ཐོ་བཀོད་གནང་སྟེ་གིས་སྦེ་འདུག། ད་འདི་ལས་ལྷག་སྟེ་གིས་སྦེ་གནང་མ་ད་ཟེར་ཞུ་ནི་ལགས། ད་ཅི་ལས་མཇུག་ཟེར་ཞུ་ཚར་ཡི་ལགས། ཨ་ནི་ཚུ་ཡང་སྙན་གསན་དགོ་ཟེར་ཞུ་ནི་ལགས། བསམ་རྫོང་གི་ཆེ་བསྟོད་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ད་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས་མི་རྗེ། ང་རའི་ཁ་ཐུག་འདི་ཐད་ཀར་འདི་ཚར་བཞི་དང་ཚར་གཉིས་ད་བཀྲ་ཤིས་གཡང་རྩེ་འཐུས་མི་ཞུ་དོ་བཟུམ་མའི་གི་ཁ་སྐོང་སྦེ་ཞུ་ནི་ཨིན་ལགས། འདི་ནང་ལུ་འདི་ འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཏེ་རྒུད་ཕོགས་འདི་ཨིན་ཟེར་མས་ལགས། 2017ལས་24ཚུན་ཚོད་ཀྱི་ནང་རྩིས་ཕབ་སྦེ་འབད་བ་ཅིན་ཏེ་རྒུད་ཡ་འདི་ཕར་ལུ་ཏེ་མཐོ་ག་ཅི་ལོ་ད་འཐུས་ལེན་ཏེ་གིས་འབག་མི་འབད་བ་ཅིན་95%དེམ་ཅིག་ཨིན་མས་ལགས། དེའི་ནང་དོན་ཉིད་ལས་ད་རུང་ར་ཁ་སྐོང་བཀལ་ཏེ་གིས་འབད་རུང་ཟད་རྩིས་ཕར་ཕྱག་ལཱ་གནངམ་ད་གི་ཏེ་འཛིན་སྐྱོང་འཐབ་ད་གི་ཨིན་མས་ལགས། དངུལ་ཕོགས་རེ་ཏེ་ཕར་ཚུར་འགྲོ་འགྲུལ་འབད་བའི་གི་ཏེ་འགོ་དཔོན་འདི་ཚུ་ཕར་བྱོན་མི་གི་འོང་ནི་བཟུམ་ཅིག་འདུག་ལགས། ད་ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་8.8%ཨིན་མས་ལགས། ཏེ་ང་བཅས་གཞུང་མིན་གྱི་ལས་སྡེ་འདི་ཚུ་ཏེ་གཞུང་གི་ཁ་ཐུག་ལས་ད་རུང་སོ་སོ་སྦེ་རོགས་འགན་ཁུར་ཅིག་འབག་སྟེ་ཡོད་པས་ལགས། འདི་ལས་སྡེ་གིས་ད་མི་སྡེ་ལུ་ཕན་ཐོགས་པའི་འགན་ཁུར་ཟེར་ཀོར་པོ་རེཊ་སོ་ཤལ་རེས་པོན་སི་བི་ལི་ཊི་ཟེར། ཨ་ནི་འབག་མི་འདི་ཨ་ནཱ་ད་རུང་ཏེ་ཕར་ཟད་རྩིས་རྐྱབ་སྦེ་སྤྱི་བསྡོམས་འབད་དེ་གིས་སྦེ102.1་སྦེ་ཏེ་རྒུད་འདི་ཨ་ནེམ་ཅིག་ཕོག་འདུག་ཟེར་སླབ་མི་ཅིག་ཕར་ད་ཚུད་དེ་འདུག་ཞུ་ནི་ལགས། འདི་འགན་ཁུར་འབག་མི་འདི་འདི་ནང་ལུ་ད་རྒུད་ཕོག་སྦེ་བཙུགས་གནང་ཟེར་ལགས། རོགས་ལས་འཛིན་ཅིག་ཁར་གསུང་གྲོས་ག་དེ་སྦེ་གནང་ཡི་ག་ཟེར་ཞུ་ནི་སྦེ་ལགས། ཏེ་དེ་སྦེ་ར་ལུགས་ཡངས་ཀྱི་ཐོག་ཁ་ལས་ཏེ་གསུང་གྲོས་ཕུལ་སྦེ་བལྟཝ་ད་ལུ་རོགས་ཁོང་ར་གིས་འགན་ཁུར་འབགཔ་ཨིན་ཟེར་ཨིན་མས་ལགས། ཨ་ནི་འདི་རྒུད་མེན་ཟེར་སླབ་པའི་ལོ་རྒྱུས་དེ་སྦེ་གོ་ཡི་ཟེར་ཞུ་ནི་ལགས། ནཱ་ད་ཚོགས་ཆུང་ཁ་ཐུག་ལས་ག་དེ་སྦེ་གསུང་གྲོས་ཅིག་གནང་ཡི་ག། ག་ཅི་སྨོ་ཟེར་བ་ཅིན་ད་ཨ་ནི་བཟུམ་མའི་གི་ཁོང་འགན་ཁུར་འབག་སྟེ་གིས་ཨིན་པ་ཅིན་ད་རུང་གཞུང་གི་ཁ་ཐུག་ལས་ཁྲལ་ཡངས་ཆག་ཅིག་ཡང་ཡོདཔ་ཨིན་ཟེར་ཞུ་ནི་འདི་ཐོག་ཁ་ལུ། ཏེ་ཨ་ནི་འདི་ད་རེས་ད་རྒུད་ཕོག་པའི་ད་གྲལ་ཁ་ལུ་ཚུདཔ་ད་ལུ་ཏེ་ག་དེ་སྦེ་ཅིག་ཨིན་ན་ཟེར་སླབ་མི་འདི་ང་ར་མནོ་བསམ་ཅིག་དེ་སྦེ་ཤར་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་གྱིས་མ་པ་ཞིབ་དཔྱད་འདི་རོགས་ཞིབ་རྟོག་ལེགས་ཤོམ་སྦེ་གནང་ནུག། ཨིན་མི་གི་ཐོག་ཁ་ལུ་ཨ་ཙི་ཅིག་ད་ཆོས་ལྡན་དཀརཔོ་གི་སྐུ་ཁར་གསལ་ད་པ་ཅིན་ཧིང་སངས་ས་འགྱོ་ནི་མས་ཟེར་མནོ་སྟེ་ཞུ་ཡི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་འདི་ནང་ལུ་མ་པ་ད་ཅི་ཡར་གོང་ལུ་བཀོད་མི་གི་འཐུས་མི་ཚུ་གིས་ཏེ་གབ་སོབ་འབད་ནི་འདི་གིས་འོང་ནི་མས། ད་འདི་ནང་ལུ་ཏེ་ལོག་སྟེ་ར་བསྣམས་བྱོན་དོ་ནུག། བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ར་ང་བཅས་ར་དུས་ཚོད་ཀྱི་ཁེ་ཕན་ལུ་དམིགས་ད་ཡར་གོང་གི་ཚུ་གིས་གབ་སོབ་འདྲཝ་ཅིག་འབད་བ་ཅིན་ད་ལོག་སྟེ་ར་ཞུ་དགོཔ་མིན་འདུག་ཟེར་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནང་ལུ་ཡར་ལས་མར་ང་བཅས་ར་འཐུས་མི་བཞི་དེ་ཅིག་གིས་ར་ཏེ་བཀའ་སློབ་དང་དོགས་སེལ་འདི་ཚུ་གནང་སྟེ་ད་པདྨ་དགའ་ཚལ་གྱི་ཐད་ལུ་ལྷོདཔ་ད་ལུ་ད་འདི་ནང་ལུ་ཐོ་བཀོད་ཀྱི་དོན་ལུ་རྐྱངམ་ཅིག་ཨིན་ཟེར། ད་གཞན་མི་ང་བཅས་ར་འཐུས་མི་གསུམ་དེ་ཅིག་གིས་ཏེ་དོགས་སེལ་བཀོད་གནང་མི་འདི་ང་བཅས་ར་ཚོགས་ཆུང་གི་ཁ་ཐུག་ལས་གོ་སྐབས་བཞེས་གནང་ཟེར་ཞུ་ནི་ལགས། ལགས་སོ་ལགས། མཁྱེན་ལྡན་གྱི་འཐུས་མི་ཚོགས་ཆུང་གི་འཐུས་མི་བཀྲ་ཤིས་ཕུན་ཚོགས་ལུ་གོ་སྐབས་ཕུལ་གེ་ལགས། དང་པ་ར། བཀའ་དྲིན་ཆེ་ལགས། ད་ལོག་ཅི་ལོག་ཅི་ར་དོགས་སེལ་ད་ཕུལ་ནི་གི་གོ་སྐབས་གནང་མི་འདི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ཏེ་འབྲུག་རྒྱལ་ཉེན་སྲུང་གི་ཏེ་ནང་ལུ་ཚ་གྱང་འདི་ཞུ་གནང་སྟེ་ཏེ་ཚ་གྱང་འདི་ང་བཅས་ལུ་ཡོད། ཏེ་ང་བཅས་ཀྱིས་ཅོག་ར་འཐདཔ་སྦེ་དེ་ཚེ་ང་བཅས་ཀྱིས་ཏེ་RSVL་གི་འགྲོ་འཛིན་སྐྱོང་དང་གཅིག་ཁར་ང་བཅས་ཀྱིས་ཏེ་ཞལ་འཛོམས་གནངམ་ད་ལུ་ང་བཅས་ཀྱིས་དེ་སྦེ་ར་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་ཚོགས་མི་ཡོངས་ཀྱིས་མཁྱེན་དགོཔ་ཅིག་ཏེ་ག་ཅི་འདུག་གོ་ཟེར་བ་ཅིན་ཏེ་འཕྲལ་འཕྲལ་ནཱ་ལུ་གསུང་གྲོས་འདི་གནང་འབདཝ་ད་ལུ་ཏེ་ཡང་ཅིན་ཕྱག་ལཱ་ཅིག་ཁོང་ར་གིས་ཨ་ནི་སྲིད་བྱུས་འདི་འགོ་བཙུགས་ནི་འབད་འབདཝ་ད་ཏེ་ཕྱག་ལཱ་ཅིག་ལེགས་ཤོམ་མ་གནང་མི་གི་ཚོར་སྣང་ཅིག་དེ་སྦེ་ནཱ་ལུ་བཤད་གནང་སྟེ་ཏེ་དེ་སྦེ་ཏེ་རྩ་ལས་ར་མི་འོང་ཟེར་ཞུ་ནི་མེད། ག་ཅི་སྨོ་ཟེར་བ་ཅིན་ཏེ་ཚོང་མ་རྐྱབ་རྩིས་རྐྱབ་ཟེར་ཏེ་RSVL་འབད་དེ་འབད་རུང་ཁེབ་ས་བཟོ་མི་གི་ཏེ་ལས་སྡེ་ཅིག་ཨིན་མས། ཏེ་རྩིས་འདི་ཁོང་ར་གིས་ག་དེམ་ཅིག་རྐྱབ་ནུག་ཟེར་ཞུ་ནི་མེད། ད་ཨ་ནི་འབྲུག་རྒྱལ་ཉེན་སྲུང་འདི་ནམ་འགོ་བཙུགས་ཡི་གོ་ཟེར་བ་ཅིན་ཏེ་སེབ་ཊེམ་བར་2023ལུ་འགོ་བཙུགས་ནུག་ཟེར་ཞུ་ནི་མེད། ཨིན་ད་གོ་བས་ན། ཁོང་ར་གིས་འདི་སྒང་ལུ་རྩིས་འདི་རྐྱབ་འབདཝ་ད་ལུ་འདི་ནང་ལུ་འཐུས་མི་པོ་ལི་སི་ཧོལ་ཌར་ག་དེམ་ཅིག་འོང་ནི་ཨིན་ན། ཨ་ནི་ལས་འབད་བ་ཅིན་ཁོང་ར་གིས་འཐུས་འདི་700སྦེ་འབད་ཕར་ལུ་སྤྲོད་ནི་འདི་100000སྦེ་འབདཝ་ད་ལུ་ཁོང་ར་གིས་འདི་ནང་རྩིས་མ་བཏུབ་བཏུབ་སྦེ་རྐྱབ་ནུག་ཟེར་ཞུ་ནི། དེ་འབདཝ་ད་ལུ་ད་ང་བཅས་རའི་གཞུང་འདི་ནམ་དབུ་བརྙེས་ཡི་ག་ནཱ་བུ་གིས་ག་དེམ་ཅིག་མཁྱེན་སྨོ་ལགས། ག་ཅི་སྨོ་ཟེར་བ་ཅིན་དེ་ལས་བར་ན་ལས་ཏེ་རོགས་གཞུང་གི་ཁས་བླངས་གསལ་བསྒྲགས་འདི་ཚུ་འོང་སྟེ་སྦེ་ཡར་སོ་ཡི་པ་ལགས། ད་ཨ་ནི་མཁྱེན་ནི་འདི་ཁག་ཆེ་བས་ཟེར་ཞུ་ནི་མས། འདི་RSVL་གིས་ཁོང་ར་གིས་ཧེ་མ་རོགས་རྩིས་ཁྲ་འདི་གནང་འབདཝ་ད་ཁོང་གིས་འདི་ཨ་ནི་ཨེགསོ་ཇེ་ནས་ཕེཀ་ཊར་ཟེར་མས་པ་ལགས། ཏེ་ག་ཏེ་མེད་པའི་གི་ཨ་ནི་ཕེཀ་ཊར་འདི་འདི་སྒང་ལུ་མ་ཚུད་པས་ཟེར་ཞུ་ནི་མས། ཤུལ་ལས་དེ་ལས་རྩིས་ཁྲ་འདི་ག་ར་བཏོན་ཚར་ལཱ་འདི་ཏེ་འབད་ནི་འགོ་བཙུགས་པའི་སྒང་ལས་དེ་ལས་འདི་དང་འདི་ཚུ་ལུ་དེ་ལས་ད་རེས་ང་བཅས་གཞུང་དབུ་བརྙེས་པའི་གི་འདི་སྒང་ལུ་ཁས་བླངས་གསལ་བསྒྲགས་འདི་གནངམ་ད་ལུ་ད་ཨ་ནི་རུ་རལ་ལའིཕ་ཨིན་ཤུ་རེནསི་འདི་ཁོང་གི་དམ་བཅའ་ཨིན། 100050། ཨ་ནི་ནང་ལུ་འགྱོ་བའི་སྒང་ལས་ཨ་ནི་ལས་ད་ཁོང་ར་ནཱ་RSVL་གི་པོ་ལི་སི་ཧོལ་ཌར་ལུ་ཐོ་ཕོག་ཅི་འདུག་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ད་གཞུང་གིས་ཨ་ནི་གནང་ནི་ཨིན་པས། གནང་ནི་ཨིན་པ་ཅིན་ང་བཅས་ནཱ་ལོགས་སུ་སྦེ་ད་RSVL་གི་འབྲུག་རྒྱལ་ཉེན་སྲུང་འདི་ནང་ལུ་པོ་ལི་སི་ཧོལ་ཌར་སྦེ་700སྤྲོད་དེ་ང་བཅས་འབད་དགོཔ་མིན་འདུག་ཟེར། ཏེ་མི་སེར་འདི་ཚུ་ལ་ལུ་གིས་ཨ་ནི་ཐུགས་བསམ་བཞེས་ཏེ་གིས་སྦེ་ཏེ་ང་བཅས་ར་RSVL་མེ་ནེཇ་མེནཊ་ཁོང་ར་དང་གཅིག་ཁར་གསུང་གྲོས་གནངམ་ད་ར་ཁོང་ར་གིས་ར་ང་བཅས་ལུ་དེ་སྦེ་བཤད་བཤདཔ་ཨིན་ཟེར་ཞུ་ནི་མས། ང་བཅས་ནཱ་ལུ་དེ་སྦེ་བཟོ་སྟེ་སྦེ་རྩ་ལས་ར་ཞུཝ་མེན། ཨ་ནི་གིས་སྦེ་ཐོ་ཕོག་ཅི་ཟེར་ཞུ་ནི་ལགས། ཐོ་ཕོགཔ་ལུ་བརྟེན་ཏེ་གིས་སྦེ་ནཱ་བུ་གིས་ཡང་བསྐྱར་དུ་གསུངས་གནང་སྟེ་ཏེ་ཁོང་ལུ་པོ་ལི་སི་ཧོལ་ཌར་འདི་17700ལྷགཔ་ཅིག་བ་གིས་མིན་འདུག་པ་ལགས། གཞན་དེ་ཅིག་གིས་འབད་བ་ཅིན་འབུམ་འབུམ་སྦེ་འོང་ནི་གི་དེ་སྦེ་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་བར་ན་ལས་ཨ་ནི་བཟུམ་གྱི་ཏེ་ཨེགསོ་ཇེ་ནཱས་ཕེཀ་ཊར་འདི་འོང་པའི་སྒང་ལས་ཏེ་འདི་ནང་ལུ་ཏེ་ཚོང་གི་ནང་ལུ་ག་ར་རིསཀ་ཨིན་པས། ཏེ་སྟབས་མ་བདེཝ་འདི་ཨ་ནི་སྦེ་ཨིན་པས་ཟེར། ཨིན་ནི་འདི་ནཱ་བུ་གིས་གསུངས་དོ་བཟུམ་སྦེ་ཏེ་ད་ཐུགས་བདེན། དེ་འབདཝ་ད་ལུ་ང་བཅས་ཀྱིས་ཁོང་ལུ་ཞུ་ཡི། གཙོ་བོ་ར་ད་ཅི་ནཱ་ལས་ཞུ་དོ། ད་ནཱ་ལས་ཡིད་ཆེས་འདི་ག་དེ་སྦེ་འོང་ག་ཟེར། ཊརསཊ་ཨིན་མས་པ་ལགས་གཙོ་བོ་ར། ཏེ་ང་བཅས་ཀྱིས་ཁོང་ལུ་དེ་སྦེ་ར་ཞུ་ཡི་ཞུ་ནི་སྦེ། ཁེ་སང་འདི་ཡོདཔ་ད་ལུ་འབད་ནི་ཟེར། ཁེ་སང་འདི་མེདཔ་ད་ལུ་རྒྱབ་བཅུག་བཞགཔ་ད་ལུ་ཏེ་མི་སེར་འདི་ཚུ་གི་ཡིད་ཆེས་ཅིག་འདི་ག་དེ་སྦེ་འགྲོ་འོང་ག་ཟེར། འདི་ཁོང་ར་གི་ངོས་ལེན་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ད་ཅི་ང་བཅས་ར་ནཱ་ཚོགས་ཆུང་གི་ཁྲི་འཛིན་གྱི་ནང་ལུ་ཡང་ལས་ཡང་དུ་ཞུ་ནི་ཨིན། འདི་ཁོང་གིས་ཚར་གཅིག་ལུ་ཆ་མེད་བཏངམ་རྩ་ལས་ར་མེན་ཟེར། ད་ལྟོ་སྐབས་སུ་ཅིག་ཁོང་གིས་མཚམས་འཇོག་སྦེ་བཞག་བཞགཔ་ཨིན་ཟེར། ད་རེས་མཚམས་འཇོག་སྦེ་བཞགཔ་ད་ལུ་ད་ཁོང་གིས་ག་ཅི་མཛད་དོ་ག་ཟེར་བ་ཅིན་ཁོང་གི་ལས་སྡེ་ཁག་སོ་སོ་པབ་ལིག་སེཀ་ཊར་སི་ཝིལ་སར་བིསི་ཨ་ནི་ཚུ་ཅིག་ཁོང་གིས་གསུང་གྲོས་གནང་མི་སྒང་ཨིན་ཟེར་ཨིན་མས་ལགས། ད་ཁྱོད་ཀྱི་ནང་ལུ་མི་རློབས་མང་རིམ་ཅིག་འདུག་ཟེར། ད་ཨ་ནི་ནང་ལུ་ང་བཅས་ཀྱི་འབྲུག་རྒྱལ་ཉེན་སྲུང་གི་པོ་ལི་སི་ནང་ལུ་ནཱ་བུ་གིས་ཏེ་དེ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ཕན་རླབས་ཨ་ནི་སྦེ་ཨིན་ཟེར་ད་ལྟོ་གསུང་གྲོས་གནང་མི་སྒང་ཨིན་ཟེར་ཞུ་ནི་ཨིན་ལགས། ད་གལ་སྲིད་ག་དེམ་ཅིག་སྦེ་འདི་ལེགས་ཤོམ་སྦེ་འདི་འགྲིག་ཡར་སོངམ་འདྲཝ་ཅིག་འབད་བ་ཅིན་འདི་ལོག་སྟེ་ར་སྔར་གང་ཨིནམ་སྦེ་འོང་ནི་གི་འདི་ནང་ལུ་ཏེ་འོས་འབབ་འདུག་ཟེར་ཞུ་ནི་ཨིན་ལགས། དང་པ་འདི་ཨ་ནི་ཨིན་ལགས། ད་གཉིས་པ་འདི་ང་བཅས་ར་གི་ཏེ་ད་འབྲུག་རྒྱལ་ཉེན་སྲུང་གི་ལས་སྡེ་གི་ཏེ་འདི་ནང་ལུ་གཙོ་བོ་ར་རུ་རལ་ལའིཕ་ཨིན་ཤུ་རེནསི་གི་ནང་ཐད་ཁར་ལྷོདཔ་ད་ལུ་ཁོང་གིས་འདི་ནང་ལུ་ལོསི་ཁེལ་ཏེ་གི་སྦེ་འདུག་ཟེར། འདི་ག་དེ་སྦེ་ཨིན་ན་ཟེར་ཨིན་པས་ལགས། ད་འདི་ནང་ལུ་2017ང་བཅས་ར་གི་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་2017ལས་ཨར་ཨེས་སི་བི་ཨེལ་གྱི་ལས་གཞི་ནང་ལས་དེ་ལས་2024གི་ཚུན་ཚོད་ཀྱི་བར་ན་ལུ་ཏེ་ནཱ་ང་བཅས་ར་གི་སྙན་ཞུ་ནང་ཡང་དེ་སྦེ་བཀོད་དེ་ཡོད། ཏེ་གཏམ་མ་བདེན་ཟེར་ཏེ་ཁོང་གིས་མར་རྩིས་ཁྲ་བཞག་མི་དང་འཁྲིལ་འབདཝ་ད་ལུ་འདི་ནང་ལུ་རོགས་ཀླེམ་རེ་ཤིའོ་འདི་ག་དེམ་ཅིག་འབད་འབདཝ་ཨིན་ན། འདི་ནང་ལུ་ཁོང་ར་གི་ཟད་འགྲོ་འདི་ག་དེ་སྦེ་འགྱོ་འགྱོཝ་ཨིན་ན། ཏེ་ཨ་ནི་འདི་ཚུ་ག་ར་ཁོང་གིས་སྤྱི་བསྡོམས་ཅིག་རྐྱབ་སྟེ་གི་སྦེ་དེ་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ད་ཕར་ཏི་རུ་100ཅིག་སྤྲོད་དགོཔ་ཨིན་པ་ཅིན་ཁོང་གིས་ག་ར་ཟད་རྩིས་འདི་ཏེ་འདི་ནང་ལུ་100བརྒྱ་མི་ལེབ་གཉིས་སྦེ་དེ་སྦེ་ཐོན་ཏེ་འདུག་ཟེར། ད་ཨ་ནི་སྦེ་འབདཝ་ད་ལུ་ཁོང་ལུ་ཏེ་དེ་སྦེ་ལོསི་ཨིན་པས་ཟེར། འདི་སྤྱི་སྙོམས་ཀྱི་ཨིན་ལགས། 2017ལས་2024ཚུན་ཚོད། ཨིན་རུང་ད་ལོ་ལས་ལོ་བརྒྱུད་དེ་གི་སྦེ་ཁོང་ར་གིས་འདི་ནང་ལུ་ད་འཕྲུལ་རིག་དང་འདི་ནང་ལུ་ཁོང་ར་གི་སྲིད་བྱུས་འདི་ནང་ལུ་ཐབས་བྱུས་འདི་ཚུ་གསརཔ་བཏོན་འབདཝ་ད་ལུ་ཏེ་དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་ན་ཧིང་2024ལུ་ཨིནམ་འདྲཝ་ཅིག་འབད་བ་ཅིན་འདི་ནང་ལུ་ད་ཨོ་ཝར་ཨོལ་ཁོང་གི་ཀམ་བཱའིནཌ་རེ་ཤིའོ་འདི་འདི་ནང་ལུ་87ཨིན་པས་ཟེར་ཞུ་ནི་ལགས། ད་ཏི་རུ་ཕར་སྤྲོད་དགོཔ་འདི་100ཅིག་ཨིན་པ་ཅིན་ཕར་ལུ་སྤྲོད་དགོཔ་འདི་87། ཏེ་ཁོང་ར་གི་ནང་ལུ་ཐོབ་ཐང་འདི་ཏེ་100ཅིག་འབད་འབདཝ་ད་ལུ་ཏེ་ད་བརྒྱ་ཆ་ལས་བཅད་པ་ཅིན་13དེ་ཅིག་ཏེ་ཁོང་ར་གི་འདི་ནང་ལུ་ཁེ་ཕན་བྱུང་སྟེ་འདུག་ཟེར། ད་ཨ་ནི་ཅིག་ཨིན་ཟེར་ཞུ་ནི་ལགས། ད་གཙོ་བོ་ར་ནཱ་ལུ་ཞུ་དགོཔ་འདི་ཏེ་ཁ་གསལ་རྐྱབ་དགོཔ་འདི་ཨ་ནི་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་འཕྲོ་མཐུད་དེ་གི་སྦེ་ར་ཚོགས་ཆུང་གི་ཁྲི་འཛིན་འོགམ་བུམ་ཐང་གི་ཆེ་མཐོ་ཅན་གྱི་འཐུས་མི་གོ་སྐབས་ལེན་གནང་ལགས། མི་རྗེ་ཁྲི་འཛིན་མཆོག་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་ལྟོ་ང་ར་གི་ཧོངས་ལས་འབྲུག་རྒྱལ་ཉེན་སྲུང་སྲིད་བྱུས་འདི་གི་སྐོར་ལས་ཁ་སྐོང་ཅིག་ཏེ་ད་དོགས་སེལ་ཅིག་འབད་དགོཔ་སྦེ་ད་ང་ར་གོ་སྐབས་ལེན་ཡི་ཟེར་ཞུ་དོ་ལགས། ད་ད་ཅི་ང་བཅས་ར་ནཱ་གསར་སྤང་གི་ཆེ་མཐོ་ཅན་གྱི་འཐུས་མི་དེ་ལས་ང་བཅས་ར་པདྨ་དགའ་ཚལ་གྱི་ཆེ་མཐོ་ཅན་གྱི་འཐུས་མི་ད་དེ་བཟུམ་སྦེ་ད་འཐུས་མི་གཞན་མི་འདི་ཚུ་གིས་འདི་གུ་ཚ་གྱང་ཡོད་ལུགས་འདི་ཚུ་བཀོད་གནང་སྟེ་ལགས། ཏེ་མི་སེར་གྱི་འཐུས་མི་ཅིག་གིས་ཏེ་ཨ་ནི་བཟུམ་གྱི་ཚ་གྱང་ཡོད་ལུགས་འདི་བཀོད་གནངམ་ད་ལུ་ཏེ་ང་རའི་ཧོངས་ལས་རྗེས་སུ་ཡི་རང་ཡོད་ཟེར་ཞུ་དོ་ལགས། ཏེ་མ་པ་དམིགས་དོན་ངོ་མ་འདི་ར་ང་བཅས་ར་གིས་ད་ལྟོ་གོ་བ་ལེན་དགོཔ་འདི་ང་བཅས་ཀྱི་གསུང་གྲོས་འདི་ཏེ་མ་པ་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་གྱི་ཨིན་ལགས། དེ་འབདཝ་ད་ལུ་ད་ལྟོ་ང་བཅས་ཀྱི་བསྐྱར་ཞིབ་ཀྱི་སྙན་ཞུ་ནང་ཚུད་དགོ་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་ལུ་ཞིབ་འཚོལ་དང་ཏེ་ཞིབ་རྟོག་གི་དོན་ཚན་གྱི་འོག་ལུ་ཚུད་དེ་ཡོད་ལགས། ད་ང་བཅས་ཕར་རྫོང་ཁག་དྲུག་རྒེད་འོག་11སྐོར་འགྱོ་བའི་གི་ནམ་འདི་ལུ་རྒེད་འོག་ཕུད་རྡོག་ཅིག་ར་མེད་ལགས། ག་ཏེ་འགྱོ་སྟེ་འབད་དེ་འབད་རུང་ཨ་ནི་འབྲུག་རྒྱལ་ཉེན་སྲུང་སྲིད་བྱུས་འདི་གི་སྐོར་ལས་དེ་ནང་ལུ་སྟབས་བདེཝ་མ་བདེ་བའི་གི་སྐོར་ལས་ཏེ་གསུང་གྲོས་ཐེངས་ཐད་ཀར་སྦེ་བྱུང་ཡི་ཟེར་ཞུ་དོ་ལགས། ཨ་ནི་འབད་འབདཝ་ད་ལུ་ད་ད་ཅི་ང་བཅས་ནཱ་འཐུས་མི་གིས་ང་བཅས་ར་ཚོགས་ཆུང་ལུ་དྲི་བ་བཟུམ་ཅིག་སྦེ་བཀོད་འོང་མས་ལགས། དེ་ལས་བཀའ་སློབ་བཟུམ་ཅིག་སྦེ་ཨིན་མས། ང་བཅས་ཀྱི་ཧོངས་ལས་སྦེ་ཏེ་ད་ང་བཅས་ར་ཨར་ཨེས་སི་བི་ཨེལ་ལུ་ཁོང་གཅིག་ཁར་ག་དེ་སྦེ་བསྟུན་གྲོས་ཅིག་འབད་ག་དེའི་སྐོར་ལས་ལོ་རྒྱུས་ཅིག་ཐོན་ག་ཟེར་ང་བཅས་ཀྱི་ཧོངས་ལས་འགན་འཁྲི་ཅིག་བཀལ་ག་ཟེར་བའི་གི་ཏེ་ད་བསམ་འཆར་ཅིག་བཀོད་དེ་ལགས། ང་བཅས་ཀྱིས་ཁོང་དང་གཅིག་ཁར་བསྟུན་གྲོས་མ་འབདཝ་མེན་ལགས། དེ་གི་སྐོར་ལས་མ་བཏུབ་བཏུབ་སྦེ་ཏེ་བསྟུན་གྲོས་འབད་ཡི་ཟེར་ཞུ་དོ་ལགས། དེ་གི་ཁེ་གྱོང་མ་ཐོབ་པའི་གི་སྐོར་ལས་ལགས། དེ་ལས་ཉེན་ཁ་གི་དབང་ལུ་བཏང་སྟེ་འབད་དེ་འབད་རུང་ར་ནངས་པ་གནངས་ཚེ་ད་ལྟོ་ཨ་ནི་འབྲུག་རྒྱལ་ཨེཔ་འདི་གིས་སྦེ་ནངས་པ་གནངས་ཚེ་ང་བཅས་ར་གི་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་གུ་མི་སེར་འདི་ཚུ་གིས་བློ་མ་གཏད་པའི་གི་དབང་ལུ་འགྱུར་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར། ཨ་ནི་འབདཝ་ད་ལུ་ཁོང་ར་གི་ཧོངས་ལས་ཏེ་དེ་ནང་ལུ་ཏེ་དོགས་སེལ་འདི་ལེ་ཤ་ཅིག་ར་འབདཝ་མས་ལགས། དེ་ནང་དོན་འདི་ལས་ཁོང་ར་གི་ཧོངས་ལས་འཛོལ་བ་ཡང་ལེ་ཤ་ཅིག་ར་བྱུང་ཡི་ཟེར་བའི་གི་ལོ་རྒྱུས་ཡང་སླབ་དེས་ལགས། འཛོལ་བ་གི་ནང་ན་ལས་ཏེ་ད་ང་བཅས་ར་གི་ཏེ་ཧེ་མ་ར་ལོ་གཅིག་གི་དོན་ལུ་དེ་ཕྱིས་བཞག། དེ་ལས་ཏེ་ཐེངས་མ་གཅིག་ལུ་ཏེ་ང་བཅས་ར་གི་སྒོ་བསྡམ་མི་སྒང་ལས་ཏེ་མི་སེར་འདི་ཚུ་ལུ་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་སྤྲོད་མ་ཚུགས་ཟེར། ཨ་ནི་འབད་ནི་འདི་གིས་ད་ལྟོ་ག་ར་གིས་གོ་བ་ཅིག་ག་ཅི་ལེན་མི་དགོ་ཟེར་བ་ཅིན་ད་འདི་ད་ད་ལས་ཕར་མ་པ་ལས་ར་ཏེ་མེདཔ་བཟུམ་སྦེ་གི་སྣང་བ་ཤར་ནུག་ཟེར། དེ་སྦེ་མེན་ཟེར་ལགས། ད་ལྟོ་ཁོང་གིས་སཱས་པེནཌ་ཟེར་ད་ལྟོ་གནས་སྐབས་ཅིག་གི་སྦེ་ཏེ་བཀག་བཞག་བཞགཔ་ཨིན་ཟེར། ནངས་པ་གནངས་ཚེ་ཁོང་ར་གིས་ཨ་ནི་ཨེཔ་འདི་ནང་ར་ཏེ་ལེགས་བཅོས་འབད་དགོཔ་ལེ་ཤ་ཅིག་ར་ཡོད་ཟེར། ཁོང་གིས་ཊའིམ་ཕེརེམ་འདི་ཚུ་ཡང་མ་བཟོ་ཡི་ཟེར། དེ་ནང་ལུ་ཡང་ཏེ་ད་ཚུལ་མིན་གྱི་ལཱ་འདི་ཚུ་ཡང་ལེ་ཤ་ཅིག་ར་ཐོན་ཏེ་ཡར་སོ་ཡི་ཟེར། ང་བཅས་ཁོང་གྱོང་གུད་ཕོག་དགོ་མི་གི་གནད་དོན་འདི་འཛོལ་བ་མི་སེར་ལས་མེན་ཟེར། འཛོལ་བ་ང་བཅས་ལས་ཐོན་ཡར་སོ་ཡི་ཟེར། ཨ་ནི་འདི་ཚུ་ག་ར་ལེགས་བཅོས་འབད་ཞིནམ་ལས་སྦེ་ཏེ་ནངས་པ་གནངས་ཚེ་ལོག་སྟེ་ར་ཚར་གཅིག་ད་ཁོང་ར་གི་རྫོང་ཁག་རྫོང་ཁག་གཡུས་སྒོ་གཡུས་སྒོ་ནང་ལུ་ཕར་འགྱོ་ཞིནམ་ལས་སྦེ་ཏེ་ཁོང་ར་གི་གོ་བ་བརྡ་སྤྲོད་འདི་ཚུ་ཏེ་མ་བཏུབ་བཏུབ་སྦེ་ར་སྤྲོད་ནི་ཨིན་ཟེར་བའི་གི་ཏེ་ལོ་རྒྱུས་འདི་ཚུ་ང་བཅས་ལུ་དེ་སྦེ་བཤད་དེ་སླབ་ཅི་ཟེར། ཏེ་དེ་མ་ང་ད་ལྟོ་ནཱ་ལས་དོགས་སེལ་ཅིག་ཞུ་དོ་ལགས། ལགས། ཚོགས་ཆུང་གི་ཁྲི་འཛིན་འོགམ་ལུ་ཏེ་ད་ཅི་ཡར་གོང་ལུ་ཚོགས་ཆུང་གི་འཐུས་མི་གིས་ཞུ་མི་འདི་ལུ་ཏེ་ཁ་སྐོང་སྦེ་ཏེ་དོགས་སེལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་འདི་ནང་ལུ་འཐུས་མི་བཞི་དེ་ཅིག་གིས་ར་ཏེ་བཞི་དང་ཚག་གཉིས་བཞི་དང་ཚག་དྲུག་གི་ཏེ་ཐུགས་འཚབ་ཀྱིས་བཀོད་གནང་དེས་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ད་ད་ལྟོ་ནཱ་ལུ་གནད་བསྡུས་དང་འདི་ཚུ་ནང་ལུ་ཏེ་འགྱུར་དགོ་པའི་གི་གནས་སྟངས་ཅིག་ཏེ་ད་ཅི་ང་ར་གིས་འདི་དེ་སྦེ་མ་མཇལ་ཟེར་ཞུ་ནི། ཡར་ལས་རུང་ཚོགས་ཆུང་གིས་དོགས་སེལ་གནང་སྟེ་འཐུས་མི་ཚུ་གིས་འབད་རུང་འདི་ནང་གནམ་མེད་ས་མེད་གསལ་རི་རི་སྦེ་འགྱུར་དགོ་པའི་གི་ཏེ་རིག་པ་དང་འདི་སྣང་བ་འདི་མ་ཤར། ཨིན་དེ་ར་འབད་ས་ཅིག་རུང་ཏེ་ལྟ་མ་ཕར་མཇུག་གི་གྲོས་འདེབས་ནང་ལུ་ད་ཨ་ནི་ཁག་གཉིས་ཀྱི་གནད་དོན་ནང་ལྷོདཔ་ད་ལུ་ད་འོས་འབབ་ཡོད་པའི་གི་གྲོས་འདེབས་རེ་བཙུགས་དགོཔ་ཡོད་པ་ཅིན་ཏེ་གོ་སྐབས་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་གཅིག་ཁར་ལུ་ད་འདི་ནང་ལུ་ཐོ་བཀོད་གཞན་མི་མེད་པ་ལས་བརྟེན་ཏེ་དོན་ཚན་བཞི་པ་ཏེ་ཚོགས་ཆུང་གི་ཁ་ཐུག་ལས་ཀྱི་ཞིབ་རྟོག་དང་ཏེ་བསྐྱར་ཞིབ་ཀྱི་དོན་ཚན་འདི་ང་བཅས་ར་ཚོགས་མང་གི་ཁ་ཐུག་ལས་ཏེ་ནེམ་ཅིག་སྦེ་ཆ་འཇོག་གྲུབ་ཡི་ཟེར་ཞུ་ནི་ལགས། ད་ཁག་ཆེ་ཤོས་འདི་ར་ཏེ་ང་བཅས་ར་ཨ་རྟག་ར་དུས་རྒྱུན་དུ་གནང་དོ་བཟུམ་སྦེ་ཏེ་མཇུག་གི་གྲོས་འདེབས་འདི་ཨིན་ཟེར་ཞུ་ནི། ད་ཅི་ཡར་གོང་གི་ཐུགས་འཆར་བཀོད་མི་འདི་དང་ཐུགས་འཚབ་ཀྱིས་བཀོད་མི་འདི་ཚུ་ཏེ་ད་ཡར་ལས་ཀྱི་འདི་ང་བཅས་ཀྱིས་དོགས་སེལ་འདི་ཚུ་ཞུ། ད་ཚོགས་ཆུང་གི་ཁ་ཐུག་ལས་འབད་རུང་ཏེ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི། ད་ཨ་ནཱ་ལུ་ཏེ་འདི་ནང་ལུ་བསམ་མ་རྫོགས་མི་ཡོད་པ་ཅིན་ད་ང་བཅས་ར་གི་མ་གཞི་གི་འདི་ང་བཅས་ར་གི་ཡོངས་རྫོགས་ཀྱི་ཏེ་བསྐྱར་ཞིབ་ཀྱི་ཡིག་ཆ་འདི་ཚུ་ཕུལ་ནི་ཡོད་ལགས། ཡོད་དེ་ར་འབད་རུང་ང་བཅས་ཀྱི་ལས་ཁུངས་ཁག་དང་ལྷན་ཁག་ནང་ལས་ཕར་ལུ་ཏེ་འགོ་ཁྲིདཔ་འདི་ཚུ་ལུ་ག་ཅི་ཕུལ་ནི་ཡོད་གོ་ཟེར་བ་ཅིན་ད་ང་བཅས་ཀྱི་གྲོས་འདེབས་འདི་ཨིན་ཟེར། ད་ཨ་ནི་གྲོས་འདེབས་འདི་ནང་ལུ་ནཱ་བུ་གིས་ད་ཅི་ཡར་གོང་ལུ་བཀོད་མི་གི་ཐུགས་འཚབ་ཀྱིས་འདི་ནང་ལུ་འོས་འབབ་འདུག་མནོ་བ་ཅིན་ཏེ་གོ་སྐབས་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ང་བཅས་ར་གྲོས་འདེབས་ཁག་ལྔ་དེ་ཅིག་འདུག། འདི་རེ་རེ་བཞིན་དུ་སྦེ་ཆ་འཇོག་གྲུབ་ཅི་ར་འགྱོ་གེ་ཟེར་ཞུ་ནི། དང་པ་ར་གྲོས་འདེབས་ནང་ལུ་ད་ང་བཅས་ར་གི་མི་སེར་གྱིས་བཏབ་མི་འདི་དང་ཕར་ལས་ཐོབ་མི་གི་ཚེ་སྲོག་ཉེན་བཅོལ་གྱི་ཏེ་དངུལ་ཀྲམ་འདི་ལགས། ཚེ་སྲོག་ཉེན་བཅོལ་གྱི་མ་དངུལ་འདི་ད་དུམ་གྲ་ཅིག་ཡར་སེང་དགོ་པས་ཟེར། འདི་ནང་ལུ་ཚད་གཞི་འདི་ཚུ་ར་འདི་ད་འདི་ནང་ཐད་ཀར་དུ་བཀོད་བཀོདཔ་མིན་ནུག། ཨིན་རུང་ད་ལྟོ་ཐོབ་མི་འདི་གིས་འདི་མ་དག་པོ་ལས་ར་མི་བཏུབ་པས་ཟེར་མི་ཅིག་ད་ནཱ་རུ་ཚོགས་ཆུང་གི་ཁ་ཐུག་ལས་བཀོད་དེ་གིས་སྦེ་འདུག། འདི་ནང་ལུ་དག་བཅོས་འབད་དགོཔ་འདྲཝ་ཕྱི་གསལ་ནང་གསལ་རྐྱབ་དགོ་པའི་གི་ཏེ་ད་ཐུགས་འཆར་རེ་ཡོད་པ་ཅིན་ཏེ་ནཱ་བུ་གིས་གོ་སྐབས་བཞེས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ད་ལྟོ་གྲོས་འདེབས་དང་པ་འདི་ནང་ཨིན་ཟེར་ཞུ་ནི་ལགས། ལགས་ལགས། གྲོས་འདེབས་དང་པ་འདི་ནང་འབད་བ་ཅིན་ད་འཐུས་མི་ལེ་ཤ་གིས་ར་ཏེ་ཐོ་བཀོད་གནང་སྟེ་གིས་སྦེ་འདུག། དང་པ་ར་བསམ་གྲུབ་ལྗོངས་མཁར་གྱི་ཆེ་བསྟོད་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ཡང་བསྐྱར་དུ་གོ་སྐབས་གནང་མི་ལུ་བཀའ་དྲིན་ཆེ་ལགས་མི་རྗེ། ད་ད་ཅི་གོང་ལས་སྤྱིར་བཏང་གི་ནང་ཞུ་ཡི་ལགས། ཏེ་ད་ལྟོ་འབདཝ་ད་ལུ་ད་ལྔ་དང་ཚག་གཅིག་གུ་ད་གྲོས་འདེབས་ནང་ལུ་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེཝ་ཏེ་དོན་གྱི་སྙིང་པོ་སྲོག་ཤིང་འདི་ར་ཨིན་མས་ཞུ་ནི་ལགས། ད་རེས་ཀྱི་ང་བཅས་གྲོང་གསེབ་ཚེ་སྲོག་ཉེན་བཅོལ་གྱི་སྙན་ཞུ་ནང་ལུ་ལགས། ད་ཨ་ནཱ་ལུ་ད་ཞུ་དགོ་མི་འདི་ཡང་ཏེ་དང་པ་སྤྱིར་བཏང་འདི་ད་འདི་ནང་ལུ་ཏེ་རྒྱལ་ཡོངས་ཉེན་བཅོལ་གྱི་ཡིག་ཚང་གིས་སྦེ་གནང་མི་གྲོས་འདེབས་འདི་གུ་བཟུམ་ཅིག་སྦེ་ཡར་སོང་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་དྲང་སྟེ་གིས་སྦེ་ངེའི་ཁ་ཐུག་དྲི་བ་མེན་ལགས། རང་བཞིན་གྱིས་ཐོན་འོང་མས་ལགས་དྲི་བ་འདི། ག་དེ་སྦེ་ཐོན་འོང་མས་ཟེར་བ་ཅིན་འདི་ཚོགས་ཆུང་གི་གྲོས་འདེབས་མེནམ་བཟུམ་ཅིག་སྦེ་ཏེ་དེ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་དང་པ་ལུ་འདི་ག་དེ་སྦེ་ཨིན་ན་ཟེར་སླབ་མི་ཅིག་ལགས། ད་གཉིས་པ་ཟེརཝ་ད་ལུ་ད་འདི་ནང་ལུ་ཏེ་ཁོང་གིས་དབྱེ་བ་ཁག་མ་འདྲཝ་གསུམ་སྦེ་ད་ཡིག་ཚང་གིས་ཡར་ཕུལ་མི་འདི་ཨིན་མས་ལགས། དེ་ཡང་དངུལ་རྩིས་ལྷན་ཁག་ལུ་ཕུལ་ཡི་ཟེར་ད་ཅི་གསུངམ་ཨིན་མས་ལགས། ཏེ་གཅིག་ 70,000་ཏེ་གཅིག་འབདཝ་ད་ཧ་ལམ་ཏེ་འབུམ་གཅིག་དེ་ལས་འབུམ་ཕྱེད་དང་གཅིག་ཕྱེད་དང་གཉིས་ཨིན་མས་ལགས། གསུམ། དབྱེ་བ་ཁག་མ་འདྲཝ་གསུམ། གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི། འདི་སྤྱིར་བཏང་གི་ང་བཅས་ཐོབ་ཐང་འདི་ཨིན་མས་ལགས། དེའི་ནང་དོན་ཉིད་ལས་ད་རུང་གཅིག་ང་བཅས་ད་འདི་ནང་ལུ་ང་བཅས་འཐུས་ཕར་སྤྲོད་ནི་གི་ལགས། ཉེན་བཅོལ་གྱི་འཐུས་སྤྲོད་ནི་གི་ ཏེ་ཨ་ནཱ་ལུ་ཏེ་སྟོང་ཕྲག་70་འབད་བ་ཅིན་ཏེ་490་ཨིན་མས། ཏེ་འབུམ་1་འབད་བ་ཅིན་ཏེ་700་ཨིན་མས། དེ་ལས་ཏེ་འབུམ་གཅིག་དང་སྟོང་ཕྲག་50་ཨིན་པ་ཅིན་ཏེ་སྟོང་ཕྲག་150་ཨིན་མས་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ལུ་དབྱེ་བ་ཁག་མ་འདྲཝ་གཉིས་གསུམ་དེ་ཅིག་ང་བཅས་ཞུ་དགོཔ་ཅིག་འབད་བ་ཅིན་ང་རའི་ཁ་ཐུག་ལས་ཏེ་སྟོང་ཕྲག་30་ཧེ་མ་ཡོད་མི་འདི་ར་བཞག་སྟེ་གིས་ད་རུང་ར་མི་སེར་རང་རང་སོ་སོ་གི་འདི་ནང་ལུ་ཏེ་སྤྲོད་ཚུགས་མ་ཚུགས་ཀྱི་ལེ་ཤ་ཡོད་ཟེར་ཞུ་ནི་ཨིན་ལགས། སྟོང་ཕྲག་30་གི་དབྱེ་བ་ཡང་བཞག། དེ་ལས་50་སླབ་མི་ཅིག་ཡང་སྦུག་ན་ལས་ཚུར་བཙུགས། དེ་ལས་70། དེ་ལས་འབུམ་གཅིག་འབུམ་སྟོང་ཕྲག་50་སྦེ་ཨ་ནེ་སྦེ་དབྱེ་བ་ཁག་མ་འདྲཝ་ལེ་ཤ་བཞག་པ་ཅིན་ཁོ་ར་མི་སེར་ཁོ་ར་གི་རེ་འདོད་དང་འཁྲིལ་ཏེ་ཕར་བཙུགས་ནི་ཨིན་མས་ཟེར་ཞུ་ནི་ཨིན་ལགས། གཉིས་པ་ཟེརཝ་ད་ལུ་ཕར་འཐུས་སྙན་འཇལ་གྱི་འཐུས་བཏབ་ནི་གི་ཡང་བརྒྱ་ཆ་གི་ད་ཅི་ཞུ་ཞུཝ་ཨིན་ལགས། ད་ལྟོ་གི་འབད་བ་ཅིན་བརྒྱ་ཆ་45་དང་55་གུ་ཨིནམ་བཟུམ་ཅིག་དེ་སྦེ་ང་གིས་ཚོར་སྣང་དེ་སྦེ་བྱུང་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ཏེ་ང་གིས་ད་ཅི་ཞུ་དོ་བཟུམ་སྦེ་ར་ད་བརྒྱ་ཆ་45་དང་55་མེན་པར་འབད་ཞིནམ་ལས་ད་བརྒྱ་ཆ་45་དང་55་ཁ་གསལ་སྦེ་ཞུ་དགོཔ་ཅིག་འབད་བ་ཅིན་55་འདི་གཞུང་གི་ཁ་ཐུག་ལས་ལྷན་ཐབས་ཀྱི་ཏེ་འཐུས་སྦེ་གནང་ནི་ཨིན་མས་ལགས། ཏེ་45་འབད་བ་ཅིན་ང་བཅས་ད་མི་སེར་ཡོངས་ཀྱིས་རེ་རེ་བཞིན་དུ་གིས་སྦེ་ཕར་འཛུལ་ཞུགས་འབད་མི་གི་ཏེ་ལས་རིམ་ནང་ལུ་འཛུལ་ཞུགས་འབད་མི་གི་ཕར་བཏབ་དགོཔ་ཨིན་མས་ལགས། དཔེར་ན་ཏེ་ད་ཅི་གོང་ལས་འདི་ང་བཅས་ཏེ་བཏབ་དགོཔ་འདི་ཏེ་195་འབདཝ་ད་ལུ་ད་བརྒྱ་ཆ་བདུན་ང་བཅས་བཏབ་དགོ་པས། ཏེ་108་འདི་གཞུང་གིས་བཏབ་གནངམ་ཨིན་མས་ལགས། ཏེ་ད་རེས་འབདཝ་ད་ལུ་འདི་ནང་ལུ་ཏེ་སྟོང་ཕྲག་70་ཏེ་འབུམ་གཅིག་དང་ཏེ་འབུམ་གཅིག་སྟོང་ཕྲག་50་ནང་ལྷོདཔ་ད་ལུ་ད་490་འབདཝ་ད་ལུ་ད་བརྒྱ་ཆ་འདི་ཏེ་འདི་ཏེ་ད་ལྟོ་གི་གནས་སྟངས་དང་འཁྲིལ་ཏེ་གིས་སྦེ་45་དང་55་བཞག་དགོཔ་ཅིག་འབད་བ་ཅིན་ཏེ་གཞུང་གིས་ཏེ་270་དེམ་ཅིག་གནང་ནི་མས། ཏེ་ང་བཅས་རའི་ཁ་ཐུག་ལུ་230་དེ་བཙུགས་དགོཔ་འོང་ནི་མས་ལགས། ཏེ་1050་ནང་ལྷོདཔ་ད་ལུ་ཏེ་ཅིག་ང་བཅས་ཁ་ཐུག་ལས་ཏེ་578་དེམ་བཙུགས་ནི་མས། གཞུང་གི་ཁ་ཐུག་དེམ་ཅིག་གནང་ནི་མས། ང་བཅས་ཁ་ཐུག་ལས་ཏེ་470་དེམ་ཅིག་བཙུགས་དགོཔ་མས་ལགས། མི་སེར་རེ་རེ་བཞིན་དུ་གིས། ད་ཨ་ནི་འབདཝ་ད་ལུ་འདི་གི་ཁྱད་པར་འདི་ཐད་རི་སྐབས་གནམ་མེད་ས་མེད་སྦོམ་མས་ལགས། ལ་ལུ་ཅིག་ད་ཉིན་ལྟར་གྱི་ཏེ་ལྟོ་ཕོགས་གསུམ་བཟའ་ནི་གི་ཡང་ཏེ་མ་ལང་པར་ང་བཅས་གྲོང་གསེབ་ཀྱི་མི་འདི་ཚུ་དེ་སྦེ་དཀའཝ་སྤྱད་མི་ད་རེས་ནངས་པ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་གོང་ལས་ཞུ་དོ་བཟུམ་སྦེ་དང་པ་ར་ཏེ་སྟོང་ཕྲག་30་འདི་ཡང་བཞག། དེ་ལས་50་ཟེར་མི་ཅིག་སྦུག་ན་ལས་བཙུགས། བཙུགས་ཞིནམ་ལས་དེ་ལས་70་དེ་ཨ་ནི་སྦེ་ད་རེས་གཅིག་འབུམ་སྟོང་ཕྲག་50་ཚུན་ཚོད་བཀལ། དེ་ལས་འཐུས་བཏབ་ནི་གི་བརྒྱ་ཆ་གི་དབྱེ་ཁག་འདི་ཡང་གཞུང་ལས་ཁ་ཐུག་གནང་མི་འདི་ད་55་སྦེ་ར་བཞག་ཞིནམ་ལས་ཏེ་གཞན་མི་ནང་ལུ་ཡང་གཞུང་གི་ཁ་ཐུག་ལས་70་80་སྦེ་བཞག། ཏེ་མི་སེར་གྱིས་སྤྲོད་མི་འདི་ད་31་སྦེ། ཡང་སྤྱིར་བཏང་གཞུང་གིས་འདི་ཅོག་ར་འཐདཔ་སྦེ་འདྲན་འདྲ་སྦེ་བཞག། ཡང་མི་སེར་འདི་ཚུ་གིས་ལ་ལུ་ཅིག་ར་སྤྲོད་ཚུགས་མི་འདི་ཚུ་མངམ་སྤྲོད་མི་འདི་ཚུ་གིས་འཐུས་ཅིག་བཞག་ན། ཏེ་ཨ་ནི་འདི་ཚུ་གི་ཐབས་ལམ་དང་གནས་སྐབས་འདི་ཚུ་ག་དེ་སྦེ་ར་གསུང་གྲོས་གནང་ཡི་ག་ཟེར་ཏེ་ནཱ་བུ་ལུ་དེ་སྦེ་ཞུ་ཡི་ཟེར་ཞུ་ནི་ལགས། ད་རེས་ཚོགས་མ་བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། འཐུས་མི་གིས་འདི་ནང་ལུ་ཐབས་ལམ་འདི་ཚུ་ཡང་ལེ་ཤ་ར་སྟོན་གནང་དེས་ཟེར་ཞུ་ནི། འཕྲོ་མཐུད་དེ་གིས་སྦེ་ར་འདི་ནང་ལུ་འཐུས་མི་གཞན་མི་ལུ་ཡང་གོ་སྐབས་ཞུ། ཏེ་འདི་ནང་གི་གསུང་གླེང་འདི་ཚུ་ཡང་ལྟ་མ་ཡོད་པ་ཅིན་ཕུལ་གེ་ལགས། བཀྲ་ཤིས་གཡང་རྩེ་གི་ཆེ་མཐོ་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ལགས་སོ་བཀའ་དྲིན་ཆེ་ལགས། ངེ་གི་ང་དང་ཚར་གཅིག་ལུ་ཨིན་ཟེར་ཞུ་ནི་སྦེ། ཁོང་ར་གི་ཁ་ཐུག་ལས་ཚོགས་ཆུང་གི་ཁ་ཐུག་ལས་མི་སེར་འདི་ཚུ་གིས་གྲོས་འདེབས་གནང་། ཏེ་གནམ་མེད་ས་མེད་ཨ་ནི་བཟུམ་མའི་གི་ཡར་སེང་འབད་དགོ་པས་ཟེར་བའི་གི་ཚིག་བཟུམ་ཅིག་སྦེ་ནཱ་བཙུགས་ཏེ་འདུག། བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། ཨིན་དེ་གིས་འབད་རུང་མཇུག་གི་ནང་ལུ་ང་བཅས་ར་གི་ལས་འཛིན་རྩེ་གི་ཁ་ཐུག་ལས་སྦེ་ཕུལ་དོ་བཟུམ་ཅིག་སྦེ་མཇལ་ཡི། ཨ་ནི་འབདཝ་ད་ལུ་ང་བཅས་ར་གི་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་གནང་མི་འདི་ཁོང་ར་གི་བསམ་འཆར་བསྡུ་ལེན་འབད་བའི་གི་གཞི་འདི་ལུ་བཞག་སྟེ་གིས་སྦེ་གནང་གནངམ་ཨིན་ན། ཡང་བསམ་འཆར་བསྡུ་ལེན་འབད་མི་གཞི་དང་ཏེ་རོགས་ལས་འཛིན་རྩེ་གི་ཁ་ཐུག་ལས་ཏེ་རྟགས་མཐུན་མཐུནམ་ཨིན་ན། ཏེ་ཨ་ནི་ཅིག་ཏེ་ཐད་ཀར་སྦེ་ནཱ་བཙུགས་ཏེ་གིས་འདུག། མཇུག་གི་འདི་ཏེ་ཁོང་ར་གི་པོརོ་པོ་ཟལ་འདི་ད་ནཱ་བཙུགས་ནི་མེདཔ་ཅིག་སྦེ་ཡོད་དེ་གིས་འབད་རུང་གནམ་མེད་ས་མེད་འཇའ་ཤིག་ཏོག་ཏོ་སྦེ་མཇལ་ནི་སྦེ། མ་པ་ད་ཚོགས་ཁང་ལུ་ཤེས་རབ་ཀྱི་ར་ལས་ཟེར་ཞུ་ནི་སྦེ་ད་རང་གི་བསམ་འཆར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ག་ཨིནམ་སྦེ་ཁོང་ར་གི་ལས་འཛིན་རྩེ་གི་འོས་མི་འདི་གུ་ར་གཞི་འདི་གུ་བཞག་སྟེ་གིས་སྦེ་མ་གཞི་གིས་ད་ཁོང་ར་གི་བསམ་འཆར་བསྡུ་ལེན་འདི་མང་རབས་ཅིག་ར་གནང་ནུག་ལགས། ཨིནམ་ད་ལུ་ནཱ་བཀོད་ནི་རནམ་ད་ལུ་ད་ཁོང་གིས་སྦེ་ཡར་དངུལ་རྩིས་ལྷན་ཁག་བཀོད་མི་འདི་འདི་ཨིན་པས་ཟེར་ད་ག་དེ་སྦེ་ཨིན་ན་ད་མཇུག་བསྡུ་བཟུམ་ཅིག་སྦེ་མ་མཇལ། ཨ་ནི་འབདཝ་ད་ལུ་ཐེར་ཆེན་སྦེ་གནང་ནི་གི་དོན་ལུ་ད་ང་བཅས་ཁ་ཐུག་ལས་ཨ་ནི་མཇུག་གི་འདི་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་གྲོས་འདེབས་བཟུམ་ཅིག་སྦེ་མཇལ་ནི་ཨིན་པས་ཟེར་ཞུ་ནི་སྦེ་ལགས། ལགས་སོ་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། འཕྲོ་མཐུད་དེ་གིས་ར་ཏེ་པདྨ་དགའ་ཚལ་གྱི་ཆེ་མཐོ་ཅན་གྱི་འཐུས་མི་ཞུ་གནང་ལགས། གྲོས་འདེབས་དང་པ་འདི་ནང་ལུ་ལགས། ལགས་སོ། མི་རྗེ་བཀའ་དྲིན་ཆེ་ལགས། ཡང་བསྐྱར་གོ་སྐབས་གནང་མི་ལུ་ཐུང་ཀུ་ཅིག་ར་ཨིན་ལགས། ད་ཁག་ཆེཝ་འདི་ར་ལོ་རྒྱུས་ང་བཅས་ར་གི་པྲི་མི་ཡམ་ཨིན་རུང་གསན་ད་ཏེ་ཁེ་ཕན་ཐོབ་ནི་འདི་ཡང་གསན་ད་ཟེར་བའི་གི་ལོ་རྒྱུས་ཨིན་མས་ལགས། ད་རུང་ཨར་ཨའི་སི་པི་གི་ཁ་ཐུག་ལས་འཆར་གཞི་ལེགས་ཤོམ་སྦེ་བརྩམས་ཏེ་གིས་སྦེ་ཏེ་འབྲུག་རྒྱལ་ཉེན་སྲུང་འདི་གིས་གཞན་དེ་བཞིན་ང་བཅས་ར་གི་མི་སེར་ལེ་ཤ་ཕན་ཐོགས་ནི་སྦེ་སྡོད་ནུག་ལགས། ཁོ་ར་ཨར་ཨའི་སི་པི་ཡང་དཀའ་ངལ་མ་ཐོན་པར་མི་བཙུགས་མི་ཡང་ལེ་ཤ་འོང་ནི་མས་པ་ལགས། ཏེ་གནོད་པ་འདི་འབག་ན་ཨ་ནི་ཨིང་སྐད་ནང་ཞུ་བ་ཅིན་ཀལ་པི་རིཊ་འདི་རོགས་གཞུང་གི་ཁས་བླངས་གསལ་བསྒྲགས་གུ་ལུ་སྦེ་བཀལ་དོ་བཟུམ་ཅིག་སྦེ་གོ་བ་དེ་སྦེ་ལེན་ཡི་ཟེར་ཞུ་ནི་ལགས། ད་གཞུང་གི་ཁས་བླངས་གསལ་བསྒྲགས་ཀྱི་1050་གུ་ལུ་དམ་བཅའ་ཕུལ་ནི་ཨིན་ཟེར་བྱིན། དེ་ལས་མི་སེར་འདི་ཚུ་གིས་འབྲུག་རྒྱལ་འདི་ཚུ་ཡང་ འབྲུག་རྒྱལ་གཉེན་ཚོང་གི་སྲིད་བྱུས་འདི་ཚུ་ཉོ་ནི་ཡང་མཚམས་འཇོག་འབད་དེ་གིས་སྦེ་ཏེ་RICB ཁོ་ར་གིས་འབྲུག་རྒྱལ་གཉེན་ཚོང་གི་སྲིད་བྱུས་འདི་ཡང་ཏེ་ད་ལྟོ་ལེགས་ཤོམ་སྦེ་བཙོང་མ་ཚུགས་པར་གནོད་པ་སྦོམ་བཀལ་ནུག་ཟེར་ཞུ་ནི་ལགས། ནི་འབདཝ་ལས་བརྟེན་ཏེ་གིས་སྦེ་ད་ད་ལྟོ་གི་ཐད་ཀར་དུ་ནཱ་ལུ་ཞུ་བ་ཅིན་ཏེ་ང་བཅས་ར་གི་གནམ་མེད་ས་མེད་ར་ཨ་ནི་RICB གི་ཁ་ཐུག་ལས་ཨིན་ཏེ་གིས་འབད་རུང་ཚོགས་ཆུང་གི་ཁ་ཐུག་ལས་ཨིན་ཏེ་གིས་འབད་རུང་ད་ཐོབ་ནི་འདི་ཡང་ཁེ་ཕན་འདི་ཡང་ཏེ་10050འདི་ཉུང་ཤོས་ཅིག་སྦེ་ར་དེ་ལས་སམ་ཨ་ནི་པི་རི་མི་ཡམ་འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་མ་བཙུགས་ཏེ་གིས་འབད་རུང་མི་སེར་གྱིས་ཨ་ཙི་ཅིག་ཡར་བཙུགས་ཏེ་གིས་སྦེ་ཏེ་ཡར་ཐོབ་ནི་ཡོདཔ་ཅིག་འདི་ང་བཅས་ཀྱིས་བཟོ་དགོཔ་ཁག་ཆེ་ལགས། ཏེ་གཞུང་གིས་འདི་ཏེ་ད་ལྟོ་ཚུན་ཚོད་འདི་མ་པ་མི་མཛད་འོང་ཟེར་འདི་ཞུ་ནི་མེད། ད་ལྟོ་ཚུན་ཚོད་མཛད་ཞིནམ་ལས་ཙམ་ཅིག་ཤེས་ནི་མེད་པ་ལགས། ཏེ་ད་ལྟོ་ཚུན་ཚོད་འདི་ཏེ་ཨ་ནི་ཕན་ཐོགས་ནི་བ་ཏེ་གནོད་ནི་བཟུམ་ཅིག་སྦེ་ཡང་མཐོངམ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ཟེར་ཞུ་ནི། འཕྲོ་མཐུད་དེ་གིས་སྦེ་ར་ལྷུན་རྩེ་གི་ཆེ་བསྟོད་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས་མི་རྗེ་ཁྲི་འཛིན། ཏེ་ད་རིས་གནམ་མེད་ས་མེད་ཐད་ཀར་དུ་ལུ་ང་བཅས་འབྲུག་པའི་གི་མི་སེར་ཡོངས་ལུ་ཕན་ཐོགས་པའི་གི་གསུང་གྲོས་རྒྱས་ཤིང་རྒྱས་པ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ལྟོ་དོན་ཚན་ལྔ་པའི་གི་དང་པ་ནང་ལུ་ཨིན་པ་ཅིན་ཏེ་ད་མ་པ་ཐོབ་ནི་ཡོད་པ་ཅིན་འདི་ཏེ་མང་སུ་ཅིག་ར་དགའ་ཟེར་ཞུ་ནི་སྦེ་ག་ར་ཨིན་རུང་ཏེ་སྤྲོད་ནི་འདི་གུ་ལྷོད་པའི་སྒང་ལས་ཉུང་སུ་ཅིག་ར་དགའ་ཟེར། ཨིན་ཏེ་ར་འབད་རུང་སྤྱིར་བཏང་གི་ཧ་གོ་སྟེ་གིས་སྦེ་བལྟ་བ་ཅིན་ཏེ་ད་ཡོདཔ་དང་མེདཔ་ཡོད་མི་འདི་ཚུ་གིས་ག་དེ་སྦེ་སྤྲོད་ཚུགས་མི་འོང་ཟེར་མནོཝ་མས་ལགས། མེད་མི་འདི་ཚུ་ཏི་རུ་50གི་ནང་སྡོད་མི་ཏེ་ང་ར་གཞུང་གཡོག་རྐྱབ་སྟེ་རྫོང་ཁག་དང་རྒེད་འོག་ནང་ལུ་ཕར་སྡོདཔ་ད་ལུ་གནས་སྟངས་ཅིག་ག་དེ་སྦེ་བྱུངམ་སྨོ་ཟེར་བ་ཅིན་ཁྲལ་བསྡུ་ནི་གི་ལམ་ལུགས་འདི་ཚུ་ཟླ་ངོ་འདི་ཚུ་ཧ་ལམ་གཅིག་ཁར་ཚར་གཅིག་སྦེ་ཚུད་པའི་སྒང་ལས་ས་ཁྲལ་ཁང་ཁྲལ་མེ་ཁྲལ་མི་ཁྲལ་འདི་ཚུ་ག་ར་གཅིག་ཁར་སྦེ་ཚུད་པའི་སྒང་ལས་ཏེ་མི་སེར་ཉམ་ཆུང་འདི་ཚུ་དཀའཝ་སྤྱད་ས་མཇལ་ཡི་ཟེར། ད་ཨ་ནི་འབདཝ་ད་ལུ་སེམས་དགོཔ་མིན་འདུག་ག་ཟེར་བ་ཅིན་ཐད་རི་བ་རི་སེམས་དགོཔ་འདི་དུམ་གྲ་ཅིག་འདི་ཡོད་ར་ཡོདཔ་སྦེ་ཐོས་འདུག་ལགས། གནས་སྟངས་དང་འཁྲིལཝ་ད་ལུ་རྒྱལ་ཁབ་ཀྱི་ད་ཨ་ནི་འབདཝ་ད་ལུ་100150ཨིན་པ་ཅིན་ང་གིས་འདི་ཨ་ཙི་ཐོབ་མི་དྲག་པས་ག་ཟེར། ཏེ་ང་ར་གི་བསམ་འཆར་ཨིན་པ་ཅིན་ཏེ་ཡང་ཅིན་འབདན་50000ཐོབ་ནི་ཅིག་ཡོད། ཡང་ཅིན་70000ཅིག་ཐོབ་ནི་ཡོད་པ་ཅིན་50000འདི་ཨིན་པ་ཅིན་ཏེ་ད་སྒེར་གྱི་ཁ་ཐུག་ལས་145དེ་ཅིག་ཨིན་མས། གཞུང་གི་ཁ་ཐུག་ལས་180དེ་ཅིག་ཨིན་མས། ཏེ་70000གུ་བསལ་བ་ཅིན་ང་བཅས་ར་མི་སེར་གྱི་ཁ་ཐུག་ལས་ཏི་རུ་200ལྷགཔ་ཅིག་ཨིན་མས། གཞུང་གི་ཁ་ཐུག་ལས་255དེ་ཅིག་ཨིན་པས་ལགས། ཏེ་ཨ་ནི་བཟུམ་ཅིག་ནང་ཨིན་པ་ཅིན་ཕར་ ལགས་ལགས། ད་ད་ལྟོ་ཏེ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་གི་ཆུ་ཚོད་4དང་སྐར་མ་59བརྡུང་སྟེ་གིས་སྦེ་ལྷོད་ཡོད་ཟེར་ཞུ་ནི་ལགས། དེ་འབདཝ་ལས་ཏེ་ཆུ་ཚོད་5གི་གནས་ཚུལ་ཞུ་རན་པ་ལུ་ཏེ་དུས་ཡུན་སྐར་མ་1ར་མེད། དེ་འབདཝ་ལས་གནས་ཚུལ་ཞུ་ནི་གི་དོན་ལུ་བར་མཚམས་ཅིག་ལེན་དོ་ཟེར་ཞུ་ནི་ལགས། ཏེ་ད་མ་ཆུ་ཚོད་5གི་གནས་ཚུལ་འདི་ཞུ་ཚར་ཞིནམ་ལས་ཏེ་ད་རིས་ཀྱི་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་ཡོད་མི་འདི་འཕྲོ་མཐུད་དེ་ར་གསན་ཚུགས་ཟེར་ཞུ་ནི་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལེགས་ཕྱི་རྒྱལ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ར་ཡར་སེང་འགྱོ་སྟེ་ཡོདཔ་ཨིན་མས། བེས་ཀོབ་ཚེས་10ཟེར་མི་གློག་བརྙན་གྱི་དུས་སྟོན་ལས་རིམ་ནང་སྤ་རོ་FC ཨ་ཤརཌ་ཌྲིམ་དང་དོན་ཟེར་མི་གློག་བརྙན་གཉིས་ཀྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། འབྲུག་ལས་ཕྱི་རྒྱལ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་འཛམ་གླིང་དངུལ་ཁང་གིས་འབྲུག་གི་ཡར་རྒྱས་སྙན་ཞུ་དང་འཁྲིལ་བ་ཅིན་གནས་སྤོ་འགྱོ་མི་འདི་སྤྱི་ལོ་2021ལས་2024གི་བར་ན་ལོག་ལྟབ་ཀྱིས་ཡར་སེང་སོང་ཡོདཔ་སྦེ་བཀོད་ནུག། དེ་གི་ནང་ལས་ཡང་མང་ཤོས་ར་ན་གཞོན་དང་ཞི་གཡོགཔ་ཚུ་འགྱོ་དོ་ཡོདཔ་ཨིན་མས། ཏེ་གནད་དོན་འདི་ལས་བརྟེན་མི་མང་ཞབས་ཏོག་བྱིན་ནི་ནང་ཐོ་ཕོག་དོ་ཡོདཔ་ཨིན་མས། སྙན་ཞུ་འདི་ནང་གནད་དོན་ག་ཅི་ལས་བརྟེན་ཨིན་ན་དང་དེ་གི་གདོང་ལེན་དེ་ལས་ཉེན་ཁ་ཚུ་ཡོད་མི་དང་བསྟུན་དེ་ཚུ་གདོང་ལེན་འབད་ནི་གི་དོན་ལུ་ཐབས་ལམ་ཚུ་ཡང་རྒྱབ་སྣོན་འབདཝ་ཨིན་མས། དེ་གི་སྐོར་ལས་ཕུརབ་རྡོ་རྗེ་གིས་སྙན་ཞུ་འབད་མི་ནང་། སྙན་ཞུ་དང་འཁྲིལཝ་ད་འབྲུག་མི་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་འགྱོ་མི་འདི་སྤྱི་ལོ་2015ལས་ཡར་སེང་འགྱོ་ནི་འགོ་བཙུགས་ཡོདཔ་ད་སྤྱི་ལོ་2021ལུ་12000ལྷགཔ་ཅིག་འབད་ས་ལས་སྤྱི་ལོ་2024ལུ་25000ལྷགཔ་ཅིག་ལུ་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་ནད་ཡམས་མ་ཐོན་པའི་ཧེ་མ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་ཟླ་རིམ་བཞིན་དུ་འབྲུག་མི་ཕྱི་རྒྱལ་ལུ་འགྱོ་མི་500་དེ་ཅིག་འབད་ས་ལས་སྤྱི་ལོ་2023འགོ་བཙུགས་ཁམས་ཅིག་ལུ་5000ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་ཨིན་མས། དེ་ཚུ་གི་གྲས་ལས་མང་ཤོས་ར་འབྲུག་པའི་ན་གཞོན་དང་ཤེས་ཡོན་ཡོད་མི་ཨིནམ་ད་བརྒྱ་ཆ་ལས་53ལྷགཔ་ཅིག་མཐོ་རིམ་ཤེས་ཚད་ཡོད་མི་དང་བརྒྱ་ཆ་ལས་49ཤེས་ཡོདཔ་ཚུ་ཨིནམ་སྦེ་བཀོད་ནུག། ཏེ་ཤེས་རིག་ལས་སྡེ་ལས་ཕྱི་རྒྱལ་ལུ་འགྱོ་མི་བརྒྱ་ཆ་25ཡོདཔ་ད་ན་ཧིང་དགོངས་ཞུ་འབད་མི་ཚུ་གི་གྲས་ལས་བརྒྱ་ཆ་70མ་ལངམ་ཅིག་ཤེས་རིག་དང་གསོ་བའི་ལས་སྡེ་ནང་ལས་ཡོདཔ་སྦེ་ཨིན་མས། དེ་གིས་སྦེ་འཛམ་གླིང་དངུལ་ཁང་གིས་ཤེས་རིག་དང་གསོ་བའི་ལས་སྡེ་ལས་རིག་རྩལ་དང་ཉམས་མྱོང་ཡོད་མི་མང་ཤོས་ཅིག་ར་ཕྱི་རྒྱལ་ལུ་འགྱོ་མི་དེ་གིས་འབྲུག་ལུ་མི་མང་ཞབས་ཏོག་བྱིན་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་དེ་སྦེ་ཕྱི་རྒྱལ་ལུ་འགྱོ་མི་གནད་དོན་གཙོ་བོ་ཅིག་སྒེར་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཚད་ཅིག་ལས་མེད་མི་དང་མི་མང་ལས་སྡེ་ཚུ་ནང་ལཱ་གཡོག་གི་གནས་སྟངས་སྐྱོ་དྲགས་སྦེ་ཡོད་མི་དང་འོང་འབབ་མེད་མི་དེ་བཟུམ་སྦེ་ཤེས་ཡོན་ཡར་དྲག་བཏང་ནི་གི་གོ་སྐབས་མེད་ནི་དེ་གིས་ཨིནམ་སྦེ་བཀོད་ནུག། ཨིན་རུང་ཕྱི་རྒྱལ་ལུ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་ཁར་ཤེས་ཡོན་གྱི་གོ་སྐབས་དང་ཨོསི་ཊྲེ་ལི་ཡ་བཟུམ་གྱི་རྒྱལ་ཁབ་ཚུ་ནང་ལུ་སྤྱོད་ཐམ་གྱི་སྲིད་བྱུས་འདི་སྟབས་བདེ་ཏོག་ཏོ་སྦེ་ཡོད་མི་ལུ་བརྟེན་འབྲུག་མི་ཚུ་ཕྱི་རྒྱལ་ལུ་གནས་སྤོ་འགྱོཝ་མས་ཟེར་ཨིན་མས། ཏེ་འཛམ་གླིང་དངུལ་ཁང་གིས་འབད་བ་ཅིན་འབྲུག་ལུ་སྒེར་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཚུ་ལེགས་ཤོམ་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། ད་རུང་སྙན་ཞུ་ནང་ལཱ་འབད་སའི་ས་གོ་ནང་གནས་སྟངས་ལེགས་ཤོམ་སྦེ་བཟོ་དགོ་པའི་ཁར་ཞི་གཡོགཔ་དཔེ་འབད་བ་ཅིན་གསོ་བ་དང་ཤེས་རིག་གི་ལས་སྡེ་ཚུ་ནང་འཐུས་ཀྱི་ཐོབ་ལམ་ཡར་སེང་འབད་ནི་དང་གཞི་རྟེན་མཐུན་རྐྱེན་ཡར་དྲག་བཏང་ནི་དེ་ལས་རིག་རྩལ་གྱི་སྦྱོང་བརྡར་ཚུ་ཡང་བྱིན་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ཤེས་ཡོན་འཕྲོ་མཐུད་ལྷབ་ནི་གི་གདམ་ཁ་ཚུ་ཡང་བྱིན་དགོཔ་འདུག་ཟེར་བཀོད་ནུག། ཏེ་སྙན་ཞུ་གསར་བཏོན་འབད་ས་ལུ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་འབྲུག་ལུ་ལཱ་འབད་སའི་ས་ཁོངས་སྟབས་བདེ་ཏོག་ཏོ་དང་དངུལ་ཕོགས་ཀྱི་ཐོབ་ལམ་ཚུ་ཡར་དྲག་འབད་དགོཔ་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལོ་ངོ་བཅུ་ཕྲག་ལས་བཅད་དེ་དར་དཀར་ན་རྫོང་ཁག་གཙང་ཁ་རྒེད་འོག་བ་བི་ཐང་གཡུས་ཚན་གྱི་མི་སེར་ཚུ་ལུ་འཐུང་ཆུ་ལངམ་སྦེ་མ་ཐོབ་པའི་དཀའ་ངལ་ཐོན་ཐོནམ་ས་ཡོདཔ་ད་དེ་ལས་བརྟེན་དུས་རྒྱུན་གྱི་ལཱ་ཚུ་འབདཝ་ད་སྟབས་མ་བདེཝ་ཐོན་དོ་ནུག། ཏེ་མི་སེར་ཚུ་གིས་འབད་བ་ཅིན་མི་རློབས་ཡར་སེང་འགྱོ་མི་དང་བསྟུན་ད་རེས་ལྷོད་མི་ཆུའི་རྐ་འདི་སྐམ་མི་འགྱོ་ག་མནོ་བའི་ཚ་གྱང་ཡོདཔ་ལས་རྒེད་འོག་བདག་སྐྱོང་གིས་ཐབས་ལམ་ཚུ་ག་དེ་མགྱོགས་མགྱོགས་བཏོན་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་ཆུ་འདི་ཇ་རྫིང་ནང་བསགས་བཞག་དོ་ཡོདཔ་ད་ལ་ལུ་གིས་འཐུང་ཆུ་མེད་པའི་སྐབས་ཆར་ཆུ་བཟེད་དེ་འཐུང་དོ་ཡོདཔ་ཨིན་མས། ཏེ་འཐུང་ཆུ་མ་ལངམ་པའི་སྒང་ལས་ཆར་ཆུ་ལུ་བརྟེན་སྡོད་དགོཔ་ལས་དུས་ཅི་ཆརཔ་ཧ་སུ་ཅིག་སྦེ་རྐྱབ་མི་དེ་གིས་གནས་སྐབས་ཅིག་གི་དོན་ལུ་ཕན་ཐོགས་ཏེ་འདུག། ལོ་ངོ་བཅུ་ཕྲག་གཉིས་དེ་ཅིག་གི་ཧེ་མ་ལས་རྐྱབ་ཡོད་མི་ད་ལྟོའི་ཆུ་རྐ་འདི་ཉམས་བཅོས་དུམ་གྲ་རེ་འབད་དེ་ཡོད་རུང་ས་གནས་འདི་ཁར་གཞིས་ཆགས་མི་ཡར་སེང་འགྱོ་མི་དང་ཆུའི་རྐ་འདི་སྐམ་དོ་ཡོད་མི་ལུ་བརྟེན་འཐུང་ཆུ་ཚུ་ལངམ་སྦེ་ཐོབ་མ་ཚུགས་པར་འདུག། ཏེ་ཆུ་ལངམ་སྦེ་མེད་ནི་དེ་གིས་བཞེས་སྒོ་འབད་ནི་དང་གཙང་སྦྲ་ཚུ་ཡང་བཏོན་མི་ཚུགས་པས་ཟེར་བཤད་ཅི། མི་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཚོད་བསྲེ་དང་ཤིང་འབྲས་ཀྱི་ལཱ་བྱ་སྦོམ་སྦེ་འབད་ནི་དང་འདོད་ཡོད་རུང་ཆུ་ལངམ་སྦེ་མེདཔ་ལས་འབད་མི་ཚུགས་པས་ཟེར་ཨིན་མས། ད་རེས་ཁོང་ཆ་ཁྱབ་ཀྱི་ཚོད་བསྲེ་ཚུ་ཁོང་ར་ལངམ་ཅིག་གི་ལཱ་འབདཝ་ཨིན་མས། གཙང་ཁ་རྒཔོ་གིས་སླབ་མིའི་ནང་དཀའ་ངལ་འདི་སེལ་ནི་གི་དོན་ལུ་འཐུང་ཆུ་བརྟན་ཏོག་ཏོ་སྦེ་བཟོ་ནི་གི་ལཱ་ཚུ་མགྱོགས་པ་ར་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། ཏེ་ལཱ་འདི་མཇུག་བསྡུ་མ་ཚུགས་ཚུན་ཚོད་ས་གནས་འདི་ཁའི་མི་སེར་ཚུ་ལུ་འཐུང་ཆུ་མ་ལངམ་པའི་དཀའ་ངལ་ཐོན་ཐོནམ་ས་སྡོད་དགོ་ནི་ཨིན་མས། བེསི་ཀོབ་ཚེས་10ཟེར་མི་གློག་བརྙན་གྱི་དུས་སྟོན་ལས་རིམ་ནང་སྤ་རོ་FC་A Shared Dream དང་དོན་ཟེར་མི་གློག་བརྙན་གཉིས་ཀྱིས་རྒྱལ་ཁ་ཐོབ་ནུག། ཏེ་གློག་བརྙན་གྱི་འགྲན་བསྡུར་ལས་རིམ་འདི་ནང་སྲུང་དང་མངོན་གསལ་གློག་བརྙན་བསྡོམས་16གིས་དོ་འགྲན་འབད་ཡོདཔ་ཨིན་མས། ཉིནམ་བཞི་གི་ལས་རིམ་འདི་ཁ་ཙ་གསོལ་རས་ཚུ་བྱིན་ཏེ་མཇུག་བསྡུ་ཡོདཔ་ད་དེ་ཁར་གློག་བརྙན་བཟོ་སྐྲུན་པ་དང་གཞུང་གི་འགོ་དཔོན་དེ་ལས་འཁྲབ་རྩེདཔ་དང་གློག་བརྙན་ནང་སྤྲོ་བ་ཡོད་མི་ཚུ་གིས་གྲལ་ཁར་གཏོགས་ནུག། རང་སོའི་རིག་པ་གཡོག་བཀོལ་ཏེ་སྲུང་བརྩམས་ཞིནམ་ལས་གློག་བརྙན་བཟོ་སྐྲུན་འབད་མི་གི་དབྱེ་ཁག་ནང་ལྷ་དབང་བློ་གྲོས་ཀྱིས་བཟོ་སྐྲུན་འབད་ཡོད་པའི་གློག་བརྙན་དོན་ཟེར་མི་གིས་གོལ་ཌེན་ཁ་དར་ཟེར་ཨང་དང་པ་ཐོན་ནུག། གློག་བརྙན་འདི་རང་སོའི་མི་ཚེ་ནང་འདྲོག་བྱེལ་དང་འཚེར་སྣང་སྐྱེས་ཏེ་ལཱ་འབད་མ་ནུམ་པར་སྡོད་དོ་ཡོད་མི་ཚུ་གི་སྐོར་ལས་བཟོ་ཡོདཔ་ཨིན་མས། དེ་ལས་མངོན་གསལ་གློག་བརྙན་གྱི་དབྱེ་ཁག་ནང་སུ་རཱཇ་བྷ་ཊ་རའི་གིས་བཟོ་ཡོད་མི་སྤ་རོ་FC་A Shared Dream ཟེར་མི་གིས་ཨང་དང་པ་ཐོན་ནུག། ཏེ་མངོན་གསལ་གློག་བརྙན་འདི་སྤ་རོ་FC་འདི་འབྲུག་ལུ་རྐང་རྩེད་སྡེ་ཚན་དྲག་ཤོས་ཅིག་སྦེ་འགྱོ་ཚུགས་མི་འདི་ལཱ་བརྩོན་ཤུགས་བསྐྱེད་དེ་འབད་བའི་གྲུབ་འབྲས་ཨིན་པའི་སྐོར་ལས་བཟོ་ཡོདཔ་ཨིན་མས། འགྲན་བསྡུར་འདི་ནང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་བདུན་ཡོད་ས་ལས་བསྟན་འཛིན་ཚེ་དབྱངས་ཀྱིས་བཟོ་ཡོད་མི་ཊེན་སི་པེ་རེན་སི་ཟེར་ཕོ་མོའི་དབྱེ་བ་གི་སྐོར་ལས་སྟོན་མི་མངོན་གསལ་གློག་བརྙན་འདི་གིས་ཨང་གཉིས་པ་ཐོན་ནུག། རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་སྟོང་ཕྲག་20ལས་50གི་བར་ན་བྱིན་ནུག། ཏེ་དུས་ཅི་གི་བེསི་ཀོབ་ཚེས་10གི་ལས་རིམ་ནང་གྲལ་ཁར་གཏོགས་མི་མང་ཤོས་ར་ན་གཞོན་ཚུ་འབདཝ་ལས་ཤུལ་ལས་དེ་བ་ལྷག་པའི་གློག་བརྙན་བཟོ་སྐྲུན་འབད་དེ་རྒྱལ་ཁབ་ནང་གློག་བརྙན་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། གནས་ཚུལ་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ལོག་སྟེ་ར་ཚར་ཞུ་གེ། འབྲུག་ལས་ཕྱི་རྒྱལ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ཡོདཔ་ཨིན་མས། བེསི་ཀོབ་ཚེས་10ཟེར་མི་གློག་བརྙན་གྱི་དུས་སྟོན་ལས་རིམ་ནང་སྤ་རོ་FC་A Shared Dream དང་དོན་ཟེར་མི་གློག་བརྙན་གཉིས་ཀྱིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྟག་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་5་གི་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་གི་རྒྱབ་ལས་མི་མང་གསལ་བསྒྲགས་ཁག་དག་པ་ཅིག་ཡོད་མི་འདི་གསན་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལ་གནས་ཚུལ་ཞུ་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་5་པའི་སྤྱི་ཚེས་29་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་དང་ཡང་ཅིན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་འཚོལ་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་ཐོ་བཀོད་ཡོད་པའི་ལས་སྡེ་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལས་གཡོག་འཚོལ་དགོ་ཟེར་ཨིན་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་འདོགས་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33་7888 དེ་ལས་33་7887 དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་5་གི་གནས་ཚུལ་དང་གནམ་བཟང་ངན་དེ་ལས་མི་མང་གསལ་བསྒྲགས་ཚུ་དེ་ཅིག་སྦེ་ཞུ་ཚར་ཡི་ལགས། ད་ད་རིས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གྲོང་གསེབ་ཚེ་སྲོག་ཉེན་བཅོལ་གུ་ཏེ་བསྐྱར་ཞིབ་སྙན་ཞུའི་གསུང་གྲོས་གནང་ཡོད་མི་འདི་ཏེ་འཕྲོ་མཐུད་དེ་ར་ཕུལ་གེ་གསན་གནང་ལགས། སྤྲོད་མི་གིས་ཡང་སྡུག་བསྔལ་དུམ་གྲ་ཅིག་ཕོག་སྟེ་ར་འབད་རུང་སྤྲོད་ཚུགསཔ་ཅིག། ད་ཁག་ཆེ་ཤོས་འདི་གཞུང་གིས་གནང་མི་འདི་གིས་གནང་མི་འདི་བང་མཛོད་ཅིག་འབད་བ་ལས་བརྟེན་ལེན་མི་འདི་ཏེ་བརྒྱ་ཅིག་འབད་བ་ལས་བརྟེན་ཏེ་གིས་སྦེ་ག་དེ་སྦེ་གནང་ཚུགས་འོང་ག་ཟེར། རྩ་བ་ཁག་ཆེ་ཤོས་ཅིག་འདི་རྒྱལ་ཡོངས་ཚོགས་སྡེ་གི་གྲོས་འདེབས་འདི་ནང་ལས་འགྱོ་བའི་སྒང་ལས་མི་སེར་ལུ་ཐད་ཀར་དུ་ལུ་ཕན་ཐོགས་ཚུགསཔ་ཅིག་ནང་ལུ་འགྱོ་བ་ཅིན་ཕན་མི་ཐོགས་པས་ག་ཟེར། གནམ་མེད་ས་མེད་ཡར་ལས་ཡར་སེང་། དེ་ལས་ཏེ་ང་བཅས་ར་གི་དང་ལེན་འབད་བའི་གི་ནམ་དུས་འདི་ལུ་ཏེ་དཀའ་ངལ་གཅིག་གུ་གཅིག་བརྩེགས་ཏེ་སྦེ་འགྱོ་བ་ཅིན་ཏེ་མི་སེར་ལུ་ཐད་ཀར་དུ་ལུ་ཕན་མི་ཐོགས་ནི་མས་ཟེར། དེ་འབད་བ་ལས་བརྟེན་ཏེ་ང་ར་གི་ཁ་ཐུག་ལས་འདི་ཏེ་སྟོང་ཕྲག་50་དང་70་ཅིག་ནང་ལུ་མ་སེང་ག་ཟེར་བ་ཅིན་ཧེ་མ་བ་ལྷགཔ་ད་ལུ་ཏེ་ལོག་ལྟབ་ཀྱི་སེམས་ཅིག་འོང་ནི་ཨིན་པས་ཟེར། གཉིས་པ་སོངམ་ད་ལུ་འཕྲོ་མཐུད་དེ་གིས་སྦེ་ར་ལོ་ངོ་གཉིས་པ་འདི་ཞུ་ད་པ་ཅིན་ཟེར་ལགས། ཏེ་ད་ གྲོས་འདེབས་གཉིས་པ་འདི་ཡ་ལགས། ཐུགས་བདེན་ལགས། གྲོས་འདེབས་གཉིས་པ་འདི་ལྟ་མ་གོ་སྐབས་ཕུལ་གེ་ལགས། ལགས་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་ལྟོ་འཐུས་མི་གིས་ཐད་ཀར་དུ་ཏེ་གྲོས་འདེབས་དང་པ་ནང་ར་ད་གསུང་གྲོས་གནང་མི་འདི་ལུ་ལགས། ད་འཕྲོ་མཐུད་དེ་གིས་སྦེ་ར་ཏེ་ད་སྤ་རོ་གི་ཆེ་བསྟོད་ཅན་གྱི་འཐུས་མི་ལུ་ཕུལ་གེ་ལགས། ད་ནཱ་བུ་གིས་འབད་རུང་མདོར་བསྡུས་ཅིག་སྦེ་བཞག་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ་ལགས། མི་རྗེ་ཁྲི་འཛིན་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ཨ་ནི་འདི་ཁག་ཆེཝ་ལས་བརྟེན་ཏེ་ཏེ་ད་མ་ཤེས་ལགས། མདོར་བསྡུས་སྦེ་སོ་སོ་གུ་ཨ་ཙི་ཅིག་གིས་བསུ་བའི་འབྱུང་ངོ་ཟེར་མི་ཤེས་ལགས། ད་ཨ་ཙི་ཨ་ནི་སྦེ་ཐུགས་ཀྱི་གཟིགས་པ་བཞེས་དགོ་ལགས། ད་མ་པ་འདི་ང་ར་ད་ཅི་ཞུ་ཡི་ལགས། སྤྱིར་བཏང་གི་བསམ་འཆར་ནང་ཨ་ནི་འདི་རུང་གཞུང་གི་ཏེ་དམ་བཅའ་ཅིག་ཟེར་ཞུ་འབད་ནི་ཏེ་རུང་ད་ཅི་ཚོགས་ཆུང་གི་ཁ་ཐུག་ལས་རུང་ང་ལུ་ལན་གསལ་གནང་དེས་ལགས། ཏེ་རུང་ནི་སྤྱིར་བཏང་ང་ར་གིས་ཤེས་ལགས་ནི། ང་བཅས་གནམ་ལོ་2023་གི་དབྱིན་ཟླ་9་པའི་ནང་ང་བཅས་བཙག་འཐུ་གྲུབ་ནཱ་འབད་འབད་ནི། ཏེ་ང་བཅས་འདི་ཤུལ་ལས་ང་བཅས་ཕར་སྤ་རོ་ལུ་ང་བཅས་ཞལ་འཛོམས་ཚོགས་ལོ་ལྔ་གི་ནངས་པ་འཆར་གཞི་བཟོ་བའི་སྐབས་ལུ་ང་བཅས་ཨ་ནི་ཅིག་ཨ་ནི་ཐོན་ཐོནམ་ཨིན་པས་ལགས། འདི་ག་འདི་ད་རེས་གཞུང་དབུ་མ་བརྙེས་ཟེར་ཞུ་ནི། འདི་ག་ར་གིས་མཁྱེན་ཟེར་ཞུ་ནི་ལགས། ཨིན་དེ་འབད་ཟེར་རུང་ང་བཅས་ཧེ་མ་བསྐྱར་ཞིབ་འདི་ང་བཅས་འཆར་གཞི་འདི་ཧེ་མ་བརྩམས། ཏེ་ད་རེས་ཀྱི་བསྐྱར་ཞིབ་འདི་ད་རེས་དུས་ཅི་འབད་ད་པ་ལགས། ད་དུས་ཅི་འབད་དགོཔ་ལས་ད་རེས་གཞུང་འདི་དབུ་བརྙེས་སྦེ་ལོ་ཕྱེད་དང་གཉིས་ལང་མ་ལང་ཅིག་ཡར་སོ་ཡི་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རེས་གཞུང་གི་ཁས་བླངས་གསལ་བསྒྲགས་ནང་ཁས་བླངས་དམ་བཅའ་སྦེ་ཕུལ་སྦེ་ཡོདཔ་ན་འདི་ ང་རའི་ཁ་ཐུག་ལས་འདི་ད་ཅི་ཨ་ནི་སྦེ་ཞུ་ཞུཝ་ཨིན་ལགས། རོགས་གཞུང་གི་ཁ་ཐུག་ལས་1འབུམ་50་འདི་ཕུལ་གེ་ཁོང་གིས་གནང་ནི་ཨིན་ཟེར་མནོ་སྟེ་ང་བཅས་ཀྱི་ཁ་ཐུག་ལས་འབད་རུང་ཏེ་ཉུང་མཐའ་འདི་ད་ནི་གུ་ལས་འབུམ་གཉིས་བཀལ་ཚུགས་པ་ཅིན་གནམ་མེད་ས་མེད་རབ་མས་ལགས། ཏེ་འབུམ་གཉིས་བཀལ་མ་ཚུགས་ན་ལས་གཅིག་དང་50་འདི་ཏེ་ང་བཅས་ཁ་ཐུག་ལས་བཞག་དགོཔ་མེན་པ་ག་ཟེར་ང་རའི་ཁ་ཐུག་ལས་ནཱ་ཐད་ཀར་དུ་ཨ་ནཱ་བཙུགས་དགོ་པའི་ཁག་ཆེ་ལགས། ག་ཅི་སྨོ་ཟེར་ནཱ་ལུ་ད་ལྟོ་ཡར་སེང་གོ་སྦེ་ཟེར་རྐྱངམ་ཅིག་འདུག་པ་ལགས། དེ་ལས་ད་ཅི་ནཱ་ང་བཅས་གོང་ལུ་ཆ་རོགས་ལ་ལུ་གིས་ཞུ་དེས། དེ་ལས་RICB་ཁ་ཐུག་ལས་ཡར་དངུལ་རྩིས་ལྷན་ཁག་ལུ་ཁོང་གི་ཁ་ཐུག་ལས་གྲོས་འདེབས་ཅིག་ཕུལ་ཕུལ་གྱི་རྐྱངམ་ཅིག་ཨ་ནི་ཅིག་ཁྲི་ཐམ་ཅིག་ནཱ་བཀལ་འདུག་ལགས། ད་དཔེར་ན་sum insured་70་ཏེ་ཨ་ནི་སྟོང་ཕྲག་70་འབད་བ་ཅིན་ཨ་ནི་ཅིག་ཕོག་ནི་མས་ཟེར། ཏེ་འབུམ་གཅིག་འབད་བ་ཅིན་ཨ་ནི་ཅིག་ཟེར་ནི་ཏེ་ཁོང་གི་ཁ་ཐུག་ལས་ཡར་ཁོང་གི་ཁ་ཐུག་ལས་ནེམ་ཅིག་སྦེ་པོ་རོ་ཇེཀཊ་པོརོ་པོ་སཱལ་ཟེར་བཟུམ་ཅིག་སྦེ་ཨ་ནི་ཕུལ་ཕུལཝ་མས་པ་ལགས་གཞུང་ལུ། ད་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྐབས་ལུ་རོགས་གཞུང་གི་ཁ་ཐུག་ལས་ད་ལྟོ་སྐབས་སུ་བབས་པའི་གཞུང་འདི་དབུ་བརྙེས་སྦེ་འོང་ཞིནམ་ལས་ཁོང་གི་ཁ་ཐུག་ལས་ཁས་བླངས་དང་དམ་བཅའ་སྦེ་ཕུལ་འབད་ཞིནམ་ལས་ད་ནི་གནང་མི་འདི་ང་རའི་ཁ་ཐུག་ལས་འབད་བ་ཅིན་ང་བཅས་ད་རིས་ནངས་པ་གྲོས་འདེབས་འདི་ང་བཅས་ཀྱིས་གཅིག་དང་འབུམ་འདི་ཉུང་མཐའ་ར་གཅིག་དང་འབུམ་50་འདི་ང་བཅས་ཀྱིས་ང་བཅས་ར་ཐད་ཀར་དུ་ནཱ་བཙུགས་ད་པ་ཅིན་ག་དེ་སྦེ་འཚམས་པས་ག་ཟེར་འདི་འདི་ང་རའི་ཁ་ཐུག་ལས་འབད་དེ་སྦེ་ར་བཙུགས་དགོཔ་འདུག་ཟེར་ཞུ་ནི་ལགས། ཏེ་ཐད་ཀར་དུ་དེ་ལས་ཨ་ནི་ང་བཅས་པི་རི་མི་ཡམ་ལགས་མི་སེར་གྱི་འཐུས་ཀྱི་སྟེང་ཁར་ཐད་ཀར་ལྷོདཔ་ད་ང་བཅས་ཁ་ཐུག་ལས་ང་ར་འབད་བ་ཅིན་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཨ་ནི་ཅིག་བརྒྱ་ཆ་ལས་45ལགས་55ཟེར་ང་བཅས་ཀྱིས་བཟོ་དགོཔ་ཅིག་ང་ར་འདི་མ་བརྗེད་ཟེར་ཞུ་ནི་ལགས། ཨ་ནི་ག་ཅི་སྨོ་ཟེར་བ་ཅིན་ཁོང་གི་ཁས་བླངས་དམ་བཅའ་ནང་ཚུད་ཟེར་ནི་དེ་གིས། མ་ཚུད་པ་ཅིན་ང་བཅས་ནཱ་ལས་གྲོས་འདེབས་ནང་ཧིང་སངས་ས་སྦེ་འབྲི་དགོཔ་ཁག་ཆེ་བས་ལགས། ད་རུང་གཞུང་གི་ཁ་ཐུག་ལས་ཡར་ལས་ཐག་བཏོག་ས་ནུག་པ་ལགས། གཅིག་གིས་འདི་ཐད་ཀར་དུ་ཁོང་རའི་ད་ཅི་ནཱ་ཤེས་རྟོགས་ནང་མཇལ་ཡི་ལགས། ང་བཅས་ཀྱིས་རོགས་མི་སེར་ལས་87སྦེ་ར་བཞག་ནི་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་མི་སེར་ལས་87སྦེ་བཞག་ནི་ཟེར་གཞུང་གིས་གསུངས་ས་ནུག་ཟེར། ད་རུང་ང་བཅས་ནི་གུ་ཏེ་ཡར་བཀལ་དགོ་པས་ཟེར་ཞུ་ད་པ་ཅིན་ག་དེ་སྦེ་འབྱུང་ག་ཟེར་གོ་བ་འདི་ག་དེ་སྦེ་ལེན་འོང་ག་ཟེར་ང་རའི་ཁ་ཐུག་ལས་ཚ་གྱང་ལང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་འབདན་རབ་བྱུང་ཚུགས་པ་ཅིན་ང་བཅས་གཅིག་དང་འབུམ་50་བཀལ། ཏེ་རོགས་འདི་ང་བཅས་ཀྱི་ཐད་ཁར་མི་སེར་གྱི་ཁ་ཐུག་ལས་བཙུགས་ནི་འདི་རོགས་ཧེ་མ་གི་སྦེ་ར་བཞག། ཡང་ཅིན་རོགས་གཞུང་ལུ་བཞག་ད་པ་ཅིན་ག་དེ་སྦེ་འཚམས་པས་ག་ཟེར་ཨ་ནི་ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། འཕྲོ་མཐུད་དེ་གི་སྦེ་ར་ད་རུང་ནཱ་ལས་འཐུས་མི་གསུམ་ཡོད། ད་ཨ་ནི་གསུམ་གྱིས་ཏེ་ད་གོ་སྐབས་ཕུལ་སྦེ་ད་འདི་གི་ཐག་བཅད་གེ་ཟེར་ཞུ་ནི་ལགས། གཞལམ་སྒང་གི་ཆེ་བསྟོད་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ལགས་ལགས། མི་རྗེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་ང་བཅས་ཀྱི་གྲོས་འདེབས་དང་པ་འདི་ད་ང་གིས་འབད་བ་ཅིན་འདི་ད་ང་བཅས་ཀྱི་ད་ལྟོ་ཚུན་ཚོད་གསུང་གྲོས་གནང་སྟེ་དེ་ལས་ཚོགས་ཆུང་གིས་ཏེ་བསྐྱར་ཞིབ་མཛད་གནང་མི་གི་ཏེ་བཅུད་ངོ་མ་སྲོག་དོན་གྱི་སྙིང་པོ་ཟེར་ཞུཝ་མས་ལགས། ངོ་མ་འདི་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ནང་ལུ་འདི་ད་གསུང་གྲོས་མ་བཏུབ་བཏུབ་སྦེ་ར་གནང་སྟེ་དམངས་ཀྱི་ཏེ་ཆ་འཇོག་གྲུབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་གོང་ལས་ཞུ་མི་གི་འཐུས་མི་འདི་ཚུ་གིས་ཞུ་དོ་བཟུམ་སྦེ་ར་ཏེ་ད་ང་བཅས་ཀྱིས་ད་མནོ་བསམ་ག་དེ་སྦེ་བཏང་ཡི་གོ་ཟེར་ཞུ་བ་ཅིན་ད་སྤྱིར་བཏང་ང་ར་གིས་འབད་བ་ཅིན་འདི་གཞན་དེ་བཞིན་ད་མི་སེར་འདི་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་རེ་གནང་། ཏེ་མི་སེར་འདི་ཚུ་གི་ཏེ་ད་དཀའ་ངལ་དང་གདོང་ལེན་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་ཅ་ནམ་གྱི་གོང་ཚད་འདི་ཚུ་ཡར་སེང་ག་དེ་སྦེ་འགྱོ་སྟེ་ཏེ་དེ་ལས་ཨ་ནི་གིས་མི་སེར་འདི་ཚུ་ལུ་ཐོ་གནམ་མེད་ས་མེད་ཕོག་སྟེ་ཡོདཔ་ལས་བརྟེན་ཏེ་ཏེ་ད་ལྟོ་ཏེ་ཁོང་གིས་ད་ལྟོ་ཁོང་གིས་ཐོབ་སྟེ་ཡོད་མི་ཚེ་སྲོག་ཉེན་བཅོལ་ཏེ་30000་འབད་མི་གི་འདི་མི་ལང་མས་ཟེར་མི་གི་ཏེ་ཞུ་བ་ཕུལ་མི་འདི་ཏེ་ནཱ་ཚོགས་ཆུང་གིས་ང་བཅས་ལུ་བཀོད་གནང་མི་འདི་གནད་དོན་འདི་གིས་མེན་ག་ཟེར་ཏེ་མནོ་བསམ་ཨ་ནི་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། འདི་ཨིནམ་འདྲཝ་ཅིག་འབད་བ་ཅིན་འདི་ཨིནམ་འདྲཝ་ཅིག་འབད་བ་ཅིན་གཞན་དེ་བཞིན་ཏེ་ངེ་གི་མནོ་བསམ་ལས་འབད་བ་ཅིན་འདི་ད་ཚོགས་ཆུང་གིས་འབད་སྦེ་ཏེ་ད་དཀའ་ངལ་ཨ་ནི་སྦེ་འདུག། ཁོང་གདོང་ལེན་ཨ་ནི་སྦེ་ཨིན་པས་ཟེར་གནད་དོན་འདི་ཚུ་ག་ར་བཀོད་ཚར་ཞིནམ་ལས་ཏེ་ང་བཅས་ཚོགས་ཆུང་གི་ཧོངས་ལས་འབད་བ་ཅིན་གྲོས་འདེབས་ནང་ལུ་ཏེ་ཡང་ཅིན་འབུམ་གཅིག་ཡང་ཅིན་འབུམ་གཅིག་དང་སྟོང་ཕྲག་50་འདི་ང་བཅས་ཚོགས་ཆུང་གི་ཧོངས་ལས་འབད་སྦེ་གྲོས་འདེབས་ཕུལ། ཏེ་ནཱ་ཚོགས་མང་གི་ཧོངས་ལས་ཏེ་ག་དེ་སྦེ་འབད་ན་ཟེར་ཏེ་ཨ་ནི་བཟུམ་ཅིག་བཀོད་དེ་མི་བཞག་ག་ཟེར་གྱི་མནོ་བསམ་ཅིག་བཏང་ཡི། འདི་བཀོད་མ་བཞག་པས། འདི་འབདཝ་ལས་བརྟེན་ཏེ་ད་འཐུས་མི་ང་ར་གི་ཧོངས་ལས་འབད་བ་ཅིན་འདི་འབུམ་གཅིག་དང་སྟོང་ཕྲག་50་འདི་ཏེ་ཉུང་ཤོས་ཨ་ནེམ་ཅིག་བཞག་པ་ཅིན་ཏེ་མི་སེར་ལུ་འབད་རུང་ར་ཕན་ཐོགས་ནི་མས། ཏེ་ད་ལྟོ་ཚུན་ཚོད་ཏེ་ང་བཅས་ཀྱིས་གསུང་གྲོས་གནང་མི་འདི་ལུ་ཡང་ཏེ་འདི་ནང་ལུ་ཏེ་རྒྱབ་སྐྱོར་ཅིག་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། དང་པ་ཨ་ནི། ད་གཉིས་པ་བཟུམ་ད་ལུ་ཏེ་ད་ཅི་ང་བཅས་ར་གི་འཐུས་མི་ཡོངས་ཀྱིས་ར་ཞུ་དེས། ཏེ་ད་ང་བཅས་ར་གི་མི་སེར་འདི་ཚུ་ད་འབུམ་གཅིག་དང་སྟོང་ཕྲག་གཅིག་ད་སམ་ཨེ་ཤུརཌ་ཨ་ནེམ་ཅིག་འདི་མ་གཞི་མི་སེར་ལུ་ཏེ་ད་འབུམ་གཉིས་གསུམ་ཅིག་གནང་སྟེ་ར་འབད་རུང་ར་ཁོང་ལུ་གནམ་མེད་ས་མེད་ཁེ་ཕན་འབྱུང་ནི་མས། དེ་འབདཝ་ད་པི་རི་མི་ཡམ་འདི་ག་དེ་སྦེ་བཏབ་ཚུགས་ག་ཟེར་གྱི་དཀའ་ངལ་ཨིན་པས་ལགས། འདི་བདེན་ལགས། ཏེ་འདི་ ད་ང་བཅས་ཀྱི་ཐབས་ལམ་འདི་ད་ཨ་ནི་འདི་བཟུམ་གྱི་གོ་སྐབས་ཅིག་ཡོད་པ་ཅིན་ཨོབ་ཤཱན་ཅིག་ཡོད་པ་ཅིན་ཏེ་ད་མི་སེར་འདི་ཚུ་ལུ་ཡང་ཅིན་འབུམ་50་མེན་སྟོང་ཕྲག་50་ཡང་ཅིན་སྟོང་ཕྲག་70་ཡང་ཅིན་འབུམ་གཅིག་དེ་ལས་འབུམ་གཅིག་དང་སྟོང་ཕྲག་50་འབུམ་གཉིས་ཨ་ནི་བཟུམ་ཅིག་གི་ཨོབ་ཤཱན་ཅིག་ཁོང་ལུ་བྱིན། ཏེ་ཁོང་ར་གིས་འབད་ཚུགས་མི་གིས་མར་འབད། ཏེ་འབད་མ་ཚུགས་མི་འདི་ཚུ་གིས་ཏེ་འབད་ཚུགས་མི་གིས་ཡར་འབད། ཏེ་དེ་ལས་རོགས་འབད་མ་ཚུགས་མི་འདི་ཚུ་གིས་ཏེ་ཨ་ཙི་ཙི་པྲི་མི་ཡམ་མར་ཏེ་དེ་ལས་སམ་ཨེ་ཤོརཌ་ཨ་ཙི་ཙི་ཉུང་སུ་འབད་མི་འདི་ཚུ་གིས་ཏེ་ཨ་ནི་བཟུམ་གྱི་གོ་སྐབས་ཅིག་ཡང་ཏེ་གནང་པ་ཅིན་ཏེ་ག་དེ་སྦེ་འཚམ་ག་ཟེར་ངེ་གི་ཧོངས་ལས་ཏེ་གྲོས་འདེབས་ཅིག་ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་གི་སྦེ་ར་དབང་འདུས་ཀྱི་ཆེ་བསྟོད་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ལགས་མི་རྗེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་རའི་ཁ་ཐུག་ལས་ད་ཅི་ང་བཅས་ར་ནཱ་གསུང་གྲོས་བྱོན་དོ་བཟུམ་སྦེ་ར་འབྲུག་གི་ལའིཕ་ཨིན་ཤུ་རེནསི་འདི་གིས་འབད་ཞིནམ་ད་སྦེ་ད་གྲོས་འདེབས་ནང་ལུ་ག་དེ་སྦེ་བཀབ་ཚུགས་ག་ཟེར་ཅིག་ཨ་ནི་ཞུ་ནི་སྦེ་ཨིན་ལགས། ད་མ་པ་ ལགས་འཐུས་མི་ལུ་ང་བཅས་ར་གི་འབྲུག་ཡུལ་འདི་ཏེ་ཚེ་སྲོག་གི་ཉེན་བཅོལ་འདི་འབད་སྦེ་ཐོན་སོང་པ་ཅིན་ང་བཅས་ར་གྲོས་འདེབས་ག་ར་མཇུག་བསྡུཝ་ད་ལུ་ད་འདི་ནང་ལུ་ཏེ་གཅིག་མཚུངས་སྦེ་ར་ཏེ་གོ་སྐབས་ཕུལ་གེ་ཟེར་ཞུ་ནི་ལགས། ད་ལྟོ་ཐད་ཀར་དུ་ཏེ་གྲོས་འདེབས་དང་པ་ནང་ལུ་སྦེ་ལགས་བཀའ་དྲིན་ཆེ་ཟེར་ཞུ་ནི། ད་འཕྲོ་མཐུད་དེ་སྦེ་ཏེ་ད་གསར་སྤང་གི་ཆེ་བསྟོད་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། ལགས་ད་གསར་སྤང་གི་ཨ་ནི་ར་འོང་ནི་མས། ད་ཅི་ཡང་ཁོང་ལུ་ཏེ་དབང་འདུས་ཀྱི་ཆེ་བསྟོད་ཅན་གྱི་འཐུས་མི་གིས་ཞུ་མི་འདི་འོང་ནི་མས། བཀའ་དྲིན་ཆེ། འདི་ཚུ་ང་བཅས་ལོག་སྟེ་ར་ཏེ་ནངས་པ་གནངས་ཚེ་གྲོས་འདེབས་ནང་ལུ་ཡོདཔ་འབད་ག་ང་བཅས་ར་ཚོགས་མང་ལུ་གོ་སྐབས་ཕུལ་འོང་ཟེར་ཞུ་ནི་ལགས། ད་དེ་འབད་བ་ཅིན་ད་ལྟོ་གི་གྲོས་འདེབས་ནང་ལུ་མཇུག་ར་ཏེ་ད་ཚོགས་ཁང་གི་ཁྲི་འཛིན་འོགམ་ཧཱ་གི་ཆེ་བསྟོད་ཅན་གྱི་འཐུས་མི་གིས་ཞུ་གནང་ལགས། ལགས་སོ། གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་འབད་བ་ཅིན་ད་གྲོས་འདེབས་ཀྱི་ནང་ལུ་ད་ལྔ་པའི་གི་ཚར་གཅིག་འདི་ད་ཨ་ནེ་སྦེ་ར་བཞག་ད་པ་ཅིན་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་གི་ད་རེས་ཀྱི་ནཱ་གསུང་གྲོས་གནང་ཐངས་ལུ་མཇལ་ཏེ་གསུང་གྲོས་ཀྱི་སྙིང་པོ་འདི་བལྟཝ་ད་འབད་བ་ཅིན་ཏེ་གྲོང་གསེབ་ཚེ་སྲོག་ཉེན་བཅོལ་ད་ལྟོ་ཡོད་མི་འདི་གིས་ཏེ་ཨ་ཙི་ང་བཅས་ར་ཏེ་ད་མི་ཚེ་འདི་འགྱོ་འབདཝ་ད་ལུ་ཏེ་དགེ་བ་དགེ་རྩ་འདི་ཚུ་བཟུང་ནི་ལས་འགོ་བཙུགས་ཏེ་གི་སྦེ་ཟད་རྩིས་ཚུ་རྐྱབ་འབདཝ་ད་ཏེ་ཨ་ཙི་ཕན་མི་ཐོགས་པས། ཏེ་ཨ་ཙི་སེམས་པ་ཅིན་དྲག་ནི་མས་ཟེར་འདི་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ཚོགས་ཆུང་ཁ་ཐུག་ལས་འབད་བ་ཅིན་འདི་ཏེ་ད་ལྟོ་ང་བཅས་ཀྱིས་ཐད་ཀར་དུ་ད་རོགས་གཞུང་གི་ཁས་བླངས་ཀྱིས་ང་བཅས་ཀྱིས་ད་ལྟོ་འདི་ནང་ལུ་གནམ་མེད་ས་མེད་ཅིག་གཙོ་བོ་སྟོན་དགོཔ་ཅིག་ཡང་མིན་འདུག། ཡང་ཅིན་ཁས་བླངས་འབད་མི་བ་མངམ་སྦེ་ཕུལ་ཚུགས་ནི་གོ་སྐབས་ཡོད། ཡང་ཅིན་འདི་བ་ཉུངམ་སྦེ་ཏེ་འགྱོ་ནི་གི་ཏེ་ད་དུས་ཚོད་ཐོབ་མས་ཟེར་དེ་སྦེ་ཞུ་ནི་ལགས། ཏེ་ཨ་ནི་བཞག་ད་པ་ཅིན་ད་ང་བཅས་རའི་ཁ་ཐུག་ལས་གྲོས་འདེབས་འདི་ནང་ལུ་ཏེ་གྲོང་གསེབ་ཚེ་སྲོག་གི་ཉེན་བཅོལ་གྱི་ཐད་ཁར་ལྷོདཔ་ད་ཏེ་ཨ་ནི་ད་ལྟོ་ཡོད་མི་བ་འདི་ཏེ་གསན་ཏེ་གི་སྦེ་ཕུལ་དགོ་པས་ཟེར་བཞག་དཔ་འདྲཝ་ཅིག་འབད་བ་ཅིན་ད་རུང་གཞུང་གི་འགན་ཁག་འབག་ཞིནམ་ལས་ད་འདི་ཁོང་ར་གིས་ཁས་བླངས་ཅིག་ཕུལ་ཕུལཝ་ཨིན་རུང་ཚོགས་སྡེ་གི་ཁ་ཐུག་ལས་འབད་དོ་བཅའ་གཞི་འབད་དེ་གི་སྦེ་འབདཝ་ད་སེམས་འགུལ་སྦེ་ལོ་རྒྱུས་སླབ་འོང་མས་ཟེར་སྒང་ལས་ཡུདཔ་ཅིག་བཟུང་སྟེ་གི་སྦེ་ཕྱག་ལཱ་ཚུ་གནངམ་ད་སྟབས་བདེ་འོང་ཟེར། ཏེ་ཨ་ནི་དང་འཁྲིལ་འབདཝ་ད་ང་བཅས་ར་དངུལ་རྩིས་ལྷན་ཁག་དང་གཅིག་ཁར་བསྟུན་གྲོས་རྐྱབ་ནི་ཨིན་ཏེ་འབད་ས་ཅིག་རུང་མི་སེར་དང་གཅིག་ཁར་བསྟུན་གྲོས་རྐྱབ་ནི་ཨིན་ཏེ་འབད་ས་ཅིག་རུང་འདི་ནང་གྲོས་མཐུན་འབད་དགོ་པས་ལེ་ཤ་ཅིག་ར་མཇལཝ་མས་ཟེར་དེ་སྦེ་ཞུ་ནི་ལགས། ཏེ་ང་རའི་ཁ་ཐུག་ལས་རྩིས་ཅིག་ཕབ་བལྟ་སྦེ་འབདཝ་ད་ཏེ་ད་ལྟོ་རུང་ནཱ་ཨར་ཨའི་སི་བི་ཁ་ཐུག་ལས་ཏེ་ད་པོརོ་པོ་ཟལ་གསུམ་ཕུལ་ནུག་ལགས། སྟོང་ཕྲག་70། 100000། ཏེ་འབུམ་ཕྱེད་དང་གཉིས། ད་སྟོང་ཕྲག་70་གུ་འབད་བ་ཅིན་ཏེ་པི་རི་མི་ཡམ་འདི་490་ཨིན་པས་ལགས། ཏེ་ཨ་ནི་ད་ལྟོ་ང་བཅས་ཀྱི་བཅའ་སྒོ་གི་འབདཝ་ད་ལུ་བརྒྱ་ཆ་45་འདི་ང་བཅས་ར་མི་སེར་གྱིས་སྦེ་ཕུལ་དགོ་པས་འབདཝ་ད་ཏེ་ད་སྟོང་ཕྲག་70་གུ་ལུ་གསན་དཔ་འདྲཝ་ཅིག་འབད་བ་ཅིན་མི་སེར་གྱི་ཁ་ཐུག་ལས་ཏེ་369་དང་ཚག་ལྔ་ཐ་ལ་ཅིག་ཨ་ནེམ་ཅིག་ཕུལ་དགོ་ནི་མས་པ་ལགས། དེ་ལས་དེ་བཟུམ་སྦེ་འབུམ་གཅིག་གུ་ལུ་བསྐྱེད་དཔ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་ཁ་ཐུག་ལས་315་དེ་ཕུལ་དགོ་ནི་མས་ལགས། དེ་ལས་འབུམ་ཕྱེད་དང་གཉིས་གུ་ལུ་བསྐྱེད་དཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ཁ་ཐུག་ལས་ཏེ་472་རེ་ཕུལ་དགོ་པས་ཟེར་ཞུ་ནི། ཏེ་བཟའ་ཚང་གཅིག་ནང་ལུ་མི་10་ཡོདཔ་འདྲཝ་ཅིག་འབད་བ་ཅིན་འབུམ་ཕྱེད་དང་གཉིས་ཕུལཝ་འདྲཝ་ཅིག་འབད་བ་ཅིན་བཟའ་ཚང་རེ་རེ་གིས་ད་མི་ངོམ་10་ཡོད་པའི་གི་བཟའ་ཚང་གཅིག་གིས་ར་ཏེ་4720་ཕུལ་དགོ་ནི་མས་ལོ་ལྟར་བཞིན་དུ། གཞུང་གིས་སྦེ་ཨ་ནི་མི་10་ཡོད་མི་གི་བཟའ་ཚང་གཅིག་ལུ་ཏེ་5780་ཕུལ་དགོ་ནི་མས་ལགས། ཏེ་ཨ་ནི་འབདཝ་ད་ལུ་དམ་ཅིག་སོངམ་ད་ལུ་གཞུང་གི་ཁ་ཐུག་ལས་འབད་དེ་འབད་རུང་འདི་པི་རི་མི་ཡམ་འདི་བཏབ་ཚུགས་པས་ག་མི་ཚུགས་པས་ག་ཅིག་འདི་ང་བཅས་རའི་རྒྱལ་ཁབ་ཀྱི་འོང་འབབ་དང་འཁྲིལ་སྦེ་འབདཝ་ད་ལུ་འདི་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། གཉིས་པ་ཅིག་སོངམ་ད་ལུ་མི་སེར་ལུ་ཏེ་ཨ་ནི་བཟུམ་གྱི་པི་རི་མི་ཡམ་འདི་ཚུ་ཕུལ་ནི་གི་ལྕོགས་གྲུབ་འདི་ཚུ་འདུག་ག་མིན་འདུག་ག། ཐོན་ཁུངས་དང་འོང་འབབ་ཚུ་ཡོད་ག་མེད་ག་ལེགས་ཤོམ་སྦེ་གསུང་གྲོས་གནང་ཞིནམ་ལས་ལྟ་མ་ལམ་ལུགས་འདི་ཅིག་སྦེ་ཡར་སོང་ནཱ་ཏེ་ལག་ལེན་འཐབ་འགྱོ་བའི་སྒང་ལས་སྟབས་བདེཝ་མ་བདེཝ་ཐོན་ཡར་སོང་པ་ཅིན་ཏེ་ག་ར་ཏེ་འདི་ཏེ་ ཁུངས་མེདཔ་སྦེ་འགྱོ་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་འབད་བ་ཅིན་ད་ལྟོ་གི་གྲོས་འདེབས་ནང་ལུ་གུ་ཡངས་ཏོག་ཏོ་འདུག། གཞུང་གིས་ཕྱག་ལཱ་གནངམ་ད་ལུ་ཡང་སྟབས་བདེ་ཨིན་མས། ཏེ་ཨ་ནི་སྦེ་ར་བཞག་ད་པ་ཅིན་ཏེ་དྲག་ནི་མས་ཟེར་དེ་སྦེ་ཞུ་ནི་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་གི་གྲོས་འདེབས་དང་པ་འདི་ལུ་མཇུག་ར་ཏེ་ཚོགས་ཆུང་གི་ཁྲི་འཛིན་ལུ་གོ་སྐབས་ཅིག་ཕུལ་སྦེ་མཇུག་བསྡུ་གེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། མི་རྗེ་ཡང་བསྐྱར་དུ་གོ་སྐབས་གནང་མི་ལུ། ད་གསུང་གྲོས་འདི་གནང་ཡི་ནི་འབདཝ་ད་ལུ་ད་འཐུས་མི་མང་ཆེ་བ་ཅིག་གིས་ལོགས་གཅིག་ཁ་ལས་རྒྱབ་སྐྱོར་ཡོད་པའི་གི་ཏེ་ཞུ་ལུགས་ཚུ་ཡང་ད་ལུ་ཚོགས་ཁང་ལུ་ཞུ་གནངམ་མས་ཞུ་ནི་ལགས། ལོགས་གཅིག་ཁ་ལུ་འབད་བ་ཅིན་ད་ཧ་ལམ་མགུ་འཐོམ་སུ་ཅིག་སྦེ་རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་ཀྱི་སྙན་ཞུ་གུ་ལུ་གསུང་གྲོས་གནངམ་ཨིན་ན་གཞུང་གི་ཁས་བླངས་ཀྱི་གནད་དོན་གྱི་གུ་ལུ་གསུང་གྲོས་གནངམ་ཨིན་ན་གི་ཏེ་འདི་ནང་ཡང་མགུ་འཐོམ་སུ་ཅིག་སྦེ་འགྱོ་དོ་ཟེར་ཞུ་ནི་ལགས། ད་འདི་དུམ་གྲ་ཅིག་འཛེམ་གནང་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་ཀྱི་གུ་ལུ་ར་གསུང་གྲོས་ཅིག་ལེགས་ཤོམ་སྦེ་གནང་གེ་ཟེར་ལགས། ད་ད་ལྟོ་གི་ནང་ལུ་འཐུས་མི་ད་ཁག་ཆེ་ཤོས་ཅིག་བསམ་གྲུབ་ལྗོངས་མཁར་དང་གཞལམ་སྒང་གིས་ཏེ་ཅིག་བཀའ་སློབ་ག་ཅི་གནང་དེས་ཟེར་བ་ཅིན་ད་ལྟོ་རོགས་ཧེ་མ་གི་ཕུལ་མི་གི་2022ཀྱི་ནང་ལུ་འབད་བ་ཅིན་70་1050མས། ད་30་50ཡང་བཙུགས་ཏེ་གི་སྦེ་གདམ་ཁ་སྦེ་བཞག་དགོ་ཟེར་བཞག་དགོ་པ་ཅིན་ཟེར་བའི་གི་ཏེ་གྲོས་འཆར་ཅིག་ཨ་ནཱ་ལུ་ཞུ་གནང་དེས་ཞུ་ནི་ལགས། ང་བཅས་ཀྱིས་གསུང་གྲོས་ཚུ་ལེགས་ཤོམ་སྦེ་གནང་གྲོས་བསྟུན་ཚུ་མཛད་འབདཝ་ད་ལུ་ངན་ཅན་གྱི་ལམ་ལུགས་ནང་ལུ་དེ་བཟུམ་སྦེ་གི་གདམ་ཁ་བཞག་སྟེ་གི་འབད་བ་ཅིན་ནམ་ར་འབད་རུང་མཐའ་འཁྱོལ་མི་འགྱོ་ཟེར་ཏེ་ཁོང་གིས་དེ་སྦེ་བཤདཔ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་གདམ་ཁ་སྦེ་བཞག་སྟེ་གི་སྦེ་མི་སེར་ལུ་གདམ་ཁ་རྐྱབ་བཅུག་ནི་གི་དེ་འོས་འབབ་ར་མེད་ཟེར་མི་དེ་ཁོང་གི་ཁ་ཐུག་ལས་ང་བཅས་ལུ་བཤད་ཅི་ཟེར་ཞུ་ནི་ལགས། ད་གཉིས་པ་གི་ཐད་ཁར་འབདཝ་ད་ལུ་ཅིག་ག་ཅི་ཞུ་གནང་དེས་ཟེར་བ་ཅིན་མེད་མི་གིས་མར་སྤྲོད་སྦེ་30050དེ་ལེན་ད་ཡོད་མི་གིས་ཡར་སྤྲོད། ཡོད་མི་འབད་བ་ཅིན་འབྱོར་པ་ཅན་ཚུ་ལུ་ད་ལྟོ་ངན་ཅན་ར་བཙུགས་མི་འོང་ག་ལགས། རོགས་ཕྲང་ཕྲང་ལགས་གོ་ལགས། ཚེ་གཡོག་ལེགས་ཤོམ་ཡོད་མི་དང་ལཱ་གཡོག་ཡོད་མི་ཚུ་ལུ་ངན་ཅན་བཙུགས་མི་འོང་ག་ལགས་ཁོང་། སྟབས་བདེ་ཏོག་ཏོ་ཨིན་ལགས། མ་པ་ར་གྲོང་གསེབ་ཟེརཝ་ད་ར་མི་སེར་ཉམ་ཆུང་ལུ་ཕན་ཐབས་ལུ་དམིགས་ཏེ་གི་སྦེ་ད་ནཱ་ལུ་སྙན་ཞུ་འདི་ཕུལ་འབད་བ་ཅིན་ཉམ་ཆུང་ལུ་ཏེ་མར་སྦེ་ར་བཞག་ད་ཟེར་ཁོང་གིས་སྟབས་མི་ཚུགས་པས་ཟེར་བཞག་ད་པ་ཅིན་ང་བཅས་ཚོགས་ཁང་གི་བསྐྱར་ཞིབ་ཀྱི་དམིགས་ཡུལ་འདི་འགྲུབ་ག་ཟེར་མི་འདི་ཐུགས་ཁར་བསྣམས་ད་ཟེར་ཞུ་ནི་ལགས། ད་ལན་ཅིག་བཀྲ་ཤིས་གཡང་རྩེ་གིས་སླབ་མས་རོགས་RICPL གིས་ཕུལ་མི་གི་འདི་ང་བཅས་ཀྱིས་ནཱ་ལུ་གྲོས་འདེབས་བཟུམ་ཅིག་སྦེ་ཕུལ་ད་ནུག། འདི་བཏོན་དགོ་ཟེར་དེ་འདི་ཁྱད་མེད་ལགས། དེ་ང་བཅས་ཁ་ཐུག་ལས་ངོས་ལེན་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ད་མཐའ་མཇུག་ཁ་ལུ་འདི་དུས་ཚོད་མ་རིངམ་འབད་ཞིནམ་ལས་ཁྲི་ཁ་ལས་བཀའ་གནང་སྟེ་གི་སྦེ་འཐུས་མི་ཡོངས་ཀྱི་ཁ་ཐུག་ལས་མཛད་དགོཔ་འདི་གཉིས་སྦེ་མཇལ་ཡི་ཟེར་ཞུ་ནི་ལགས། ཡང་ཐད་རི་བ་རི་100000སྦེ་ནཱ་ལུ་ག་ར་ང་བཅས་ཀྱི་སྟབས་བདེ་མ་འདི་ཚུ་ག་ར་ནཱ་ལུ་གསལ་རི་རི་ཁྱེར་ཏེ་ཡོད། དེ་གི་འོག་ལུ་རྒྱལ་ཡོངས་ཚོགས་སྡེ་གི་ཧོངས་ལས་ཡང་ན་100000བཞག་ན་100000བཙུགས་གནང་ཟེར། གཅིག་ཚོགས་ཁང་གི་ཁྲི་འཛིན་འོགམ་གིས་ཞུ་དོ་བཟུམ་ར་ཡང་ན་སྤྱིར་བཏང་ད་ལྟོ་བཀོད་མི་འདི་ར་བཏུབ་པས། དེ་ལྟར་མ་RICPL གིས་བཀོད་མི་གི་གདམ་ཁ་གི་རིམ་པ་འདི་གཞུང་གིས་ག་འདི་ངོས་ལེན་འབད་ནི་འདི་མེདཔ་སྦེ་བཏོན་བཀོད་དེ་གི་སྦེ་བཞག་ན་ཨ་ནི་གཉིས་གུ་གསུང་གྲོས་གནང་པ་ཅིན་མི་འཚམ་ག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ཅི་མཇུག་ཟེར་ཞུ་ཨིན་རུང་ཚོགས་ཆུང་གི་འཐུས་མི་ཅིག་གིས་ཏེ་ཐོ་བཀོད་མཛད་དེ་གི་སྦེ་འདུག། འདི་ནང་ལུ་གནས་ཚུལ་ཁ་སྐོང་ཡོདཔ་འདྲཝ་ཅིག་འབད་བ་ཅིན་མཁྱེན་ལྡན་གྱི་འཐུས་མི་བཀྲ་ཤིས་ཕུན་ཚོགས་ལུ་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་མ་པ་ནཱ་ང་བཅས་ཚོགས་ཆུང་ཁྲི་འཛིན་གྱིས་ཞུ་གནང་ཡི། ཨིན་རུང་ཨ་ནི་ལུ་ཁ་སྐོང་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་གཅིག་འདི་ང་བཅས་ནཱ་འཐུས་མི་དག་པ་ཅིག་གིས་ཏེ་ད་གྲོང་གསེབ་ང་བཅས་ར་གི་ཉེན་སྲུང་ནང་ལུ་ལྷོདཔ་ད་ལུ་དབྱེ་བ་སོ་སོ་གི་གསུང་གྲོས་ནང་ལུ་དེ་སྦེ་གནང་སྟེ། ཏེ་ང་བཅས་ཀྱིས་ཧེ་མ་འདི་ཚར་གཅིག་ཏེ་RICPL དང་གཅིག་ཁར་གསུང་གྲོས་འདི་ཕུལཝ་ད་དེ་སྦེ་ཞུ་ཡི་ཟེར་ཞུ་ནི། ཨིན་ཏེ་འབད་ཟེར་རུང་འདི་ནང་ལུ་བྱ་ཐབས་མ་བདེཝ་འདུག་ཟེར་ཞུ་ནི་ལགས། མ་བདེཝ་ཡོདཔ་འདི་ག་དེ་སྨོ་ཟེར་བ་ཅིན་ཏེ་དྲག་དྲགམ་གི་འདི་ཡར་མཐོ་སུ་ནང་འབད་ཏེ་གཞན་མི་གི་འདི་དམའ་སུ་ནང་འབད་ཏེ་འདི་ནང་ལུ་སྟབས་མ་བདེཝ་འདི་སབ་སི་ཌི་པཱརཊ་འདི་འདུག་པ་ལགས། གཞུང་གི་ཧོངས་ལས་སབ་སི་ཌི་འདི། ཏེ་དྲག་དྲགམ་གི་གོང་ཆེ་བ་ནང་འབད་འབད་བ་ཅིན་འདི་ནང་ཡང་སབ་སི་ཌི་འདི་འབོར་ཆེ་ཏོག་ཏོ་འོང་པ་ཅིན་ཧེ་མ་ལས་དྲག་ས་ཁེ་ཕན་འདི་སྦོམ་འགྱོ་ནི་མས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་འདུག་ཟེར་ཞུ་ནི་ལགས། དེ་སྦེ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་RICPL གི་ཨིན་ཤུ་རེནསི་གི་པྲོ་ཌཀ་འདི་ཚུ་མཇལ་དཝ་ཅིག་འབད་བ་ཅིན་ཏེ་རུ་རལ་ལའིཕ་ཨིན་ཤུ་རེནསི་ཟེར་མི་འདི་ང་བཅས་ར་སབ་སི་ཌི་ཡོད་པ་ལས་ཨ་ནི་རྐྱངམ་ཅིག་ཨིན་པས་པ་ལགས། ད་འདི་ནང་ལུ་གཞན་མི་སོ་སོ་ད་རང་འབྱོར་པ་དང་བསྟུན་ཏེ་གིས་སྦེ་ཨ་དར་ཨིན་ཤུ་རེནསི་པྲོ་ཌཀ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་རང་གི་འབྱོར་པ་དང་འཁྲིལ་ཏེ་གིས་སྦེ་གདམ་ཁ་རྐྱབ་ནི་གི་ནང་ལུ་ཞུ་དཝ་ཅིག་འབད་བ་ཅིན་སིལ་བར་ཇུ་བི་ལི་ཊརམ་པོ་ལི་སི་ཟེར། ཀུན་འདུས་ཉེན་སྲུང་ལའིཕ་པོ་ལི་སི་ཟེར། གྲོང་གསེབ་ཀུན་འདུས་ཚེ་སྲོག་ཉེན་སྲུང་ཟེར། བརྟན་རྩའི་མ་དངུལ་ཉེན་སྲུང་ཟེར། ད་ཨ་ནི་འདི་ཚུ་ཁག་སོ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 ་སྦེ་ཡོད། ཏེ་རོགས་ཨོབ་ཤཱན་རོགས་མི་སེར་འདི་ཚུ་ལུ་ཏེ་གདམ་ཁ་ཏེ་ཁོང་ར་གི་ཐུགས་བཞེད་ཡོད་པ་ཅིན་ཏེ་པྲོ་ཌཀ་འདི་འདུག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ར་གི་ཏེ་གྲོས་འདེབས་དང་པ་འདི་ནང་ལུ་ཡོངས་བསྡོམས་ཀྱི་འཐུས་མི་བདུན་དེ་ཅིག་གིས་ར་ཐུགས་ཚ་གྱང་བསྐྱེད་དེ་ཟེར་ཞུ་ནི། ད་ལྟོ་མ་གཞི་གི་ད་འདི་ནང་ལུ་ཚོགས་ཆུང་གི་ ཁྲི་འཛིན་དང་དེ་བཟུམ་སྦེ་འཐུས་མི་གི་ཁ་ཐུག་ལས་འབད་རུང་དོགས་སེལ་གནང་སྟེ་གནང་སྟེ་ར་འབད་རུང་ད་འདི་ནང་ལུ་དུམ་གྲ་ཅིག་བསམ་མི་རྫོགས་འོང་། ད་འདི་ག་དེ་སྦེ་མཛད་ན་ཏེ་ང་གིས་ལོག་སྟེ་ར་ད་གྲོས་འདེབས་དང་པ་འདི་ཏེ་ནང་འཁོད་ཀྱི་ཚོགས་ཆུང་ནང་འཁོད་ཀྱི་ཞལ་འཛོམས་ནང་སྦེ་ཚོགས་ཆུང་གི་ཏེ་འགོ་འདྲེན་གྱི་ཐོག་ལུ་སྦེ་ད་བསྟུན་གྲོས་མཛད་གནང་ཟེར་ཞུ་ནི་ལགས། ད་འདི་ནང་ལུ་ཡང་ཏེ་གདམ་ཁ་ཏེ་མ་གཞི་གི་ད་ཅི་དོགས་སེལ་འདི་གནང་དེས་ལགས། གདམ་ཁ་སྦེ་30 50 70 སྦེ་བཞག་ན་ཡང་ཏེ་ཐད་ཀར་དུ་འདི་ནང་ལུ་འབུམ་གཅིག་སྦེ་བཞག་ན་ཡང་ཏེ་དེ་སྦེ་མི་བཏུབ། ད་ང་བཅས་ར་གཞུང་གིས་དེ་སྦེ་ར་གནང་ནུག་ཟེར་འབུམ་གཅིག་དང་50 སྦེ་བཞག་ན་འདི་མཐའ་དཔྱད་ཀྱི་དོན་ལུ་ཏེ་ནཱ་བུ་འཐུས་མི་ད་བསམ་རྫོང་ཁ་བཀྲ་ཤིས་གཡང་རྩེ་པདྨ་དགའ་ཚལ་ལྷུན་རྩེ་སྤ་རོ་གཞལམ་སྒང་ཏེ་མཇུག་ར་ཚོགས་ཁང་གི་ཁྲི་འཛིན་འོགམ་ཏེ་ནཱ་བུ་གི་གྲལ་ཐོག་གི་ཐོག་ལུ་སྦེ་མཐའ་དཔྱད་ཀྱི་དོན་ལུ་ལོག་སྟེ་ར་ཚོགས་ཆུང་ལུ་ཕུལ་དོ་ཟེར་ཞུ་ནི་ལགས། གྲོས་འདེབས་དང་པ་འདི་ད་ནང་འཁོད་ཀྱི་ཞལ་འཛོམས་ཀྱི་དོན་ལུ་ཚོགས་ཆུང་ལུ་ཕུལ་དོ་ཟེར་ཞུ་ནི། ད་ནཱ་ལས་ཕར་ད་རུང་ར་ང་བཅས་ར་གྲོས་འདེབས་ཁག་བཞི་དེ་ཅིག་དང་ད་རུང་མར་མཇུག་ལུ་ད་ཅི་ཡང་ང་བཅས་ར་སྤྱིར་བཏང་གི་དོན་ཚན་ནང་ལུ་ཏེ་ཐུགས་འཆར་ཕུལ་མི་འདི་ཚུ་གི་གྲོས་འདེབས་ཚུ་གོ་སྐབས་ཕུལ་གེ་ཟེར་ང་ར་གིས་དེ་སྦེ་ཞུ་ཡི། ད་ཕུལ་དགོཔ་འདུག་ཟེར་མནོ་ཡི་ལགས། ཨ་ནི་འབདཝ་ད་ལུ་ཏེ་ད་རེས་ཀྱི་དུས་ཚོད་འདི་གནམ་མེད་ས་མེད་རྫོགས་སོ་ནུག། ད་ང་བཅས་ར་ནཱ་ལས་ཕར་ལུ་ད་རུང་དུས་ཚོད་གསརཔ་ཅིག་བཏོན་དགོཔ་བཟུམ་སྦེ་ཚོར་ཡི་ལགས། ཏེ་ད་རེས་ཉི་མ་གི་གསོལཝ་གྲོལ་བའི་སྒང་ལས་ཏེ་ད་རུང་ནཱ་བུ་གི་ཕྱག་ལཱ་ལེ་ཤ་ར་འོང་ཟེར་མནོ་སྟེ་གིས་སྦེ་འབདཝ་ད་ད་ང་བཅས་ད་ལྟོ་གི་ཏེ་ད་གྲོང་གསེབ་ཚེ་སྲོག་ཉེན་བཅོལ་གྱི་ནང་ལུ་ང་བཅས་ར་གི་གསུང་གྲོས་ཀྱི་མཇུག་འདི་ནམ་གནང་ནི་སྨོ་ཟེར་བ་ཅིན་ང་བཅས་ར་ཟླ་དྲུག་པའི་གི་ཚེས་4 ད་འདི་ནང་ལུ་ཇུན་ 4th June ནང་ལུ་ཏེ་ང་བཅས་ཀྱི་དྲི་བཀོད་ཀྱི་མཛད་རིམ་ཅིག་ཡོད། ད་ཨ་ནི་འབདཝ་ད་ལུ་དྲོ་པ་ཏེ་ཨ་ནཱ་ལུ་གྲ་སྒྲིག་རྐྱབ་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ཨིན་རུང་ད་ལྟོ་གི་གྲོས་འདེབས་དང་པ་འདི་ད་ལོག་སྟེ་ར་ཕར་ང་བཅས་ར་ཚོགས་ཆུང་གི་ནང་འཁོད་ཀྱི་ཞལ་འཛོམས་ད་འདི་ནང་ལུ་འཐུས་མི་བདུན་གྱིས་ཏེ་གྲལ་གཏོགས་མཛད་གནང་ཟེར་ཞུ་ནི་ལགས། ད་ང་བཅས་ཤུལ་མ་མཐའ་དཔྱད་ཀྱི་དོན་ལུ་ཏེ་གྲོས་འདེབས་དང་པ་འདི་མཇུག་བསྡུ་ཆི་ཡི་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་དབྱིན་ཟླ་དྲུག་པའི་གི་དབྱིན་ཚེས་4ལུ་ཏེ་ནཱ་ལས་ཕར་ལོག་སྟེ་ར་ཏེ་ད་ལྟོ་གི་ང་བཅས་གྲོང་གསེབ་ཚེ་སྲོག་ཉེན་བཅོལ་འདི་ནང་ལུ་ཏེ་ད་ཅི་ཡང་འབྲུག་ཡུལ་ཚེ་སྲོག་ཉེན་བཅོལ་འདི་དང་གཅིག་ཁར་ལུ་སྟབས་བདེ་ག་མི་བདེ་ག། ཡང་ད་ལྟོ་གི་འདི་ནང་ལུ་གདམ་ཁ་ནང་ལུ་སྟབས་བདེ་ག་མི་བདེ་ག། གཞུང་གི་ཁས་བླངས་ནང་འགྱོ་ན་མ་འགྱོ་ན་ཨ་ནི་ཚུ་ག་ར་ཏེ་ནཱ་བུ་གིས་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ཀྱི་ཞུ་རིམ་འདི་ད་ཨ་ནི་ཅིག་སྦེ་མཇུག་བསྡུ་ཡི། ད་ད་ལྟོ་ང་བཅས་ར་གི་སྐབས་སུ་བབས་པའི་གི་བསྐྱར་ཞིབ་ཀྱི་གསུང་གྲོས་འདི་འཕྲོ་མཐུད་དེ་གིས་སྦེ་ར་དབྱིན་ཟླ་དྲུག་པའི་གི་དབྱིན་ཚེས་4ལུ་འཕྲོ་མཐུད་ནི། འདི་འབདཝ་ལས་བརྟེན་ཏེ་གིས་སྦེ་ཚོགས་ཆུང་གི་ཁ་ཐུག་ལས་ཏེ་ད་ཅི་ཡར་གོང་ལུ་ཕུལ་མི་གི་ཏེ་གྲོས་འདེབས་གཅིག་འདི་ལས་བརྒལ་མཇུག་མ་བསྡུ། ནཱ་ལས་ཕར་ད་རུང་ར་གྲོས་འདེབས་བཞི་དང་ད་རུང་འདི་ནང་ལུ་གསར་བཏོན་གྱི་གྲོས་འདེབས་ཡང་འོང་ནི་བཟུམ་ཅིག་འདུག། ག་ར་གྲ་སྒྲིག་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་ད་རེས་ཚོགས་མང་ལུ་ཏེ་ག་ར་གིས་འདི་ནང་ལུ་གྲལ་གཏོགས་མཛད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་ཀྱི་ཞུ་རིམ་འདི་ཏེ་ཨ་ནེ་ཅིག་སྦེ་གྲོལ་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་ལགས། ད་ད་རེས་རྒྱལ་ཡོངས་ཚོགས་སྡེ་གི་ཞུ་རིམ་གསུམ་པའི་ནང་ལུ་ཏེ་ད་ཅི་དྲོ་པ་ཆུ་ཚོད་11དང་སྐར་མ་30ལུ་ཏེ་གསོལ་ཇ་གི་བམ་གྲོལ་ཞིནམ་ལས་ཏེ་ལོག་སྟེ་ར་ཆུ་ཚོད་12ལས་འབད་དེ་གྲོང་གསེབ་ཚེ་སྲོག་ཉེན་བཅོལ་གུ་ལུ་ཏེ་བསྐྱར་ཞིབ་སྙན་ཞུའི་གསུང་གྲོས་འཕྲོ་མཐུད་གནང་མི་འདི་ཏེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ལགས། ཏེ་ལས་རིམ་བསྐྱར་ཞུ་ཕུལ་མི་འདི་གིས་ད་ཅི་དྲོ་པ་གསན་མ་ཚུགས་མི་ཚུ་ལུ་ཏེ་ད་ལྟོ་ལེགས་ཤོམ་སྦེ་གསན་ཚུགས་ཚུགསཔ་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་གི་ཆུ་ཚོད་ལྔ་དང་སྐར་མ་30བརྡུང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་ད་རེས་རེས་གཟའ་ལྷགཔ་གི་ལས་རིམ་ཚུ་གི་གྲས་ལས་ཏེ་ཆུ་ཚོད་ལྔ་དང་སྐར་མ་30ལུ་འབད་བ་ཅིན་ན་གཞོན་དང་ཤེས་རིག་གི་ལས་རིམ་འདི་ཨིན་ཟེར་ཞུ་ནི་ལགས། དེ་འབདཝ་ལས་ན་གཞོན་དང་ཤེས་རིག་གི་ལས་རིམ་འདི་གསན་ཚུགས་ལགས། ད་རེས་ཀྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་སློབ་ཕྲུག་ཚུ་གི་ཏེ་ཤེས་ཡོན་ཡར་རྒྱས་གཏང་ནི་གི་དོན་ལུ་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་གིས་ཏེ་ཟུར་ཐེབས་སློབ་སྦྱོང་བྱིན་དོ་ཡོད་པའི་སྐོར་ལས་ལས་རིམ་ཅིག་བཟོ་ཡོད་མི་འདི་ཕུལ་དོ། གསན་གནང་། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་ན་གཞོན་དང་ཤེས་རིག་གི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་བཀྲ་ཤིས་ཆོས་སྐྱིད་ཀྱིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་བདུན་ཕྲག་ཨ་རྟག་ར་ཏེ་ཕུལ་སྲོལ་ཡོད་དོ་བཟུམ་སྦེ་ཏེ་ད་རེས་ཀྱི་ན་གཞོན་དང་ཤེས་རིག་གི་ལས་རིམ་ནང་ལུ་འབད་བ་ཅིན་ལགས། ཏེ་ཤེས་རིག་དང་འབྲེལ་བའི་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ཏེ་དེ་ཡང་ཏེ་ད་རྒྱལ་ས་ཐིམ་ཕུ་ལུ་སྦེ་ཏེ་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་ཟེར་མི་ཅིག་ཏེ་དེ་སྦེ་གཞི་བཙུགས་འབད་དེ་འདུག་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་ལུ་ཏེ་ད་རེས་ཀྱི་ལས་རིམ་འདི་འབད་བ་ཅིན་ཏེ་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་གི་ཇོ་བདག་ཏེ་བསྟན་འཛིན་ནོར་བུ་དང་གཅིག་ཁར་སློབ་ཕྲུག་འདི་ཚུ་ལུ་ཏེ་ད་ཟུར་ཐེབས་སློབ་སྦྱོང་འདི་ཚུ་ཏེ་ག་དེ་སྦེ་ར་གནང་དོ་ཡོདཔ་ཨིན་ན། ཏེ་འདི་ནང་ལུ་ད་སྟབས་བདེཝ་དང་མ་བདེཝ་འདི་ཚུ་ག་དེ་སྦེ་ར་འདུག་ག། ཏེ་དེ་ལས་ཏེ་ཞབས་ཏོག་འདི་ཚུ་ག་དེ་སྦེ་ར་ཕུལ་དོ་ཡོདཔ་ཨིན་ན། ཏེ་དེ་གི་སྐོར་ལས་ལས་རིམ་ཅིག་ཕུལཝ་ཨིན་ལགས། ཏེ་ད་ང་བཅས་ཀྱིས་ཞུ་བཞིན་དུ་ཏེ་ནཱ་གིས་ཡང་ཏེ་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ལགས། ཏེ་དེ་དང་གཅིག་ཁར་ཏེ་དང་པ་ར་ལགས་ནཱ་གིས་ཏེ་ཀརྨ་རྫོང་ཁའི་ཏེ་གྲོས་བསྟུན་ཞབས་ཏོག་འདི་ཏེ་ད་གཞི་བཙུགས་འབད་དགོ་པའི་ ཏེ་དམིགས་ཡུལ་གྱི་སྐོར་ལས་ཅིག་གསུང་གནང་ལགས། ལགས་སོ། ད་ད་རིས་ང་ར་གིས་ཀརྨ་རྫོང་ཁའི་གྲོས་སྟོན་ཞབས་ཏོག་ཟེར་མི་ལས་རིམ་ཅིག་གཞི་བཙུགས་འབད་དེ་གིས་སྦེ་དེ་ནང་ལུ་ཏེ་ལས་རིམ་དེ་ཚུ་གསལ་ཞུ་འབད་ནི་གི་གོ་སྐབས་གནང་མི་དེ་ལུ་ཏེ་ལས་རིམ་བཟོ་མི་དང་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ཧིང་གི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ནཱ་གིས་དྲི་བ་བཀོད་གནང་དོ་བཟུམ་སྦེ་ར་ཏེ་མ་པ་ཀརྨ་རྫོང་ཁའི་གྲོས་སྟོན་ཞབས་ཏོག་གི་དམིགས་ཡུལ་དང་འདི་ཚུ་སོ་སོ་སྦེ་གཞན་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ཏེ་སྤྱིར་བཏང་རོགས་སློབ་ཕྲུག་འདི་ཚུ་ལུ་ཕན་ཐབས་ལུ་དམིགས་ཏེ་གིས་སྦེ་ལཱ་འབད་དོ་བཟུམ་སྦེ་ར་ཏེ་ང་རའི་ཁ་ཐུག་ལས་འབད་རུང་ར་ཏེ་ང་བཅས་རའི་ན་གཞོན་འདི་ཚུ་ལུ་རྒྱུད་ལུ་ཤེས་ཡོན་ཅིག་རྒྱ་སྐྱེད་འབད་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ནཱ་གི་ཁ་ཐུག་ལས་ཏེ་ཀརྨ་གྲོས་སྟོན་ཞབས་ཏོག་འདི་ཏེ་འགོ་བཙུགས་དགོ་པའི་དམིགས་ཡུལ་གྱི་སྐོར་ལས་ཏེ་ཧིང་སངས་ས་སྦེ་ར་གསུང་གནང་དེས་ལགས། ཏེ་འདི་དང་གཅིག་ཁར་ཏེ་ད་ད་ལྟོ་འབད་བ་ཅིན་ཏེ་ནཱ་གི་ལྟེ་བ་ནང་ལུ་ལགས་སློབ་ཕྲུག་དང་ཏེ་སློབ་སྟོན་པ་འདི་ཚུ་ཏེ་ག་དེ་ཅིག་དེ་ཅིག་ག་ནི་ཅིག་ལགས། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ཏེ་ཉིན་མ་སྦེ་ཕྱག་ཞུ་མི་སློབ་དཔོན་ཅིག་དང་དེ་ལས་ང་བཅས་ཀྱི་ཟུར་ཐེབས་ཀྱི་སློབ་སྟོན་འདི་མང་ཤོས་ཅིག་ང་བཅས་ཕྱི་རུ་འབད་ནི་འདི་གིས་ཏེ་ཕྱི་རུ་སློབ་གྲྭ་གི་དུས་ཚོད་ཚང་ཞིནམ་ལས་ཏེ་ཕྱག་ཞུ་མི་ཁོང་སློབ་དཔོན་བཞི། ང་ར་རྩིས་འབདཝ་ད་ལུ་ང་བཅས་བསྡོམས་སློབ་དཔོན་འབད་བ་ཅིན་དྲུག་དང་དེ་ལས་སློབ་ཕྲུག་འབད་བ་ཅིན་40་ལྷགཔ་ཅིག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་སློབ་དཔོན་ཡོངས་བསྡོམས་ཏེ་དྲུག་དང་ཏེ་དེ་ལས་སློབ་ཕྲུག་འབད་བ་ཅིན་ད་40་ལྷག་ཙམ་ཅིག་ཡོད་པའི་ལོ་རྒྱུས་ཨིན་པས་ལགས། ཏེ་འདི་དང་གཅིག་ཁར་ལུ་ཏེ་ད་ནཱ་བུ་གི་ཏེ་ཟུར་ཐེབས་སློབ་སྦྱོང་འདི་འབད་བ་ཅིན་ཏེ་སློབ་གྲྭ་གི་ཏེ་དུས་ཚོད་འདི་ཚང་ཞིནམ་ལས་ཏེ་ཕྱི་རུ་འགོ་འདྲེན་འཐབ་དོ་ཡོདཔ་འོང་ནི་མས་ལགས། ད་སློབ་ཕྲུག་ཚུ་གིས་ཏེ་ལྷབ་སྦྱང་འབད་དགོ་པའི་ཆོས་ཚན་ལེ་ཤ་འདུག་པ་སྨོ་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ལྟེ་བ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཆོས་ཚན་ག་ཅི་ར་སློབ་སྟོན་འབད་དོ་ག་ཨ་ནི་ཅིག་ལགས། ལགས་སོ། ད་ང་ར་གི་སྤྱིར་བཏང་ད་ཡར་ལྟེ་བ་གི་མིང་འདི་འབད་བ་ཅིན་ཀརྨ་རྫོང་ཁའི་གྲོས་སྟོན་ཞབས་ཏོག་ཟེར་ཨིན་ལགས། ཨིན་ཏེ་ར་འབད་རུང་ད་རྫོང་ཁག་གཅིག་རྐྱངམ་གཅིག་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་སློབ་སྟོན་འབད་བ་ཅིན་ད་མ་རྫོང་ཁ་འདི་གནམ་མེད་ས་མེད་ཨ་ནི་ཤུགས་བཏོན་ཏེ་ཏེ་གཞན་སབ་ཇེཀཊ་འདི་ཚུ་ང་བཅས་ཀྱིས་རྒྱབ་ཁར་ལུས་ནི་གི་ཉེན་ཁ་འདུག་ཟེར་མནོ་སྟེ་གིས་སྦེ་ད་ལྟོ་ངེ་གི་ཡར་ལུ་ཏེ་སློབ་རིམ་འདི་འབད་བ་ཅིན་སློབ་རིམ་བཞི་པ་ལས་སློབ་རིམ་དྲུག་པ་ཚུན་ཚོད་ཀྱི་སློབ་ཕྲུག་ཚུ་ཨིན། གནས་ཚད་འདི་ནང་ལུ་ང་བཅས་ཀྱིས་ཆོས་ཚན་སློབ་སྟོན་འབད་དགོཔ་ཆོས་ཚན་དྲུག་དེ་ཅིག་འདུག་ལགས། ཏེ་ཨ་ནི་འབདཝ་ད་ལུ་ཆོས་ཚན་དྲུག་ཆ་ར་ང་བཅས་ཀྱིས་སློབ་སྟོན་འབད་དེ་ཡོད། དེའི་ནང་དོན་ནི་ལས་ཡང་ཏེ་ནཱ་ཐིམ་ཕུག་གེ་སར་ལྟེ་བ་ལུ་བཟུམ་ཅིག་འབད་བ་ཅིན་ཏེ་སློབ་ཕྲུག་མང་ཤོས་ཅིག་རྫོང་ཁ་དང་མེསི་གི་ནང་ལུ་དཀའ་ངལ་ཡོདཔ་སྦེ་ཏེ་གསལ་སྟོན་འབདཝ་ཨིན་མས་ཟེར་ཞུ་ནི་ལགས། ད་ལྟོ་ང་ར་གིས་ཡར་ལུ་བཅའ་མར་གཏོགས་མི་ཨ་ལུ་འདི་ཚུ་གུ་གཞི་བཞག་སྟེ་གིས་སྦེ་ཞུ་བ་ཅིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་རྫོང་ཁ་གི་ནང་ལུ་འབད་བ་ཅིན་ང་བཅས་སློབ་དཔོན་གསུམ་ཨིན་ཟེར་ཞུ་ནི་ལགས་ཁོང་ལུ། ཏེ་རྩིས་ཀྱི་ཆོས་ཚན་དང་ཕྱདཔ་ད་ལུ་ཡང་ང་བཅས་ཀྱི་རྫོང་ཁ་གི་ཆོས་ཚན་འདི་མང་ཤོས་ཅིག་དཀའ་ངལ་ཡོདཔ་མཐོངམ་ལས་བརྟེན་ཏེ་གིས་སྦེ་ང་བཅས་རྫོང་ཁ་གི་སློབ་དཔོན་གསུམ་དེ་ལས་གཞན་ཆོས་ཚན་གྱི་སློབ་དཔོན་གསུམ་འབདཝ་ད་ལུ་དྲུག་འདི་ཨ་ནི་སྦེ་ཐོན་ཡར་སོ་ཡི་ཟེར་ཞུ་ནི་ལགས། ཏེ་ཆོས་ཚན་དྲུག་འདི་འབད་བ་ཅིན་རྫོང་ཁ་ཨིང་སྐད་དེ་ལས་རྩིས་དེ་ལས་སོ་ཤལ་སི་ཊ་ཌི་ཟེར་སླབ་ཨིན་མས། ཏེ་རྫོང་ཁ་ནང་ལས་ཏེ་མི་སྡེ་ཤེས་ཡོན་ཟེར་ང་ར་གིས་ཏེ་ཨ་ནི་སྦེ་ཞུ་བཞག་པས་ལགས། དེ་ལས་ཚན་རིག་དེ་ལས་བརྡ་དོན་འཕྲུལ་རིག། ཏེ་བརྡ་དོན་འཕྲུལ་རིག་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ཡར་ལུ་ཏེ་ལོགས་སུ་སྦེ་གློག་རིག་ཀམ་པིའུ་ཊར་འདི་ཚུ་བཙུགས་ཏེ་མེདཔ་ལས་བརྟེན་ཏེ་གིས་སྦེ་དེ་ནང་ལུ་ང་བཅས་ཀྱི་ཧོམ་ཝརཀ་དང་དེ་ལས་ཁོང་ར་ཆོས་རྒྱུགས་འདི་ཚུ་ཡོདཔ་ད་ལུ་ཏེ་ང་བཅས་ཀྱིས་ལམ་སྟོན་ཐིའོ་རི་ཟེར་སླབ་མས་པ་ལགས། ཨ་ནི་འདི་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་སློབ་སྟོན་འབད་དོ་ཟེར་ཞུ་ནི་ཨིན་ལགས། ལགས་ལགས། ད་ནཱ་བུ་གི་ཁ་ཐུག་ལས་ཏེ་སློབ་ཕྲུག་འདི་ཚུ་ལུ་ཏེ་ད་ཆོས་ཚན་དྲུག་དེ་ཅིག་ཏེ་དེ་སྦེ་སློབ་སྟོན་འབད་དོ་ཡོདཔ་མས་ལགས། ཏེ་འདི་ཚུ་གི་གྲས་ལས་ཏེ་སློབ་ཕྲུག་གི་དགོས་མཁོ་དང་བསྟུན་ཏེ་རྫོང་ཁ་དང་རྩིས་ནང་ལུ་ཏེ་གཙོ་རིམ་བཟུང་སྟེ་ཡོད་པའི་གི་ལོ་རྒྱུས་འདི་ཚུ་བཤད་གནང་དེས་ལགས། ཏེ་མ་གཞི་ད་ད་ཅི་ནཱ་གིས་གསུངས་དེས་ལགས། ཏེ་ཟུར་ཐེབས་སློབ་སྦྱོང་འདི་འབད་བ་ཅིན་ཕྱི་དྲོ་སློབ་ཕྲུག་ཚུ་གིས་ཏེ་སློབ་གྲྭ་གི་དུས་ཚོད་འདི་ཚང་ཞིནམ་ལས་ཏེ་དེ་སྦེ་འགོ་འདྲེན་འཐབ་ཨིན་ཟེར་ལགས། ད་ཨ་ནི་འབདཝ་ད་ལུ་ཆོས་ཚན་རེ་རེ་ནང་ལུ་ཏེ་དུས་ཡུན་ཆུ་ཚོད་འབད་བ་ཅིན་ག་དེམ་ཅིག་གི་རིང་ཏེ་སློབ་སྟོན་འབད་དོ་ག། ཏེ་དེ་ལས་བསྡོམས་ཀྱིས་འབད་བ་ཅིན་ད་ག་དེམ་ཅིག་གི་རིང་ལུ་ཏེ་དེ་སྦེ་སློབ་སྟོན་གནང་དོ་ག་ཨ་ནི་ཅིག་ལགས། ལགས་སོ། ད་ང་བཅས་ཀྱི་ཡར་ལུ་ད་ཆོས་ཚན་རེ་རེ་ལུ་དུས་ཚོད་གུ་གཞི་བཞག་སྟེ་གིས་སྦེ་ཞུ་བ་ཅིན་ད་ཆོས་ཚན་རེ་རེ་ནང་ལུ་ཆུ་ཚོད་2་རེ་ཐོབ་དོ་ཨིན་མས་ལགས། ཏེ་དེ་ཡང་ང་བཅས་ཀྱི་ཆོས་ཚན་དྲུག་འབདཝ་ད་ལུ་ཏེ་ཆོས་ཚན་དང་པ་ར་ད་ད་རེས་སློབ་རིམ་དྲུག་པ་གི་ནང་ལུ་རྫོང་ཁ་འབད་བ་ཅིན་ཏེ་སློབ་རིམ་བཞི་པ་གི་ནང་ལུ་ཨིང་སྐད་དེ་ལས་སློབ་རིམ་ལྔ་པ་གི་ནང་ལུ་རྩིས་སྦེ་ང་བཅས་ཀྱི་ཡར་ལུ་སློབ་ཕྲུག་ག་ར་གཅིག་ཁར་སྦེ་མེན་པར་འབད་ཞིནམ་ད་ལུ་ཏེ་སློབ་ཁང་རེ་རེ་བཞིན་དུ་ཨ་ལུ་གི་གནས་ཚད་དང་འཁྲིལ་ཏེ་གིས་སྦེ་སློབ་ཁང་བཞི་དེ་ཅིག་ང་བཅས་ཀྱིས་གཞི་བཙུགས་འབད་དེ་ཡོད། ཏེ་ཨ་ནཱ་ལུ་ཉིནམ་རེ་ནང་ལུ་ཆུ་ཚོད་5་ལས་7་འབདཝ་ད་ལུ་དུས་ཡུན་ཆུ་ཚོད་2་ཀྱི་ནང་འཁོད་ནང་ལུ་ང་བཅས་ཀྱིས་སློབ་སྟོན་ཧྲིལ་བུམ་སྦེ་ཆུ་ཚོད་1་དང་དེ་ལས་ཆུ་ཚོད་1་འདི་འབད་བ་ཅིན་ཁོང་ལུ་ཁྱིམ་ལཱ་འདི་ཚུ་འབྲི་ནི། དེ་ལས་ཁྱིམ་ལཱ་མེད་མི་ཨ་ལུ་འདི་ཚུ་ལུ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ལྷག་ནི་དང་དེ་ལས་ཁོང་ར་གི་དོགས་པ་ཡོད་མི་འདི་ཚུ་སེལ་ནི་གི་གོ་སྐབས་འདི་ཚུ་བྱིན། ཏེ་ང་བཅས་ཀྱིས་ཨ་ནི་སྦེ་ཕྱག་ཞུ་དོ་ཟེར། དུས་ཚོད་འདི་འབད་བ་ཅིན་ད་བདུན་ཕྲག་གཅིག་ནང་ལུ་ཆུ་ཚོད་5་ཐོབ་དོ་འོང་ནི་མས་ལགས། ཏེ་ང་བཅས་ཀྱིས་རྩིས་རྐྱབ་སྦེ་བལྟཝ་ད་ལུ་ལགས་ཏེ་ཨ་ནི་སྦེ་ཡོད་ཟེར་ལགས། ད་ལྟོ་ང་བཅས་ཀརྨ་རྫོང་ཁའི་འཕྲོད་བསྟེན་ཞབས་ཏོག་གི་ནང་ལུ་བཟུམ་ཅིག་འབད་བ་ཅིན་སློབ་རིམ་བཞི་པ་ལས་ཏེ་སློབ་རིམ་དྲུག་པ་ཚུན་ཚོད་ཀྱི་ཨ་ལོ་འདི་ཚུ་ཡོད་ལགས། དེ་ནང་ལུ་ད་ག་ར་ང་བཅས་ཁང་མིག་གཅིག་ནང་ལུ་མེན་པར་འབད་ཞིནམ་ད་ལུ་ཁོང་ར་གི་སློབ་རིམ་གྱི་གནས་ཚད་དང་འཁྲིལ་ཏེ་གིས་སྦེ་ང་བཅས་སློབ་ཁང་སོ་སོ་སྦེ་གཞི་བཙུགས་སྦེ་ཏེ་ཡོད། ཏེ་སློབ་ཁང་རེ་རེ་གི་ནང་ལུ་ང་བཅས་ཀྱིས་སི་མཱརཊ་ཊི་བི་ཟེར་སླབ་ཨིན་མས་ལགས། ད་རེས་ནངས་པ་དེང་སང་གི་ལམ་ལུགས་ཐོག་ལུ་སློབ་སྟོན་འབད་ནི་གི་དོན་ལུ་ཏེ་སི་མཱརཊ་ཊི་བི་འདི་ཚུ་ཡང་བཙུགས་ཏེ་གིས་སྦེ་ཡོད་ལགས། དེ་ལས་ང་བཅས་ཀྱི་སློབ་ཁང་གི་ནང་ལུ་སློབ་ཕྲུག་གི་གྱངས་ཁ་འདི་འབད་བ་ཅིན་སློབ་ཁང་རེ་རེ་གི་ནང་ལུ་སློབ་ཕྲུག་12་དེ་རེ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ད་འཕྲོ་མཐུད་དེ་ར་ཞུ་དོ་ཅིག་འབད་བ་ཅིན་ལགས་ཏེ་ད་སློབ་ཕྲུག་འདི་ཚུ་གིས་ཟུར་ཐེབས་སློབ་སྦྱོང་འབད་བའི་གི་སྐབས་ལུ་ཏེ་འདི་ནང་ལུ་འཐུས་འདི་ཚུ་སྤྲོད་ཨ་ནི་འབདཝ་ད་ལུ་ད་ནཱ་བུ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་སློབ་ཕྲུག་རེ་རེ་ལས་ཏེ་ད་འཐུས་ག་དེ་ཅིག་དེ་ཅིག་ལེན་དོ་ག་ཨ་ནི་ཅིག་ལགས། ད་ང་བཅས་ཀྱི་ནང་ལུ་སློབ་སྟོན་གྱི་འཐུས་བཟུམ་ཅིག་འབད་བ་ཅིན་ཨ་ལོ་རེ་རེ་ལས་3000་རེ་ང་བཅས་ཀྱིས་ལེན་ཏེ་ཡོད་ལགས། ཏེ་འདི་ཆོས་ཚན་གུ་ཕབ་སྟེ་གིས་སྦེ་འབད་བ་ཅིན་ཏེ་ཆོས་ཚན་རེ་རེ་ལུ་ཏེ་ཏི་རུ་500་རེ་གི་རྩིས་ཨིན་མས་ཟེར་ལགས། འདི་ནང་ལུ་ང་བཅས་གཅིག་འདི་ད་ང་བཅས་ཕམ་གཅིག་གིས་ཏེ་ཨ་ལོ་གཉིས་སྟབས་གཅིག་གུ་སྦེ་ང་བཅས་ཀྱིས་ཨ་ལོ་བཙུགས་པ་ཅིན་ཏེ་ཨ་ནི་ལུ་500་རེ་ཕབ་ཆ་འབད་དེ་གིས་སྦེ་ཏེ་ཨ་ལོ་གཉིས་བསྡོམས་ད་ལུ་5000་ལས་བརྒལ་བཙུགས་མ་དགོཔ་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་འཕྲོ་མཐུད་དེ་ར་ཞུ་དོ་ཅིག་འབད་བ་ཅིན་ལགས་སློབ་ཕྲུག་ལ་ལུ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་འཐུས་ཕམ་སྒྲིང་སྒྲིང་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གིས་ར་སྤྲོད་ཚུགས་པས། ཏེ་ག་དེམ་ཅིག་སྦེ་ཏེ་ད་སློབ་ཕྲུག་འདི་ཟུར་ཐེབས་ཀྱི་སློབ་སྦྱོང་ངེས་ཏིག་དགོཔ་ཨིནམ་དེ་འབདཝ་ད་ལུ་ད་རང་གི་ཕམ་གྱི་ཁ་ཐུག་ལས་འབད་བ་ཅིན་ཏེ་མ་དངུལ་གྱི་སྟབས་མ་བདེཝ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ནཱ་བུ་གིས་ཏེ་འདི་ཚུ་ལུ་ཏེ་ད་འཐུས་ཕབ་ཆ་འདི་ཚུ་ག་དེ་སྦེ་ར་གནང་དོ་ག་ཨ་ནི་ཅིག་ལགས། ལགས་སོ། ད་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་འཐུས་ཕབ་ཆ་སྦེ་གནང་ཟེར་ཞུ་མི་འདི་མ་ཐོན། ཨིན་རུང་ར་ཏེ་སྟབས་བདེཝ་མ་བདེཝ་གིས་སྦེ་ཐེངས་ཐེངས་སྐབས་ཨ་ཙི་དུས་ཚོད་ཨ་ཙི་ཕར་འཕུལ་རྐྱབ་གནང་ཟེར་མི་གི་ལོ་རྒྱུས་འདི་ཚུ་ཏེ་ཕམ་འདི་ཚུ་གིས་གསུངས་འབདཝ་ད་ལུ་ང་རའི་ཁ་ཐུག་ལས་འདི་ནང་ལུ་ངོས་ལེན་འབད། དེ་ལས་གཅིག་འདི་ང་བཅས་ཀྱིས་ཡར་ལུ་སྟབས་བདེ་ཏོག་ཏོ་ཅིག་ག་ཅི་ཡོད་ཟེར་བ་ཅིན་ང་གིས་སློབ་ཕྲུག་འདི་ཡར་ལུ་འཛུལ་ཞིནམ་ད་ལས་བདུན་ཕྲག་གཅིག་གི་རིང་ཁོང་ལུ་མོ་བཏབ་བཟུམ་ཅིག་སྦེ་བཞག་པས་ཟེར་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་རོགས་དུས་ཚོད་ཀྱི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་བཏོན་པ་མི་འདུག། དེ་ལས་ལ་ལུ་ཅིག་རོགས་ཨ་ལོ་ཁོང་ར་གིས་ར་སྤྲོ་བ་མེད་མི་འདུག། གཅིག་ཨ་ལོ་ལྟ་རྟོག་འབད་ནི་གི་དོན་ལུ་ད་དེ་ལས་གཅིག་ཁོང་གི་དུས་ཚོད་འདི་ཚུ་ག་དེ་སྦེ་སྟབས་བདེ་ཏོག་ཏོ་བྱུང་མས་ག་ཨ་ནི་བལྟ་ནི་གི་དོན་ལུ་སྦེ་ང་གིས་བདུན་ཕྲག་གཅིག་ཏེ་ང་འཐུས་ལེན་ནི་མེད་ཟེར་ཞུ་ནི་ལགས། ང་གིས་ཨ་ལོ་བཅའ་མར་གཏོགས་མི་ཨ་ལོ་འདི་ཚུ་ཏེ་བདུན་ཕྲག་གཅིག་འགྱོ་ཞིནམ་ད་ལུ་ཏེ་ཕམ་ལུ་འབད་རུང་ར་ཨ་ལོ་འདི་ཚུ་ལུ་ཏེ་དྲི་བ་རེ་བཀོད་དེ་ག་དེ་སྦེ་སྤྲོ་བ་འདི་ཚུ་འདུག་ག་མིན་འདུག་ག་ཁྱོད་ཀྱིས་འབྲི་ནི་ཡོད་ག་ཟེར་དེ་ལས་ཕམ་དང་གཅིག་ཁར་ལུ་ང་གིས་གྲོས་བསྟུན་འབད། དེ་ལས་ཨ་ལོ་གི་ཁ་ཐུག་ལས་འབད་རུང་ཡར་ལུ་གཟབ་གཟབ་སྦེ་བཅའ་མར་གཏོགས་ལེགས་ཤོམ་སྦེ་ཁོང་ར་གི་ད་ཤེས་ཚད་ཡར་རྒྱས་བཏང་ནི་གི་དོན་ལུ་ར་མནོ་བསམ་བཏང་སྟེ་གིས་སྦེ་བརྩོན་ཤུགས་བསྐྱེད་དེ་གིས་སྦེ་ལྷབ་འབད་བ་ཅིན་ཏེ་ང་བཅས་ཀྱིས་ཡར་ལུ་བཞག་ནི་ཡོད་ཟེར་ལགས། ཏེ་ད་དེ་ནང་ལུ་འཐུས་ཕབ་ཆ་ཟེར་རུང་ར་ཏེ་ཨ་ནི་ཅིག་ར་ཨིན་ལགས། ཏེ་བདུན་ཕྲག་གཅིག་གི་རིང་མོ་བཏབ་སྦེ་འཐུས་ལེན་ནི་མེད་ཟེར་ལགས། ཏེ་ཨ་ནི་ཅིག་ཡོད་ལགས་ང་གིས་ཡར་ལུ། དེ་ལས་གཅིག་ད་ཨ་ནི་སྟབས་མ་བདེ་བ་ཅིན་ཏེ་ང་བཅས་ཀྱིས་འཐུས་འདི་ཚུ་ཕར་འཕུལ་རྐྱབ། ང་བཅས་ཀྱིས་འཐུས་སྤྲོད་ནི་གི་དུས་ཚོད་ཅིག་བཟོ་སྟེ་ཡོདཔ་ལགས་ང་བཅས་ཀྱིས། ཏེ་ཨ་ནཱ་ལས་ཕར་འཕུལ་རྐྱབ་ནི་གི་ཅིག་དང་དེ་ལས་གཅིག་འདི་ང་བཅས་ཡར་ལུ་འཛུལ་ཞུགས་འབད་བདུན་ཕྲག་གཅིག་གི་རིང་མོ་བཏབ་འབད་ཞིནམ་ད་ལས་རྐྱངམ་གཅིག་ང་བཅས་ཀྱིས་འཐུས་ལེན་ནི་འདི་ཨ་ནི་འདི་ང་བཅས་ཡར་ལུ་མ་འདྲཝ་སྦེ་ཡོད་ཟེར་ལགས། གཅིག་འདི་འབད་བ་ཅིན་ལགས་ད་ལ་ལུ་ཅིག་གིས་འདི་ཟུར་ཐེབས་སློབ་སྦྱོང་གི་སྦེ་འབད་དེ་ང་བཅས་ར་ཨ་ལུ་འདི་ཚུ་ལུ་ཏེ་ཤེས་ཡོན་ཡར་རྒྱས་བཏང་ནི་ནང་ལུ་ཕན་ཐོགས་པས་ཟེར་སླབ་མི་ཡང་ཏེ་འདི་ར་འདུག་ལགས། ཏེ་ད་ལ་ལུ་ཅིག་གིས་འབད་བ་ཅིན་ཟུར་ཐེབས་སློབ་སྦྱོང་སྤེལ་ཁ་གི་ང་བཅས་ཨ་ལུ་ཚུ་ལས་ཏེ་ད་འཐུས་མ་ཧེ་བཟུམ་ཅིག་ལེན་ཏེ་དཔེ་ཆ་འདི་ཏེ་འདི་དང་འདི་ཨིན་ཟེར་བ་ཅིག་ག་ནི་ཡང་སྟོན་ནི་མིན་འདུག་ཟེར་དེ་སྦེ་སླབ་མི་ཡང་མཐོངམ་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་གནས་སྟངས་འདི་གི་ཏེ་བདེན་རྫུན་གྱི་དབྱེ་བ་འདི་ཏེ་ནཱ་གིས་ག་དེ་སྦེ་གཟིགསཔ་མས་ག་དང་ཏེ་དེ་ལས་ནཱ་བུ་གིས་ད་སློབ་སྟོན་འབད་བའི་གི་སྐབས་ལུ་ཏེ་ནང་དོན་ག་ཅི་ལུ་གཞི་བཞག་སྟེ་གིས་འབད་དོ་ག་ཨ་ནི་ཅིག་ལགས། མ་པ་ད་མི་འདྲ་མིན་སྣ་ཚོགས་ཀྱིས་འགོ་འདྲེན་འཐབ་འབདཝ་ད་ལུ་ཏེ་ལ་ལུ་ཅིག་གིས་ཨ་ནི་བཟུམ་ཅིག་འབད་འབདཝ་འོང་ལགས། ཏེ་ད་ལྟོ་ང་ར་གི་གནས་སྟངས་གུ་གཞི་བཞག་སྟེ་གིས་སྦེ་ཞུ་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ང་བཅས་ཀྱིས་ཡར་ལུ་བདུན་ཕྲག་གཅིག་གི་རིང་ཏེ་ཨ་ལོ་འདི་ཡར་ལུ་སློབ་སྟོན་གྱི་ལས་རིམ་ནང་ལུ་བཙུགས། དེ་ལས་བདུན་ཕྲག་གཅིག་གི་རིང་ཁོང་གི་སྤྲོ་བ་འདི་ཚུ་ག་དེ་སྦེ་ལེནམ་མས་ག། དེ་ལས་ཕམ་འདི་ཚུ་གིས་ལེན་པ་དང་བསྐྱལ་ནི་གི་ནང་ལུ་ག་དེ་སྦེ་རྒྱབ་སྐྱོར་འདུག་ག། དེ་ལས་ཕམ་གྱི་ཧོངས་ལས་འབད་རུང་ཨ་ལོ་འདི་ཚུ་ལུ་དྲི་བ་རེ་བཀོད། དེ་ནང་ལུ་བསམ་འཆར་འདི་ཚུ་ག་དེ་སྦེ་ལེན་ནི་འདུག་ག་འདི་ཚུ་ག་ར་ལྟ་རྟོག་འབད་ཞིནམ་ད་ལུ་རྐྱངམ་གཅིག་ང་བཅས་ཀྱིས་འཐུས་འདི་ལེན་ནི་ཡོད་ཟེར་ལགས། ཏེ་ང་བཅས་ཀྱི་སློབ་སྟོན་འདི་འབད་བ་ཅིན་ཏེ་ང་བཅས་ཀྱིས་གཙོ་བོ་ར་ཏེ་སློབ་རིམ་གྱི་གནས་ཚད་དང་འཁྲིལ་ཏེ་གིས་སྦེ་ཁོང་གིས་དེ་ནང་ལུ་ལྷབ་སྦྱང་འབད་དགོ་པའི་གི་དོན་ཚན་བཞི་དེ་ཅིག་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་སློབ་སྟོན་འབད་དོ་ལགས། ཏེ་དོན་ཚན་དང་པ་འདི་འབད་བ་ཅིན་ང་བཅས་ཀྱིས་ཡིག་འགྲུལ་གྱི་ཞུ་ཡིག་དང་གཏང་ཡིག་འདི་ཚུ་འབྲི་ནི་ནང་ལུ་གཙོ་བཏོནམ་ཨིན། དེ་ལས་གཉིས་པ་འདི་འབད་བ་ཅིན་འབྲི་རྩོམ་འདི་ཚུ་འབྲི་ནི། དེ་ལས་གསུམ་པ་འབད་བ་ཅིན་གསུང་གི་རིགས་འདི་ཚུ་ལྷབ་ནི། དེ་ལས་བཞི་པ་འབད་བ་ཅིན་ ང་བཅས་ཀྱི་ཡི་གུའི་སྦྱོར་བ་འདི་ཚུ་གུ་གཞི་རྟེན་འབད་དེ་གི་སྦེ་སློབ་སྟོན་འབད་དོ་ཟེར་ལགས། དེ་གིས་མ་དོ་བར་གཅིག་འདི་ང་གིས་ནཱ་ལུ་སྟབས་བདེ་ཏོག་ཏོ་ཅིག་ག་ཅི་ཡོད་ཟེར་བ་ཅིན་ད་ང་བཅས་ཀྱིས་དཔྱེ་འབད་བ་ཅིན་ད་རེས་གཟའ་སྤེནམ་ཨིན་མས་པ་ལགས། ཏེ་གཟའ་སྤེནམ་ལུ་ང་བཅས་སློབ་དཔོན་འདི་ཚུ་ཞལ་འཛོམས་རེ་ཚོགས་འདི་ནང་ལུ་སློབ་སྟོན་གྱི་ལས་རིམ་འདི་འགོ་འདྲེན་འཐབ་མ་ཚུགས་པ་ཅིན་ཏེ་གཞན་དེ་ཅིག་འབད་བ་ཅིན་ང་བཅས་གཟའ་ཉིམ་འདི་ངལ་གསོ་ཨིན་མས། གཟའ་སྤེནམ་གྱི་ཚབ་མ་འདི་ང་བཅས་གཟའ་ཉིམ་ལུ་ཏེ་འགོ་འདྲེན་འཐབ་ཨིན་ཟེར་ལགས། ཏེ་ཨ་ནི་འབདཝ་ད་ལུ་ཁོང་ལུ་ཐོབ་དགོཔ་འདི་བདུན་ཕྲག་གཅིག་ནང་ལུ་ཉིནམ་ལྔ་ཨིན་མས། ཏེ་ཉིནམ་ལྔ་འདི་ང་བཅས་ཀྱིས་ཏེ་ག་དེ་སྦེ་ཨིན་རུང་ར་ང་བཅས་ཀྱིས་ཕར་དང་ཚུར་ལས་དུས་ཚོད་བཏོན་ཏེ་གི་སྦེ་ར་ཁོང་ལུ་སློབ་སྟོན་འབད་ནི་ཡོད་ལགས། དེ་ལས་གཅིག་འདི་ནཱ་ལུ་སློབ་སྟོན་འདི་ཚུ་གི་རྐྱངམ་གཅིག་མ་དོ་བར་ཏེ་ཁོང་ལུ་ལྷག་ནི་གི་རིག་རྩལ་གོང་འཕེལ་བཏང་ནི་གི་དོན་ལུ་ཀི་དེབ་ཏེ་ལའི་བྲེ་རི་ཟེར་སླབ་མས་པ་ལགས། ཨ་ནི་དཔེ་མཛོད་འདི་ཚུ་ཡང་ཏེ་བཙུགས་ཏེ་གི་སྦེ་དེ་ནང་ལུ་ཨ་ལོ་འདི་ཚུ་ཁོང་ནམ་འོངམ་ཅིག་ཏེ་ང་གིས་ནཱ་ལུ་སྒོ་ཕྱེ་བཞག་པས་ལགས། ཁོང་གཟའ་ཉིམ་ལུ་མ་ཁོམ་པར་གཟའ་ཟླཝ་ལུ་ནཱ་ལུ་ཏེ་ཀི་དེབ་ཅིག་ལྷག་དེ་ལས་ཀི་དེབ་ཀྱི་བསྐྱར་ཞིབ་ཅིག་འབད་ནི་ཨིན་ཟེར་བ་ཅིན་ང་གིས་གཟའ་ཟླཝ་ལུ་ཡང་ཏེ་སྒོ་ཕྱེ། ཁོང་ར་ཡང་འབོ། དེ་ལས་གསུང་དེབ་འདི་ཚུ་ལྷག་བཅུག། དེ་ལས་ནང་ན་ལས་ང་བཅས་ཀྱིས་བསྐྱར་ཞིབ་འབད་ནི་གི་ནཱ་ལུ་ལམ་སྟོན་འབདཝ་ཨིན་ཟེར་ཞུ་ནི་ལགས། སློབ་སྟོན་གྱི་ཐབས་ལམ་གྱི་སྐོར་ལས་ཅིག་ཞུ་གེ་ལགས། ད་ཡང་ད་རེས་ནངས་པ་ཏེ་དུས་ཀྱི་འཕོ་འགྱུར་དང་བསྟུན་འབདཝ་ད་ལུ་ཏེ་ཧེ་མ་ལས་ཡོད་པའི་སློབ་སྟོན་གྱི་ཐབས་ལམ་འདི་གིས་ཡང་ཏེ་ཨ་ལུ་འདི་ཚུ་ལུ་ཕན་ཐོགས་ཚུགས་པར་ལཱ་ཁག་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ནངས་པ་གི་ད་དུས་ཀྱི་འགྱུར་བ་དང་བསྟུན་སྦེ་སྦེ་ཏེ་ད་ན་གཞོན་འདི་ཚུ་གི་ཏེ་ཤེས་ཚད་ཡར་རྒྱས་བཏང་ནི་གི་དོན་ལུ་དེ་བཟུམ་སྦེ་ར་ཏེ་ད་སྤུས་ཚད་དང་ལྡན་པའི་ཤེས་ཡོན་བྱིན་ནི་གི་དོན་ལུ་ཏེ་ཐབས་ལམ་ག་ཅི་བཟུམ་ཅིག་ར་སྟོན་དོ་ག་ཨ་ནི་ཅིག་ལགས། ལགས། ད་ང་བཅས་ཀྱི་ནཱ་ལུ་བཟུམ་ཅིག་འབད་བ་ཅིན་ཨ་ལོ་འདི་ཚུ་གི་རྒྱུད་ལུ་ཤེས་ཡོན་རྒྱ་སྐྱེད་འབད་ནི་གི་དོན་ལུ་ཐབས་ལམ་ཟེར་རུང་ར་ཏེ་ད་རེས་ནངས་པ་རུ་ཨའི་བི་ཨེསི་གི་ཁ་ཐུག་ལས་ཨེ་ཌུ་ཀེར་སི་ཀིལ་ཟེར་ཏེ་ཁོང་གི་ནང་ལུ་ནང་དོན་འདི་ཚུ་ག་ར་ཡོངས་འབྲེལ་གྱི་ཐོག་ལས་སྦེ་བཏང་སྟེ་གི་སྦེ་འདུག། དེ་ནང་ལུ་ལྷབ་སྦྱང་འབད་ནི་ལུ་སྟབས་བདེ་ཏོག་ཏོ་འདུག་ལགས། ཏེ་ཨ་ནི་འདི་གུ་གཞི་བཞག་ཞིནམ་ད་ལུ་ང་ར་གིས་ནཱ་ལུ་སི་མཱརཊ་ཊི་བི་ཊི་བི་འདི་ཚུ་ནང་ལུ་བསྟན། དེ་ལས་ཨ་ནི་མིང་ཚིག་དང་འདི་ཚུ་དོན་དག་ཧ་མ་གོ་མི་འདི་ཚུ་ང་བཅས་ཀྱིས་ཁོང་ལུ་སླབ་སྟེ་གི་སྦེ་བྱིན་དོ་ཟེར་ལགས། དང་པ་ར་ང་བཅས་སློབ་དཔོན་གྱི་ཁ་ཐུག་ལས་སློབ་སྟོན་འབད་ད་ཏེ་ཨ་ལོ་འདི་ཚུ་གིས་འདི་ནང་ལུ་གནམ་མེད་ས་མེད་སྤྲོ་བ་ཅིག་མ་སྐྱེས། ཏེ་ཁོང་སྐད་རྐྱབ་ཨ་ནི་སྦེ་སྡོད་འབད་བ་ཅིན་དེ་ལས་ཕྲང་ཕྲང་ས་ར་ང་བཅས་ཨེ་ཌུ་ཀེར་འདི་ལག་ལེན་འཐབ་ཞིནམ་ད་ལུ་ཏེ་ད་རེས་བསྟན་ནི་ཡོད་མི་དོན་ཚན་འདི་ཨ་ནི་གི་ཐོག་ཁ་ལས་སྦེ་ང་བཅས་ཀྱིས་སློབ་སྟོན་འབད་དོ་ཟེར་ཞུ་ནི་ལགས། ད་ང་བཅས་ཀྱིས་གཅིག་འདི་ད་ཨ་ལོ་འདི་ཚུ་གི་ཤེས་ཡོན་རྒྱ་སྐྱེད་འབད་ནི་གི་དོན་ལུ་ལས་རིམ་གཅིག་འདི་འབད་བ་ཅིན་ད་ཁོང་དང་གཅིག་ཁར་ལུ་ང་བཅས་ཀྱིས་ཚད་གཞི་ཅིག་བཟོ་ཞིནམ་ད་ལུ་ཏེ་ཁྱོད་ཀྱིས་ད་ལོ་གཅིག་གི་ཆོས་རྒྱུགས་ནང་ལུ་ཁྱོད་ཀྱིས་སྐུགས་ཚད་ཨ་ནེམ་ཅིག་ཐོབ་པ་ཅིན་ང་གིས་ཁྱོད་ལུ་ལས་རིམ་ཨ་ནི་བཟུམ་ཅིག་བཟོ་ནི་ཨིན་ཟེར། དེ་ལས་ལོ་འཁོར་གྱི་ནང་ལུ་ཁྱོད་ཀྱིས་སྐུགས་ཚད་ཨ་ནེམ་ཅིག་ཐོབ་པ་ཅིན་ང་གིས་ཁྱོད་ལུ་གསོལ་རས་ཨ་ནི་བཟུམ་ཅིག་བྱིན་ནི་ཨིན་ཟེར། ཨ་ནི་བཟུམ་འདི་ཚུ་ང་བཅས་ཀྱིས་བཟོ་སྟེ་གི་སྦེ་དེ་ལས་གཅིག་འདི་ང་བཅས་ཀྱིས་ད་ང་བཅས་ཨིན་སི་པ་རིང་ཊེསཊ་ཟེར་སླབ་མི་ཏེ་ཨ་ནི་བཟུམ་ནང་ལུ་ཁོང་གིས་སྐུགས་ཚད་མཐོ་ཤོས་ཐོབ་འབད་བ་ཅིན་ང་གིས་འབྲེལ་བ་ཡོད་པའི་གི་ཏེ་ལྷ་ཁང་དང་ཨ་ནི་བཟུམ་ནང་ལས་ཕར་ཤེས་ཡོན་ལྟ་སྐོར་འཁྱིད་ནི་དང་ཨ་ནི་བཟུམ་འདི་ཚུ་གི་ལས་རིམ་འདི་ཚུ་བཟོ་སྟེ་གི་སྦེ་ཏེ་འབད་དོ་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་གིས་ཡར་ལུ་ཊིའུ་ཤཱན་ལྷབ་སྟེ་གི་སྦེ་ཏེ་ཁོང་ར་གི་སློབ་གྲྭ་ནང་ལུ་ཏེ་ཆོས་རྒྱུགས་རེ་རྐྱབ་སྦེ་འབདཝ་ད་ལུ་ཁོང་གིས་ཏེ་སྐུགས་མཐོ་ཤོས་ཐོབ་སྟེ་ཨང་དང་པ་གཉིས་པ་གི་འདི་ཚུ་ཐོན་འབད་བ་ཅིན་ང་བཅས་ཀྱིས་དེ་ནང་ལུ་ཡང་ཁོང་ལུ་ངོས་ལེན་གྱི་ལག་ཁྱེར་འདི་ཚུ་བཟོ་སྟེ་གི་སྦེ་ཡོད་ཟེར་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ད་ལྟོ་ངེ་གི་ཡར་ལུ་སློབ་སྟོན་གྱི་ལས་རིམ་འདི་གཞི་བཙུགས་འབད་དེ་གི་སྦེ་ཟླཝ་གསུམ་ལྷགཔ་ཅིག་འགྱོ་ཡི། དེ་ནང་ལུ་ཏེ་རོགས་ཁ་ཙ་ཁ་ཉིནམ་ཅིག་ཁར་ལུ་རོགས་སློབ་གྲྭ་རང་རང་སོ་སོ་གི་སོ་ཁ་གི་ཨ་ནི་ཆོས་རྒྱུགས་འདི་འགོ་འདྲེན་འཐབ་འབདཝ་ད་ལུ་ཏེ་རོགས་ཨ་ལོ་མང་ཤོས་ཅིག་ཏེ་མཐར་འཁྱོལ་ཏེ་གི་སྦེ་འདུག། དེའི་ནང་དོན་ནི་ལས་ཏེ་སློབ་ཕྲུག་གསུམ་གྱིས་ཨང་དང་པ་གཉིས་པ་གསུམ་པ་ཐོན་འབདཝ་ད་ལུ་ཁོང་ལུ་ཡང་ཏེ་ང་རའི་ཁ་ཐུག་ལས་དགའ་ཚོར་གྱི་ལག་ཁྱེར་འདི་ཚུ་བྱིན་སྦེ་ཡོད་ཟེར་ཞུ་ནི་ལགས། དེ་ལས་མཐར་འཁྱོལ་བྱུང་མི་ཨ་ལོ་འདི་ཚུ་ག་ར་ང་བཅས་དབང་འདུས་རྩེ་ལུ་ཤེས་ཡོན་ལྟ་སྐོར་ནང་ལུ་འཁྱིད་འབདཝ་ད་ལུ་ཏེ་གནམ་མེད་ས་མེད་སྤྲོ་བ་བྱུང་སྟེ་དེ་གིས་ཨ་ཙི་ཅིག་ཁོང་ལུ་ལྷན་ཐབས་འབད་དོ་བཟུམ་གྱི་ཚོར་སྣང་བྱུང་སྟེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ཟུར་འདེབས་ཀྱི་སློབ་སྦྱོང་ལྟེ་བ་དང་སྤེལ་ཁ་ག་ཅི་ར་འབད་དེ་འབད་ས་ཅིག་རུང་རང་གི་སྤེལ་ཁ་དང་ཏེ་ལྟེ་བ་ཡར་རྒྱས་གཏང་དགོ་དེ་འབད་ས་ཅིག་རུང་འདྲ་ལགས། ཏེ་དེ་བཟུམ་སྦེ་ར་ད་སློབ་ཕྲུག་ཚུ་གི་ཏེ་ཤེས་ཡོན་གྱི་སྤུས་ཚད་ཡར་རྒྱས་གཏང་དགོ་དེ་འབད་ས་ཅིག་རུང་འདྲ། ཏེ་གཅིག་འདི་ཕམ་དང་སློབ་ཕྲུག་ཚུ་ལས་ཏེ་བསམ་འཆར་འདི་ཡང་ཁག་ཆེ་བས་པ་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་བུ་གིས་འབད་བ་ཅིན་ཏེ་ད་ཕམ་དང་སློབ་ཕྲུག་ཚུ་ལས་ཏེ་བསམ་འཆར་འདི་ཚུ་ག་དེ་སྦེ་ལེན་དོ་ག་ཨ་ནི་ཅིག་ལགས། ལགས། ད་ང་བཅས་ཀྱི་གྲོས་བསྟུན་ཞབས་ཏོག་འདི་ཡར་རྒྱས་གཏང་ནི་གི་དོན་ལུ་ཕམ་དང་ཨ་ལོ་ཚུ་ལས་བསམ་འཆར་འདི་ཚུ་ག་དེ་སྦེ་ར་ལེན་དོ་ཟེར་བ་ཅིན་ཕམ་འདི་ཚུ་ལས་བཟུམ་ཅིག་འབད་བ་ཅིན་ཉིན་ལྟར་བཞིན་དུ་ཁོང་ལས་བསམ་འཆར་ལེན་ནི་འདི་ཡང་ཏེ་ཁོང་ཡང་རོགས་སྟབས་མ་བདེཝ་འདུག་ལགས། ཏེ་ཨ་ནི་འབདཝ་ད་ལུ་ང་གིས་ག་དེ་སྦེ་ལེནམ་སྨོ་ཟེར་བ་ཅིན་ད་རིམ་བཞིན་དུ་ཁོང་ལུ་ང་བཅས་གུ་གཱལ་ཕོརམ་འདི་ཚུ་གི་ནང་ལུ་དྲི་བ་འདི་ཚུ་བཟོ་བྱིནམ་ད་ལུ་ཏེ་ག་དེ་སྦེ་འགྱུར་བཅོས་འདུག་ཟེར་ཕན་ཐོགས་པས་ག་ཟེར་ ཏེ་ང་བཅས་ཀྱིས་ད་དེ་ནང་ལུ་ཞབས་ཏོག་འདི་ཚུ་བསྒྱུར་བཅོས་འབད་དགོཔ་ག་དེ་སྦེ་འདུག་ཟེར་ག་ཅི་འདུག་ཟེར་ཏེ་ཨ་ནི་བཟུམ་གྱི་ང་བཅས་དྲི་བ་འདི་ཚུ་གཙོ་བོ་ཕམ་འདི་ཚུ་ལུ་བཏང་། ཏེ་ཕམ་འདི་ཚུ་གིས་འབད་རུང་ར་དེ་ནང་ལུ་བསམ་འཆར་འདི་ཚུ་བཀོད་འབད་བ་ཅིན་ང་བཅས་ཀྱིས་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་བསྒྱུར་བཅོས་འབད་དོ་ཟེར་ཞུ་ནི་ཨིན་ལགས། ད་ལྟོ་ཅིག་ཨ་ནཱ་ལུ་ཞུ་བ་ཅིན་ང་གིས་ཟུར་ཐེབས་ཀྱི་སློབ་སྟོན་འབད་ནི་གི་ཡིག་ཚང་འདི་གཞི་བཙུགས་འབདཝ་ད་ལུ་ཏེ་ང་བཅས་ཀྱི་སློབ་སྟོན་གྱི་དུས་ཚོད་འདི་འབད་བ་ཅིན་ཆུ་ཚོད་1་དང་སྐར་མ་30་སྦེ་འདི་ལགས། ཏེ་ཨིན་རུང་སྐར་མ་30་འདི་འབད་བ་ཅིན་ཁྱིམ་ལཱ་འདི་ཚུ་འབྲི་ནི་གི་ཨིན་རུང་ར་ཏེ་ཕམ་འདི་ཚུ་གི་ཧོངས་ལས་རོགས་དུས་ཚོད་ཆུ་ཚོད་1་འདི་དཔེ་ཆ་ལྷབ་ནི་གི་ཏེ་ཆུ་ཚོད་1་འདི་རོགས་ཁྱིམ་ལཱ་འབྲི་ནི་གི་བཟོ་གནང་ཟེར་ཨ་ནི་ཞུ་བཞིན་དུ་ད་རེས་ནངས་པ་ང་བཅས་ཀྱིས་ཨ་ནི་སྦེ་ར་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ཏེ་ཨ་ལོ་འདི་ཚུ་ལས་བཟུམ་ཅིག་འབད་བ་ཅིན་ང་གིས་སློབ་སྟོན་འདི་མཇུག་བསྡུ་ཅི་ཁྱོད་ད་རེས་ག་ཅི་ལྷབ་ཅི་ག་ཅི་ཤེས་ཅི་ཟེར་མི་གི་དྲི་བ་འདི་ཚུ་བཀོད་དེ་ཧ་གོ་མས་ག་ཟེར། ཏེ་ཧ་མ་གོ་བ་ཅིན་སླབ་ཟེར། དེ་ལས་ཁྱོད་ལུ་དཀའ་ངལ་ག་ཅི་ཡོད་ཟེར། ཏེ་ཨ་ནི་ཆོས་ཚན་རེ་རེ་བཞིན་དུ་ཁོང་ལུ་དཀའ་ངལ་ཡོད་མི་འདི་ཚུ་ང་བཅས་ལུ་བཤད་བཅུག། ཏེ་ཨ་ནི་ཆོས་ཚན་སློབ་དཔོན་འབད་སར་བཏང་ཞིནམ་ད་ལུ་ཏེ་ཁོང་ལུ་དུས་ཚོད་ཐེབས་བཏོན་ཏེ་གིས་སྦེ་ང་བཅས་ཀྱིས་སློབ་སྟོན་འབད་ནི་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཅི་ད་ནི་ཞུ་གེ་ལགས། ང་བཅས་རའི་ན་གཞོན་འདི་ཚུ་ཨིན་མས་ལགས། ཏེ་ད་རེས་ནངས་པ་ན་གཞོན་སློབ་ཕྲུག་མང་ཤོས་ཅིག་གིས་ར་ཏེ་ད་ཨིང་སྐད་ནང་ལུ་ཤུགས་བཏོན་ཚུགསཔ་ཅིག་སྦེ་དེ་ནང་ལུ་སྤྲོ་བ་མངམ་སྦེ་བསྐྱེད་དོ་བཟུམ་སྦེ་ཏེ་ད་རྫོང་ཁ་འདི་འབད་བ་ཅིན་ཨ་ཙི་རྒྱབ་ཁར་བཅུག་ཚུགསཔ་ཅིག་སྦེ་ད་ཨ་ནི་སྦེ་བཞག་དོ་བཟུམ་གྱི་སྣང་བ་ཅིག་ཡང་ཏེ་ཨ་ནི་སྦེ་ཤར་འོང་མས་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་རྫོང་ཁའི་སློབ་དཔོན་ཅིག་སྦེ་ཏེ་དེ་བཟུམ་སྦེ་ར་ད་ལྟེ་བ་འདི་ཡང་ཏེ་རྫོང་ཁ་ལུ་གཙོ་རིམ་བཟུང་མི་ཅིག་སྦེ་འབདཝ་ད་ལུ་ཏེ་ནཱ་གི་ཉམས་མྱོང་དང་འཁྲིལ་སྦེ་གསུང་གནང་ཟེར་ལགས། ང་བཅས་རའི་རྒྱལ་ཁབ་ནང་ལུ་འབད་བ་ཅིན་ད་ད་ལྟོ་རྫོང་ཁའི་གནས་སྟངས་འདི་ག་དེ་ཅིག་ཏེ་ཅིག་ཁར་ལུ་ལྷོད་དེ་འདུག་ག། ཏེ་སློབ་ཕྲུག་འདི་ཚུ་གིས་ཏེ་འདི་ནང་ལུ་ཏེ་སྤྲོ་བ་ག་དེ་སྦེ་ར་ལེནམ་མས་ག་ལགས། ཏེ་དེ་བཟུམ་སྦེ་ར་ད་ནཱ་བུ་གིས་ཏེ་སློབ་ཕྲུག་འདི་ཚུ་གི་ཏེ་སྤྲོ་བ་བསྐྱེད་བཅུག་ནི་གི་དོན་ལུ་ཐབས་ལམ་འདི་ཚུ་ག་དེ་སྦེ་ར་སྟོན་དོ་ག་ཨ་ནི་ཅིག་ལགས། ད་ང་ར་སྤྱི་ལོ་2019་ལས་ཏེ་24་ཚུན་ཚོད་ཀྱི་རིང་ལུ་ཏེ་ང་ར་རྒྱལ་ཡོངས་ཁག་འབག་གི་སློབ་དཔོན་ཅིག་སྦེ་ཕྱག་ཞུ། དེའི་ནང་དོན་ནི་ལས་རྫོང་ཁ་སློབ་སྟོན་པ་ཅིག་སྦེ་ཕྱག་ཞུ་འབདཝ་ད་ལུ་ཏེ་ཨ་ལུ་འདི་ཚུ་གིས་རྫོང་ཁའི་ལྷབ་སྦྱང་འབད་ནི་ནང་ལུ་ཏེ་གནམ་མེད་ས་མེད་དཀའ་ངལ་བྱུངམ་ཨིན་ཟེར་ཞུ་ནི་ལགས། ཁོང་གིས་སྤྲོ་བ་བསྐྱེད་ནི་འདི་ལགས། ཏེ་ཨ་ནི་འབདཝ་ད་ལུ་ད་ང་ར་གིས་འདི་ནང་ལུ་ག་དེ་སྦེ་ཕྱག་ཞུ་ཡི་ཟེར་བ་ཅིན་ཏེ་ཁོང་ལུ་མང་ཤོས་ཅིག་ར་ཏེ་ཁོང་གིས་ལྷབ་སྦྱང་འབད་ནི་ལ་ལུ་སྤྲོ་བ་བསྐྱེད་བཏུབ་མི་པར་རིས་དང་གཅིག་ཁར་སྦེ་ང་གིས་སློབ་སྟོན་འབད་འབདཝ་ད་ལུ་ཏེ་རོགས་ཕམ་དང་སློབ་གྲྭའི་ཁ་ཐུག་ལས་འབད་རུང་ར་ཏེ་ཁྱོད་ཀྱིས་རྫོང་ཁ་འདི་མ་འདྲཝ་ཅིག་སྦེ་ར་སྟོན་ནི་འདུག་ཟེར། ཨ་ལུ་འདི་ཚུ་གིས་ཧ་གོ་ནི་ནང་ལུ་གནམ་མེད་ས་མེད་འཇམ་མས་ཟེར་སླབ་མས་ཟེར། ཕམ་འདི་ཚུ་གི་ཧོངས་ལས་འབད་རུང་ངེའི་ཨ་ལུ་འདི་ཧེ་མ་རྫོང་ཁ་ལུ་མ་པ་ལས་སྤྲོ་བ་བསྐྱེད་མི་བཏུབ། ད་གནམ་མེད་ས་མེད་སྤྲོ་བ་བསྐྱེད་སྦེ་ཡར་སོ་ཡི་ཟེར། ཨ་ནི་བཟུམ་གྱི་ཏེ་ཁོང་གིས་བསམ་འཆར་ལེ་ཤ་བཀོདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་ཏེ་མང་ཤོས་ཅིག་སློབ་སྟོན་འབདཝ་ད་ལུ་ཏེ་ང་བཅས་འཕྲུལ་རིག་འདི་ཚུ་ཏེ་སི་མཱརཊ་ཊི་བི་ཟེར་སླབ་ཨིན་མས། ཏེ་ཨ་ནི་འཕྲུལ་རིག་དང་དེ་ལས་ང་བཅས་ཀྱི་པར་རིས་འདི་ཚུ་བཙུགས་ཞིནམ་ད་ལུ་ང་བཅས་ཀྱི་པི་རེ་ཛེན་ཊེ་ཤཱན་ཟེར་སླབ་ཨིན་མས་ལགས། ཨ་ནི་སྤྱན་ཞུ་ནང་ལུ་ཁོང་གི་དོན་ཚན་དང་འཁྲིལ་ཏེ་གིས་སྦེ་པར་རིས་འདི་ཚུ་བཙུགས་ཏེ་ཨ་ནི་གི་སྦེ་ཐོག་ལས་སྦེ་སློབ་སྟོན་འབད་དོ་ཟེར་ལགས། ཏེ་ཨ་ནི་གིས་སྦེ་ཏེ་ཨ་ལུ་འདི་ཚུ་ལུ་ཧ་ལམ་ཅིག་སྤྲོ་བ་བསྐྱེད་དོ་བཟུམ་སྦེ་ཚོར་ཡི་ལགས། དེ་འབད་ནི་འདི་གིས་ད་ལས་ཕར་འབད་རུང་ར་ང་ར་གིས་དེ་སྦེ་ར་སློབ་སྟོན་འབད་དེ་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ལས་རིམ་དང་ཏེ་ལྟེ་བ་ག་ཅི་ར་འབད་དེ་འབད་ས་ཅི་རུང་ཏེ་འདི་ཚར་གཅིག་བ་ཚར་གཅིག་ཏེ་དྲག་སྦེ་ཏེ་ཞབས་ཏོག་འདི་ཚུ་བྱིན་དགོཔ་འདྲཝ་ཅིག་འབད་བ་ཅིན་ཏེ་གཅིག་འདི་འཆར་གཞི་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་གི་ཏེ་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་འདི་ཏེ་མ་འོངས་པའི་ནང་ལུ་ཏེ་ཡར་རྒྱས་གཏང་ནི་གི་དོན་ལུ་ཏེ་མ་འོངས་པའི་འཆར་གཞི་འདི་ཚུ་ག་དེ་སྦེ་ར་བརྩམས་འདུག་ག་ཨ་ནི་ཅིག་ལགས། ལགས། ད་ང་ར་གི་མ་པ་རོགས་ག་ར་གི་འཆར་གཞི་དང་འདི་ཚུ་ཏེ་དེ་སྦེ་ར་འོང་ལགས། ཨིན་རུང་ར་ད་ང་རའི་ཁ་ཐུག་ལས་ད་ང་ར་གི་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་འདི་ཡང་མིང་འདི་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་ཟེརཝ་ད་ལུ་རྫོང་ཁ་ལུ་གཙོ་རིམ་བཟུང་སྟེ་གིས་སྦེ་ཡོད་ལགས། ཏེ་ཨ་ནི་རྫོང་ཁ་འདི་ད་ང་བཅས་ཡར་རྒྱས་གཏང་ནི་གི་དོན་ལུ་ད་དེ་ལས་ང་ར་གི་གྲོས་བསྟུན་ཞབས་ཏོག་ལས་སྡེ་འདི་ཡར་རྒྱས་གཏང་ནི་གི་དོན་ལུ་ཏེ་མ་འོངས་པའི་གི་འཆར་གཞི་ཟེར་རུང་ར་ད་ལྟོ་བཟུམ་སྦེ་ར་ང་བཅས་ཀྱི་སློབ་སྟོན་གྱི་ལས་རིམ་འདི་ཟུར་ཐེབས་ཀྱི་སློབ་སྟོན་གྱི་ལས་རིམ་འདི་ཏེ་འཕྲོ་མཐུད་སྦེ་ར་བཞག་ནི་གི་ཅིག་ཨིན། དེ་ལས་དེ་ནང་ལུ་ཅིག་མ་འདྲཝ་ཅིག་ག་ཅི་གི་བཟོ་ནི་གི་འཆར་གཞི་ཡོད་ཟེར་བ་ཅིན་ད་ང་ར་ག་ར་ལྷབ་སྦྱང་འབད་བའི་གི་སྐབས་ལུ་ཏེ་ང་བཅས་གློག་རིག་ཐོག་ལས་སྦེ་ཏེ་ཨ་ལུ་འདི་ཚུ་ལུ་གློག་རིག་ཐོག་ལས་སྦེ་ལྷབ་སྦྱང་འབད་ནི་གི་ཏེ་ཨ་ནི་ཅིག་བཟོ་ནི་གི་མནོ་བསམ་ཨིན་ཟེར་ཞུ་ནི་ལགས། ཏེ་རོགས་མཁོ་ཆས་འདི་ཚུ་གི་ཐད་ཁར་ལྷོདཔ་ད་ལུ་རོགས་ཨའི་བི་ཨེསི་གི་ཁ་ཐུག་ལས་མ་བཏུབ་བཏུབ་སྦེ་བཟོ་སྟེ་འདུག། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ད་དེ་ནང་ལུ་གློག་རིག་འདི་ཚུ་བཙུགས་ཏེ་གིས་སྦེ་ཏེ་ཨ་ལུ་འདི་ཚུ་གི་ཨ་ནི་དྲི་བ་དང་དྲིས་ལན་འདི་ཚུ་ང་བཅས་ཀྱིས་ཀུའིཛ་ཟེར་སླབ་མས་པ་ལགས། ཏེ་ཨ་ནི་འདི་ཚུ་བཟོ་སྟེ་ཁོང་ལུ་དུས་ཚོད་འདི་ཚུ་བྱིན། ཏེ་ཨ་ནི་གི་ཐོག་ཁ་ལས་སྦེ་ལྷབ་སྦྱང་འབད་འབད་བ་ཅིན་ཏེ་ང་བཅས་ཀྱི་རྫོང་ཁ་འདི་ད་ལྟོ་བ་ལྷག་སྦེ་ཡར་རྒྱས་གཏང་ཚུགས་པའི་གི་གོ་སྐབས་ཅིག་འདུག་ལགས། ཏེ་ང་རའི་གི་འཆར་གཞི་འབད་རུང་ར་ཏེ་ལོག་ཤུལ་ལས་འབད་བ་ཅིན་ཏེ་ང་གིས་ད་ལྟོ་ཀརྨའི་རྫོང་ཁའི་གྲོས་བསྟུན་ཞབས་ཏོག་ཟེར་མི་འདི་ཏེ་ཌི་ཇི་ཊལ་ཊུ་ཤཱན་སེན་ཊར་ཟེར་ ཨ་ནི་བཟུམ་ཅིག་གུ་བསྒྱུར་བཅོས་འབད་དེ་གི་སྦེ་ཏེ་ནང་དོན་འདི་འབད་བ་ཅིན་མང་ཤོས་ཅིག་ང་བཅས་རྫོང་ཁག་དང་འབྲེལ་བའི་གི་ལཱ་འབད་ནི་ལུ་གཙོ་རིམ་བཟུང་ནི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ད་རིས་ཀྱི་ལས་རིམ་འདི་འབད་བ་ཅིན་ཏེ་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་གི་ཇོ་བདག་ཏེ་བསྟན་འཛིན་ནོར་བུ་དང་གཅིག་ཁར་ཏེ་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ཏེ་ད་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་འདི་འབདཝ་འདྲཝ་ཅིག་འབད་བ་ཅིན་རྫོང་ཁག་དང་འབྲེལ་བའི་ཞབས་ཏོག་ལེ་ཤ་ཕུལ་ཚར་ཡོད་པའི་གི་གྲས་ལས་ཏེ་གཅིག་འདི་འབད་བ་ཅིན་ཏེ་ད་སློབ་ཕྲུག་ཚུ་གི་ཤེས་ཡོན་ཡར་རྒྱས་གཏང་ནི་གི་དོན་ལུ་ཟུར་ཐེབས་ཏེ་སློབ་སྟོན་གནང་དོ་ཡོདཔ་འོང་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་འབད་དེ་འབད་ས་ཅིག་རུང་ཏེ་ནཱ་བུ་གིས་ཏེ་འཆར་གཞི་བརྩམ་དོ་བཟུམ་སྦེ་ར་ཏེ་ལེགས་ཤོམ་སྦེ་ར་འགྱོ་སྟེ་འདུག་ལགས། ཏེ་ད་ལས་ཕར་འབད་དེ་འབད་ས་ཅིག་རུང་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་འདི་ཏེ་ལེགས་ཤོམ་སྦེ་ར་འགྱོ་འོང་མནོ་བའི་རེ་བ་དང་གཅིག་ཁར་ཏེ་ད་རིས་ཀྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི། ཏེ་ལས་རིམ་གསན་གནང་མི་ག་ར་ལུ་བཀའ་དྲིན་ཆེ་ལགས། ལགས་སོ་ལགས། ས་གནས་ཁ་ལས་ཕར་ཨེཕ་ཨེམ་མེ་ག་ཧརཊསི་90 དང་ 92 དེ་བཟུམ་སྦེ་ 98 ཀྱི་ཐོག་ལས་རྒྱང་བསྒྲགས་གཉིས་པ་རྫོང་ཁའི་དངོས་ཟིན་ལས་རིམ་གསན་ཏེ་བཞུགས་མི་ཡོངས་དང་མི་སྡེ་བརྡ་བརྒྱུད་ཕེསི་བུག་གི་ཐོག་ལས་གཟིགས་ཏེ་བཞུགས་མི་ཡོངས་ལུ་ཏེ་ད་ལྟོ་དྲོ་པའི་ཕྱི་རུའི་ཆུ་ཚོད་ 5 དང་སྐར་མ་ 30 ཏེ་ན་གཞོན་དང་ཤེས་རིག་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་སློབ་ཕྲུག་ཚུ་གི་ཤེས་ཡོན་ཡར་དྲག་གཏང་ནི་གི་དོན་ལུ་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་གིས་ཟུར་ཐེབས་སློབ་སྦྱོང་བྱིན་དོ་ཡོད་པའི་གི་སྐོར་ལས་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་ཐེངས་གཅིག་སྦེ་ཐུགས་སྤྲོ་བའི་སྒོ་ལས་གསན་ཚར་ཡི་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་འདི་ལས་བརྟེན་ཏེ་གིས་སྦེ་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ལུ་ད་ཡོན་ཏན་དང་ཁེ་ཕན་ལེ་ཤ་ཅིག་ར་ཐོབ་དོ་འོང་མནོ་བའི་རེ་བ་ཡོད་ཟེར་ཞུ་དོ། དེ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུའི་ཆུ་ཚོད་ 4 དང་སྐར་མ་ 52 ལང་སྟེ་གིས་སྦེ་འདུག་ཟེར་ཞུ་ནི། ཏེ་ཆུ་ཚོད་ 6 ལུ་བཟུམ་ཅིག་འབད་བ་ཅིན་གནས་ཚུལ་དང་ཁག་ཆེ་བའི་ཁྱབ་བསྒྲགས་འདི་ཚུ་གསན་ཚུགས། 6 དང་སྐར་མ་ 20 ལུ་གཟའ་སྐར་དང་ཞབས་བྲོ། ཏེ་ 6 དང་སྐར་མ་ 30 ལུ་རྩེད་རིགས་ཀྱི་ལས་རིམ། ཏེ་ཆུ་ཚོད་ 7 ལུ་བཟུམ་ཅིག་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། 7 དང་སྐར་མ་ 20 ལུ་ཞབས་བྲོ་གོ་མ་ཏེ་གཟའ་སྐར་དང་ཞབས་བྲོ། དེ་བཟུམ་སྦེ་ 7 དང་སྐར་མ་ 30 ལུ་སྐུ་མགྲོན་གྱི་ལས་རིམ། ཏེ་ཆུ་ཚོད་ 8 ལུ་བཟུམ་ཅིག་འབད་བ་ཅིན་གནས་ཚུལ་དང་ཁག་ཆེ་བའི་ཁྱབ་བསྒྲགས། ཆུ་ཚོད་ 8 དང་སྐར་མ་ 20 ལུ་གཟའ་སྐར། དེ་ལས་ 8 དང་སྐར་མ་ 30 ལུ་གླུ་གཞས་གོང་འཕེལ་གྱི་ལས་རིམ་འདི་ཚུ་ཐུགས་སྤྲོ་བའི་གི་སྒོ་ལས་གསན་ཚུགས་ཟེར་ཞུ་དོ། དེ་དང་གཅིག་ཁར་ལུ་ཕྱི་རུའི་ཆུ་ཚོད་ 6 ལས་ཏེ་ད་མ་ཆུ་ཚོད་ 6 9 ཚུན་ཚོད་ཏེ་ལས་རིམ་ཚུ་གོ་རིམ་སྒྲིག་སྟེ་གིས་སྦེ་ཕུལ་མི་ལྷབ་ཚེ་རིང་ངེ་གི་ཧོངས་ལས་ཏེ་ལས་རིམ་གསན་ཏེ་བཞུགས་མི་ཡོངས་ལུ་ཏེ་ལས་རིམ་འདི་ནང་ལུ་གསན་པ་ལེགས་སོ་ཟེར་ཞུ་གེ་ལགས། དེ་དང་གཅིག་ཁར་ལུ་ཏེ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུའི་ཆུ་ཚོད་ 5 དང་སྐར་མ་ 53 ལང་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་ཆུ་ཚོད་ 6 གི་གནས་ཚུལ་རིམ་པ་ལུ་དུས་ཡུན་སྐར་མ་དག་པ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ཅི་གླུ་གཞས་གདམ་ཁ་གི་ལས་རིམ་ནང་ལུ་རྩི་རང་ལས་ཚེ་དབང་དཔལ་འཛོམས་ཀྱིས་གདམ་ཁ་རྐྱབ་ཡོད་པའི་གི་གླུ་གཞས་འདི་ཕུལ་གེ་ཟེར་ཞུ་གེ་ལགས། ཏེ་གླུ་གཞས་འདི་ཕུན་ཚོགས་ཆོས་སྒྲོན་དང་འཇིགས་མེད་དངོས་གྲུབ་ཀྱིས་འཐེན་ཏེ་ཡོད་པའི་གི་གླུ་གཞས་སྐྱབས་རྗེ་མཁན་པོ་སྐུ་ཚེ་རིང་བར་ཤོག་ཟེར་མི་འདི་ཕུལ་དོ། ཐུགས་སྤྲོ་བའི་གི་སྒོ་ལས་གསན་གནང་། ཏེ་དེ་དང་གཅིག་ཁར་ལུ་ཐུགས་དད་པའི་གི་སྒོ་ལས་སྐྱབས་རྗེ་ཡིད་བཞིན་ནོར་བུ་ལུ་སྨོན་འདེབས་ལེགས་པའི་གི་སྨོན་འདེབས་འདི་ཚུ་བཏབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུའི་ཆུ་ཚོད་6་ལང་སྟེ་ཡོདཔ་ལས་ལྷབ་ཚེ་རིང་ང་གིས་སྦེ་གནས་ཚུལ་ཚུ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལས་ཕྱི་རྒྱལ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ཡོདཔ་ཨིན་པས། སྦེལ་ཀོབ་ཚེས་བཅུ་ཟེར་བའི་གློག་བརྙན་གྱི་དུས་སྟོན་ལས་རིམ་ནང་སྤ་རོ་FC་A Shared Dream དང་དོན་ཟེར་མི་གློག་བརྙན་གཉིས་ཀྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། འབྲུག་ལས་ཕྱི་རྒྱལ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་པས། ཏེ་འཛམ་གླིང་དངུལ་ཁང་གིས་འབྲུག་གི་ཡར་རྒྱས་སྙན་ཞུ་དང་འཁྲིལ་བ་ཅིན་གནས་སྤོ་འགྱོ་མི་འདི་སྤྱི་ལོ་2021་ལས་24་གི་བར་ན་ལོ་ལྟབ་ཀྱིས་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་དེ་གི་ནང་ལས་མང་ཤོས་ར་ན་གཞོན་དང་ཞི་གཡོགཔ་ཚུ་འགྱོ་ཡོདཔ་ཨིན་པས། ཏེ་གནད་དོན་འདི་ལས་བརྟེན་མི་མང་ལུ་ཞབས་ཏོག་བྱིན་ནི་ནང་ལུ་ཕན་ཐོགས་ཕོག་སྟེ་ཡོདཔ་ཨིན་པས། ཏེ་སྙན་ཞུ་འདི་ནང་གནད་དོན་ག་ཅི་ལས་བརྟེན་ཨིན་ན་དང་དེ་གི་གདོང་ལེན་དེ་ལས་ཉེན་ཁ་ཚུ་ཡོད་མི་དང་བསྟུན་དེ་ཚུ་གདོང་ལེན་འབད་ནི་གི་དོན་ལུ་ཐབས་ལམ་ཚུ་ཡང་རྒྱབ་སྣོན་འབདཝ་ཨིན་པས། དེ་གི་སྐོར་ལས་ཕུརབ་རྡོ་རྗེ་གིས་སྙན་ཞུ་འབད་མི་ནང་། སྙན་ཞུ་དང་འཁྲིལཝ་ད་འབྲུག་མི་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་འགྱོ་མི་འདི་སྤྱི་ལོ་2015ལས་ཡར་སེང་འགྱོ་ནི་འགོ་བཙུགས་ཡོདཔ་ད་སྤྱི་ལོ་2021ལུ་12000ལྷགཔ་ཅིག་འབད་ས་ལས་སྤྱི་ལོ་2024ལུ་25000ལྷགཔ་ཅིག་ལུ་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་ནད་ཡམས་མ་ཐོན་པའི་ཧེ་མ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་ཟླ་རིམ་བཞིན་དུ་འབྲུག་མི་ཕྱི་རྒྱལ་ལུ་འགྱོ་མི་500དེ་ཅིག་འབད་ས་ལས་སྤྱི་ལོ་2023འགོ་བཙུགས་ཁམས་ཅིག་ལུ་5000ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་ཨིན་མས། དེ་ཚུ་གི་གྲས་ལས་མང་ཤོས་ར་འབྲུག་པའི་ན་གཞོན་དང་ཤེས་ཡོན་ཡོད་མི་ཨིནམ་ད་བརྒྱ་ཆ་ལས་53ལྷགཔ་ཅིག་མཐོ་རིམ་ཤེས་ཚད་ཡོད་མི་དང་བརྒྱ་ཆ་ལས་49ཞི་གཡོགཔ་ཚུ་ཨིནམ་སྦེ་བཀོད་ནུག། ཏེ་ཤེས་རིག་ལས་སྡེ་ལས་ཕྱི་རྒྱལ་ལུ་འགྱོ་མི་བརྒྱ་ཆ་25ཡོདཔ་ད་ན་ཧིང་དགོངས་ཞུ་འབད་མི་ཚུ་གི་གྲས་ལས་བརྒྱ་ཆ་70མ་ལངམ་ཅིག་ཤེས་རིག་དང་གསོ་བའི་ལས་སྡེ་ནང་ལས་ཡོདཔ་སྦེ་ཨིན་མས། དེ་གིས་སྦེ་འཛམ་གླིང་དངུལ་ཁང་གིས་ཤེས་རིག་དང་གསོ་བའི་ལས་སྡེ་ལས་རིག་རྩལ་དང་ཉམས་མྱོང་ཡོད་མི་མང་ཤོས་ཅིག་ར་ཕྱི་རྒྱལ་ལུ་འགྱོ་མི་དེ་གིས་འབྲུག་ལུ་མི་མང་ཞབས་ཏོག་བྱིན་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་དེ་སྦེ་ཕྱི་རྒྱལ་ལུ་འགྱོ་མི་གནད་དོན་གཙོ་བོ་ཅིག་སྒེར་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཚད་ཅིག་ལས་མེད་མི་དང་མི་མང་ལས་སྡེ་ཚུ་ནང་ལཱ་གཡོག་གི་གནས་སྟངས་སྐྱོ་དྲགས་སྦེ་ཡོད་མི་དང་འོང་འབབ་མེད་མི་དེ་བཟུམ་སྦེ་ཤེས་ཡོན་ཡར་དྲག་བཏང་ནི་གི་གོ་སྐབས་མེད་ནི་དེ་གིས་ཨིནམ་སྦེ་བཀོད་ནུག། ཨིན་རུང་ཕྱི་རྒྱལ་ལུ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་ཁར་ཤེས་ཡོན་གྱི་གོ་སྐབས་དང་ཨོསི་ཊྲེ་ལི་ཡ་བཟུམ་གྱི་རྒྱལ་ཁབ་ཚུ་ནང་ལུ་སྤྱོད་ཐམ་གྱི་སྲིད་བྱུས་འདི་སྟབས་བདེ་ཏོག་ཏོ་སྦེ་ཡོད་མི་ལུ་བརྟེན་འབྲུག་མི་ཚུ་ཕྱི་རྒྱལ་ལུ་གནས་སྤོ་འགྱོཝ་མས་ཟེར་ཨིན་མས། ཏེ་འཛམ་གླིང་དངུལ་ཁང་གིས་འབད་བ་ཅིན་འབྲུག་ལུ་སྒེར་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཚུ་ལེགས་ཤོམ་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། ད་རུང་སྙན་ཞུ་ནང་ལཱ་འབད་སའི་ས་གོ་ནང་གནས་སྟངས་ལེགས་ཤོམ་སྦེ་བཟོ་དགོ་པའི་ཁར་ཞི་གཡོགཔ་སྦེ་འབད་བ་ཅིན་གསོ་བ་དང་ཤེས་རིག་གི་ལས་སྡེ་ཚུ་ནང་འཐུས་ཀྱི་ཐོ་ལམ་ཡར་སེང་འབད་ནི་དང་གཞི་རྟེན་མཐུན་རྐྱེན་ཡར་དྲག་བཏང་ནི་དེ་ལས་རིག་རྩལ་གྱི་སྦྱོང་བརྡར་ཚུ་ཡང་བྱིན་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ཤེས་ཡོན་འཕྲོ་མཐུད་ལྷབ་ནི་གི་གདམ་ཁ་ཚུ་ཡང་བྱིན་དགོཔ་འདུག་ཟེར་བཀོད་ནུག། ཏེ་སྙན་ཞུ་གསར་བཏོན་འབད་ས་ལུ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་འབྲུག་ལུ་ལཱ་འབད་སའི་ས་ཁོངས་སྟབས་བདེ་ཏོག་ཏོ་དང་དངུལ་ཕོགས་ཀྱི་ཐོབ་ལམ་ཚུ་ཡར་དྲག་འབད་དགོཔ་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལོ་ངོ་10ཐ་ལས་བཅད་དེ་དར་དཀར་ན་རྫོང་ཁག་གཙང་ཁ་རྒེད་འོག་བ་བི་ཐང་གཡུས་ཚན་གྱི་མི་སེར་ཚུ་ལུ་འཐུང་ཆུ་ལངམ་སྦེ་མ་ཐོབ་པའི་དཀའ་ངལ་ཐོན་ཐོནམ་ས་ར་ཡོདཔ་ལས་དེ་ལས་བརྟེན་དུས་རྒྱུན་གྱི་ལཱ་ཚུ་འབདཝ་ད་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་མི་སེར་ཚུ་གིས་འབད་བ་ཅིན་མི་རློབས་ཡར་སེང་འགྱོ་མི་དང་བསྟུན་ད་རེས་ཡོད་པའི་ཆུའི་རྐ་འདི་སྐམ་མི་འགྱོ་ག་མནོ་བའི་ཚ་གྱང་ཡོདཔ་ལས་རྒེད་འོག་བདག་སྐྱོང་གིས་ཐབས་ལམ་ཚུ་ག་དེ་མགྱོགས་མགྱོགས་བཏོན་དགོ་པའི་ཨུ་ཚུགས་བསྐྱེདཔ་ཨིན་པས། ཏེ་མི་སེར་ཚུ་གིས་ཆུ་འདི་རྒྱ་རྫིང་ནང་བསགས་བཞག་དོ་ཡོདཔ་ད་ལ་ལུ་གིས་འཐུང་ཆུ་མེད་པའི་སྐབས་ཆར་ཆུ་བསལ་ཏེ་འཐུང་དོ་ཡོདཔ་ཨིན་པས། ཏེ་འཐུང་ཆུ་མ་ལང་པའི་སྒང་ལས་ཆར་ཆུ་ལུ་བརྟེན་དགོཔ་ལས་དུས་ཅི་ཆརཔ་ཧ་སུ་ཅིག་སྦེ་རྐྱབ་མི་དེ་གིས་གནས་སྐབས་ཅིག་གི་དོན་ལུ་ཕན་ཐོགས་ཏེ་ཡོདཔ་ཨིན་པས། ཏེ་ལོ་ངོ་བཅུ་ཕྲག་གཉིས་དེ་ཅིག་གི་ཧེ་མ་ལས་རྐྱབ་ཡོད་མི་ད་ལྟོ་གི་ཆུའི་རྐ་འདི་ཉམས་བཅོས་དུམ་གྲ་རེ་འབད་དགོ་འབད་དེ་ར་ཡོད་རུང་ས་གནས་དེ་ཁར་གཞིས་ཆགས་མི་ཡར་སེང་འགྱོ་མི་དང་བསྟུན་ཆུའི་རྐ་འདི་སྐམ་ཡོད་མི་དང་ཡོད་མི་ལུ་བརྟེན་འཐུང་ཆུ་ཚུ་ལངམ་སྦེ་ཐོབ་མ་ཚུགས་པར་འདུག། ཏེ་འཐུང་ཆུ་ལངམ་སྦེ་མེད་ནི་དེ་གིས་བཞེས་སྒོ་འབད་ནི་དང་གཙང་སྦྲ་ཚུ་ཡང་སྟོན་མི་ཚུགས་པས་ཟེར་ཨིན་པས། ཏེ་མི་ཚུ་གིས་འབད་བ་ཅིན་ཁོང་ཆ་ཁྱབ་ཚོད་བསྲེ་དང་ཤིང་འབྲས་ཀྱི་ལཱ་རྒྱ་སྦོམ་སྦེ་ར་འབད་ནི་གི་དང་འདོད་ཡོད་དེ་ར་འབད་རུང་ཆུ་ལངམ་སྦེ་མེད་མི་ལས་བརྟེན་འབད་མི་ཚུགས་པས་ཟེར་ཨིན་པས། ཏེ་ད་རེས་ཁོང་ཆ་ཁྱབ་ཀྱིས་ཚོད་བསྲེ་ཚུ་ཁོང་ར་ལངམ་ཅིག་གི་ལཱ་འབདཝ་ཨིན་པས། ཏེ་གཙང་ཁ་རྒཔོ་གིས་བཤད་མི་ནང་དཀའ་ངལ་འདི་སེལ་ནི་གི་དོན་ལུ་འཐུང་ཆུ་བརྟན་ཏོག་ཏོ་སྦེ་བཟོ་ནི་གི་ལཱ་ཚུ་མགྱོགས་པ་ར་འགོ་བཙུགས་ནི་སྦེ་ཡོད་ཟེར་ཨིན་པས། ཏེ་ལཱ་འདི་མཇུག་མ་བསྡུ་ཚུན་ཚོད་ས་གནས་དེ་ཁ་གི་མི་སེར་ཚུ་ལུ་འཐུང་ཆུ་མ་ལང་པའི་དཀའ་ངལ་ཐོན་ཐོནམ་ས་ར་སྡོད་དགོ་ནི་ཨིན་པས། སྦེལ་ཀོབ་ཚེས་བཅུ་ཟེར་བའི་གློག་བརྙན་གྱི་དུས་སྟོན་ལས་རིམ་ནང་ལུ་སྤ་རོ་FC་A Shared Dream དང་དོན་ཟེར་མི་གློག་བརྙན་འདི་གཉིས་ཀྱིས་རྒྱལ་ཁ་ཐོབ་སྟེ་འདུག། ཏེ་གློག་བརྙན་གྱི་འགྲན་བསྡུར་ལས་རིམ་འདི་ནང་སྲུང་དང་མངོན་གསལ་གློག་བརྙན་བསྡོམས་16གིས་དོ་འགྲན་འབད་ཡོདཔ་ཨིན་པས། ཏེ་ཉིནམ་བཞི་གི་ལས་རིམ་འདི་ཁ་ཙ་གསོལ་རས་ཚུ་བྱིན་ཏེ་མཇུག་བསྡུ་ཡོདཔ་ད་དེ་ཁར་གློག་བརྙན་བཟོ་སྐྲུན་པ་དང་གཞུང་གི་འགོ་དཔོན་དེ་ལས་འཁྲབ་རྩེདཔ་དང་གློག་བརྙན་ནང་སྤྲོ་བ་ཡོད་མི་ཚུ་གིས་གྲལ་ཁར་གཏོགས་ཏེ་འདུག། ཏེ་གསོ་བའི་རིག་པ་གཡོ་ཏེ་རང་རང་སོ་སོ་གི་རིག་པ་གཡོ་བཀོད་དེ་སྲུང་བརྩམས་ཞིནམ་ལས་གློག་བརྙན་བཟོ་སྐྲུན་འབད་མི་གི་དབྱེ་ཁག་ནང་ལྷ་དབང་བློ་གྲོས་ཀྱིས་བཟོ་སྐྲུན་འབད་ཡོད་མི་གློག་བརྙན་དོན་ཟེར་མི་འདི་གོལ་ཌེན་ཁ་དར་ཟེར་ཨང་དང་པ་ཐོན་ཏེ་འདུག། ཏེ་གློག་བརྙན་འདི་རང་སོའི་མི་ཚེ་ནང་འདྲོག་བྱེལ་དང་འཚེར་སྣང་སྐྱེས་ཏེ་ལཱ་འབད་མ་ནུམ་པར་སྡོད་མི་ཚུ་གི་སྐོར་ལས་བཟོ་ཡོདཔ་ཨིན་པས། ཏེ་དངུལ་སོལ་གློག་བརྙན་གྱི་དབྱེ་ཁག་ནང་སུ་རཇ་བྷ་ཊ་རའི་གིས་བཟོ་ཡོད་མི་Paro FC: A Shared Dream ཟེར་མི་འདི་གིས་ཨང་དང་པ་ཐོན་ཏེ་འདུག། ཏེ་དངུལ་སོལ་གློག་བརྙན་འདི་སྤ་རོ་ཨེཕ་སི་འདི་འབྲུག་ལུ་རྐང་རྩེད་སྡེ་ཚན་ལེ་ཤ་ཡོད་པའི་གྲས་ལས་དྲག་ཤོས་ཅིག་སྦེ་འགྱོ་ཚུགས་མི་འདི་ལཱ་བརྩོན་ཤུགས་བསྐྱེད་དེ་འབད་བའི་གྲུབ་འབྲས་ཨིན་པའི་སྐོར་ལས་བཟོ་ཡོདཔ་ཨིན་པས། ཏེ་འགྲན་བསྡུར་འདི་ནང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་བདུན་ཡོད་ས་ལས་བསྟན་འཛིན་ཚེ་དབྱངས་ཀྱིས་བཟོ་ཡོད་མི་ཊེན་སི་པེ་རེན་སི་ཟེར་མི་ཕོ་མོའི་དབྱེ་བ་གི་སྐོར་ལས་སྟོན་མི་དངུལ་སོལ་གློག་བརྙན་འདི་གིས་ཨང་གཉིས་པ་ཐོན་ཏེ་འདུག། ཏེ་རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་སྟོང་ཕྲག་20་ལས་40་གི་བར་ན་བྱིན་ནུག། ཏེ་དུས་ཅི་སྦེལ་ཀོབ་ཚེས་བཅུ་གི་ལས་རིམ་ནང་གྲལ་ཁར་གཏོགས་མི་མང་ཤོས་ཅིག་ར་ན་གཞོན་ཚུ་འབདཝ་ལས་ཤུལ་ལས་དེ་བ་ལྷགཔ་སྦེ་གློག་བརྙན་བཟོ་སྐྲུན་འབད་དེ་རྒྱལ་ཁབ་ནང་གློག་བརྙན་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་པས། གནས་ཚུལ་ཁ་གསལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། འབྲུག་ལས་ཕྱི་རྒྱལ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་པས། སྦེལ་ཀོབ་ཚེས་བཅུ་ཟེར་བའི་གློག་བརྙན་གྱི་དུས་སྟོན་ལས་རིམ་ནང་སྤ་རོ་ཨེཕ་སི་ཨ་ཤེརཌ་ཌྲིམ་དང་དོན་ཟེར་མི་གློག་བརྙན་གཉིས་ཀྱིས་རྒྱལ་ཁ་ཐོབ་ནུག། ད་འཕྲོ་མཐུད་དེ་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རྐྱབ་ནི་བཟུམ་ཅིག་དང་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་རུད་ཆུ་ཚོད་6་གི་གནས་ཚུལ་དང་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་དེ་ཡོད་པའི་རྒྱལ་ཁབ་ནང་འཁོད་ཀྱི་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ལགས། ཏེ་དེ་གི་ཤུལ་ལས་ར་ཁག་ཆེ་བའི་ཁྱབ་བསྒྲགས་འདི་ཚུ་གསན་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལ་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་29་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཏེ་ཕྱི་གསལ་འབྲུག་མི་མིང་ཐོ་ཚུ་ཡང་ཡོངས་འབྲེལ་ཁྱབ་ཁོངས་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལག་གཡོག་འཚོལ་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་བརྒྱུད་དེ་ལག་གཡོག་འཚོལ་ནི་ལས་འཛེམ་གནང་ཟེར་ཨིན་པས། ཏེ་བཅའ་ཡིག་དང་སྒྲིག་གཞི་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལག་གཡོག་སྤྲོད་ནི་དང་དབང་ཚད་འདི་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཡང་ཕོག་ནི་ཨིན་པས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་ཐོ་བཀོད་ཡོད་པའི་ལས་སྡེ་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལག་གཡོག་འཚོལ་དགོ་ཟེར་ཨིན་པས། ཏེ་ད་ལྟོ་ཚུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ཅིན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ནང་དོ་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་དགོ་ཟེར་ཨིན་པས། ཏེ་ཁ་གསལ་གྱི་དོན་ལུ་ཀླད་ཀོར་2332873དང་33་8888དེ་ལས་338787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། ལགས་སོ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཁག་ཆེ་བའི་ཁྱབ་བསྒྲགས་འདི་ཚུ་ཡང་དེམ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ཏེ་ད་ཅི་ཁ་ལུ་ཕྱི་རུའི་ཆུ་ཚོད་6་དང་སྐར་མ་10་ལང་སྟེ་གི་སྦེ་ཏེ་6་དང་སྐར་མ་20་ལུ་བཟུམ་ཅིག་འབད་བ་ཅིན་སྤ་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ནངས་པ་གནངས་ཚེ་གཞིས་ཚེས་ཉིནམ་གསུམ་གྱི་གཟའ་སྐར་ཚུ་ལྷག་སྟེ་ཕུལ་འོང་ཟེར་ཞུ་ནི། ཏེ་དེའི་རིམ་པ་ལུ་དུས་ཡུན་སྐར་མ་9་ལྷག་ཙམ་ཅིག་ཡོད་པ་ལས་བརྟེན་ཏེ་གི་སྦེ་ ཐུགས་སྤྲོ་བའི་གླུ་གཞས་འདི་ཚུ་འཕྲོ་མཐུད་དེ་གི་སྦེ་ར་གསན་ཚུགས་ཟེར་ཞུ་དོ། གླུ་གཞས་ཚུ་གི་གྲས་ལས་ཀི་ལའི་རིག་འཛིན་རྡོ་རྗེ་དང་བསོད་ནམས་ཆོས་སྐྱིད་ཀྱིས་འཐེན་ཏེ་ཡོད་པའི་གི་གླུ་གཞས་ང་མེད་པ་ཟེར་མི་འདི་ཕུལ་དོ། ཐུགས་སྤྲོ་བའི་སྒོ་ལས་གསན་གནང་ཟེར་ཞུ་དོ་ལགས། མགུ་ཧང་གུ་སྐྱེས་ཏེ་འབད་རུང་མིག་ཏོ་གཅིག་བཙུམ་སྟེ་བལྟ་རུང་ཁྱོད་ལས་འགྱོ་ཐབས་རྩ་ལས་མིན་འདུག་སྨོ། སྡུག་བསྔལ་འདི་ལུ་གིས་ཕོག་རུང་ཁྱོད་ལུ་མི་ཤོར་ཟེར་མནོ་རུང་ཡ་མཚན་མེད་པར་ཤོར་ཏེ་འགྱོཝ་མས་སྨོ། ད་ཁྱོད་ང་ཚོར་དོ་བཟུམ་སྦེ་ཚོརཝ་མས་ག། ང་མེད་པར་མི་ཆགས་ཟེར་སླབ་ན་མེད། ང་ཁྱོད་འབད་སར་འོང་དགོ་མནོ། ང་མེད་པར་མི་ཆགས་ཟེར་སླབ་ན་མེད། ཁྱོད་ཐ་མ་སྡོད་པའི་ཚེ་རབས་ནས། ཁྱོད་གདོང་ཁར་ཡོད་པའི་སྒང་ལས་ཁྱོད་མེད་ཁར་ཡེངས་ཏེ་འགྱོ་ཟེར་ཉིན་འཛམ་གླིང་ག་ར་བརྗེད་འགྱོཝ་མས། བློ་སླབ་རེ་སླབ་ཟེར་ཁྱོད་ཀྱི་བློ་མནོ་བསམ་ཡང་ཁྱོད་ཀྱི་སྒང་ཁམས་ཅིག་ར་གང་ཨིན་ན་སྨོ། ད་ང་ཁྱོད་ལས་རེ་བ་བསྐྱེད་དོ་མེད་ངེའི་བུམོ། ང་མེད་པར་མི་ཆགས་ཟེར་སླབ་ན་མེད། ང་ཁྱོད་འབད་སར་འོང་དགོ་མནོ། ང་མེད་པར་མི་ཆགས་ཟེར་སླབ་ན་མེད། ཁྱོད་ཐ་མ་སྡོད་པའི་ཚེ་རབས་ནས། I just wanna love you. I just wanna hold you, girl. མི་ཚེ་གཅིག་ཁར་འགྲོགས་ཏེ་རྟག་པ་མེད་པའི་མི་ཚེ་ནང་། ང་མེད་པར་མི་ཆགས་ཟེར་སླབ་ན་མེད། ང་ཁྱོད་འབད་སར་འོང་དགོ་མནོ། ང་མེད་པར་མི་ཆགས་ཟེར་སླབ་ན་མེད། ཁྱོད་ཐ་མ་སྡོད་པའི་ཚེ་རབས་ནས། ང་མེད་པར་མི་ཆགས་ཟེར་སླབ་ན་མེད། ང་ཁྱོད་འབད་སར་འོང་དགོ་མནོ། ང་མེད་པར་མི་ཆགས་ཟེར་སླབ་ན་མེད། ཁྱོད་ཐ་མ་སྡོད་པའི་ཚེ་རབས་ནས། ཁྱོད་ལུ་ཆགས་པའི་ངེའི་སེམས་འདི་གངས་ཀྱི་ཁ་བ་འབདན། འཛམ་གླིང་ཁའུ་གི་འོག་ ལགས་སོ་ལགས། ད་ལྟོ་གི་སྙན་ཆ་འདི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་སྤ་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ནངས་པ་གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་ཚུ་ལྷག་སྟེ་ཕུལ་གེ། ནངས་པ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་4པའི་ཚེས་1གཟའ་ཕུརཔ་སྐར་མ་སྣར་མ་ཉིནམ་ཤིན་སྦྱངས་དང་རྟེན་འབྲེལ་སྐྱེམས་ཆེ། དེ་བཟུམ་སྦེ་འཕྲོད་སྦྱོར་ས་རླུང་འཕྲོད་པ་ཨིན་པས་ཟེར་ཞུ་ནི། ཏེ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཚུ་ཕུལ་ནི་ཙམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་ལྡན་ཡིག་རྩིས་ལྷབ་ནི་སྒོ་ནི་གསརཔ་བཀོད་ནི་དང་སྡོད་ནི་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཚུ་ཕྱིར་ཚོང་བཙོང་ནི་དང་ཞིང་ཁ་སོས་བཏབ་ནི་ཚུ་མི་བཏུབ་པས། ཏེ་དྲོ་པའི་ཆུ་ཚོད་8ལས་10ཚུན་དུས་ཚོད་བཟང་པས། བགེགས་ཀྱི་རྒྱུ་ལམ་འདི་ལྷོ་ཁ་ཐུག་ལུ་དང་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་བུམ་པ་གང་བའི་ཕྱོགས་འདི་བྱང་དང་ཡར་འཕེལ་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི་ཨིན་ལགས། གནངས་ཚེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་4པའི་ཚེས་2གཟའ་པ་སངས་སྐར་མ་མགོ་ཉིནམ་མེ་ཁྱི་དང་རྟེན་འབྲེལ་རལ་པ་འཕྲོད་སྦྱོར་ས་རླུང་འཕྲོད་པ་ཨིན་པས་ཟེར་ཞུ་ནི། ཏེ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་ཚུ་ མེ་མཆོད་ཚུན་ཚོད་ཉིནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཚུ་ཕུལ་ནི་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་ཁྱིམ་ཐོག་བཀབ་ནི་ལེགས་པའི་དོན་དུ་འབད་ནི་དང་གོང་མའི་ཞབས་སར་བཅར་ནི་དེ་བཟུམ་སྦེ་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་ཨ་ལུ་ས་སྐྱེལ་ཕྱི་ཁར་བཏོན་ནི་དང་གསོལ་སྟོན་འབད་ནི་ཚུ་མི་བཏུབ་པས། དྲོ་པའི་ཆུ་ཚོད་7ལས་10ཚུན་དུས་ཚོད་བཟང་པས། བགེགས་ཀྱི་རྒྱུ་ལམ་འདི་བྱང་ཁ་ཐུག་ལུ་དང་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་ཁ་ཐུག་ལུ་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་བུམ་པ་གང་བའི་ཕྱོགས་འདི་བྱང་དང་ཡར་འཕེལ་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ཏེ་ཉིནམ་གསུམ་གྱི་གཟའ་སྐར་ཚུ་གི་གྲས་ལས་མཇུག་ར་ཞི་གསལ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་4པའི་ཚེས་4གཟའ་སྤེནམ་སྐར་མ་ལག་ཉིམ་ས་ཕག་དང་རྟེན་འབྲེལ་འཚོ་བ་འཕྲོད་སྦྱོར་ས་ཆུ་འཕྲོད་པ་ཨིན་པས་ཟེར་ཞུ་ནི་ལགས། ཏེ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་ཚད་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་བརྩི་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་གནང་དགོཔ་འདུག་ཟེར་ཞུ་ནི། ཏེ་གཞན་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། དྲོ་པའི་ཆུ་ཚོད་9ལས་11ཚུན་དུས་ཚོད་བཟང་པས། བགེགས་ཀྱི་རྒྱུ་ལམ་འདི་ཤར་ཁ་ཐུག་ལུ་དང་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་བུམ་པ་གང་བའི་ཕྱོགས་འདི་བྱང་དང་ཡར་འཕེལ་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ལགས་སོ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་སྤང་རི་ཟམ་པ་དགེ་འདུན་སྲིད་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ནངས་པ་གནངས་ཚེ་གཞི་རྩའི་ཉིནམ་གསུམ་གྱི་གཟའ་སྐར་ཚུ་དེམ་ཅིག་སྦེ་ལྷག་སྟེ་ཕུལ་ཚར་ཡི་ཟེར་ཞུ་ནི་ལགས། ཏེ་ད་ལགས་སོ། ཏེ་ད་ད་ལྟོ་གི་གཟའ་སྐར་འདི་དེམ་ཅིག་སྦེ་གསན་ཚརཝ་དང་གཅིག་ཁར་ཏེ་ས་གནས་ཁག་ལས་ཕར་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ཀྱིས་ཏེ་ད་རང་རང་སོ་སོ་གི་དུས་རྒྱུན་གྱི་བྱ་བའི་ལཱ་བརྩམ་ནི་ནང་ལུ་ཕན་ཐོགས་ཐོགས་འོང་མནོ་བའི་རེ་བ་ཡོད་ཟེར་ཞུ་དོ། ཏེ་ལཱ་དང་བྱ་བ་ག་ཅི་ར་བརྩམས་ཏེ་འབད་དེ་འབད་ས་ཅིག་རུང་ཏེ་གྲུབ་འབྲས་ཅན་ཅིག་དང་མཐར་འཁྱོལ་ཅན་ཅིག་སྦེ་འགྱུར་བཅུག་འོང་མནོ་བའི་རེ་བ་ཡོད་ཟེར་ཞུ་དོ་ལགས། ཏེ་ད་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུའི་ཆུ་ཚོད་6དང་སྐར་མ་23ལང་སྟེ་གི་སྦེ་ཟེར་ཞུ་ནི། ཏེ་ཆུ་ཚོད་6དང་སྐར་མ་30ལུ་བཟུམ་ཅིག་འབད་བ་ཅིན་རྩེད་རིགས་ཀྱི་ལས་རིམ་འདི་ཐུགས་སྤྲོ་བའི་སྒོ་ལས་གསན་ཚུགས་ཟེར་ཞུ་དོ། ཏེ་དེ་རིམ་མ་ལུ་དུས་ཡུན་སྐར་མ་6ལྷགཔ་ཅིག་ཡོད་པ་ལས་བརྟེན་ཏེ་གི་སྦེ་ཐུགས་སྤྲོ་བའི་གླུ་གཞས་འདི་ཚུ་འཕྲོ་མཐུད་དེ་གི་སྦེ་ར་གསན་ཚུགས་ཟེར་ཞུ་དོ། ཏེ་གླུ་གཞས་ཚུ་གི་གྲས་ལས་གླུ་སྙན་ཧིང་གཏམ་ནང་ལས་འཇིགས་མེད་དངོས་གྲུབ་དང་བདེ་ཆེན་དཔལམོ་གིས་འཐེན་ཏེ་ཡོད་པའི་གླུ་གཞས་ཧིང་གཏམ་གསེར་གྱི་ཐིགས་པ་ཆ་རོགས་ཁྱོད་ལུ་སླབ་གེ་ཟེར་མི་འདི་ཕུལ་དོ། ད་ཧིང་གཏམ་གསེར་གྱི་ཐིགས་པ་འདི་ཆ་རོགས་འདི་ལུ་ག་ཅི་བཟུམ་ཅིག་སླབ་ནི་ཨིན་ན་གླུ་གཞས་འདི་གི་ཐོག་ལས་ཉན་ད་གེ། ཐུགས་སྤྲོ་བའི་སྒོ་ལས་གསན་གནང་ཟེར་ཞུ་དོ་ལགས། བྲམ་ཟེ་གི་ཇོ་མོ། ཁྱོད་ཀྱི་སེམས་ཁར་བབས་ཏེ། ནམ་ཡང་སྐམ་ནི་མེད་པའི་གནས་སྐབས་ཁྱོད་ལུ་ཡོད་ག། བྲམ་ཟེ་གི་ཇོ་མོ། ངེ་གི་སེམས་ཁར་བབས་ན། སེམས་ཀྱི་རྒྱ་མཚོའི་ནང་ལུ་སེམས་ཀྱི་རྟེན་སྦེ་བཞག་གེ། བྲམ་ཟེ་གི་རི་མོ། ཁྱོད་ཀྱི་སེམས་ཁར་བྲིས་གེ། ནམ་ཡང་ཡལ་ནི་མེད་པའི་ཐབས་ཤེས་ཁྱོད་ལུ་ཡོད་ག། བྲམ་ཟེ་གི་རི་མོ། ངེ་གི་སེམས་ཁར་བྲིས་ན། ནམ་ཡང་ཡལ་ནི་མེད་པ། སེམས་ཀྱི་རྒྱན་ཆ་འབད་གེ། ལགས་སོ་ལགས། ས་གནས་ཁག་ལས་ཕར་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ཀྱིས་ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་གློག་བརྙན་ཧིང་གཏམ་ནང་ལས་འཇིགས་མེད་དངོས་གྲུབ་དང་བདེ་ཆེན་པདྨ་གིས་འཐེན་ཏེ་ཡོད་པའི་གི་གླུ་གཞས་ཧིང་གཏམ་གསེར་གྱི་ཐིགས་པ་ཟེར་མི་འདི་དེམ་ཅིག་སྦེ་ཐུགས་སྤྲོ་བའི་སྒོ་ལས་གསན་ཚར་ཡི་ཟེར་ཞུ་ནི་ལགས། ཏེ་ནངས་པ་ཡང་ཐུགས་སྤྲོ་བ་བྱུང་བྱུང་འོང་མནོ་བའི་རེ་བ་ཡོད་ཟེར་ཞུ་དོ། ཏེ་དེ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུའི་ཆུ་ཚོད་6་དང་སྐར་མ་30་ལང་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་གཟའ་ལྷགཔ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ཨ་རྟག་ར་རྩེད་རིགས་ཀྱི་ལས་རིམ་ཕུལ་སྲོལ་ཡོདཔ་བཞིན་དུ་ར་ཏེ་ད་རེས་རྩེད་རིགས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ལུས་ཀྱི་བདེ་ཐབས་སེམས་ཀྱི་ཞི་བདེ་རྩེད་རིགས་ཀྱི་ལས་རིམ་ནང་ཏེ་མཚན་ཉིད་མེ་ཏོག་ལྟ་བཤལ་ལས་སྡེ་དང་ལ་ཤས་ཀྱིས་འགོ་འདྲེན་འཐབ་ཡོད་པའི་Thunder Dragon Marathon ཟེར་བའི་བང་རྒྱུག་གི་འགྲན་བསྡུར་གྱི་སྐོར་ལས་ལས་རིམ་ཅིག་བཟོ་སྟེ་མི་འདི་ཐུགས་སྤྲོ་བའི་སྒོ་ལས་གསན་ཚུགས་ཟེར་ཞུ་དོ་ལགས། ཏེ་ད་རེས་ཀྱི་ལས་རིམ་འདི་ལས་བརྟེན་ཏེ་གིས་སྦེ་ཏེ་ནངས་པ་ཡང་ད་བང་རྒྱུག་ནི་ནང་ལུ་སྤྲོ་བ་ཧེ་མ་བ་ལྷགཔ་སྦེ་སྐྱེ་ཚུགས་པའི་གི་དམིགས་པ་དང་རེ་བ་བསྐྱེད་དོ་ཟེར་ཞུ་དོ་ལགས། ས་གནས་ཁག་ལས་ཕར་ཨེཕ་ཨེམ་མེ་ག་ཧརཊསི་90.92་དེ་བཟུམ་སྦེ་98ཀྱི་ཐོག་ལས་ལུས་ཀྱི་བདེ་ཐབས་སེམས་ཀྱི་ཞི་བདེ་རྩེད་རིགས་ཀྱི་ལས་རིམ་གསན་ཏེ་བཞུགས་མི་ཡོངས་ལུ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་ལྷགཔ་ཚེ་རིང་ངེ་གི་ཧོངས་ལས་ལས་རིམ་འདི་ནང་ལུ་གསན་པ་ལེགས་སོ་ཟེར་ཞུ་གེ་ལགས། བདུན་ཕྲག་ཨ་རྟག་ར་རྩེད་རིགས་ཀྱི་ལས་རིམ་ཕུལ་སྲོལ་ཡོད་དོ་བཟུམ་སྦེ་ར་ཏེ་ད་རེས་རྩེད་རིགས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་མཚན་ཉིད་མེ་ཏོག་ལྟ་བཤལ་དང་ལ་ཤས་ཀྱིས་འགོ་འདྲེན་འཐབ་མི་Thunder Dragon Marathon ཟེར་བའི་གི་བང་རྒྱུག་གི་ལས་རིམ་འདི་གི་སྐོར་ལས་ལས་རིམ་ཅིག་བཟོ་སྟེ་མི་འདི་ཐུགས་སྤྲོ་བའི་སྒོ་ལས་གསན་ཚུགས་ཟེར་ཞུ་དོ་ལགས། མ་གཞི་རྩེད་རིགས་ལས་བརྟེན་ཏེ་གིས་སྦེ་ང་བཅས་ར་གཟུགས་ཁམས་དང་སེམས་ཁམས་གཉིས་ཆ་ར་ལུ་སྒྲིང་སྒྲིང་བཞག་ཐབས་ལུ་ཕན་པ་ག་དེ་ཅིག་ཡོདཔ་ཨིན་ན་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི། རྩེད་རིགས་ལས་བརྟེན་ཏེ་གིས་སྦེ་ང་བཅས་ར་དཔལ་ལྡན་འབྲུག་གི་རྒྱལ་ཁབ་ནང་ལྟ་བཤལ་ཡར་དྲག་བཏང་ནི་དང་ལྷག་པར་དུ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་བཏང་ནི་ལུ་ཡང་ཕན་ཐོགས་ཏེ་ཡོདཔ་ཨིན་པས། ཏེ་དེ་གིས་སྦེ་མཚན་ཉིད་མེ་ཏོག་ལྟ་བཤལ་དང་ལ་ཤས་ཀྱིས་འགོ་འདྲེན་འཐབ་མི་Thunder Dragon Marathon ཟེར་བའི་བང་རྒྱུག་གི་འགྲན་བསྡུར་འདི་ནང་ཕྱི་རྒྱལ་གྱི་བང་རྒྱུག་མི་ཚུ་མང་སུ་སྦེ་འོང་དོ་ཡོདཔ་ཨིན་པས། ཏེ་དུས་ཅི་གི་འགྲན་བསྡུར་འདི་འབད་བ་ཅིན་སྤ་རོ་ལུ་འགོ་འདྲེན་འཐབ་ཡོདཔ་ད་དེ་ཁར་ཕྱི་རྒྱལ་གྱི་མི་ཚུ་གིས་གྲལ་ཁར་གཏོགས་མི་འདི་དུམ་གྲ་ཅིག་གིས་ཡར་སེང་སོང་ཡོདཔ་ཨིན་པས། ཏེ་དེ་ཡང་ན་ཧིང་རྒྱལ་སྤྱི་གི་བང་རྒྱུག་མི་75འབད་ས་ལས་དུས་ཅི་87གྱིས་བཅའ་མར་གཏོགས་ཏེ་འདུག། ཏེ་Thunder Dragon Marathon ཟེར་བའི་བང་རྒྱུག་གི་འགྲན་བསྡུར་ལས་རིམ་འདི་ དུས་ཅི་གི་འབདཝ་ད་ཐེངས་13པ་ཨིནམ་ད་དེ་ནང་བང་རྒྱུག་མི་190འོང་སྟེ་འདུག། ཏེ་Thunder Dragon Marathon ཟེར་བའི་བང་རྒྱུག་གི་འགྲན་བསྡུར་འདི་མཚན་སྙན་མེ་ཏོག་ལྟ་བཤལ་དང་ལ་གཞས་ཀྱིས་ག་ཅི་སྦེ་འགོ་འདྲེན་འཐབ་ཡོདཔ་ཨིན་ན་དང་བཅའ་མར་གཏོགས་མི་དང་གསོལ་རས་ཀྱི་ཁྱད་པར་དེ་བཟུམ་སྦེ་མ་འོངས་པའི་འཆར་གཞི་ཚུ་ག་ཅི་ར་ཡོདཔ་ཨིན་ན་ཁ་གསལ་སྦེ་མཁྱེན་ནི་གི་དོན་ལུ་མཚན་སྙན་མེ་ཏོག་ལྟ་བཤལ་དང་ལ་གཞས་ཀྱི་འཛིན་སྐྱོང་མདོ་ཆེན་ཆོས་སྐྱིད་རྡོ་རྗེ་དང་གཅིག་ཁར་དྲི་ལན་ཅིག་འབད་ཡོད་མི་འདི་གསན་གནང་། ལགས་སོ་ལགས། ཏེ་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ཀྱིས་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་ར་ནཱ་སྤ་རོ་རྫོང་ཁག་ལུ་ཡོད་པའི་གི་ཨུ་དུམ་ཝ་ར་ཟ་ཁང་ནང་ལུ་ལྷོད་དེ་གི་འོད་ཟེར་ཞུ་ནི། ད་ང་དང་གཅིག་ཁར་ལུ་ཏེ་ད་རེས་བུ་ལུ་པ་པི་ལྟ་བཤལ་ལས་སྡེ་གི་འཛིན་སྐྱོང་མདོ་ཆེན་ཆོས་སྐྱིད་རྡོ་རྗེ་ཏེ་ང་དང་གཅིག་ཁར་མགྱོནམ་སྦེ་བཞུགས་ཏེ་གི་ཡོད། དང་པ་ར་འཛིན་སྐྱོང་མདོ་ཆེན་ལུ་ཏེ་ད་རེས་ནཱ་ཕྱག་ལཱ་དགའ་ཚོར་ཅིག་ཨིན་པས་ལགས། ཏེ་ཨིན་རུང་ང་བཅས་རྒྱང་བསྒྲགས་ཀྱིས་དེ་སྦེ་ཞུ་བ་འབདཝ་བཞིན་དུ་ཏེ་ནཱ་གིས་གསོལ་བ་བསྐྱོན་མི་དུས་ཚོད་འདི་ང་བཅས་ལུ་བཏོན་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ནཱ་གི་ངོ་སྤྲོད་ཅིག་ལགས་དང་པ་ར། ལགས་སོ་ལགས། ཏེ་ང་རའི་མིང་འདི་ཆོས་སྐྱིད་རྡོ་རྗེ་ཟེར་ཞུ་ཡི་ལགས། ཏེ་ང་ར་གི་ལཱ་གི་འགན་ཁུར་འདི་Blue Poppy Tours and Treks ཟེར་ཏེ་མཚན་སྙན་མེ་ཏོག་ལྟ་བཤལ་དང་ལས་འཛིན་གྱི་འཛིན་སྐྱོང་མདོ་ཆེན་སྦེ་ཕྱག་ཞུ་སྦེ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨིན་འབདན་ཏེ་ཕར་བཀྲ་ཤིས་གཡང་རྩེ་རྫོང་ཁག་ལས་ཨིན་ཟེར་ཞུ་དོ་ལགས། མཆོད་རྟེན་སྐོར་ར་ལས་ར་ཨིན་ད། ད་འབྲུག་མི་ཡོངས་ཀྱིས་ཁ་གསལ་སྦེ་མཁྱེན་ནི་གི་དོན་ལུ་སྨོ་ལགས། བུ་ལུ་པ་པི་ལྟ་བཤལ་ལས་སྡེ་གིས་ད་ལོ་ལྟར་བཞིན་དུ་ར་ད་ཨ་ནི་བཟུམ་གྱི་བང་རྒྱུག་གི་ལས་རིམ་ཅིག་འགོ་འདྲེན་འཐབ་ནི་འདུག་པ་ལགས། ཏེ་ད་འགོ་འདྲེན་འཐབ་དགོ་པའི་གི་དམིགས་ཡུལ་ཅིག་ག་ཅི་ཨིན་ན་ཨ་ནི་ཅིག་ལགས། ལགས་སོ་ལགས། ཏེ་ང་བཅས་ཨ་ནི་བང་རྒྱུག་གི་ལས་རིམ་འདི་འགོ་འདྲེན་འཐབ་སྟེ་གི་ལོ་12ལྷག་ཙམ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ངོ་མ་ངོ་མ་འགོ་དང་པ་ང་བཅས་འཐབ་ད་ལུ་ཏེ་ཕར་ཕྱི་གླིང་པའི་གི་ཁ་རུ་བང་རྒྱུག་ལས་རིམ་དེ་སྦེ་འཐབ་མི་ཡིག་ཚང་འདུག་པ་ལགས། ཡིག་ཚང་གིས་ཏེ་ང་འབད་སར་འོང་སྟེ་ང་བཅས་འབྲུག་ལུ་ཡང་དེ་སྦེ་བང་རྒྱུག་ལས་རིམ་ཅིག་འགོ་འདྲེན་དེ་སྦེ་འཐབ་དགོ་པས། ཏེ་ག་དེ་སྦེ་འཚམ་ག་ཟེར་བློ་སླབ་པར་འོང་སྟེ་ལགས། ཏེ་ཨ་ནི་བཟུམ་སྦེ་ཨིན་པ་ཅིན་གནམ་མེད་ས་མེད་ལེགས་ཤོམ་སྦེ་ཨིན་མས་ཟེར། དེ་ལས་དམིགས་ཡུལ་འདི་ག་དེ་སྦེ་བཞག་ཡི་ཟེར་ན་ང་བཅས་ཀྱིས་འགོ་དང་པ་ད་ལོ་12ཀྱི་ཧེ་མ་འདི་ཁོང་ཕྱི་གླིངཔ་འདི་ཚུ་ནཱ་འགྱོ་འོངམ་ད་ལུ་ཏེ་ནཱ་ཟད་འགྲོ་འདི་ཚུ་ག་ར་ཕྱི་གླིངཔ་གིས་བཏང་ནི་སྦེ། དེ་ལས་ང་བཅས་ཀྱིས་ནཱ་འབྲུག་ན་གཞོན་འདི་ཚུ་རྒྱུག་བཅུག་ནི་སྦེ་ལགས། དེ་ལས་འབྲུག་ན་གཞོན་རྒྱུགཔ་ད་ལུ་ཁོང་གི་ཁ་གསག་ཅིག་འབད་བ་ཅིན་གོ་ལ་གུ་གྱོན་ནི་གི་ཤརཊ་ཨིན་མས། དེ་ལས་མེ་ཌལ་སར་ཊི་ཕི་ཀེཊ་དེ་ལས་ཁོང་གི་གསོལ་རས་འདི་ཚུ་ག་ར་ཕྱི་གླིངཔ་འདི་ལས་ལེན་ཏེ་ང་བཅས་ཁོང་ལུ་སྟོང་པ་སྦེ་ཕུལ་ཡི་ལགས། ང་བཅས་ནཱ་འབྲུག་བང་རྒྱུག་ནི་གི་ཏི་རུ་ལེན་ནི་མེད་ལགས། ཏེ་འགོ་དང་པ་འདི་ང་བཅས་ག་དེ་སྦེ་མནོ་ཡི་ཟེར་བ་ཅིན་སི་ཀུལ་སློབ་གྲྭ་ནང་ལུ་ཏི་རུ་སྤྲོད་སྦེ་སློབ་ཕྲུག་འདི་ཚུ་རྒྱུག་བཅུག་ནི་སྦེ་དེ་སྦེ་བཟོ་ཡི་ལགས། དེ་འབདཝ་ད་སློབ་ཕྲུག་འདི་ཚུ་ཨ་ཙི་ཙི་གཞོནམ་འབད་ནི་དེ་གིས་ཆུང་ཤོས་འབད་ནི་དེ་གིས་དེ་ལས་ཁོང་རྒྱུག་མ་ཚུགས་ལགས་གནམ་མེད་ས་མེད། སོ་ཨ་ནི་འབད་ནི་གིས་ཏེ་ང་བཅས་ད་རེས་ཀུན་གསལ་དང་ཏེ་སོ་ཤལ་མི་ཌི་ཡ་ནང་ལུ་ཏེ་ང་བཅས་ཨེཌ་ཝར་ཊའིཛ་འབད་སྦེ་དེ་ལས་ག་ར་རོགས་བང་རྒྱུག་མི་རེ་བ་ཡོད་མི་འདི་ཚུ་ག་ར་ཤོག་ཟེར་སླབ་སྦེ་འབོ་སྦེ་ཏེ་ད་རེས་ཁོང་ལུ་སྟོང་པ་སྦེ་ཨིན་ལགས་ག་ཅི་ར། ཏེ་དམིགས་ཡུལ་ངོ་མ་འདི་ང་བཅས་འབྲུག་ལུ་ན་གཞོན་བུཚ་དང་བུམོ་འདི་ཚུ་རྒྱུག་བཅུག་ནི་གི་སྦེ་ལགས། དེ་ཡང་ཁོང་ལུ་འདི་ཕར་ཐིམ་ཕུག་ལས་ནཱ་སྤ་རོ་འོང་པ་ཅིན་ཏེ་ཁོང་གི་བཱསི་འདི་ཚུ་གི་ཞབས་ཏོག་ཞུ། དེ་ལས་ནཱ་དྲོ་པ་བྲེག་ཕཱསཊ་དེ་ལས་ཉིན་མ་གི་ལྟོ་དེ་ལས་ཕྱི་རུ་ལོག་ཐིམ་ཕུག་ལོག་འགྱོ་ནི་གི་དེ་ལས་ཁོང་གི་ད་ཅི་ཞུ་དོ་བཟུམ་སྦེ་ཊི་ཤརཊ་མེ་ཌལ་སར་ཊི་ཕི་ཀེཊ་ག་ར་ཕི་རི་སྦེ་སྤྲོད་དོ་ཟེར་ཞུ་ནི་སྦེ་ཨིན་ལགས། ད་ཧེ་མ་གི་བཅའ་མར་གཏོགས་མི་དང་ད་དུས་ཅི་གི་བཅའ་མར་གཏོགས་མི་བར་ན་ལུ་གྱངས་ཁ་གི་ཁྱད་པར་དང་ཏེ་ཡང་ན་གསོལ་རས་ཀྱི་ཁྱད་པར་ཏེ་དེ་བཟུམ་སྦེ་ལམ་ལུགས་དང་སྒྲིག་གཞི་གི་ཁྱད་པར་ག་ཅི་ར་ཡོདཔ་ཨིན་ན་ཨ་ནི་ཅིག་ལགས། ལགས་སོ་ལགས། ཁྱད་པར་འདི་ད་ཅི་ཞུ་དོ་བཟུམ་སྦེ་ར་ད་ང་བཅས་ལོ་12ཀྱི་ཧེ་མ་འགོ་བཙུགསཔ་ད་ལུ་ང་བཅས་མི་10སྦེ་འགོ་བཙུགས་ལགས། ཕྱི་གླིངཔ་10སྦེ། དེ་ལས་ང་བཅས་ཀྱི་ནཱ་འབྲུག་ལས་ཏེ་ན་གཞོན་ཁོང་12དེ་ཅིག་སྦེ་འགོ་བཙུགས་ཡི་ལགས། ད་རེས་ཁྱད་པར་འདི་ཏེ་ད་ང་བཅས་འབྲུག་རྒྱུག་མི་ཁོང་100ལྷག་སྦེ་ལགས། ཏེ་ཕྱི་གླིངཔ་འབད་བ་ཅིན་ཏེ་ཡོདཔ་ཅིག་80དེ་ཅིག་ལྷག་སྦེ་ལགས། རྒྱལ་ཁབ་སྦེ་མ་གཞན་གཅིག་ལས་མེན་པར་སོ་སོ་སོ་ལས་ཡོདཔ་ཨིན་ལགས། དེ་ལས་ད་གསོལ་རས་འབད་བ་ཅིན་ཏེ་ད་འགོ་དང་པ་འདི་ང་བཅས་ཀྱིས་20000ལས་འགོ་བཙུགས་ཡི་ལགས། ཏེ་ད་རེས་ད་ང་བཅས་ཀྱི་བང་རྒྱུག་ཀི་ལོ་མི་ཊར་42གུ་ང་བཅས་ག་ར་འབྲུག་གི་ན་གཞོན་བུཚ་འདི་ཚུ་ཨིན་ལགས། ཁོང་ལུ་ཏེ་འགོ་དང་པ་གསོལ་རས་འདི་ང་བཅས་40000སྦེ་བཞག་སྟེ་ཡོདཔ་ཨིན་ལགས། ཏེ་ཨ་ནཱ་ལས་མར་སྦེ་ཡང་ཅིན་གསོལ་རས་བུཚ་ལུ་རིམ་པ་འབད་བ་ཅིན་10སྦེ་བཞག་སྟེ་ཡོདཔ་ཨིན་ལགས། དེ་ལས་བུམོ་འདི་ཚུ་འདི་བང་རྒྱུག་འདི་ཀི་ལོ་མི་ཊར་འབད་བ་ཅིན་21རྒྱུགཔ་ཨིན་ལགས། ཏེ་21གུ་བུམོ་གི་འགོ་དང་པ་ཨང་དང་པ་འདི་ལགས་ང་བཅས་40000སྦེ་བཞག་སྟེ་ཡོད་ལགས་གསོལ་རས། ཏེ་ཨ་ནཱ་ལས་ད་རུང་བུམོ་འདི་ཚུ་མར་རིམ་པ་སྦེ་10བཞག་སྟེ་ཡོདཔ་ཨིན་ལགས། ལགས་སོ་ལགས། ཏེ་ནཱ་གི་ད་གསོལ་རས་ཀྱི་ད་དངུལ་རྐྱང་འདི་ཚུ་བལྟ་འབདཝ་ད་ལུ་ད་ང་བཅས་བཅའ་མར་གཏོགས་ནི་ཕྱི་སོཔ་འདི་ཚོར་སྣང་ངེ་དེ་སྦེ་ཤར་ཡི་ཟེར་ཞུ་དོ་ལགས། ཏེ་ད་ཅི་གོ་ལུ་སྨོ་ལགས། ང་བཅས་ལས་རིམ་ག་ཅི་ར་འགོ་འདྲེན་འཐབ་སྟེ་འབད་དེ་འབད་ཟེར་ཅི་རུང་ཏེ་མཐའ་སྐྱེལ་ཅན་ཅིག་འགྱོ་དགོཔ་འདྲཝ་ཅིག་འབད་བ་ཅིན་དུས་ཅི་གི་བང་རྒྱུག་གི་ལས་རིམ་དེ་བཟུམ་འགོ་འདྲེན་འཐབ་ད་ལུ་ད་རྒྱབ་སྐྱོར་འབད་མི་ག་དེ་སྦེ་ར་ཐོན་དགོ་ལགས། ལགས་སོ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་མས་ལགས། ད་ང་བཅས་ཀྱིས་བང་རྒྱུག་ལས་རིམ་འགོ་འདྲེན་མ་འཐབ་པའི་གི་ཧེ་མ་ལུ་ང་བཅས་ཟླཝ་གཅིག་དང་གཉིས་ཀྱི་ཧེ་མ་ལས་ལཱ་འབད་དགོ་པས་ལགས། ཏེ་འགོ་དང་པ་ར་ང་བཅས་ནཱ་རྫོང་ཁག་ལས་གནང་བ་ལེན་དགོ་ལགས། ཏེ་རྫོང་ཁག་གིས་རོགས་ ད་ལྟོ་ཀྲིག་ཀྲི་ཅིག་རང་རང་སོའི་གི་གཟུགས་ཁམས་གནམ་མེད་ས་མེད་ཅིག་ཉམས་ཡང་མ་ད། གནམ་མེད་ས་མེད་ཅིག་ཉམས་གནམ་མེད་ས་མེད་ཅིག་མ་ཤོར། གཟུགས་ཁམས་བདེ་ཏོག་ཏོ། ད་ལྟོ་ཚུན་ཚོད་ཨ་ནི་ང་བཅས་ཀྱིས་ད་དཔེ་འབད་བཞག་པ་ཅིན་ཕྱི་རུ་ཉལ་ཏེ་འབད་རུང་ཨ་ཙི་བདེ་ཏོག་ཏོ་ཅིག་འོངམ་མས་པ་ལགས། ད་ག་ཅི་ར་འབད་རུང་ཨ་ཙི་ཅིག་ད་ད་ལྟོ་གསོ་བ་ཁ་ཐུག་ལས་སླབ་ཅི་ཅིམ་ཅིམ་ས་ར་འདུག་སྨོ་ལགས། ཨ་ནི་འབདཝ་ད་ཨ་ཙི་ཅིག་ར་ནིང་འདི་ང་གིས་འདི་ཁ་ཐུག་ལས་ཨ་ཙི་ཅིག་ཁག་ཆེ་བ་ར་ང་ར་སྤྲོ་བ་ཨིན་འདི་གིས་ན་མ་ཤེས་ལགས། ཁག་ཆེཝ་བཟུམ་ཅིག་སྦེ་ར་མཇལཝ་མས་ཟེར་ཞུ་ནི་ལགས། ནཱ་ལུ་སྤྲོ་བ་འདུག་ཟེར་ཏེ་ནཱ་གིས་སྐྱོ་རུང་སྦེ་འདུག་ལགས། ཏེ་ནཱ་གིས་གསུང་དོ་བཟུམ་ར་ཨིན་མས་ལགས། ཏེ་ང་བཅས་ར་གཟུགས་ཁམས་དང་སེམས་ཁམས་འདི་སྒྲིང་སྒྲིང་བཞག་དགོཔ་འདི་ག་ནི་བ་ཁག་ཆེཝ་ཨིན་ན་ནཱ་གིས་མ་བཏུབ་བཏུབ་སྦེ་ཞུ་དེས་ལགས། ཏེ་ལྷག་པར་དུ་ཏེ་ནཱ་བཟུམ་ཅིག་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ལུ་ད་ཕྱག་ཞབས་ཏོག་གདོང་བཟང་སྟེ་གིས་སྦེ་ཐད་ཀར་དུ་ཞུ་མི་ཅིག་མས་ལགས། ཕྱག་ཞབས་ཏོག་ཞུ་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་ཅིག་འདི་གཟུགས་ཁམས་དང་སེམས་ཁམས་འདི་སྒྲིང་སྒྲིང་དགོ་པས་ལགས། ཏེ་ནཱ་གིས་ད་གཟུགས་ཁམས་སེམས་ཁམས་འདི་སྒྲིང་སྒྲིང་བཞག་ཐབས་ལུ་ཏེ་ནཱ་གིས་དེ་བཟུམ་སྦེ་བཅའ་མར་གཏོགས་གནངམ་ཨིན་པས། ཏེ་དཔེ་སྟོན་བཟུམ་ཅིག་སྦེ་ཨིན་པས་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་འབདཝ་ད་ལུ་ད་མཇུག་ལགས་ད་ནཱ་གི་གསོལ་རས་འདི་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་ལགས། ལགས་སོ་ལགས། ད་ད་ལྟོ་ཨ་ནི་ད་གསོལ་རས་ཀྱི་སྐོར་ལས་འདི་ད་ལྟོ་ང་བཅས་ཏན་ཏན་ག་དེ་སྦེ་ཨིན་ན་ག་དེ་སྦེ་ཨིན་ན་ང་བཅས་མི་ཤེས་སྨོ་ལགས། ད་ལྟོ་ཁོང་ངེ་མ་འགྱོ་མི་གི་རེམ་ཉིནམ་འདི་སླབ་ནི་འདུག་ལགས། ད་ཅི་ཅིག་འཆམ་འཆམ་ཅིག་ཡོད་པའི་གི་ལོ་རྒྱུས་ཅིག། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ད་ང་བཅས་ཀྱིས་པརེག་ཊིསི་འབད་འབདཝ་ད་ལུ་ད་དཔེ་འབད་བཞག་པ་ཅིན་ག་ར་ཨིན་མནོཝ་མས་ལགས། ད་ཨ་ཕི་འདི་གིས་མི་ཅིག་ར་ནིང་འགྱོ་སྦེ་ཨ་པ་ཁོང་ར་ར་ནིང་འགྱོ་སྦེ་ཏེ་གནམ་མེད་ས་མེད་ཕྱུགཔོ་སྦེ་ཟཝ་མས་ཟེར། དེ་སྦེ་མེན་པས་ལགས། ད་ཨ་ནཱ་འགྱོ་ད་ལྟོ་ང་བཅས་ར་ནིང་འགྱོ་ད་ཅིག་ཉོ་ད་པ་ཅིན་གཅིག་ནང་ར་ཧ་ལམ་ཅིག་ཉུང་ཤོས་ར་སྟོང་ཕྲག་ཧ་ལམ་ལྔ་མས་ལགས། དེ་གིས་འདི་ལྔ་གིས་འདི་ཧ་ལམ་ཅིག་ཟླཝ་ར་ལང་མི་ཚུགས་པས་ལགས། ད་ཀོན་ཊི་ནིའུ་བརྩི་ད་པ་ཅིན་ལགས། དེ་ལས་ད་ཧ་ལམ་ཅིག་ད་ལེགས་ཤོམ་ཅིག་རང་གཟུགས་ཁ་ལུ་རྐངམ་ལུ་བོང་ཆེ་ཅིག་སྦེ་ཉོ་ད་པ་ཅིན་ཧ་ལམ་ཅིག་ཏེ་ད་སྟོང་ཕྲག་10་དེ་མེན་12་ཏེ་18་དེ་ཅིག་ཏེ་འགྱོ་ར་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་དེ་ལས་བཟའ་འཐུང་དེ་འབདཝ་ད་འདི་ཨ་ཙི་ཅིག་ཨ་ནི་ཐོབ་མི་ནང་ལས་འདི་རང་གི་གཞུང་གི་ནང་ལས་ཐོབ་མི་ནང་ལས་ཨ་ཙི་ཅིག་འགྱོཝ་མས་ཟེར་ཞུ་ནི་ལགས། མཇུག་ར་ད་ང་གིས་ཨ་ནི་ད་ད་ལྟོ་ང་བཅས་འབྲུག་མི་ཡོངས་ཀྱིས་ཨ་ནི་བཟུམ་རུང་ཡང་མི་རུང་པས་ལགས། ད་ག་ཅི་སྨོ་ཟེར་བ་ཅིན་ད་ད་ལྟོ་ཚུན་ཚོད་འབྲུག་མི་ཡོངས་ཀྱིས་ག་ར་གིས་ད་ད་ལྟོ་དེ་མི་ཆེན་གྱི་སྦྱིན་བདག་སྨོ་ལགས། ད་ལྟོ་འགོ་འདྲེན་འཐབ་མི་ལེ་ཤ་འདུག་ལགས། ད་ག་ཅི་སྨོ་འགོ་འདྲེན་འཐབ་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ཁོང་གིས་ཨ་ནི་མེན་པ་ལགས། མི་གིས་ག་ཅི་སྨོ་ཟེར་བ་ཅིན་ཕར་ལས་རྒྱབ་སྐྱོར་ད་དཔེ་འབད་བཞག་པ་ཅིན་ང་བཅས་ཀྱིས་ད་ལྟོ་དྲིན་ཅན་ཕ་མའི་གསུང་སྐད་ལོ་ཟེར་སྨོ་ལགས། ཨ་ནཱ་འབད་བ་ཅིན་རོགས་ག་ཅི་སྨོ་ལོ། ད་ད་ལྟོ་ཨིན་ཅི་མིན་ཅི་ང་བཅས་ར་ནིང་འགྱོ་མི་ལུ་ག་རི་ར་དགོཔ་ཟེར་འདི་མིན་འདུག་པ་ལགས། ད་ག་ཅི་ལམ་བདའ་འདི་རི་ཕེ་ཤི་མེནཊ་སྨོ་ལགས། ད་ད་ལྟོ་ལམ་བདའ་གི་རི་ཕེ་ཤི་མེནཊ་ཅིག་ད་གཅིག་གིས་སི་པོན་སར་འབད་དོ་བཟུམ་ཅིག་འབད་ད་ཁོང་གིས་ད་ལྟོ་མ་དངུལ་འདི་གིས་ད་ཁ་པར་རི་བ་སྦེ་ད་ཨ་ནི་ར་ནིང་འགྱོ་མི་ལུ་ད་གསོལ་རས་བཟུམ་ཅིག་སྦེ་བྱིན་ཚུགས་པས་ལགས། ད་ག་ཅི་སྨོ་ཟེར་ཁོང་རའི་འཐུས་ཀྱི་ནང་ལས་ཨ་ནི་རི་ཕེ་ཤི་མེནཊ་ལམ་བདའ་ག་ཅི་གུ་ཅི་པུ་ར་ཨ་ནི་གུ་ལས་ད་པ་རའིསི་ཨ་ནི་གུ་ལས་དེ་འབདཝ་ད་ཨ་ཙི་ཅིག་ཏེ་ཁོང་འགོ་འདྲེན་འཐབ་མི་ཨ་ཙི་ཅིག་ལཱ་ཁག་བཏང་དོ། ད་དེ་མི་སྦྱིན་བདག་ཚུ་གིས་ཨ་ཙི་ཅིག་ཏེ་རྒྱབ་སྐྱོར་མཛད་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། དེ་བཟུམ་སྦེ་ར་ཀི་ལོ་མི་ཊར་21་གི་དབྱེ་ཁག་ནང་ཚེ་རིང་ལྷ་མོ་གིས་དུས་ཡུན་ཆུ་ཚོད་1་དང་སྐར་མ་54་ནང་ལྷོད་དེ་ཨང་དང་པ་ཐོན་ནུག། ང་པརེག་ཊིསི་འདི་དྲོ་པ་དང་ཕྱི་རུ་ཨ་ཙི་རེ་ཨ་ཙི་རེ་འབད་འབད་ཨ་ནི་བཟུམ་འབད་དེ་ལགས། ཨིན་ཊ་རེསཊ་འདི་ཧེ་མ་ཆུང་ཀུ་ལས་ར་ང་ཨིན་ཊ་རེསཊ་ར་ནིང་ནང་ཨིན་ཊ་རེསཊ་སྐྱེས་སྦེ་ར་སྡོད་ལགས། ཏེ་ཧེ་མ་ལས་ར་ང་འགྱོ་ནི་ཟེར་ར་སྡོད་ལགས། ཨ་ནི་འབད་ཞིནམ་ལས་དེ་ལས་མ་ར་ཐོན་ག་ཏེ་ནང་བཅའ་མར་གཏོགས་ནི་ཟེར་ར་ཨ་ནི་བཟུམ་སྦེ་ར་སྡོད་ལགས། ཏེ་ཀི་ལོ་མི་ཊར་21་ཨམ་སྲུ་གི་བང་རྒྱུག་གི་དབྱེ་ཁག་ནང་ཨང་བཞི་པ་ཐོན་མི་འདི་ཞི་གཡོགཔ་བགྲེསཔ་ཅིག་ཨིནམ་མ་ཚད་མོ་ར་གཟུགས་ཁམས་དང་སེམས་ཁམས་སྒྲིང་སྒྲིང་བཞག་ཐབས་ལུ་གཙོ་བོ་བཏོན་སྡོད་མི་ཅིག་ཨིན་པས། ཏེ་ལྷག་པར་དུ་མོ་ར་ཡོ་ག་འབད་ནི་ནང་ལུ་ཡང་བརྩོན་ཤུགས་ཡོདཔ་ལས་ད་ལྟོ་བཟུམ་ཅིག་འབད་བ་ཅིན་ཡོ་ག་གི་སློབ་སྟོན་པ་སྦེ་ཕྱག་ཞུཝ་ཨིན་པས། ཏེ་དེ་ཡང་བཀྲ་ཤིས་སྒང་ལས་བདེ་ཆེན་དབང་མོ་ཟེར་མི་འདི་ཨིན་པས། ཏེ་མོ་དང་གཅིག་ཁར་དྲི་ལན་ཅིག་འབད་ཡོད་མི་འདི་གསན་གནང་། ཀི་ལོ་མི་ཊར་21་གི་དབྱེ་ཁག་ནང་ལུ་ཨམ་སྲུ་ཚུ་གི་དབྱེ་ཁག་ཨིན་པས་ལགས། ཏེ་ཨམ་སྲུ་ཚུ་གི་དབྱེ་ཁག་ནང་ལུ་ཨང་བཞི་པ་ཐོན་མི་ཏེ་བདེ་ཆེན་དབང་མོ་ཏེ་ང་དང་གཅིག་ཁར་ལུ་བཞུགས་ཏེ་གི་སྦེ་ཡོད། དང་པ་ར་ད་འབྲུག་མི་ཡོངས་ཀྱིས་མཁྱེན་ནིའི་དོན་ལུ་སྨོ་ལགས། ནཱ་གི་ངོ་སྤྲོད་ཅིག་བསྡུ་སུ་ཅིག་ལགས། ལགས་སྐུ་གཟུགས་བཟང་པོ་ལགས། ག་ར་ལུ། ངེའི་མིང་འདི་བདེ་ཆེན་དབང་མོ་ཨིན་ལགས། དེ་ལས་ང་ཡུལ་འབད་བ་ཅིན་བཀྲ་ཤིས་སྒང་ལས་ཨིན་ལགས། དེ་ལས་ང་ད་ལྟོ་ལཱ་འདི་ད་སི་ཝིལ་སར་ཝིསི་ནང་ལས་རི་སེནཊ་ལི་རི་ཊ་ཡར་འབད་འབདཝ་ཅིག་ཨིན་ལགས། ནཱ་གིས་ད་དེ་བཟུམ་གྱི་བང་རྒྱུག་གི་ལས་རིམ་ནང་ལུ་བཅའ་མར་གཏོགས་དགོ་པའི་གི་དམིགས་ཡུལ་ལོ་མ་ད་ཨ་ནི་དམིགས་ཡུལ་འདི་ག་ཅི་ཨིན་ན་ཨ་ནི་ཅིག་ལགས། ད་དམིགས་ཡུལ་ངོ་མ་འདི་ར་ང་ར་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་དོན་ལས་ཨིན་ལགས། ད་ང་ལོ་40་འགྱོ་དེ་སྨོ་ལགས། ད་ང་བཅས་བྷུ་ཊཱན་ནང་འབད་བ་ཅིན་ད་ཨམ་སྲུ་ལོ་30་ལས་ཡར་འབད་མི་འདི་ཚུ་ག་ར་རོགས་NCD་ཟེར་ད་ལྟོ་སྨན་ཁང་ནང་ལས་གནམ་མེད་ས་མེད་ནོན་ཀོ་མིའུ་ནི་ཀེ་བཱལ་ཌི་ཟིས་ཟེར་ཐོབ་ནི་འདུག་ལགས། ཨ་ནི་པི་རི་ཝེན་ཤཱན་གྱི་དོན་ལས་ད་རུང་ང་འདི་ཡོ་ག་ཊི་ཅར་ཡང་ཨིན་ལགས། དེ་ལས་ང་སོ་སོ་པི་ལེཊ་ཕོམ་འདི་ཚུ་ནང་ལས་ཕར་ཡང་ལྟོ་འདི་ཚུ་ག་དེ་སྦེ་བཟའ་ནི་ཨིན་ན་ཨ་ནི་འདི་ཚུ་ཡང་སླབ་བྱུང་པ་ལགས། སོ་ཨ་ནི་གི་ཞོར་ལས་སྦེ་ང་ར་གཟུགས་ཁམས་སྒྲིང་སྒྲིང་བཞག། ད་རུང་ང་རྒྱུག་ནི་ནང་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་འབད་ནི་འདི་གིས་བཅའ་མར་གཏོགས་ཡི་ལགས། ང་བཅས་ར་ཨམ་སྲུ་ཆ་ཁྱབ་ལུ་དཔེ་སྟོན་བཟུམ་ཅིག་ཨིན་པས་ཟེར་ཞུ་དོ་ལགས། ཏེ་ནཱ་གིས་ད་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཞག་དགོཔ་ཨིན་ན་ནཱ་གིས་མ་བཏུབ་བཏུབ་སྦེ་མཁྱེན་མས། ཏེ་ལྷག་པར་དུ་འབྲུག་མི་ཡོངས་ལུ་དཔེ་སྟོན་བཟུམ་ཅིག་སྦེ་ཨིན་མས་ལགས། ཏེ་ནཱ་གིས་ངོ་སྤྲོད་ནང་ཡང་ཞུ་དེས་པ་ལགས། ནཱ་ཏེ་ཞི་གཡོགཔ་ཅིག་སྦེ་ཕྱག་ཞུ་ཡི་ཟེར། ད་ལས་ཁུངས་དང་ལས་སྡེ་ག་ཅི་ནང་ཕྱག་ཞུ་ཡི་ག་ཨ་ནི་ཅིག་ལགས། ང་དངུལ་རྩིས་ལྷན་ཁག་ནང་ལོ་14་དེ་ཅིག་ཕྱག་ཞུ་ཡི་ལགས། དེ་ལས་རི་སེནཊ་ལི་རི་ཛའིན་འབད་སྦེ་ད་ལྟོ་ཕྱི་ནང་ར་ཡོད་ལགས། ཏེ་དེ་གཅིག་ཁར་ལུ་ཏེ་ནཱ་གི་ད་ད་རིས་བང་རྒྱུག་འབདཝ་ད་ལུ་ཨང་བཞི་པ་ཐོན་ནུག། དེ་ལས་བཀྲ་ཤིས་བདེ་ལེགས་ཡོད་ལགས། ཏེ་ད་ཨང་གསུམ་པ་དང་བཞི་པ་གི་བར་ན་ལུ་ཁྱད་པར་མིན་འདུག་པ་ལགས། ཏེ་ནཱ་གི་ད་ཨང་གསུམ་པ་ཐོན་ནི་གི་གོ་སྐབས་ག་དེ་སྦེ་འདུག་ཡི་ག། ཡང་ཅིན་ད་རྒྱུག་པའི་གི་ནམ་དུས་ལུ་སྤྲོ་སྣང་ཆེ་བའི་གི་དུས་ཚོད་ཅིག་ག་དེ་སྦེ་ར་བྱུང་ཡི་ག། ཨ་ནི་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། ང་བཅས་ཀྱི་ད་ཨང་གསུམ་པ་དང་བཞི་གི་བར་ན་མི་ནིཊ་གཅིག་མེདཔ་འོང་ལགས། ད་ཨང་གསུམ་པ་ཐོན་མི་འདི་རོགས་བསྟན་སྲུང་ནང་ཕྱག་ཞུ་མི་ཅིག་ཨིན་པས་ལགས། ཨ་ནི་འབདཝ་ད་མོ་ཧེ་མ་ཧེ་མ་འགྱོ་སྟེ་དེ་ལས་མོ་ཀི་ལོ་མི་ཊར་7་དེ་ཅིག་འགྱོ་ཚརཝ་ད་ལུ་ང་ཡང་ད་གཟིམ་ཅི་ལགས། དེ་ལས་ཨ་ནཱ་ལས་ང་བཅས་གཉིས་གཅིག་ཁར་སྦེ་ཁ་སླབ་ཅིག་ར་རྒྱུག་སྦེ་འོང་ཡི་ལགས། སྤྲོ་བ་ཡང་ཐོན་ཡི། དེ་ལས་ལམ་ག་ར་གྱེན་འཛེགས་སྦེ་འོང་ཡི་པ་ལགས། ཨ་ནི་ནང་རོགས་ང་ཨ་ཙི་ཙི་ནཱ་སྦེ་ལུས་པ་ཅིན་མོ་གིས་རོགས་ཨ་ནི་སྦེ་ཤོག། ཨ་ཞེ་མ་ཨ་ནི་སྦེ་ཤོག་སྦེ། དེ་ལས་མོ་ནཱ་སྦེ་སྡོདཔ་ད་ང་གིས་མོ་གཅིག་ཁར་འཐེན། ཨ་ནི་སྦེ་ར་ད་ཨ་ནཱ་ཨེན་ནང་ལྷོདཔ་ད་འབདན་མོ་ཨ་ཙི་གདོང་ཁར་ཡར་སོ་ཡི་ལགས། དེ་ལས་ང་གིས་མོ་གི་རྒྱབ་ཁ་ལས་སྦེ་ཀམ་པི་ལིཊ་འབད་ཡི་ལགས། ལགས་སོ་ལགས། ནཱ་གིས་སྤྲོ་བ་ཆེ་ཏོག་ཏོ་བྱུང་ཡོད་པའི་གི་ལོ་རྒྱུས་འདི་ཚུ་མ་བཏུབ་སྦེ་ར་གསུངས་ཏེ་ལགས། ད་ད་རེས་ཀྱི་ཉམས་མྱོང་ལས་བརྟེན་ཏེ་ཡོད་སྨོ་ལགས། ཏེ་ནཱ་གཉིས་ཀྱི་བར་ན་ལུ་ད་གཅིག་གིས་གཅིག་ལུ་ཆ་རོགས་ཡང་མ་བཏུབ་བཏུབ་སྦེ་འབད་ནུག་ལགས། ཨ་ནི་ལས་འབདཝ་ད་ལུ་ཏེ་ནཱ་གིས་ད་ཡོན་ཏན་ག་ཅི་ཐོབ་ཅི་གོ་ལགས། ལགས་སོ་ལགས། ད་ང་བཅས་དཔལ་ལྡན་འབྲུག་གི་རྒྱལ་ཁབ་ནང་ད་ང་བཅས་ནཝ་ཚཝ་མེདཔ་ག་ར་གཟུགས་བཟང་སྦེ་ལེགས་ཤོམ་སྦེ་སྡོད་ནི་གི་དོན་ལས་ད་ང་བཅས་གཉིས་ཁ་སླབ་ཅིག་སླབ་ཅིག་ར་གཡུས་ཡང་གཅིག་ཁ་ལས་ཨིན་པས་ལགས། དེ་ལས་གནམ་མེད་ས་མེད་སེམས་དགའ་ཡི་ལགས། ད་རོགས་རོགས་ཨ་ལུ་ཆུང་ཀུ་ཅིག་ཨིན་པས། དེ་ལས་རོགས་ཊའིམ་ནང་ལྷོད་དགོ་ལོ། ཨ་ནི་འབད་ནི་འདི་གིས་ང་བཅས་གཉིས་ད་ཆ་རོགས་གསརཔ་ཐོབ་ཅི་སྦེ་ཨིན་ལགས། ད་ང་བཅས་ག་ར་རྒྱུག་ནི་འདི་གིས་ད་ཆ་རོགས་སོ་སོ་ཅིག་ཕར་ལས་མི་འོང་རུང་ར་ད་རུང་ང་བཅས་རྒྱུག་ནི་ཨིན་ཊ་རེསཊ་སེམ་ཨིན་འདི་གིས་ག་ར་གཅིག་ཁར་སྦེ་ཨ་ནི་སྦེ་སེམས་དགའ་ཡི་ལགས། འདི་དང་གཅིག་ཁར་ལུ་ད་དམ་ཅིག་གི་ཚེ་ནཱ་བཟུམ་ཅིག་འབད་བ་ཅིན་ཨམ་སྲུ་བུ་ཚུ་ཅིག་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་འབྲུག་པའི་ཨམ་སྲུ་འདི་ཚུ་ད་ལས་རིམ་དེ་བཟུམ་ནང་ལུ་ཕར་ཡང་བཅའ་མར་གཏོགས་ནི་གི་དོན་ལུ་ནཱ་གི་ཁ་ཐུག་ལས་སྨོ་ལགས། ད་ཁ་བཀོད་བསླབ་བྱ་རེ་འདྲཝ་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཨམ་སྲུ་ཚུ་འབད་བ་ཅིན་མངམ་ར་ད་ཨ་ལུ་ཨའི་ང་ཡང་ཨ་ལུ་ཅིག་ཨ་ལུ་ཨའི་ཅིག་ཨིན་ལགས། ང་ཨ་ལུ་ཅིག་ལོ་11་དེ་ཅིག་ཡར་སོ་ཡི། ང་ར་ལོ་40་ལང་ནི་འབད་དེ་ལགས། ད་ཨམ་འདི་ཚུ་ཧེལཐ་དང་ཕིཊ་ནེསི་ལུ་ཨེམ་ཅིག་ཨིན་ཊ་རེསཊ་མི་སྐྱེ་ལགས། ད་ཨ་ལུ་སྐྱེས་ཚར་ད་ང་བཅས་ཁྱིམ་ནང་དུས་ཚོད་མེད། དེ་ལས་དུས་ཚོད་མེདཔ་ད་ར་དེ་ལས་ཁྱིམ་ནང་ལཱ་འབད་མི་ཚུགས་པས་ཟེར་ཨ་ནི་སྦེ་སྡོད་ནི་འདུག་པ་ལགས། ད་ངེའི་ཁ་ཐུག་ལས་ག་ཅི་ཨེན་ཀོ་རེཇ་མེནཊ་བྱིན་འོང་སླབ་པ་ཅིན་ད་ང་བཅས་ད་ལྟོ་དུས་ཚོད་ཨ་ཙི་ཙི་བཏོན་མི་ནིཊ་10་བཏོན་སྦེ་ཨེག་སར་སའིཛ་འབད་རུང་ར་གནམ་མེད་ས་མེད་ལུ་གཟུགས་ཁར་ཕན་པ་འོང་ཟེར་ཨ་ནི་སྦེ་ཨིན་ལགས། ཏེ་ཕྱི་རྒྱལ་གྱི་བང་རྒྱུག་མི་ཚུ་གིས་སླབ་མིའི་ནང་བང་རྒྱུག་གི་ས་ཁོངས་འདི་དགའ་ཏོག་ཏོ་འདུག་ཟེར་ཨིན་པས། Amazing experience. It's been something, or Bhutan is. འབྲུག་རྒྱལ་ཁབ་འདི་ག་ར་དགའ་བས། ང་གིས་ཧེ་མ་ལས་འབྲུག་ལུ་བང་རྒྱུག་ནི་གི་རེ་ཆེ་ཡོད། ང་ར་ཨ་བུ་དཱ་བི་ནང་སྡོད་ནི་འདི་གིས་ཚ་དྲོད་ཀྱི་ཁྱད་པར་ཡོདཔ་ལས་ཨ་ཙི་ཅིག་ལཱ་ཁག་རྐྱབ་ཅི། ཏེ་གྱེན་གུ་ལས་མར་འབབ་པའི་སྐབས་སུ་ཡང་ཁྲོལ་ཁྲོལ་ཐལ་ཏེ་འཕུར་འགྱོ་བའི་ཚོར་སྣང་ཡང་བྱུང་ཡི། The course, because we had ups and then we had downs. Pues bueno, es una experiencia espectacular. ང་ར་གིས་རེ་ཆེ་བསྐྱེད་དོ་བཟུམ་སྦེ་ར་བང་རྒྱུག་གི་ལས་རིམ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ཏེ་ང་ར་གིས་མནོ་དོ་བཟུམ་སྦེ་འབད་བ་ཅིན་བང་རྒྱུག་གི་ལས་རིམ་འདི་ལཱ་ཁག་ཅིག་འོང་ཟེར་མནོ་ཡི། ཨིན་དེ་ར་འབད་རུང་ཏེ་རྒྱུག་ནི་འདི་ཨ་རིག་གི་སྦུག་ལས་ཕར་སྦེ་འབད་ནི་གི་ཉམས་དགའ་ཏོག་ཏོ་སྦེ་ཉམས་མྱོང་ལེ་ཤ་ར་ཐོབ་ཅི། ཏེ་ང་ར་གནམ་མེད་ས་མེད་སེམས་དགའ་ཡི། Verdad que del kilómetro 12 al kilómetro 20 es subida. ལགས་སོ་ལགས། དེ་དང་གཅིག་ཁར་ལུ་ལུས་ཀྱི་བདེ་ཐབས་སེམས་ཀྱི་ཞི་བདེ་རྩེད་རིགས་ཀྱི་ལས་རིམ་ནང་ལུ་མཚན་སྙན་མེ་ཏོག་རྟ་ཤེད་དང་ལ་ཤེད་ཀྱི་འགོ་འདྲེན་འཐབ་མི་ཐན་ཌར་ཌེ་གཱོན་མེ་ར་ཐོན་ཟེར་བའི་བང་རྒྱུག་གི་འགྲན་བསྡུར་འདི་ག་དེ་སྦེ་འགོ་འདྲེན་འཐབ་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་དེམ་ཅིག་སྦེ་ཐུགས་སྤྲོ་བའི་སྒོ་ལས་གསན་ཚར་ཡི་ཟེར་ཞུ་ནི། དེ་དང་གཅིག་ཁར་ལུ་ལས་རིམ་ཕུལ་མི་ལྷབ་ཚེ་རིང་ཨིན། ཏེ་ཤུལ་མ་གི་ལས་རིམ་ཚུ་ཕུལཝ་ད་གཟུགས་བཟང་སྦེ་མཇལ་གེ། བཀའ་དྲིན་ཆེ་ལགས། ལགས་སོ་ལགས། ས་གནས་ཁ་ལས་ཕར་ཨེཕ་ཨེམ་མེ་ག་ཧརཊསི་90.92 དེ་བཟུམ་སྦེ་98ཀྱི་ཐོག་ལས་གཟའ་ལྷགཔ་ཕྱི་རུའི་ཆུ་ཚོད་6དང་སྐར་མ་30 ལུས་ཀྱི་བདེ་ཐབས་སེམས་ཀྱི་ཞི་བདེ་རྩེད་རིགས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་མཚན་སྙན་མེ་ཏོག་རྟ་ཤེད་དང་ལ་ཤེད་ཀྱི་འགོ་འདྲེན་འཐབ་མི་ཐན་ཌར་ཌེ་གཱོན་མེ་ར་ཐོན་ཟེར་བའི་བང་རྒྱུག་གི་ལས་རིམ་གྱི་སྐོར་ལས་དྲི་ལན་ལས་རིམ་ཅིག་བཟོ་སྟེ་ཡོད་མི་འདི་དེམ་ཅིག་སྦེ་ཐུགས་སྤྲོ་བའི་སྒོ་ལས་གསན་ཚར་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ར་ལས་སྡེ་ཁག་གིས་ཏེ་ལས་རིམ་དེ་བཟུམ་ཅིག་འགོ་འདྲེན་འཐབ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྩེད་རིགས་ཀྱི་ཐོག་ལས་ ཏེ་ང་བཅས་ར་དཔལ་ལྡན་འབྲུག་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དེ་ཡར་དྲག་བཏང་ཚུགས་པས་ཟེར་ཞུ་ནི། ཏེ་ལྷག་པར་དུ་བང་རྒྱུག་གི་ལས་རིམ་དེ་བཟུམ་འགོ་འདྲེན་འཐབ་འབད་བའི་གི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ན་གཞོན་དང་དེ་ལས་འབྲུག་རྒྱལ་ཁབ་ཀྱི་མི་སེར་དེ་ཚུ་གིས་དེ་ནང་ལུ་བཅའ་མར་གཏོགས་འབདཝ་ད་ལུ་རང་རང་སོ་སོ་ལུ་ཏེ་གཟུགས་ཁམས་དང་སེམས་ཁམས་གཉིས་ཆ་ར་ལུ་སྒྲིང་སྒྲིང་བཞག་ནི་ནང་ལུ་ཡང་ཕན་ཐོགས་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རེས་ཀྱི་ལས་རིམ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ལུ་ཏེ་བང་རྒྱུག་ནི་ནང་ལུ་ཕན་ཐོགས་སྤྲོ་བ་བསྐྱེད་ནི་ནང་ལུ་ཕན་ཐོགས་ཐོགས་བྱུང་བྱུངམ་འོང་མནོ་བའི་རེ་བ་ཡོད་ཟེར་ཞུ་དོ། ཏེ་ད་ཅི་ཁ་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱོགས་རིས་ཆུ་ཚོད་6་དང་སྐར་མ་52་ལང་སྟེ་གིས་སྦེ་ཟེར་ཞུ་ནི། ཏེ་ཆུ་ཚོད་7་གྱི་གནས་ཚུལ་རིམ་པ་ལུ་དུས་ཡུན་སྐར་མ་7་ལྷག་ཙམ་ཅིག་ལས་བརྒལ་མེད་པ་ལས་བརྟེན་ཏེ་གིས་སྦེ་ཐུགས་སྤྲོ་བའི་གླུ་གཞས་དག་པ་ཅིག་འཕྲོ་མཐུད་དེ་གིས་སྦེ་གསན་ཚུགས་ཟེར་ཞུ་དོ། གླུ་གཞས་ཚུ་གི་གྲས་ལས་ཏེ་ན་གཞོན་ཨུ་རྒྱན་གྱིས་ཐོན་ཏེ་ཡོད་པའི་གླུ་གཞས་ད་རེས་ནངས་པ་མི་སྡེ་བརྡ་བརྒྱུད་ཡུ་ཊུབ་ཕེསི་བུཀ་ཊིཀ་ཊོཀ་ནང་ལས་ཕར་གནམ་མེད་ས་མེད་ཡོངས་གྲགས་ཐོན་ཏེ་ཡོད་པའི་གླུ་གཞས་ཅིག་ར་ཨིན་ཟེར་ཞུ་དོ་ལགས། ཏེ་ཨ་ནི་གླུ་གཞས་དེ་འབད་བ་ཅིན་མ་བརྗེད་མེད་ཟེར་མི་དེ་ཨིན། ད་ག་ཅི་སྦེ་མ་བརྗེད་ཟེར་སླབ་དགོཔ་ཨིན་ན་གླུ་གཞས་དེ་གི་ཐོག་ལས་ཉན་ད་གེ་ཟེར་ཞུ་དོ་ལགས། རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུའི་ཆུ་ཚོད་7་ལང་སྟེ་ཡོདཔ་ལས་ལྷབ་ཚེ་རིང་ང་གིས་སྦེ་གནས་ཚུལ་ཚུ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་པའི་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་ཁ་ཐུག་ལུ་གསོལ་ཐབ་བྱོན་གནང་ཡི། འབྲུག་ལས་ཕྱི་རྒྱལ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ར་ཡར་སེང་འགྱོ་སྟེ་ཡོདཔ་ཨིན་པས། རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་བཏང་མི་ལེ་ཤ་ཐོན་དོ་ཡོད་མི་དང་བསྟུན་གཞུང་གིས་རྒྱལ་ཁབ་ཀྱི་ས་གནས་ཐེམ་ཐད་ཀར་ལས་ཕར་འཕྲུལ་རྟོག་བསྐྱར་གསོ་འབད་ས་ཚུ་མང་སུ་སྦེ་བཙུགས་ནི་ལཱ་ཁག་ཡོདཔ་སྦེ་གསལ་བསྒྲགས་འབད་ཡི། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་པའི་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་ཁ་ཐུག་ལུ་གསོལ་ཐབ་བྱོན་གནང་ཡི། དེ་ཁར་གཞུང་ལམ་བདའ་སྟེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་གིས་བྱིན་ཅན་གྱི་ནང་རྟེན་ཚུ་ལས་དབང་ཞུ་བར་དབང་ཚུ་ཞུ་ནུག། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་ད་རེས་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་ནངས་པ་རང་ཟླ་4་པའི་ཚེས་1་ལུ་བཀྲ་ཤིས་ཆོས་རྫོང་ནང་ཕེབས་གནང་ནི་ཨིན་པས། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་6་གི་རིང་ཐིམ་ཕུག་ལུ་བཞུགས་ཏེ་རང་ཟླ་10་པའི་ཚེས་1་ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་བྱོན་ནི་ཨིན་པས། ཏེ་རྒྱལ་ཁབ་ནང་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་དུས་རབས་17་པའི་ནང་ཞབས་དྲུང་ངག་དབང་རྣམ་རྒྱལ་གྱིས་གཞི་བཙུགས་མཛད་གནང་ཡོད་འདུག། དགེ་ལེགས་ཕུག་དྲོན་ཤེས་ཁྲོམ་ཁར་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་འགན་ལེན་ཤོག་འཛིན་ཚུ་ཉོ་ནི་གི་དུས་ཚོད་འདི་ཉིནམ་བཞི་ལས་བརྒལ་མེདཔ་ཨིན་པས། ཏེ་ད་ལྟོ་ཚུན་ཚོད་འགན་ལེན་ཤོག་འཛིན་ཉོ་མི་མང་སུ་མང་སུ་ཐོན་ཏེ་ཡོདཔ་ད་ཏེ་ད་རེས་ཕྱི་རུ་གི་ཆུ་ཚོད་ཕྱེད་དང་ལྔ་ཚུན་ཚོད་ར་མི་སྟོང་ཕྲག་ཕྱེད་དང་བཅུ་གསུམ་མ་ལམ་ཅིག་གིས་འགན་ལེན་ཤོག་འཛིན་འབུམ་11་དང་སྟོང་ཕྲག་18་ལྷགཔ་ཅིག་ཉོ་སྟེ་འདུག། ཏེ་དེ་ཚུ་ལས་དངུལ་ཀྲམ་ཐེར་འབུམ་གཅིག་དང་ས་ཡ་121་མ་ལམ་ཅིག་ཐོབ་སྟེ་འདུག་ཨིན་པས། ཏེ་འགན་ལེན་ཤོག་འཛིན་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་2་ལས་བཙོང་ནི་འགོ་བཙུགས་ཏེ་ཡོདཔ་ཨིན་པས། ཏེ་འགན་ལེན་ཤོག་འཛིན་འདི་ནང་མ་རྩ་བཙུགས་མི་ཚུ་ལུ་ལོ་ལྟར་བཞིན་དུ་ར་ཁྲལ་མ་ཕོག་པའི་སྐྱེད་བརྒྱ་ཆ་10་རེ་ཐོབ་ནི་ཨིན་པས། ཏེ་ཤོག་འཛིན་འདི་ཚུ་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་དེ་ལས་འབྲུག་རྒྱལ་ཉེན་སྲུང་ལས་འཛིན་འབྲུག་གོང་འཕེལ་དངུལ་ཁང་དེ་བཟུམ་སྦེ་སྒྲིག་བཀོད་དངུལ་ཁང་ཚུ་ནང་ལས་ཉོ་ཚུགས་ནི་ཨིནམ་མ་ཚད་རྒྱལ་གཞུང་འགན་ལེན་མདོ་སྟོད་བརྗེ་སོར་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཡང་ཐོབ་ཚུགས་ནི་ཨིན་པས། འབྲུག་ལས་ཕྱི་རྒྱལ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་པས། ཏེ་འཛམ་གླིང་དངུལ་ཁང་གིས་འབྲུག་གི་ཡར་རྒྱས་སྙན་ཞུ་དང་འཁྲིལ་བ་ཅིན་གནས་སྤོ་འགྱོ་མི་འདི་སྤྱི་ལོ་2021་ལས་2024་གི་བར་ན་ལོ་ལྟབ་ཀྱིས་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་དེ་གི་ནང་ལས་མང་ཤོས་ཅིག་ར་ན་གཞོན་དང་ཞི་གཡོགཔ་ཚུ་འགྱོ་ཡོདཔ་ཨིན་པས། ཏེ་གནད་དོན་འདི་ལས་བརྟེན་མི་མང་ལུ་ཞབས་ཏོག་བྱིན་ནི་ནང་ལུ་ཐོ་ཕོག་སྟེ་ཡོདཔ་ཨིན་པས། ཏེ་སྙན་ཞུ་འདི་ནང་གནད་དོན་ག་ཅི་ལུ་བརྟེན་ཨིན་ན་དང་དེ་གི་གདོང་ལེན་དེ་ལས་ཉེན་ཁ་ཚུ་ཡོད་མི་དང་བསྟུན་དེ་ཚུ་གདོང་ལེན་འབད་ནི་གི་དོན་ལུ་ཐབས་ལམ་ཚུ་ཡང་རྒྱབ་སྣོན་འབདཝ་ཨིན་པས། དེ་གི་སྐོར་ལས་ཕུརབ་རྡོ་རྗེ་གིས་སྙན་ཞུ་འབད་མི་ནང་། སྙན་ཞུ་དང་འཁྲིལཝ་ད་འབྲུག་མི་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་འགྱོ་མི་འདི་སྤྱི་ལོ་2015་ལས་ཡར་སེང་འགྱོ་ནི་འགོ་བཙུགས་ཡོདཔ་ད་སྤྱི་ལོ་2021་ལུ་སྟོང་ཕྲག་12་ལྷགཔ་ཅིག་འབད་ས་ལས་སྤྱི་ལོ་2024་ལུ་སྟོང་ཕྲག་25་ལྷགཔ་ཅིག་ལུ་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་ནད་ཡམས་མ་ཐོན་པའི་ཧེ་མ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་ཟླ་རིམ་བཞིན་དུ་འབྲུག་མི་ཕྱི་རྒྱལ་ལུ་འགྱོ་མི་500་དེ་ཅིག་འབད་ས་ལས་སྤྱི་ལོ་2023་འགོ་བཙུགས་ཁམས་ཅིག་ལུ་སྟོང་ཕྲག་ལྔ་ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་ཨིན་མས། དེ་ཚུ་གི་གྲས་ལས་མང་ཤོས་ར་འབྲུག་པའི་ན་གཞོན་དང་ཤེས་ཡོན་ཡོད་མི་ཨིནམ་ད་བརྒྱ་ཆ་ལས་53་ལྷགཔ་ཅིག་མཐོ་རིམ་ཤེས་ཚད་ཡོད་མི་དང་བརྒྱ་ཆ་ལས་49་ཞི་གཡོགཔ་ཚུ་ཨིནམ་སྦེ་བཀོད་ནུག། ཏེ་ཤེས་རིག་ལས་སྡེ་ལས་ཕྱི་རྒྱལ་ལུ་འགྱོ་མི་བརྒྱ་ཆ་25་ཡོདཔ་ད་ན་ཧིང་དགོངས་ཞུ་འབད་མི་ཚུ་གི་གྲས་ལས་བརྒྱ་ཆ་70་མ་ལམ་ཅིག་ཤེས་རིག་དང་གསོ་བའི་ལས་སྡེ་ནང་ལས་ཡོདཔ་སྦེ་ཨིན་མས། དེ་གིས་སྦེ་འཛམ་གླིང་དངུལ་ཁང་གིས་ཤེས་རིག་དང་གསོ་བའི་ལས་སྡེ་ལས་རིག་རྩལ་དང་ཉམས་མྱོང་ཡོད་མི་མང་ཤོས་ཅིག་ར་ཕྱི་རྒྱལ་ལུ་འགྱོ་མི་དེ་གིས་འབྲུག་ལུ་མི་མང་ཞབས་ཏོག་བྱིན་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་དེ་སྦེ་ཕྱི་རྒྱལ་ལུ་འགྱོ་མི་གནད་དོན་གཙོ་བོ་ཅིག་སྒེར་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཚད་ཅིག་ལས་མེད་མི་དང་མི་མང་ལས་སྡེ་ཚུ་ནང་ལཱ་གཡོག་གི་གནས་སྟངས་སྐྱོ་དྲགས་སྦེ་ཡོད་མི་དང་འོང་འབབ་མེད་མི་དེ་བཟུམ་སྦེ་ཤེས་ཡོན་ཡར་དྲག་བཏང་ནི་གི་གོ་སྐབས་མེད་ནི་དེ་གིས་ཨིནམ་སྦེ་བཀོད་ནུག། ཨིན་རུང་ཕྱི་རྒྱལ་ལུ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་ཁར་ཤེས་ཡོན་གྱི་གོ་སྐབས་དང་ཨོསི་ཊྲེ་ལི་ཡ་བཟུམ་གྱི་རྒྱལ་ཁབ་ཚུ་ནང་ལུ་སྤྱོད་ཐམ་གྱི་སྲིད་བྱུས་འདི་སྟབས་བདེ་ཏོག་ཏོ་སྦེ་ཡོད་མི་ལུ་བརྟེན་འབྲུག་མི་ཚུ་ཕྱི་རྒྱལ་ལུ་གནས་སྤོ་འགྱོཝ་མས་ཟེར་ཨིན་མས། ཏེ་འཛམ་གླིང་དངུལ་ཁང་གིས་འབད་བ་ཅིན་འབྲུག་ལུ་སྒེར་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཚུ་ལེགས་ཤོམ་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། ད་རུང་སྙན་ཞུ་ནང་ལཱ་འབད་སའི་ས་གོ་ནང་གནས་སྟངས་ལེགས་ཤོམ་སྦེ་བཟོ་དགོ་པའི་ཁར་ཞི་གཡོགཔ་སྦེ་འབད་བ་ཅིན་གསོ་བ་དང་ཤེས་རིག་གི་ལས་སྡེ་ཚུ་ནང་འཐུས་ཀྱི་ཐབས་ལམ་ཡར་སེང་འབད་ནི་དང་གཞི་རྟེན་མཐུན་རྐྱེན་ཡར་དྲག་བཏང་ནི་དེ་ལས་རིག་རྩལ་གྱི་སྦྱོང་བརྡར་ཚུ་ཡང་བྱིན་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ཤེས་ཡོན་འཕྲོ་མཐུད་ལྷབ་ནི་གི་གདམ་ཁ་ཚུ་ཡང་བྱུང་དགོཔ་འདུག་ཟེར་བཀོད་ནུག། ཏེ་སྙན་ཞུ་གསར་བཏོན་འབད་ས་ལུ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་འབྲུག་ལུ་ལཱ་འབད་སའི་ས་ཁོངས་སྟབས་བདེ་ཏོག་ཏོ་དང་དངུལ་ཕོགས་ཀྱི་ཐོབ་ལམ་ཚུ་ཡར་དྲག་འབད་དགོཔ་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྦེ་སྐོབ་ཚེས་10་ཟེར་བའི་གློག་བརྙན་གྱི་དུས་སྟོན་ལས་རིམ་ནང་སྤ་རོ་FC་A Shared Dream དང་དོན་ཟེར་མི་གློག་བརྙན་གཉིས་ཀྱིས་རྒྱལ་ཁ་ཐོབ་སྟེ་འདུག། ཏེ་གློག་བརྙན་གྱི་འགྲན་བསྡུར་ལས་རིམ་དེ་ནང་སྲུང་དང་དངོས་གསལ་གློག་བརྙན་བསྡོམས་16་གིས་དོ་འགྲན་འབད་ཡོདཔ་ཨིན་པས། ཏེ་ཉིནམ་བཞི་གི་ལས་རིམ་དེ་ཁ་ཙ་གསོལ་རས་ཚུ་བྱིན་ཏེ་མཇུག་བསྡུ་ཡོདཔ་ད་དེ་ཁར་གློག་བརྙན་བཟོ་སྐྲུན་པ་དང་གཞུང་གི་འགོ་དཔོན་དེ་ལས་འཁྲབ་རྩེདཔ་དང་གློག་བརྙན་ནང་སྤྲོ་བ་ཡོད་མི་ཚུ་གིས་གྲལ་ཁར་གཏོགས་ཏེ་འདུག། ཏེ་རང་སོའི་རིག་པ་གཡོག་བཀོལ་ཏེ་སྲུང་བརྩམས་ཞིནམ་ལས་གློག་བརྙན་བཟོ་སྐྲུན་འབད་མི་གི་དབྱེ་ཁག་ནང་ལྷ་དབང་བློ་གྲོས་ཀྱིས་བཟོ་སྐྲུན་འབད་ཡོད་པའི་གློག་བརྙན་དོན་ཟེར་མི་དེ་གིས་གོལ་ཌེན་ཁ་དར་ཟེར་ཨང་དང་པ་ཐོབ་སྟེ་འདུག། ཏེ་གློག་བརྙན་དེ་རང་སོའི་མི་ཚེ་ནང་འདྲོག་བྱེལ་དང་འཚེར་སྣང་སྐྱེས་ཏེ་ལཱ་འབད་མ་ནུམ་པར་སྡོད་མི་ཚུ་གི་སྐོར་ལས་སྦེ་བཟོ་ཡོདཔ་ཨིན་པས། དེ་ལས་དངོས་གསལ་གློག་བརྙན་གྱི་དབྱེ་ཁག་ནང་སུ་རཇ་བྷ་ཊ་རའི་གིས་བཟོ་ཡོད་མི་སྤ་རོ་FC་A Shared Dream ཟེར་མི་དེ་གིས་ཨང་དང་པ་ཐོན་ནུག། ཏེ་དངོས་གསལ་གློག་བརྙན་དེ་སྤ་རོ་FC་དེ་འབྲུག་ལུ་རྐང་རྩེད་ཀྱི་སྡེ་ཚན་དྲག་ཤོས་ཅིག་སྦེ་འགྱོ་ཚུགས་མི་དེ་ལཱ་བརྩོན་ཤུགས་བསྐྱེད་དེ་འབད་བའི་གྲུབ་འབྲས་ཨིན་པའི་སྐོར་ལས་བཟོ་ཡོདཔ་ཨིན་པས། ཏེ་འགྲན་བསྡུར་འདི་ནང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་བདུན་ཡོད་ས་ལས་བསྟན་འཛིན་ཚེ་དབྱངས་ཀྱིས་བཟོ་ཡོད་མི་ཊེན་སི་པེ་རེན་སི་ཟེར་མི་ཕོ་མོའི་དབྱེ་བ་གི་སྐོར་ལས་སྟོན་མི་དངོས་གསལ་གློག་བརྙན་འདི་གིས་ཨང་གཉིས་པ་ཐོན་ནུག། ཏེ་རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་སྟོང་ཕྲག་20་ལས་50་གི་བར་ན་བྱིན་ཏེ་འདུག། ཏེ་དུས་ཅི་གི་སྦེ་སྐོབ་ཚེས་10་གི་ལས་རིམ་ནང་གྲལ་ཁར་གཏོགས་མི་མང་ཤོས་ཅིག་ར་ན་གཞོན་ཚུ་འབདཝ་ལས་ཤུལ་ལས་དེ་བ་ལྷགཔ་སྦེ་གློག་བརྙན་བཟོ་སྐྲུན་འབད་དེ་རྒྱལ་ཁབ་ནང་གློག་བརྙན་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་པས། རྒྱལ་ཁབ་ནང་གློག་ཤུགས་ཀྱི་གློག་མེ་སྣུམ་འཁོར་བཏང་མི་ལེ་ཤ་ཐོན་དོ་ཡོད་མི་དང་བསྟུན་གཞུང་གིས་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་འཕྲུལ་ཐོག་བསྐྱར་གསོ་འབད་ས་ཚུ་མང་སུ་སྦེ་བཙུགས་ནི་གི་ལཱ་འགོ་ཡོདཔ་སྦེ་གསལ་བསྒྲགས་འབད་ཡི། དེ་རྩིས་ཕབ་པ་ཅིན་སྤྱི་ལོ་2030་ལས་གློག་ཤུགས་ཀྱི་སྣུམ་འཁོར་15་ལུ་འཕྲུལ་ཐོག་བསྐྱར་གསོ་འབད་ས་རེ་ཡོདཔ་སྦེ་བཟོ་ནི་གི་རྩིས་ཨིན་པས། ཏེ་དེ་སྦེ་ལཱ་འགོ་སྒྲིག་མི་འདི་རྒྱལ་ཁབ་ནང་གློག་ཤུགས་ཀྱི་གཞི་རྟེན་ཐོན་སྐྱེད་རྒྱ་སྐྱེད་འབད་ནི་དང་བཙོག་ལུ་མར་ཕབ་འབད་ནི་རྒྱལ་ཡོངས་ཀྱི་ཐབས་ཇུས་ཡོད་མི་གི་ཆ་ཤས་ཅིག་ཨིན་པས། ཏེ་དེ་སྦེ་ལཱ་འགོ་ཡོད་པའི་སྐོར་ལས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ད་རེས་རྒྱལ་ཡོངས་ཚོགས་འདུ་གི་དྲི་བཀོད་ལས་རིམ་ནང་ཞུ་ཡི། དེ་ཡང་ཉི་ཤུ་རྩིས་འཕོ་གི་འཐུས་མི་གིས་རྒྱལ་ཁབ་ནང་འཕྲུལ་ཐོག་བསྐྱར་གསོ་འབད་ས་ཉུང་སུ་ཅིག་ལས་བརྒལ་མེད་པའི་ནང་ལས་རྫོང་ཁག་གི་ཁྲོམ་དང་གཞུང་ལམ་དག་འདི་དག་པ་ཅིག་ལས་བརྒལ་མེདཔ་མ་ཚད་ཡོད་མི་ཚུ་ཡང་ལེགས་ཤོམ་སྦེ་ལཱ་འབད་མ་བཏུབ་པར་འདུག་ཟེར་བའི་དྲི་བ་ཞུ་མི་ལུ་ལན་སྦེ་ཞུ་ཡོདཔ་ཨིན་པས། ཏེ་ད་རེས་རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་700་ལྷགཔ་ཅིག་ཐོ་བཀོད་འབད་དེ་འདུག། ཨིན་རུང་ད་རེས་རྒྱལ་ཁབ་ནང་འཕྲུལ་ཐོག་བསྐྱར་གསོ་འབད་ས་75་རྐྱངམ་ཅིག་ཡོདཔ་ད་དེ་ཚུ་མང་ཤོས་ཅིག་ར་ནུབ་ཕྱོགས་ཀྱི་ས་གནས་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་ཡོདཔ་ཨིན་པས། ཏེ་འཐུས་མི་དང་འཁྲིལ་བ་ཅིན་ད་རེས་ཡོད་པའི་འཕྲུལ་ཐོག་བསྐྱར་གསོ་འབད་ས་བཞི་མེདཔ་ཐལ་སོ་ནུག་ཟེར་ཨིནམ་ད་ལ་ལུ་ཅིག་གློག་ཤུགས་ཀྱི་སྣུམ་འཁོར་གསརཔ་ཐོན་མི་ཚུ་གིས་ལག་ལེན་འཐབ་མི་བཏུབ་པས་ཟེར་ཨིན་པས། དེ་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ངོས་ལེན་ཡོདཔ་སྦེ་ཞུ་སྟེ་འཕྲུལ་ཐོག་བསྐྱར་གསོ་འབད་ས་བཟོ་སྐྲུན་དང་ཉམས་བཅོས་ཀྱི་ལཱ་དེ་ལས་བདག་དབང་གི་འགན་ཁུར་ཧྲིལ་བུམ་གློག་མེ་ལས་འཛིན་ལུ་སྤྲོད་འོང་ཟེར་ཨིན་པས། ཏེ་བློན་པོ་གིས་ཞུ་མི་ནང་ལཱ་དེ་གི་དོན་ལུ་དངུལ་རྩིས་ལྷན་ཁག་གིས་མ་དངུལ་གྱི་རྒྱབ་སྐྱོར་འབད་འོང་ཟེར་ཨིན་པས། ད་རུང་བློན་པོ་གིས་ཞུ་མི་ནང་ལཱ་དེ་ཚུ་དུས་ཅི་ར་འགོ་བཙུགས་ཆོགཔ་སྦེ་ཡོདཔ་ཨིན་ཟེར་ཡོདཔ་ཨིནམ་ད་རྫོང་ཁག་ག་ར་ནང་འཕྲུལ་ཐོག་བསྐྱར་གསོ་འབད་ས་འདྲན་འདྲ་འོང་ནི་གི་དོན་ལུ་ས་གོ་ཚུ་གདམ་ཁ་རྐྱབ་འོང་ཟེར་ཨིན་པས། ལོ་ངོ་བཅུ་ཕྲག་ལས་བཅད་དེ་དར་དཀར་ན་རྫོང་ཁག་གཙང་ཁ་རྒེད་འོག་བ་བི་ཐང་གཡུས་ཚན་གྱི་མི་སེར་ཚུ་ལུ་འཐུང་ཆུ་ལངམ་སྦེ་མེད་པའི་དཀའ་ངལ་ཐོན་ཐོནམ་ས་ར་ཡོདཔ་ད་དེ་ལས་བརྟེན་དུས་རྒྱུན་གྱི་ལཱ་ཚུ་འབདཝ་ད་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་མི་སེར་ཚུ་གིས་འབད་བ་ཅིན་མི་རློབས་ཡར་སེང་འགྱོ་མི་དང་བསྟུན་ད་རེས་ཡོད་མི་ཆུའི་རྐ་འདི་སྐམ་མི་འགྱོ་ག་མནོ་བའི་ཚ་གྱང་ཡོདཔ་ལས་རྒེད་འོག་བདག་སྐྱོང་གི་ཐབས་ལམ་ཚུ་ག་དེ་མགྱོགས་མགྱོགས་བཏོན་དགོ་པའི་ཨུ་ཚུགས་བསྐྱེད་དོ་ཟེར་ཨིན་པས། ཏེ་མི་སེར་ཚུ་གིས་ཆུ་འདི་རྒྱ་རྫིང་ནང་བསགས་བཞག་དོ་ཡོདཔ་ད་ལ་ལུ་ཅིག་གིས་འཐུང་ཆུ་མེད་པའི་སྐབས་ཆར་ཆུ་བསལ་ཏེ་འཐུང་དོ་ཡོདཔ་ཨིན་པས། ཏེ་འཐུང་ཆུ་མ་ལང་པའི་སྒང་ལས་ཆར་ཆུ་ལུ་བརྟེན་དགོཔ་ལས་དུས་ཅི་ཆརཔ་ཧ་སུ་ཅིག་སྦེ་རྐྱབ་མི་དེ་གིས་གནས་སྐབས་ཀྱི་དོན་ལུ་ཕན་ཐོགས་ཏེ་ཡོདཔ་ཨིན་པས། ཏེ་ལོ་ངོ་བཅུ་ཕྲག་གཉིས་དེ་ཅིག་གི་ཧེ་མ་ལས་རྐྱབ་ཡོད་མི་ད་ལྟོ་གི་ཆུའི་རྐ་འདི་ཉམས་བཅོས་དུམ་གྲ་རེ་འབད་དེ་ཡོད་རུང་ས་གནས་དེ་ཁར་ གཞིས་ཆགས་མི་ཡར་སེང་འགྱོ་མི་དང་བསྟུན་ཆུའི་རྐ་འདི་སྐམ་དོ་ཡོད་མི་ལུ་བརྟེན་ཏེ་འཐུང་ཆུ་ཚུ་ལངམ་སྦེ་ཐོབ་མ་ཚུགས་པར་འདུག། ཏེ་ཆུ་ལངམ་སྦེ་མེད་ནི་དེ་གིས་བཞེས་སྒོ་འབད་ནི་དང་གཙང་སྦྲ་ཚུ་ཡང་སྟོན་མི་ཚུགས་པས་ཟེར་བཤད་ཅི། ཏེ་མི་ཚུ་གིས་བཤད་མི་ནང་ཁོང་ཆ་ཁྱབ་ཚོད་བསྲེ་དང་ཤིང་འབྲས་ཀྱི་ལཱ་རྒྱ་སྦོམ་སྦེ་འབད་ནི་གི་དང་འདོད་ཡོད་དེ་ར་འབད་རུང་ཆུ་ལངམ་སྦེ་མེདཔ་ལས་ལཱ་འདི་ཚུ་འབད་མི་ཚུགས་པས་ཟེར་ཨིན་པས། ཏེ་ད་རེས་ཁོང་ཆ་ཁྱབ་ཀྱིས་ཚོད་བསྲེ་ཚུ་ཁོང་ར་ལངམ་ཅིག་གི་ལཱ་འབདཝ་ཨིན་པས། ཏེ་གཙང་ཁ་རྒཔོ་གིས་བཤད་མི་ནང་དཀའ་ངལ་འདི་སེལ་ནི་གི་དོན་ལུ་འཐུང་ཆུ་བརྟན་ཏོག་ཏོ་སྦེ་བཟོ་ནི་གི་ལཱ་ཚུ་མགྱོགས་པ་ར་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། ཏེ་ལཱ་འདི་མཇུག་བསྡུ་བསྡུ་ཚུན་ཚོད་ཀྱི་ནང་འཁོད་ས་གནས་དེ་ཁའི་མི་སེར་ཚུ་འཐུང་ཆུ་མ་ལངམ་པའི་དཀའ་ངལ་ཐོན་ཐོན་ས་ར་སྡོད་དགོ་ནི་ཨིན་པས། གནས་ཚུལ་ཁ་གསལ་ཚུ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་པའི་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་ཁ་ཐུག་གསོལ་ཐབ་བྱོན་གནང་ཡི། འབྲུག་ལས་ཕྱི་རྒྱལ་ཁབ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ར་ཡར་སེང་འགྱོ་སྟེ་ཡོདཔ་ཨིན་པས། རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་བཏང་མི་ལེ་ཤ་ཐོན་དོ་ཡོད་མི་དང་བསྟུན་གཞུང་གིས་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་འཕྲུལ་རྟོག་བསྐྱར་གསོ་འབད་ས་ཚུ་མང་སུ་སྦེ་བཙུགས་ནི་ལཱ་འགོ་ཡོདཔ་སྦེ་གསལ་བསྒྲགས་འབད་ཡི། ད་འཕྲོ་མཐུད་དེ་ར་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རིམ་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་དེ་ཡོད་པའི་རྒྱལ་ཁབ་ནང་འཁོད་ཀྱི་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་གསན་ཚར་ཡི་ཟེར་ཞུ་ནི། དེ་དོན་དེ་གི་ཤུལ་ལས་ར་ཁག་ཆེ་བའི་ཁྱབ་བསྒྲགས་འདི་ཚུ་གསན་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཚང་ལ་གནས་ཚུལ་ཞུན་དག་གི་དོན་ལུ་ཡིག་ཐོག་ཆོས་འབྱོར་འདི་སྤྱི་ཟླ་5པའི་སྤྱི་ཚེས་29ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཏེ་ཕྱི་ཚེས་འབྲུག་མི་ཚུ་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ཅིན་ང་བཅས་ཀྱི་ཡོངས་འབྲེལ་འཆར་སྒོ་ང་བཅས་ཀྱི་མི་སྡེ་བརྡ་བརྒྱུད་ཕེསི་བུཀ་པེཇ་ནང་ལུ་བྱོན་ཏེ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་བཅར་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་ཨིན་པས། ཏེ་དཔྱད་ཡིག་དང་སྒྲིག་གཞི་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་དེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ནི་ཨིན་པས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་ཐོ་བཀོད་ཡོད་པའི་ལས་སྡེ་དང་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་ཨིན་པས། ཏེ་ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ནང་དོན་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་དགོ་ཟེར་ཨིན་པས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33ཀླད་ཀོར་788 དེ་ལས་33ཀླད་ཀོར་787 དང་ཡང་ཅིན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། ལགས་སོ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་ཁག་ཆེ་བའི་ཁྱབ་བསྒྲགས་འདི་ཚུ་ཡང་དེམ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི་ལགས། ཏེ་ད་དེ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་ཆུ་ཚོད་7 དང་སྐར་མ་15 ལང་སྟེ་གི་སྦེ་ཡོད་ཟེར་ཞུ་ནི། ཏེ་ ཏེ་བདུན་དང་སྐར་མ་20ལུ་བཟུམ་ཅིག་འབད་བ་ཅིན་ཏེ་སྤ་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ནངས་པ་གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་ཚུ་འཕྲོ་མཐུད་དེ་གིས་སྦེ་གསན་ཚུགས་ཟེར་ཞུ་དོ། ཏེ་རིམ་པ་ལུ་དུས་ཡུན་སྐར་མ་5དེམ་ཅིག་ཡོད་པ་ལས་བརྟེན་ཏེ་གིས་སྦེ་རྒྱལ་གཞུང་ཟློས་གར་དང་སྙན་ཆ་ལྟེ་བ་གིས་ཐོན་ཏེ་ཡོད་པའི་གླུ་གཞས་དགུ་ཨིན་ལགས། འཁོར་བའི་ཁྲི་གདུགས་ཉི་མ་ཟེར་མི་འདི་ཕུལ་དོ། སྐད་འཐེན་མི་འདི་འབད་བ་ཅིན་པདྨ་བསམ་གྲུབ་དང་པདྨ་ལྷ་མོ་ཨིན་པས། ཐུགས་སྤྲོ་བའི་སྒོ་ལས་གསན་གནང་ཟེར་ཞུ་དོ་ལགས། ལགས་སོ་ལགས། དགའ་བ་ལ་སྟུག་པོ་ཟེར་བའི་གླུ་གཞས་འདི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་སྤ་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ ནངས་པ་གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་ཚུ་ལྷག་སྟེ་ཕུལ་གེ། ནངས་པ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་4པའི་ཚེས་1 གཟའ་ཕུརཔ་སྐར་མ་སྣར་མ་ཉིནམ་ཤིང་བྱ་དང་རྟེན་འབྲེལ་སྐྱེམས་ཆེ་དེ་བཟུམ་སྦེ་འཕྲོད་སྦྱོར་ས་ཆུ་འཕྲད་པ་ཨིན་པས་ཟེར་ཞུ་ནི། ཏེ་ཉིནམ་དེ་ཁར་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཚུ་ཕུལ་ནི་ཙམ་ཅིག་མ་གཏོགས་གཞན་ལྷ་ཚུ་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་ཞིང་ཁ་སོས་བཏབ་ནི་ཚུ་མི་བཏུབ་པས། དྲོ་པའི་ཆུ་ཚོད་8ལས་10ཚུན་དུས་ཚོད་བཟང་པས། བགེགས་ཀྱི་རྒྱུ་ལམ་འདི་ལྷོ་ཁ་ཐུག་ལུ་དང་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་བུམ་པ་གང་བའི་ཕྱོགས་འདི་བྱང་དང་ཡར་འཕེལ་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་གནངས་ཚེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་4པའི་ཚེས་2 གཟའ་པ་སངས་སྐར་མ་མགོ་ཉིམ་མེ་ཁྱི་དང་རྟེན་འབྲེལ་རེ་བ་དེ་བཟུམ་སྦེ་འཕྲོད་སྦྱོར་ས་རླུང་འཕྲོད་པ་ཨིན་པས་ཟེར་ཞུ་ནི། ཏེ་ཉིནམ་དེ་ཁར་གཟའ་སྐར་འཕྲོད་སྦྱོར་ཚུ་ཉིན་ཕྱེད་ཚུན་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཚུ་ཕུལ་ནི་ཙམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་ཁྱིམ་ཐོག་བཀབ་ནི་ལེགས་པའི་དོན་འགྲུབ་འབད་ནི་དང་སྒོ་མི་ཞབས་སར་བཅར་ནི་དེ་བཟུམ་སྦེ་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། དྲོ་པའི་ཆུ་ཚོད་7ལས་10ཚུན་དུས་ཚོད་བཟང་པས། བགེགས་ཀྱི་རྒྱུ་ལམ་འདི་བྱང་ཁ་ཐུག་ལུ་དང་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ཏེ་བུམ་པ་གང་བའི་ཕྱོགས་འདི་བྱང་དང་ཡར་འཕེལ་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ཏེ་ཉིནམ་གསུམ་གྱི་གཟའ་སྐར་ཚུ་གི་གྲས་ལས་མཇུག་ར་གཞེས་ཚེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་4པའི་ཚེས་4 གཟའ་སྤེནམ་སྐར་མ་ལག་ཉིམ་ས་ཕག་དང་རྟེན་འབྲེལ་འཚོ་བ་དེ་བཟུམ་སྦེ་འཕྲོད་སྦྱོར་ས་ཆུ་འཕྲོད་པ་ཨིན་པས་ཟེར་ཞུ་ནི། ཏེ་ཉིནམ་དེ་ཁར་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་ཚུ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ལོ་ན་ཕོགཔ་ལས་སྒྲིབ་བཅོས་འཛིན་གནང་དགོཔ་འདུག་ཟེར་ཞུ་ནི་ལགས། དེ་བཞིན་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། དྲོ་པའི་ཆུ་ཚོད་9ལས་11ཚུན་དུས་ཚོད་བཟང་པས། བགེགས་ཀྱི་རྒྱུ་ལམ་འདི་ཤར་ཁ་ཐུག་ལུ་དང་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་བུམ་པ་གང་བའི་ཕྱོགས་འདི་བྱང་དང་ཡར་འཕེལ་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ལགས་སོ་ལགས། དེ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ནངས་པ་གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་ཚུ་དེམ་ཅིག་སྦེ་ལྷག་སྟེ་ཕུལ་ཚར་ཡི་ཟེར་ཞུ་ནི། ཏེ་ད་ས་གནས་ཁག་ལས་ཕར་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ཀྱིས་ཏེ་རང་རང་སོ་སོ་གི་བྱ་བའི་ལཱ་བརྩམ་ནི་ནང་ལུ་ཕན་ཐོགས་ཐོགས་འོང་ནི་རེ་བ་ཡོད་ཟེར་ཞུ་དོ། ཏེ་མནོ་ཚད་ལ་ལུ་ཁོ་བསམ་ཚད་དོན་འགྲུབ་འགྲུབ་ཟེར་དོ་བཟུམ་སྦེ་ཏེ་ལཱ་དང་བྱ་བ་ག་ཅི་ར་འབད་དེ་འབད་ས་ཅི་རུང་ཏེ་གྲུབ་འབྲས་ཅན་ཅིག་འགྱུར་དོ་འོང་ནི་རེ་བ་དང་སྨོན་ལམ་ནང་ལས་བསྐྱེད་དོ་ཟེར་ཞུ་དོ། ཏེ་དེ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུའི་ཆུ་ཚོད་7དང་སྐར་མ་23ལང་སྟེ་གི་སྦེ་ཟེར་ཞུ་ནི། ཏེ་ང་བཅས་རྒྱང་བསྒྲགས་ཀྱི་ལས་རིམ་ཚུ་ས་གནས་ཁག་ལས་ཕར་ཐུགས་སྤྲོ་བའི་སྒོ་ལས་གསན་ཏེ་ར་བཞུགས་དོ་འོང་ནི་རེ་བ་ཡོད་ཟེར་ཞུ་དོ་ལགས། ཏེ་ཕྱི་རུའི་ཆུ་ཚོད་7དང་སྐར་མ་30ལུ་བཟུམ་ཅིག་འབད་བ་ཅིན་སྐུ་མགྲོན་གྱི་ལས་རིམ་འདི་ཐུགས་སྤྲོ་བའི་སྒོ་ལས་གསན་ཚུགས་ཟེར་ཞུ་དོ། ཏེ་ད་རེས་སྐུ་མགྲོན་གྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ལྕང་ཁ་འབྲིང་རིམ་སློབ་གྲྭ་བར་མའི་དབུ་འཛིན་ཉི་མ་རྡོ་རྗེ་དང་གཅིག་ཁར་ཏེ་ཁོ་རའི་མི་ཚེ་ནང་ལུ་ཉམས་མྱོང་དང་ལཱ་གི་ལཱ་འགན་དང་འབྲེལ་བ་ཡོད་པའི་སྐོར་ལས་དྲི་ལན་གྱི་ལས་རིམ་འདི་ཐུགས་སྤྲོ་བའི་སྒོ་ལས་གསན་ཚུགས། དེ་རིམ་ལུ་དུས་ཡུན་ཆུ་ཚོད་6དེམ་ཅིག་འབདཝ་ལས་བརྟེན་ཏེ་གི་སྦེ་ཐུགས་སྤྲོ་བའི་གླུ་གཞས་འདི་ཚུ་འཕྲོ་མཐུད་དེ་གི་སྦེ་གསན་ཚུགས་ཟེར་ཞུ་དོ། གླུ་གཞས་ཚུ་གི་གྲས་ལས་པདྨ་ལྷ་མོ་དང་པདྨ་བསམ་གྲུབ་ཀྱིས་འཐེན་ཏེ་ཡོད་པའི་གླུ་གཞས་དགུང་ཨིན་ལ་འཁོར་བའི་ཁྲི་གདུགས་ང་ཟེར་མི་འདི་ཕུལ་དོ། ཐུགས་སྤྲོ་བའི་སྒོ་ལས་གསན་གནང་ཟེར་ཞུ་དོ་ལགས། ལགས་སོ་ལགས། ད་ལྟོ་གི་གླུ་གཞས་འདི་དང་གཅིག་ཁར་ལུ་ཏེ་རྒྱང་བསྒྲགས་འཕྲུལ་ཁང་ནང་ལས་སྐུ་མགྲོན་གྱི་ལས་རིམ་འདི་དུས་ཡུན་གྱི་ཁྱད་པར་ལས་བརྟེན་ཏེ་གིས་སྦེ་དུས་ཡུན་དུམ་གྲ་ཅིག་ཚུར་ཧེ་མ་འཐེན་ཞིནམ་ལས་ཏེ་ལས་རིམ་འདི་ཕུལ་དོ་ཟེར་ཞུ་དོ་ལགས། ཏེ་ད་དེ་དང་གཅིག་ཁར་ལུ་ད་རེས་སྐུ་མགྲོན་གྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཐིམ་ཕུག་རྫོང་ཁག་ནང་ཆགས་ཏེ་ཡོད་པའི་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་དབུ་འཛིན་ཉི་མ་རྡོ་རྗེ་དང་གཅིག་ཁར་ཏེ་ཁོ་རའི་གི་མི་ཚེ་ནང་ལུ་ཉམས་མྱོང་དང་ལཱ་འགན་དང་འབྲེལ་བ་ཡོད་པའི་གི་སྐོར་ལས་དྲི་ལན་གྱི་ལས་རིམ་ཅིག་བཟོ་སྟེ་མི་འདི་ཕུལ་དོ་ཐུགས་སྤྲོ་བའི་སྒོ་ལས་གསན་གནང་ཟེར་ཞུ་དོ་ལགས། རྒྱལ་ཁབ་ཀྱི་ལུང་ཕྱོགས་ཁག་སོ་སོ་ལས་ཕར་རྒྱང་བསྒྲགས་གཉིས་པ་རྫོང་ཁག་གི་ལས་རིམ་གསན་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ལགས། བདུན་ཕྲག་འདི་གི་སྐུ་མགྲོན་གྱི་ལས་རིམ་འདི་འབད་བ་ཅིན་ཏེ་ཚེ་དབང་ཕྱུག་ང་གིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཞུ་དོ། ད་སྐུ་མགྲོན་འབད་བ་ཅིན་ཐིམ་ཕུག་ཁྲོམ་སྡེ་གི་འོག་ལུ་ཡོད་པའི་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་གི་སློབ་དཔོན་དབུ་འཛིན་སློབ་དཔོན་ཉིན་རྡོ་ཞུ་སྟེ་གིས་སྦེ་ཡོད་ཟེར་ལགས། ད་ཏེ་བདུན་ཕྲག་གི་སྐུ་མགྲོན་འདི་ཚུ་མི་ཚེ་གི་ནང་ལུ་ག་ཅི་གི་ཐད་ཁར་ལས་ར་འབད་རུང་ཉམས་མྱོང་ཡོད་མི་ལགས་འཇོན་ཐབས་ཡོད་མི་འདི་ཚུ་ཙང་ཙང་ཞུ། འདི་ཚུ་ལས་བརྟེན་ཏེ་གིས་སྦེ་ཏེ་ལས་རིམ་གསན་བཞུགས་མི་སྤྱིར་བཏང་གི་ཏེ་མི་ག་ར་ལུ་ལགས་སེམས་ཤུགས་ཅིག་དང་ཏེ་འདི་ཚུ་སྤྲོད་ཚུགས་པའི་གི་དམིགས་པ་བསྐྱེད་འབདཝ་ད་ལུ་ནཱ་ལས་སྦེ་གི་ཐད་ཁར་ལས་ར་འབད་རུང་མ་པ་ང་ར་དང་གཅིག་ཁར་ཏེ་ད་རེས་འགོ་དང་པ་དེ་སྦེ་མཇལཝ་ཨིན་ལགས། ཨིན་དེ་ར་འབད་རུང་ཏེ་ད་ལོ་རྒྱུས་འདི་ཚུ་ཉན་ད་འབདཝ་ད་ལུ་ད་ནཱ་གི་ཤེས་རིག་གི་ལས་སྡེ་འདི་ནང་ལུ་ལོ་ངོ་མང་ཧེང་ཟེར་ཅིག་ཕྱག་ལཱ་གནང་འབདཝ་ད་ལུ་ད་སློབ་ཕྲུག་ཟེར་ནི་མེད་སློབ་དཔོན་ཟེར་ནི་མེད་ག་གི་ཁ་ལས་ཉན་ཏེ་ར་འབད་རུང་ག་ར་གིས་ཁ་ལྟེམ་ལྟེ་སྦེ་ལགས་དེ་སྦེ་ཞུ་མི་ཙང་ཙང་ར་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་རེས་ང་རའི་གི་སྐུ་མགྲོན་སྦེ་ཐོབ་ནི་འདི་གིས་ག་ཅི་དེ་སེམས་དགའ་ཡི་ཟེར་ལགས། ད་ད་ཅི་ང་ར་གི་ངོ་སྤྲོད་ཐུང་ཀུ་ཅིག་ལགས་ད་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་གི་སློབ་དཔོན་དབུ་འཛིན་ཉིན་རྡོ་ཟེར་མི་ཅིག་ལས་གིས་ཞུ་མ་ཚུགས་ལགས། དང་པ་ར་ལགས་ད་ནཱ་འཁྲུངས་ཡུལ་ག་ཏེ་ལས་ཨིན་ན་དེ་ལས་ཏེ་ད་ནཱ་གི་ཕམ་དང་དེ་ལས་སྤུན་སྤུན་ཆ་གི་སྐོར་ལས་ཨ་ནི་ཅིག་གསུང་གནང་། སྐུ་གཟུགས་བཟང་པོ་ལགས། འབྲུག་རྒྱང་བསྒྲགས་རེ་ཌིའོ་གི་སྡེ་ཚན་ལུ་ད་རེས་མགྱོནམ་སྦེ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ངེ་གི་མིང་འདི་ཉིན་རྡོ་ཟེར་སླབ་ཨིན་ལགས། ད་འཛམ་གླིང་ནང་ལུ་ང་བལྟ་བ་ཅིན་མིང་འདི་བཟུམ་ཅིག་སྦེ་གཅིག་སྦེ་མེད་ནི་བཟུམ་ཅིག་འདུག་ལགས། ཏེ་ང་ར་མ་པ་ཧཱ་ལས་ཨིན་ལགས། ཏེ་ཧེ་མ་ཧཱ་ལུ་ཏེ་ཨཔ་ཉིན་རྡོ་ཟེར་སླབ་མི་ཅིག་ཏེ་ཁོ་ན་གཞོན་ཅིག་ཁར་ལུ་ཏེ་གཤགས་སོང་མི་གི་ཨིན་མས་ལགས། ད་ཨ་ནི་འབདཝ་ད་ལུ་འཛམ་གླིང་ནང་ལུ་མིང་འདི་ང་ར་ཉིན་རྡོ་ཟེར་མི་རྐྱངམ་ཅིག་མི་འོང་ཟེར་ན། ཏེ་ང་ཨ་པ་དང་ཨའི་གཉིས་ཆ་ཧཱ་ལས་ར་ཨིན་ལགས། ཏེ་དཔེ་ཆ་འདི་ཧཱ་གི་སློབ་གྲྭ་ནང་ལས་བཏང་འོང་། ཨ་པ་ཡང་མི་ནགཔ་ཨའི་ཡང་མི་ནགཔ་ཨིན། ཏེ་རང་ཡང་དཔེ་ཆ་ལྟ་ས་ཏེ་མི་ནག་པའི་གི་སློབ་གྲྭ་ནང་ལས་བལྟ་སྦེ་འོང་ཡི་ཟེར་ཞུ་ནི་ལགས། ལགས། སློབ་གྲྭ་ད་ཧཱ་ལས་ར་གཟིགས་ཡི་ཟེར། དེ་སྒང་ནཱ་བུ་བཞུགསཔ་ད་ལུ་ཕར་ལུ་སློབ་རིམ་ག་དེ་ཅིག་ཚུན་ཚོད་འདུག་ག་ལགས། ཡོད་ཅིག་ཆོས་ཡོན་ཏན་ཆ་མཉམ་ར་ཕར་ལས་མཐར་སྐྱེལ་དགོ་ཨིན་ན་ལགས། དེ་སྒང་ང་བཅས་ང་དཔེ་ཆ་ལྟ་ས་འདི་ད་ད་རེས་ནངས་པ་འབད་བ་ཅིན་ཨོ་རྒྱན་རྡོ་རྗེ་ཧའི་སི་ཀུལ་ཨིན་མས། ད་ནཱ་ལས་བཏང་འོང་ཡི། ཏེ་ཕར་ལས་ད་དེ་ལས་སྤ་རོ་ལས་ད་དེ་ལས་སློབ་དཔོན་ཚུ་གིས་ང་སློབ་དཔོན་གྱི་ཊེ་ནིང་འདི་ཏེ་སྤ་རོ་ཕར་ཏེ་གོ་TTC སླབ་ཨིན་མས། ཨ་ནཱ་ལས་ད་ཏེ་ཕྱི་རྒྱལ་ཁབ་ནང་ལས་ཕར་ཌིཔ་ལོ་མ་ཅིག་ཚུ་མས། ཏེ་ཌིཔ་ལོ་མ་འདི་ཏེ་ཕར་UK ལུ་ཏེ་དཔེ་ཆ་ལྟ་འོང་འགྱོ་ཡི། ད་ཨ་ནི་བཟུམ་སྦེ་དཔེ་ཆ་འདི་ཏེ་ད་མཱས་ཊར་ཌི་གི་རི་འདི་ཀེ་ན་ཌ་རྐྱབ། ཏེ་སི་པེ་ཤལ་ཨེ་ཌུ་ཀེ་ཤཱན་གྱི་ནང་ལུ་ཏེ་US ལས་ལྟ་སྦེ་ཏེ་དཔེ་ཆ་གི་ཉམས་མྱོང་རུང་ཏེ་མ་འདྲཝ་མ་འདྲཝ་ཨ་ནི་སྦེ་ལྟ་སྟེ་འོང་ཡི་ཟེར་ཞུ་ནི་ལགས། ལགས་ལགས། ད་ད་ཅི་ཞུ་དོ་བཟུམ་སྦེ་ལགས། འཛིན་སྐྱོང་གི་ཐད་ཁར་ལས་འབད་རུང་ཏེ་བདག་སྐྱོང་གི་ཐད་ཁར་ལས་འབད་རུང་དེ་ལས་ད་སློབ་ཕྲུག་འདི་ཚུ་ལུ་སྐྱོང་བཤགས་ཀྱི་ཐད་ཁར་ལས་འབད་རུང་མ་མཁས་པ་མ་མཁས་ནི་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་ཆོས་ཡོན་ཏན་འདི་ཚུ་ར་འབད་རུང་དང་ཧེ་མ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་གཟིགས། དེ་ལས་འབད་ཏེ་ད་རྒྱ་སྐད་དང་བཀའ་དགོངས་ཤེས་ཡོན་འདི་ཚུ་ང་བཅས་ར་འཛམ་གླིང་ནང་ཡོད་པའི་གི་ད་རུང་མིང་གཏམ་ཅན་གྱི་རྒྱལ་ཁབ་དེ་གི་ནང་ལས་གཙུག་སྡེ་འདི་ཚུ་ནང་ལས་ཏེ་སྦྱང་འོང་སྦེ་འབད་ནི་འདི་གིས་དེ་གི་གྲུབ་འབྲས་ཅིག་འོང་ནི་མས་ཟེར་ལགས། ནཱ་སློབ་དཔོན་སྤུན་སྤུན་ཆ་ག་དེ་སྦེ་ཡོད་ལགས། ང་སྤུན་ཆ་ལྔ་ཡོད་ལགས། ང་བཅས་སྤུན་ཆ་ལྔ་ཡོད། ང་བཅས་བུ་ཚ་གསུམ། དེ་ལས་བུམོ་ཨ་ཞིམ་གཉིས་ཡོད། དེ་ལས་ང་བཅས་ཀྱི་སྤུན་ཆ་གཅིག་དྲུག་ཟེརཝ་ད་ལུ་ཏེ་ང་བཅས་ཨ་པ་ གཅིག་དེ་ལས་ཨའི་སོ་སོ་ལས་སྦེ་ཏེ་ང་བཅས་འཛོམས་བསྡོམས་ང་བཅས་སྤུན་ཆ་དྲུག་ཡོད་ཟེར་ཞུ་ནི་ལགས། ཏེ་ཨཔ་དང་ཨའི་གཅིག་འབད་མི་ང་བཅས་ལྔ་ཡོད་ཟེར་ཞུ་ནི། ལགས། ནཱ་ད་ལེགས་བཟུམ་ཅིག་འབད་བ་ཅིན་ད་སྤུན་ཆ་འདི་ཚུ་ སྤུན་ཆ་གི་གྲས་ལས་ཆུང་ཤོས་འདི་ང་ཨིན་ལགས། ཆུང་ཤོས་འདི་ང་ཨིན་ལགས། ལགས། དེ་འབད་བ་ཅིན་འདི་ཏེ་ཨ་པ་དང་ཨའི་གི་གཅེས་གཅེས་འོང་ནི་མས་སྨོ་ལགས། ཨའོ་དེ་གུ་ལུ་གཅེས་གཅེས་ཚུ་གནམ་མེད་ས་མེད་མིན་འདུག་མེན་ན་ལགས། ང་བཅས་དུས་ཚོད་ནང་ལུ་ཏེ་གནམ་མེད་ས་མེད་ཕམ་ཡོད་རུང་གནམ་མེད་ས་མེད་དེ་གུ་དཀའཝ་སྤྱད་པའི་གི་དུས་ཚོད་ཨིན་མས། ག་ཅི་ཨིན་རུང་ཏེ་འདི་ཐོག་ལས་བཏོན་ཆོག་ཆོག་འདི་ཐོག་ལས་འབད་ཆོག་ཆོག་མིན་ནུག། ཕྱི་ལོགས་ཟ་ནི་འཐུང་ནི་ཅིག་ཨིན་རུང་འདི་ཐོག་ལས་ཏེ་བཏོན་ཆོག་ཆོག་ཅིག་མིན་ནུག། ཏི་རུ་ཅིག་ཨིན་རུང་འདི་ཐོག་ལས་བཏོན་ཆོག་ཆོག་ཅིག་མིན་ནུག། གནམ་མེད་ས་མེད་དཀའཝ་སྤྱད་དེ་འབད་བའི་དུས་ཚོད་འབད་ནི་འདི་གིས་གནམ་མེད་ས་མེད་གཅེས་གཅེས་སྦེ་ར་མ་མཐོང་ཟེར་ཞུ་ནི་ལགས། ལགས་སོ་ལགས་སོ་ལགས་སོ། འཁྲུངས་ཡུལ་དང་དེ་ལས་གཞན་གྱི་སྐོར་ལས་ད་ལྟོ་ང་ར་གིས་དྲི་བ་དྲིས་འབདཝ་ད་ནཱ་གིས་མ་བཏུབ་བཏུབ་སྦེ་ར་གསུང་གནང་དེས་ལགས། ནཱ་འགོ་ཐོག་ད་ཨ་ནི་སློབ་གྲྭ་ནང་འཛུལཝ་ད་སྐྱེས་ལོ་ག་དེམ་ཅིག་དེ་ཅིག་ཁར། ད་གནམ་མེད་ས་མེད་བྱེ་རེ་མིན་ནུག། ད་དང་ཕུ་ལས་ཀྱི་ལོ་རྒྱུས་ཨིན་མས། ཏེ་དེ་འབདཝ་ད་ལུ་ང་ནི་འབད་བ་ཅིན་ང་བཅས་སློབ་གྲྭ་ནང་འཛུལཝ་ད་ལོ་བདུན་བརྒྱད་ཅིག་ཡར་སོང་མེན་ན་མནོ་བྱེད་འདུག་ལགས། ལགས་སོ་ལགས་སོ། སློབ་ཕྲུག་སྦེ་བཞུགས་པའི་གི་ནམ་དུས་ལུ་ད་ནཱ་ལུ་སློབ་ཕྲུག་ག་བཟུམ་ཅིག་སྦེ་སྡོད་ཡི་ཟེར་ལགས། ད་ལ་ལུ་ཅིག་བཟུམ་ཅིག་འབད་བ་ཅིན་རོགས་ཆོས་ཡོན་ཏན་མཁས་དྲགས་དེ་ལས་ལག་རྩལ་ལུས་རྩལ་ཏེ་ག་ཅི་གི་ཐད་ཁར་ལས་འབད་རུང་བསམ་སྤྱོད་ཀྱི་ཐད་ཁར་ལས་འབད་རུང་གནམ་མེད་ས་མེད་མཁས་དྲགས། ལ་ལུ་ཅིག་འབད་བ་ཅིན་ཀྲིག་ཀྲི་ཅིག་ཏེ་ལ་ལུ་ཅིག་འབད་བ་ཅིན་ཞན་སུ་ཅིག་ཨ་ནི་སྦེ་འདུག་པ་ལགས། ནཱ་ཨ་ནི་སྦེ་ད་ལོག་རྒྱབ་ཁར་གཟིགས་སྦེ་འབདཝ་ད་ལུ་ག་དེ་སྦེ་དྲནམ་མས་ལགས། ཨ་ནི་ད་འབདཝ་ད་ལུ་ད་དང་ཕུ་གི་ད་ལོ་30 40་ཧེ་མ་གི་ལོ་རྒྱུས་ཨིན་མས། ཏེ་ད་འབདཝ་ད་ལུ་གནམ་མེད་ས་མེད་མཁས་དྲགས་ཅིག་མིན་ནུག་ལགས། ད་གནམ་མེད་ས་མེད་ཡར་ཕརསཊ་ཐོན་མི་ལོ་སེ་ཀེནཌ་ཐོན་མི་ལོ་ཟེར་མིན་ནུག། དེ་ལས་མར་གནམ་མེད་ས་མེད་ཅོ་ཅོ་ཡང་མེན་པས་ལགས། བར་ན་ཀོ་ལས་ཕར་ཡོདཔ་ཅིག་ཏེ་ཧ་ལམ་ཅིག་གི་ལས་ཕར་འཛུལ་སི་འཛུལ་སི་ཅིག་སྦེ་ཨ་ནི་སྦེ་ར་འོང་ཡི་ཟེར་ཞུ་ནི་ལགས། ད་ང་བཅས་ར་སློབ་གྲྭ་ནང་འབད་རུང་ཏེ་ཆོས་ཚན་ལེ་ཤ་ཅིག་ར་འདུག་སྨོ་ལགས། ད་ནཱ་གིས་ཧེ་མ་སློབ་ཕྲུག་སྦེ་བཞུགས་ཆོས་ཚན་དགའ་ཤོས་ཅིག་ཡོད་ག་ལགས། ང་ཧེ་མ་ཆོས་ཚན་ང་ཀི་ལཱསི་6་ཚུན་ཚོད་7་ཚུན་ཚོད་དེ་ཅིག་ལུ་ཨ་ནི་མེཐསི་ལུ་གནམ་མེད་ས་མེད་དགའ། དེ་ལས་ཡོདཔ་ཅིག་ལས་ཏེ་དེ་ལས་ཡར་རྒས་འགོ་ལས་ང་བཅས་ཀྱི་ཏེ་ཧིསི་ཊོ་རི་ཏེ་ང་བཅས་ཀྱི་རྒྱལ་ཁབ་ཀྱི་རྒྱལ་རབས་འདི་ལུ་ཨ་ཙི་ཅིག་ཏེ་སེམས་ཀྱི་སྤྲོ་བ་ཅིག་འོང་། ལགས། དེ་ལས་འཛམ་གླིང་གི་རྒྱལ་སྤྱི་གི་རྒྱལ་རབས་ཚུ་ཧ་གོ་མནོ་འབདཝ་ད་ལུ་ང་ཨ་ནི་ཧིསི་ཊོ་རི་ནང་ལུ་རྒྱལ་རབས་ནང་ལུ་མང་ཤོས་ཅིག་སྤྲོ་བ་ཡོད། ལགས། ད་ཨ་ནི་ནང་ལུ་ང་ཨ་ནི་གི་ཌིག་རི་ཧིསི་ཊོ་རི་ནང་ལུ་ང་ཌིག་རི་རྐྱབ་ཅི་ཟེར་ཞུ་ནི། ལགས་ལགས་ལགས། དེ་ལས་ད་དགའ་ཤོས་ཅིག་དང་གཅིག་ཁར་ཏེ་ཁྲིད་སྐབས་ཨ་ནི་རང་གིས་ལཱ་ཁག་རྐྱབ་མི་ཅིག་ཐོནམ་མས་སྨོ་ལགས། ད་ལཱ་ཁག་རྐྱབ་པའི་སྒང་ལས་ཏེ་ལ་ལུ་ཅིག་བཟུམ་ཅིག་འབད་བ་ཅིན་ཏེ་ང་ཨ་ནི་འདི་འབད་ར་མི་ཚུགས་པས་ཏེ་མི་དགའ་ཡི་ཟེར་སླབ་ནི་འདུག་ལགས། ནཱ་བཟུམ་ཅིག་འབད་བ་ཅིན་ཨ་ནི་ ང་ད་ཅི་ཞུ་དོ་བཟུམ་སྦེ་ཀི་ལཱསི་6་7་8་ཚུན་ཚོད་ང་མེཐསི་འདི་དགའ། ད་ཡོདཔ་ཅིག་ལས་ཡར་མཐོ་རིམ་གྱི་ཡར་ལས་ལྷོད་པའི་སྒང་ལུ་ང་མེཐསི་འདི་མི་དགའ། ལགས་ལགས། ད་ང་ད་ལྟོ་ད་ང་སློབ་དཔོན་ཅིག་ཨིན། ད་སློབ་དཔོན་དབུ་འཛིན་ཅིག་ཨིན། ད་ཨ་ནི་སྦེ་འབདཝ་ད་ལུ་ད་ང་ཀི་ལཱསི་ནང་ཀི་ལཱསི་8་9་10་ལུ་དཔེ་ཆ་སྟོན་པར་འགྱོཝ་ད་ང་མེཐསི་འདི་སྟོན་མི་ཚུགས་པས། ག་ཅི་སྨོ་ཟེར་ན་སྤྲོ་བ་ཅིག་མེད་པའི་སྒང་ལས་ཏེ་ལོག་སྟེ་ཧམ་ནི་གི་དེམ་ཅིག་མིན་ནུག། ཏེ་ང་སབ་ཇེཀཊ་གཞན་འབད་བ་ཅིན་ཏེ་ད་ང་མེཐསི་འདི་སྤྲོ་བ་མེད་ནི་འདི་གིས་གནམ་མེད་ས་མེད་མེཐསི་འདི་ལུ་ཨ་ཙི་ཅིག་ཚིག་ཚིག་ཅིག་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་མར་ལས་ཆོས་ཡོན་ཏན་ནང་ལུ་བཙུགས་འབདཝ་ད་ཕམ་གྱིས་བཟུམ་ཅིག་ར་འབད་རུང་ད་ངེའི་བུ་འབད་རུང་འདྲ་བུམོ་འབད་རུང་འདྲ་ལགས། ཏེ་ཆོས་ཡོན་ཏན་ཅིག་ལྟ་སྦེ་འབད་ཞིནམ་ད་ལུ་ཏེ་དེ་ནང་ལུ་རེ་བ་ཅིག་འོང་མས་སྨོ་ལགས། ཏེ་མ་པ་རེ་བ་འདི་ད་འགྱུར་ཡི་འགྱུར་ཡི་འགྱོཝ་མས་ལགས། ད་རང་གིས་ཧ་གོ་ཡི་ལགས། རང་ལུ་ཡང་ཉམས་མྱོང་ཡོད་ལགས། ནཱ་བཟུམ་ཅིག་འབད་བ་ཅིན་ཆོས་ཡོན་ཏན་ལྟ་སྦེ་འབད་ཞིནམ་ད་ལུ་ག་ཅི་ཟེར་མི་ཅིག་འབད་ནི་སྦེ་དེ་སྒང་ཐུགས་བསམ་ཅིག་ག་ཅི་བཞེས་ཅི་ལགས། ད་ཧེ་མ་ང་བཅས་ངོ་རྒོལ་ལུ་ད་ལོ་30 40་ཧེ་མ་ཨིན་མས། ཨ་ནི་ཨེམ་བི་ཤཱནསི་ལོ་ཟེར་ཏེ་སློབ་དཔོན་ཚུ་གིས་སླབ་ནི་འདུག་པ། ལགས་ལགས། ག་ཅི་སྦོམ་ཐོན་དོ་ག་ཅི་འབད་ནི་ཟེར། ཏེ་རོགས་ཀྱིས་ད་ང་སྦོམ་ཐོན་དོ་ལོ་སློབ་དཔོན་འབད་ནི་ཟེར། ཏེ་ང་བཅས་ཀྱིས་དེ་སྦེ་སླབ་སྦེ། ཏེ་ཕམ་གྱི་རེ་བ་ཡང་ད་སློབ་དཔོན་ཅིག་འབད་བ་ཅིན་སྤྱིར་བཏང་ལུ་ཕན་པས། ལགས། མི་སྡེ་ནང་ལུ་ཕན་པས། རང་ལུ་ཕན་པས། ཏེ་སློབ་དཔོན་ཅིག་འབད་བ་ཅིན་ལེགས་ཤོམ་འོང་ཟེར། ནི་ཨ་པ་དང་ཨའི་ཆ་ནི་གཉིས་ཆ་གིས་ད་ཨ་ནི་སླབ་པས། ཏེ་སློབ་དཔོན་ནང་འཛུལ་ནི་འདི་ཅིག་ཨ་ནི་སྦེ་ཨིན་ལགས། ལགས། ཨ་ནི་འབདཝ་ད་ལུ་སློབ་དཔོན་འདི་ཨིན་པ་ཅིན་ག་ཏེ་སྡོད་རུང་མི་སྡེ་ནང་ལུ་ཕན་ཚུགས་པའི་གི་ལཱ་ཅིག་འདུག་པ། མི་གཅིག་གིས་ཏེ་ད་སློབ་གྲྭ་ནང་འབད་དགོ་ལས་ད་ནཱ་འབད་བ་ཅིན་ཨ་ལོ་སྟོང་ཕྲག་འབད་འདུག། ད་ཨ་ནི་བཟུམ་མའི་སྟོང་ཕྲག་ལྷགཔ་སྦེ་ད་ང་ལོ་35ལྷགཔ་ཅིག་ཡོད་ན་ཡོད། ཨ་ནི་འབད་མི་ག་དེམ་ཅིག་ད་ང་རང་གི་ཡོན་ཏན་སྟོན་ཏེ་འགྱོ་ཡི། ད་ཨ་ནི་འབདཝ་ད་ལུ་སློབ་དཔོན་འདི་གིས་ཏེ་ཨ་ཙི་ཅིག་མི་སྡེ་ལུ་ཏེ་ཕྱག་ལེགས་ཤོམ་ཞུ་ཚུགསཔ་བཟུམ་སྦེ་མཐོངམ་མས་ཟེར་ཞུ་ནི་ལགས། ལགས་ལགས། ནཱ་གིས་གསུང་དོ་བཟུམ་སྦེ་ར་ཨིན་པས་ལགས། ང་བཅས་ར་ཏེ་ད་ནང་པའི་ཆོས་ལྡན་གྱི་རྒྱལ་ཁབ་ནང་འབད་ནི་འདི་གིས་ཏེ་གཞི་ཅིག་བསམ་པ་སེམས་བསྐྱེད་ག་ཅི་གི་ཐད་ཁར་ལས་འབད་རུང་ཏེ་ཆོས་དང་གཅིག་ཁར་འབྲེལ་བ་ཅིག་ཡོདཔ་ད་ཆོས་ཀྱི་ཁ་ཐུག་ལས་ར་འབད་རུང་ཏེ་སློབ་དཔོན་ཟེར་བའི་སྒང་ལས་དཔེར་ན་རྫོགས་པའི་སངས་རྒྱས་བཟུམ་ཅིག་ར་འབད་རུང་སློབ་དཔོན་མེདཔ་འདྲཝ་ཅིག་འབད་བ་ཅིན་སངས་རྒྱས་མ་ཚུགསཔ་འོང་ཟེར། དེ་འབདཝ་ལས་བརྟེན་ཏེ་སྦེ་སློབ་དཔོན་འདི་ཏེ་ག་ར་ཨིན་དེ་ར་འབད་རུང་རང་གི་མི་ཚེ་ནང་ལུ་བཀའ་དྲིན་ཆེ་ཤོས་ཅིག་ཨིན་ཟེར། དེ་སྒང་མ་པ་ནཱ་ལུ་གདམ་ཁ་ལེ་ཤ་སྡོད་དེ་འོང་ལགས། ཏེ་དྲག་ཤོས་འབད་ནི་གི་གོ་སྐབས་རེ་སྡོད་དེ་འོང་སྨོ་ལགས། ཨ་ནི་འབདཝ་ད་ལུ་སློབ་དཔོན་གདམ་ཁ་རྐྱབ་ནི་འདི་འཛོལ་ནུག་ཟེར་བ་ཨིན་མི་མནོ་ཡི་ག་ལགས། ཏེ་སྐབས་ང་གིས་ཨ་ནི་མནོ་རུང་མ་མནོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ངོ་རྒོལ་ལུ་ཏེ་ང་བཅས་སློབ་དཔོན་དབུ་འཛིན་ཨིན་རུང་འདྲ་སློབ་དཔོན་ཨིན་རུང་འདྲ་དེ་གུ་ཕྱི་ཁ་ལས་ཕར་ཏེ་ཨིན་ཊར་བིའུ་རྐྱབ་སྟེ་ཡ་ལ་ཅིག་རྫོང་རབ་སྦེ་འགྱོ་ཡི། ཡ་ལ་ཅིག་དྲུང་པ་སྦེ་འགྱོ་ཡི། ཏེ་ཡ་ལ་ཅིག་ཏེ་ལེ་ཤ་འགྱོ་ཡི། ཏེ་ང་གིས་ཏེ་ཨ་ནི་བཟུམ་མའི་ཅིག་ནང་ཡང་བཅའ་མར་མ་གཏོགས། ལགས་ལགས། ཨིན་ཊར་བིའུ་ཅིག་ནང་ཡང་བཅའ་མར་མ་གཏོགས། ག་ཅི་སྨོ་ཟེར་བ་ཅིན་ སློབ་དཔོན་འདི་གི་ལཱ་འདི་གིས་མཐའ་མཇུག་ལུ་ཨ་ཙི་ངན་རང་ཅིག་བྱུངམ་མས་པ། ལགས་ལགས། དཔེ་འབད་བ་ཅིན་རང་གི་ཨ་ལུ་འདི་སློབ་ཕྲུག་འདི་རང་དང་གཅིག་ཁར་སྡོད། ལེགས་ཤོམ་སྦེ་རྒྱུག། འདི་གིས་ནངས་པ་དག་ས་ཅིག་སྐྱེལ། ལྟོ་ཅིག་ཐོབ་པའི་ལུ་ངན་རང་ཅིག་བྱུང་ནི་འདུག་པ། ལགས། ཨ་ནི་མེད་ནི་འདི་གིས་བཏུབ་པས་མནོ་སྦེ་ཏེ་ད་ག་དེ་འབད་རུང་རང་གི་ཁག་ཆེ་ཤོས་འདི་མཇུག་ལུ་རང་ལུ་ངན་རང་ཅིག་བྱུང་དགོ་པས་པ། བདེན་པས་ལགས། ཏེ་ང་ནི་རེ་སློབ་དཔོན་སྦེ་ངན་རང་བྱུང་ནི་གི་ཨ་ནེམ་ཅིག་ཡོད་ནི་འདི་ང་གཞན་ཁར་ལུ་ང་མནོ་བསམ་བཏང་ར་མ་བཏང་། ལགས། ང་ཨིན་ཊར་བིའུ་ད་ལྟོ་ཚུན་ཚོད་ང་ག་ཅི་ནི་བྱ་མ་མ་བཏུབ། ཆ་རོགས་ཚུ་གིས་སླབ་མས། ཆ་རོགས་ལེ་ཤ་ཅིག་དྲུང་པ་སྦེ་ཡོད། ཡ་ཅིག་རྫོང་བདག་སྦེ་ཡོད། ཏེ་ཡ་ཅིག་ང་བཅས་ལུ་དྲུང་པ་རྫོང་ར་མ་ཚུ་ནང་ཨིན་ཊར་བིའུ་ནང་འགྱོ་གེ་ཟེར། ད་ང་མི་འགྱོ། ང་སློབ་དཔོན་སྦེ་སྡོད་ནི། ཨ་ནི་ནང་ར་དགའ། ང་སྤྲོ་བ་ཡང་དེ་ནང་ཡོད་སླབ་པས། ཏེ་ཕྱི་ཁར་དེ་སྦེ་འགྱོ་ནི་གི་བསམ་པ་མེད་ཟེར་ཞུ་ནི། ལགས་ལགས། མ་པ་ཏེ་འབྲུག་ནང་དེ་སྒང་ཕམ་གྱིས་བཟུམ་ཅིག་ར་འབད་རུང་རེ་བ་འདི་སློབ་དཔོན་ཅིག་འབད་ནི་གི་རེ་བ་ལགས། ཁྱོད་ར་གིས་བཟུམ་ཅིག་ར་འབད་རུང་ག་ཅི་གི་ཐད་ཁར་ལས་མནོ་བསམ་བཏང་སྟེ་ར་འབད་རུང་སློབ་དཔོན་འདི་གིས་ཏེ་ད་སློབ་ཕྲུག་སྐྱོང་བའི་སྒང་ལས་དེ་གིས་ཏེ་ད་ན་གཞོན་མ་ཧིང་ཟེར་ཅིག་གི་མི་ཚེ་ནང་ལུ་འགྱུར་བ་དང་ཏེ་ཁོང་ཆ་ཁྱབ་ད་ཟ་ས་བཙུགས་ཨ་ནི་སྦེ་འབད་ཚུགས་པས་ཟེར་བའི་གི་ཐུགས་བཞེད་གནང་འབད་ནི་འདི་གིས་སློབ་དཔོན་འདི་གིས་ས་གོ་ནང་ལས་ལྷབ་སྟེ་གིས་སྦེ་ཏེ་གཞན་ག་ཏེ་མི་འབྱོན་ཟེར། ཏེ་ང་ར་གིས་དེ་སྦེ་ཞུ་དགོ་མི་འདི་མ་གཞི་གིས་ང་ར་གིས་ལོ་རྒྱུས་རུ་ཉན་ད་ལུ་ད་ག་ཅི་གི་ཐད་ཁར་ལས་འབད་རུང་ནཱ་འབྱོན་ཐབས་སྦེ་འབད་དགོ་ཡི་པ་ལགས། ཨ་ནི་འབད་ནི་འདི་གིས་ཞུ་དག་ད་སྦེ་ལགས་ཁྲེ་ཁྲེ་ཨ་ནི་སྦེ་ཟེར། དེ་ལས་ནཱ་ད་གཉེན་ཉེ་ཚན་ཡོད་སྨོ་ལགས། ཨ་ནི་འབདཝ་ད་ལུ་ཨ་ལུ་ག་དེ་སྦེ་ཡོད་ལགས། ང་ཨམ་སྲུ་ཡོད། དེ་ལས་ཨ་ལུ་གཉིས་ཡོད་ལགས། བུ་ཅིག་དང་བུམོ་ཅིག་ཡོད། ད་ཁོང་ཡང་ཡོདཔ་ཅིག་ཧ་ལམ་ཆོས། ཏེ་ཨ་ལུ་ཚུ་ཕལ་ཆེར་ད་ལགས་ཁོང་ཡང་ཉེ་ཞ་གཡོག་ནང་འཛུལ། ཉེ་ཞ་ཨིན་ཇི་ནིར་ཨིན། ཨིན་ལགས། ཏེ་ད་ཨ་ལུ་གིས་གཉེན་རྐྱབ། བུ་ཚུ་གིས་གཉེན་རྐྱབ། བུམོ་གིས་གཉེན་རྐྱབ། བུམོ་གིས་གཉེན་རྐྱབ། ཨ་ལུ་ཡང་གཉིས་ཡོད། རྒན་ཤོས་འདི་ང་རའི་སློབ་གྲྭ་ནང་ན་ཀི་ལཱསི་ཊུ་ནང་དཔེ་ཆ་ལྟ་ལྟ་ཟེར་ནི་ལགས། ཆོས་རྒྱུགས་ཡང་ནཱ་སློབ་གྲྭ་ནང་པིརིན་སི་པཱལ། ལགས། ཏེ་དེ་ནས་ཚའོ་འདི་ནཱ་གི་རོགས་ཕྲུག་སྦེ་ཏེ་ལགས། ཆོས་རྒྱུགས་དང་ཚའོ་ཨ་ནི་སྦེ་ལགས། ཡོད་ཟེར་ཞུ་ནི་ལགས། ང་བཅས་ཀྱི་ད་གནས་སྟངས་ལགས། ལྟ་བུ་འབད་བ་ཅིན། ཅིག་ང་བཅས་ར་ནི་ད་གཉེན་ཉེ་འབྲེལ་ཅིག་འབདཝ་ད་ལུ་ཕོ་དང་མོ་གི་བར་ན་གཞོན་པའི་གི་བྱཝ་ཟེར་སླབ་སྟེ་ལ་ལུ་ཅིག་བཟུམ་ཅིག་འབད་བ་ཅིན་ད་ཨིང་སྐད་ནང་འབད་བ་ཅིན་ལབ་སི་ཊོ་རི་ཟེར་སླབ་མས་སྨོ་ལགས། ཨ་བཟུམ་སྤྲོ་བ་ཆེ་ཏོག་ཏོ་རེ་མེད་ག་ལགས། ནཱ་ད་ནཱ་གི་ཨམ་འདི་ཕྱེ་བའི་སྒང་གི་ལགས། ད་ལབ་སི་ཊོ་རི་འདི་རེ་ད་སླབ་དགོ་པ་ཅིན་རེ་ཏེ་ད་ལེ་ཤ་གསུང་ཐོན་ནི་མས་སྨོ། ལགས། ཏེ་དེ་འབདཝ་ད་ཅིག་འདི་ཏེ་ད་ཁག་ཆེ་ཤོས་འདི་གཉེན་འདི་ཧེ་མ་ལས་ར་ཐོན་མི་ངེའི་ཕམ་གིས་ང་བཅས་སངས་རྒྱས་ཟེར་ལམ་སྟོན་འདི་ཕམ་ནི་ཨིན་མས་པ། ལགས། ངེའི་ཕམ་ཉེ་ཞ་གིས་ག་ཅི་སླབ་མས་ཟེར་བ་ཅིན་ནམ་ཅིག་ར་འབད་རུང་ཁྱོད་མི་ལུས་རིན་པོ་ཆེ་ཅིག་སྐྱེས་ཡི་པ། མི་ལུས་རིན་པོ་ཆེ་སྦེ་སྐྱེས་དགོ་ལས་བསམ་པ་བསམ་སྐྱེས་ཏེ་མི་ལུས་རིན་པོ་ཆེ་སྦེ་སྡོད་དགོ་མས་ཟེར། ལགས། ནམ་ཅིག་ར་འབད་རུང་རོགས་ལུ་ཕན་པའི་གི་མནོ་བསམ་གཏོང་དགོ། རོགས་ལུ་ཕན་པའི་གི་ལཱ་འབད་དགོ་ཟེར། རོགས་ལུ་ཀྲམ་ཀྲམ་བཙོང་ནི་མི་འོང་། རོགས་ལུ་མགུ་སྐོར་རྐྱབ་ནི་མི་འོང་མས་ཟེར། མཇུག་ལུ་མི་ལུས་རིན་པོ་ཆེ་འདི་གི་བཅུད་ངོ་མ་འདི་མི་ལུས་རིན་པོ་ཆེ་གིས་མི་ལུས་རིན་པོ་ཆེ་ལུ་ཆ་རོགས་ག་དེམ་ཅིག་འབད་ཚུགས་ཅི་ག། ཨ་ནི་མནོ་བསམ་གཏོང་དགོཔ་འདི་ཁག་ཆེ། ཀྲམ་ཀྲམ་བཙོང་ནི་ལོ་དེ་ལས་ཨ་ནི་འབད་ནི་ཟེར་མི་འདི་ཏེ་མནོ་བསམ་གཏོང་ནི་མི་འོང་མས་ཟེར། ཨ་ནི་བཟུམ་མའི་གི་བསླབ་བྱ་འདི་ཕམ་གིས་ལོག་ཅི་ལོག་ཅི་སླབ། ཁོང་གིས་འབད་བཞག་རེ་བལྟ་འབདཝ་ད་ལུ་ང་བཅས་ཀྱིས་གཉེན་གྲོགས་ཅིག་འཚོལ་རུང་ད་རུང་ཚེ་གཅིག་གི་གཉེན་གྲོགས་ཨིན། རང་གི་བུ་གཞི་གི་ཕམ་ཨིན། ད་མགུ་གཅིག་ཁར་བཙུགས་མཇུག་གཅིག་ཁར་འདུག་དགོ། ད་ལེགས་ཤོམ་ཅིག་ཟེར་གི་ཨ་ནི་མནོ་བསམ་མ་གཏོགས་ཏེ་ད་ཨ་ནི་བཟུམ་མའི་གི་ད་ལབ་སི་ཊོ་རི་ཟེར་རུང་ཏེ་ད་ཨ་ནི་ཨིན་མས་ཏེ། ལགས། ཏེ་ད། ལགས། ལགས། ཐུགས་བདེན་པས་ལགས། ད་ལྟོ་ནཱ་གིས་གསུངམ་ད་ང་རའི་ཕམ་གིས་སླབ་མི་འདི་ཅིག་རེ་བཏངམ་མས་ལགས། ཨ་ལོ་འགོ་བཙུགས་མི་འདི་གིས་མཇུག་བསྡུ་སྦེ་འབད་དགོ་མས་ཟེར་སྨོ་ལགས། ཏེ་གཙོ་བོ་ར་ད་ཅི་ནཱ་ལུ་གསུངས་དོ་བཟུམ་སྦེ་ཕམ་གི་ཁ་སྐད་བསླབ་བྱ་འདི་ཁག་ཆེ་ར་ཆེ་ལགས། ག་ཅི་སྨོ་ཟེར་བ་ཅིན་ཕམ་གིས་ཏེ་སླབ་མི་འདི་རང་ལུ་ལེགས་ཤོམ་སྦེ་སླབ་ཨིན་མནོ་བའི་གི་མནོ་བསམ་འདི་བུ་གཞི་གིས་བཏང་པའི་སྒང་ལས་ཏེ་ག་དེ་སྦེ་ར་ཨིན་རུང་ཡང་སེམས་ཁར་བསྐྱེད་དེ་གི་སྦེ་དེ་སྦེ་བཞགཔ་ཨིན་པས་ལགས། ལགས་ལགས། ད་དེ་སྒང་གཡོག་ནང་འགོ་དང་པ་སྤྱི་ལོ་དྲན་ཚུགས་པས་ག་ལགས། ག་དེ་ཅིག། ང་གཡོག་ནང་ལུ་1987ལུ་བསམ་གཏན་སྒང་སློབ་གྲྭ་ཆུང་བ་ལས་འགོ་བཙུགས་ཡི། ད་ཡོདཔ་ཅིག་ལོ་35ཡར་སོང་། ལགས། ཨ་ནེམ་ཅིག་སྦེ། འགོ་དང་པ་འབདཝ་ད་སློབ་དཔོན་སྦེ་འགོ་བཙུགས། ང་སློབ་དཔོན་སྦེ་ཨིན། དེ་ལས་དབུ་འཛིན་འདི་འབད་བ་ཅིན། དབུ་འཛིན་འདི་ང་གིས་1996ལུ་དེ་ལས་དབུ་འཛིན་སྦེ། ང་སློབ་དཔོན་སྦེ་ལོ་བདུན་གྱི་དེ་རྒྱབ་ཁ་ལས་ཏེ་སློབ་དཔོན་དབུ་འཛིན་སྦེ་ཏེ་ཁོང་བསྐོས་བཏང་ཡི། ལགས་ལགས། ཨ་ནི་དེ་སྒང་སློབ་དཔོན་སྦེ་སྡོདཔ་ད་དང་དབུ་འཛིན་སྦེ་སྡོདཔ་ད་གི་ཕྱག་ཞུ་ད་གི་བར་ན་ཁྱད་པར་འདུག་ག་ལགས། ད་ཨ་ནི་ཏེ་ང་སློབ་དཔོན་སྦེ་སྡོདཔ་ད་ལུ་ཨ་ནི་གི་སློབ་དཔོན་དབུ་འཛིན་ཅིག་ཏེ་ཁོ་གིས་དབུ་འཛིན་གྱི་ལཱ་ལེ་ཤ་ཅིག་ང་ལུ་བསྐུར། ཏེ་ལཱ་ལེ་ཤ་བསྐུར་འབདཝ་ད་ལུ་རང་ལུ་ཡོན་ཏན་ཨིན་མས། རང་ལུ་ཉམས་མྱོང་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་གནས་སྟངས་ལྟ་འབདཝ་ད་སློབ་དཔོན་དང་དབུ་འཛིན་གྱི་བར་ན་ལཱ་གི་འགན་ཁུར་དང་ཚ་གྱང་འདི་སོ་སོ་སྦེ་ར་འོངམ་མས་ཟེར་ཞུ་ནི་ལགས། སློབ་དཔོན་འབད་སྒང་ལས་ཏེ་རང་གི་སློབ་ཁང་གི་ད་དེ་ལས་སློབ་ཁང་གི་སློབ་ཕྲུག་ཚུ་ད་དེ་ལས་རང་ལུ་འགན་ཁུར་ཕོག་མི་གི་འདི་མས་པ། ད་དབུ་འཛིན་འབད་སྒང་ལས་སྤྱིར་བཏང་ད་དཔེ་འབད་བ་ཅིན་ནཱ་བྱང་ཁ་འབད་བ་ཅིན་ཨ་ལུ་སྟོང་ཕྲག་ལྷགཔ་ཅིག་ད་ཨ་ནི་ཚུ་ལུ་ཆོས་ཚན་རེ་རེ་བཞིན་དུ་གི་མནོ་བསམ་བཏང་དགོ། ཁོང་གི་སེཕ་ཊི་སླབ་སྟེ་ཁོང་གི་ག་ཅི་ཅིག་ཨིན་རུང་ཨ་ནི་ཚུ་པུ་ར་བདག་འཛིན་འཐབ་དགོ། ང་ག་དེ་སྦེ་ལེགས་ཤོམ་སྦེ་འགྱོ་དོ་ག་སྨོ། ག་དེ་སྦེ་འབད་དོ་ག་སྨོ་ཟེར་མི་ཚ་གྱང་ལོང་ལོང་ས་དེ་སྦེ་དཔེ་འབད་འགྱོ་ཅི་པ་ཅིན་དྲུག་པ་ནཱ་ཐུན་སྡོམ་ནང་ལུ་ང་བཅས་རྒྱལ་པོའི་བརྟན་བཞུགས་ནང་ལུ་དྲུག་པ་འཇམ་དབྱངས་གསོལ་འདེབས་ཕུལ་དོ་ལོ། དང་པ་ར་ངེའི་ལུ་སྨོན་ལམ་ག་ཅི་འོང་སྨོ་ཟེར་བ་ཅིན་ད་རིས་ཉིནམ་གཅིག་ནི་སློབ་ཕྲུག་དང་སློབ་དཔོན་ཚུ་ལུ་རྐྱེན་དང་བར་ཆད་བྱུང་མ་བཅུག་ཅིག་སྨོ་ཟེར་མི་ཨ་ནི་བཟུམ་མའི་སྨོན་ལམ་བཏབ་ཡར་ཉིནམ་ཨ་ནི་བཟུམ་མའི་ཚ་གྱང་ སློབ་དཔོན་དབུ་འཛིན་འབད་དགོ་ལགས། ཚ་གྱང་ཐེམ་ཅིག་ར་ལོང་། ད་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་4ཚུན་ཚོད་ཝའི་ག་ཅི་ཅིག་འབད་མི་ད་ག་སྨོ། ཨ་ལུ་ཚུ་ལུ་ག་ཅི་ཅིག་འབད་མི་ད་ག་སྨོ་ཟེར་ཨ་ནི་བཟུམ་མའི་གི་ཚ་གྱང་ལང་ལང་ཟེར་སྡོད་དགོ། སློབ་དཔོན་འབད་སྡོད་དགོ་ལགས། ཏེ་རང་གི་ཀི་ལཱསི་ནང་སློབ་དཔོན་ལོ་30ཡོད་པ་ཅིན་ཨ་ནི་བདག་འཛིན་འཐབ། ཡང་དབུ་འཛིན་གྱི་འགན་ཁུར་བཀལ་མི་ལཱ་འདི་འབད་འབདཝ་ལས་ཏེ་དེ་ནི་གི་བར་ན་ར་ཁྱད་པར་དང་ཚ་གྱང་འདི་སོ་སོ་སྦེ་འོང་ནི་འདུག་ཟེར་ཞུ་ནི་ལགས། ད་ད་ཅི་ང་ར་གིས་ངོ་སྤྲོད་ནང་ཞུ་དོ་བཟུམ་སྦེ་ལགས། ང་ར་གིས་ཏེ་ནཱ་དང་མ་ཞུ་བའི་ཧེ་མ་ད་ནཱ་ལོ་ངོ་མང་ཡང་ཟེརཝ་ཅིག་ཤེས་རིག་གི་གཙུག་སྡེ་འདི་ནང་ལུ་ཕྱག་ཞུ་འབདཝ་ད་ལུ་ནཱ་གི་འོག་ལས་ཐད་ཀར་དུ་དཔེ་ཆ་ལྟ་མི་གི་སློབ་ཕྲུག་ཡང་ལེ་ཤ་ཅིག་ར་འདུག་ལགས། དེ་ལས་ནཱ་སློབ་དཔོན་དབུ་འཛིན་སྦེ་བཞུགསཔ་ད་ལུ་སློབ་གྲྭ་འདི་ནང་ལས་བརྩམས་མི་གི་སློབ་ཕྲུག་ག་ཏེ་ལུ་ཕར་འདུག་པ་ལགས། ག་ར་ད་ཕྱད་ཚུགས་ཅི་ག་ཟེར་བ་ཅིན་དེ་གི་རེ་ཨིན་ལགས། རེ་རེ་གཉིས་གཉིས་ང་ར་གིས་ངོ་ཤེས་མི་ཨ་ནི་ཚུ་ལུ་དྲི་བལྟ་འབདཝ་ད་ལུ་པ་ང་བཅས་སློབ་དཔོན་ཉིན་དུ་འདི་འབད་བ་ཅིན་ཏེ་ཚ་དྲགས་ཡོད་ཟེར། དེ་འབདཝ་ད་ག་ཅི་གི་ཐད་ཁར་ལས་ར་འབད་དེ་འབད་ས་ཅིག་རུང་ང་བཅས་ད་ལྟོ་སློབ་ཕྲུག་ཆ་ཁྱབ་ཆོས་སྟོན་བསམ་པ་སེམས་བསྐྱེད་འབད་བཞག་བཅའ་བཞག་ག་ཅི་གི་ཐད་ཁར་ལས་ར་འབད་རུང་ཡོན་ཏན་འདི་མ་བཏུབ་བཏུབ་སྦེ་སྤྲོད་ཅི་མ་ཡིན་ཟེར། དེ་ལས་ནཱ་གི་འོག་ལུ་ད་ཕྱག་ཞུ་མི་སློབ་དཔོན་འདི་ཚུ་གིས་བཟུམ་ཅིག་ར་འབད་རུང་དགོངསམ་འདི་ང་བཅས་སློབ་དཔོན་ཉིན་དུ་བཟུམ་ཅིག་དགོཔ་ཨིན་ཟེར་ག་ར་ཁ་ཏེམ་ཏེ་སྦེ་དེ་སྦེ་ར་སླབ་མས་ལགས། ཨ་ནི་འབདཝ་ད་ལུ་སློབ་དཔོན་ཁྱོད་རའི་གི་ལྟ་བ་འབད་རུང་འདྲ་ཡང་སྨོ་ལགས། སེམས་བསྐྱེད་བཟུམ་ཅིག་འབད་བ་ཅིན་ག་ཅི་བཟུམ་ཅིག་འཛིན་ཏེ་གིས་སྦེ་ཨ་ནི་གི་ཕྱག་ལཱ་གནང་དོ་ཟེར་ཨ་ནི་ཅིག། ཨ་ནི་སྦེ་ལྟ་འབདཝ་ད་མང་ཤོས་ཅིག་གིས་ང་ལུ་དྲི་བ་དྲིཝ་མས། ད་ཁྱོད་སློབ་གྲྭ་ནང་འབད་རུང་ག་ཅི་འབད་རུང་ལེགས་ཤོམ་སྦེ་འགྱོ་སྟེ་ཨ་ལུ་ཚུ་ཡོད་རུང་ཆོས་ཚན་འབད་རུང་ལེགས་ཤོམ་སྦེ་འདུག། དཔེ་ཆ་ཚུ་ལེགས་ཤོམ་འདུག། སློབ་དཔོན་ཚུ་ཡོད་རུང་ཁ་ཏེམ་ཏེ་མས། ག་ར་གིས་ཏེ་ལཱ་ལེགས་ཤོམ་འབད་དེ་སི་ཀུལ་གྱི་ཏེ་གྲུབ་འབྲས་ཅིག་ནང་ལེགས་ཤོམ་འདུག་ཟེར་མི་འདི་ཏེ་ང་གིས་ལྟ་བ་ཅིན་ལོགས་སུ་སྦེ་ད་ཕྱི་ཁ་གི་ཡོན་ཏན་འདི་ར་ཁག་ཆེ། ཁག་ཆེ་ཤོས་ཆེ་ཤོས་འདི་སེམས་ཀྱི་ཀུན་སློང་འདི། ཕ་གི་མི་འདི་ལུ་ཤ་ཚ། ཨའི་ཕ་གི་མི་འདི་མི་ཨིན་མས་སྨོ། ཁོ་ལུ་ཡང་དཀའ་ངལ་ཨ་ནི་སྦེ་ཐོན་འོང་། ཨ་ལུ་ཨིན་རུང་ཝའི་ཁོ་ཡང་ཨ་ལུ་ཨིན་མས། ཁོ་ལུ་ཡང་དཀའ་ངལ་ཨ་ནི་སྦེ་ཐོན་འོང་སྨོ། ག་གིས་སྐྱོང་ར་སྐྱོང་མི་ཐེག། རང་རང་གི་དགོ་མི་གནས་སྟངས་ཨིན་རུང་འདྲ། དཀའ་ངལ་ཨིན་རུང་འདྲ་སོ་སོ་སྦེ་སྡོད་འོང་སྨོ། ཨ་ནི་ཚུ་དང་འཁྲིལ་ཏེ་ནཱ་ལས་ཕར་ཆ་རོགས་འབད། ཨ་ནི་ཚུ་འཁྲིལ་ཏེ་ནཱ་ལས་ཕར་འཛིན་སྐྱོང་དང་བདག་སྐྱོང་ཚུ་ལེགས་ཤོམ་སྦེ་འགྱོ་བ་ཅིན་ང་གིས་བལྟ་བ་ཅིན་ལེགས་ཤོམ་སྦེ་འགྱོ་མས། ཏེ་ལམ་ལུགས་དང་སྲིད་བྱུས་གུ་རུ་བཀལ་ཏེ་ཁག་ཆེ། དེ་འབདཝ་ད་ཁག་ཆེ་ཤོས་ནི་གནས་སྟངས་འདི་རེ་ནང་ར། ཏེ་དཔེ་འབད་བ་ཅིན་ཨ་ལུ་ཅིག་སློབ་ཁང་ནང་ན་སྟེ་ཡོད་པ་ཅིན་ཏེ་ཨིན་ཅི་མིན་ཅི་ལམ་ལུགས་ཀྱི་བཀལ་ཏེ་ཆུ་ཊི་མ་བྱིན་པར་བཞག་པ་མི་བཏུབ་པས། ད་ཨ་ནི་དང་འཁྲིལ་མི་གི་ཏེ་ནད་གཞི་དང་འཁྲིལ་གྱི་ཆ་རོགས་འབད་དགོ། ཏེ་དེ་འབད་བ་ཅིན་ང་བཅས་ནཱ་ལྕང་ཁ་འབད་བ་ཅིན་མི་སེར་ཤེས་ཡོན་གྱི་སློབ་གྲྭ་ཅིག་ཨིན། ད་ཨ་ནི་ཨིན་ཀུ་ལུ་སིབ་སི་ཀུལ་ལགས། ད་ཨ་ནི་ནང་ལུ་དབང་པོ་སྐྱོན་ཅན་ཨ་ལུ་ཡང་ཡོདཔ་ཅིག་165ཏེ་ཅིག་ཡོད། ཏེ་ཨ་ནི་ཚུ་ལུ་དཀའ་ངལ་མ་འདྲཝ་མ་འདྲཝ་ཡོད། ཨ་ནི་ཚུ་དཀའ་ངལ་རེ་རེ་བཞིན་དུ་ནང་ན་འཛུལ་ཏེ་ཆ་རོགས་འབད་ཤ་ཚ་སྟེ་འབད་བ་ཅིན་ཏེ་ག་ར་ཨ་ནི་ཁག་ཆེ་ཟེར་མནོཝ་མས། ཐུགས་བདེན་པས། ཡོན་ཏན་འདི་ཁག་ཆེ། ཉམས་མྱོང་འདི་ཁག་ཆེ། ཁག་ཆེ་ཤོས་ནང་ཁོངས་ནས་ཀུན་སློང་འདི་རང་གི་མནོ་བསམ་བཏང་མི་འདི་ཕར་ལུ་ཕནམ་ཅིག་འབད་བ་ཅིན་ཨ་ལུ་ཨིན་རུང་འདྲ་སློབ་དཔོན་ཨིན་རུང་འདྲ་ག་ར་མི་རིན་པོ་ཆེ་འབད་ནི་འདི་ག་གིས་ཧ་གོ་ཡི་པ། ཨ་ནི་འབད་ནི་འདི་རང་ལུ་གུས་ཞབས་རང་ལུ་ག་ཅི་ཨིན་རུང་ལེགས་ཤོམ་འགྱོ་ནི་འདི་ཨ་ནི་མེན་ན་ཟེར་མནོཝ་མས། ཉམས་མྱོང་ཅིག་ང་ཧེ་མ་སློབ་དཔོན་སྦེ་སྡོདཔ་ད་ལུ་དེ་བ་གཞོནམ་སྦེ་སྡོད་ཅི། གཞོནམ་སྦེ་སྡོདཔ་ད་ལུ་ངེ་གི་ཨཔ་དང་ཨའི་གཉིས་ཆ་ལོ་གཅིག་ར་བྱུང་ཡི། ཨ་པ་བྱོན་ཏེ་ཟླཝ་གསུམ་གྱི་རྒྱབ་ཁ་ལས་ཨའི་བྱོན་ཡི། ད་ཨ་ནི་ནང་འབད་འབདཝ་ད་ལུ་ད་ང་སློབ་གྲྭ་གི་མིང་མི་བསྟན། ཨ་ནི་གི་སློབ་གྲྭ་གི་དབུ་འཛིན་གྱིས་ང་ལུ་ཉམས་མྱོང་སྦེ་ཞུ་ཡི། ད་ཆུ་ཊི་མ་བྱིན། ཏེ་ང་ལྟོ་ལོ་སྦེ་ལྟོ་བཅུག་ཅི། ད་ཨ་ནི་འབད་འབདཝ་ད་ལུ་ཨ་ནི་ནང་ལུ་ང་ལུ་དཀའ་ངལ་ག་ཅི་ཐོན་འོང་ག་གིས་ཤེས་ས་ཨིན་མས། ཕམ་གཉིས་ཆ་འདི་ཟླཝ་གསུམ་གྱི་ནང་འཁོད་ནང་ལུ་བྱོན་འབདཝ་ད་ལུ་རང་ལུ་སྡུག་བསྔལ་ག་དེ་ཅིག་ཕོགཔ་ད། ཨ་ནི་འབདཝ་ད་ལུ་ང་བཅས་རའི་གི་ལས་ཁུངས་ཁ་ཐུག་ལས་ང་བཅས་རའི་གི་སློབ་གྲྭ་ཁ་ཐུག་ལས་ལཱ་འབད་སའི་ས་གོ་ཁ་ཐུག་ལས་ཨ་ནི་གི་རྒྱབ་སྐྱོར་འདི་བྱིན་མ་ཚུགས་པ་ཅིན་གནམ་མེད་ས་མེད་ལཱ་ཁག་འདུག། ཏེ་ད་དཔེ་འབད་དོ་ཅིག་ད་ཨ་ནི་གི་དཀའ་ངལ་ང་ལུ་སྲིདཔ་ལས་བརྟེན་ཏེ་ཨ་ནི་གི་སྡུག་བསྔལ་ང་ལུ་ཕོགཔ་ལས་བརྟེན་ཏེ་ད་ད་རིས་ནངས་པ་ངེ་གི་སློབ་དཔོན་ཚུ་ཨིན་རུང་འདྲ་ང་སློབ་ཕྲུག་ཨིན་རུང་འདྲ་ང་གིས་ཕོག་མི་སྡུག་བསྔལ་འདི་ང་གཞན་ལུ་མྱོང་མི་བཅུག་སྨོ་ཟེར། ང་གིས་ཕོག་མི་གི་དཀའ་ངལ་འདི་ཁོང་ལུ་ཐོབ་མི་བཅུག་སྨོ་ཟེར་མི་ང་ཨ་ནི་ཆ་རོགས་འབད་དོ་ཟེར་ཞུ་དོ་ལགས། ནཱ་གིས་གསུངས་དོ་བཟུམ་སྦེ་ར་གཞན་ཟེར་རུང་ང་བཅས་ར་སླབ་ནི་འདུག་སྨོ་ལགས། ཆོས་བཟང་འདི་ལས་ཏེ་སེམས་བཟང་འདི་དྲག་ཟེར་དེ་སྦེ་གསུངས་དོ་བཟུམ་སྦེ་ནཱ་གིས་སྤྱི་ལོ་2014ལས་ནཱ་ལྕང་སྒང་ཁ་གི་དབུ་འཛིན་སྦེ་ཕྱག་ཞུ་ནི་འགོ་བཙུགས་ནུག་སྨོ་ལགས། ཨ་ནི་ཏེ་གནད་དོན་ཅིག་བལྟ་འབདཝ་ད་ལུ་སྤྱི་ལོ་2013ལུ་བཟུམ་ཅིག་འབད་བ་ཅིན་མ་པ་འདི་ཁར་འགོ་དང་པ་ཨིན་པས་ལགས། སློབ་རིམ་10པ་འདི་ཨ་ནཱ་ལུ་ཁོང་གིས་ད་མཐའ་འཁྱོལ་གྱི་བརྒྱ་ཆ་འདི་ཡོདཔ་ཅིག་36ལས་བརྒལ་མིན་འདུག། ཏེ་ནཱ་གི་སློབ་གྲྭ་གི་བདག་སྐྱོང་འདི་རྩིས་བཞེས་ནཱ་གིས་འགོ་ཁྲིད་འབད་ཚརཝ་ཅིག་གྲུབ་འབྲས་འདི་ག་དེམ་ཅིག་འབག་འོང་ནུག་ཟེར་བ་ཅིན་བརྒྱ་ཆ་ལས་75.3འབདཝ་ད་ལུ་ཅིག་ལོག་ལྟབ་གསུམ་ལྟབ་ཀྱིས་འབག་འོང་ནུག་ལགས། དེ་བཟུམ་སྦེ་ལགས་ད་རེས་སྤྱི་ལོ་2023ལུ་འབད་བ་ཅིན་ཐིམ་ཕུག་ཁྲོམ་སྡེ་འོག་གི་སློབ་དྲག་ཤོས་10བསྟནམ་ད་ལུ་དེ་ནང་ལས་ཨང་ལྔ་པ་གི་ཐོབ་སྟེ་གིས་སྦེ་འདུག་སྨོ་ལགས། ད་ང་བཅས་ར་ནི་ཡར་ལྟག་ལས་ཏེ་གོངམ་ཅིག་སྦེ་ཞུ་འབདཝ་ད་ལུ་ཨ་ནཱ་ལུ་མི་གིས་ད་མནོ་བསམ་བཏང་ཐངས་དང་དེ་ནང་ལུ་ཤེས་ཐངས་མ་འདྲཝ་སྦེ་འདུག་པ་ལགས། ལ་ལུ་ཅིག་གིས་འབད་བ་ཅིན་རང་གི་འོག་གི་འདི་ཚུ་དང་གཅིག་ཁར་ལུ་ཏེ་ཆ་རོགས་བཟུམ་སྦེ་སྡོད་དགོ་ཟེར་ལགས། ལ་ལུ་ཅིག་གིས་འབད་བ་ཅིན་ཏེ་གཏན་དུ་ཡར་འོག་ཏུ་ཕར་གང་ལས་དེ་ནང་ལུ་སྒྲིག་གཞི་ཞིབ་སྟེ་སྦེ་འགྱོཝ་མས། ཨ་ནི་འབདཝ་ད་ལུ་ཨའོ་དེ་ནང་ལུ་གོངམ་དང་འོགམ་གྱི་བར་ཁྱད་པར་ཅིག་བཞག་དགོ་མས་ཟེར་སླབ་སྦེ་ཨ་ནི་བཤད་སྲོལ་མ་འདྲཝ་སྦེ་འདུག་ལགས། ད་ནཱ་གིས་བཟུམ་ཅིག་འབད་བ་ཅིན་ག་དེ་སྦེ་དེ་ནང་ལུ། ང་གིས་ཨ་ནི་བལྟ་འབདཝ་ད་འབད་བ་ཅིན་དང་པ་ར་ཁག་ཆེ་ཤོས་འདི་ང་བཅས་ཀྱི་བདག་སྐྱོང་དང་འཛིན་སྐྱོང་དང་ཁག་ཆེ་ཤོས་འདི་མི་ཚུ་ལུ་ད་མང་ཤོས་ཅིག་རོགས་ད་ རོགས་ཕྱི་རྒྱལ་ཁབ་ནང་ལུ་དཔེ་ཆ་བལྟ་འབད་བ་ཅིན་ཏེ་ང་བཅས་ཀྱི་འཛིན་སྐྱོང་བདག་སྐྱོང་སིསི་ཊེམ་འདི་ལེགས་ཤོམ་དགོ་པ་ཅིན་ང་བཅས་མི་སྡེ་ར་བདག་འཛིན་འཐབ་དགོ་པས། མི་སྡེ་ལེགས་ཤོམ་སྦེ་བདག་འཛིན་འཐབ་བཏང་པ་ཅིན་སིསི་ཊེམ་འདི་མི་གིས་བདག་འཛིན་འཐབ་ཡར་འོང་ནི་པས། ད་ཨ་ནི་འབདཝ་ད་ལུ་ཨ་ནི་ཚུ་གཅིག་འདི་ཨ་ནི་ཁག་ཆེ་ཟེར་ཞུ་ནི་ལགས། དེ་ལས་ཏེ་ད་གཅིག་འདི་འདྲོག་ནི་བྱ་ནི་གནམ་མེད་ས་མེད་ཁྱོད་ལྟག་ལས་ཨིན་ང་འོག་ལས་ཨིན་ཟེར་ལྟག་ལས་ཀྱིས་འོག་ལས་ལུ་གནམ་མེད་ས་མེད་དེ་སྦེ་ང་ཨིན་པ་ཅིན་དེ་ཚུ་ལུ་གནམ་མེད་ས་མེད་རེ་དེ་སྦེ་ཚུན་ཚོད་ར་མཐོང་མས་ཞུ་ནི། ང་ཁག་ཆེ་ཤོས་འདི་རང་རང་སོ་རའི་གི་ས་གོ་ནང་གི་འགན་ཁུར། རང་རང་སོའི་ས་གོ་ནང་གི་གུས་ཞབས། རང་རང་སོའི་ས་གོ་ནང་སྡོད་ས་གི་ལཱ་ག་ཅི་ཨིན་རུང་དེ་དང་མཐུན་པའི་ཏིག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 ་སྦེ་ཡར་སོང་པ་ཅིན་ལེགས་ཤོམ་མེན་པས། ད་རང་པིརིན་སི་པལ་ཅིག་སྦེ་རང་དེ་ནང་ལུ་འགོ་དཔོན་ཅིག་སྦེ་འབདཝ་ད་ལུ་ནམ་ཅིག་ར་འབད་རུང་ཨིནམ་འདི་ཨིན་མས་ར་མེནམ་འདི་མེན་མས་ར། འཛོལ་བ་ཅིན་ཡར་ལུ་ཤོག་ནཱ་ཡིག་ཚང་ནང་བུ་ཨ་ལུ་ཁྱོད་འཛོལ་ཏེ་སྨ་རེ། ཁྱོད་འཛོལ་དགོ་པས་ན་ཨ་ནཱ་འཛོལ་ཏེ་ཨ་ནཱ་འཛོལ་ཏེ་ཨ་ནཱ་འཛོལ་ཏེ་ཟེར། རོགས་མི་བདེ་ན་ཨ་ནི་སྦེ་འདུག་ག་དེ་སྦེ་ཨ་ཅིན་དྲག་པས་ཟེར། ལམ་ལུགས་དང་སྲིད་བྱུས་འཁྲིལ་ཏེ་ཨ་ནི་ཨིན་མས་ཟེར། ད་ཨ་ནི་ཚུ་ཁྲེ་ཁྲེ་ར་ང་བཅས་ཀྱིས་ཁོང་ལུ་དོགས་སེལ་རེ་འབད། ཏེ་ཨ་ནི་ཚུ་རེ་འཛོལ་མི་ཚུ་སེལ་འབད་བ་ཅིན་ཏེ་ཨ་ནི་ཨིན་ཅི་མིན་ཅི་ཏེ་ད་འགོ་དཔོན་སྦེ་གནམ་མེད་ས་མེད་ཏེ་ད་ཤུགས་བཙོང་སྟེ་སྡོད་དགོ་པས་མིན་ནུག། ང་འབད་བ་ཅིན་རང་རང་སོ་སོའི་འགན་ཁུར་འདི་བདེན་པས། འཛོལ་མི་འདི་འཛོལ་བས་ཟེར་གདོང་ཁར་བྱིན་རླབས། དེ་ལས་མཐའ་མཇུག་ལུ་མེདཔ་མ་བཏང་པར། ཁག་ཆེ་ཤོས་འདི་ང་བཅས་འགོ་དཔོན་ལ་ལུ་ཅིག་གིས་སླབ་ནི་གི་དུས་ཚོད་ནང་མ་སླབ། དེ་ལས་མེདཔ་བཏང་མི་གི་འདུག་པ། ད་ཨ་ནི་བཟུམ་འབད་བ་ཅིན་ང་འབད་བ་ཅིན་ར་དེ་ཚུ་མི་བཏུབ་པས་མནོ། ཨ་ནི་པོརོ་སེསི་ལང་མ་འབད་འཕྲོ་ཁ་ར་ཨ་ལོ་ཁྱོད་འཛོལ་ཏེ་མ་ཨིན། ཨ་ནི་སྦེ་འཛོལ་ཏེ་འདུག་ག་དེ་སྦེ་འདུག་ཟེར། ཨ་ནི་ཚུ་ཆ་མཉམ་ཏིག་ཏིག་བཟོ་འགྱོ་ཅིག་འབད་བ་ཅིན་ཏེ་ལེགས་ཤོམ་འགྱོཝ་མས། ད་དཔེ་འབད་བ་འགྱོ་ཅིན་ད་ནི་ང་བཅས་ནི་ནང་ལུ་ད་ང་པིརིན་སི་པལ་སྦེ་ལོ་28་དེ་ཅིག་ཡར་སོ། ད་ཨ་ནི་ཅིག་རྒྱབ་འགྱོ་ད་ལུ་ནི་ཨ་ནི་ཡིག་ཚང་ནང་དཀའ་ངལ་ང་ཚར་གཅིག་མ་ཐོན། ཨ་ནི་དཔེ་འབད་བ་ཅིན་IWP་ལུ་ཟེར་མི་ཨ་ནི་ཟེར་མི་གི་ཆུང་ཀུ་ཅིག་མ་ཐོན། ཨིན་མེན་མེན་ཨ་ལོ་ཁྱོད་ཨ་ནི་ཐོབ་ཁྱོད་ཨ་ནི་མི་ཐོབ། ཁྱོད་ཐོབ་དགོ་པའི་དོན་དག་འདི་འདི་ཨིན། ཁྱོད་ཐོབ་མ་ཐོབ་མི་དོན་དག་འདི་འདི་ཨིན་ཟེར། ཧིང་སངས་ས་སྦེ་ར་བཟོ་བཏང་པ་ཅིན་ང་གིས་ནི་སློབ་དཔོན་ཚུ་ལུ་སྦེ་ང་བཅས་ག་ར་ཆོག་སྟེ་མས་ཟེར། ག་ཅི་འབད་རུང་ང་བཅས་མི་ལུས་རིན་པོ་ཆེ་ཨིན། ག་ཡི་མི་ཨིན་ཟེར། མ་འདྲ་མི་འདི་རང་རང་སོ་སོའི་འགན་ཁུར་ཨིན་མས་ཟེར། འགན་ཁུར་འདི་འབད་ཏེ་ག་ར་འབད་རུང་རང་གི་སེམས་ཀྱི་གཏིང་ལས་ར་འཛོལ་ནི་མི་འོང་སྨ་རེ་ཟེར་བ་ཅིན་ཨ་ནི་ར་ཤེས་པ་ཅིན་བཏུབ་པས་ཟེར་མནོ། ཨིན་ཏེ་ལགས། གོངམ་ཅིག་སྦེ་ང་ནི་ང་བཅས་ར་ཁྱིམ་ནང་བཟུམ་ཅིག་འབད་བ་ཅིན་ཕམ་གཉིས་འདི་བཟུམ་སྦེ་མེན་སྨོ་ལགས། བུ་གཞི་གིས་ཏེ་ད་ཁྲིག་ཁྲི་སྐབས་ཤེསཔ་མ་ཤེསཔ་བརྟེན་ཏེ་གིས་སྦེ་ཏེ་ཨ་ཙི་རེ་འཛོལ་བ་རེ་བྱུང་སྲིད་པས། དེ་ནང་ལུ་ཏེ་གཙོ་བོ་ར་བཅོ་ཁ་རྐྱབ་དེ་ལས་ཁ་སྐད་བསླབ་བྱ་གནང་དགོཔ་འདི་ཨ་ནི་ཨིན་པས་སྨོ་ལགས། ང་ར་གི་ལོ་རྒྱུས་ཅིག་གོ་ཡི་ལགས། ནཱ་གི་ད་སློབ་གྲྭ་ཅིག་ནང་ལུ་ཨིན་པས་ལགས། རོགས་ཨ་ནི་བཟུམ་སྦེ་ཡར་ལས་མར་འགོ་ཁྲིད་པའི་གི་ཏེ་འཛིན་སྐྱོང་འཐབ་ཐངས་དང་དེ་ལས་བཅོ་ཁ་རྐྱབ་ཐངས་ཀྱི་སྐོར་ལས་གསལ་བཤད་ཅིག་གནང་འབདཝ་ད་ལུ་ཏེ་ལ་ལུ་ཅིག་མིག་ཏོ་ནང་ལས་མིག་ཆུ་ཐོན་པའི་གི་ལོ་རྒྱུས་དང་ཨ་ནི་སློབ་གྲྭ་འདི་ནང་གི་སློབ་དཔོན་ཅིག་གི་ཁ་ལས་ར་གོ་གོཝ་ཨིན་ལགས། ད་ད་ལྟོ་ནཱ་ལས་མར་ང་བཅས་ཀྱི་ལས་རིམ་གསན་བཞུགས་མི་ན་གཞོན་བཟུམ་ཅིག་འབད་བ་ཅིན་མ་འོངས་པ་འགོ་ཁྲིདཔ་འབད་ནི་གི་གོ་སྐབས་འདུག། དེ་ལས་ཏེ་ལ་ལུ་ཅིག་ད་ལྟོ་དེ་གི་ས་གོ་ནང་འོང་ག་ཡང་མི་ཤེས། ལས་རིམ་གྱི་དམིགས་ཡུལ་བཟུམ་ཅིག་ར་འབད་རུང་ད་ཅི་ལས་ར་ཞུ་ཡི་སྨོ་ལགས། གཙོ་བོ་ར་ག་ཅི་གི་ཐད་ཁར་ལས་འབད་རུང་འཇོན་ཐང་འབད་མི་འདི་ཚུ་ཞུ་འབད་མི་འདི་ཨ་ནི་སྦེ་ལོ་རྒྱུས་འདི་ཚུ་སླབ་འོང་དོ། ད་དེ་བཞིན་དུ་དེ་གི་གོ་བརྡ་བཟུམ་ཅིག་ཡོན་ཏན་བཟུམ་ཅིག་འབད་ཚུགས་ནི་གི་ཐབས་ལུ་ཨིན་ཟེར། ནཱ་ཁྲིག་ཁྲི་སྐབས་དུས་ཚོད་རེ་ཐོབ་འབདཝ་ད་ལུ་ག་ཅི་སྤྲོ་བ་ཡོད་ལགས། རྩེད་རིགས་འབད་རུང་འདྲ་ཏེ་ལ་ལུ་ཅིག་རོགས་ཀི་ཏབ་ལྷབ་མི་ཨ་ནི་བཟུམ་སྦེ་འདུག་ག་སྨོ་ལགས། ནཱ་བཟུམ་ཅིག་འབད་བ་ཅིན་ལགས། ང་གིས་རྩེད་མི་ཨ་ཙི་རེ་རྩེད་ཡི། ལགས་སོ། ནཱ་ཁུ་རུ་རེ་རྐྱབ་མདའ་རེ་རྐྱབ་ཨ་ཙི་རེ་རྩེད་འོང་། དེ་འབདཝ་ད་སྤྲོ་བ་མང་ཤོས་ད་ང་ཨ་ནི་ཀི་ཏབ་ལྷབ་ནི་འདི་ལུ་སྤྲོ་བ་མང་ཤོས་ཅིག་དེ་ནི། ལགས་སོ། ད་དཔེ་འབད་བ་ཅིན་ད་ད་ལྟོ་འདི་འབདཝ་ད་ལོ་ཚད་ཡར་སོང་ཡར་སོང་ཨ་ནི་སྦེ་འབདཝ་ལས་ཏེ་མིག་ཏོ་གིས་ཨ་ཙི་དཀའ་ངལ་རེ་ཐོན་པས། ཀི་ཏབ་ལྷབ་ཅི་ལྷབ་ཅི་འབདཝ་ད་དེ་ལས་ད་རུང་ཨོ་ཌི་ཡོ་བུཀ་སླབ་སྟེ་ཨ་ནི་རུང་ཀི་ཏབ་ཚུ་ཨ་ནི་ཡུ་ཊུབ་གི་ཟུར་ལས་བཟོ་སྦེ་དེ་ལས་ཨོ་ཌི་ཡོ་བུཀ་ཚུ་ཨ་ནཱ་ཉན་དོ། ལགས་སོ། མང་ཤོས་ཅིག་ང་ཨ་ནི་ཚུ་ཀི་ཏབ་ཚུ་ལྷབ་ཀི་ཏབ་ཚུ་ཉན་དོ་རུང་བྲིས་མི་ཚུ་ག་ཅི་སྨོ་ཟེར་བ་ཅིན་སློབ་དཔོན་ཅིག་འབད་ཞིནམ་ལས་རང་གིས་ཤེས་མི་ཡོན་ཏན་རྐྱངམ་ཅིག་མི་བཏུབ་པས། ཕར་རྒྱ་སྐྱེད་དགོ་པས། ཏེ་གདོང་ཁར་སློབ་ཕྲུག་བརྒྱ་བརྒྱ་སྦེ་བཞག་སྟོང་ཕྲག་སྟོང་ཕྲག་སྦེ་བཞག་པའི་སྒོ་ལས་རང་གིས་ཤེས་མི་ཡོན་ཏན་དེ་ཧེ་མ་ཤེས་མི་ནི་བ་དེ་ལས་ལྷགཔ་སྦེ་ཤེས་དགོ། ཏེ་ང་བཅས་ཨ་ལུ་ལུ་སྤེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་ཚུ་ཡོན་ཏན་ཐོབ་སའི་ས་གོ་གི་ཡར་ལས་མར་ཐོན་སའི་ས་གོ་དེ་ར་ཉུང་སོང་པ་ཅིན་ལགས་ལགས། ཏེ་མི་ནུས་པ། ཏེ་ཐོན་སའི་ས་གོ་དེ་ནང་ར་ཨ་ཙི་ཅིག་ལེགས་ཤོམ་སྦེ་བཟོ་ཚུགས་པ་ཅིན་ཁོང་ལུ་ལེགས་ཤོམ་བྱུང་ཚུགས་པས། ད་ང་ཀི་ཏབ་ལྷབ་ནི་འདི་ནང་ལུ་སྤྲོ་བ་མང་སུ་ཅིག། དེ་ནང་དེ་ནི་ནང་ལས་ང་དབང་པོ་སྐྱོན་ཅན་གྱི་ཨ་ལུ་ཚུ་དང་གཅིག་ཁར་ད་ལོ་11་དེ་ཅིག་གི་ལཱ་འབད་དེ་ད་ཨ་ནི་ཚུ་ལུ་ཆ་རོགས་འབད་ནི་གི་སྤྲོ་བ་ག་ཅི་སྨོ་ཟེར་དེ་ཚུ་ལུ་དཀའ་ངལ་གནམ་མེད་ས་མེད་མ་འདྲཝ་མ་འདྲཝ་ཡོད། ཨ་ནི་བཟུམ་མའི་མི་སྡེ་ནང་དཀའ་ངལ་ཕམ་ལུ་དཀའ་ངལ་ཚུ་ཨ་ནི་ཚུ་ག་དེ་སྦེ་སེལ་ནི་སྨོ། ཁོང་ལུ་རྒྱུད་ལུ་ཁོང་ལུ་ལེགས་ཤོམ་ཅིག་ག་དེ་འགྱོ་ཚུགས་ག་སྨོ་ནི་ཨ་ནི་བཟུམ་མའི་གི་སྤྲོ་བ་ཡོད་ཟེར་ཞུ་ནི། ལགས་སོ། ཀི་ཏབ་བཟུམ་ཅིག་འབད་བ་ཅིན་ད་ཀི་ཏབ་དེ་ནང་ལུ་མར་གསུང་འབད་རུང་འདྲ་དེ་ནང་ལུ་མར་དོན་ཚན་དེ་མ་འདྲཝ་མ་འདྲཝ་འོང་མས་སྨོ་ལགས། ཨ་ནི་འབདཝ་ད་ལུ་ནཱ་གི་ཀི་ཏབ་མ་ཧིང་ཅིག་ཅིག་ལྷག་ལྷག་འོང་ལགས། ཨ་ནི་ནང་ལས་དགའ་ཤོས་ཅིག་དེ་ལས་རྩོམ་སྒྲིགཔ་བཟུམ་ཅིག་ར་འབད་རུང་དགའ་ཤོས་ཅིག་ཡོད་ག་ལགས་ཁྱོད་ར་གི། ད་ཨ་ནི་ཀི་ཏབ་དེ་ད་ཨ་ནི་རང་གི་ལོ་ཚད་དང་འཁྲིལ་ཀི་ཏབ་ལྷབ་འགྱོ་མས་པ། ད་གཞོནམ་འབདཝ་ད་ཐོ་རེ་མང་ཤོས་ཅིག་ཏེ་ད་ཕོ་དང་མོ་ཡི་གི་ཀི་ཏབ་དེ་ར་ལྷབ། འགྱོ་ག་ལགས་མ་འདྲཝ་མ་འདྲཝ་ད་ལོ་ཨ་ནེམ་ཅིག་ལྷོད་པའི་སྒང་ལས་ང་གིས་ནི་གི་ཕར་ལུ་ག་དེམ་ཅིག་ཆ་རོགས་འབད་ཚུགས་ག་སྨོ། ཕ་རྒན་མི་འདི་ལུ་ཞི་བདེ་ག་དེ་སྦེ་བྱུང་སོང་ག་སྨོ་ཟེར་མི་གི་ཨ་ནེམ་ཅིག་བྱུང་མས། ཏེ་ད་ལྟོ་ཀི་ཏབ་མང་ཤོས་སྤྲོ་བ་འདི་ང་ཨ་ནི་དབང་པོ་སྐྱོན་ཅན་གྱི་ཨོ་ཊི་ཛམ་སླབ་སྟེ་ཅིག་ཡོད་པ། ཨ་ནི་ད་ལྟོ་ང་བཅས་ཀྱི་རྒྱལ་ཁབ་ནང་ལུ་གནམ་མེད་ས་མེད་དཀའ་ངལ་ཡོད། སློབ་གྲྭ་ནང་འབད་རུང་ནི་ནང་ལུ་སློབ་གྲྭ་ནང་ལུ་ད་ལྟོ་ཨ་ལུ་42ཨོ་ཊི་ཛམ་སླབ་སྟེ་ནད་གཞི་ཨ་ནི་ཡོད་མི། ཨ་ནི་ཚུ་ལུ་ག་དེ་སྦེ་ཆ་རོགས་འབད་ན་སྨོ། ཨ་ནི་ཀི་ཏབ་ཧམ་ནི་གི་སྤྲོ་བ་ཡོད། ང་ཧའི་ཧབ་ཏོ་བྱུང་ཟེར་རང་གི་ཤེས་རྟོགས་ཕམ་ལུ་བསྟན་ཚུགས་པས། ཨ་ལུ་ལུ་བསྟན་ཚུགས་པས། ཁོང་ལུ་མི་ཚེ་ཆུང་ཀུ་ཅིག་ལེགས་ཤོམ་འགྱོ་ཚུགས་རུང་ཨ་ཙི་ཅིག་ལེགས་ཤོམ་འོང་ནུག། ང་ཨ་ནི་ལུ་ཨ་ཙི་ཅིག་ད་རེས་སྐབས་ཅིག་ཀི་ཏབ་ཨ་ནི་ལུ་ཤུགས་བཏོན་དོ་ཟེར་ཞུ་ནི། ལགས་ལགས། ད་ང་བཅས་ར་ཀི་ཏབ་ནང་ལུ་མ་འབད་རུང་ཏེ་ཁ་སྐད་བསླབ་བྱ་ལ་ལུ་ཅིག་པོ་ཨེ་ཊི་ལས་སླབ་དོ་བཟུམ་མས་ལགས། ཚིག་ཐུང་ཀུ་དོན་རྒྱས་ཏོག་ཏོ་སྦེ་དེ་གིས་མི་ལུ་ཕན་ཐོགས་ཚུགས། ང་བཅས་རའི་རྫོང་ཁ་ནང་བཟུམ་ཅིག་འབད་བ་ཅིན་དཔྱེ་གཏམ་ལོ་དེ་ལས་ལེགས་བཤད་ལོ་ཨ་ནི་བཟུམ་སྦེ་འདུག་པ་སྨོ་ལགས། ཨ་ནི་ཡོད་ག་ལགས་ནཱ་གི་དགའ་ཤོས་ཅིག། ཨ་ནི་ཚུ་ཏེ་ང་བཅས་ཀྱིས་དཔེ་འབད་བ་ཅིན་ནི་ལུ་སྦེ་ཚུར་ག་ཅི་སླབ་སྨོ་ཟེར་ནམ་ཅིག་ར་འབད་རུང་ང་བཅས་ཀྱི་ཡོན་ཏན་འདི་སྒྲིང་སྒྲིང་བཞག་ཚུགས་པ་ཅིན་རང་ལུ་ཡོན་ཏན་ཅིག་ཡོད་པ་ཅིན་ང་བཅས་ཀྱི་དཔྱེ་གཏམ་ནང་ལུ་ཡང་དཔེ་འབད་བ་ཅིན་དྲི་ཞིམ་མེ་ཏོག་ལྗང་རིང་ཡང་བུང་བ་སྤྲིན་གྱི་ཚོགས་བཞིན་བསྐོར་ཟེར་སླབ། ཨ་ནི་ལྗང་འདི་ར་ལེགས་ཤོམ་ཡོད་པ་ཅིན་ལྗང་འདི་རང་བཞིན་གྱིས་ཁོང་ཟེར་འདུག་པ། ཨ་ནི་བཟུམ་མའི་ཡོན་ཏན་ཅིག་ར་ལེགས་ཤོམ་ཡོད་པ་ཅིན་ག་ཅི་ཅིག་ཨིན་རུང་རང་ལུ་རོགས་ཆ་རོགས་འབད་དགོ་པའི་གི་ཨ་ནི་ཚུ་ག་གིས་རང་ལུ་ཆ་རོགས་འབད་ན་ཟེར་འོངམ་མས་པ། ད་ཨ་ནི་འབདཝ་ད་ལུ་ཨ་ནི་ཁག་ཆེ། ང་ཁྲེ་ཁྲེ་ར་ནི་ལུ་སྦེ་བཟོ་ནི་སླབ་ཨིན། ཨ་ནི་དྲི་ཞིམ་མེ་ཏོག་ལྗང་རིང་ཡང་བུང་བ་སྤྲིན་གྱི་ཚོགས་བཞིན་བསྐོར་ཟེར། ཨ་ནི་སེམས་ཁར་བཞག་སྨ་རེ་ཨ་ལུ་ཚུ། ད་ཨ་ནི་རང་གི་ཡོན་ཏན་འདི་ག་དེ་སྦེ་ཚུགས་ཚུགས་ཏེ་སྦྱང་ཞིནམ་ད་ལུ་རོགས་ལུ་བྱིན་པ་ཅིན་རོགས་ཀྱིས་དེ་ར་དགའ་སྨ་རེ་ཟེར་ཨ་ནི་སྦེ་ར་སླབ་དོ་ཟེར་ཞུ་ནི། ཚ་གྱང་བཞེས་ནི་ཡོད་ག་ལགས། ཏེ་སྐབས་ལ་ནཱ་ག་ཅི་གི་ཐད་ཁར་ལས་ར་འབད་དེ་འབད་ཟེར་ཞུ་རུང་ལཱ་གི་ཐད་ཁར་ལས་འབད་རུང་ད་བཟའ་ཚང་གི་ཐད་ཁར་ལས་འབད་རུང་ད་ཡོདཔ་ཅིག་ཧ་ལམ་བུ་གཞི་ལས་ཏེ་ཚ་ཡང་ཐོན་ཨ་ནི་བཟུམ་སྦེ་འབདཝ་ད་ལུ་གནས་སྟངས་དང་བསྟུན་ཏེ་གིས་སྦེ། ད་ཚ་གྱང་འདི་ར་ང་རའི་གི་མི་ཚེ་ང་རའི་གི་ནང་ཚ་གྱང་འདི་ར་ད་ཨ་ལུ་ཚུ་ག་ཡི་སྦོམ་ཡར་སོ་ཡི། ད་ཁོང་ཆ་མཉམ་ཐོབ་ཐོབ། ཏེ་ང་བཅས་སླབ་པས་ད་ཁོང་ག་ཡི་མི་ལུས་རིན་པོ་ཆེ་ལེགས་ཤོམ་སྦེ་ཐོབ་ཅི། རོགས་ཨིང་ལིཤ་ནང་འབད་བ་ཅིན་རོགས་ཕྱི་གླིང་པའི་ནང་འབད་བ་ཅིན། They have become a good human being སླབ་མས་པ། ད་ཨ་ནི་ལེགས་ཤོམ་སྦེ་བསམ་པའི་ལུ་ཚ་གྱང་གནམ་མེད་ས་མེད་ག་ནི་མེད། ད་ང་ལུ་ཨ་ནི་སྤྱིར་བཏང་ང་བཅས་རའི་གི་གཞུང་དོན་གྱི་ང་བཅས་ཀྱི་པོརོ་ཕེ་ཤ་ནཱལ་གྱི་ཚ་གྱང་ག་ཅི་ཡོད་ཟེར་བ་ཅིན་ད་དབང་པོ་སྐྱོན་ཅན་གྱི་ཨ་ལུ་ལེ་ཤ་ཅིག་ཡོད། ཨ་ནི་ཚུ་ག་ཏེ་ཕར་འགྱོ་འོང་སྨོ། ཁོང་ལུ་ཆ་རོགས་ཅིག་ག་གིས་འབད་འོང་སྨོ། ཁོང་ལུ་སློབ་གྲྭ་ནང་ལས་ཐོན་སྒོ་ལས་ཁོང་འགྱོ་སའི་ས་གོ་ཅིག་ག་ཏེ་ཡོད་ག་སྨོ། ད་ཨ་ནི་ཚུ་ཕམ་ཚུ་གིས་ང་ལུ་ག་ཏེ་སླབ་སྨོ་ཟེར་བ་ཅིན་ང་གིས་ཁྲེ་ཁྲེ་ར་ཨ་ནི་དབང་པོ་སྐྱོན་ཅན་གྱི་ཕམ་དང་གཅིག་ཁར་ལུ་ཏེ་ཞལ་འཛོམས་རེ་ཚོགས་འབདཝ་ད་ལུ་ད་ང་གིས་ཆ་རོགས་འབད་ཚུགསཔ་ག་ཅི་འདུག། ནི་སློབ་གྲྭ་གིས་ཁྱོད་ལུ་ཆ་རོགས་འབད་ཚུགསཔ་ག་ཅི་འདུག། ང་གིས་ཁྱོད་ལུ་ཆ་རོགས་འབད་ཚུགསཔ་ག་ཅི་འདུག་ཟེར་བ་ཅིན་ཏེ་ཕམ་ཚུ་གིས་སླབ་པས། ད་གཞན་གནམ་མེད་ས་མེད་རེ་བ་རེ་ཅིག་ག་ནི་མེད། ད་མ་གཞི་ལས་ཁོང་ར་ཕམ་ནི་དང་མེདཔ་ད་ལུ་ནི་ང་བཅས་ཨ་ལུ་ཚུ་རོགས་ཀྱི་རྒྱབ་རི་བཞུགས་ས་མ་དགོཔ་ཅིག་ཟེར་མི་གི་ཨ་ནི་བཟུམ་མའི་གི་རེ་བ་རེ་ཅིག་འདུག། ད་ང་ཚུ་ག་དེ་སྦེ་སྐོང་ཚུགས་ག་སྨོ། ཁོང་ལུ་ལྟོ་ག་དེ་སྦེ་ཐོབ་བཟོ་ཚུགས་ག་སྨོ་ཟེར་མི་ཚ་གྱང་ཅིག་ཡོད་ཟེར་ཞུ་ནི། ལགས་ལགས། ད་ད་རིས་ང་རའི་གི་ལས་རིམ་འདི་ནང་ལུ་དྲི་བ་ཟེར་མེན་ལགས། ད་ནཱ་ལུ་གོ་སྐབས་ཅིག་སྦེ་ཕུལ་དགོ་པས་ལགས། ད་ཅི་ཞུ་དོ་བཟུམ་སྦེ་ག་ཅི་གི་ཐད་ཁར་ལུ་འབད་རུང་ཉམས་མྱོང་དེ་ལེ་ཤ་ཅིག་ར་འདུག་ལགས་ནཱ་གི། དེ་མ་ཚད་དེ་ཕྱག་ལཱ་གནང་འབདཝ་ད་ལུ་དེ་ནང་ལུ་དྲག་པའི་ནང་ལས་དྲག་ཤོས་ཅིག་སྦེ་ར་ག་ར་གིས་ངོས་འཛིན་དེ་སྦེ་ཡོད། དེ་ལས་ད་གཙུག་སྡེ་འདི་བཟུམ་ཅིག་འབད་བ་ཅིན་ཤེས་རིག་གི་ནང་ལུ་ཨིན་པས་སྨོ་ལགས། ད་ཤེས་རིག་གི་ནང་ལུ་ཟེར་བའི་སྒང་ལས་ན་གཞོན་ཨིན་པས་ལགས། ན་གཞོན་འདི་ཚུ་ཏེ་ང་བཅས་ར་མ་འོངས་རྒྱལ་ཁབ་ཀྱི་ནོར་བུ་ཨིན་ཟེར། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བཟུམ་ཅིག་ར་འབད་རུང་ཁོང་ཆ་ཁྱབ་ཏེ་སྒྲིང་སྒྲི་སྦེ་བཟོ་དགོཔ་འདི་ཨིན་པས་ལགས། ཨ་ནི་འབདཝ་ད་ལུ་ཁོང་ན་གཞོན་འདི་ཚུ་ལུ་ད་ནཱ་གི་ཁ་ཐུག་ལས་བསླབ་བྱ་རེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་ཅི་མ་པ་ལུ་གསུངས་ཏེ་ལགས། ཡོན་ཏན་འདི་ར་ཁོ་པ་ཚུ་ཟེར་མི་འདི་ཨིན་ཟེར། དེ་བ་ལྷག་སྟེ་གིས་སྦེ་གནས་སྟངས་དང་བསྟུན་ཏེ་སྦེ་གི་བསླབ་བྱ་རེ་ཡོདཔ་འདྲཝ་ཅིག་འབད་བ་ཅིན་མཇུག་ར་ཨ་ནི་ཅིག། ཏེ་ད་ན་གཞོན་ག་ར་ཏེ་གསན་སྡོད་མི་འོང་དགོ་མི་ཤེས། ཏེ་ད་ཕམ་གསན་སྡོད་མི་འོང་། ཁག་ཆེ་ཤོས་འདི་ང་བཅས་ཀྱི་སློབ་གྲྭ་ནང་འཛུལཝ་ད་ལུ་ང་བཅས་ཀྱི་འཛམ་གླིང་ནང་ལུ་སྐྱེས་ཞིནམ་ལུ་ང་འཛམ་གླིང་ནང་ག་ཅི་སྦེ་འོང་ཡི་ག་སྨོ། ང་སློབ་གྲྭ་ནང་ལུ་ག་ཅི་སྦེ་འགྱོ་དོ་ག་སྨོ་ཟེར་མི་ཨ་ནི་དམིགས་ཡུལ་ལས་དང་པ་ར་ཨ་ནི་ཁག་ཆེ་ཟེར་ཞུ་ནི། ཨ་ནི་ཤེས་དགོཔ་འདི། ཨ་ནི་ཤེས་ཞིནམ་ལུ་ད་ལྟོ་ང་སློབ་གྲྭ་ནང་ལོ་དྲུག་སྦེ་པི་པི་ནང་འཛུལ་མི་ང་ལོ་30གི་རྒྱབ་ཁ་ལས་ག་ཏེ་སྡོད་འོང་ག་སྨོ་ཟེར་མི་ཨ་ནི་ད་ལྟོ་ལས་ར་ཚ་གྱང་འབག་སྟེ་ཡོན་ཏན་ཚུ་སྦྱང་དགོཔ་འདི་གནམ་མེད་ས་མེད་ཁག་ཆེ། ནཱ་ལས་ཕར་ཏེ་དཔེ་ཆ་ལྟ་བའི་གི་ཏེ་དུས་སྐབས་ནང་ལས་ཕར་པོརོ་སེསི་ལུ་མ་དཀའ་ངལ་ག་བཟུམ་མའི་ཐོན། ག་བཟུམ་མའི་དཀའ་ངལ་ཐོན། དཀའ་ངལ་འདི་དཀའ་ངལ་ཟེར་མེན་པར་དཀའ་ངལ་འདི་གདོང་ལེན་འབད། ཏེ་ང་ལུ་ཉམས་མྱོང་ཨིན། ཏེ་ང་ལུ་ཡོན་ཏན་ཨིན། ངེ་གི་དཀའ་ངལ་འདི་གིས་ང་ལུ་ཡོན་ཏན་ཐེབས་ཅིག་བྱིན་ནུག། ཏེ་བཀོ་བཞག་མ་བཏང་པར་རང་གི་དམིགས་གཏད་ཅིག་ཡོད་པ། དམིགས་གཏད་འདི་བསྐྱེད་ཞིནམ་ལུ་ཏེ་ཚེ་འདི་ད་སྐྱེལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཨེལ་ཇི་སློབ་གྲྭ་ནང་ལུ་ཏེ་ང་བཅས་ཀྱི་ཉམས་མྱོང་དང་འཁྲིལ་ཏེ་ཨེལ་ཇི་ལེབ་གནམ་མེད་ས་མེད་མཁས་དྲགས་ཡོད། ང་བཅས་ཀྱིས་ཏེ་རོགས་ལེབ་ཀྱི་ཐུགས་བསམ་ཏེ་ང་བཅས་ནང་ཐུགས་འགྱོ། ཨེལ་ཇི་གི་ཏེ་ལེབ་གནམ་མེད་ས་མེད་མཁས་ཆུང་མེད་རུང་རིག་རྩལ་ལེགས་ཤོམ་ཡོད་པ། ག་ཅི་འབད་རུང་ཡང་ཕུཊ་བོལ་ནང་ལེགས་ཤོམ། ཨེལ་ཇི་ཡང་ཞབས་ཁྲ་ནང་ལེགས་ཤོམ། ཡང་ཨ་ནི་དཔེ་འབད་བ་ཅིན་མོག་མོག་བཟོ་ནི་ཅིག་ནང་ལུ་མཁས་ཆུང་། ཨེལ་ཇི་ཞབས་ཁྲ་འཐེན་ནི་ཅིག་ནང་མཁས་ཆུང་། ཨ་ནི་ཁྱད་ཆོས་དེ་ངོས་འཛིན་འབད་ཞིནམ་ད་ལུ་དཔེ་ཆ་དེ་ལྟ་ཨ་ནི་ངོས་འཛིན་འབད་ཞིནམ་ད་ལུ་མི་ཚེ་ཨ་ནཱ་སྐྱེལ་དགོཔ་དེ་ཁག་ཆེ། ཨིན་ཅི་མིན་ཅི་དཔེ་ཆ་གིས་ར་ཐུགས་བདའ་དགོཔ་ཚུ་མིན་ནུག། ཏེ་དཔེ་ཆ་དེ་ཁག་ཆེ། ཏེ་རང་གི་ག་དེམ་ཅིག་རང་ལུ་ཁྱད་ཆོས་ཀླདཔ་གི་ག་དེམ་ཅིག་ལཱ་འབདཝ་ཨིན་ན་མནོ། རང་གི་ཀླདཔ་གི་ཁྱད་ཆོས་ག་དེམ་ཅིག་བལྟ་ཞིནམ་ད་ཨ་ནི་ཚུ་ནང་ལས་བཅའ་མར་གཏོགས་ཞིནམ་ད་མི་ཚེ་འདི་ལེགས་ཤོམ་སྐྱེལ་དགོཔ་དེ་ཁག་ཆེ་ཟེར་ཞུ་ནི་ལགས། ལགས་ལགས་ལགས། ལགས་གནམ་མེད་ས་མེད་བཀའ་དྲིན་ཆེ། གྲོས་རིམ་སློབ་གྲྭ་བར་མ་གི་ད་སློབ་དཔོན་དབུ་འཛིན་སློབ་དཔོན་ཉིན་ཐོ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ནཱ་ཡོདཔ་ཅིག་ཧ་ལམ་མི་སྟོང་ཕྲག་ལྷགཔ་ཅིག་གིས་དབུ་ཁྲིད་འབདཝ་ད་ལུ་ཕྱག་ལཱ་ག་དྲག་འོང་། ཨིན་དེ་ར་འབད་རུང་ང་ར་གིས་ཞུ་བཞིན་དུ་ཏེ་ལས་རིམ་འདི་ནང་ལུ་གྲལ་ཁར་གཏོགས་གནང་མི་འདི་ལུ་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ར་འབད་རུང་སློབ་དཔོན་ག་ཅི་གི་ཐད་ཁར་ལས་འབད་རུང་མ་བཏུབ་བཏུབ་སྦེ་གཞན་གྱི་ཁ་བཏོན་ཏེ་འབད་རུང་བཏུབ། ད་ཅི་ང་ར་གིས་ནཱ་དྲི་བ་ཞུ་འབདཝ་ད་བུ་གཞི་བུམོ་བཟུམ་ཅིག་ར་འབད་རུང་ཏེ་རོགས་ཁོང་ག་ར་ཁོང་རའི་རྐངམ་ཁོང་ར་ལུ་སྡོད་ཚུགས་ལགས། དེ་ལས་ཏེ་ད་ཚོགས་ཚབ་ཅིག་འདི་ཚུ་བཟུམ་ཅིག་ར་འབད་རུང་ངལ་རངས་ཏོག་ཏོ་སྦེ་ཕོ་རྒྱག་དོ་ཟེར། ནཱ་ལས་ཕར་གྱི་མི་ཚེ་འདི་བཟུམ་ཅིག་ར་འབད་རུང་ནཝ་ཚཝ་དཀོན་ལགས། དེ་ལས་སྐུ་ཚེ་རིངམོ་སྦེ་བཞུགས་བཅུག་ཟེར་བའི་གི་སྨོན་ལམ་ཡོད་ལགས། བཀའ་དྲིན་ཆེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ་ལགས། ས་གནས་ཁག་ལས་ཕར་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ཀྱིས་ཏེ་ཕྱི་རུའི་ཆུ་ཚོད་7དང་སྐར་མ་30སྐུ་མགྲོན་གྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཐིམ་ཕུག་ཁྲོམ་སྡེ་འོག་གི་ལྕང་སྒང་ཁ་གྲོས་རིམ་སློབ་གྲྭ་བར་མའི་དབུ་འཛིན་ཉིན་ཐོ་དང་གཅིག་ཁར་ཁོ་རའི་གི་མི་ཚེ་དང་ཉམས་མྱོང་ཏེ་ལཱ་དང་འབྲེལ་བའི་གི་སྐོར་ལས་དྲི་ལན་གྱི་ལས་རིམ་ཅིག་བཟོ་སྟེ་མི་འདི་དེམ་ཅིག་སྦེ་ཐུགས་སྤྲོ་བའི་སྒོ་ལས་གསན་ཚར་ཡི། ཏེ་དེ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུའི་ཆུ་ཚོད་7དང་སྐར་མ་56ལྷག་ཙམ་ཅིག་ལང་སྟེ་གི་སྦེ་འདུག། ཏེ་དུས་ཡུན་དུམ་གྲ་ཅིག་གི་རྒྱབ་ལས་ཆུ་ཚོད་8ཀྱི་གནས་ཚུལ་ཚུ་གསན་ཚུགས། ཏེ་ད་དེ་མ་རིམ་ཚུན་ཚོད་ཀྱི་ནང་འཁོད་ལུ་ཀ་ཁ་ག་ང་གོ་རིམ་མ་འཆོལ་རུང་ཆོས་ལུ་དགའ་བའི་བརྩེ་དུང་སྐྱེད་ཐངས་ཤེས་ཟེར་བའི་གི་གླུ་གཞས་འདི་ཕུལ་དོ། སྐད་འཐེན་མི་འདི་འབད་བ་ཅིན་བསོད་ནམས་དབང་འདུས་དང་ཆ་རོགས་ཨིན་པས། ཐུགས་སྤྲོ་བའི་སྒོ་ལས་གསན་གནང་ཟེར་ཞུ་དོ་ལགས། ཀ་ཁ་ག་ང་གོ་རིམ་མ་འཆོལ་རུང་ཆོས་ལུ་དགའ་བའི་བརྩེ་དུང་སྐྱེད་ཐངས་ཤེས། བཀའ་འགྱུར་བསྟན་འགྱུར་དོན་དག་མ་ཤེས་རུང་ཆོས་ལུགས་དམ་ཚིག་དོན་དག་ང་གིས་ཤེས། བར་དོ་ཁ་མ་ཉན་ཡིད་འོང་མ་ལ་སེམས་མཐུན་ས་བར་ཆད་ལས་ཀྱིས་འབྱུང་། ངེའི་བློ་སེམས་ཡང་ཆོས་ལུ་གཏད་དེ་ཡོད། ངེའི་ཡིད་ཆེས་ཡང་ཆོས་ལུ་བསྐྱེད་དོ་སྨོ། བརྩེ་བ་ལ་བང་རིམ་བཟུམ་སྦེ་བརྩེགས་ཏེ་ཡོདཔ་ཨིན། དམ་ཚིག་ལ་གཡུ་འབྲུག་བཟུམ་སྦེ་ལྟེམ་སྟེ་ཡོདཔ་ཨིན། སྡོད་ས་སོ་སོ་འབད་རུང་ཡུལ་ཁམས་སེམས་ཀྱི་སྒོ་མེད། མེད་ས་སོ་སོ་འབད་རུང་གཉིད་ལམ་གཅིག་ཁར་མཐོང་མས། ཀ་ཁ་ག་ང་གོ་རིམ་མ་འཆོལ་རུང་ཆོས་ལུ་དགའ་བའི་བརྩེ་དུང་སྐྱེད་ཐངས་ཤེས། སེམས་རྒྱུད་དེ་ཆགས་པའི་ཡ་མ་སོང་ལ། རྐྱེན་ངན་པའི་དབང་ལུ་ཚུད་འོང་དགོ་ལ། ངེའི་བག་ཆགས་ཡང་ཆོས་ལུ་ཆགས་ཏེ་ཡོད། ངེའི་ཞེན་ཆགས་ཡང་ཆོས་ལུ་འཁོར་དོ་སྨོ། དམ་བཅའ་ལ་རྡོ་རྗེ་རྒྱ་གྲམ་བཟུམ་སྦེ་ཡོདཔ་ཨིན། ཡི་དམ་ལ་སྦྲང་རྩི་བཟུམ་སྦེ་བསགས་ཏེ་ཡོདཔ་ཨིན། དུས་ཡུན་སོ་སོ་འབད་རུང་ན་ཟུག་གཅིག་ཁར་མྱོང་མས། མི་མགོ་སོ་སོ་འབད་རུང་འཆམ་ས་གཅིག་ཁར་སྐྱེལ་ནུག། ཀ་ཁ་ག་ང་གོ་རིམ་མ་འཆོལ་རུང་ཆོས་ལུ་དགའ་བའི་བརྩེ་དུང་སྐྱེད་ཐངས་ཤེས། བཀའ་འགྱུར་བསྟན་འགྱུར་དོན་དག་མ་ཤེས། ཕོ་ཅོ་ཅིག་ཕོ་ཅོ་ཅིག་ཕོ་རོག་འབག་གེ་ཅིག་ལས་ཨིན། ཡ་ཡ་ཝའི་ཀ་རི་དགོ་པས་ཀ་རི། ང་བཅས་སྦོམ་འགྱོཝ་ད་རྐང་རྩེད་རྩེད་ནི། ཨོ་ལིམ་པིག་ནང་ལས་གསེར་གྱི་རྟགས་མ་འབག་ནི་ཨིན། རྐང་རྩེད་ཕུཊ་བོལ། ལག་རིག་བཱསི་ཀེཊ་བོལ། ལག་རྩེད་བོ་ལི་བོལ། ཁུ་རུ། མདའ། ཏེ་གོར། སོག་གསུམ། སྤྱི་སྡོམ། བེསི་བོལ། རྡོ་རྩེད། ན་གཞོན་ཚུ་རྩེད་རིགས་ཀྱི་ཐོག་ལས་རིག་རྩལ་གོང་འཕེལ་གཏང་གེ། ལགས་སོ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུའི་ཆུ་ཚོད་8འདི་ལྷགཔ་ཚེ་རིང་ལྔ་གིས་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་གཙོས་པའི་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་ཁ་ཐུག་གསོལ་ཐབ་བྱོན་གནང་ཡི། འབྲུག་ལས་ཕྱི་རྒྱལ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ར་ཡར་སེང་འགྱོ་སྟེ་ཡོདཔ་ཨིན་པས། རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་བཏང་མི་ལེ་ཤ་ཐོན་དོ་ཡོད་མི་དང་བསྟུན་གཞུང་གིས་རྒྱལ་ཁབ་ཀྱི་ས་གནས་ཐེམ་ཐད་ཀ་ལས་ཕར་འཕྲུལ་ཐོག་བསྐྱར་གསོ་འབད་ས་ཚུ་མང་སུ་སྦེ་བཙུགས་ནི་ལཱ་ཁག་ཡོདཔ་སྦེ་གསལ་བསྒྲགས་འབད་ཡི། ད་གནས་ཚུལ་ཁ་གསལ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་གཙོས་པའི་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་ཁ་ཐུག་གསོལ་ཐབ་བྱོན་གནང་ཡི། དེ་ཁར་གཞུང་ལམ་བདའ་སྟེ་དད་ཅན་གྱི་མི་སྟོང་ཕྲག་ལས་བཅད་མི་ཚུ་གིས་བྱིན་ཅན་གྱི་ནང་རྟེན་ཚུ་ལས་ཕྱག་དབང་ཚུ་ཞུ་ནུག། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་ད་རེས་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་ནངས་པ་རང་ཟླ་4པའི་ཚེས་1ལུ་བཀྲ་ཤིས་ཆོས་རྫོང་ནང་ཕེབས་གནང་ནི་ཨིན་པས། ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་ཏེ་རང་ཟླ་10པའི་ཚེས་1ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་བྱོན་ནི་ཨིན་པས། ཏེ་རྒྱལ་ཁབ་ནང་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་གྱིས་གཞི་བཙུགས་མཛད་གནང་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་འགན་ལེན་ཤོག་འཛིན་ཚུ་ཉོ་ནི་གི་དུས་ཚོད་འདི་ཉིནམ་བཞི་ལས་བརྒལ་མེདཔ་ཨིན་པས། ཏེ་ད་ལྟོ་ཚུན་ཚོད་འགན་ལེན་ཤོག་འཛིན་ཉོ་མི་མང་སུ་མང་སུ་ཐོན་དོ་ཡོདཔ་ད་ཏེ་ད་རེས་ཕྱི་རུ་ཚུན་ཚོད་ཆུ་ཚོད་5ཚུན་ཚོད་ར་མི་སྟོང་ཕྲག་13མ་ལངམ་ཅིག་གིས་འགན་ལེན་ཤོག་འཛིན་འབུམ་11་18,000ལྷགཔ་ཅིག་ཉོ་ནུག། ཏེ་དེ་ཚུ་ལས་དངུལ་ཀྲམ་ཐེར་འབུམ་1་ས་ཡ་120མ་ལངམ་ཅིག་ཐོབ་ཡོདཔ་ཨིན་པས། ཏེ་འགན་ལེན་ཤོག་འཛིན་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་2ལས་བཙོང་ནི་འགོ་བཙུགས་ཏེ་འདུག། ཏེ་འགན་ལེན་ཤོག་འཛིན་འདི་ནང་མ་རྩ་བཙུགས་མི་ཚུ་གིས་ལོ་ལྟར་བཞིན་དུ་ར་ཁྲལ་མ་ཕོག་པའི་སྐྱེད་བརྒྱ་ཆ་10རེ་ཐོབ་ནི་ཨིན་པས། ཏེ་ཤོག་འཛིན་འདི་ཚུ་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་དེ་ལས་འབྲུག་རྒྱལ་ཉེན་སྲུང་ལས་འཛིན་དེ་ལས་འབྲུག་གོང་འཕེལ་དངུལ་ཁང་དེ་བཟུམ་སྦེ་ར་ཌི་ཀེ་དངུལ་ཁང་ཚུ་ནང་ལས་ཉོ་ཚུགས་ནི་ཨིནམ་མ་ཚད་རྒྱལ་གཞུང་འགན་ལེན་མདོ་སྡེ་བརྗེ་སོར་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཡང་ཐོབ་ནི་ཨིན་པས། འབྲུག་ལས་ཕྱི་རྒྱལ་ཁབ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་པས། ཏེ་འཛམ་གླིང་དངུལ་ཁང་གིས་འབྲུག་གི་ཡར་རྒྱས་སྙན་ཞུ་དང་འཁྲིལ་བ་ཅིན་གནས་སྤོ་འགྱོ་མི་འདི་སྤྱི་ལོ་2021ལས་25གི་བར་ན་ལོག་ལྟབ་ཀྱིས་ཡར་སེང་སོང་ཡོདཔ་སྦེ་བཀོད་དེ་འདུག། ཏེ་དེ་གི་ནང་ལས་མང་ཤོས་ར་ན་གཞོན་དང་ཞི་གཡོགཔ་ཚུ་འགྱོ་ཡོདཔ་ཨིན་པས། ཏེ་གནད་དོན་འདི་ལས་བརྟེན་མི་མང་ལུ་ཞབས་ཏོག་བྱིན་ནི་ནང་ལུ་ཐོ་ཕོག་སྟེ་ཡོདཔ་ཨིན་པས། ཏེ་སྙན་ཞུ་ནང་ལུ་གནད་དོན་ག་ཅི་ལས་བརྟེན་ཨིན་ན་དང་དེ་གི་གདོང་ལེན་དེ་ལས་ཉེན་ཁ་ཚུ་ཡོད་མི་དང་བསྟུན་དེ་ཚུ་གདོང་ལེན་འབད་ནི་གི་དོན་ལུ་ཐབས་ལམ་ཚུ་ཡང་རྒྱབ་སྣོན་འབདཝ་ཨིན་པས། ཏེ་དེ་གི་སྐོར་ལས་ཕུརབ་རྡོ་རྗེ་གིས་སྙན་ཞུ་འབད་མི་ནང་། སྙན་ཞུ་དང་འཁྲིལཝ་ད་འབྲུག་མི་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་འགྱོ་མི་འདི་སྤྱི་ལོ་2015ལས་ཡར་སེང་འགྱོ་ནི་འགོ་བཙུགས་ཡོདཔ་ད་སྤྱི་ལོ་2021ལུ་སྟོང་ཕྲག་12ལྷགཔ་ཅིག་འབད་ས་ལས་སྤྱི་ལོ་2024ལུ་སྟོང་ཕྲག་25ལྷགཔ་ཅིག་ལུ་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་ནད་ཡམས་མ་ཐོན་པའི་ཧེ་མ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་ཟླ་རིམ་བཞིན་དུ་འབྲུག་མི་ཕྱི་རྒྱལ་ལུ་འགྱོ་མི་500དེ་ཅིག་འབད་ས་ལས་སྤྱི་ལོ་2023འགོ་བཙུགས་ཁམས་ཅིག་ལུ་སྟོང་ཕྲག་ལྔ་ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་ཨིན་མས། དེ་ཚུ་གི་གྲས་ལས་མང་ཤོས་ར་འབྲུག་པའི་ན་གཞོན་དང་ཤེས་ཡོན་ཡོད་མི་ཨིནམ་ད་བརྒྱ་ཆ་ལས་53ལྷགཔ་ཅིག་མཐོ་རིམ་ཤེས་ཚད་ཡོད་མི་དང་བརྒྱ་ཆ་ལས་49ཞི་གཡོགཔ་ཚུ་ཨིནམ་སྦེ་བཀོད་ནུག། ཏེ་ཤེས་རིག་ལས་སྡེ་ལས་ཕྱི་རྒྱལ་ལུ་འགྱོ་མི་བརྒྱ་ཆ་25ཡོདཔ་ད་ན་ཧིང་དགོངས་ཞུ་འབད་མི་ཚུ་གི་གྲས་ལས་བརྒྱ་ཆ་70མ་ལངམ་ཅིག་ཤེས་རིག་དང་གསོ་བའི་ལས་སྡེ་ནང་ལས་ཡོདཔ་སྦེ་ཨིན་མས། དེ་གིས་སྦེ་འཛམ་གླིང་དངུལ་ཁང་གིས་ཤེས་རིག་དང་གསོ་བའི་ལས་སྡེ་ལས་རིག་རྩལ་དང་ཉམས་མྱོང་ཡོད་མི་མང་ཤོས་ཅིག་ར་ཕྱི་རྒྱལ་ལུ་འགྱོ་མི་དེ་གིས་འབྲུག་ལུ་མི་མང་ཞབས་ཏོག་བྱིན་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་དེ་སྦེ་ཕྱི་རྒྱལ་ལུ་འགྱོ་མི་གནད་དོན་གཙོ་བོ་ཅིག་སྒེར་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཚད་ཅིག་ལས་མེད་མི་དང་མི་མང་ལས་སྡེ་ཚུ་ནང་ལཱ་གཡོག་གི་གནས་སྟངས་སྐྱོ་དྲགས་སྦེ་ཡོད་མི་དང་འོང་འབབ་མེད་མི་དེ་བཟུམ་སྦེ་ཤེས་ཡོན་ཡར་དྲག་བཏང་ནི་གི་གོ་སྐབས་མེད་ནི་དེ་གིས་ཨིནམ་སྦེ་བཀོད་ནུག། ཨིན་རུང་ཕྱི་རྒྱལ་ལུ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་ཁར་ཤེས་ཡོན་གྱི་གོ་སྐབས་དང་ཨོསི་ཊྲེ་ལི་ཡ་བཟུམ་གྱི་རྒྱལ་ཁབ་ཚུ་ནང་ལུ་སྤྱོད་ཐམ་གྱི་སྲིད་བྱུས་འདི་སྟབས་བདེ་ཏོག་ཏོ་སྦེ་ཡོད་མི་ལུ་བརྟེན་འབྲུག་མི་ཚུ་ཕྱི་རྒྱལ་ལུ་གནས་སྤོ་འགྱོཝ་མས་ཟེར་ཨིན་མས། ཏེ་འཛམ་གླིང་དངུལ་ཁང་གིས་འབད་བ་ཅིན་འབྲུག་ལུ་སྒེར་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཚུ་ལེགས་ཤོམ་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། ད་རུང་སྙན་ཞུ་ནང་ལཱ་འབད་སའི་ས་གོ་ནང་གནས་སྟངས་ལེགས་ཤོམ་སྦེ་བཟོ་དགོ་པའི་ཁར་ཞི་གཡོགཔ་དཔེ་འབད་བ་ཅིན་གསོ་བ་དང་ཤེས་རིག་གི་ལས་སྡེ་ཚུ་ནང་འཐུས་ཀྱི་ཐོབ་ལམ་ཡར་སེང་འབད་ནི་དང་གཞི་རྟེན་མཐུན་རྐྱེན་ཡར་དྲག་བཏང་ནི་དེ་ལས་རིག་རྩལ་གྱི་སྦྱོང་བརྡར་ཚུ་ཡང་བྱིན་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ཤེས་ཡོན་འཕྲོ་མཐུད་ལྷབ་ནི་གི་གདམ་ཁ་ཚུ་ཡང་བྱིན་དགོཔ་འདུག་ཟེར་བཀོད་ནུག། ཏེ་སྙན་ཞུ་གསར་བཏོན་འབད་ས་ལུ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་འབྲུག་ལུ་ལཱ་འབད་སའི་ས་ཁོངས་སྟབས་བདེ་ཏོག་ཏོ་དང་དངུལ་ཕོགས་ཀྱི་ཐོབ་ལམ་ཚུ་ཡར་དྲག་འབད་དགོཔ་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྦེ་སྐོབ་ཚེ་མཇུག་ཟེར་བའི་གློག་བརྙན་གྱི་དུས་སྟོན་ལས་རིམ་ནང་སྤ་རོ་ཨེཕ་སི་A Shared Dream དང་དོན་ཟེར་མི་གློག་བརྙན་གཉིས་ཀྱིས་རྒྱལ་ཁ་ཐོབ་ནུག། ཏེ་གློག་བརྙན་འགྲན་བསྡུར་ལས་རིམ་འདི་ནང་སྲུང་དང་མངོན་གསལ་གློག་བརྙན་བསྡོམས་16གིས་དོ་འགྲན་འབད་ཡོདཔ་ཨིན་པས། ཏེ་ཉིནམ་བཞི་གི་ལས་རིམ་འདི་ཁ་ཙ་གསོལ་རས་ཚུ་བྱིན་ཏེ་མཇུག་བསྡུ་ཡོདཔ་ད་དེ་ཁར་གློག་བརྙན་བཟོ་སྐྲུན་པ་དང་གཞུང་གི་འགོ་དཔོན་དེ་ལས་འཁྲབ་རྩེདཔ་དང་གློག་བརྙན་ནང་སྤྲོ་བ་ཡོད་མི་ཚུ་གིས་གྲལ་ཁར་གཏོགས་ཏེ་འདུག། ཏེ་རང་སོའི་རིག་པ་གཡོག་བཀོལ་ཏེ་སྲུང་བརྩམས་ཞིནམ་ལས་གློག་བརྙན་བཟོ་སྐྲུན་འབད་མི་གི་དབྱེ་ཁག་ནང་ལྷ་དབང་བློ་གྲོས་ཀྱིས་བཟོ་སྐྲུན་འབད་ཡོད་མི་དོན་ཟེར་མི་འདི་གིས་གོལ་ཌེན་ཁ་དར་ཟེར་ཨང་དང་པ་ཐོབ་སྟེ་འདུག། ཏེ་གློག་བརྙན་འདི་རང་སོའི་མི་ཚེ་ནང་འདྲོག་བྱེལ་དང་འཚེར་སྣང་སྐྱེས་ཏེ་ལཱ་འབད་མ་ནུམ་པར་སྡོད་མི་ཚུ་གི་སྐོར་ལས་སྦེ་བཟོ་ཡོདཔ་ཨིན་པས། ཏེ་དེ་ལས་མངོན་གསལ་གློག་བརྙན་གྱི་དབྱེ་ཁག་ནང་སུ་རཇ་བྷ་ཊ་རའི་གིས་བཟོ་ཡོད་མི་སྤ་རོ་ཨེཕ་སི A Shared Dream ཟེར་མི་འདི་གིས་ཨང་དང་པ་ཐོབ་སྟེ་འདུག། ཏེ་མངོན་གསལ་གློག་བརྙན་འདི་སྤ་རོ་ཨེཕ་སི་འདི་འབྲུག་ལུ་རྐང་རྩེད་ཀྱི་སྡེ་ཚན་དྲག་ཤོས་ཅིག་སྦེ་འགྱོ་ཚུགས་མི་འདི་ལཱ་བརྩོན་ཤུགས་བསྐྱེད་དེ་འབད་བའི་འབྲས་བུ་ཨིན་པའི་སྐོར་ལས་བཟོ་ཡོདཔ་ཨིན་པས། ཏེ་འགྲན་བསྡུར་འདི་ནང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་བདུན་ཡོད་ས་ལས་བསྟན་འཛིན་ཚེ་དབྱངས་ཀྱིས་བཟོ་ཡོད་མི་ཊེན་སི་པེ་རེན་སི་ཟེར་ཕོ་མོའི་དབྱེ་བ་གི་སྐོར་ལས་སྟོན་མི་མངོན་གསལ་གློག་བརྙན་འདི་གིས་ཨང་གཉིས་པ་ཐོབ་སྟེ་འདུག། ཏེ་རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་21000ལས་50གི་བར་ན་བྱིན་ཡོདཔ་ཨིན་པས། ཏེ་དུས་ཅི་སྦེ་སྐོབ་ཚེས་10གི་ལས་རིམ་ནང་གྲལ་ཁར་གཏོགས་མི་མང་ཤོས་ཅིག་ར་ན་གཞོན་ཚུ་འབདཝ་ལས་ཤུལ་ལས་དེ་བ་ལྷག་སྦེ་གློག་བརྙན་བཟོ་སྐྲུན་འབད་དེ་རྒྱལ་ཁབ་ནང་གློག་བརྙན་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་པས། བསམ་རྩེ་འོད་གསལ་རྩེ་དང་བསམ་གྲུབ་ལྗོངས་མཁར་བསམ་ར་ལུ་གནམ་གྲུ་ཐང་རྐྱབ་ནི་གི་དོན་ལས་མགྱོགས་པ་ར་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་སེ་ཏོའི་ཁེ་ཕན་གྱི་དབྱེ་ཞིབ་ཅིག་འགོ་འདྲེན་འཐབ་ནི་ཨིན་པས། ཏེ་ལྷན་རྒྱས་གཞུང་ཚོགས་ཀྱིས་ལྷན་ཁག་དེ་ལུ་དབྱེ་ཞིབ་འགོ་འདྲེན་འཐབ་དགོ་པའི་བཀོད་རྒྱ་བྱིན་ཡོདཔ་ཨིན་པས། ཏེ་ན་ཧིང་འོས་འབབ་ཀྱི་ལྟ་ཞིབ་འགོ་འདྲེན་འཐབ་པའི་སྐབས་ས་གནས་དེ་ཚུ་ནང་ལུ་གནམ་གྲུ་ཐང་ཆགས་ནི་གི་འོས་འབབ་ཡོད་པའི་ངོས་འཛིན་འབད་དེ་འདུག། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་འོས་འབབ་ཀྱི་ལྟ་ཞིབ་འབད་སའི་སྐབས་ས་ཆ་དང་གནས་སྟངས་གནམ་གཤིས་གནས་སྟངས་དེ་ལས་གནམ་གྲུ་འཕུར་འགྲུལ་དང་འབྲེལ་བའི་གནས་སྟངས་ཚུ་དབྱེ་ཞིབ་འབད་ཡི་ཟེར་ཨིན་པས། ཏེ་ལྷན་ཁག་གིས་བསམ་གྲུབ་ལྗོངས་མཁར་དང་མོང་སྒར་དར་དཀར་ན་དང་བཀྲ་ཤིས་སྒང་དེ་ལས་གཞལམ་སྒང་ལུ་འོས་འབབ་ཀྱི་ལྟ་ཞིབ་ཚུ་འགོ་འདྲེན་འཐབ་པའི་ཤུལ་འོད་གསལ་རྩེ་དང་བསམ་རྩེ་གི་ས་གནས་གཉིས་འདི་གདམ་ཁ་རྐྱབ་སྟེ་ཡོདཔ་ཨིན་པས། ཏེ་ཚོགས་ཁང་ནང་བཀྲ་ཤིས་གཡང་རྩེ་ཁམས་དྭངས་རབ་འབྱམས་ཀྱི་འཐུས་མི་གིས་སྣུམ་འཁོར་གོ་མ་ཁྲིད་གནམ་གྲུ་ཐང་འདི་ཚུ་གིས་མི་མང་ལུ་ཕན་ཐོགས་ག་ཟེར་བའི་དྲི་བ་ཞུ་ཡི། ཏེ་ཁོ་གིས་ཞུ་མི་ནང་ད་རེས་ཡོད་མི་སྤ་རོ་གནམ་གྲུ་ཐང་དང་གཞན་མི་ནང་འཁོད་ཀྱི་གནམ་གྲུ་ཐང་ཚུ་ནང་ལས་གཞུང་ལུ་ཕོ་ཚོད་དཔག་སྟེ་ཡོད་མི་འོང་འབབ་ཚུ་བཟོ་མ་ཚུགས་པར་ཡོད་ཟེར་ཨིན་པས། དེ་ལུ་བློན་ཆེན་གྱིས་ཡང་ད་རེས་ཡོད་མི་གནམ་གྲུ་ཐང་ཚུ་མ་རྩ་བཏང་མི་དང་ཕྱད་པ་ཅིན་ཁེབ་ས་དེ་ཅིག་ར་མིན་ནུག་ཟེར་ཞུ་ཡི། ཨིན་རུང་བློན་ཆེན་གྱིས་ཞུ་མི་ནང་མཇུག་ལས་མཇུག་ཚུ་མ་རྩ་བཙུགས་མི་བ་ལྷག་སྦེ་ཕན་ཐོགས་ཟེར་ཨིན་པས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལྷན་ཁག་གིས་ཟད་འགྲོའི་ཁེ་ཕན་དང་དབྱེ་ཞིབ་དང་གཞན་མི་འོས་འབབ་ཀྱི་ལྟ་ཞིབ་ཚུ་འགོ་འདྲེན་འཐབ་ཚར་ཞིནམ་ལས་གནམ་གྲུ་ཐང་ཚུ་རྐྱབ་ནི་འགོ་བཙུགས་འོང་ཟེར་ཨིན་པས། ཏེ་དེ་དང་གཅིག་ཁར་ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་བཏང་ནི་དང་གོང་འཕེལ་འདྲ་མཉམ་གྱི་དོན་ལུ་གཞུང་གི་ཡན་ལག་གི་གནམ་གྲུ་ཐང་དེ་ཡང་རྒྱ་སྐྱེད་བཏང་ནི་གི་ཐབས་ལམ་ཚུ་བལྟ་འོང་ཟེར་ཨིན་པས། རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་བཏང་མི་ལེ་ཤ་ཐོན་དོ་ཡོད་མི་དང་བསྟུན་གཞུང་གིས་རྒྱལ་ཁབ་ཀྱི་ས་གནས་ཐེམ་ཐེབས་ཁ་ལས་ཕར་འཕྲུལ་ཐོག་བཅའ་བཟོ་འབད་ས་ཚུ་མང་སུ་སྦེ་བཙུགས་ནི་གི་ལས་འགུལ་ཡོདཔ་སྦེ་གསལ་བསྒྲགས་འབད་ཡི། དེ་ཡང་རྩིས་ཕབ་པ་ཅིན་སྤྱི་ལོ་2021ལས་གོ་མ་ཁྲིད་སྤྱི་ལོ་2030ལས་གློག་ཤུགས་ཀྱི་སྣུམ་འཁོར་15ལུ་འཕྲུལ་ཐོག་བཅའ་བཟོ་འབད་ས་རེ་ཡོདཔ་སྦེ་བཟོ་ནི་གི་རྩིས་ཨིན་པས། ཏེ་དེ་སྦེ་ལས་འགུལ་སྒྲིག་མི་དེ་གིས་རྒྱལ་ཁབ་ནང་གློག་ཤུགས་ཀྱི་གཞི་རྟེན་ཐོན་སྐྱེད་རྒྱ་སྐྱེད་འབད་ནི་དང་བཙོག་རླུང་མར་ཕབ་འབད་ནི་གི་རྒྱལ་ཡོངས་ཀྱི་ཐབས་ཇུས་ཡོད་མི་གི་ཆ་ཤས་ཅིག་ཨིན་པས། དེ་སྦེ་ལས་འགུལ་ཡོད་པའི་སྐོར་ལས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ད་རེས་རྒྱལ་ཡོངས་ཚོགས་སྡེ་གི་གྲོས་བསྡུར་ལས་རིམ་ནང་ཞུ་ཡི། ཏེ་དེ་ཡང་20རྩེ་ཕུད་ཀྱི་འཐུས་མི་གིས་རྒྱལ་ཁབ་ནང་འཕྲུལ་གཏོར་བསྐྱར་གསོ་འབད་ས་ཉུང་སུ་ཅིག་ལས་བརྒལ་མེད་པའི་ནང་ལས་རྫོང་ཁག་གི་ཁྲོམ་དང་གཞུང་ལམ་དག་འདི་དག་པ་ཅིག་ལས་བརྒལ་མེདཔ་མ་ཚད་ཡོད་མི་ཚུ་ཡང་ལེགས་ཤོམ་སྦེ་ལཱ་འབད་མ་བཏུབ་པར་འདུག་ཟེར་བའི་དྲི་བ་ཞུ་མི་ལུ་ལན་སྦེ་ཞུ་ཡོདཔ་ཨིན་པས། ཏེ་ད་རེས་རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་700ལྷགཔ་ཅིག་ཐོ་བཀོད་འབད་དེ་འདུག། ཨིན་རུང་ད་རེས་རྒྱལ་ཁབ་ནང་འཕྲུལ་གཏོར་བསྐྱར་གསོ་འབད་ས་75རྐྱངམ་ཅིག་ཡོདཔ་ད་དེ་ཚུ་མང་ཤོས་ཅིག་ར་ནུབ་ཕྱོགས་ཀྱི་ས་གནས་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་ཡོདཔ་ཨིན་པས། ཏེ་འཐུས་མི་དང་འཁྲིལ་བ་ཅིན་ད་རེས་ཡོད་པའི་འཕྲུལ་གཏོར་བསྐྱར་གསོ་འབད་ས་བཞི་མེདཔ་ཐལ་སོ་ནུག་ཟེར་ཨིནམ་ད་ལ་ལུ་ཅིག་གློག་ཤུགས་ཀྱི་སྣུམ་འཁོར་གསརཔ་ཐོན་མི་ཚུ་གིས་ལག་ལེན་འཐབ་མི་བཏུབ་པས་ཟེར་ཞུ་ཡི། དེ་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ངོས་ལེན་ཡོདཔ་སྦེ་ཞུ་ཡོདཔ་ད་འཕྲུལ་གཏོར་བསྐྱར་གསོ་འབད་ས་བཟོ་སྐྲུན་དང་ཉམས་བཅོས་ཀྱི་ལཱ་དེ་ལས་བདག་དབང་གི་འགན་ཁུར་ཧྲིལ་བུམ་འབྲུག་གློག་མེ་ལས་འཛིན་ལུ་སྤྲོད་འོང་ཟེར་ཞུ་ཡི། ཏེ་བློན་པོ་གིས་ཞུ་མི་ནང་ལཱ་དེ་གི་དོན་ལུ་དངུལ་རྩིས་ལྷན་ཁག་གིས་མ་དངུལ་གྱི་རྒྱབ་སྐྱོར་འབད་འོང་ཟེར་ཨིན་པས། ད་རུང་བློན་པོ་གིས་ཞུ་མི་ནང་ལཱ་དེ་ཚུ་དུས་ཅི་ར་འགོ་བཙུགས་ཆོགཔ་སྦེ་ཡོད་ཟེར་ཨིནམ་ད་རྫོང་ཁག་ག་ར་ནང་ར་འཕྲུལ་གཏོར་བསྐྱར་གསོ་འབད་ས་འདྲན་འདྲ་སྦེ་འོང་ནི་གི་དོན་ལས་ས་གོ་ཚུ་གདམ་ཁ་རྐྱབ་འོང་ཟེར་ཨིན་པས། ལོ་ངོ་བཅུ་ཕྲག་ལས་བཅད་དེ་དར་དཀར་ན་རྫོང་ཁག་གཙང་ཁ་རྒེད་འོག་བ་སྦིས་ཐང་གཡུས་ཚན་གྱི་མི་སེར་ཚུ་ལུ་འཐུང་ཆུ་མ་ལངམ་པར་དཀའ་ངལ་ཐོན་ཐོན་ས་ར་ཡོདཔ་ད་དེ་ལས་བརྟེན་དུས་རྒྱུན་གྱི་ལཱ་ཚུ་འབདཝ་ད་ལུ་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་པས། ཏེ་མི་སེར་ཚུ་གིས་འབད་བ་ཅིན་མི་རློབས་ཡར་སེང་འགྱོ་མི་དང་བསྟུན་ད་རེས་ཡོད་མི་ཆུའི་རྐ་འདི་སྐམ་མི་འགྱོ་ག་མནོ་བའི་ཚ་གྱང་ཡང་ཡོདཔ་ལས་རྒེད་འོག་བདག་སྐྱོང་གི་ཐབས་ལམ་ཚུ་ག་དེ་མགྱོགས་མགྱོགས་བཏོན་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ཨིན་པས། ཏེ་མི་སེར་ཚུ་གིས་ཆུ་འདི་ཇ་རྫི་ནང་བསགས་བཞག་དོ་ཡོདཔ་ད་ལ་ལུ་ཅིག་གིས་འཐུང་ཆུ་མེད་པའི་སྐབས་ཆར་ཆུ་བསལ་ཏེ་འཐུང་དོ་ཡོདཔ་ཨིན་པས། ཏེ་འཐུང་ཆུ་མ་ལངམ་པའི་སྒང་ལས་ཆར་ཆུ་ལུ་བརྟེན་དགོཔ་ལས་དུས་ཅི་ཆརཔ་ཧ་སོ་ཅིག་སྦེ་རྐྱབ་མི་དེ་གིས་གནས་སྐབས་ཀྱི་དོན་ལུ་ཕན་ཐོགས་ཏེ་ཡོདཔ་ཨིན་པས། ཏེ་ལོ་ངོ་བཅུ་ཕྲག་གཉིས་དེ་ཅིག་གི་ཧེ་མ་ལས་རྐྱབ་ཡོད་མི་ད་ལྟོ་གི་ཆུའི་རྐ་འདི་ཉམས་བཅོས་དུམ་གྲ་རེ་འབད་དེ་ར་ཡོད་རུང་ས་གནས་དེ་ཁར་གཞིས་ཆགས་མི་ཡར་སེང་འགྱོ་མི་དང་བསྟུན་ཆུའི་རྐ་འདི་སྐམ་དོ་ཡོདཔ་ལས་འཐུང་ཆུ་ཚུ་ལངམ་སྦེ་མི་ཐོབ་པར་འདུག་ཟེར་ཨིན་པས། ཏེ་ཆུ་ལངམ་སྦེ་མེད་ནི་དེ་གིས་བཞེས་སྒོ་འབད་ནི་དང་གཙང་སྦྲ་ཚུ་ཡང་སྟོན་མི་ཚུགས་པས་ཟེར་བཤད་ཅི། ཏེ་མི་ཚུ་གིས་བཤད་མི་ནང་ཁོང་ཆ་ཁྱབ་ཚོད་བསྲེ་དང་ཤིང་འབྲས་ཀྱི་ལཱ་རྒྱ་སྦོམ་སྦེ་འབད་ནི་ནང་ལུ་དང་འདོད་ཡོད་དེ་ར་འབད་རུང་ཆུ་ལངམ་སྦེ་མེདཔ་ལས་བརྟེན་ལཱ་འདི་ཚུ་འབད་མི་ཚུགས་པས་ཟེར་ཨིན་པས། ཏེ་ད་རེས་ཁོང་ཆ་ཁྱབ་ཀྱིས་ཚོད་བསྲེ་ཚུ་ཁོང་ར་ལངམ་ཅིག་གི་ལཱ་འབདཝ་ཨིན་པས། ཏེ་གཙང་ཁ་རྒཔོ་གིས་བཤད་མི་ནང་དཀའ་ངལ་འདི་སེལ་ནི་གི་དོན་ལུ་འཐུང་ཆུ་བརྟན་ཏོག་ཏོ་ཅིག་བཟོ་ནི་གི་ལཱ་ཚུ་མགྱོགས་པ་ར་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་པས། ཏེ་ལཱ་འདི་མཇུག་ལས་མཇུག་མ་བསྡུ་ཚུན་ཚོད་ཀྱི་ནང་འཁོད་ས་གནས་དེ་ཁར་གྱི་མི་སེར་ཚུ་འཐུང་ཆུ་མ་ལངམ་པའི་དཀའ་ངལ་ཐོན་ཐོན་ས་ར་སྡོད་དགོ་ནི་ཨིན་པས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་པའི་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་ཁ་ཐུག་ལུ་གསོལ་ཐབ་བྱོན་གནང་ཡི། འབྲུག་ལས་ཕྱི་རྒྱལ་ཁབ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ར་ཡར་སེང་འགྱོ་སྟེ་ཡོདཔ་ཨིན་པས། རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་བཏང་མི་ལེ་ཤ་ཐོན་དོ་ཡོད་མི་དང་བསྟུན་གཞུང་གིས་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་འཕྲུལ་གཏོར་བསྐྱར་གསོ་འབད་ས་ཚུ་མང་སུ་བཙུགས་ནི་གི་ལཱ་འགོ་ཡོདཔ་སྦེ་གསལ་བསྒྲགས་འབད་ཡི། ད་འཕྲོ་མཐུད་དེ་གི་སྦེ་ར་གནམ་བཟང་ངན་གྱི་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུའི་ཆུ་ཚོད་9གི་གནས་ཚུལ་དང་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་དེ་ཡོད་པའི་རྒྱལ་ཁབ་ནང་འཁོད་ཀྱི་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་གསན་ཚར་ཡི་ཟེར་ཞུ་ནི། དེ་གི་ཤུལ་ལས་ར་ཁག་ཆེ་བའི་ཁྱབ་བསྒྲགས་འདི་ཚུ་གསན་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ཚང་ལ་གནས་ཚུལ་ཞུན་དག་པ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་5པའི་སྤྱི་ཚེས་29ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཏེ་ཕྱིར་བསལ་གྲུབ་མིའི་མིང་ཐོ་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཡོངས་འབྲེལ་མི་སྡེ་བརྡ་བརྒྱུད་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་བརྒྱུད་དེ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་ཨིན་པས། ཏེ་བཅའ་ཡིག་དང་སྒྲིག་གཞི་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ནི་ཨིན་པས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་ཐོ་བཀོད་ཡོད་པའི་ལས་སྡེ་དང་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་ཨིན་པས། ཏེ་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ཅིན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོགས་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་དགོ་ཟེར་ཨིན་པས། ཏེ་ཁ་གསལ་གྱི་དོན་ལུ་ཀླད་ཀོར་2332873དང་33་788དེ་ལས་33་7887དང་ཡང་ཅིན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། ལགས་སོ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་ཁག་ཆེ་བའི་ཁྱབ་བསྒྲགས་འདི་ཚུ་དེམ་ཅིག་སྦེ་གསན་ཚར་ཡི་ཟེར་ཞུ་ནི། ཏེ་ད་ཅི་ཁ་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུའི་ཆུ་ཚོད་8དང་སྐར་མ་16ལང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ང་བཅས་རྒྱང་བསྒྲགས་ཀྱི་ལས་རིམ་འདི་ཚུ་ཐུགས་སྤྲོ་བའི་སྒོ་ལས་གསན་ཏེ་ར་བཞུགས་དོ་འོང་མནོ་བའི་རེ་བ་ཡོད་ཟེར་ཞུ་དོ། ཏེ་ད་ཅི་ཁ་ལུ་ཏེ་ཆུ་ཚོད་8དང་སྐར་མ་20ལུ་བཟུམ་ཅིག་འབད་བ་ཅིན་པ་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ནངས་པ་གནངས་ཚེ་གཞི་རྩའི་ཉིནམ་གསུམ་གྱི་གཟའ་སྐར་ཚུ་ལྷག་སྟེ་གི་སྦེ་ཕུལ་འོང་། ཏེ་དེ་རིམ་ལུ་དུས་ཡུན་སྐར་མ་3ལྷགཔ་ཅིག་ཡོདཔ་ལས་བརྟེན་ཏེ་གི་སྦེ་ལུང་བསྟན་ཀརྨ་དབང་ཕྱུག་གིས་ཐོན་ཏེ་ཡོད་པའི་གླུ་གཞས་སྐར་མ་བདུན་ཟེར་མི་འདི་ཕུལ་དོ། ཏེ་ད་སྐར་མ་བདུན་ཟེར་མི་འདི་ག་ཅི་བཟུམ་ཅིག་ལུ་གོ་ནི་ཨིན་ན་གླུ་གཞས་འདི་གི་ཐོག་ལས་ཉན་ད་གེ་ཟེར་ཞུ་དོ་ལགས། ལགས་སོ་ལགས། ད་ལྟོ་གི་མཉེན་ཆས་འདི་དང་གཅིག་ཁར་ལུ་དཔའ་རིས་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ནངས་པ་ནངས་ཚེ་གཞེས་ཚེས་ཉིནམ་གསུམ་གྱི་གཟའ་སྐར་ཚུ་ལྷག་སྟེ་ཕུལ་གེ། ནངས་པ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་4པའི་ཚེས་1 གཟའ་ཕུརཔ་སྐར་མ་སྣར་མ་ཉིམ་ཤིང་བྱ་དང་རྟེན་འབྲེལ་སྐྱེམ་ཆེ་དེ་བཟུམ་སྦེ་འཕྲོད་སྦྱོར་ས་རླུང་འཕྲོད་པ་ཨིན་པས་ཟེར་ཞུ་ནི། ཏེ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཚུ་ཕུལ་ནི་ཙམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཆག་སྒོ་བཅམ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐྱོན་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དེ་བཟུམ་སྦེ་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་དྲོ་པའི་ཆུ་ཚོད་8ལས་10ཚུན་དུས་ཚོད་བཟང་པས། བགེགས་ཀྱི་རྒྱུ་ལམ་འདི་ལྷོ་ཁ་ཐུག་ལུ་དང་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཡང་ཆ་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་བུམ་པ་གང་བའི་ཕྱོགས་འདི་བྱང་དང་ཡར་འཕེལ་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ཏེ་གནངས་ཚེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་4པའི་ཚེས་2གཟའ་པ་སངས་སྐར་མ་མགོ་ཉིམ་མེ་ཁྱི་དང་རྟེན་འབྲེལ་རེ་བ་དེ་བཟུམ་སྦེ་འཕྲོད་སྦྱོར་ས་རླུང་འཕྲོད་པ་ཨིན་པས་ཟེར་ཞུ་ནི། ཏེ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཚུ་ཕུལ་ནི་ཙམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཆག་སྒོ་བཅམ་ནི་གོ་གནས་གསརཔ་བསྐྱོན་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་བཅམ་ནི་རྟེན་འབྲེལ་བརྩི་ནི་དང་ཁྱིམ་ཐོག་བཀབ་ནི་ལེགས་པའི་རྟེན་འབྲེལ་འབད་ནི་དང་སྒོ་མེ་ཞབས་ས་བཅར་ནི་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་ཨ་ལུ་གསརཔ་གསར་སྐྱེས་ཕྱི་ཁར་བཏོན་ནི་དེ་ལས་རྩོད་དོན་འབད་ནི་ཚུ་མི་བཏུབ་པས། དྲོ་པའི་ཆུ་ཚོད་7ལས་10ཚུན་དུས་ཚོད་བཟང་པས། བགེགས་ཀྱི་རྒྱུ་ལམ་འདི་བྱང་ཁ་ཐུག་ལུ་དང་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་ཁ་ཐུག་ལུ་དང་ཡང་ཆ་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་བུམ་པ་གང་བའི་ཕྱོགས་འདི་བྱང་དང་ཡར་འཕེལ་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ཏེ་ཉིནམ་གསུམ་གྱི་གཟའ་སྐར་ཚུ་གི་གྲས་ལས་མཇུག་ར་གཞེས་ཚེས་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་4པའི་ཚེས་4གཟའ་སྤེནམ་སྐར་མ་ལག་ཉིམ་ས་ཕག་དང་རྟེན་འབྲེལ་འཚོ་བ་དེ་བཟུམ་སྦེ་འཕྲོད་སྦྱོར་ས་ཆུ་འཕྲོད་པ་ཨིན་པས་ཟེར་ཞུ་ནི་ལགས། ཏེ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཆག་སྒོ་བཅམ་ནི་གོ་གནས་གསརཔ་བསྐྱོན་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་བཅམ་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ལོ་ན་ཕོགཔ་ལས་སྒྲིབ་བཅོས་གཟབ་གནང་དགོཔ་འདུག་ཟེར་ཞུ་ནི། དེ་བཞིན་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཚུ་ཕྱིར་ཚོང་འཐབ་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། དྲོ་པའི་ཆུ་ཚོད་9ལས་11ཚུན་དུས་ཚོད་བཟང་པས། བགེགས་ཀྱི་རྒྱུ་ལམ་འདི་ཤར་ཁ་ཐུག་ལུ་དང་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་ཡང་ཆ་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་བུམ་པ་གང་བའི་ཕྱོགས་འདི་བྱང་དང་ཡར་འཕེལ་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ལགས་སོ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་དཔའ་རིས་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ནངས་པ་གནངས་ཚེ་གཞེས་ཚེས་ཉིནམ་གསུམ་གྱི་གཟའ་སྐར་ཚུ་དེམ་ཅིག་སྦེ་ལྷག་སྟེ་ཕུལ་ཚར་ཡི་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་རྟེན་འབྲེལ་ལུ་མངའ་བརྙེས་ཟེར་དོ་བཟུམ་སྦེ་ལཱ་དང་བྱ་བ་ག་ཅི་ར་འབད་དེ་འབད་ཟེར་ཅི་རུང་ཏེ་གྲུབ་འབྲས་ཅན་ཅིག་དང་མཐའ་འཁྱོལ་ཅན་ཅིག་འགྱོ་དགོཔ་འདྲཝ་ཅིག་འབད་བ་ཅིན་ད་ཁག་ཆེ་ཤོས་ཅིག་འདི་ད་གཟའ་སྐར་འདི་ཚུ་བལྟ་དགོཔ་འདི་ག་དེ་སྦེ་གལ་ཆེ་བས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ཀྱི་གཟའ་སྐར་འདི་ལས་བརྟེན་ཏེ་གིས་སྦེ་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ཀྱིས་ཏེ་ད་རང་རང་སོ་སོ་གི་དུས་རྒྱུན་གྱི་བྱ་བའི་ལཱ་བརྩམ་ནི་ནང་ལུ་ཕན་ཐོགས་ཐོགས་འོང་ནིའི་རེ་བ་ཡོད་ཟེར་ཞུ་དོ་ལགས། ཏེ་དེ་དང་གཅིག་ཁར་ལུ་ལཱ་དང་བྱ་བ་ག་ཅི་ར་འབད་དེ་འབད་ཟེར་ཅི་རུང་གྲུབ་འབྲས་ཅན་ཅིག་དང་མཐའ་འཁྱོལ་ཅན་ཅིག་འགྱོ་འགྱོ་འོང་ནིའི་རེ་བ་ཡོད། ཏེ་ཆུ་ཚོད་8དང་སྐར་མ་30ལུ་བཟུམ་ཅིག་འབད་བ་ཅིན་གླུ་གཞས་གོང་འཕེལ་གྱི་ལས་རིམ་འདི་གསན་ཚུགས་ཟེར་ཞུ་དོ། ཏེ་གླུ་གཞས་གོང་འཕེལ་གྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་སྐད་ཅིག་མི་ཅིག་ཅིག་ཨིན་མི་ད་ཀྲོང་གསར་ནུབ་བི་ལས་ཨམ་ལེ་མོ་གིས་སྦེ་ད་ཤིང་བྱི་རུ་ཤིང་གཅིག་བྱི་རུ་ཟེར་མི་གི་གླུ་གཞས་འདི་གི་ཁུངས་དང་དགོས་པ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དྲི་ལན་གྱི་ལས་རིམ་ཚུ་འཕྲོ་མཐུད་དེ་གིས་སྦེ་ར་སྤྲོ་བའི་གི་སྒོ་ལས་གསན་ཚུགས་ཟེར་ཞུ་དོ། དེ་རིམ་པ་ལུ་དུས་ཡུན་སྐར་མ་4ལྷག་ཙམ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཐུགས་སྤྲོ་བའི་གི་གླུ་གཞས་ཅིག་ཕུལ་གེ་ཟེར་ཞུ་གེ་ལགས། གླུ་གཞས་ཚུ་གི་གྲས་ལས་ཕུན་ཚོགས་དབང་འདུས་ཀྱིས་ཐོན་ཏེ་ཡོད་པའི་གླུ་གཞས་ཁྱོད་ཀྱིས་ཤེས་ཟེར་མི་འདི་ཕུལ་དོ། ད་ཁོ་གི་སྐོར་ལས་ད་བུམོ་འདི་གིས་ག་དེམ་ཅིག་ཤེསཔ་ཨིན་ན་གླུ་གཞས་འདི་གི་ཐོག་ལས་ཉན་བལྟ་གེ་ཟེར་ཞུ་དོ་ལགས། དང་ང་ད་རེས་སྟབས་ལེགས་ཏེ་འོང་གི་ཆེ་ཆེ་མེན། མི་ཚེ་གྲངས་མེད་པའི་སྨོན་ལམ་ལས་ཆེ་ཆེ་པའི། ཁྱོད་ང་ལུ་དགའ་བའི་རྣམ་འགྱུར་ལེ་ཤ་སྟོན་ཚུགས་ད། ཁྱོད་ག་ལས་བརྩེ་མོ་ང་ལུ་དགའ་ཟེར་སླབ་ནི་ལུ། ཁྱོད་ང་ལུ་གསོན་རུང་མི་ཚུགས་འདི་ཁྱོད་ཀྱིས་ཤེས། ཁྱོད་ང་མེད་པར་རྩ་ལས་མི་ཆགས་ཁྱོད་ཀྱིས་ཤེས། ང་མེད་པའི་ན་ཟུག་མྱོང་མི་ཚུགས་ཁྱོད་ཀྱིས་ཤེས། ཁྱོད་ག་ལས་བརྩེ་མོ་ང་ལུ་དགའ་ཟེར་སླབ་ནི་ལུ། ང་ལུ་དགའ་བའི་ལོ་རྒྱུས་ཨའི་ཤེས་དགོངས་འདི་ད་ལྟོ་ཨིན། ང་དང་བཟའ་མི་གུ་ར་ཨའི་སྐྱབས་དགོངས་འདི་ད་ལྟོ་ཨིན། ང་ཁྱོད་ཀྱི་ཨིན་ཟེར་དཔའ་ཉམས་